རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་ཏེ་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་དང་ཏེ་ད་རིས་སྔ་སེར་འབུལ་བ་ཕུལ་བའི་གི་ཉིནམ་ལུ་བཀྲ་ཤིས་བདེ་ལེགས་ཞུ་ནི། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ཏེ་སྔ་སེར་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་ལུ་ཏེ་བཀྲ་ཤིས་ལེགས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་ཚོགས་ཆེན་དང་དབང་འདུས་ཀྱི་སྐུ་དྲུང་ཤར་ཏེ་དེ་ལས་སྤ་རོ་གི་སྐུ་དྲུང་སྤ་རོ་ཚུ་ཨིན་མས། ཐིམ་ཕུག་སྨད་དབང་ལས་སྐྱེས་ལོ་49་ལང་མི་ཧོ་རྡོ་འདི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9་ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37་ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7་ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་སྐུ་འབག་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་བུ་ཁ་ལས་སྐྱེས་ལོ་42་ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུ་སྔར་སྲོལ་འབུལ་བ་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ཏེ་ས་ཁྲ་གི་ཁ་གསལ་སྙན་ཞུ་ཚུ་བཟོ་ཚར་ཏེ་ཕྱི་འབྲེལ་དང་ཏེ་སྤྱི་ཚོགས་ལྷན་ཁག་ལུ་ཕུལ་ཡོད་མི་འདི་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། དེ་ས་དཔོན་གྱིས་ཏེ་གསོ་བའི་བློན་པོ་གིས་ཏེ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ཡི། ཏེ་སྨན་ཁང་རྐྱབ་ནི་གི་ལས་འགུལ་གྱི་དོན་ལུ་ཏེ་མ་དངུལ་གྲོས་འཆར་འདི་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་མས། ཏེ་ད་རུང་གསོ་བའི་བློན་པོ་གིས་གསུངས་མི་ནང་ཏེ་སྨན་ཁང་གསརཔ་འདི་ནང་སྐྱེ་ལྡན་དང་མཐུན་པའི་གི་ཏེ་མཐུན་རྐྱེན་ཚུ་བཙུགས་ཏེ་རྐྱབ་འོང་ཟེར་མས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་གི་སྨན་ཁང་རྐྱབ་ནི་འདི་ད་རེས་གཞུང་གི་ཁས་བླངས་ཚུ་གི་གྲས་ལས་ཏེ་གཅིག་ཨིནམ་ད་སྨན་ཁང་འདི་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་འདི་ཚངམ་སྦེ་ཐོབ་མ་ཚུགས་མི་འདི་བྱིན་ཚུགས་པའི་རེ་བ་ཡོདཔ་ཨིན་མས། We are really gearing towards making green hospital ལགས། ཨ་ནི་sustainable design གི་concept ལགས། Bringing in solar panels, generating on-site electricity, making it sustainable. ད་ལྟོ་ང་བཅས་we have started a small initiation with both Mongar and JDW right now. ཏེ་ང་བཅས་COVID གི་time ནང་ལུ་ང་བཅས་ར་ག་ར་གིས་མཁྱེན་ལགས། oxygen གི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་oxygen ག་དེམ་ཅིག་ང་བཅས་གནམ་མེད་ས་མེད་stock up འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས་the lesson we have learned is that ང་བཅས་ར་sustainable དགོ་པས་ཟེར། So ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་oxygen plant འགོ་བཙུགས་དོ་ལགས། བློན་ཆེན་གྱིས་གཟའ་སྤེནམ་གི་ཚེ་ཏེ་བརྡ་བརྒྱུད་ཚུ་དང་ཕྱད་པའི་སྐབས་ཏེ་རྒྱལ་ཁབ་ནང་སློབ་དཔོན་མ་ལངམ་པའི་གི་དཀའ་ངལ་ཡོད་པའི་ཁར་དེ་ནང་ལས་ཏེ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། དེ་གིས་སྦེ་ཏེ་ད་རེས་གཞུང་གི་ཧོངས་ལས་ཏེ་ཁག་འབག་གི་སློབ་དཔོན་ཚུ་གཏན་འཇགས་སློབ་དཔོན་གྱི་གྲངས་སུ་བཙུགས་ནི་གི་ཐབས་ལམ་ཚུ་བལྟ་བའི་བསྒང་ཡོདཔ་སྦེ་གསུངས་ཡི། ད་རུང་བློན་ཆེན་གྱིས་གསུངས་མི་ནང་ཏེ་ཁག་འབག་གི་སློབ་དཔོན་ཚུ་གིས་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ཏེ་ལྕོགས་གྲུབ་ཚུ་སྟོན་དགོ་པའི་ཁར་ཁོང་བ་དྲགཔ་སྦེ་ཏེ་འབད་དགོ་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཏེ་ཚད་གཞི་འདི་ཞི་གཡོགཔ་དགོངས་ཞུ་འབད་མི་དང་ཕྱདཔ་ད་ཉུང་སུ་ཡོད་ཟེར་གསུངས་ཡི། ཨིན་རུང་ཏེ་སློབ་དཔོན་མ་ལངམ་པའི་གི་དཀའ་ངལ་འདི་ཨ་རྟག་བཟུམ་སྦེ་ར་ཁག་འབག་གི་ཏེ་སློབ་དཔོན་ཚུ་བཙུགས་ཏེ་སྦེ་སེལ་དོ་ཡོདཔ་ཨིན་མས། ནམ་བར་རྐྱངམ་ཅིག་fill up འབད་བཞག་སྦེ་ཏེ་quality འདི་hamper ཡར་སོང་པ་ཅིན་ལེགས་ཤོམ་མི་འོང་ནི་མས་ཟེར་གྱི་ཚ་གྱང་གནམ་མེད་ས་མེད་ཡོད། But of course, shortage གནམ་མེད་ས་མེད་ཡོད། So last week, I met the education ministry executives with under new leadership, They are also working on the holistic workup of the number of teachers required. Overall ག་དེམ་ཅིག་དགོ་ག། Under that, subject wise སྦེ་ག་དེམ་ཅིག་དགོ་ག། ཨ་ནི་ག་ར་ཁོང་གིས་ད་exhaustive exercise ཅིག་འབད་གནང་ཟེར་ང་དེ་སྦེ་ཞུ་ཡི་ཞུ་ནི་སྦེ། Glenn, I was sharing with them that we will negotiate with RCSC to allow Ministry of Education to employ. སྤ་རོ་དུབ་ཤར་རི་རྒེད་འོག་ནང་ལུ་ཏེ་སོ་ནམ་འཕྲུལ་ཆས་ལས་འཛིན་གྱི་སོ་ནམ་ལཱ་གི་ཏེ་ལས་འགུལ་འདི་ནང་ལས་ད་རིས་དགུན་ལུ་ཏེ་མེ་ཏོག་ཀོ་བི་ཀེ་ཇི་6000་དེ་ཅིག་བཏོན་ཚུགས་པའི་དམིགས་གཏད་བསྐྱེད་དེ་འདུག། ཏེ་ལས་འཛིན་འདི་གི་འགོ་དཔོན་ཚུ་གིས་སླབ་མི་ནང་ད་རིས་དགུན་ཏེ་གནམ་བསིལ་དྲགས་ཡོད་དེ་འབད་རུང་ཏེ་ཁོང་གིས་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ཆེམ་ཚུ་ཡང་ཚོད་བསྲེ་མ་ཐོན་པའི་དུས་ཚོད་ཁར་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་ཡོདཔ་ཨིན་མས། སྔོ་ཚལ་ཤེལ་ཆེམ་འདི་འཐུས་མི་གསུམ་གྱིས་བལྟ་དོ་ཡོདཔ་ད་ད་རིས་ཁོང་ཆ་ཁྱབ་མེ་ཏོག་ཀོ་བི་ཚུ་བསྡུ་བའི་བསྒང་ར་འདུག། ཏེ་སྔོ་ཚལ་ཤེལ་ཆེམ་འདི་ནང་ད་རིས་ནངས་པ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་འདི་སྤྱི་ཟླ་གསུམ་པ་ཚུན་ཚོད་ལང་ཚུགས་པའི་རེ་བ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀེ་ཇི་འབད་བ་ཅིན་190་དེ་ཅིག་བཙོང་ཡི་ཟེར་ཞུ་ནི་ཨིན་ལགས། ད་ག་ར་ཨ་ནི་ཊོ་ཊལ་ཡིལཌ་གི་ཊར་གེཊ་ཞུ་བ་ཅིན་ད་ཡོདཔ་ཅིག་5-6་ཊོན་དེ་ཅིག་ནང་ལས་ཐོན་དགོཔ་ཨིན་པ་ལགས། ཊ་རའི་ཡལ་བཟུམ་ཅིག་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ན་ཧིང་འབདན་ལམ་འབདན་ད་བཙུགས་ཡི། ད་དུས་ཅི་འབདན་ང་བཅས་ཀྱིས་མེ་ཏོག་ཀོ་བི་ནམ་དགུན་ལུ་མེ་ཏོག་ཀོ་བི་བཙུགས། དེ་ལས་ནམ་བྱཱར་ལུ་ལམ་འབདན་ད་བཙུགས་སྦེ། ཏེ་ན་ཧིང་ལས་འགུལ་འདི་ནང་ལས་ལམ་འབདན་ད་ཀེ་ཇི་8000་བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་10000་མ་ལངམ་ཅིག་བཏོན་ཚུགས་ནུག། ལམ་འབདན་ད་ཚུ་ཡང་མང་ཤོས་ཅིག་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་མས། ན་ཧིང་འབད་བ་ཅིན་ང་བཅས་ནཱ་ལས་ལམ་འབདན་ད་བཙོང་སྟེ་ཡོདཔ་ཅིག་9700། Which means་9.7་tons འབད་མི་ཐོན་ཡི་ཟེར་ཞུ་ནི་ལགས། ཨ་ནི་བཙོངམ་ད་ལུ་ང་བཅས་ཀྱིས་ཡོདཔ་ཅིག་འབུམ་དྲུག་དེ་ཅིག་ཏི་རུ་བཟོ་ཚུགསཔ་ཅིག་ཟེར་ཞུ་ནི། ཧོ་ཊེལ་དེ་ཚུ་ནང་ལས་ཕར་and then the vegetable vendors ནང་ལུ་ཨ་ནི་སྦེ་བཙོང་དོ་ཟེར་ཞུ་ནི་ལགས། བཙོང་མ་ཚུགས་ནི་འདི་དཔེ་ར་མི་སྲིད་པ། དེ་འབདཝ་ད་ང་བཅས་ཀྱིས་ཏེ་མི་ནི་མམ་རེཊ་སྦེ་ག་ར་ལུ་ཁྱབ་སྦེ། ཏེ་སོ་ནམ་གྱི་ལས་འགུལ་འདི་ཡང་ད་རིས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་འདོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ཏེ་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་2་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་མཐོང་བའི་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལས་བྱེད་བསྟུན་གྲོས་འབད་ནི་དང་རྒྱུ་ནོར་ཕྱི་ཁར་བརྗེ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་3་ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཏེ་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུའི་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27་ལས་29་ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29་གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་ཉིད་དབང་མོ་ བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་དོ་ཁ་བྱོན་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡི། ན་ཧིང་ཞི་གཡོགཔ་2612ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཨིན་མས། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀལ་དོ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། ཏེ་མི་དབང་མཆོག་བ་ཡན་ཕོ་བྲང་ནང་ལུ་ཕེབས་པའི་སྐབས་ཀུ་ཝེཊ་གི་རྒྱལ་སྲས་ཤེག་མི་ཤཱལ་ཨལ་ཨ་མེད་ཨལ་ཇ་བར་ཨལ་ས་བཱ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་མངའ་ཞབས་མཆོག་གིས་ཀུ་ཝེཊ་གི་མི་དབང་རྒྱལཔོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་མ་དོ་བར་ཀུ་ཝེཊ་ལུ་ཡོད་པའི་འབྲུག་མི་ཚུ་དང་གཅིག་ཁར་ཡང་མཇལ་གནང་ནུག། ཏེ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་དུས་ཅི་གི་ལོ་40འཁོརཝ་ཨིན་མས། ད་རེས་གཱལཕ་རྒྱལ་ཁབ་ཚུ་ནང་འབྲུག་མི་ལཱ་འབད་མི་དང་ཆོས་ལྟ་སྡོད་མི་5300དེ་ཅིག་ཡོད་ས་ལས་3500དེ་ཅིག་ཀུ་ཝེཊ་ལུ་ཡོདཔ་ཨིན་མས། ད་རུང་མི་དབང་མཆོག་གིས་ཀུ་ཝེཊ་ལུ་བཞུགས་པའི་རིང་ཀུ་ཝེཊ་གི་སྐུ་འཁོར་དང་གཞུང་གི་ཆེ་མཐོའི་དཔོན་ཁག་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། ཏེ་ཁ་ཙ་མི་དབང་མངའ་ཞབས་མཆོག་གིས་ཀུ་ཝེཊ་གི་ཧེ་མའི་བློན་ཆེན་ཤེག་ན་སེར་མོ་ཧམ་མད་ཨལ་ཨེ་མད་ཨལ་ས་བཱ་དང་མཇལ་གནང་ནུག། དེ་ལས་ད་རེས་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཞུང་གི་ལས་དོན་ལས་སྡེའི་ཁྲི་འཛིན་ཤེག་ཨག་མེད་མི་ཤཱལ་ཨལ་ཨེ་མད་ཨལ་ས་བཱ་དང་མ་རྩ་གཞི་བཙུགས་ལས་སྡེའི་ཡོངས་ཁྱབ་མདོ་ཆེན་ཤེག་མི་ཤཱལ་ཇ་བེར་ཨལ་ཨེ་མད་ཨལ་ས་བཱ་དང་གཅིག་ཁར་ཡང་མཇལ་གནང་ནུག། ཏེ་མི་དབང་མཆོག་གིས་ཀུ་ཝེཊ་ལུ་གཟིགས་སྐོར་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ཉིནམ་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་འདི་སྤྱི་ཚེས་14གི་ཚེ་གྲོལ་གནང་ནུག། སྒྲུབ་ཆེན་གྲོལཝ་དང་འབྲེལ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་ཆེན་པོ་མཇལ་ཁ་གནང་ཡོདཔ་མ་ཚད་དངོས་གྲུབ་བླང་མཆོད་དང་གཏང་རག་ཚོགས་འཁོར་ཡང་བསྐོར་གནང་ཡོདཔ་ཨིན་མས། སྒྲུབ་ཆེན་འདི་སྐྱབས་རྗེ་མཆོག་གི་དབུ་བཞུགས་ཐོག་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། ཏེ་སྒྲུབ་ཆེན་འདི་ཡང་ང་བཅས་རའི་རྒྱལ་ཁབ་ནང་ནད་ཡམས་ལས་རྒྱལ་ཁ་ཐོབ་པའི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་འདུན་ཡིད་བཞིན་དུ་འགྲུབ་ནི་ལུ་གནང་ཡོདཔ་ཨིན་མས། དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཚོགས་ཡོད་པའི་འབྲུག་དམངས་གཙོའི་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་བཙག་འཐུ་དང་ཚོགས་རྒྱན་བཙུགས་ནིའི་བྱ་རིམ་ཚུ་ནང་ན་གཞོན་ཚུ་མང་སུ་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་མས། ཁོང་ལ་ལུ་ཅིག་གིས་སླབ་མི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ན་གཞོན་ཚུ་ལུ་བཙག་འཐུའི་ཤེས་ཡོན་མང་སུ་སྦེ་བྱིན་དགོ་པས་ཟེར་བཤད་ཅི། ཏེ་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ཉུང་ཤོས་ར་ལོ་18ལས་24གི་བར་ན་འབད་མི་དབྱེ་ཁག་ནང་ལས་ཐོན་ནུག་ཟེར་ཨིན་མས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་16,000ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4དེ་ཅིག་གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མ་གོ་ཡི་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱི་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གྲོས་བསྡུར་འབད་མི་ཚུ་གི་གྲས་ལས་གནད་དོན་གཅིག་འདི་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོཔ་སྦེ་གྲོས་བསྡུར་འབད་ཡི། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་འདི་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལུ་ཆུང་ཀུ་ཨིན་རུང་འདྲ་ཏེ་ནཱ་ལུ་ན་གཞོན་ཨིན་རུང་འདྲ་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ ཏེ་ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་རྟོགས་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་ཚེས་གྲངས་གསལ་བསྒྲགས་མ་འབད་བར་ཡོད་རུང་བཙག་འཐུ་རནམ་ཟླཝ་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་འཐུས་མི་10གིས་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ད་ལྟོ་གི་རྒྱལ་ཡོངས་ཚོགས་འདུའི་ཁྲི་འཛིན་བཀྲ་ཤིས་རྡོ་རྗེ་བརྩིས་ཏེ་གཞན་མི་འཐུས་མི་10གིས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་གྲལ་ཁར་མི་གཏོགས་ཟེར་ཨིན་མས། ཏེ་མི་ཚུ་གིས་ཁྲི་འཛིན་འདི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གྲལ་ཁར་གཏོགས་ནི་ཨིན་མས་ཟེར་བའི་ལོ་རྒྱུས་དར་ཁྱབ་འགྱོ་སྟེ་ཡོད་རུང་ཁྲི་འཛིན་གྱིས་གསུངས་མི་ནང་ད་ལྟོ་ད་ལས་ཕར་གྱི་འཆར་གཞི་ཚུ་གི་ཐད་ཁར་ག་ནི་ཡང་ཐག་བཅད་བཅདཔ་མེད་ཟེར་ཨིན་མས། འཐུས་མི་ལོག་སྟེ་བཅའ་མར་མ་གཏོགས་མི་ཚུ་ཡང་མང་ཤོས་ཅིག་དབུས་ཕྱོགས་རྫོང་ཁག་ཚུ་ནང་ལས་ཨིནམ་ད་དེ་ཡང་བུམ་ཐང་ལས་ཉི་མ་དང་ཧཱ་ལས་ཨོ་རྒྱན་རྣམ་རྒྱལ། གཞལམ་སྒང་ལས་པདྨ་གྲགས་པ། ཐིམ་ཕུག་ལས་ཚེ་དབང་རིག་འཛིན་དང་ཀྲོང་གསར་ལས་བཀྲ་ཤིས་བསམ་གྲུབ། དེ་ལས་བསམ་གྲུབ་ལྗོངས་མཁར་ལས་འཇིགས་མེད་དབང་ཕྱུག་དང་བཀྲ་ཤིས་སྒང་ལས་ལྷ་འབྲུག། དེ་བཟུམ་སྦེ་ལྷུན་རྩེ་ལས་བསྟན་པ་རྡོ་རྗེ་དང་རྩི་རང་ལས་དཱན་ཀུ་མར་སུན་ཝར་ཚུ་ཨིན་མས། དེ་ལས་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོད་མི་ཚུ་ཡང་ཆུ་ཁ་ལས་སངས་རྒྱས་རྡོ་རྗེ་དང་སྤ་རོ་ལས་ཨོ་རྒྱན་ཚེ་རིང་། མོང་སྒར་ལས་བསོད་ནམས་དཔལ་འཛོམས་དང་པདྨ་དགའ་ཚལ་ལས་ཆོས་སྙིང་རྡོ་རྗེ། དེ་ལས་བཀྲ་ཤིས་གཡང་རྩེ་ལས་ཀརྨ་རྒྱལ་མཚན་དང་སྤུ་ན་ཁ་ལས་ལྷ་སྐྱིད་སྒྲོལ་མ། མགར་ས་ལས་རྡོ་རྗེ་མཁའ་འགྲོ་དང་གསར་སྤང་ལས་ཨ་ནནྡ་རའི། དེ་བཟུམ་སྦེ་དར་དཀར་ན་ལས་སུར་ཇ་མན་ཐ་པ་ཚུ་ཨིན་མས། ཏེ་བསམ་རྩེ་ལས་ཏིར་ཐ་མན་རའི་ཡང་ལོག་སྟེ་ར་བཙག་འཐུ་ནང་བཅའ་མར་གཏོགས་ནི་སྦེ་ཡོད་རུང་བཙག་འཐུ་ལྷན་ཚོགས་ཀྱི་ལམ་ལུགས་གསརཔ་དང་འཁྲིལཝ་ད་ཁོ་ལུ་ཟླཝ་དག་པ་ཅིག་གི་ལོ་10གི་ཉམས་མྱོང་མེདཔ་ཨིན་མས། དེ་གིས་སྦེ་ད་རེས་ཁོ་གིས་བཙག་འཐུ་ལྷན་ཚོགས་ལུ་ཞུ་ཡིག་བཙུགས་ཏེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་གྲ་སྒྲིག་ཚུ་འབད་དོ་ཡོདཔ་སྦེ་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་བཙག་འཐུའི་ཤེས་ཡོན་གྱི་སྦྱོང་བརྡར་འགོ་འདྲེན་འཐབ་མི་དེ་མཇུག་བསྡུ་ནུག། དེ་བཟུམ་སྦེ་ད་རེས་ནངས་པ་བཙག་འཐུ་དང་འབྲེལ་བའི་རྩོད་རྙོག་སེལ་ནི་གི་སྦྱོང་བརྡར་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པའི་ནང་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་དེའི་སྒང་དང་འདོད་བསྐྱེད་མི་མི་བརྒྱ་ཀ་ཀོ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། ན་ཧིང་ཞི་གཡོགཔ་2612ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་དེ་ཡང་གཞན་ཧིང་དང་ཕྱདཔ་ད་800ལྷགཔ་ཅིག་གིས་ཐེབས་ཨིན་མས། ད་རུང་ན་ཧིང་ཁས་བླངས་ཀྱི་ཐོག་ལས་དགོངས་ཞུ་འབད་མི་དེ་ཡང་ལོ་10མ་ལངམ་ཅིག་གི་ནང་མཐོ་ཤོས་ཨིན་མས། ཏེ་དགོངས་ཞུ་འབད་དེ་ཡོད་མི་ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60ལྷགཔ་ཅིག་གིས་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནུག། ན་ཧིང་དགོངས་ཞུ་སྟེ་ཡོད་མི་ཞི་གཡོགཔ་ཚུ་གི་གྲས་ལས་712དེ་ཧེ་མ་ལྷན་ཁག་10ཡོད་མི་ཚུ་ནང་ལས་ཨིནམ་ད་གཞན་མི་1900དེ་རྩ་ཁྲིམས་ཅན་གྱི་གཙུག་སྡེ་དང་ཁྲིམས་བཟོ་ལྷན་སྡེ་དེ་ལས་དྲང་ཁྲིམས་ལྷན་སྡེ་དང་རང་སྐྱོང་ལས་སྡེ་ཚུ་ནང་ལས་ཨིན་མས། ཧེ་མའི་ལོ་ཚུ་ནང་ཞི་གཡོག་ནང་ལས་དགོངས་ཞུ་མི་དེ་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2021ལུ་ཞི་གཡོགཔ་1200ལྷགཔ་ཅིག་དང་སྤྱི་ལོ་2021ལུ་1700ལྷགཔ་ཅིག་དགོངས་ཞུ་ནུག། དེ་གི་གྲངས་སུ་གཡོག་ནང་ལས་ཨིན་ཅི་མིན་ཅི་དགོངས་ཞུ་བཅུག་སྟེ་ཡོད་མི་དང་ཁག་འབག་ཚང་ཡོད་མི་ཚེ་འདས་སོང་མི་དང་དམིགས་བསལ་གྱི་དགོངས་ཞུ་ལོ་གྲངས་ཚང་མི་དང་ཁས་བླངས་སྦེ་དགོངས་ཞུ་མི་ཚུ་ཚུདཔ་ཨིན་མས། ན་ཧིང་ལྷན་ཁག་ཚུ་གི་གྲས་ལས་ཞི་གཡོགཔ་དགོངས་ཞུ་མི་མཐོ་ཤོས་ར་སོ་ནམ་དང་ནགས་ཚལ་ལྷན་ཁག་ནང་ལས་199ཐོན་མི་དེ་ཨིན་མས། དེ་ལས་དངུལ་རྩིས་ལྷན་ཁག་ནང་ལས་110ལྷགཔ་ཅིག་དང་གསོ་བའི་ལྷན་ཁག་ནང་ལས་100ལྷགཔ་ཅིག། དེ་གི་འོག་ལས་བསྟན་རྒྱས་ལྷན་ཁག་ནང་ལས་67དགོངས་ཞུ་ཡོདཔ་ཨིན་མས། དེ་དང་གཅིག་ཁར་རྒྱུད་སྡེ་ལྷན་ཁག་དང་ནང་སྲིད་ལྷན་ཁག་ནང་ལས་ཞི་གཡོགཔ་50རེ་དགོངས་ཞུ་འབད་ནུག། དེ་བཟུམ་སྦེ་ཞབས་ཏོག་ལྷན་ཁག་ནང་ལས་41དང་ཤེས་རིག་ལྷན་ཁག་ནང་ལས་37། དེ་ལས་ལས་གཡོག་ལྷན་ཁག་ནང་ལས་32ཡང་དགོངས་ཞུ་ཡོདཔ་ཨིན་མས། ལྷན་ཁག་ཚུ་གི་གྲས་ལས་དགོངས་ཞུ་འབད་མི་ཐོན་མི་མང་ཤོས་ར་ཕྱི་འབྲེལ་ལྷན་ཁག་ནང་ལས་22ཐོན་ནུག། ཨིན་རུང་ར་རྒྱལ་གཞུང་ཞི་གཡོག་ལྷན་ཚོགས་འོག་ལས་ལས་སྡེ་སོ་སོ་སྦེ་འགྱོ་མི་ཚུ་གི་ལས་བྱེདཔ་ཚུ་ཡང་དགོངས་ཞུ་འབད་མི་གི་གནས་ཚུལ་དེ་གོ་བརྡབ་ཡོདཔ་ཨིན། དེ་ཡང་ལས་སྡེ་དེ་ཚུ་ནང་ལས་མི་64དགོངས་ཞུ་འབད་མི་དེ་གིས་ཞི་གཡོགཔ་དགོངས་ཞུ་འབད་མི་ཡོངས་བསྡོམས་ལས་བརྒྱ་ཆ་2ལྷགཔ་ཅིག་ར་ཨིན་མས། ལས་སྡེ་གཞན་ཚུ་ནང་ལས་1900དགོངས་ཞུ་ས་ལས་1100མ་ལངམ་ཅིག་གིས་དགོངས་ཞུའི་ལོ་གྲངས་མ་ཚངམ་ལས་དུས་མིན་དགོངས་ཞུའི་ཁེ་ཕན་ཚུ་མེདཔ་སྦེ་དགོངས་ཞུ་ཡོདཔ་ད་ཁོང་70ལྷགཔ་ཅིག་གིས་དུས་མིན་དགོངས་ཞུའི་ཁེ་ཕན་ཚུ་ལེན་ཏེ་དགོངས་ཞུ་འབད་ནུག། དེ་གུ་ཞི་གཡོགཔ་600ལྷགཔ་ཅིག་གིས་དགོངས་ཞུའི་ལོ་ཚད་ཚང་མི་དང་ཁག་འབག་ཚང་མི་དེ་ལས་ཚེ་འདས་སོང་མི་དང་ལ་ལུ་ཅིག་ཨིན་ཅི་མིན་ཅི་དགོངས་ཞུ་འབད་བཅུག་སྟེ་ཡོདཔ་ཨིན་མས། དེ་ལས་18འདི་བདག་སྐྱོང་གི་གནད་དོན་ལུ་བརྟེན་གཡོག་ནང་ལས་བཏོན་བཏང་ཡོདཔ་ད་ཁོང་ཁལ་གཅིག་གཉིས་ཀྱིས་དམིགས་བསལ་གྱི་དགོངས་ཞུའི་ཁེ་ཕན་དང་སྦྲགས་དགོངས་ཞུ་འབད་ནུག། དེ་དང་གཅིག་ཁར་ལྷན་ཁག་10དང་གཞན་མི་ལས་སྡེ་ཚུ་ནང་ལས་ཞི་གཡོགཔ་651གིས་དམིགས་བསལ་གྱི་ངལ་གསོ་ལེན་ཏེ་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ཞི་གཡོགཔ་800ལྷགཔ་ཅིག་གསརཔ་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལིའི་ལམ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་ལུ་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རེ་ལིའི་ལམ་འདི་བཟོ་ཚར་ས་ལུ་ལོ་གཉིས་དང་གསུམ་དེ་ཅིག་འགོར་འོང་ཟེར་ཨིན་མས། ཏེ་རེ་ལིའི་ལམ་འདི་ཡང་དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གཉིས་ཀྱི་བར་ན་མཐུད་ནི་ཨིནམ་ད་རྒྱལ་ཁབ་ནང་དེ་བཟུམ་མའི་རེ་ལི་གི་ཞབས་ཏོག་འགོ་བཙུགས་ནི་སྦེ་ཡོད་མི་འདི་འགོ་དང་པ་ཅིག་ཨིན་མས། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལི་བཙུགས་ནི་གི་འཆར་གཞི་འདི་འབྲུག་གི་བློན་ཆེན་འགོ་དང་པ་རྒྱ་གར་ལུ་བྱོན་མི་སྐབས་གསུང་གྲོས་གནང་ཡོད་རུང་ནད་ཡམས་ལུ་བརྟེན་ལས་འགུལ་འདི་གི་ལཱ་འགོ་བཙུགས་ནི་ཕྱིས་སོཔ་ཨིན་མས། ཨིན་རུང་ལས་འགུལ་འདི་གི་དོན་ལས་མཉམ་འབྲེལ་བརྟག་ཞིབ་ཀྱི་ལཱ་ཚུ་འཕྲལ་ཁམས་ཅིག་ཁར་མཇུག་བསྡུ་ནུག། ཏེ་ཀི་ལོ་མི་ཊར་57འབད་མི་རེ་ལི་གི་ཞབས་ཏོག་འདི་འགོ་བཙུགས་པའི་སྒང་ལས་རྒྱལ་ཁབ་ནང་ལུ་ཕྱིར་ཚོང་གི་ཐད་ཁར་གོང་འཕེལ་བཏང་ཚུགས་པའི་རེ་བ་ཡོདཔ་ཨིན་མས། ཕྱིར་ཚོང་འབད་ནི་གི་དོན་ལུ་ང་བཅས་རྡོ་དེ་ལས་ང་བཅས་ཀྱི་རྡོ་གི་རྡོ་རུག་དེ་ལས་དེ་མེན་ཟེར་ང་བཅས་ཕེ་རོ་སི་ལི་ཀོན་ལ་སོགས་པ་འདི་ཚུ་ག་ར་ཕྱིར་ཚོང་འབདཝ་ད་ལུ་ཏེ་མར་རྒྱ་གར་གྱི་ལམ་བདའ་སྟེ་ཏེ་ད་ལྟོ་སྣུམ་འཁོར་ནང་ལུ་མར་འབགཔ་ད་ལུ་གནམ་མེད་ས་མེད་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་ཚུགས་ཟེར་ཞུ་ནི་སྦེ་ཨིན། ཏེ་དང་པ་ཅིག་ཨིན་ཌི་ཡ་རྒྱལ་ཁབ་ནང་ལུ་ང་བཅས་ཀྱི་ཅ་ཆས་འདི་ཚུ་ཕྱིར་ཚོང་འབདཝ་ད་ལུ་ཏེ་ཐེམ་ཐད་ཁར་ལས་ཕར་འགྱོ་མི་འདི་ཚུ་ཡང་ག་ར་ཏེ་དེ་བ་ཡང་མགྱོགས་དེ་བ་ཡང་གོང་ཁེཝ་སྦེ་ཏེ་འགྱོ་ཚུགས་པའི་གི་ཁར་ལུ་ང་བཅས་འབྲུག་དེ་ལས་རྒྱ་གར་དང་བང་ལ་དེཤ་གི་བར་ན་ཏེ་རེལ་རོཌ་འདི་མཐུདཔ་ད་འབད་བ་ཅིན་ཏེ་ང་བཅས་ནཱ་ལས་བང་ལ་དེཤ་ཕྱིར་ཚོང་ག་ཅི་ར་འབད་དེ་ར་འབད་རུང་ཏེ་མགྱོགས་སུ་ཅིག་འབད་བའི་ཁར་ལུ་གོང་ཚད་མར་ཕབ་སྟེ་གིས་སྦེ་ཏེ་ང་བཅས་ཕྱིར་ཚོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རེ་ལི་ལམ་འཐེན་ནི་སྦེ་ཡོད་མི་འདི་གིས་ད་ལས་ཕར་རྒྱལ་ཁབ་ཀྱི་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཞབས་ཏོག་ལེ་ཤ་ཅིག་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་དང་ཝེསཊ་བེང་གཱལ་གྱི་བར་ན་རེ་ལི་ལམ་སེལ་ནི་གི་བརྟག་ཞིབ་ཀྱི་ལཱ་ཚུ་སྤྱི་ལོ་2021ལས་འབད་ཚར་ནུག། ཨིན་རུང་རྒྱ་གར་གྱི་ས་ཁར་རྒྱ་ཤིང་གི་ལས་སྡེ་ཚུ་ལས་ས་གཞི་ལེན་ནི་ནང་སྟབས་མ་བདེཝ་ཐོན་མི་དེ་གིས་ལས་འགུལ་གྱི་ལཱ་འགོ་བཙུགས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལས་རྒྱ་གར་ཀོག་ར་ཇར་གྱི་བར་ན་རེ་ལི་ལམ་སེལ་ནི་གི་ཁ་གསལ་སྙན་ཞུ་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་ཨིན་མས། ཨིན་རུང་འཆར་དངུལ་གྱི་ཐད་ཁར་ཐག་བཅད་བཟོ་དགོཔ་ཡོདཔ་སྦེ་བཀོད་ནུག། ཏེ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་ས་མཚམས་ཁྲོམ་ཚུ་ནང་ལུ་རེ་ལི་ལམ་སེལ་ནི་གི་ཆིངས་ཡིག་འདི་སྤྱི་ལོ་2005ལུ་མཚན་རྟགས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་དངུལ་ཁང་གིས་བཏོན་ཏེ་ཡོད་མི་རྒྱལ་སྤྱིའི་དཔལ་འབྱོར་གྱི་སྙན་ཞུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབྲུག་གི་དཔལ་འབྱོར་འདི་བརྒྱ་ཆ་4.1གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ནུག། སྙན་ཞུ་འདི་དང་འཁྲིལཝ་ད་ན་ཧིང་སྤྱི་ཟླ་དགུ་པའི་ནང་ས་མཚམས་ཚུ་ལོག་སྟེ་སྒོ་ཕྱེ་མི་དེ་གིས་བཟོ་གྲྭ་དང་ཞབས་ཏོག་གི་ལས་སྡེ་ཚུ་ནང་དཔལ་འབྱོར་ཡར་འཕར་འོང་ནི་ཨིནམ་ལས་དཔལ་འབྱོར་ཡར་སེང་གི་ཕོ་ཚོད་དཔག་ནི་ལུ་སྟབས་བདེ་ཡི་ཟེར་ཨིན་མས། སྤྱི་ལོ་2021གྲུབ་པའི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་དེ་བརྒྱ་ཆ་ནེ་གེ་ཊིབ་2.3གུ་མར་ཕབ་སོང་ཡོདཔ་ད་ལོ་གཅིག་གི་རྒྱབ་ལས་ཚད་གཞི་དེ་ཧེང་སྐལ་ར་མར་ཕབ་འགྱོ་སྟེ་བརྒྱ་ཆ་ནེ་གེ་ཊིབ་3.3གུ་བུད་ཡོདཔ་ཨིན། ད་རེས་ཕོ་ཚོད་དཔག་སྟེ་ཡོད་མི་ན་ཧིང་སྤྱི་ཟླ་དྲུག་པའི་ནང་འཛམ་གླིང་དངུལ་ཁང་གིས་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཀླད་ཀོར་དང་ཚག་དྲུག་གིས་དམའ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023ལས་2024གི་བར་ན་འབྲུག་པའི་དཔལ་འབྱོར་འདི་བརྒྱ་ཆ་3.7གི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། དེ་གི་རྒྱུ་རྐྱེན་ཡང་མི་མང་གི་མ་རྩ་དམའ་སུ་ཡོད་མི་དང་གློག་མེ་ལས་འགུལ་ལེ་ཤ་ཅིག་ར་དུས་ཚོད་ཁར་གྲུབ་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། ལྷོ་ཨེ་ཤི་ཡ་གི་རྒྱལ་ཁབ་གཞན་ཚུ་དང་ཕྱདཔ་ད་འབྲུག་པའི་དཔལ་འབྱོར་ཡར་འཕར་འདི་མང་སུ་སྦེ་ཡོདཔ་ཨིན་མས། དེ་ཡང་དཔལ་འབྱོར་ཡར་འཕར་གྱི་ཕོ་ཚོད་ནང་འབྲུག་གི་འོག་ལས་སི་རི་ལང་ཀ་དང་པ་ཀི་སི་ཐན་རྐྱངམ་ཅིག་ཡོདཔ་ད་དེ་ཚུ་གི་དཔལ་འབྱོར་འདི་ཡང་བརྒྱ་ཆ་ནེ་གེ་ཊིབ་4.2གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མཱལ་དིབས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་འདི་བརྒྱ་ཆ་8.2གི་ཡར་སེང་འགྱོ་ནི་དང་དེ་གི་འོག་ལས་ར་རྒྱ་གར་གྱི་འདི་བརྒྱ་ཆ་6.9གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བང་ལ་དེཤ་དང་བལ་པོ་གི་དཔལ་འབྱོར་འདི་བརྒྱ་ཆ་5.2དང་བརྒྱ་ཆ་5.1གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་ཚེ་རིང་བདེ་སྐྱིད་ཀྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀལ་དོ་ཡོདཔ་ཨིན། ཏེ་དེ་ཡང་སྤྱི་ཚེས་13གྱི་ཚེ་ལན་ཤོག་ཚུ་དབྱེ་ཞིབ་འབད་ནིའི་དོན་ལས་ཁག་ཆེ་བའི་སྐབས་དེ་ནང་ལུ་ཨིང་ལིཤ་ཊུ་དང་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ལན་ཤོག་ཚུ་མེདཔ་སྦེ་མཐོང་བའི་ཤུལ་ལུ་ཨིན་མས། ལན་ཤོག་གི་ཧོད་ཚུ་ཡང་ཞལ་བསྡུར་སྦེ་ར་སྐྱོན་རྐྱབ་སྟེ་ཆོས་ཚན་དག་པ་ཅིག་གི་ཡིག་ཤུབས་ཚུ་བཏོན་བཏང་ཡོདཔ་སྦེ་མཐོང་ནུག། ཏེ་སྤྱི་ཚེས་14གི་ཚེ་བློན་ཆེན་གྱིས་གཙོས་པའི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འགོ་དཔོན་ཚུ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་འགོ་དཔོན་ཚུ་དེ་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་དབུ་འཛིན་གྱི་ཚུ་གི་བར་ན་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་ནང་སྙན་ཞུ་འབད་ནུག། ལན་ཤོག་ཚུ་ག་དེ་སྦེ་བཏོན་བཏང་དཔ་ཨིན་ན་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དེ་ལས་སློབ་གྲྭའི་དབང་འཛིན་ཚུ་གིས་ཞིབ་དཔྱད་འབད་བའི་བསྒང་ར་འདུག། གསོ་བའི་ལྷན་ཁག་གིས་ཨ་ལོ་ཟླཝ་དྲུག་ལས་ལོ་ལྔ་གི་བར་ན་འབད་མི་ཚུ་གི་དོན་ལུ་ཀོ་ཝིཌ་19བཀག་ནིའི་ཕའི་ཛར་གྱི་ཨ་ལོའི་སྨན་ཁབ་རྐྱབ་ནིའི་ལཱ་འགོ་སྒྲིག་དོ་ཡོདཔ་ཨིན་མས། ཨིན་རུང་སྨན་ཁབ་འདི་ཡུན་རིངམོ་སྦེ་ནཱ་སྡོད་མི་ཚུ་ལུ་རྐྱབ་ནི་སྦེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་གསོ་བའི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་འབད་བའི་ཤུལ་དེ་སྦེ་གྲོས་ཐག་བཅད་ཅི་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཟླཝ་དྲུག་ལས་ལོ་ལྔ་གི་བར་ན་འབད་མི་ཨ་ལོ་800དེ་ཅིག་ཡུན་རིངམོ་སྦེ་ནཱ་སྡོད་མི་འདུག་ཟེར་ཨིན་མས། ད་རུང་ཚར་གཅིག་ང་བཅས་ཀྱིས་ལོག་སྟེ་ར་ད་རེས་ཡང་ཞུ་དགོ་པས་ལགས། ང་བཅས་ཀྱི་ཨ་ལོ་འདི་ཆུང་ཀུ་ལོ་དྲུག་ཟླཝ་དྲུག་ལས་ལོ་ལྔ་གི་མན་ཆད་དང་སྦུག་ན་ལུ་ཁྱོད་ཀྱི་ནད་གཞི་ག་ཅི་ཡོད་པ་ཅིན་ནད་གཞི་སླབ་ད་ཚད་རིམས་འདྲཝ་ཨ་ནི་བཟུམ་མེན་པ་ལགས། ཨ་ཝ་ཤ་ནི་འདྲཝ་མེན་པར་ཨ་ཙི་ཡུན་རིངམོ་སྦེ་ན་མི་ཟླཝ་ལས་བྱས་པ་ཅིན་ཟླཝ་དྲུག་ལས་ཡར་ད་ཅིག་ཏེ་ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། ད་རུང་ཁོ་གིས་སླབ་མིའི་ནང་ནད་ཡམས་འདི་ཞི་སྟེ་ཡོདཔ་ཨིན་རུང་ཨ་ལོ་འདི་ཚུ་སྨན་ཁབ་རྐྱབ་དགོཔ་འདི་ཁག་ཆེ་བས་ཟེར་ཨིན་མས། ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི་སྐྱེཝ་ད་ཁོང་གི་ཨིམ་མུ་ནི་ཊི་ལུ་འོང་པ་གཟུགས་ཀྱི་སྟོབས་ཤུགས་ཉུང་སུ་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ལོ་སྐྱེ་ནི་གི་ཡང་གནམ་མེད་ས་མེད་ཉུང་སུ་ཅིག་ཨིན་ལགས། ལོ་ལྟར་བཞིན་དུ་བལྟ་བ་ཅིན་རོགས་དང་ཕྱད་པ་ཅིན་རོགས་ཀྱི་རྒེད་འོག་ཅིག་དང་ང་བཅས་རྒྱལ་ཁབ་ཅིག་འབདཝ་ད་འདྲན་འདྲ་ཨིན་ལགས། ཡང་ཅིན་རོགས་ཀྱི་རྒེད་འོག་ཅིག་ནང་མང་ལགས། ང་བཅས་རྒྱལ་ཁབ་ཅིག་འབད་ཨ་ནི་འབདཝ་ད་ང་བཅས་ཨ་ལོ་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོ་པས། ད་ཧེ་མ་སྐྱེ་མི་ཡང་གནམ་མེད་ས་མེད་མིན་འདུག། ད་ཡོད་མི་འདི་ང་བཅས་ག་ར་གིས་རབ་རུབ་བཏང་སྦེ་ཆ་རོགས་འབད་དེ་ཨ་ལོ་འདི་ན་མ་བཅུག་པར་དེ་མ་ཚད་ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་དྲུག་དང་འབུམ་དགུ་དེ་ཅིག་གནས་པའི་ཕའི་ཛར་གྱི་ཨ་ལོའི་སྨན་ཁབ་མཁོ་མངགས་འབད་ནི་གི་དོན་ལུ་སླབ་སྟེ་ཡོདཔ་ཨིན་མས། སྨན་ཁབ་རྐྱབ་དགོ་མི་གི་ཨ་ལོ་གི་གྱངས་ཁ་འདི་ཚུ་ཏན་ཏན་འགྱུར་བའི་གི་ཤུལ་ལུ་སྨན་ཁབ་ཚུ་གོ་རིམ་སྦེ་ཉོ་ནི་ཨིན་མས། ཏེ་དེ་སྦེ་འབད་དགོ་མི་འདི་ཡང་འགོ་དཔོན་ཚུ་གིས་འབད་བ་ཅིན་སྨན་ཁབ་ཚུ་བར་སྟོང་མ་འགྱོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་གོ་རིམ་དང་པའི་ནང་ལུ་འབད་བ་ཅིན་སྨན་ཁབ་3000དེ་ཅིག་ཉོ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ན་ཧིང་ལོ་གཅིག་ནང་ར་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་79བདའ་ཟུན་མི་འདི་ད་ལྟོ་ཚུན་ཚོད་ལོ་གཅིག་ནང་ནད་འབུབ་ཐོབ་མི་གི་གྱངས་ཁ་མཐོ་ཤོས་ཨིན་མས། དེ་ཡང་སྤྱི་ཟླ་དང་པ་ལས་དྲུག་པ་ཚུན་ཚོད་ནད་འབུབ་ཐོབ་མི་གསརཔ་40བདའ་ཟུན་ཏེ་ཡོདཔ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་གསརཔ་39བདའ་ཟུན་ནུག། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་ཚུ་གི་གྲས་ལས་23འདི་ཕོ་སྐྱེས་ཨིནམ་ད་གཞན་མི་16འདི་ཨམ་སྲུ་ཨིན་མས། ནད་འབུབ་ཐོབ་མི་ཚུ་ལས་མང་ཤོས་ཅིག་ར་ཉེན་སྲུང་མེད་པའི་ལུས་འབྲེལ་འབད་ནི་འདི་གིས་ཐོབ་ཡོདཔ་ད་གཉིས་འདི་ཨའི་ལས་ཨ་ལུ་ལུ་ཐོབ་མི་དང་གཅིག་འདི་ཁྲག་ཞལ་འདེབས་བྱིན་མི་ཚུ་བལྟ་འབདཝ་ད་བདའ་ཟུན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ལོ་1993ལུ་འབྲུག་ལུ་ནད་འབུབ་འདི་འགོ་དང་པ་ངོས་འཛིན་འབད་བའི་ཤུལ་ན་ཧིང་སྤྱི་ཟླ་12པ་ཚུན་ནད་འབུབ་ཐོབ་མི་བསྡོམས་874ཐོན་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ནད་འབུབ་ཨེཆ་ཨའི་ཝི་ཡོད་མི་མི་660དེ་ཅིག་ཡོདཔ་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་ཡོད་མི་ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ཚེས་14གི་ཚེ་མཐའ་དཔྱད་འགྲན་བསྡུར་ནང་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ནུག། ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ཐེངས་དང་པ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་སྤྱིའི་འགྲན་བསྡུར་ཅིག་གི་དོན་ལས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་སྦྱོང་བརྡར་བྱིན་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེད་པའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ACCཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སིཊིལ་དེན་ཊོབ་30སི་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་མ་གཞི་ལགས་སི་ལེཀཊ་འགྱོ་མི་ང་ལས་དྲགཔ་ལེ་ཤ་འདུག་སྨོ་ཤིག་ལགས། ཨ་ནི་འབད་ནི་གིས་སི་ལེཀཊ་ཚུགས་ག་མི་ཚུགས་ག་ཟེར་ད་ལྟོ་དོགས་པ་ནི་ཡོད། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱི་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་དགེ་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། དབང་འདུས་རྫོང་ས་ཞིང་ལས་འགུལ་གྱིས་གསལ་བསྒྲགས་འབད་མི་ནང་ལས་འགུལ་མཇུག་བསྡུ་ནི་ཨིནམ་བཞིན་དུ་ལས་མི་ག་ཚུ་མི་མང་གོང་ཚད་རིན་བསྡུར་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་25ལས་སྤྱི་ཚེས་31ཚུན་ས་ཁོངས་བརྟག་ཞིབ་འབད་དེ་རྫོང་ས་ཞིང་ཡིག་ཚང་ནང་ལས་ཁ་གསལ་འགན་ལེན་གྱི་ཡིག་ཆ་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་17111424 དང་1764_233གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཀྲིས་སྒང་རྫོང་ཁག་གི་སྨོན་ལམ་ཆེན་མོ་འདི་རང་ཟླ་12པའི་ཚེས་3ལས་7 ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་འབྲེལ་ཡོད་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཡོག་འཕྲུལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། འདི་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28 ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བསྟི་དང་དྷ་ར་སྒང་གོ་བ་བ་རི་ཚུ་གི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོག་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་གཉིས་པའི་གི་སྤྱི་ཚེས་1 དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཁང་ནང་ལུ་རྒུད་འཐུས་ལེན་པར་འོང་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་བརྩིས་ཏེ་གི་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཕུན་ཚོགས་གླིང་གི་ཁྲོམ་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་ཉིད་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་7766220000དང་1766220000ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་བླ་དཔོན་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་གནས་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་གནས་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བཏབ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཨོཾ་པི་ཤ་ཙི་པར་ཎ་ཤ་བ་རི་སརྦ་ शमनाय स्वाहा। ॐ पिशाची पर्णशवरी सर्वज्वरप्रशमनाय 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 स्वाहा। སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། བཞད་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱ་ཡུར་ཛྙཱ་ན་སིདྡྷི་ཧཱུྃ། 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 དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་ད་རིས་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་དམིགས་བསལ་གྱི་ཏེ་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ས་ཁྲ་གི་ཁ་གསལ་སྙན་ཞུ་ཚུ་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་ཏེ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་ཚོགས་ཆེན་དང་དབང་འདུས་ཀྱི་སྐུ་དྲུང་ཤར་ཏེ་དེ་ལས་སྤ་རོ་གི་སྐུ་དྲུང་སྤ་རོ་ཚུ་ཨིན་མས། ཐིམ་ཕུག་སྨད་དབང་ལས་སྐྱེས་ལོ་49ལང་མི་ཧོ་རྡོ་འདི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཐོག་ལས་སྐྱེས་ལོ་37ལང་མི་བཙན་ཆུང་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་སྐུ་འབག་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུག་ཁ་ལས་སྐྱེས་ལོ་42ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུ་མངའ་གསོལ་འབུལ་བ་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་དམིགས་བསལ་གྱི་ཏེ་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ས་ཁྲ་གི་ཁ་གསལ་སྙན་ཞུ་བཟོ་ཚར་ཏེ་ཕྱི་འབྲེལ་དང་ཏེ་ཕྱི་ཚོང་ལྷན་ཁག་ལུ་ཕུལ་ཡོད་མི་འདི་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། དེ་གཟའ་སྤེནམ་གི་ཚེ་ཏེ་གསོ་བའི་བློན་པོ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ཡི། ཏེ་སྨན་ཁང་རྐྱབ་ནི་གི་ལས་འགུལ་གྱི་དོན་ལུ་ཏེ་མ་དངུལ་གྲོས་འཆར་འདི་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་ཏེ་སྨན་ཁང་གསརཔ་འདི་ནང་སྐྱེ་ལྡན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་ཏེ་སྦེ་རྐྱབ་འོང་ཟེར་མས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་འདི་ད་རེས་གཞུང་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་གཅིག་ཨིནམ་ད་སྨན་ཁང་འདི་གྲུབ་པའི་སྒང་ལས་ཏེ་ད་རེས་རྒྱལ་ཁབ་ནང་གསོ་བའི་ཞབས་ཏོག་ཚངམ་སྦེ་ཏེ་ཐོབ་མ་ཚུགས་མི་འདི་བྱིན་ཚུགས་པའི་རེ་བ་ཡོདཔ་ཨིན་མས། We are really gearing towards making green hospital ལགས། ཨ་ནི་sustainable design གི་concept ལགས། Bringing in solar panels, generating on-site electricity, making it sustainable. ད་ལྟོ་ང་བཅས་we have started a small initiation with both Mongar and JDW right now. ཏེ་ང་བཅས་COVID གི་time ནང་ལུ་ང་བཅས་ར་ག་ར་གིས་མཁྱེན་ལགས། oxygen གི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་oxygen ག་དེམ་ཅིག་ང་བཅས་གནམ་མེད་ས་མེད་stock up འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས་the lesson we have learned is that ང་བཅས་ར་sustainable དགོ་པས་ཟེར། So ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་oxygen plant འགོ་བཙུགས་དོ་ལགས། བློན་ཆེན་གྱིས་གཟའ་སྤེནམ་གི་ཚེ་ཏེ་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་རྒྱལ་ཁབ་ནང་སློབ་དཔོན་མ་ལངམ་པའི་གི་དཀའ་ངལ་ཡོད་པའི་ཁར་དེ་ནང་ལས་ཏེ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། དེ་གིས་སྦེ་ད་རེས་གཞུང་གི་ཁོངས་ལས་ཏེ་ཁག་འབག་གི་སློབ་དཔོན་ཚུ་གཏན་འཇགས་སློབ་དཔོན་གྱི་གྲངས་སུ་བཙུགས་ནི་གི་ཏེ་ཐབས་ལམ་ཚུ་ཡང་ལྟ་བའི་བསྒང་ར་ཡོདཔ་སྦེ་གསུངས་ཡི། ད་རུང་བློན་ཆེན་གྱིས་གསུངས་མི་ནང་ཁག་འབག་གི་སློབ་དཔོན་ཚུ་གིས་ཏེ་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ལྕོགས་གྲུབ་སྟོན་དགོ་པའི་ཁར་ཏེ་ཁོང་བ་དྲགཔ་སྦེ་འབད་དགོ་ཟེར་ཨིན་པས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཏེ་ཚད་གཞི་འདི་ཞི་གཡོགཔ་དགོངས་ཞུ་འབད་མི་དང་ཕྱདཔ་ད་ལུ་ཉུང་སུ་ཡོད་ཟེར་གསུངས་ཡི། ཨིན་རུང་ཏེ་སློབ་དཔོན་མ་ལངམ་པའི་གི་དཀའ་ངལ་འདི་ཨ་རྟག་བཟུམ་སྦེ་ར་ཁག་འབག་གི་སློབ་དཔོན་ཚུ་བཙུགས་ཏེ་སྦེ་སེལ་དོ་ཡོདཔ་ཨིན་མས། ནམ་བར་རྐྱངམ་ཅིག་ཕིལ་ཨཔ་འབད་བཞག་སྦེ་ཏེ་ཀོ་ལི་ཊི་འདི་ཧེམ་པར་ཡར་སོང་པ་ཅིན་ལེགས་ཤོམ་མི་འོང་ནི་མས་ཟེར་གྱི་ཚ་གྱང་གནམ་མེད་ས་མེད་ཡོད། But of course, shortage གནམ་མེད་ས་མེད་ཡོད། So last week, I met the education ministry executives with under new leadership. They are also working on the holistic workup of the number of teachers required. Overall ག་དེམ་ཅིག་དགོ་ག། Under that, subject wise སྦེ་ག་དེམ་ཅིག་དགོ་ག། ཨ་ནི་ག་ར་ཁོང་གིས་ད་exhaustive exercise ཅིག་འབད་གནང་ཟེར་ང་དེ་སྦེ་ཞུ་ཡི་ཞུ་ནི་སྦེ། Then I was sharing with them that we will negotiate with RCSC to allow Ministry of Education to employ. སྤ་རོ་དུབ་ཤ་རི་རྒེད་འོག་ནང་ལུ་ཏེ་སོ་ནམ་འཕྲུལ་ཆས་ལས་འཛིན་གྱི་སོ་ནམ་ལཱ་གི་ཏེ་ལས་འགུལ་དེ་ནང་ལས་ད་རེས་དགུན་མེ་ཏོག་ཀོ་བི་ཀེ་ཇི་6000་དེ་ཅིག་བཏོན་ཚུགས་པའི་དམིགས་གཏད་བསྐྱེད་དེ་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ད་རེས་དགུན་ཏེ་གནམ་བསིལ་དྲགས་འབད་རུང་ཁོང་གིས་དམིགས་གཏད་བསྐྱེད་མི་དེ་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ཕྱེམ་ཚུ་ཡང་ཚོད་བསྲེ་མ་ཐོན་པའི་གི་དུས་ཚོད་ཁར་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་ཡོདཔ་ཨིན་མས། སྔོ་ཚལ་ཤེལ་ཕྱེམ་འདི་འཐུས་མི་གསུམ་གྱིས་བལྟ་དོ་ཡོདཔ་ད་ད་རེས་ཁོང་ཆ་ཁྱབ་མེ་ཏོག་ཀོ་བི་ཚུ་བསྡུ་བའི་བསྒང་ར་འདུག། ཏེ་སྔོ་ཚལ་ཤེལ་ཕྱེམ་འདི་ནང་ད་རེས་ནངས་པ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་འདི་སྤྱི་ཟླ་གསུམ་པ་ཚུན་ཚོད་ལང་ཚུགས་པའི་རེ་བ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀེ་ཇི་འབད་བ་ཅིན་190་དེ་ཅིག་བཙོང་ཡི་ཟེར་ཞུ་ནི་ཨིན་ལགས། ད་ག་ར་ཨ་ནི་ཊོ་ཊལ་ཡིལཌ་གི་ཊར་གེཊ་ཞུ་བ་ཅིན་ད་ཡོདཔ་ཅིག་5-6་ཊོན་དེ་ཅིག་ནང་ལས་ཐོན་དགོཔ་ཨིན་པས་ལགས། ཊ་རའིལ་བཟུམ་ཅིག་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ན་ཧིང་འབདན་ལམ་འབདན་ད་ཚུ་ད་དུས་ཅི་འབདན་ང་བཅས་ཀྱིས་མེ་ཏོག་ཀོ་བི་ནམ་དགུན་ལུ་མེ་ཏོག་ཀོ་བི་བཙུགས། དེ་ལས་གནམ་བྱཱར་ལུ་ལམ་འབདན་ད་བཙུགས་སྦེ་སྦེ། ཏེ་ན་ཧིང་ལས་འགུལ་འདི་ནང་ལས་ལམ་འབདན་ད་ཀེ་ཇི་8000་བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་10000་མ་ལངམ་ཅིག་བཏོན་ཚུགས་ནུག། ལམ་འབདན་ད་ཚུ་ཡང་མང་ཤོས་ཅིག་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་མས། ན་ཧིང་འབད་བ་ཅིན་ང་བཅས་ནཱ་ལས་ལམ་འབདན་ད་བཙོང་སྟེ་ཡོདཔ་ཅིག་9700། Which means 9.7 tons འབད་མི་ཐོན་ཡི་ཟེར་ཞུ་ནི་ལགས། ཨ་ནི་བཙོངམ་ད་ལུ་ང་བཅས་ཀྱིས་ཡོདཔ་ཅིག་འབུམ་དྲུག་དེ་ཅིག་ཏི་རུ་བཟོ་ཚུགསཔ་ཅིག་ཨིན་ཟེར་ཞུ་ནི། ཧོ་ཊེལ་དེ་ཚུ་ནང་ལས་ཕར་and then the vegetable vendors ནང་ལུ་ཨ་ནི་སྦེ་བཙོང་དོ་ཟེར་ཞུ་ནི་ལགས། བཙོང་མ་ཚུགས་ནི་འདི་དཔེ་ར་མི་སྲིད་པས། དེ་འབདཝ་ད་ང་བཅས་ཀྱིས་ཏེ་མི་ནི་མམ་རེཊ་སྦེ་ག་ར་ལུ་ཁྱབ་སྦེ། ཏེ་སོ་ནམ་གྱི་ལས་འགུལ་འདི་ཡང་ད་རེས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་འདོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་ལུ་སྣུམ་འཁོར་བཏང་ནི་ལྷབ་སའི་གི་ཏེ་སྦྱོང་བརྡར་ལྟེ་བ་ཅིག་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ད་རེས་རྫོང་ཁག་འདི་ནང་གི་མི་ཚུ་ཏེ་སྣུམ་འཁོར་ལྷབ་པར་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་བཤད་ཅི། ཏེ་རྩི་རང་ལུ་སྣུམ་འཁོར་གྱི་སྦྱོང་བརྡར་བྱིན་མི་སྤེལ་ཁང་ཅིག་ཡོད་རུང་སྤེལ་ཁང་འདི་གིས་ཏེ་ལམ་ལུགས་ཀྱི་གནས་ཚད་དང་ཏེ་འཁྲིལ་མ་ཚུགསཔ་ལས་ན་ཧིང་སྤྱི་ཟླ་10པའི་ནང་ལས་ཏེ་སྤེལ་ཁང་འདི་གིས་སྦྱོང་བརྡར་བྱིན་ནི་འདི་བཀག་ཆ་འབད་ནུག། སྐྱེས་ལོ་21ལང་མི་རྡོ་རྗེ་མཁའ་འགྲོ་གིས་སྣུམ་འཁོར་བཏང་ནི་གི་སྦྱང་བ་འདི་ཁོ་རའི་ཉིན་ཚད་ཅིག་ལས་ལྷབ་དོ་ཡོདཔ་ཨིན་པས། ཏེ་ཁོ་གིས་སྣུམ་འཁོར་བཏང་ནི་གི་བརྟག་དཔྱད་འདི་ཤུལ་མའི་བདུན་ཕྲག་ནང་འབདཝ་ལས་ད་རེས་ཁོ་གིས་ཉིནམ་རེ་ནང་དུས་ཡུན་ཆུ་ཚོད་རེ་སྦྱང་བ་འབད་དོ་ཡོདཔ་སྦེ་བཤད་ཅི། ད་ལྟོ་ང་འདི་ནཱ་ངལ་གསོའི་ནང་ཨིན། དེ་ལས་ང་བཅས་ནཱ་རྩི་རང་ལུ་འབད་བ་ཅིན་འདི་ག་རི་ལྷབ་སའི་གི་ཨིན་སི་ཊི་ཊུཊ་ཅིག་མེད་ནི་དེ་གིས་ག་རི་ལྷབ་པའི་སྐབས་སུ་རང་གི་སྤུན་ཆ་དང་ཆ་རོགས་ལུ་རེ་དགོ་པས། དེ་ལས་ང་བཅས་རི་ཕྲེ་ཤར་ཀོརསི་གི་དོན་ལུ་ཡང་དབང་འདུས་འགྱོ་དགོ་པས། ཡང་ཅིན་མར་དགེ་ལེགས་ཕུག་འགྱོ་དགོ་པས། ནཱ་རྩི་རང་ནང་ཨིན་སི་ཊི་ཊུཊ་ཅིག་ཡོད་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི། ཏེ་དེ་བཟུམ་སྦེ་གཞན་མི་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་དེ་ཡོདཔ་ཨིན། ཏེ་ང་ར་སྡོད་ས་འདི་འབད་བ་ཅིན་ནཱ་རྩི་རང་རྫོང་ཁག་ནང་འབདཝ་ལས་བརྟེན་ཏེ་གིས་གནམ་དགུན་གྱི་ངལ་གསོ་སྐབས་སུ་ནཱ་འོང་ཞིནམ་ལས་ཏེ་སྣུམ་འཁོར་ བཏང་ནི་གི་སྦྱོང་བརྡར་ཅིག་འབད་ནི་གི་རེ་བ་སྦོམ་འདི་ཅིག་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་རྩི་རང་རྫོང་ཁག་ནང་ལུ་སྣུམ་འཁོར་སྦྱོང་བརྡར་གྱི་ལྟེ་བ་འདི་མེདཔ་ལས་བརྟེན་ཏེ་གིས་སྦེ་ནཱ་འོང་སྟེ་གིས་སྣུམ་འཁོར་གྱི་སྦྱོང་བརྡར་འབད་མ་ཚུགས་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ལོག་ཤུལ་མའི་གི་ངལ་གསོ་སྐབས་སུ་ནཱ་འོང་སྟེ་གིས་སྦེ་འབད་ཚུགས་པའི་གི་རེ་བ། ཏེ་རྫོང་ཁག་འདི་ནང་སྦྱོང་བརྡར་སྤེལ་ཁང་ཅིག་ཡོད་མི་འདི་ཡང་སྦྱོང་བརྡར་འབད་སའི་ས་གོ་ས་ཆ་ཌེསི་མཱལ་39་དགོ་པའི་ཁྱད་ཚད་ཚང་དགོཔ་ཡོད་མི་འདི་སྒྲུབ་མ་ཚུགསཔ་ལས་ཆ་མེད་བཏང་ནུག། ཨིན་རུང་སྦྱོང་བརྡར་སྤེལ་ཁང་གི་ཇོ་བདག་འདི་གིས་འཕྲལ་ཁམས་ཅིག་ཁར་དམ་ཕུ་ཁྲོམ་གྱི་སྦོ་ལོགས་ཁ་ལས་ས་ཆ་ཌེསི་མཱལ་50་ལེན་ཏེ་ཡོདཔ་ལས་ཁོ་གི་ཚོང་འབྲེལ་འདི་ཟླ་ངོ་དག་པ་ཅིག་གི་ནང་ས་གོ་ཚུ་ཐང་ཆད་པའི་ཤུལ་མ་ལོག་སྟེ་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། ཧེ་མ་འབད་ནི་འདི་ང་བཅས་གྲའུནཌ་ཆུང་ཀུ་ཅིག་ནང་བཏུབ་སྦེ་སྦེ་ཏེ་ང་བཅས་དེ་སྦེ་བཏོན་ཏེ་ཡོད་ལགས། ཏེ་ཤུལ་ལས་མི་ནིསི་ཊར་ཨོཕ་ལེ་བར་གྱིས་རུལ་ཅིག་བཏོན་ཞིནམ་ད་ཁོང་གིས་མི་ནི་མམ་སའིཛ་གྲའུནཌ་སའིཛ་འདི་30་ཌེསི་མཱལ་དགོ་ཟེར་གསུངས་ཞིནམ་དེ་ལས་ཏེ་ང་བཅས་30་ཌེསི་མཱལ་གྱི་ས་འདི་མ་ཐོབ། For the temporary ང་བཅས་ནི་སས་པེནཌ་བཟུམ་ཅིག་སྦེ་ཀོ་ལོསི་འབད་བཞག་ཡི་ལགས། ཏེ་ད་ལྟོ་ང་བཅས་ས་འཚོལ་བའི་སྒང་ཡོད། ཏེ་ད་ལྟོ་ས་ཅིག་ཡང་ཐོབ་ཅི་ལགས། ད་ནེ་གོ་ཤི་ཨེཊ་འབད་བའི་སྒང་ཡོད་ལགས། ཏེ་སྦྱོང་བརྡར་སྤེལ་ཁང་འདི་ལོག་སྟེ་ར་འགོ་བཙུགས་པའི་སྒང་ལས་ད་རེས་བཟུམ་མའི་རྩི་རང་གི་མི་ཚུ་སྣུམ་འཁོར་ལྷབ་པར་ལཱ་ཁག་སྦེ་གཞན་མི་རྫོང་ཁག་ཚུ་ནང་འགྱོ་དགོཔ་མི་ཐོན་ནི་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རིས་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་ཏེ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་དམིགས་བསལ་གྱིས་ཏེ་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ས་ཁྲ་གི་ཁ་གསལ་སྙན་ཞུ་ཚུ་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ཏེ་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་2ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ངན་པའི་གི་ཁར་ལུ་ས་བདག་ངན་པ་དབྱིབས་ལ་གཏོང་ཡང་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་རྒྱུ་ནོར་ཕྱི་ཁར་བརྗེ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་3ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་ཚུ་གསོལ་ནི་བྱ་སྒོ་རྐྱབ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཏེ་ཨ་ལུའི་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་དབྱིངས་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10 སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་77622000 དང་17662200ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱསི་གི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7 སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ལགས། ད་ལས་རིམ་གཟིགས་ཞུ་མི་ཡོངས་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ལྟོ་ད་ང་བཅས་དུས་གཏན་འཇགས་ར་ཕུལ་སྲོལ་ཡོད་པའི་གི་ཏེ་བརྗོད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཟས་ཧིང་སེལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་རེས་ད་ཁ་ཟས་ཧིང་སེལ་འབད་དགོ་པའི་གི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ཏེ་ང་བཅས་དངུལ་རྩིས་དང་འབྲེལ་བའི་གི་གནད་དོན་གྱི་ཐོག་ལུ་བཞག་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ཁ་ཟས་ཧིང་སེལ་རྐྱབ་སྟེ་གི་སྦེ་ཞུ་དགོཔ་འདི་ཏེ་ཁག་གཉིས་དོན་ཚན་ཁག་གཉིས་གུ་ཏེ་གཞི་བཞག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གཙོ་བོ་ར་ཏེ་ད་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་འགྱུར་བ་དང་ལེགས་བསྒྱུར་གྱི་ཏེ་ཕྱག་ལཱ་འདི་འགོ་བཙུགས་སྦེ་འབད་ཞིནམ་ད་ལུ་ཏེ་དང་པ་སྤྱི་ཚོགས་ནང་ལུ་གསུང་གྲོས་གནང་། དེ་ནང་ལས་ཆ་འཇོག་གྲུབ་མ་ཚད་ཏེ་དེ་ཚེ་ཏེ་དབྱིན་ཟླ་12པའི་གི་དབྱིན་ཚེས་30ལས་འགོ་བཙུགས་ཏེ་གི་སྦེ་ཏེ་དེ་ཚུ་བསྟར་སྤྱོད་འབད་ནི་གི་ལམ་ལུགས་འགོ་བཙུགས་སྦེ་འབདཝ་ད་ལུ་དངུལ་རྩིས་ལྷན་ཁག་ནང་ལུ་ཏེ་དེ་བཟུམ་མའི་གི་ལེགས་བསྒྱུར་དང་འབྲེལ་བའི་གི་གནད་དོན་འདི་ཚུ་ག་དེ་སྦེ་ར་ཡོད་ག་དེ་གུ་གཞི་བཞག་སྟེ་གི་སྦེ་གཅིག། དེ་ལས་གཅིག་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་འདི་རྒྱལ་ཁབ་ཀྱི་སྲོག་ཤིང་བཟུམ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རེས་དཔལ་འབྱོར་གྱི་གནས་སྟངས་གུ་གཞི་བཞག་སྟེ་གི་སྦེ་ཁ་ཟས་ཧིང་སེལ་འདི་དོན་ཚན་གཉིས་གུ་གཞི་བཞག་སྟེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་ཏེ་ནཱ་ལུ་ཁ་ཟས་ཧིང་སེལ་གནང་མི་སྦེ་ཏེ་ག་བྱོན་ཏེ་གི་སྦེ་ཡོད་ག་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་མི་རྗེ་དངུལ་རྩིས་བློན་པོ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་མི་རྗེ་ཏེ་ཉི་མ་ཆ་ལགས་ཏེ་དེ་བཟུམ་སྦེ་ར་ཏེ་སྐབས་ཅིག་ཏེ་ང་བཅས་ར་གཞི་བསྒྱུར་གྱི་དེ་ནང་ལུ་ལེགས་བསྒྱུར་གྱི་ནང་ལུ་གནམ་མེད་ས་མེད་ཕྱག་ལཱ་ག་དྲག་ཡོད་དེ་འབད་ཟེར་ཞུ་རུང་ཏེ་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། ཏེ་ད་དང་པ་ར་ཏེ་ད་རེས་ཀྱི་ནང་ལུ་ང་བཅས་ཁ་ཟས་ཧིང་སེལ་རྐྱབ་དགོ་པའི་གི་གནད་དོན་གཉིས་ཡོད་པའི་ནང་ལས་ལེགས་བསྒྱུར་དང་འགྱུར་བ་འདི་གུ་གཞི་བཞག་སྟེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་དངུལ་རྩིས་ལྷན་ཁག་གི་ནང་ལུ་ད་དེ་ཚེ་ཡོངས་འབྲེལ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཏེ་ད་གཞི་བསྒྱུར་འབདཝ་དང་མཉམ་སྡེབ་འབདཝ་ལས་ཁུངས་འདི་ཚུ་བར་ན་ལུ་སྡེ་ཚན་འདི་ཚུ་མཉམ་དུ་བསྲེ་བསྲེ་སྦེ་འབདཝ་ད་ལུ་ཁག་10ཐམ་དེ་ཅིག་འདུག་ལགས། ཨ་ནི་སྦེ་འབདཝ་ད་ལུ་གནད་དོན་ད་རེས་ཀྱི་གཞི་བསྒྱུར་འདི་གནད་དོན་གཙོ་བོ་གཞི་ག་ཅི་གུ་བཞག་སྟེ་གི་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་རྒྱང་མཐོང་གཟིགས་བཞུགས་མི་གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་ཞུ་ནི་དང་ཆ་འདི་སྦེ་ཏེ་གཞི་བསྒྱུར་དང་ང་བཅས་ར་ལེགས་བསྒྱུར་འདི་ཏེ་ནཱ་ལས་ཕར་ང་བཅས་ར་སྤྱིར་བཏང་ཏེ་གཞུང་སྐྱོང་གི་ཏེ་ལས་ཁུངས་དང་ལྷན་ཁག་ཁག་ཏེ་ས་གནས་གཞུང་ཏེ་ང་བཅས་ར་ག་ཅི་ཐད་ལས་འབད་རུང་ཏེ་ལེགས་བསྒྱུར་འདི་ཏེ་འཛིན་སྐྱོང་གི་ལེགས་བསྒྱུར་འདི་བཟུམ་ཅིག་སྦེ་སྦེ་ཏེ་ནང་འཁོད་ནང་ལུ་ཏེ་སྒྲིག་འབད་ཡོད་ཀྱི་ཏེ་སྒྲིག་བཀོད་ཀྱི་ལེགས་བསྒྱུར་འདི་ཚུ་ཏེ་ག་སི་ཊྲག་ཅར་རི་ཕོརམསི་ཏེ་ལེ་ཤ་ར་འོང་དོ་ཟེར་ཏེ་ཀུན་གྱིས་མཁྱེན་ས་ཡོད་ཟེར་ཞུ་ནི་ལགས། ད་འདི་ཞུ་ནི་དང་ཆ་འདི་སྦེ་ད་ང་བཅས་ར་གི་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་དངུལ་རྩིས་ལྷན་ཁག་དང་འབྲེལ་བ་ཡོད་པའི་གི་ཏེ་གཞི་བསྒྱུར་དང་ལེགས་བསྒྱུར་གྱི་ཐད་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་བཅའ་ཁྲིམས་2022ཅན་མ་ལྟར་དུ་སྦེ་སྦེ་ཏེ་ང་བཅས་ར་གི་ཏེ་ལས་ཁུངས་དང་ལྷན་ཁག་ཏེ་འབྲེལ་བ་ཡོད་པའི་གི་ཏེ་ང་བཅས་ར་གི་རང་གི་ཕྱག་འགན་དང་དམིགས་པ་དང་འབྲེལ་བའི་གི་ཏེ་བཅུད་བསྡུ་སྟེ་སྦེ་སྦེ་མཉམ་འབྲེལ་སྦེ་མཉམ་བསྡོམས་འབད་བའི་གི་ཏེ་ནང་སྲིད་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཟེར་ང་བཅས་ར་Gross National Happiness Commission ཟེར་མི་འདི་ཏེ་འདི་ང་བཅས་ར་གི་ཡིག་ཚང་འདི་ཏེ་ཕྱེད་ཀ་ཅིག་ང་བཅས་ར་གི་ཏེ་ཡུན་འགྱངས་ཀྱི་ཡུན་རིང་མི་གི་ཏེ་པརསི་པེག་ཊིབ་པི་ལེ་ནིང་ཟེར་ཏེ་འཆར་གཞི་གི་ཐད་ལུ་འབད་བ་ཅིན་ཏེ་འདི་ཕར་ང་བཅས་ར་ལྷན་རྒྱས་གཞུང་ཚོགས་དྲུང་ཆེ་ཡིག་ཚང་གི་འོག་ལུ་བཙུགས། ད་ཕྱེད་ཀ་ལས་གནང་སྦྱིན་འཛིན་སྐྱོང་དང་ཏེ་དེ་བཟུམ་ཅིག་སྦེ་ཏེ་འཆར་གཞི་གི་འཛིན་སྐྱོང་འདི་ཚུ་འབད་བ་ཅིན་པི་ལེ་ནིང་དང་ཏེ་ཨེཌ་གི་རེནཊ་མེ་ནེཇ་མེནཊ་འབད་བ་ཅིན་ཏེ་ང་བཅས་དངུལ་རྩིས་ལྷན་ཁག་འོག་ལུ་བརྡབ་སྦེ་སྦེ་ཡོད་ཟེར་ཞུ་ནི་ལགས། ཏེ་ལྷན་ཁག་ཚུ་གི་གྲས་ལས་འབད་བ་ཅིན་ཏེ་དངུལ་རྩིས་ལྷན་ཁག་འདི་འབད་བ་ཅིན་འདི་ནང་ལུ་ང་བཅས་ར་གི་ད་ལྟོ་ཡོད་པའི་གི་ཏེ་འགན་ཁུར་དང་འགན་འཁྲི་གུ་ལས་ཏེ་འགན་ཁུར་འདི་ཨ་ཙི་ཅིག་ཏེ་མངམ་སྦེ་ཏེ་མཉམ་བསྡོམས་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཏེ་རྒྱལ་གཞུང་དངུལ་ལས་ག་ཅི་ལོ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཕར་ལས་སྡེ་ཚན་ཅིག་ཚུར་བཙུགས་འབདཝ་ད་ལུ་ཏེ་ནཱ་ལས་ཕར་ཏེ་ཕྱག་ལཱ་གནང་སྟེ་ཏེ་བྱ་སྟབས་བདེ་ཏོག་ཏོ་ཏེ་ཞབས་ཏོག་ཕུལ་ནི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་མཐར་ཕྱིན་སྦེ་ཏེ་དུས་ཡུན་གནམ་མེད་ས་མེད་མ་འགོར་བར་སྦེ་ཏེ་བཅུད་བསྡུ་སྟེ་སྦེ་ལེགས་ཤོམ་སྦེ་ཕུལ་ཚུགས་པས་ཟེར་ཞུ་ནི་ལགས། ད་འདི་དང་ཆ་འདྲཝ་ཅིག་སྦེ་ང་བཅས་ར་ནང་འཁོད་ནང་ལུ་ད་སིསི་ཊེ་མིག་དང་སི་ཊྲག་ཅར་རི་ཕོརམསི་ཟེར་ཏེ་སྒྲིག་བཀོད་དང་ཏེ་སྒྲིག་བཀོད་ཀྱི་གཞི་བསྒྱུར་དང་ལེགས་བསྒྱུར་གྱི་སྐོར་ལས་འབདཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ད་དང་པ་ཟེརཝ་ད་ལུ་ད་ང་བཅས་ར་གི་མི་མང་གི་ཏེ་དངུལ་འདི་འཛིན་སྐྱོང་འབད་འབདཝ་ད་ལུ་Public Financial Management མི་མང་གི་དངུལ་འབྲེལ་འདི་འཛིན་སྐྱོང་འབད་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་གཞན་བཟུམ་སྦེ་ཏེ་འགྱུར་ལྡོག་འབད་བའི་རྒྱལ་ཁབ་འདི་ང་བཅས་ར་མེན་པས་ལགས། ད་དངུལ་ཚད་ཅིག་གི་མེད་མི་འདི་ཏེ་མཐར་ཕྱིན་སྦེ་ཏེ་དགོ་སའི་ས་གོ་ནང་ལུ་བཏང་མ་དགོ་སའི་ས་གོ་ནང་ལུ་ག་དེ་དྲག་དྲག་དམ་འཛིན་འབད་བཀག་འཛིན་འབད་ནི་འདི་ ཏེ་ཨེ་ཕི་ཤེནཊ་པབ་ལིཀ་རི་སོརསི་མེ་ནེཇ་མེནཊ་ལགས། ཕིསི་ཀལ་ཀོན་སོ་ལི་ཌེ་ཤཱན་ཟེར་སླབ་ཨིན། ཏེ་ང་བཅས་ར་ཨ་ནི་ཟད་འགྲོ་འདི་ག་དེམ་ཅིག་ཏེ་ཁུངས་དང་ལྡནམ་སྦེ་ད་བཏང་ནི་ཨིན་ན་ཅིག་འདི་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཕྱག་ལཱ་མཛད་ཅི་ཟེར་ཞུ་ནི་ལགས། འདི་དང་ཆ་འདྲཝ་ཅིག་སྦེ་ད་ང་བཅས་ར་གི་རྒྱལ་ཁབ་ནང་འོང་འབབ་ཅིག་ངོ་མ་འདི་ར་ང་བཅས་ཁྲལ་ལས་བརྟེན་ཏེ་འོངམ་ཨིན་ཟེར་ཞུ་ནི་ལགས། ད་ཁྲལ་འདི་ཐེབས་བཀལ་དགོཔ་དང་མར་ཕབ་དགོཔ་སྦེ་ལོ་རྒྱུས་སྦེ་མེན་པར་ཞིནམ་ད་ད་ལྟོ་ཁྲལ་བཀལ་སྲོལ་ཡོད་པའི་གི་ལམ་ལུགས་དང་བཅའ་ཁྲིམས་འདི་ཚུ་ར་སྒྲིང་སྒྲི་སྦེ་བདག་འཛིན་མ་འབད་བར་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་ཁྲལ་འཛག་ལྷོད་འདི་ཚུ་ག་དེ་དྲག་དྲག་ཅིག་ག་དེ་སྦེ་བསུབ་ཚུགས་ག་ཟེར་གྱི་དམིགས་པ་ཅིག་ལུ་གཞི་བཞག་ཞིནམ་ད་སྦེ་ད་ང་བཅས་ལགས་ཕྱག་ལཱ་མཛདཔ་ད་ལུ་ཏེ་འདི་ནང་ལུ་ཊེག་སེ་ཤཱན་རི་ཕོརམ་ཟེར་ཁྲལ་དང་འབྲེལ་བའི་གི་གཞི་བསྒྱུར་དང་ཏེ་སྒྲིག་བཀོད་ཀྱི་ལེགས་བསྒྱུར་འདི་ཚུ་འབག་འོང་ཡི་ཟེར་ཞུ་ནི། འདི་དང་ཆ་འདྲཝ་ཅིག་སྦེ་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་ཁག་ལས་འབད་བ་ཅིན་ཏེ་དངུལ་འབྲེལ་དང་འབྲེལ་བའི་གི་ཏི་རུ་དང་འབྲེལ་བའི་གི་མོ་ནི་ཊ་རི་པོ་ལི་སི་རི་ཕོརམསི་ལགས། ད་ཨ་ནི་འདི་ཚུ་ཡང་ད་སྐྱིན་འགྲུལ་འབག་ཞིནམ་ད་ཏེ་དུས་ཚོད་ཁར་ཏེ་སྟབས་བཏུབ་ག་དེ་སྦེ་བཟོ་ནི་ཨིན་ན། ཏེ་སྐྱིན་འགྲུལ་འདི་ཕར་བྱིནམ་ད་ལུ་ཡང་འོས་འབབ་ལྡན་མི་གི་སྐྱིན་འགྲུལ་ཨིན་ན་མེན་མི་ཨིན་ན། ཏེ་འདི་ཚུ་ག་ར་ལྟ་རྟོག་འབད་ཞིནམ་ད་ཏེ་ཧ་མ་གོ་མི་འདི་གིས་ཕོ་ཚོད་མ་མཐོང་མི་ཏེ་སྐྱིན་འགྲུལ་ཞུ་མི་རུང་འདྲཝ་ཅིག་འབད་བ་ཅིན་འདི་ལུ་རྒྱབ་སྐྱོར་དང་རྒྱབ་སྣོན་འདི་ཚུ་ག་དེ་སྦེ་ཕུལ་དགོཔ་ཨིན་ན། ད་ཨ་ནི་འདི་ཚུ་ཏེ་ཁག་མ་འདྲཝ་ཏེ་ག་ར་མཉམ་འབྲེལ་གྱི་ཐོག་ལས་ཏེ་འབག་འོང་གཞི་བསྒྱུར་རྐྱངམ་ཅིག་འབད་བཞག་མེན་པར་ཞིནམ་ད་གཞི་བསྒྱུར་འབདཝ་དང་ཆ་སྟེ་སྦེ་ནཱ་ལས་ཕར་བསྟར་སྤྱོད་ང་བཅས་ཀྱིས་གཅིག་ཁར་སྦེ་ར་ཏེ་འབད་དེ་སྦེ་འབག་འོང་དོ་ཟེར་ཞུ་ནི་ལགས། ལགས། ད་གནད་དོན་ཁག་ལེ་ཤ་ཡོད་པའི་ནང་ལས་ཏེ་ད་ལྟོ་ལེགས་བསྒྱུར་གྱི་ནང་ལུ་གནད་དོན་ལེ་ཤ་ཅིག་ར་ཚུད་དེ་གི་སྦེ་འདུག་ལགས། ཏེ་གཅིག་ག་ཅི་འདུག་གོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་དངུལ་རྩིས་ལྷན་ཁག་ནང་ལུ་ཡོད་པའི་གི་ལས་ཁུངས་འདི་ཚུ་མིང་གསརཔ་སྦེ་མ་འདྲཝ་སྦེ་ལེ་ཤ་བཏགས་ཏེ་གི་སྦེ་འདུག་ལགས། ད་ཨ་ནི་མིང་གསརཔ་བཏགས་མི་འདི་གི་ཐད་ཁར་ལུ་ད་ང་བཅས་ར་ད་མི་སྡེ་བརྡ་བརྒྱུད་ཚུ་ནང་ལས་མར་ད་དངུལ་རྩིས་ལྷན་ཁག་གིས་འདི་དམིགས་བསལ་སྦེ་མ་ཐོན་ཏེ་འབད་ཟེར་ཞུ་རུང་ད་རེས་ལེགས་བསྒྱུར་ལས་བརྟེན་པའི་གི་མིང་གསརཔ་འདི་ཚུ་ཁྱབ་བསྒྲགས་འབད་འབདཝ་ད་ལུ་ཏེ་ད་ཧོད་གསརཔ་ཅིག་ནང་ལུ་ཏེ་ཧོད་དེ་འབད་ཚེ་སོར་དོ་མས། དེ་འབདཝ་ད་ལུ་ནང་ན་གི་བཅུད་འདི་ཏེ་རྙིངམ་སྦེ་ར་ལུས་དོ་འོང་། ཏེ་ད་མིང་ཅིག་སོར་བཞག་ནི་ཅིག་ཨིན་མས། མིང་སོར་བ་གིས་འདི་ཏེ་ཕན་མི་ཐོགས་ཟེར་བའི་གི་གནས་སྟངས་དེ་བྱུང་སྦེ་འབདཝ་ད་ལུ་ཏེ་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་ནང་གི་མིང་གསརཔ་བཏགས་ནི་འདི་ཚུ་ད་མཉམ་སྡེབ་འབད་མི་འདི་ཚུ་ལོ་རྒྱུས་སོ་སོ་ཨིན་མས་ལགས། ད་ལས་ཁུངས་ར་མིང་གསརཔ་བཏགས་མི་འདི་ཚུ་གནད་དོན་གཙོ་བོ་ག་ཅི་གུ་བཟུང་སྟེ་གི་སྦེ་བཏགས་ཡི་ག་ཟེར་མི་ཅིག་ལགས། མ་པ་ད་མིང་གསརཔ་བཏགས་ཅི་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཏེ་ད་ལྟོ་དོན་གྱི་འགྱུར་བ་འདི་སྦོམ་སྦེ་ག་ནི་ཡང་མེད་ཟེར་ཞུ་ནི་ལགས། ད་ཚིག་རེ་གཉིས་ཐེབས་བཀལ་དཔ་ཅིག་མ་གཏོགས་ཅིག་པོ། ད་ད་ལྟོ་ང་བཅས་དུས་རབས་21པའི་ནང་འབད་དོ་བ་ལགས། ཏེ་ཕྱག་ལཱ་འདི་གནང་འབདཝ་ད་ལུ་ཏེ་ལས་ཁུངས་འདི་ལུ་ངེས་ཐིག་ཕོག་པའི་གི་འགན་ཁུར་འགན་འཁྲི་ལྟར་དུ་སྦེ་འབད། ཏེ་འདི་གིས་འབད་དགོ་པའི་གི་ཏེ་ཁོ་ལུ་འགན་ཁུར་འདི་ག་ཅི་ཨིན་ན། ལས་ཁུངས་འདི་ལུ་འགན་ཁུར་འདི་ག་ཅི་ཨིན་ན། ད་ཨ་ནི་དང་འཁྲིལ་འཁྲིལ་བའི་གི་ཏེ་མཚན་ཅིག་གསོལ་དགོཔ་འདི་གལ་ཆེ་ཟེར། ལགས། ཏེ་ད་ལྟོ་ཚུན་ཚོད་ང་བཅས་ར་གི་སྤྱིར་བཏང་ང་བཅས་ར་ལྷན་ཁག་10ཡོད་པའི་གི་ནང་གསེས་ལས་ཏེ་ལྷན་ཁག་རྙིང་ཤོས་ཅིག་འདི་ང་བཅས་དངུལ་རྩིས་ལྷན་ཁག་འདི་ཨིན་ཟེར་ཞུ་ནི། ལགས། རྒྱལ་སྲིད་ཁ་ལུ་བ་ཟེར་སྔོན་མ་འགོ་བཙུགསཔ་ད་ལུ། ལགས། རྒྱལ་སྲིད་ཁ་ལུ་བ་ཟེར་འགོ་བཙུགས་ནུག་ཟེར་ཞུ་ནི་སྦེ་ལགས། ཏེ་ད་ལྟོ་གི་གནས་སྟངས་ནང་འབདཝ་ད་ལུ་ཏེ་དུས་འགྱུར་བ་དང་ཆ་སྟེ་སྦེ་ཏེ་ནཱ་ལས་ཕར་ང་བཅས་ར་ལཱ་འབད་ཐངས་བཅའ་ཐངས་ནང་ལུ་ཡང་ཏེ་འགྱུར་བ་ལེ་ཤ་ར་འོང་འབདཝ་ད་ལུ་ཏེ་འཕྲལ་འཕྲལ་ལས་ཁུངས་ལུ་ཕོག་པའི་གི་སྔོན་མ་ཕོག་པའི་གི་འགན་ཁུར་འགན་འཁྲི་གི་ཐོག་ཁ་ལུ་ད་རུང་ཐེབས་པའི་ཏེ་ལེ་ཤ་དེང་སང་གི་འགྱུར་བ་དང་བསྟུན་ཏེ་སྦེ་འབད་དགོཔ་ཐོནམ་མས་ལགས། ད་ཨ་ནི་ཨིན་པ་ལས་བརྟེན་ཏེ་སྦེ་ཏེ་འདི་ནང་ལུ་ཏེ་དོན་གྱི་འགྱུར་བ་འདི་སྦོམ་ག་ནི་ཡང་མེད་ཟེར། ལས་ཁུངས་ཀྱི་གྱངས་ཁ་ར་འབད་དེ་འབད་ས་ཅིག་རུང་སྔོན་མ་བཟུམ་ཅིག་སྦེ་ར་བཞག་ཡི་ཟེར་ཞུ་ནི་སྦེ་ལགས། ལགས། ད་ལྟོ་ཐད་ཀར་ང་བཅས་དངུལ་རྩིས་ལྷན་ཁག་འོག་ལུ་འབད་བ་ཅིན་ཏེ་ལས་ཁུངས་ལྔ་ཡོད་ཟེར་ཞུ་ནི་སྦེ་ལགས། ལགས་ལགས་ལགས། ད་མཉམ་སྡེབ་ཀྱི་ཐོག་ལུ་ཅིག་ཞུ་དགོ་ནི་མས་ལགས། ད་ཡོདཔ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལས་ཏེ་ཡོདཔ་ཅིག་གནད་དོན་ཏེ་ཁག་དག་པ་ཅིག་ར་ད་ཡོདཔ་ཅིག་དངུལ་རྩིས་ལྷན་ཁག་གིས་མཛད་དགོ་པའི་གི་སྦེ། དེ་ལས་ནང་འཁོད་ལུ་ཨིན་དེ་འབད་ས་ཅིག་རུང་ཏེ་ད་དཔེ་བཟུམ་ཅིག་སྦེ་ཞུ་དགོཔ་ཅིག་ཡོད་པ་ཅིན་ད་ཧེ་མ་ཡོད་པའི་གི་སྡེ་ཚན་རྒྱ་ཁྱབ་དཔལ་འབྱོར་གྱི་སྲིད་བྱུས་འགོ་འདྲེན་དང་ཞིབ་རྟོག་སྡེ་ཚན་འདི་འཆར་དངུལ་སྲིད་བྱུས་ཀྱི་སྡེ་ཚན་གཉིས་གཅིག་ཁར་ལུ་མཉམ་སྡེབ་འབད་ཡི་ཟེར། ཏེ་ནང་འཁོད་སྡེབ་སྒྲིག་སྦེ་ལེ་ཤ་ཅིག་ར་འབད། ཕྱི་ཁ་ལས་ཏེ་གནད་དོན་གསརཔ་ལེ་ཤ་ཅིག་ར་བཙུགས་སྦེ་འབདཝ་ད་ལུ་ཏེ་སྡེ་ཚན་གཉིས་འདི་གཅིག་ཁར་སྒྲིལ་བཏང་དཔ་ད་ལུ་དེ་ནང་གི་མི་ཏེ་ལཱ་གཅིག་གིས་སྦེ་འབད་འགྱོ་སྒང་ལས་མི་གནམ་མེད་ས་མེད་ཐེབས་ཐོན་དོ་བཟུམ་སྦེ། མི་གནམ་མེད་ས་མེད་ཐེབས་ཐོནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་མི་ཚུ་བཞག་སའི་གི་ས་གོ་རེ་འཚོལ་དགོ་པའི་གི་གནས་སྟངས་རེ་འོང་ནི་ཨིན་པས། ཨ་ནི་མཉམ་སྡེབ་ཀྱི་ཐད་ནང་ལུ་མཉམ་སྡེབ་འབད་ཞིནམ་ད་ལུ་ཏེ་རང་འཇགས་སྦེ་ར་མི་རང་འཇགས་སྦེ་ར་བཞག་ད་པ་ཅིན་མཉམ་སྡེབ་འབད་མ་འབད་ཁུངས་མེདཔ་བཟུམ་མའི་གི་གནས་སྟངས་རེ་ཤར་ནི་ཨིན་མས། ད་དེ་སྦེ་མེན་ཟེར་ཞུ་ནི་ལགས། མ་པ་ད་ལྟོ་ཁྱོད་ར་གིས་དྲི་བ་བཀོད་པའི་གི་ལན་འདི་ཏེ་ད་ཅི་ང་ཞུ་མི་འདི་ནང་ལུ་ཏེ་འགབ་དོ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་ད་ལཱ་འདི་འབད་འབདཝ་ད་ལུ་ཏེ་ལཱ་འབད་ཐངས་འདི་ད་ལྟོ་ཁྱིམ་འདི་རྐྱབ་ད་ལུ་ཏེ་རྡོ་འདི་རྡོ་སྦེ་ར་དགོ། ཤིང་འདི་ཤིང་སྦེ་ར་དགོ། ལྕགས་འདི་ལྕགས་སྦེ་ར་དགོ་པས་ལགས། ལགས། ཏེ་ཤུལ་ལས་ག་ར་མཉམ་སྡོམ་གྱི་ཐོག་ལས་འབད་དགོ་ལགས། ཏེ་ཁྱིམ་འདི་རྐྱབ་ཚརཝ་མས་པ་ལགས། ཏེ་ཁྱིམ་ཟེར་སླབ་ཨིན་འདི་ནང་ལུ། ལགས། སྨོ་ཤིག་ལགས། ད་ཨ་ནི་བཟུམ་ཅིག་སྦེ་ར་ཏེ་ང་བཅས་ར་ལས་ཁུངས་ནང་ཕྱག་ལཱ་གནང་སྟེ་འབད་དེ་འབད་ས་ཅིག་རུང་ཏེ་མཇུག་མཐའ་མཇུག་ལུ་དམིགས་པ་འདི་གཅིག་སྦེ་འདུག། ཏེ་གྲུབ་འབྲས་འདི་རྡོག་རིལ་རི་སྦེ་ཨ་ནི་སྒྲུབ་དགོཔ་ཡོད་ཟེར་མི་འདི་ཏེ་མར་ལས་འབདཝ་ད་ལུ་རང་སོ་གི་འགན་ཁུར་འདི་ཡོདཔ་ཨིན་ཟེར་ཞུ་ནི་ལགས། ལགས། ཏེ་ད་ལྟོ་གི་གནས་ཚད་ཁ་ལུ་འབད་འབད་བ་ཅིན་ ཏེ་ང་བཅས་ར་ཤིང་དང་ལྕགས་བཟུམ་སྦེ་ཏེ་ཤིང་གི་ཁྱིམ་རྐྱབ་ནི་ཟེར་བ་ཅིན་ཏེ་ལྕགས་འདི་གནམ་མེད་ས་མེད་དགོས་མཁོ་ཅིག་མིན་འདུག་པ་ལགས། ལགས། རང་ལུ་བཟོ་བཀོད་ཀྱི་ཁྱིམ་འདི་རྐྱབ་པ་ཅིན་ཏེ་ཤིང་གིས་ར་རྐྱབ་འབད་དོ་པ། ལགས། ཏེ་ད་རེས་དེང་སང་གི་འགྱུར་བ་གི་ཁྱིམ་འདི་རྐྱབ་འདྲཝ་ཅིག་སྦེ་བིལ་ཌིང་འདི་རྐྱབ་འབད་བ་ཅིན་རྩི་ས་གི་ཁྱིམ་རྐྱབ་པ་ཅིན་ལྕགས་འདི་དགོ་ར་དགོ་པས། ཏེ་མ་གཞི་འདི་ཏེ་ཁྱིམ་གྲུབ་ནི་གི་དོན་ལུ་ར་ཨིན་པས་པ་ལགས། ལགས། ད་ཨ་ནི་བཟུམ་ཅིག་སྦེ་སྦེ་ཏེ་བཅུད་འདི་ང་བཅས་ཀྱི་དམིགས་པ་འདི་ཏེ་རྡོ་རིལ་རི་སྦེ་མཇུག་མཐའ་མཇུག་ལུ་ང་བཅས་ར་གི་ཀོན་ཀི་རིཊ་ཨའུཊ་པུཊ་འདི་ང་བཅས་ར་གི་ད་ལས་ཁུངས་འདི་གི་ཏེ་འོག་ལུ་ཡོད་པའི་གི་སྡེ་ཚན་སྡེ་ཚན་གྱི་ཏེ་ཁོ་གི་འགན་ཁུར་ཁོ་ལུ་ཕོག་པའི་གི་འགན་ཁུར་ག་ཏེ་ཨིན་ན་ག་ཅི་ཨིན་ན། མཇུག་མཐའ་མཇུག་ལུ་འདི་གི་བཅུད་འདི་ག་ཅི་སྟོན་དགོཔ་ཨིན་ན་འབདཝ་ད་ལུ་ནང་ན་ལུ་འབད་ཐངས་འདི་ང་བཅས་ལུ་སྒྲིག་སྒྲིག་རྐྱབ་དགོཔ་འདི་གལ་ཆེ་ཟེར། ལགས། ཏེ་རང་སོ་སྦེ་འདི་གི་འོག་ལུ་ཌི་བི་ཞཱན་ཟེར་སླབ་འབད་དོ་པ། སྡེ་ཚན་སྡེ་ཚན་སྦེ་ཏེ་ལས་ཁུངས་ཀྱི་འོག་ལུ་ཡོད་པའི་གི་ཌི་བི་ཞཱན་འདི་ང་བཅས་ར་གི་མཇུག་མཐའ་མཇུག་ལུ་ཕར་ལུ་སྟོན་ནི་གི་གྲུབ་འབྲས་འདི་གཅིག་སྦེ་མར་ལཱ་འབད་མི་འདི་ག་ར་ཁ་དབྱེ་སྟེ་སྦེ་བཏང་དོ་འདྲཝ་ཅིག་འབད་བ་ཅིན་མཉམ་འབྲེལ་འབད་ནི་ནང་ལུ་དུམ་གྲ་ཅིག་དང་ལེན་བྱུངམ་མས་ཟེར། ད་ཨ་ནི་འབད་ནི་འདི་གིས་རེ་ས་གཉིས་ས་རེ་ཏེ་ལས་ཁུངས་ཀྱི་ནང་འཁོད་ནང་ལུ་ཌི་བི་ཞཱན་འདི་ཚུ་ཏེ་ད་དཔེ་འབད་བ་ཅིན་མེ་ཀོ་རོ་ཌི་བི་ཞཱན་ཏེ་ང་བཅས་བརྒྱ་ཆ་དཔལ་འབྱོར་གྱི་ཏེ་མཐོང་སྣང་གི་ཏེ་སྡེ་ཚན་འདི་དང་ཏེ་ང་བཅས་དངོས་འབྲེལ་གྱི་སྲིད་བྱུས་ཀྱི་སྡེ་ཚན་འདི་གཉིས་མཉམ་སྡོམ་གྱི་ཐོག་ལས་སྦེ་ཏེ་གཅིག་བཅུད་བསྡུ་སྟེ་སྦེ་ཏེ་བཟོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་དམིགས་གཏད་ནང་ལུ་གཞི་བཞག་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་གིས་ཁྱད་རིག་གི་ལཱ་རྒྱ་སྐྱེད་ཀྱི་ཐོག་ལས་འབད་ཞིནམ་ད་ལུ་གཞུང་གི་དངུལ་འབྲེལ་གྱི་འཛིན་སྐྱོང་ནང་ལུ་ཕྱོགས་བསྒྱུར་བཟོ་ནི་ཨིན་ཟེར། ཁྱད་རིག་གི་ལཱ་འདི་ཏེ་རྒྱ་སྐྱེད་བཏང་ནི་ཨིན་ཟེར་བའི་གི་གནས་སྟངས་རེ་གོཝ་ཨིན་མས་ལགས། ཏེ་ད་རེས་ལེགས་བསྒྱུར་ལས་བརྟེན་ཏེ་གིས་སྦེ་ཡོདཔ་ཅིག་ཏེ་ད་ང་བཅས་ར་ཡིག་ཚང་ག་ཏེ་ར་འགྱོ་བལྟ་སྟེ་འབད་ཟེར་ཅི་རུང་ཡིག་ཚང་ནང་གི་ཏེ་ཞབས་ཏོག་ལེན་མི་ཚུ་གིས་ཏེ་ཞབས་ཏོག་འདི་དུས་ཚོད་ཁར་མ་ཐོབ་པའི་གི་ལོ་རྒྱུས། དེ་ནང་ལུ་མི་མེད་པའི་གི་ལོ་རྒྱུས། ནང་འཁོད་དགོངས་ཞུ་འབད་འགྱོ་མི་འབད་དེ་འབད་ཟེར་ཅི་རུང་དེ་ནང་ལུ་ད་ཅི་འབད་མི་ཚུགས་པས། ཏེ་གནམ་མེད་ས་མེད་མ་ཐེག་པའི་གི་ཁུར་ཆ་བཀལ་མི་ཚུགས་པའི་གི་ཉམས་མྱོང་རེ་ཤེས་སྦེ་འབདཝ་ད་ལུ་ཏེ་ད་རེས་དངུལ་རྩིས་ལྷན་ཁག་ནང་ལས་མི་ངོམ་འདི་ཚུ་དེ་སྦེ་ཤར་ཤར་ར་ཏེ་ཐོན་འགྱོ་བའི་གི་ལོ་རྒྱུས་འདི་ཚུ་དེ་སྦེ་གོཝ་མས་ལགས། ཨ་ནི་སྦེ་འབདཝ་ད་ལུ་ཁྱད་རིག་གི་ལཱ་འདི་རྒྱ་སྐྱེད་འབད་དགོཔ་འདྲཝ་ཅིག་འབད་བ་ཅིན་ཁྱད་རིག་གི་མི་ངོམ་འདི་ཁག་ཆེ། ད་རེས་གཞི་བསྒྱུར་གྱི་འདི་ནང་ཁྱད་རིག་གི་མི་ངོམ་བདག་འཛིན་འབད་ནི་གི་སྲིད་བྱུས་ལམ་ལུགས་ཅིག་ག་ཅི་ཡོད་ལགས། ད་གཞི་བསྒྱུར་ནང་ལུ་ང་བཅས་ར་རི་ཕོརམསི་ཏེ་གཞི་བསྒྱུར་གྱི་མནོ་བསམ་བཏངམ་ད་ལུ་ཏེ་ཁྱད་རིག་དང་ལྡན་པའི་གི་ཁྱད་ཆོས་ཡོད་པའི་གི་མི་ངོམ་འདི་ཏེ་བདག་འཛིན་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཁོང་ལུ་བྱ་ཐབས་བདེཝ་མ་བདེཝ་ཡོད་ག་ཅི་ཡོདཔ་ཨིན་ན་ཏེ་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་གསལ་ཞིནམ་ད་སྦེ་ཏེ་ཕྱག་ལཱ་གནང་སའི་གི་ས་གོ་ནང་ལུ་རང་སོ་གི་ཡིག་ཚང་ནང་ལས་ཕར་ཏེ་བྱ་ཐབས་མ་བདེཝ་རེ་ཡོད་པ་ཅིན་འདི་ཚུ་གསལ་ཞིནམ་ད་ཏེ་ག་དེ་དྲག་དྲག་ཅིག་ཏེ་རྒྱབ་སྐྱོར་ཕུལ་དགོཔ་འདི་ཏེ་དམིགས་པ་ཅིག་འདི་འདི་ར་བསྐྱེད་དགོ་པས་ཟེར་ཞུ་ནི་ལགས། ལགས། འདི་རུང་རྒྱལ་གཞུང་ང་བཅས་ཞི་གཡོག་ལྷན་ཚོགས་ཁ་ཐུག་ལས་ཏེ་གནང་སྟེ་ར་འོང་ཟེར་ཞུ་ནི་ལགས། ཞི་གཡོག་འཛིན་སྐྱོང་འདི་ཁོང་ར་གིས་འབདཝ་ལས་བརྟེན་ཏེ་སྦེ་ལགས། ལགས། ད་འདི་དང་ཆ་འདི་སྦེ་འདི་མཉམ་སྡོམ་འདི་དང་གཅིག་ཁར་སྦེ་ཏེ་ཕྱག་ལཱ་གནང་ཐངས་འདི་ང་བཅས་ར་དུས་རབས་21པ་ནང་འབད་དོ་བ་ལགས། ལགས། ཏེ་ཕྱག་ལཱ་གནང་ཐངས་འདི་ད་ལོ་ངོ་20གི་སྔོན་མ་དང་ལོ་ངོ་30གི་སྔོན་མ་གི་ཕྱག་ལཱ་གནང་དོ་བཟུམ་སྦེ་ར་ཏེ་ད་ལྟོ་གནང་སྟེ་སྡོད་པ་ཅིན་འདི་ད་ང་བཅས་ཀྱིས་ཏེ་བཞག་ཉན་ཏེ་སྦེ་རྣམ་སྣང་མི་ལྡན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རྣམ་སྣང་མི་ལྡན་ཟེར་ཞུ་དགོ་མི་འདི་གཅིག་འདི་ཁྱད་རིག་དང་ལྡན་མི་གི་མི་འདི་བདག་འཛིན་འབད་དགོཔ་གལ་ཆེ་ཟེར། གཅིག་འདི་ང་བཅས་ཀྱིས་དུས་ཚོད་གནམ་མེད་ས་མེད་མ་ལེན་པར་ཞིནམ་ད་དུས་ཡུན་ཐུང་ཀུ་ཅིག་གི་ནང་ལུ་ཁུངས་དང་ལྡན་མི་གི་ཆགས་སྡང་ཕྱོགས་རིས་ག་ནི་ཡང་མེད་པར་སྦེ་མི་ལགས། 10 གི་གདོང་ཡང་བལྟ་དགོཔ་མེད་པར་སྦེ་ཏེ་མི་སེར་ལུ་ཞབས་ཏོག་ཕུལ་བའི་གི་ནམ་དུས་འདི་ནང་ལུ་ཞབས་ཏོག་འདི་ག་དེམ་ཅིག་ང་བཅས་ཀྱིས་བློ་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཐད་ཀར་སྦེ་དུས་ཚོད་མ་ལེན་པར་སྦེ་ཕུལ་ཚུགས་ག་ཟེར། ཏེ་ཨ་ནི་གཉིས་ལུ་གཞི་བརྟེན་ཏེ་སྦེ་ཏེ་ནཱ་ལས་ཕར་ཕྱག་ལཱ་གནངམ་ད་ལུ་ཏེ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ད་དཔེ་དང་དོན་གཅིག་ཁར་སྦྱར་དགོ་པས་ཟེར་ཞུ་ནི་ལགས། ད་དཔེ་སྦེ་ཞུ་དོ་ཅིག་འབད་བ་ཅིན་གནམ་ལོ་2019 དང་20 ང་བཅས་ར་གི་ཏེ་དངུལ་རྩིས་ལྷན་ཁག་གི་འོག་ལུ་ཏེ་ཕྱག་ལཱ་ཨིན་མ་བཏུབ་བཏུབ་སྦེ་མཛད། ཏེ་ཁྱད་ཆོས་འདི་ཚུ་གིས་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཏེ་བློ་སྟོབས་དང་རིག་པ་འདི་ཚུ་བཙུགས་འབད་ཞིནམ་ད་ཏེ་ང་བཅས་ར་གི་དངུལ་འབྲེལ་གྱི་ཞབས་ཏོག་འདི་ཚུ་ཏེ་ལས་ཁུངས་དང་ལྷན་ཁག་ཁག་རྫོང་ཁག་ཁག་ནང་ལས་ཕར་སྔོན་མ་འབད་དེ་འབད་བ་ཅིན་ད་ང་གིས་ད་ཡིག་ཚང་འདི་ནང་ལས་ཏེ་ང་གིས་ཡང་ཅ་ལ་ཅིག་བཀྲམ་སྤེལ་འབད་འབདཝ་ཡང་ཅིན་ཁག་འབག་གི་ལཱ་ཅིག་འབད་འབདཝ་སྦེ་ཏེ་རང་གི་དངུལ་བྱང་འདི་ལས་ཏི་རུ་འདི་ལེན་པར་འགྱོ་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་དོན་རྐང་བཙུགས་ཏེ་རྐང་བཙུགས་སྦེ་ཡར་འགྱོ་ཞིནམ་ད་ཏེ་ཡར་གྱི་ཅེཀ་འདི་ལེན་པར་འགྱོ་དགོ་པས་ལགས། ད་གནམ་ལོ་2019 དང་21གི་བར་མཚམས་ནང་ལས་ཕར་ང་བཅས་ཀྱིས་ཨི་པེམ་ཟེར་བློ་རིག་ཡོངས་འབྲེལ་གྱི་ཐོག་ལས་མི་མང་གི་ཟད་འགྲོ་འཛིན་སྐྱོང་རིམ་ལུགས་ཟེར་མི་ཅིག་འགོ་བཙུགས་ཞིནམ་ལས་ Electronic Public Expenditure Management System ཟེར་ད་ཨ་ནི་འགོ་བཙུགས་པའི་སྒོ་ལས་ཏེ་མི་ 10 གི་གདོང་བལྟ་མ་དགོ་པར་སྦེ་ད་ང་བཅས་ད་རེས་དངུལ་ཕོགས་འདི་དབྱིན་ཟླ་འདི་གི་དབྱིན་ཚེས་24ལུ་བཙུགས་ནི་ཨིན་ཟེར་བ་ཅིན་ཏེ་ང་བཅས་ར་གི་ཡིག་ཚང་ཁག་རྫོང་ཁག་འབད་རུང་འདྲ་ལྷན་ཁག་འབད་རུང་འདྲ་ཏེ་ང་བཅས་ར་གི་རྒྱལ་ཁབ་ཅིག་ནང་གི་ཡིག་ཚང་ཁག་ག་ར་གི་ནང་ལུ་ཏེ་དངུལ་ཕོགས་འདི་དུས་ཚོད་མང་པོ་ལས་མ་འགོར་བར་མི་སྣ་5 དང་10གི་ནང་འཁོད་ནང་ལུ་ཅོག་ར་གཅིག་སྦེ་ཡོངས་འབྲེལ་གྱི་ཐོག་ལས་སྦེ་གཏོང་ཚུགས་པས་ཟེར། འདི་བཟུམ་ཅིག་སྦེ་ར་རོགས་སྒེར་སྡེ་གི་ཁ་ཐུག་ལས་ང་བཅས་ཀྱི་གཞུང་གི་ཁ་ཐུག་ལས་གཞུང་ལས་ཏེ་ཁོང་ར་གི་པེ་མེནཊ་རེ་ ཏི་རུ་ལས་དངུལ་རིགས་ལེན་ནི་ཡོདཔ་འདྲཝ་ཅིག་འབད་བ་ཅིན་འདི་ལཱ་ཁག་སྦེ་དོན་བཀང་ཚུགས་པའི་ཡིག་ཚང་ནང་ལུ་བཀང་ཚུགས་པའི་འགྱོ་མ་དགོ་པར་སྦེ་ཏི་རུ་ཁོང་ར་གི་དུས་ཚོད་དང་དུས་ཚོད་བཀག་བཞག་སྟེ་ཡོད་པ་ལགས། ཊརན་ཨ་རའུནཌ་ཊའིམ། ཨ་ནི་གི་ནང་འཁོད་ནང་ར་ཏེ་དེའི་འཕྲོ་ལས་ར་སྦེ་བློ་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་རང་སོ་གི་རྩིས་ཁྲ་ནང་ལུ་ཏེ་པེ་མེནཊ་འདི་ཚུ་ཀྲིག་ཀྲི་ཀྲིག་ཀྲི་སྦེ་ཡོད་ཟེར། ཏེ་དུས་ཚོད་ཀྱི་ནང་འཁོད་ནང་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ཟེར་ད་རུང་ཞི་སྦྱོར་ནང་ལུ་ཅིག་འདི་ལུ་གཙོ་བོ་བཏོན་ཏེ་ཡོད་ལགས། ད་ང་བཅས་ཞབས་ཏོག་ཕུལ་མི་འདི་ང་བཅས་ར་གི་རྩིས་འཛིན་པ་འདི་ཚུ་ཨིན་མས། ཨེ་ཀའུནཊསི་པར་སོ་ནེལ་འདི་ཚུ། ཏེ་འདི་ཚུ་ལུ་འགན་ཁུར་དང་འགན་འཁྲི་ཅིག་ཏེ་ཐེབས་སྦེ་ར་བཀལ་སྦེ་སྦེ་ཏེ་མ་པ་སྤྱིར་བཏང་གི་ད་ལྟོ་ལམ་ལུགས་ཞབས་ཏོག་གི་ཐད་ལས་འབད་བ་ཅིན་ཏེ་སྔོན་མ་ཉིནམ་གསུམ་འགོར་ས་ལུ་ད་ལྟོ་ག་འདྲ་ཅིག་མ་འགོར་བར་ཏེ་གནམ་མེད་ས་མེད་ལེགས་འགྱུར་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ད་དེ་ནང་ལུ་ཅིག་གསལ་དགོཔ་བཅའ་དགོཔ་ཅིག་ཁག་ཆེ་ཏོག་ཏོ་དེ་ར་ད་ཡོངས་འབྲེལ་གྱི་ཐོག་ལས་ལམ་ལུགས་འདི་ཏེ་ཨོན་ལའིན་སིས་ཊེམ་འདི་དེ་སྦེ་ར་བཙུགས་ཏེ་གི་སྦེ་ར་འགྱོཝ་མས། དེ་ནང་ལས་ལོག་ཡ་ཅིག་ཁ་ཐུག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་མི་ཕྱི་གསལ་ནང་གསལ་མ་རྐྱབ་པར་ཞིནམ་ལས་ཧེ་མ་གི་མི་ག་ཨིནམ་སྦེ་ར་དེ་ནང་ལུ་ལཱ་འབད་མི་འདི་ཚུ་ཡང་དེ་སྦེ་ར་བཙུགས་ཏེ་གི་སྦེ་འདུག། ལོག་ཅིག་ཁ་ཐུག་ལས་ཡོངས་འབྲེལ་གྱི་ད་ཨོན་ལའིན་སིས་ཊེམ་འདི་ནང་ལུ་གཙོ་བོ་བཏོན་པའི་ས་སྦེ་འབདཝ་ད་ལུ་དེ་གཉིས་ཀྱི་བར་ན་གི་ཁྱད་པར་ཅིག་ཡོད་ནི་བཟུམ་སྦེ་ཚོརཝ་མས་ལགས། ད་ཨ་ནི་སྦེ་འབད་བ་ཅིན་ཡོདཔ་ཅིག་ཡོངས་འབྲེལ་གྱི་ཐོག་ལས་ཧ་ལམ་ཅིག་འབད་ད་པ་ཅིན་ཨི་ནང་ལུ་མི་དེ་ཚུ་ཚུ་བཞག་སྟེ་གི་སྦེ་ལགས། ཁོང་ཚོརཝ་མས་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ཞི་གཡོགཔ་གི་ནང་ལུ་ཞི་སྦྱོར། ང་བཅས་ར་གི་ཞི་གཡོགཔ་ཞི་སྦྱོར་གྱི་སི་ཝིལ་སར་ཝིསི་རི་ཕོརམ་གྱི་ཏེ་བཅའ་ཡིག་འདི་ཡང་ཚོགས་ཁང་ཆེནམོ་ནང་ལུ་མ་བཙུགསཔ་ལས་ར་གནམ་ལོ་2021ནང་ལུ་ང་བཅས་དངུལ་རྩིས་ལྷན་ཁག་དང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་གཉིས་ཀྱི་བར་ན་ལུ་ཏེ་མོ་བཏབ་ཀྱི་ལས་འགུལ་བཟུམ་ཅིག་སྦེ་སྦེ་ང་བཅས་ཀྱི་Financial Cluster Service System ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་རྫོང་ཁག་ནང་ལས་ཕར་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་རྩིས་འཛིན་པ་འདི་ཚུ་ཨེ་ཀའུནཊསི་འདི་ཚུ་རྫོང་ཁག་གི་འབད་བ་ཅིན་ཁོང་ར་གི་ལས་འགུལ་ག་ཅི་ལྟ་བུ་ཨིན་ན་ཏེ་ལས་འགུལ་གྱི་མཚན་ཐོག་ཁ་ལུ་རྩིས་འཛིན་པ་རེ་རེ་བཙུགས། རྒེད་འོག་གི་མཚན་ཐོག་རེ་རེ་གི་མིང་ཐོག་ཁ་ལུ་རྩིས་འཛིན་པ་རེ་རེ། ལུང་ཕྱོགས་ཡིག་ཚང་རེ་རེ་གི་རི་ཇི་ནཱལ་ཨོ་ཕིསི་རེ་རེ་གི་མིང་ཐོག་ཁ་ལུ་རྩིས་འཛིན་པ་རེ་རེ། ད་ག་ར་རིམ་ལུགས་འདི་ང་བཅས་ར་ག་ར་ཡོངས་འབྲེལ་གྱི་ཐོག་ལས་བཟོ་བའི་སྒོ་ལས་འདི་ཚུ་ག་ར་རང་རང་སོའི་ཡིག་ཚང་ཚུ་ལུ་སྦེ་བཞུགས་དགོཔ་འདི་གལ་ཆེ་ག། འདི་སྡོད་དགོཔ་ཅིག་མིན་འདུག་མེན་ན་ཟེར། ཞབས་ཏོག་འདི་ཐད་ཀར་སྦེ་ཕུལ་ནི་གི་འབད་བ་ཅིན་ཏེ་ང་བཅས་ར་འདྲ་མཉམ་དང་དྲང་བདེན་གྱི་ཐད་ལས་འབད་དེ་འབད་ས་ཅིག་རུང་དྭངས་གསལ་གྱི་ཐད་ལས་འབད་དེ་འབད་ས་ཅིག་རུང་ཏེ་མཉམ་སྡོམ་གྱི་ཐོག་ལས་སྦེ་ག་ར་བཅུད་བསྡུ་སྟེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཟེརཝ་ད་ལུ་ང་བཅས་ཀྱི་མོ་བཏབ་འདི་གནམ་ལོ་2021ལུ་འགོ་བཙུགས། མོ་བཏབ་འདི་མཐའ་འཁྱོལ་ཅན་ཅིག་སྦེ་ཡར་སོངམ་ལས་བརྟེན་ཏེ་རྫོང་ཁག་21ག་ར་ནང་ལུ་ང་ཞབས་ཏོག་འདི་འགོ་བཙུགས་དོ་ལགས། ལགས། དཔེ་འབད་དེ་འབད་བ་ཅིན་ལུང་ཕྱོགས་ཡིག་ཚང་རྫོང་ཁག་ལྟེ་བ་དེ་ལས་ང་བཅས་དྲང་ཁྲིམས་ལྷན་སྡེ་ཁྲིམས་ཁང་ཁག་འདི་བཟུམ་སྦེ་ང་བཅས་ར་རྒེད་འོག་འདི་ཚུ་གི་རྩིས་འཛིན་པ་འདི་ཚུ་ག་ར་བཅུད་བསྡུ་ཞིནམ་ད་ཡིག་ཚང་གཅིག་ནང་ལུ་བཙུགས་བཞག་སྦེ་སྦེ་ལགས། ད་ཨ་ནི་ཡིག་ཚང་གཅིག་ནང་ལས་སྦེ་ཞབས་ཏོག་འདི་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཞབས་ཏོག་ཕུལ་ནི་གི་ནང་ལུ་ཡང་ཁེ་ཕན་སྦོམ་སྦེ་ར་འདུག། ད་ང་བཅས་ར་གི་འགན་ཁུར་དང་འགན་འཁྲི་འབག་ནི་ནང་ལུ་ཡང་ཁེ་ཕན་སྦོམ་སྦེ་ར་འདུག། ལགས། དྭངས་གསལ་གྱི་ཐོག་ལས་ཕྱག་ལཱ་གནང་ནི་ནང་ལུ་ཡང་ཁེ་ཕན་སྦོམ་སྦེ་ར་འདུག། ཏེ་ཞབས་ཏོག་འདི་ཕུལཝ་ད་ལུ་ཡང་དུས་ཚོད་འདི་རྩ་དང་སྤུ་ལས་མི་འགོར་བས། ད་ཨ་ནི་འབདཝ་ད་ལུ་ཏེ་མི་ངོམ་འདི་གྱངས་ཁ་འདི་ག་དེ་དྲག་དྲག་མར་ཕབ་ནི་གི་ཏེ་གོ་སྐབས་འདི་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ལགས། ལགས། ད་ཅི་ད་རིས་ཏེ་ད་དངུལ་རྩིས་ལྷན་ཁག་གི་ལས་སྡེ་བཅའ་སྒྲིག་ཟེར་མི་འདི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་མང་ཤོས་ར་ད་ད་རིས་ཀྱི་ལེགས་སྒྱུར་གྱི་འདི་ནང་ལུ་འབད་རུང་འདྲ་འགྱུར་བ་གི་འདི་ནང་འབད་དེ་འབད་ས་ཅིག་རུང་འདྲ་གཉིས་ཆ་ར་ནང་ལུ་ལྷན་ཁག་འདི་ར་གཙོ་བོ་བཏོན་ཏེ་འདུག་སྦེ་འབད་ཞིནམ་ད་ལུ་ད་རྫོང་ཁག་ནང་ལས་ཕར་དངུལ་རྩིས་ཀྱི་འདི་འདི་ར་འདུག། དེ་བཟུམ་སྦེ་ར་ཏེ་ད་ལྟོ་ནཱ་མི་རྗེ་གིས་གསུངས་དོ་བཟུམ་སྦེ་རྒེད་འོག་ནང་འདི་འདི་ར་འདུག། ཨ་ནི་ཚུ་གི་དོན་ལུ་ཏེ་ཡོདཔ་ཅིག་ལེགས་སྒྱུར་གྱི་དོན་ལུ་ག་ནི་གི་གནས་སྟངས་ཅིག་མེད་པར་སྦེ་འཐོནམ་ད་ལུ་མི་སེར་ལུ་ཞབས་ཏོག་དགོཔ་ཡོད་དེ་འདི་གཡུས་ཁ་ལས་མར་ཕུལ་དགོཔ་འདི་འདི་གིས་ཨིན་པས། དེ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། མེན་ལགས། ད་དཔེ་འབད་དེ་འབད་བ་ཅིན་ལེགས་སྒྱུར་འདི་ང་བཅས་ར་གིས་ད་དཔེ་འབད་དེ་འབད་བ་ཅིན་ཏེ་བཞེས་སྒོ་ཅིག་ཞིམ་ཏོང་ཏོ་སྦེ་འབད་འབད་འབད་ཏེ་དྲང་དགོཔ་འདྲཝ་ཅིག་འབད་འབད་བ་ཅིན་འདི་ནང་ལུ་དངུལ་རྩ་འདི་རྡོག་རོལ་རོལ་སྦེ་དགོ་པས་ལགས། ལགས། ད་དངུལ་རྩ་འདི་ག་ར་སྒྲུབ་ཞིནམ་ལས་བླུགས་སའི་ཧོད་འདི་ཏེ་རྫམ་ཅིག་ནང་བླུགས་འབད་འབད། ཏེ་འབད་མི་འདི་ལུ་རག་ལས་པས་ལགས། ག་དེ་སྦེ་འབད་ནི་ཨིན་ན། དངུལ་རྩ་ཡོད་པ་ཡང་ཏེ་ལྷག་ཆད་བཅུག་མི་ནུག། འབད་མི་འདི་ལུ་རག་ལས་པས་ཟེར། ཏེ་ང་བཅས་ཀྱིས་དངུལ་འབྲེལ་གྱི་ཞབས་ཏོག་འབད་དེ་འབད་ས་ཅིག་རུང་ཞབས་ཏོག་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་དང་པ་ར་ང་བཅས་དངུལ་རྩ་འདི་ཏེ་སྒྲིག་སྒྲིག་འབད་དགོ་པས་ཟེར། ལགས། འདི་དང་བསྟུན་མི་གི་བཞེས་སྒོ་འབད་ཤེས་མི་ཅིག་ཏེ་མཐར་གནམ་མེད་ས་མེད་ལེགས་ཤོམ་སྦེ་ཞིམ་ཏོང་ཏོ་སྦེ་འབད་ཤེས་མི་ཅིག་ཏེ་ང་བཅས་འདི་ནང་ལུ་བསྐོ་བཞག་འབད་དགོ་པས་ཟེར། ཏེ་ཨ་ནི་སྦེ་འབད་དེ་འབད་བ་ཅིན་ཞབས་ཏོག་ཕུལ་ནི་ནང་ལུ་འདི་ཏེ་རྫམ་ནང་ལས་བླུགས་ཞིནམ་ད་ཐ་ལི་ནང་ཐ་ལི་ནང་བླུགས་ཞིནམ་ད་ཏེ་ཕར་དྲང་ནི་འདི་ནང་ལུ་འདི་ཏེ་དཀའ་ངལ་མེད་ཟེར། ཁག་ཆེ་མི་ཅིག་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་གཞི་བསྒྱུར་འདི་འབད་ནམ་དུས་འདི་ནང་ལུ་ད་ལྟོ་ནཱ་སྲིད་བྱུས་ཀྱི་ཐད་ལས་འབད་སྲིད་བྱུས་འདི་བྱུང་ས་འདི་ད་ང་བཅས་ཀྱི་ད་ལྟོ་བཅའ་ཡིག་འདི་བྱུང་ས་འདི་ལྷན་ཁག་ནང་ལས་ཨིན། སྒྲིག་བཀོད་བྱུང་ས་འདི་ལྷན་ཁག་ནང་ལས་ཨིན། སྒྲིག་གཞི་བྱུང་ས་འདི་ལྷན་ཁག་ནང་ལས་ཨིན། བྱ་བའི་གནས་ཚུལ་བྱུང་ས་འདི་ལྷན་ཁག་ནང་ལས་ཨིན། ཁྲིམས་བྱུང་ས་འདི་ཚོགས་ཁང་ནང་ལས་འབད་དོ་པ་ལགས། ལགས། ད་ཨ་ནི་འབདཝ་ད་ལུ་སྒྲིག་སྒྲིག་འདི་ངོ་མ་ར་ད་ཨ་ནི་ཚུ་ལས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཕར་ཕྱག་ལཱ་གནང་མི་སྒོ་ལས་ལམ་ལུགས་ལྟར་དུ་སྦེ་འགྱོ། དཔེ་འབད་བ་ཅིན་མཁོ་སྒྲུབ་ཀྱི་ལམ་ལུགས་ཟེར། དཔེ་འབད་བ་ཅིན་དངུལ་རྩིས་འཛིན་སྐྱོང་གི་ལམ་ལུགས་ཟེར་བའི་སྒོ་ལས་ལམ་ལུགས་ལྟར་དུ་སྦེ་ཡར་སོང་བའི་སྒོ་ལས་འདི་ཏེ་ སྟབས་མ་བདེཝ་འདི་རྩ་དང་པོ་ལས་མི་ཐོན་ཟེར། ལགས། ཁག་ཆེ་མི་ཅིག་འདི་ད་མ་ར་ལྟོ་ལས་ར་ང་བཅས་ཀྱིས་དུམ་གྲ་ཅིག་ལེགས་བསྒྱུར་འབད་དགོཔ་གལ་ཆེ་ཟེར་འདུག། ལགས། ཏེ་ཕར་ལས་ཕར་འདི་ཏེ་ཞབས་ཏོག་ཕུལ་མི་འདི་ཏེ་ཡན་ལག་ང་བཅས་ར་གི་ནང་ལས་གཞི་བསྒྱུར་གྱི་ཡན་ལག་ཅིག་སྦེ་མ་གཏོགས་ཅིག་པོ་ཏེ་འདི་ནང་ལུ་གཞི་བསྒྱུར་འདི་ཕར་ལུ་མིན་ནུག། ཏེ་ནཱ་རྐྱངམ་ཅིག་ཨིན་མས་ཟེར་མི་འདི་ཏེ་འདི་དུམ་གྲ་ཅིག་ང་བཅས་ར་གོ་བ་ལོགས་སུ་ཅིག་སྦེ་ཏེ་ཧ་གོ་དགོ་གི་ཏེ་བརྡ་མཚོན་བཟུམ་ཅིག་སྦེ་མཇལ་ཡི་ལགས། ལགས། ད་ད་རེས་ཀྱི་ནང་ལུ་ལྷན་ཁག་གི་ནང་ལུ་ཏེ་གཞི་བསྒྱུར་གྱི་སྲིད་བྱུས་དང་ཏེ་ད་གཙོ་བོ་བཞེས་སྒོ་འབད་ས་འདི་འདི་ནང་ལུ་དངུལ་རྩ་ཡིད་ངེས་ཐེངས་ངེས་སྦེ་བཏོན་ས་འདི་ནང་ལུ་ཏེ་ལེགས་ཤོམ་སྦེ་ཏེ་གཞི་བསྒྱུར་འདི་ཚུ་ལེགས་ཤོམ་སྦེ་འབད་དེ་གི་སྦེ་འདུག་ལགས། ཏེ་དུས་ཚོད་ཡོདཔ་ཅིག་ད་མི་རྗེ་ཕུན་ཚོགས་གླིང་དང་དེ་ཚུ་ནང་ལས་མར་བྱོན་པའི་གི་ནམ་དུས་འདི་ལུ་ཕེསི་བུཀ་གི་ནང་ཏེ་འགྱོ་དོ་ཅིག་འབད་བ་ཅིན་དེ་ནང་ལུ་ཏེ་མི་ཚུ་དང་ཕྱད་དེ་གི་སྦེ་ད་འགྱུར་བ་འདི་དང་ལེགས་བསྒྱུར་འདི་གི་སྐོར་ལས་ཏེ་ལོ་རྒྱུས་རེ་སླབ་པའི་གི་ཏེ་དེ་སྦེ་ཏེ་ད་བཙུགས་ཏེ་གི་སྦེ་འདུག། ཨ་ནི་སྦེ་འབདཝ་ད་ལུ་ད་རེས་ལྷན་ཁག་ནང་གི་གཞི་བསྒྱུར་དང་དེ་ནང་ལུ་གི་ལས་རིམ་བཙུགས་ཏེ་ཡོད་མི་འདི་ཚུ་ངོས་ལེན་ཅིག་ག་དེ་སྦེ་གཟིགས་ཅི་ལགས། ད་མ་པ་སྤྱིར་བཏང་ང་བཅས་ར་གི་གྲོང་གསེབ་ནང་ལས་ཕར་མི་སེར་དང་གཅིག་ཁར་ཏེ་མི་སེར་འདི་ཚུ་མཇལ་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་བཟུམ་ཅིག་སྦེ་གཞི་བསྒྱུར་གྱི་དམིགས་པ་གཞི་བསྒྱུར་ག་ཅི་ལས་བརྟེན་ཏེ་སྦེ་ང་བཅས་གཞི་བསྒྱུར་དང་ལེགས་བསྒྱུར་འབག་འོང་དགོཔ་ཨིན་ན། ཏེ་མ་འོངས་པ་ནང་ལུ་ཏེ་གཞི་བསྒྱུར་དང་ལེགས་བསྒྱུར་དེ་ལས་བརྟེན་ཏེ་སྦེ་འདི་གིས་རྒྱལ་ཁབ་ནང་ལུ་ཏེ་ཁེ་ཕན་ག་དེ་སྦེ་འབྱུང་ག། ན་གཞོན་འདི་ཚུ་གི་ཏེ་མི་ཚེ་སྐྱོང་ནི་ནང་ལུ་ཏེ་ཁེ་ཕན་ག་དེ་སྦེ་འབྱུང་ག་ཟེར་མི་འདི་ཏེ་ང་བཅས་ར་ཕར་ཞུ་འབདཝ་ད་ལུ་ཏེ་ང་བཅས་ར་ག་ར་གཞི་བསྒྱུར་གྱི་བཅུད་བསྡུ་སྟེ་སྦེ་སྤྱིར་བཏང་གཞི་བསྒྱུར་གྱི་སྐོར་ལས་རྐྱངམ་ཅིག་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་གི་ལྷན་ཁག་དང་འབྲེལ་བའི་ཐད་ཀར་ད་ང་དངུལ་རྩིས་བློན་པོ་ཅིག་ཨིན། ང་བཅས་དངུལ་རྩིས་ལྷན་ཁག་དང་འབྲེལ་བའི་གི་གཞི་བསྒྱུར་ཟེར་ཞུ་སྡོད་དོ་འདྲཝ་ཅིག་འབད་བ་ཅིན་ཏེ་ཨིང་སྐད་ནང་འབད་བ་ཅིན་ཨེན་ཊ་ཡར་པིག་ཅར་ཟེར། ལགས། ཏེ་ང་བཅས་སྤྱིར་བཏང་གནས་སྟངས་འདི་ག་བཟུམ་ཅིག་ཤར་འོང་ག་ག་ཅི་ལས་བརྟེན་ཏེ་ཨིན་མི་ན་འདི་མི་སེར་གྱིས་ཧ་གོ་ཚུགས་པར་ལཱ་ཁག་བཏང་ནི་མས་ཟེར། ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ད་ལྟོ་གཞུང་སྐྱོང་གི་འཐུས་མི་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་ཚོགས་ཁང་ཆེནམ་ནང་ལུ་ཕྱག་ལཱ་གསུང་གྲོས་གནང་མི་འདི་དང་ཆ་སྟེ་སྦེ་ཏེ་ང་བཅས་ལྷན་རྒྱས་གཞུང་ཚོགས་ནང་ལུ་གསུང་གྲོས་གནང་སྟེ་སྦེ་སྲིད་བྱུས་གསརཔ་བཏོན་མི་འདི་ཚུ། ལགས། འབྲེལ་བ་ཡོད་པའི་ལྷན་ཁག་ཁག་གི་ནང་ལས་ཏེ་ལས་ཁུངས་ཁག་གི་ནང་ལས་ཏེ་སྒྲིག་གཞི་ལམ་ལུགས་གཞི་བསྒྱུར་འདི་ཚུ་སྒྲིག་བཀོད་འདི་ཚུ་འབག་འོང་མི་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་དཔེ་དང་དོན་སྦྲགས་ཏེ་སྦེ་འབདཝ་ད་ལུ་ཏེ་མི་སེར་གྱིས་འདི་ཏེ་ལེགས་ཤོམ་སྦེ་ར་ཏེ་ག་ར་ཤེས་རབ་ཅན་གྱི་ཏེ་མི་སེར་ཙང་ཙང་སྦེ་འབད་ནི་འདི་གིས་ཏེ་ཕར་ཞུ་ཐངས་འདི་ལུ་རག་ལས་པས་ཟེར་ཞུ་ནི་ལགས། ཁག་ཆེ་བ་ར། ལགས། ཏེ་ཨིནམ་ཨིནམ་མེནམ་མེནམ་འདི་ཏེ་ཨ་ནི་སྦེ་འོང་ནི་མས་ཟེར་ཏེ་མ་པ་ཏེ་མ་འོངས་འདི་ཏེ་མ་འོངས་དངོས་གཞི་ཅན་འདི་ང་བཅས་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་མ་འོངས་པ་འདི་ཏེ་ལེགས་ཤོམ་ཅིག་འགྱོ་ཚུགསཔ་ཡོད་པ་ཅིན་ཟེར་འདི་ལུ་ར་རྐྱངམ་ཅིག་དམིགས་པ་བསྐྱེད་དེ་སྦེ་དམིགས་པ་འདི་འཛོལ་བ་ག་ནི་མེད་པར་སྦེ་འདི་ལུ་གཞི་བཞག་སྟེ་སྦེ་ཏེ་འབད་མི་འདི་ལུ་འདི་ཏེ་མི་སེར་གྱིས་འདི་ཧ་གོ་ར་གོ་ཡི་ཟེར་ཞུ་ནི་ལགས། ལགས། ད་གཡུས་ཁ་ལུ་ཏེ་ད་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཧ་ག་དེམ་ཅིག་མ་ཚད་ག་དེམ་ཅིག་གོ་ད་རེ་འབད་ཟེར་ཞུ་རུང་ད་རེས་ཀྱི་འདི་ལེགས་བསྒྱུར་འདི་གཙོ་བོ་ཞི་གཡོག་ནང་སྦེ་འབདཝ་ད་ལུ་ཞི་གཡོག་གི་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ཉིནམ་གཅིག་བ་ཉིནམ་གཅིག་ཐོན་འགྱོ་མི་མང་སུ། ཉིནམ་གཅིག་བ་ཉིནམ་གཅིག་དགོངས་ཞུ་འགྱོ་མི་མང་སུ། ཉིནམ་གཅིག་བ་ཉིནམ་གཅིག་འགན་ཁུར་ཅིག་འབད་མི་ཚུགས་པས་ཟེར་སླབ་མི་མང་སུ་གི་གནས་སྟངས་རེ་དེ་སྦེ་ཤར་དོ་ཡོདཔ་མས་ལགས། ཨ་ནི་སྦེ་ཤར་སྦེ་འབདཝ་ད་ལུ་ཞི་གཡོག་འདི་ལེགས་བསྒྱུར་འདི་ད་ཁྱད་ཚད་དང་ལྡན་པའི་གི་མི་ངོམ་ཚུ་ཕར་བདག་འཛིན་འབད་འབད་དེ་གི་སྦེ་དམིགས་ཡུལ་འགྲུབ་དགོཔ་འདྲཝ་ཅིག་འབད་བ་ཅིན་དངུལ་ཕོགས་ཏེ་བཅའ་སྒྲིག་གི་འདི་ཨ་ནི་གཉིས་འདི་ད་མཐུན་དགོཔ་བཟུམ་སྦེ། ད་རེས་སྤྱིར་བཏང་གི་གནས་སྟངས་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ད་དངུལ་ཕོགས་བསྐྱར་བཟོ་དེ་ལས་བརྟེན་ཏེ་གི་སྦེ་ཡོདཔ་ཅིག་ཞུ་དེ་ནང་ལུ་ཏེ་ཐོ་མ་ཕོག་ག་ཟེར་བའི་གི་ཚ་གྱང་ལང་མི་རེ་འདུག། དེ་ཅིག་ཐུགས་ས་ག་དེ་སྦེ་བཞེས་དོ། ལགས་སོ། ད་ད་རེས་གོ་སྐབས་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་མས་ལགས། ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཕར་དང་ཚུར་སྒྲིག་བཀོད་རེ་འབད། དེ་ལས་གནས་སྟངས་འདི་ཚུ་ཡང་བལྟ། ཕྱི་རྒྱལ་ཁབ་ནང་ལས་ཕར་གནས་སྟངས་བལྟ། རྒྱ་ཆ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་ཏེ་རྒྱལ་སྤྱི་གི་ནང་ལུ་བལྟ་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་ད་ང་བཅས་ར་ན་གཞོན་ཕྱི་རྒྱལ་ཁབ་ནང་འགྱོ་མི་གི་དང་འདོད་བསྐྱེད་མི་ཟེར་ནི་མེད། ཞི་གཡོགཔ་ནང་ལས་ཏེ་དུས་ཡུན་མ་ཚངམ་ལས་ར་ཏེ་ཁོང་ར་གིས་ཁས་བླངས་ལྟར་དུ་སྦེ་སྦེ་ཏེ་དགོངས་ཞུ་འབད་མི་དང་ཏེ་ཡུན་འགྱངས་ཀྱི་ཏེ་ངལ་གསོ་ནང་འགྱོ་མི་འདི་ཚུ་ཏེ་ལེགས་ཤོམ་སྦེ་གནས་སྟངས་འདི་ཚུ་དབྱེ་བ་དཔྱད་དེ་སྦེ་བལྟཝ་ད་ལུ་ང་བཅས་ར་ལམ་གྱེན་གུ་ལས་འཛེགས་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་འུ་སྡུག་པའི་གི་ནམ་དུས་འདི་ནང་ལུ་ཏེ་ཡར་གྱེན་གྱི་གུ་ལས་མི་གཅིག་གིས་ལགཔ་གནང་སྟེ་སྦེ་ཏེ་འཐེན་མི་པུལ་ཕོར་སི། ལགས། ད་ཤུལ་ལས་འོང་མི་འདི་གིས་ཨ་བུ་གུ་ཡར་ཕུལ་ཞིནམ་ད་སྦེ་སྦེ། ལགས། ཏེ་པུཤ་ཕོར་སི་ཟེར། ད་ཨ་ནི་གཉིས་ཡོད་པ་ཅིན་ག་དེམ་ཅིག་འུ་སྡུག་འུ་ཏེ་རང་གི་དམིགས་པ་བསྐྱེད་པའི་གི་ས་གོ་ནང་ལུ་ཏེ་ལྷོད་ནི་མས་པ་ལགས། ལགས། ལམ་ག་དེམ་ཅིག་གྱེན་འཛེགས་དྲགས་འབད་དེ་འབད་ས་ཅིག་རུང་། ད་ལྟོ་གི་གནས་ཚད་ཁར་ལུ་འབད་བ་ཅིན་ཏེ་ད་ལྟོ་ནཱ་ང་ར་གི་མི་རང་རྐྱ་གི་བསམ་འཆར་ཨིན། ལགས། ད་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་ཏེ་ལེགས་བསྒྱུར་གྱི་སྲིད་བྱུས་མང་རབས་ཅིག་འབག་འོང་འབདཝ་ད་ལུ་ད་ལྟོ་ང་བཅས་ཀྱི་ཞི་གཡོགཔ་འདི་ཚུ་གིས་ཐོབ་སྲོལ་ཡོད་པའི་གི་མི་མང་སྤྱི་གཡོགཔ་འདི་ཚུ་གིས་ཐོབ་སྲོལ་ཡོད་པའི་གི་དངུལ་ཕོགས་འདི་ཚུ་ཨ་རྟག་བཟུམ་སྦེ་མ་ཐོབ། ཁེ་ཕན་ད་ང་བཅས་ཀྱི་ཟུར་ཕོགས་འདི་ཚུ་ཨ་རྟག་བཟུམ་སྦེ་མ་ཐོབ། འབདཝ་ལས་རྒྱུ་མཚན་འདི་ལས་བརྟེན་ཏེ་སྦེ་ཐོན་འགྱོ་འགྱོཝ་ཨིན་ན་ཟེར་བ་ཅིན་རྩ་དང་པོ་ལས་མེན་ཟེར་ཞུ་ནི་ཨིན་ལགས། ལགས། ཁག་ཆེ་མི་ཅིག་ནི་ང་བཅས་ར་ག་ཅི་ཁག་ཆེཝ་སྨོ་ཟེར་བ་ཅིན་ད་ལྟོ་ང་ར་གི་དམིགས་པ་ཅིག་འདི་ཏེ་དངུལ་རྩིས་ལྷན་ཁག་འཛིན་སྐྱོང་འབད་མི་ཅིག་བདག་འཛིན་འབད་མི་ཅིག་སྦེ་ ཏེ་ད་ལྟོ་གི་གནས་ཡུན་ནང་ལུ་ཕྱག་ཞུ་དོ་ལུ་ང་རའི་རྨི་ལམ་ཟེར་སླབ་སྟེ་འབད་དེ་འབད་ཟེར་ཅི་ད་ལྟོ་ཚུན་ཚོད་མི་དབང་མངའ་ཞབས་ཀྱི་ཏེ་བཀའ་སློབ་ལྟར་དུ་སྦེ་ཏེ་ད་ལྟོ་ཕུལ་ཏེ་ཡོད་མི་འདི་ལས་ལྷག་སྟེ་སྦེ་ཏེ་ཕུལ་ཚུན་ཕུལ་ནི་མས། དེ་ལས་སྐྱོ་བོ་ཅིག་སྦེ་འདི་ཏེ་རྩ་དང་པོ་ལས་ར་ཏེ་མ་རུངམ་ཅིག་ཨིན་ཟེར། དེ་སྦེ་འབད་ཡི་མི་ཚུ་འབད་ནི་གི་མནོ་བསམ་ཡོད་མི་བྱུང་གནས་སྟངས་འདི་བཟུམ་ཤར་ཡི་མི་ཤར་འོང་ཟེར་ཏེ་ཉེ་བོ་གཉིས་ཀ་ལུ་རྨི་ལམ་འདི་དེ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ལུ་ང་ད་ཅི་པུལ་དང་པུཤ་ཕོརསི་འཐེན་མི་ཅིག་དང་ཕུལ་མི་ཅིག་ཟེར་སླབ་དོ་ཞུ་དོ་བཟུམ་སྦེ་མི་མང་ཆེ་ཤོས་ཅིག་གིས་ད་ལྟོ་ཨོསི་ཊྲེ་ལི་ཡ་ལུ་དང་འདོད་བསྐྱེདཔ་མས་ཟེར། ད་ཨོསི་ཊྲེ་ལི་ཡ་ལུ་དང་འདོད་བསྐྱེད་མི་འདི་ད་རུང་ཨོསི་ཊྲེ་ལི་ཡ་གཞུང་གིས་ཏེ་གནམ་ལོ་2021ནང་ལུ་ཏེ་ནད་ཡམས་ཀྱི་གདུག་རྩུབ་དེ་ལས་བརྟེན་ཏེ་སྦེ་དཔལ་འབྱོར་གནས་སྟངས་ལུ་ཐོ་སྦོམ་སྦེ་ར་ཕོག་ཅི་པ་ལགས། ཏེ་ཁོང་རྒྱལ་ཁབ་ཡར་རྒྱས་འགྱོ་འགྱོཝ་རྒྱལ་ཁབ་ཅིག་ཨིན་ཟེར་རུང་དཔལ་འབྱོར་གནས་སྟངས་ལུ་ཐོ་སྦོམ་སྦེ་ཕོག་ཅི་ཟེར། ད་ཁོང་ལུ་རོགས་ཕྱི་ཁ་ལུ་བཙོང་བཏུབ་ཅིག་ག་ཅི་འདུག་ཟེར་བ་ཅིན་ཏེ་རྒྱལ་སྤྱི་གི་ནང་ལུ་ག་ཏེ་འགྱོ་བཏུབ་པའི་གི་ཏེ་ཤེས་ཡོན་སྦྱང་སའི་གི་གཙུག་ལག་སློབ་ཁང་དང་གཙུག་ལག་སློབ་སྡེ་འདི་ཚུ་ལུང་ཕྱོགས་ལུང་ཕྱོགས་མངའ་སྡེ་མངའ་སྡེ་ནང་ལས་ཕར་རྒྱལ་ཁབ་སྦོམ་ནི་འདི་གིས་ཏེ་མང་རབས་ཅིག་ར་འདུག་ཟེར། ད་ཁོང་ར་རྒྱལ་ཁབ་འདི་ཏེ་སྔར་ག་ཨིནམ་སྦེ་ལེགས་བསྒྱུར་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་ཁོང་གིས་ཕར་ལྟ་བཤལ་ལས་བརྟེན་ཏེ་མེན་མས་པ་ལགས། གཅིག་འདི་ཕྱི་རྒྱལ་ཁབ་ཀྱི་སློབ་ཕྲུག་འདི་ཚུ་ནང་ན་འབོ་ཞིནམ་ད་ཁོང་ར་གི་གཙུག་ལག་སློབ་སྡེ་དང་ཏེ་སློབ་ཁང་ཁག་ནང་ལས་ཕར་ཏེ་ཤེས་ཡོན་ལྷབ་བཅུག་སྦེ་ཕྱི་ཁ་གི་ཏི་རུ་འདི་ནང་ན་བཀུག་ནི་གི་ཏེ་གནས་སྐབས་ཅིག་ཨིན་པས་ཟེར། ད་ཨ་ནི་འབདཝ་ད་ལུ་རོགས་རྒྱལ་ཁབ་ཀྱི་སྲིད་བྱུས་མས། ཏེ་གནམ་མེད་ས་མེད་ལོ་བརྒྱ་དང་བརྒྱ་གི་སྔོན་མ་མནོ་བསམ་བཏང་ཚར་གྱི་སྲིད་བྱུས་ཨིན་པས། འདི་དང་བསྟུན་བསྟུན་མི་གི་མཐུན་རྐྱེན་ཁོང་ལུ་འདུག། ཏེ་ད་ལྟོ་ཁོང་གི་ཁ་ཐུག་ལས་ཏེ་ག་དགོཔ་ག་འདོད་གོ་ཡངས་ཏོག་ཏོ་སྦེ་ཏེ་ཕྱི་ཁ་ལུ་དཔེ་ཆ་ལྷབ་ནི་གི་ཏེ་གོ་སྐབས་ཅིག་བྱིན། ཏེ་ཞར་དང་ཞོར་ལས་རྒྱལ་ཁབ་དཔལ་འབྱོར་གོང་འཕེལ་འགྱོ་འགྱོ་རྒྱལ་ཁབ་ཅིག་སྦེ་འབདཝ་ད་ལུ་ཏེ་ཞར་དང་ཞོར་ལས་ཏེ་རང་གི་ལགཔ་ཐེངས་ཁ་བཙུགས་ཚུགས་པའི་གི་ཏེ་ཕྱག་ལཱ་ཅིག་མཛད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཏེ་རོགས་ཏེ་གོ་སྐབས་ག་ཏེ་ཡོད་ས་ལུ་ཏེ་འགྱོ་ནི་འདི་ཏེ་མ་འགྱོ་རང་འགྱོ་ར་ཨིན་ཟེར་ཞུ་ནི་ལགས། ང་བཅས་ར་ནང་སེམས་ཅན་ར་འབད་དེ་འབད་ས་ཅིག་རུང་རྩྭ་ག་ལེགས་ས་ཆུ་ག་བསིལ་ས་ལུ་ཏེ་འགྱོ་དགོཔ་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་པུལ་ཕོརསི་འདི་ཡང་འདི་མས་ལགས། ད་པུཤ་ཕོརསི་འདི་གཞུང་གི་ཁ་ཐུག་ལས་ད་ལྟོ་ང་བཅས་ར་གི་ཏེ་དཔལ་འབྱོར་གྱི་གནས་སྟངས་གོང་འཕེལ་འགྱོ་བའི་རྒྱལ་ཁབ་ཅིག་སྦེ་ལག་རྩལ་དང་ཤེས་ཚད་འདི་ཚུ་ལེ་ཤ་ར་ཏེ་སྦྱང་དགོཔ་ཅིག་སྦེ་འབདཝ་ད་ལུ་ཏེ་ན་གཞོན་འདི་ཚུ་ཕྱི་ཁར་འགྱོ། ང་བཅས་ར་གི་འབྲུག་པའི་མི་ཁུངས་འདི་ཚུ་ཕྱི་ཁར་འགྱོ། ཏེ་ཨ་ནི་བཟུམ་ལག་རྩལ་དང་རིག་རྩལ་གཅིག་ཁར་སྦེ་ལྷབ། ཚོང་དང་གནས་སྐོར་མགྲོན་འབོད་ཟེར་ཏེ་ཁོང་ར་གི་ཏེ་མ་འོངས་བུ་གཞི་གི་རྟེན་ལུ་ཡང་ཏེ་རྒྱུ་ལུ་ཡང་ཏེ་མ་རྩ་ཅིག་གྲུབ་སྦེ་མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་དང་འོང་འབད་ཞིནམ་ད་ཏེ་རྒྱལ་ཁབ་ལུ་ཕན་རླབས་ཅིག་གནམ་མེད་ས་མེད་ཏེ་མ་འདྲཝ་ཅིག་སྦེ་ར་ཏེ་ཕན་རླབས་འབྱུང་ཚུགས་ནི་མས་ཟེར་གྱི་དམིགས་པ་བསྐྱེད་དེ་སྦེ་གཞུང་གི་ཁ་ཐུག་ལས་འདི་ནང་ལུ་བཀག་དམ་མེད་པ་ཞིནམ་ད་ག་དེ་དྲག་དྲག་རྒྱབ་སྐྱོར་ཕུལ་དོ་ཟེར། ད་ཨ་ནི་འབད་ནི་འདི་གིས་ང་གིས་འབད་དེ་འབད་བ་ཅིན་འདི་ལོ་གཅིག་ཁ་ཐུག་ལས་འབད་བ་ཅིན་ཚ་གྱང་ཅན་གྱི་ཏེ་གནས་སྟངས་ཅིག་ཨིན་པས་ཟེར། ད་ལོ་གཅིག་ཁ་ཐུག་ལས་འབད་བ་ཅིན་ཏེ་གོ་སྐབས་ཅིག་ཨིན་པས་ཟེར་གྱི་ཏེ་ཐུགས་བསམ་འདི་བཞེས་དགོཔ་འདི་གལ་ཆེ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ང་བཅས་གོ་སྐབས་འདི་གུ་འབད་ཞིནམ་ད་ལུ་ཐག་བཅད་དེ་གིས་སྦེ་ད་ལྟོ་ཚར་བཞག་དགོ་ནི་མས་ལགས། ད་ལོག་སྟེ་གིས་སྦེ་ད་ལྟོ་ང་བཅས་དྲི་བ་ཏེ་དྲི་དགོཔ་བཅའ་དགོཔ་ཡོད་མི་དང་ཏེ་དེ་བཟུམ་སྦེ་ར་སེལ་དགོཔ་བཅའ་དགོ་པའི་གནད་དོན་ཅིག་འདི་ད་ང་བཅས་ར་དཔལ་འབྱོར་གྱི་གནས་སྟངས་ཅིག་ཨ་ནི་གནས་ཚུལ་གྱི་བསྟུན་ད་དེ་གིས་སྦེ་སེལ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ཨིན་གྱི་ཁ་གསལ་ཧིང་གསལ་གྱི་ལས་རིམ་ཏེ་དང་པམ་ནང་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་ད་དངུལ་རྩིས་ལྷན་ཁག་གི་ལེགས་བསྒྱུར་དང་ཏེ་དེ་བཟུམ་སྦེ་ར་རྒྱལ་ཁབ་ནང་ལུ་སྤྱིར་བཏང་གི་ལེགས་བསྒྱུར་ལས་བརྟེན་པའི་གི་དཀའ་ངལ་ཚུ་འདི་ཚུ་གུ་ལུ་ཏེ་དུམ་གྲ་རེ་ཁ་གསལ་རྐྱབ་སྟེ་གིས་སྦེ་ཕུལ་ཡི་ཟེར་ཞུ་ནི། ད་དོ་རུང་གནས་ཚུལ་གྱི་མ་ཏེ་བར་མཚམས་དུམ་གྲ་ཅིག་ལེན་སྦེ་འབད་ཞིནམ་ད་ལུ་གནས་ཚུལ་གྱི་བསྟུན་ད་དེ་ར་ལས་རིམ་ཚུ་འཕྲོ་མཐུད་དེ་ཕུལ་འོང་དབང་འདུས་རྫོང་ས་ཞིང་ལས་འགུལ་གྱིས་གསལ་བསྒྲགས་འབད་མི་ནང་ལས་འགུལ་མཇུག་བསྡུ་ནི་ཨིནམ་བཞིན་དུ་ལས་མི་ག་ཚུ་མི་མང་གོང་ཚད་རིན་བསྡུར་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་25ལས་སྤྱི་ཚེས་31ཚུན་ས་ཁོངས་བརྟག་ཞིབ་འབད་དེ་རྫོང་ས་ཞིང་ཡིག་ཚང་ནང་ལས་ཁ་གསལ་འགན་ལེན་གྱི་ཡིག་ཆ་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་17111424དང་17640233གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཀྲིས་སྒང་རྫོང་ཁག་གི་སྨོན་ལམ་ཆེན་མོ་འདི་རང་ཟླ་12པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་འབྲེལ་ཡོད་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བསྟི་དང་དྷ་ར་སྒང་གོ་བ་བ་རི་ཚུ་གི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོག་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་གཉིས་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཁང་ནང་ལུ་གྱོད་འཐུས་ལེན་པར་འོང་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་བརྩིས་ཏེ་གིས་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་ཉིད་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་77662200དང་17662200ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་ 77752395 ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་བླ་པའི་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7 སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་ཆེ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམ་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་ཏེ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ཏེ་ས་ཁྲ་གི་ཁ་གསལ་སྙན་ཞུ་ཚུ་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་མས། འབྲུག་གི་འབྲིང་རིམ་སློབ་གྲྭ་གོང་མའི་པེབ་སི་གིས་ཏེ་རྒྱལ་ཡོངས་རྐང་རྩེད་འགྲན་བསྡུར་གྱི་ནང་ལས་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་གིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ཏེ་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་ཏེ་སྐུ་དྲུང་མཚོ་ཆེ་དང་ཏེ་དབང་འདུས་ཀྱི་སྐུ་དྲུང་ཤར་ཏེ་དེ་ལས་སྤ་རོ་གི་སྐུ་དྲུང་སྤ་རོ་ཚུ་ཨིན་མས། ཐིམ་ཕུག་སྨད་དབང་ལས་སྐྱེས་ལོ་49ལང་མི་ཧོ་རྡོ་དེ་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་དགོན་པ་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུག་ཁ་ལས་སྐྱེས་ལོ་42ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུ་མངའ་གསོལ་འབུལ་བའི་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བློན་ཆེན་གྱིས་གསུངས་མི་ནང་ལས་སྡེ་ག་ར་གིས་ཏེ་བརྡ་བརྒྱུད་ལས་ཁང་ཚུ་ལུ་གནས་ཚུལ་བྱིན་ནི་གི་ཏེ་འགན་ཁུར་ཕོག་ཟེར་མས། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་ཏེ་འབྲུག་རྒྱང་བསྒྲགས་ཀྱིས་ད་རེས་ལས་སྡེ་ཚུ་གིས་ཏེ་གནས་ཚུལ་བྱིན་མི་བཏུབ་དོ་ཡོད་པའི་སྐོར་ལས་དྲི་བ་ཞུ་བའི་ལན་ལུ་གསུངས་ཡོདཔ་ཨིན། ཏེ་ད་རུང་བློན་ཆེན་གྱིས་གསུངས་མི་ནང་ཡིག་ཚང་དང་གཙུག་སྡེ་ཚུ་གིས་མི་མང་དང་འབྲེལ་བ་ཡོད་མི་དང་ཏེ་མི་མང་ལུ་ཁེ་ཕན་ཡོད་པའི་གནད་དོན་ཁག་ཆེ་ཏོག་ཏོ་ཚུ་བརྡ་བརྒྱུད་བརྒྱུད་དེ་སྦེ་སྤེལ་དགོ་ཟེར་མས། བློན་ཆེན་གྱིས་གཟའ་སྤེནམ་གི་ཚེ་ཏེ་བརྡ་བརྒྱུད་ཚུ་དང་ཕྱད་པའི་སྐབས་རྒྱལ་ཁབ་ནང་སློབ་དཔོན་མ་ལང་པའི་གི་དཀའ་ངལ་ཡོད་པའི་ཁར་དེ་ནང་ལས་ཏེ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་སྦོམ་སྦེ་ར་ཡོད་ཟེར་མས། ཏེ་དེ་གིས་སྦེ་ད་རེས་གཞུང་གི་ཧོངས་ལས་ཏེ་ཁག་འབག་གི་སློབ་དཔོན་ཚུ་གཏན་འཇགས་སློབ་དཔོན་གྱི་གྲངས་སུ་བཙུགས་ནི་གི་ཏེ་ཐབས་ལམ་ཚུ་ལྟ་བའི་སྒང་ར་ཡོདཔ་སྦེ་གསུངས་ཡི། ཏེ་ད་རུང་བློན་ཆེན་གྱིས་གསུངས་མི་ནང་ཁག་འབག་གི་སློབ་དཔོན་ཚུ་གིས་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ཏེ་ལྕོགས་གྲུབ་སྟོན་དགོ་པའི་ཁར་ཁོང་བ་དྲགཔ་སྦེ་ཏེ་འབད་དགོ་ཟེར་མས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཏེ་ཚད་གཞི་འདི་ཞི་གཡོགཔ་དགོངས་ཞུ་འབད་མི་དང་ཕྱདཔ་ད་ལུ་ཉུང་སུ་ཡོད་ཟེར་གསུངས་ཡི། ཏེ་ཨིན་རུང་སློབ་དཔོན་མ་ལང་པའི་གི་ཏེ་དཀའ་ངལ་འདི་ཨ་རྟག་བཟུམ་སྦེ་ར་ཁག་འབག་གི་སློབ་དཔོན་ཚུ་བཙུགས་ཏེ་སྦེ་སེལ་དོ་ཡོདཔ་སྦེ་ཨིན་མས། ནམ་བར་རྐྱངམ་ཅིག་ཕིལ་ཨཔ་འབད་བཞག་སྦེ་ཏེ་ཀོ་ལི་ཊི་འདི་ཧེམ་པར་ཡར་སོང་པ་ཅིན་ལེགས་ཤོམ་མི་འོང་ནི་མས་ཟེར་གྱི་ཚ་གྱང་གནམ་མེད་ས་མེད་ཡོད། But of course, ཤོར་ཊེཇ་གནམ་མེད་ས་མེད་ཡོད། So last week, I met the education ministry executives with under new leadership. They are also working on the holistic workup of the number of teachers required. Overall ག་དེམ་ཅིག་དགོ་ག། Under that, subject wise སྦེ་ག་དེམ་ཅིག་དགོ་ག། ཨ་ནི་ག་ར་ཁོང་གིས་ད་exhaustive exercise ཅིག་འབད་གནང་ཟེར་ང་དེ་སྦེ་ཞུ་ཡི་ཞུ་ནི་སྦེ། Then I was sharing with them that we will negotiate with RCSC to allow Ministry of Education to employ. ད་རེས་གཞལམ་སྒང་ལུ་ཏེ་རྫོང་བདག་མེད་པར་ལོ་ལྷགཔ་ཅིག་སོང་ཡོདཔ་ལས་ཏེ་བློན་ཆེན་གྱིས་གསུངས་མི་ནང་ས་སྟོང་འདི་འཕྲལ་མགྱོགས་ར་བསུབ་འོང་ཟེར་མས། ཏེ་དེ་བློན་ཆེན་དང་འཁྲིལཝ་ད་ད་རེས་རྫོང་བདག་གི་ཏེ་གོ་གནས་ཀྱི་དོན་ལུ་དྲི་བ་དྲིས་ལན་ཚུ་འབད་བའི་སྒང་ཡོདཔ་ལས་ཏེ་རྫོང་བདག་མེད་པའི་རྫོང་ཁག་ཚུ་ནང་རྫོང་བདག་ཚུ་ཏེ་འཕྲལ་མགྱོགས་སྦེ་ར་བཏང་འོང་ཟེར་ཨིན་པས། ཏེ་ད་རུང་བློན་ཆེན་གྱིས་ཞི་གཡོག་ལེགས་བསྒྱུར་འབད་མི་དེ་གིས་ཏེ་བཀོད་ཁྱབ་གནས་རིམ་གྱི་ཏེ་ཞི་གཡོགཔ་ལེ་ཤ་ཅིག་ར་དགོངསམ་ཞུ་བའི་གི་ཤུལ་ལུ་ཏེ་ཚབ་མ་བཙུགས་ནི་སྦེ་ཡོད་རུང་ནད་ཡམས་ཀྱིས་ཏེ་ཚབ་བཙུགས་ནི་ལུ་དོ་ཕོག་ཅི་ཟེར་ཨིན་པས། ཏེ་ད་རེས་བཀོད་ཁྱབ་གནས་རིམ་གྱི་ཏེ་གོ་གནས་ནང་ལུ་གསར་ཐོ་བཅུག་སྲོལ་ཡོད་མི་ཚུ་བསུབ་དགོཔ་སྦེ་ཡོད་ཟེར་གསུངས་ཡི། རྒྱལ་ཁབ་ནང་ལུ་ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ཏེ་ས་ཁྲ་ཁ་གསལ་གྱི་སྙན་ཞུ་ཚུ་བཟོ་ཚར་ཏེ་སྦེ་ཏེ་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཏེ་ཕུལ་མི་དེ་གིས་རྒྱ་གར་གཞུང་ལུ་ཏེ་བཏང་ནི་སྦེ་ཡོདཔ་ཨིན་མས། ཏེ་དེ་གཟའ་སྤེནམ་གི་ཚེ་གསོ་བའི་བློན་པོ་གིས་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་ཡི། ཏེ་སྨན་ཁང་རྐྱབ་ནི་གི་ཏེ་ལས་འགུལ་གྱི་དོན་ལུ་མ་དངུལ་གྲོས་འཆར་དེ་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་མས། ཏེ་ད་རུང་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་གསརཔ་དེ་ནང་ལུ་ཏེ་སྐྱེ་ལྡན་དང་ལྡན་པའི་གི་ཏེ་མཐུན་རྐྱེན་ཚུ་ཡང་ཏེ་བཙུགས་ཏེ་སྦེ་རྐྱབ་འོང་ཟེར་ཨིན་པས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་གི་སྨན་ཁང་རྐྱབ་ནི་དེ་ཏེ་ད་རེས་གཞུང་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་གཅིག་ཨིནམ་ད་ཏེ་སྨན་ཁང་དེ་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚངམ་སྦེ་ཐོབ་མ་ཚུགས་མི་དེ་ཏེ་བྱིན་ཚུགས་པའི་རེ་བ་ཡོདཔ་ཨིན་མས། We are really gearing towards making green hospital ལགས། ཨ་ནི་sustainable design གི་concept ལགས། Bringing in solar panels, generating on-site electricity, making it sustainable. ད་ལྟོ་ང་བཅས་we have started a small initiation with both Mongar and JDW right now. ཏེ་ང་བཅས་COVID གི་time ནང་ལུ་ང་བཅས་ར་ག་ར་གིས་མཁྱེན་ལགས། oxygen གི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་oxygen ག་དེམ་ཅིག་ང་བཅས་གནམ་མེད་ས་མེད་stock up འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས་the lesson we have learned is that ཏེ་ང་བཅས་ར་sustainable དགོ་པས་ཟེར། So ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་oxygen plant འགོ་བཙུགས་དོ་ལགས། རྒྱལ་ཁབ་ནང་ལས་ན་གཞོན་མང་ཤོས་ཅིག་ར་ཏེ་གོ་སྐབས་ལེགས་ཤོམ་ཚུ་འཚོལ་ཏེ་སྦེ་ཕྱི་རྒྱལ་ལུ་འགྱོ་མི་དེ་གིས་ཏེ་རྒྱལ་ཡོངས་དཔལ་འབྱོར་གྱི་མི་སྟོབས་ལུ་ཚ་གྱང་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་ཀརྨ་རྡོ་རྗེ་དང་འཁྲིལཝ་ད་ལུ་ཏེ་དེ་གི་ཐབས་ལམ་སྟོན་ནི་གི་དོན་ལུ་ཚོང་འབྲེལ་གྱི་ཏེ་གཞི་རྟེན་སྦྱོང་བརྡར་དང་འབྲུག་ཡུལ་བཟོ་སྐྲུན་ལས་འགུལ་ཏེ་ན་གཞོན་གྲལ་ཚུ་དང་འཚོ་ཐབས་ལས་རིམ་དང་ཏེ་དེ་བཟུམ་སྦེ་ཕྱིའི་ལས་མི་ལེན་མི་དེ་གིས་ཏེ་རྒྱལ་ཡོངས་དཔལ་འབྱོར་གྱི་མི་སྟོབས་སྒྲིང་སྒྲིང་བཞག་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་པས། ཏེ་ད་རུང་བློན་པོ་གིས་གསུངས་མི་ནང་ད་ལས་ཕར་མི་སྟོབས་མེད་པའི་གི་ཏེ་ས་སྟོང་འདི་ཚུ་ཡང་ཏེ་ད་རེས་ཕྱི་རྒྱལ་ལས་ཕར་འགྱོ་མི་གི་ན་གཞོན་ཚུ་ཏེ་ལོག་རྒྱལ་ཁབ་ནང་ལུ་རིག་རྩལ་དང་ཉམས་མྱོང་ཐོབ་སྟེ་འོང་པའི་སྒང་ལས་བསུབ་ཚུགས་ཟེར་ཨིན་མས། སྤ་རོ་སྟོབས་ཤར་རི་རྒེད་འོག་ནང་ལུ་ཏེ་སོ་ནམ་འཕྲུལ་ཆས་ལས་འཛིན་གྱིས་ཏེ་སོ་ནམ་ལཱ་གི་ལས་འགུལ་དེ་ནང་ལས་ཏེ་ད་རེས་དགུན་མེ་ཏོག་ཀོ་བི་ཀེ་ཇི་6,000་དེ་ཅིག་བཏོན་ཚུགས་པའི་གི་དམིགས་གཏད་བསྐྱེད་དེ་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ད་རེས་དགུན་ཏེ་གནམ་བསིལ་དྲགས་འབད་རུང་ཁོང་གིས་དམིགས་གཏད་བསྐྱེད་མི་དེ་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ལྕམ་ཚུ་ཡང་ཚོད་བསྲེ་མ་ཐོན་པའི་གི་ཏེ་དུས་ཚོད་ཁར་ལུ་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་ཡོདཔ་ཨིན་མས། སྔོ་ཚལ་ཤེལ་ལྕམ་འདི་འཐུས་མི་གསུམ་གྱིས་བལྟ་དོ་ཡོདཔ་ད་ད་རེས་ཁོང་ཆ་ཁྱབ་མེ་ཏོག་ཀོ་བི་ཚུ་བསྡུ་བའི་སྒང་ར་འདུག། ཏེ་སྔོ་ཚལ་ཤེལ་ལྕམ་འདི་ནང་ད་རེས་ནངས་པ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་འདི་སྤྱི་ཟླ་གསུམ་པ་ཚུན་ཚོད་ལང་ཚུགས་པའི་རེ་བ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀེ་ཇི་འབད་བ་ཅིན་190་དེ་ཅིག་བཙོང་ཡི་ཟེར་ཞུ་ནི་ཨིན་ལགས། ད་ག་ར་ཨ་ནི་ཊོ་ཊལ་ཡིལཌ་གི་ཊར་གེཊ་ཞུ་བ་ཅིན་ད་ཡོདཔ་ཅིག་5-6་ཊོན་དེ་ཅིག་ནང་ལས་ཐོན་དགོཔ་ཨིན་པས་ལགས། ཊ་རའི་ཡལ་བཟུམ་ཅིག་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ན་ཧིང་འབདན་ལམ་འབདན་ད་ཚུ་ད་དུས་ཅི་འབདན་ང་བཅས་ཀྱིས་མེ་ཏོག་ཀོ་བི་ནམ་དགུན་ལུ་མེ་ཏོག་ཀོ་བི་ཚུ་དེ་ལས་གནམ་བྱཱར་ལུ་ལམ་འབདན་ད་ཚུ་སྦེ་སྦེ། ཏེ་ན་ཧིང་ལས་འགུལ་འདི་ནང་ལས་ལམ་འབདན་ད་ཀེ་ཇི་8,000་བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་10,000་མ་ལངམ་ཅིག་བཏོན་ཚུགས་ནུག། ལམ་འབདན་ད་ཚུ་ཡང་མང་ཤོས་ཅིག་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་མས། ན་ཧིང་འབད་བ་ཅིན་ང་བཅས་ནཱ་ལས་ལམ་འབདན་ད་བཙོང་སྟེ་ཡོདཔ་ཅིག་7,000། Which means་9.7་tons འབད་མི་ཐོན་ཡི་ཟེར་ཞུ་ནི་ལགས། ཨ་ནི་བཙོངམ་ད་ལུ་ང་བཅས་ཀྱིས་ཡོདཔ་ཅིག་འབུམ་དྲུག་དེ་ཅིག་ཏི་རུ་བཟོ་ཚུགསཔ་ཅིག་ཟེར་ཞུ་ནི། ཧོ་ཊེལ་དེ་ཚུ་ནང་ལས་ཕར་and then the vegetable vendors ནང་ལུ་ཨ་ནི་སྦེ་བཙོང་དོ་ཟེར་ཞུ་ནི་ལགས། བཙོང་མ་ཚུགས་ནི་འདི་དཔེ་ར་མི་སྲིད་པས། དེ་འབདཝ་ད་ང་བཅས་ཀྱིས་ཏེ་མི་ནི་མམ་རེཊ་སྦེ་ག་ར་ལུ་ཁྱབ་སྦེ། ཏེ་སོ་ནམ་གྱི་ལས་འགུལ་འདི་ཡང་ད་རེས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་འདོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལས་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྩི་རང་ལུ་སྣུམ་འཁོར་བཏང་ནི་ལྷབ་ས་གི་ཏེ་སྦྱོང་བརྡར་ལྟེ་བ་ཅིག་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ཏེ་ད་རེས་རྫོང་ཁག་འདི་ནང་གི་མི་ཚུ་སྣུམ་འཁོར་ལྷབ་པར་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་བཤད་ཅི། ཏེ་རྩི་རང་ལུ་སྣུམ་འཁོར་སྦྱོང་བརྡར་བྱིན་མི་ཏེ་སྤེལ་ཁག་ཅིག་ཡོད་རུང་སྤེལ་ཁག་འདི་གིས་ཏེ་ལམ་ལུགས་ཀྱི་གནས་ཚད་དང་འཁྲིལ་མ་ཚུགསཔ་ལས་ན་ཧིང་སྤྱི་ཟླ་10པའི་ནང་ལས་སྤེལ་ཁག་འདི་གིས་ཏེ་སྦྱོང་བརྡར་བྱིན་ནི་འདི་བཀག་ཆ་འབད་ནུག། སྐྱེས་ལོ་21ལང་མི་རྡོ་རྗེ་མཁའ་འགྲོ་གིས་སྣུམ་འཁོར་བཏང་ནི་གི་སྦྱང་བ་འདི་ཁོ་རའི་ཉིན་ཚད་ཅིག་ལས་ལྷབ་དོ་ཡོདཔ་ཨིན་པས། ཏེ་ཁོ་གིས་སྣུམ་འཁོར་བཏང་ནི་གི་བརྟག་དཔྱད་འདི་ཤུལ་མའི་བདུན་ཕྲག་ནང་འབདཝ་ལས་ད་རེས་ཁོ་གིས་ཉིནམ་རེ་ནང་དུས་ཡུན་ཆུ་ཚོད་རེ་སྦྱང་བ་འབད་དོ་ཡོདཔ་སྦེ་བཤད་ཅི། ད་ལྟོ་ང་འདི་ནཱ་ངལ་གསོའི་ནང་ཨིན། དེ་ལས་ང་བཅས་ནཱ་རྩི་རང་ལུ་འབད་བ་ཅིན་འདི་ག་རི་ལྷབ་སའི་གི་ཨིན་སི་ཊི་ཊུཊ་ཅིག་མེན་འདི་གིས་ག་རི་ལྷབ་པའི་སྐབས་སུ་རང་གི་སྤུན་ཆ་དང་ཆ་རོགས་ལུ་རེ་དགོ་པས། དེ་ལས་ང་བཅས་རི་ཕྲེ་ཤར་ཀོར་སི་གི་དོན་ལུ་ཡང་དབང་འདུས་འགྱོ་དགོ་པས། ཡང་ཅིན་མར་དགེ་ལེགས་ཕུག་འགྱོ་དགོ་པས། ཨ་ནཱ་རྩི་རང་ནང་ཨིན་སི་ཊི་ཊུཊ་ཅིག་ཡོད་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི། ཏེ་དེ་བཟུམ་སྦེ་གཞན་མི་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་དེ་ཡོདཔ་ཨིན། ཏེ་ང་ར་དུས་ཚོད་འདི་འབད་བ་ཅིན་ནཱ་རྩི་རང་རྫོང་ཁག་ནང་འབདཝ་ལས་བརྟེན་ཏེ་གིས་གནམ་དགུན་གྱི་ངལ་གསོ་སྐབས་སུ་ནཱ་འོང་ཞིནམ་ལས་ཏེ་སྣུམ་འཁོར་བཏང་ནི་གི་སྦྱོང་བརྡར་ཅིག་འབད་ནི་གི་རེ་བ་སྦོམ་འདི་ཅིག་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་རྩི་རང་རྫོང་ཁག་ནང་ལུ་སྣུམ་འཁོར་སྦྱོང་བརྡར་གྱི་ལྟེ་བ་འདི་མེད་པ་ལས་བརྟེན་ཏེ་གིས་སྦེ་ནཱ་འོང་སྟེ་གིས་སྣུམ་འཁོར་གྱི་སྦྱོང་བརྡར་འབད་མ་ཚུགས་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ལོག་ཤུལ་མའི་གི་ངལ་གསོ་སྐབས་སུ་ནཱ་འོང་སྟེ་གིས་སྦེ་འབད་ཚུགས་པའི་གི་རེ་བ། ཏེ་རྫོང་ཁག་འདི་ནང་སྦྱོང་བརྡར་སྤེལ་ཁང་ཅིག་ཡོད་མི་འདི་ཡང་སྦྱོང་བརྡར་འབད་སའི་ས་གོ་ས་ཆ་ཌེ་སི་མཱལ་39པའི་ཁྱད་ཚད་ཚང་དགོཔ་ཡོད་མི་འདི་སྒྲུབ་མ་ཚུགསཔ་ལས་ཆ་མེད་བཏང་ནུག། ཨིན་རུང་སྦྱོང་བརྡར་སྤེལ་ཁང་གི་ཇོ་བདག་འདི་གིས་འཕྲལ་ཁམས་ཅིག་ཁར་དམ་ཕུ་ཁྲོམ་གྱི་སྦོ་ལོགས་ཁ་ལས་ས་ཆ་ཌེ་སི་མཱལ་50ལེན་ཏེ་ཡོདཔ་ལས་ཁོ་གི་ཚོང་འབྲེལ་འདི་ཟླ་ངོ་དག་པ་ཅིག་གི་ནང་ས་གོ་ཚུ་ཐང་ཆད་པའི་ཤུལ་མ་ལོག་སྟེ་ར་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། ཧེ་མ་འབད་ནི་འདི་ང་བཅས་གརའུནཌ་ཆུང་ཀུ་ཅིག་ནང་གཏུག་འབད་སྦེ་ཏེ་ང་བཅས་དེ་སྦེ་བཏོན་ཏེ་ལགས། ཏེ་ཤུལ་ལས་མི་ནིསི་ཊར་ཨོཕ་ལེ་བར་གྱིས་རུལ་ཅིག་བཏོན་ཞིནམ་ལས་ད་ཁོང་གིས་མི་ནི་མམ་སའིཛ་གརའུནཌ་སའིཛ་འདི་30ཌེ་སི་མཱལ་དགོ་ཟེར་གསུངས་ཞིནམ་ལས་དེ་ལས་ཏེ་ང་བཅས་30ཌེ་སི་མཱལ་གྱི་ས་འདི་མ་ཐོབ། For the temporary ང་བཅས་ནི་སས་པེནཌ་བཟུམ་ཅིག་སྦེ་ཀོ་ལོསི་འབད་བཞག་ཡི་ལགས། ཏེ་ད་ལྟོ་ང་བཅས་ས་འཚོལ་བའི་སྒང་ཡོད། ཏེ་ད་ལྟོ་ས་ཅིག་ཡང་ཐོབ་ཅི་ལགས། ད་ནེ་གོ་ཤི་ཨེཊ་འབད་བའི་སྒང་ཡོད་ལགས། ཏེ་སྦྱོང་བརྡར་སྤེལ་ཁང་འདི་ལོག་སྟེ་ར་འགོ་བཙུགས་པའི་སྒང་ལས་ད་རེས་བཟུམ་མའི་རྩི་རང་གི་མི་ཚུ་སྣུམ་འཁོར་ལྷབ་པར་ལཱ་ཁག་སྦེ་གཞན་མི་རྫོང་ཁག་ཚུ་ནང་འགྱོ་དགོཔ་མི་ཐོན་ནི་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་དགུན་སློབ་གྲྭ་ཚུ་ངལ་གསོ་འབདཝ་ལས་ཏེ་སློབ་ཕྲུག་གི་ཕམ་ཚུ་གིས་ཁོང་རའི་ཨ་ལུ་ཚུ་དུས་ཚོད་འཕྲོ་བརླག་མ་བཏང་པར་ཏེ་དོན་དང་ལྡནམ་སྦེ་བཞག་ནི་ལུ་བལྟཝ་ཨིན་པས། ཏེ་དུས་དང་བསྟུན་དགེ་ལེགས་ཕུག་ལུ་ཏེ་དགུན་ངལ་གསོ་དང་འབྲེལ་ཏེ་ཨ་ལུ་ཚུ་ལུ་ཏེ་ཁག་ཆེ་བའི་ཤེས་ཡོན་སྤེལ་ནི་གི་དོན་ལས་ཏེ་ཤེས་རིག་དང་འབྲེལ་བའི་ལས་རིམ་ཅིག་འགོ་འདྲེན་འཐབ་མི་ནང་ཨ་ལུ་40ལྷགཔ་ཅིག་གིས་གྲལ་ཁར་གཏོགས་ནུག། ཨ་ལུ་ཚུ་གི་ལས་རིམ་གྱི་ཉིནམ་མཇུག་བསྡུཝ་ད་ད་རེས་ནངས་པ་ན་གཞོན་ཚུ་གིས་གཅིག་གིས་གཅིག་ལུ་དབང་བཙོང་འབད་མི་དང་སྨྱོ་རྫས་དེ་ལས་ཉེས་རིགས་དང་གཞན་དུ་བལྟ་ནི་འབྲེལ་བའི་གནད་དོན་ཚུ་གུ་འཁྲབ་སྟོན་གྱི་ལས་རིམ་སྤྱན་འབུལ་འབད་ནུག། ཉིནམ་བཅུ་ཐམ་གྱི་ལས་རིམ་དེ་ནང་སློབ་ཕྲུག་ཨ་ལུ་ཚུ་གིས་འགོ་ཁྲིད་པའི་སྦྱོང་བརྡར་དང་གཅིག་ཁར་ཞབས་ཁྲ་དང་རྩེད་རིགས་དེ་ལས་རི་མོ་དང་རིག་རྩལ་ཚུ་ནང་གྲལ་ཁར་གཏོགས་ཡོདཔ་ཨིན་མས། ང་གིས་མཐའ་འཁོར་སློབ་སྦྱོང་ཚུ་གི་སྐོར་ལྷབ་ཅི། དེ་ལས་ཕན་ཐོགས་ག་ཅི་ར་ཡོད་ག། དེ་གཞན་རྫོང་ཁག་ཕར་ལས་འོང་མི་ཆ་རོགས་ཚུ་ནང་འབྲེལ་བ་འཐབ་ཚུགས་ཅི། དེ་ང་ལུ་ཡོད་མི་ཅོ་རུབ་ཚུ་ཡང་ཆ་རོགས་ཚུ་ནང་བསྟན་ཚུགས་མ་ཚད། ང་གིས་ཚད་གཞི་མ་འདྲཝ་ཚུ་གི་སྐོར་ལས་དང་དེ་གི་དོན་དག་ག་ཅི་སྟོནམ་ཨིན་ན་དེ་ལས་ང་བཅས་ཀྱིས་ཆ་རོགས་ག་དེ་སྦེ་བཟོ་དགོཔ་ཨིན་ན་གི་སྐོར་ལས་ལྷབ་ཚུགས་ཅི། དགུན་གྱི་ཤེས་ཡོན་ལས་རིམ་དེ་ནང་ཨ་ལོ་སྐྱེས་ལོ་10ལས་18ཀྱི་བར་ན་འབད་མི་40གིས་གྲལ་ཁར་གཏོགས་ཡོདཔ་ད་ལས་རིམ་དེ་ཡང་ན་གཞོན་གོང་འཕེལ་མ་དངུལ་གྱིས་ལོ་ནམ་ཤར་ར་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཚེ་རིང་བདེ་སྐྱིད་ཀྱིས་བསྡུ་ལེན་འབདཝ་ཨིན། འབྲུག་གི་འབྲིང་རིམ་སློབ་གྲྭ་གོང་མའི་པེབ་སི་གི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ལས་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་གིས་རྒྱལ་ཁ་ཐོབ་ནུག། དེ་ཡང་ད་རེས་ཕུན་ཚོགས་གླིང་ལུ་ཏེ་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་དང་དབྱངས་ཅན་ཕུག་སློབ་གྲྭ་གི་བར་ན་རྩེད་འགྲན་འབད་བའི་སྐབས་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་གིས་ཏེ་གོལ་བཞི་བཙུགས་ཡོད་རུང་ཏེ་དབྱངས་ཅན་ཕུག་སློབ་གྲྭ་གིས་གོལ་གཉིས་ལས་བརྒལ་བཙུགས་མ་ཚུགས་པར་ཕམ་སོཔ་ཨིན་མས། ཏེ་འགྲན་བསྡུར་དེ་གི་རྩེད་འགྲན་དེ་ན་ཧིང་སྤྱི་ཟླ་6པའི་ནང་ལས་འགོ་བཙུགས་ཡོདཔ་ད་མཐའ་དཔྱད་ཀྱི་སྐོར་ཐེངས་ནང་ལུ་ཏེ་སློབ་གྲྭ་བརྒྱད་ལྷོད་དེ་ཡོདཔ་ཨིན་མས། ཏེ་དུས་ཅི་འགོ་དང་པ་འགོ་འདྲེན་འཐབ་མི་འབྲུག་གི་འབྲིང་རིམ་སློབ་གྲྭ་གོང་མའི་འགྲན་བསྡུར་ནང་ལུ་རྒྱལ་ཁབ་ནང་འཁོད་ལས་ཏེ་སློབ་གྲྭ་70ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་མཇུག་བསྡུཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རེས་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ཏེ་ས་ཁྲ་གི་ཁ་གསལ་སྙན་ཞུ་ཚུ་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་མས། འབྲུག་གི་འབྲིང་རིམ་སློབ་གྲྭ་གོང་མའི་པེབ་སི་གི་རྒྱལ་ཡོངས་རྐང་རྩེད་འགྲན་བསྡུར་ནང་ལས་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་གིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་ཕྱོགས་དང་ཏེ་བྱང་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་2ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་མཐོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་དང་ཏེ་རྒྱུ་ནོར་ཕྱི་ཁར་བརྗེ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཏེ་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་12པའི་ཚེས་3ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་ལས་འགུལ་མཇུག་བསྡུ་ནི་ཨིནམ་བཞིན་དུ་ལས་མི་ག་ཚུ་མི་མང་གོང་ཚད་རིན་བསྡུར་འགོ་འདྲེན་འཐབ་ནི་ཟེར་མས། དང་འདོད་ཡོད་མི་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་25ལས་སྤྱི་ཚེས་31ཚུན་ས་ཁོངས་བརྟག་ཞིབ་འབད་དེ་རྫོང་གསར་བཞེངས་ཡིག་ཚང་ནང་ལས་ཁ་གསལ་འགན་ལེན་གྱི་ཡིག་ཆ་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་17111424 དང་1764_233གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཀྲིས་སྒང་རྫོང་ཁག་གི་སྨོན་ལམ་ཆེན་མོ་འདི་རང་ཟླ་12པའི་ཚེས་3ལས་7ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་འབྲེལ་ཡོད་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཡོག་འཕྲུལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། འདི་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བཱས་ཏི་དང་དཱ་ར་གའོང་གོ་བ་བ་རི་ཚུ་གི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོ་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་གཉིས་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཁང་ནང་ལུ་རྒུད་འཐུས་ལེན་པར་འོང་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་བརྩིས་ཏེ་གི་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས། ད་རུང་ད་ཅི་གི་འཕྲོ་མཐུད་དེ་གཙོ་བོ་གནད་དོན་འདི་ད་ང་བཅས་ར་དངུལ་རྩིས་དང་འབྲེལ་བའི་གི་གནད་དོན་འདི་གུ་ཨིན་ཟེར་ཞུ་ནི། ཏེ་དེ་ནང་ལུ་ཡང་ཏེ་ད་ཞུ་དོ་བཟུམ་སྦེ་ར་གཅིག་འདི་ཏེ་ད་རེས་ལེགས་བསྒྱུར་ལས་བརྟེན་ཏེ་གིས་སྦེ་ཏེ་ད་ག་ར་ད་ལེགས་བསྒྱུར་འདི་ཚུ་གི་འབད་དགོཔ་འདི་ཚུ་ཡང་འབད་ཚར། ཏེ་ལམ་ལུགས་དང་འདི་ཚུ་གཙོ་བོ་བཏོན་ནི་ནང་ལུ་འགོ་བཙུགས་དགོཔ་འདི་ཚུ་ཡང་བཙུགས་ཚརཝ་ལས་བརྟེན་ཏེ་གིས་སྦེ་དང་པ་ཏེ་ད་དངུལ་རྩིས་ལྷན་ཁག་དང་ཏེ་དེ་བཟུམ་སྦེ་ར་སྤྱིར་བཏང་ཏེ་ང་བཅས་ར་རྒྱལ་ཁབ་དང་འབྲེལ་བའི་གི་གཞི་བསྒྱུར་གྱི་གནད་དོན་འདི་གུ་གཅིག་དང་གཉིས་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་གཉིས་ཡོད་པའི་ནང་ལས་ཏེ་ད་ཅི་གོང་ལུ་ཏེ་ང་བཅས་ར་ལེགས་བསྒྱུར་ཏེ་དང་དེ་བཟུམ་སྦེ་ར་འགྱུར་བ་དང་འབྲེལ་བའི་གི་གནད་དོན་ཚུ་གུ་ལུ་གྲོས་བསྡུར་འབད་དེ་གིས་སྦེ་ཏེ་ཕུལ་ཡི་ཟེར་ཞུ་ནི། ད་སེལ་དགོཔ་བཅའ་དགོཔ་དུམ་གྲ་ཅིག་ལུས་ཏེ་གིས་སྦེ་ཡོད། ཏེ་དེ་གནད་དོན་ཅོག་ར་འཐདཔ་ལས་བརྟེན་ཏེ་གིས་སྦེ་ཏེ་ལྟ་མ་འོག་ལས་མར་ཏེ་སེལ་ནི་གི་གོ་སྐབས་ཅིག་ཞུ་དགོ་ནི་མས་ལགས། ཏེ་ད་དང་པ་ར་ད་ལྟོ་གནད་དོན་གཉིས་པ་དཔལ་འབྱོར་གྱི་གནས་སྟངས་འདི་གུ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་འདི་ནང་དཔལ་འབྱོར་གྱི་གནས་སྟངས་འདི་གུ་ཐོ་ཕོག་སྟེ་གིས་སྦེ་ཡོད་ཟེར་ཏེ་ག་ར་གིས་ཏེ་མཁྱེན་དང་མཁྱེན་བཞིན་དུ་ཨིན་པས། ཨིན་རུང་ཏེ་ད་གཞུང་དང་ཏེ་དམིགས་བསལ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ནད་ཡམས་འདི་རྒྱབ་ཐལ་སྦེ་འབད་ཞིནམ་ད་ལུ་དེ་དང་འབྲེལ་བའི་གི་ཏེ་ཐབས་ལམ་འདི་ཚུ་བཏོན་ཏེ་གིས་སྦེ་ཏེ་ད་རེས་དཔལ་འབྱོར་གྱི་གནས་ཚད་འདི་ཡར་སེང་འབད་ནི་གི་གནས་སྟངས་འདི་ཚུ་གསུང་ཞུ་སྦེ་འབདཝ་ད་ལུ་ད་རེས་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་གནས་སྟངས་འདི་ག་དེམ་ཅིག་དེ་ཅིག་གུ་ཡོད་ག་དེ་གི་སྐོར་ལས་ཅིག་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་ནི། ད་མ་པ་ཀུན་གྱིས་མཁྱེན་ལགས། ད་དཔལ་འབྱོར་གྱི་དཀའ་ངལ་ཟེར་སླབ་ད་ལུ་ད་ང་བཅས་ར་དང་པ་ཟེརཝ་ད་ལུ་ཏེ་འདས་པའི་གི་ལོ་ངོ་གཉིས་ལྷག་ཙམ་ཅིག་ཏེ་རང་གིས་འབད་དགོ་མནོ་མི་འདི་ཏེ་འབད་མ་ཚུགས། ཏེ་ནད་གཞི་གི་ཏེ་གདོང་ལེན་འབད་དགོ་པ་ཅིན་ཏེ་གཅིག་དང་གཅིག་ཕྱད་ནི་མེད། ག་དགའཝ་སྦེ་ཨ་རྟག་ཧ་ལུགས་བཟུམ་སྦེ་ཚོང་རྐྱབ་ནི་མེད། འགྲོ་འགྲུལ་འཐབ་ནི་མེད་པའི་སྒོ་ལས་དཔལ་འབྱོར་ལུ་ཐོ་མ་ཕོག་རང་ཕོག་ཨིན་ཟེར་ཞུ་ནི་ལགས། ཕོག་ར་ཕོག་ཟེར། དང་པ་དུ་འདི་མས་ལགས། ཏེ་རྒྱལ་སྤྱི་གི་ནང་ལུ་ཏེ་དཀའ་ངལ་ཐོན་ཏེ་ར་ཡོད་ཟེར། ཏེ་རབ་ཏུ་ར་བྱུངམ་འདྲཝ་ཅིག་འབད་བ་ཅིན་མ་པ་ཏེ་ད་ལྟོ་གནས་སྟངས་ཅིག་ད་ལྟོ་གི་གནས་སྟངས་ཅིག་ང་བཅས་ཀྱི་རྒྱལ་སྤྱི་གི་འཛམ་བུ་གླིང་གི་དཔལ་འབྱོར་གྱི་མཐོང་སྣང་World Economic Outlook འཛམ་གླིང་དངུལ་ཁང་དེ་ལས་IMF དེ་ལས་ཨེ་ཤི་ཡ་གོང་འཕེལ་དངུལ་ཁང་གི་ ཏེ་ཚོད་རྩིས་བཀོད་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཕྱུགཔོ་འདི་ཚུ་ནང་ལུ་རྒྱལ་ཁབ་ཡར་རྒྱས་ཤུགས་སྦེ་འགྱོ་བའི་སྒང་ཡོད་པའི་གི་རྒྱལ་ཁབ་དཔལ་འབྱོར་གྱི་ཏེ་གཞི་རྟེན་ཞི་འཇམ་སྒྲིང་སྒྲིང་སྦེ་ཚུད་པའི་རྒྱལ་ཁབ་འདི་ཚུ་ནང་ལུ་གདུག་རྩུབ་སྦོམ་སྦེ་ར་ལང་འོང་ཟེར། དེ་འབདཝ་ད་ལུ་ད་ལྟོ་འགོ་བཙུགས་ཀྱི་རྒྱལ་ཁབ་ཆུང་ཀུ་གོང་འཕེལ་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ང་བཅས་ཀྱི་བཟུམ་འབད་བ་ཅིན་ཏེ་ནཱ་ལས་ཕར་ཐོ་ཕོག་ནི་འདི་ཕོག། དེ་འབདཝ་ད་ལུ་ཏེ་ང་བཅས་བརྒྱ་ཆ་དཔལ་འབྱོར་གྱི་ཏེ་ང་བཅས་ར་གི་ད་ལྟོ་འབད་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ཟེར་ཇི་ཌི་པི་འདི་ཏེ་སྔོན་མ་དང་ཕྱད་པ་ཅིན་ཏེ་ལེགས་བཅོས་ཐོན་འོང་ཟེར་གྱི་ཏེ་ལོ་རྒྱུས་ཅིག་སྦེ་ཏེ་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ཟེར་ཅི་རུང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཟེརཝ་ད་ལུ་ལོ་ངོ་གཉིས་ལྷག་ཙམ་ཅིག་ཏེ་ནད་ཡམས་ཀྱིས་ཏེ་འཛམ་བུ་གླིང་ཀུན་ནང་ལུ་ཏེ་དཔལ་འབྱོར་ལུ་གནམ་མེད་ས་མེད་ཐོ་ཅིག་སྦོམ་སྦེ་བཀལ་ཏེ་ཡོད་ཟེར། གཉིས་པ་གི་ཐད་དུ་ད་ཕར་ཡུཀ་རེན་དང་ར་ཤི་ཡ་གི་ཏེ་དམག་ཆེན་འདི་ལོང་བའི་སྒོ་ལས་ཏེ་དམག་འདི་ནམ་མཇུག་བསྡུ་ནི་ཨིན་ན་ཏེ་ཚོད་རྩིས་ཅིག་དཔག་མ་ཚུགས། ཕོ་ཚོད་ཅིག་དཔག་མ་ཚུགས་པའི་སྒོ་ལས་བཟའ་འཐུང་གི་རིགས་རྣམས་ཏེ་ས་སྣུམ་མར་ཁུ་འདི་ཚུ་གི་གོང་ཚད་འདི་ཚུ་གནམ་མེད་ས་མེད་ཏེ་ས་དང་གནམ་གྱི་ཁྱད་པར་ཅིག་ཡར་སོ་ཡི་ཟེར། ད་གསུམ་པ་གི་ཐད་དུ་འབད་བ་ཅིན་ད་རྒྱལ་སྤྱི་གི་ནང་ལུ་ཏེ་དཔལ་འབྱོར་གནམ་མེད་ས་མེད་སྟོབས་ཤུགས་ཅན་གྱི་དཔལ་འབྱོར་ག་ཅི་གི་ཐད་ལས་འབད་རུང་གྱོན་ཆས་ཀྱི་ཐད་ལས་འབད་རུང་བཟའ་འཐུང་གི་ཐད་ལས་འབད་རུང་ཏེ་ཅ་ལ་ཅིག་འདི་ལུང་ཕྱོགས་སོ་སོ་ཅིག་ནང་རྒྱལ་ཁབ་སོ་སོ་ཅིག་ནང་ཐོན་པ་ཅིན་ཏེ་ཅ་ལ་བཞི་ལྔ་དེ་ཅིག་ཐོན་ས་འདི་ཏེ་རྒྱ་མིའི་གཡུས་ཁ་ལས་ཨིན་ཟེར་ཞུ་ནི་ལགས། ཏེ་རྒྱ་མི་གི་གཡུས་ཁ་ལུ་ཏེ་གནམ་ལོ་2021དང་22ནང་ལུ་ཏེ་ནམ་ཡང་འབད་མ་མྱོང་བའི་གི་ཏེ་འགྲོ་འགྲུལ་བཀག་དམ་རྒྱལ་ཁབ་སྦོམ་ཤོས་ཅིག་ནང་ལུ་ཏེ་འགྲོ་འགྲུལ་བཀག་དམ་འབད་འབདཝ་ད་ལུ་འདི་གིས་སྦེ་རྒྱལ་སྤྱི་གི་ནང་ལུ་ཏེ་ཅ་རྣམས་ཀྱི་གོང་ཚད་ལུ་ཏེ་གནམ་མེད་ས་མེད་ཏེ་སྦོམ་སྦེ་ར་ཐོ་ཕོག། ཏེ་ཁྱད་པར་འདི་ས་དང་གནམ་གྱི་ཁྱད་པར་ཆགས་ཡར་སོ་ཡི་ཟེར། ད་ཨ་ནི་འབདཝ་ད་ལུ་ད་ལྟོ་དཔལ་འབྱོར་གྱི་དཀའ་ངལ་དཔལ་འབྱོར་དཀའ་ངལ་ཟེརཝ་ད་ལུ་ཏེ་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིནམ་ད་ཏེ་དཔལ་འབྱོར་གྱི་འབྱུང་ཁུངས་འདི་དཀའ་ངལ་གྱི་འབྱུང་ཁུངས་འདི་ཏེ་སྤྱིར་བཏང་ག་ར་གི་ནང་ལུ་ཏེ་ཅོག་ར་གཅིག་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་དཔལ་འབྱོར་སྦོམ་སྦོམ་མ་སྦོམ་མའི་གི་དཀའ་ངལ་དཔལ་འབྱོར་ཆུང་ཆུང་མ་ཆུང་མའི་གི་དཀའ་ངལ་སྦེ་ཏེ་ད་ལྟོ་ཏེ་གནས་སྟངས་དེ་སྦེ་ར་ཡོད། ཏེ་ཨིན་རུང་ང་བཅས་རའི་རྒྱལ་ཁབ་ནང་འབད་དེ་འབད་བ་ཅིན་ཏེ་ནཱ་ལས་ཕར་ད་ལྟོ་དཔལ་འབྱོར་གྱི་དཀའ་ངལ་འདི་ཏེ་བྱུང་དོ་ལགས། ཏེ་བྱུང་དགོ་མི་འདི་མི་ཀུན་གྱིས་ཧ་གོ་དགོཔ་གལ་ཆེ་ལགས། བྱུང་དགོ་མི་འདི་དང་པ་ཟེརཝ་ད་ལུ་ཅ་རྣམས་ཀྱི་གོང་ཚད་འདི་ཡར་འཛེགས་ཏེ་ཡོད། བཟའ་འཐུང་གི་རིགས་རྣམས་ཟེར་ནི་མེད། དེ་ལས་ང་བཅས་ར་གི་སྐབས་གྱོན་ཆས་ཟེར་ནི་མེད། དེ་ལས་བཟོ་སྐྲུན་གྱི་ལཱ་འབད་ནི་གི་ཅ་རྣམས་ག་ཅི་ར་འབད་དེ་འབད་ས་ཅིག་རུང་ཏེ་གོང་ཚད་འདི་ཡར་འཛེགས་ཡར་སོ་ཡི་ཟེར། གནམ་མེད་ས་མེད་གོང་ཚད་འཛེགས་ཡར་སོ་ཡི། ད་ལྟོ་སྤྱིར་སྙོམས་ལུ་འབད་བ་ཅིན་ཏེ་ཅ་རྣམས་ཀྱི་གོང་ཚད་འདི་འབད་བ་ཅིན་ཏེ་བརྒྱ་ཆ་6་མ་ལོངམ་ཅིག་ཡོད་ཟེར། ད་ཨ་ནི་ཏེ་ང་བཅས་རྒྱལ་རབས་ནང་འབད་བ་ཅིན་མཐོ་ཤོས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་ཡུན་འགྱངས་སྦེ་སཱས་ཊེན་སྦེ་ཡུན་བརྟན་སྦེ་ལུས་ཨ་ནི་སྦེ་ཨ་ནེམ་ཅིག་སྦེ་ལུས་པའི་སྒོ་ལས་ཏེ་དཔལ་འབྱོར་ལུ་ཐོ་མ་ཕོག་རང་ཕོག་ཨིན་ཟེར་ཞུ་ནི་ལགས། གཉིས་པ་གི་ཐད་དུ་འབད་བ་ཅིན་ད་ང་བཅས་ཀྱི་ཏི་རུ་འདི་དང་ཨ་མི་རི་ཀ་གི་ཌོ་ལར་འདི་འབད་བ་ཅིན་ང་བཅས་ཏི་རུ་འདི་གནམ་མེད་ས་མེད་ཤུགས་ཉམས་ཡར་སོ་ཡི་ཟེར། ད་རུང་རྒྱལ་སྤྱི་གི་ནང་ལུ་ད་ཨ་མི་རི་ཀ་གིས་སྦེ་ཏེ་རྒྱལ་སྤྱི་གི་ནང་ལུ་ད་ཨིང་སྐད་ནང་འབད་བ་ཅིན་tightening fiscal ག་ཅི་ལོ་financial conditions ཟེར། ད་རུང་ཕར་ཨ་མི་རི་ཀ་ལུ་ཌོ་ལར་ཁོང་ར་གིས་པར་སྐྲུན་ཁོང་ར་འབདཝ་མས། ཏེ་ཁོང་ར་གི་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ཁོང་གིས་ཕྱི་ཁར་སྐྱིན་འགྲུལ་གཏང་མི་གི་ཅིག་འདི་ཡར་སེང་ཡར་སེང་དགོ་མི་འདི་ད་ལྟོ་ཅ་རྣམས་ཀྱི་གོང་ཚད་འདི་མར་ཕབ་ནི་གི་ཐབས་ཤེས་ཅིག་འདི་ཏེ་ང་བཅས་ཀྱི་ཏི་རུ་སྐྱིན་འགྲུལ་འདི་ཡར་གྱི་སྐྱེད་འདི་ཡར་སེང་དགོཔ་ལས་བརྟེན་ཏེ་སྦེ་ཁོང་གིས་ཡར་སེང་འབདཝ་ད་ལུ་ད་ཌོ་ལར་གྱི་གོང་ཚད་འདི་གནམ་མེད་ས་མེད་ཏེ་ཐོབ་ཏེ་ན་ཧིང་དང་དུས་ཅི་བར་ན་ར་ཡོདཔ་ཅིག་ཏེ་ཡོདཔ་ཅིག་ང་བཅས་ར་གི་ཏི་རུ་ལྔ་དང་དྲུག་གི་བར་ན་ལུ་ལུས་ཆ་ཆེ་ཟེར་ཞུ་ནི་ལགས། གནམ་མེད་ས་མེད་ཡར་འཛེགས་ཡར་སོ་ཡི་ཟེར། ད་གསུམ་པ་གི་ཐད་ལུ་འབད་བ་ཅིན་ང་བཅས་ར་གི་དཔལ་འབྱོར་གྱི་དཀའ་ངལ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཕྱི་ཁ་གི་མ་དངུལ་ང་བཅས་ར་ཌོ་ལར་དང་ཏེ་རྒྱ་གར་གྱི་ཏི་རུ་འབད་རུང་འདྲ་ཏེ་ཕྱི་ཁ་ལུ་ཚོང་འབྲེལ་འཐབ་ད་གི་ཕྱི་ཁ་ལུ་ཟད་འགྲོ་གཏོང་དགོ་པའི་གི་ཏེ་མ་དངུལ་ང་བཅས་ཀྱིས་གསོག་འཇོག་འབད་བཞག་མི་འདི་ནཱ་ང་བཅས་ཀྱིས་ཕྱི་ཁ་ལས་འོང་འབབ་ཐོབ་མི་འདི་འོ་འདི་ང་བཅས་ཀྱིས་ཟད་འགྲོ་བཏང་ནི་མངམ་སྦེ་ཡར་སོ་ཡི་པ་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་གནས་སྟངས་ཅིག་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་དཀའ་ངལ་འདི་ཏེ་གཞི་ཨ་ནི་གསུམ་ལས་བརྟེན་ཏེ་སྦེ་ཏེ་དཔལ་འབྱོར་དཀའ་ངལ་ཐོན་དོ་ཟེར་ཞུ་ནི་སྦེ་ལགས། ལགས། ད་དཔལ་འབྱོར་གྱི་དཀའ་ངལ་འདི་ཡོདཔ་ཅིག་དཔལ་འབྱོར་གྱི་དཀའ་ངལ་ཟེར་སྦེ་འབདཝ་ད་རེས་གནས་ཚད་ཨིནམ་འདྲཝ་ཅིག་འབད་བ་ཅིན་གནས་ཚད་འདི་ག་དེམ་ཅིག་དེ་ཅིག་ག། ད་གནས་ཚད་ཟེར་སླབ་སྟེ་འབད་རུང་ར་ད་ཨ་ནི་བཟུམ་གྱི་དཔལ་འབྱོར་གྱི་དཀའ་ངལ་འདི་ཏེ་ང་ར་གིས་ཏེ་ཕར་དང་ཚུར་ཏེ་དྲི་བཀོད་རེ་འབད་བལྟ། ཏེ་རྒྱལ་རབས་ནང་ལུ་ཡོད་མི་འདི་ཚུ་མཇལ་བལྟ་འབདཝ་ད་ལུ་འཛམ་བུ་གླིང་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་སྔོན་མ་Great Depression ལོ་དེ་ལས་Financial Crisis ལོ་གནམ་ལོ་2008 སྤྱི་ལོ་1935་སྐོར་ཆ་ལས་ཕར་ཏེ་བྱུང་མི་གི་དཀའ་ངལ་དང་ཕྱདཔ་ད་ལུ་གདུག་རྩུབ་འདི་ད་རེས་ཀྱི་དཀའ་ངལ་འདི་ར་ཆེ་ཟེར་ཞུ་ནི་སྦེ་ལགས། ལགས། ད་གདུག་རྩུབ་འདི་ག་ད་རེས་དཀའ་ངལ་དང་ཆེ་ཟེརཝ་ད་ལུ་ང་བཅས་ར་རྒྱལ་ཁབ་འདི་ལུ་དཔེ་གཞི་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ང་བཅས་ལུ་ད་རྩིས་ཆས་གཉིས་ཡོད་ཟེར་ཞུ་ནི་ལགས། ལགས། རྩིས་ཆས་གཅིག་ཐོནམ་འདི་ཏེ་དེ་ར་སྨོ་ཏེ་ལགས། དཔལ་འབྱོར་གྱི་དཀའ་ངལ་ཐོནམ་ད་ལུ་དེ་འབདཝ་ད་རྩིས་ཆས་གཉིས་གཉིས་རེ་ཐོནམ་ད་ལུ་ཏེ་དཔལ་འབྱོར་གྱི་དཀའ་ངལ་འདི་ཏེ་རང་གི་ནང་ལུ་དཀའ་ངལ་ཐོན་མི་ཁར་ལུ་ ཏེ་ང་བཅས་ར་གི་རྐོབ་བཙུགས་ཀྱི་རྒྱལ་ཁབ་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ཅིག་འབད་འབདཝ་ད་ལུ་ཇ་བཏབ་ཐེངས་གཅིག་གིས་མ་ཉོ་རུང་ཚྭ་བཏབ་ཐེངས་གཅིག་གིས་མ་ཉོ་རུང་ཏེ་ག་ར་ཕྱི་ལས་རུ་ལུ་རེ་དགོ་པའི་སྒོ་ལས་ཏེ་ང་བཅས་ཀྱི་དཀའ་ངལ་འདི་ཏེ་མ་ཐོན་རང་ཐོན་སྦེ་ར་ཡར་སོ་ཡི་ཟེར། ཏེ་ཨ་ནི་སྦེ་འབད་འབདཝ་ད་ལུ་རྩིས་ཆད་གཉིས་ཐོན་མི་ཨིན་ཟེར་མི་འདི་ག་ཅི་སྨོ་ཟེར་བ་ཅིན་རྩིས་ཆད་དང་པ་འདི་རང་གིས་ཟད་འགྲོ་བཏང་དགོ་པའི་གི་ངེས་ཏིག་རང་ལུ་དགོ་པའི་གི་དངུལ་འདི་ཏེ་རང་གི་ནང་འཁོད་འོང་འབབ་ཀྱིས་མ་ལོངམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས་ལགས། ད་གཉིས་པ་གི་རྩིས་ཆད་འདི་རྩིས་ཆད་གཉིས་པ་འདི་རྩིས་ཆད་དང་པ་འདི་ཕིསི་ཀཱལ་ཌེ་ཕི་སིཊ་ལགས། རྩིས་ཆད་གཉིས་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཕྱི་ཁ་ལས་ང་བཅས་ར་གི་ནང་ལས་བཟོ་སྐྲུན་འབད་དེ་སྦེ་ག་ཅི་ཕྱིར་ཚོང་འཐབ་སྟེ་འབད་རུང་ཕྱིར་ཚོང་འཐབ་སྟེ་སྦེ་འོང་འབབ་བཟོ་མི་འདི་བ་འདི་ང་བཅས་ཀྱིས་ཕྱི་ཁ་ལས་ནང་འདྲེན་འབད་དེ་སྦེ་ཟད་འགྲོ་བཏང་མི་འདི་མངམ་སྦེ་ཡར་སོ་ཡི་ཟེར། ལགས། ཀ་རེནཊ་ཨེ་ཀའུནཊ་ཌེ་ཕི་སིཊ་ཟེར། ལགས། ཕིསི་ཀཱལ་ཌེ་ཕི་སིཊ་ཀ་རེནཊ་ཨེ་ཀའུནཊ་ཌེ་ཕི་སིཊ་ཟེར། ད་ཨ་ནི་རྩིས་ཆད་གཉིས་འདི་གཅིག་ཁར་སྦེ་ཐོན་ཏེ་སྦེ་འོང་མི་སྒང་ལས་ཏེ་ང་བཅས་ར་གི་འགྲོ་བཟུམ་བཟུམ་འབད་བ་ལགས། ལགས། ལྟག་ལས་ཡང་དངུལ་ཡོད་འོག་ལས་ཡང་དངུལ་ཡོད་སྦེ་སྦེ། ལགས་ལགས། ཏེ་ལྟག་ལས་ཀྱི་འདི་བདག་འཛིན་འབད་བ་ཅིན་འོག་ལས་ཀྱི་འདི་ཏེ་ལགཔ་བཏོག་ད་འོང་ནུག། ཏེ་འོག་ལས་ཀྱི་འདི་བདག་འཛིན་འབད་བ་ཅིན་ལྟག་ལས་ཀྱི་འདི་གིས་ལགཔ་བཏོག་ད་འོང་ནུག་ཡ་གི་ཏེ་ཚ་གྱང་ཅིག་སེམས་དྲན་པ་བཙུགས་ཏེ་ར་ལཱ་འབད་དགོ་པའི་གནས་སྟངས་ཅིག་གུ་ལུ་ཨིན་ཟེར་ཞུ་ནི་སྦེ་ལགས། ལགས། ད་ཡོདཔ་ཅིག་རྩིས་ཆད་གཉིས་གཉིས་རེ་བྱུང་སྟེ་གི་སྦེ་འགྲོ་བཟུམ་བཟུམ་མི་གི་ཏེ་སྟབས་མ་བདེཝ་འདི་མི་སེར་ལུ་མ་བཀལ་བར་དེ་གིས་ག་ཏེ་ལས་འབད་དེ་འབད་ཟེར་བཅུག་རུང་དེ་གིས་བགོ་བཤའ་ཅིག་སྒྲིག་སྟེ་གི་སྦེ་མཛད་དགོཔ་འདི་གཞུང་གི་འགན་ཁུར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་ད་ད་རེས་དབུལ་ཕོངས་དཀའ་ངལ་གྱི་གནས་སྟངས་ཅིག་དཔྱད་པ་ཅིན་སྤྱི་ལོ་2017ལུ་ཏེ་8.2འབད་མི་འདི་ད་ཡོདཔ་ཅིག་12.4གུ་ལས་མར་ལྷོད་སོང་བའི་གི་གནས་ཚུལ་འདི་ཚུ་ཡང་དེ་སྦེ་སྟོན་ཏེ་གི་སྦེ་འདུག་ལགས། དེ་ལས་ད་ནང་འཁོད་ཀྱི་གནས་སྟངས་བལྟ་བ་ཅིན་གློག་མེ་ལས་བརྟེན་ཏེ་གི་སྦེ་དེ་ཚུན་ཚོད་འོང་འབབ་ཚུ་སོར་བའི་གི་གནས་སྟངས་མེད་ཟེར་མི་འདི་ཏེ་དེ་ཚེ་མི་རྗེ་བློན་ཆེན་གྱིས་གསུངས་གནང་སྟེ། ད་རེས་བརྟག་ཞིབ་ལས་དཔྱདཔ་འདྲཝ་ཅིག་འབད་བ་ཅིན་བརྟག་ཞིབ་ལེགས་སྒྱུར་འདི་ལས་བརྟེན་ཏེ་གི་སྦེ་ཏེ་ཡོདཔ་ཅིག་དུས་རྒྱུན་ལྟ་བུ་ན་བུ་ཧེ་མ་ད་མཐོང་ནི་ཡོད་མི་འདི་ད་རེས་མཐོང་ནི་མེདཔ་བཟུམ་མའི་གི་མཐོང་སྣང་འདི་བཟུམ་སྦེ་འགྱུར་སྦེ་འབདཝ་ད་ལུ་ཏེ་ད་འདི་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་འཆར་གཞི་དང་ལས་སྣ་འདི་ཚུ་འདི་གུ་འོང་འབབ་དང་འདི་ཚུ་གུ་གཞི་རྟེན་གུ་གཙོ་བོ་བཟུང་སྟེ་གི་སྦེ་འགྱོ་དགོ་པས། འདི་ཚུ་གི་ཅིག་ཏེ་འཆར་གཞི་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཡོད་ག། དཀའ་ངལ་ཐོནམ་འདི་ཏེ་ངེས་ཏིག་ཨིན་ཟེར། དཔལ་འབྱོར་གྱི་དཀའ་ངལ་འདི་ང་བཅས་ར་རྒྱལ་ཁབ་ལུ་གཞི་བཞག་སྟེ་འབད་བ་ཅིན་གཞན་མི་རྒྱལ་ཁབ་ནང་ལུ་འདི་ད་དཀའ་ངལ་ད་གཅིག་དང་གཉིས་ཀྱིས་མི་དོ་ཡ་ལགས། གནམ་མེད་ས་མེད་ཀྱི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ག་ཅི་ཐད་ལས་འབད་རུང་ང་བཅས་ར་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ནང་འདྲེན་ལུ་ཤུགས་ཐོན་མི་རྒྱལ་ཁབ་ཅིག་འབད་འབད་ནི་འདི་གིས་ང་བཅས་ཀྱིས་ཕྱི་ཁ་ལས་འོང་འབབ་བཟོ་མི་འདི་ཡོད་དོ། ང་བཅས་ཀྱིས་ཕྱི་ཁར་ཟད་འགྲོ་གཏང་ནི་འདི་མངམ་སྦེ་ཟེར། ཀ་རེནཊ་ཨེ་ཀའུནཊ་ཌེ་ཕི་སིཊ་ཟེར། ཏེ་གཅིག་འདི་ཕིསི་ཀཱལ་ཌེ་ཕི་སིཊ། ང་བཅས་ནང་འཁོད་ནང་ལས་བསྡུ་ལེན་འབད་མི་གི་འོང་འབབ་འདི་ཡོད་དེ་ང་བཅས་ཀྱིས་ཟད་འགྲོ་གཏང་ནི་གི་ཏེ་མ་དངུལ་ཟད་རྩིས་འདི་མངམ་སྦེ་འབད་སྒང་ལས་ཏེ་ཨ་ནི་གི་བྱ་ཐབས་མ་བདེ་ཟེརཝ་ད་ལུ་ད་ཨ་ནི་དཀའ་ངལ་འདི་སེལ་ནི་གི་དོན་ལུ་དུས་ཡུན་ཐུང་ཀུ་ཅིག་ནང་ལུ་short term remedial measures, interventions དུས་ཡུན་ཐུང་ཀུ་ཅིག་ནང་སེལ་ཏེ་སྦེ་བཞག་ནི་ཨིན་མེན་ན། ད་ང་བཅས་ཀྱིས་དུས་ཡུན་བར་མཚམས་ཅིག་ནང་ལུ་སེལ་ཏེ་སྦེ་བཞག་ནི་ཨིན་མེན་ན། ཡུན་འགྱངས་སྦེ་ནཱ་ལས་ཕར་ད་དཀའ་ངལ་འདི་རྩ་དང་སྤུ་ལས་མི་དགོ་པས། ཨ་ནི་བཟུམ་འདི་ཨ་ནི་བཟུམ་གྱི་དཀའ་ངལ་ནད་ཡམས་གདུག་རྩུབ་ཅན་ཅིག་འོང་མི་གི་དཀའ་ངལ་འདི་ཏེ་ད་རེས་ང་བཅས་ལུ་འདི་ང་དང་དོ་དོ་བྱེད་བྱེད་ཀྱི་གནས་སྟངས་ཅིག་ལུ་ཤར་ཡི། ད་ཨ་ནི་འབདཝ་ད་ལུ་ནཱ་ལས་ཕར་དཀའ་ངལ་འདི་སེལ་གྱི་ནམ་དུས་འདི་ནང་ལུ་ཏེ་སེལ་ནི་སེལ་ར་སེལ་དགོ་པས། སེལཝ་ད་ལུ་ཏེ་ཕྱདཔ་ཀོཔ་ཅིག་དང་བློ་ལྷང་ལྷིང་ཅིག་སྦེ་མ་བཞག་པ་ཅིན་ད་ཏེ་ཡུན་འགྱངས་སྦེ་མ་འོངས་བསྐལ་པ་མ་སྟོངས་ཀྱི་བར་དུ་ཏེ་ག་ཅི་འོང་སྟེ་འབད་རུང་རང་གིས་རང་སེལ་ཚུགས་པའི་གི་ཏེ་དཀའ་ངལ་སེལ་ནི་གི་ཐབས་ཤེས་ཅིག་སྒྲིག་ཚུགས་པ་ཅིན་ཟེརཝ་ད་ལུ་ད་ལྟོ་གཞི་བསྒྱུར་དང་ལེགས་བསྒྱུར་འདི་ཚུ་ག་ཡང་གཞི་འདི་ལུ་བརྟེན་ཏེ་འབད་འབདཝ་ད་པ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱི་རྩིས་ཆད་གཉིས་ཡོད་ཟེར་ང་ཞུ་ཡི་པ་ལགས། ལགས། ད་རྩིས་ཆད་གཅིག་འདི་ང་བཅས་ར་གིས་ཕྱི་ཁ་ལས་ནང་འདྲེན་འབད་ནི་འདི་མང་སུ་ཅིག་ཕྱིར་ཚོང་འབད་ནི་ཉུང་སུ་ཅིག་འབདཝ་ད་ལུ་ཊེ་རེཌ་ཌེ་ཕི་སིཊ་འདི་ཨ་ནི་ང་བཅས་ཀྱིས་འདི་འཕྲོ་ལས་བཀག་དགོཔ་འདྲཝ་ཅིག་འབད་འབད་བ་ཅིན་ད་ང་བཅས་ར་ག་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་འདི་ནང་ལུ་རྒྱབ་སྐྱོར་ཕུལ་དགོ་པས་ཟེར། ལགས། ད་ང་བཅས་ཀྱིས་ཕྱི་ཁ་ལས་ཉོ་མི་འདི་ནང་འཁོད་ནང་ལས་རང་གིས་ཏེ་བཟོ་སྐྲུན་འབད་ནི་གོ་སྐབས་ཅིག་མིན་འདུག་ག་ཟེར། ལགས། རང་གིས་ལཱ་འབད་དེ་སྦེ་རང་གིས་ཐོག་བསྡུ་སྟེ་སྦེ་རང་གིས་རྫམ་ནང་བླུགས་ཏེ་སྦེ་ཟ་ནི་གི་གོ་སྐབས་ཅིག་མིན་འདུག་ག་ཟེར་གྱི་མནོ་བསམ་བཏང་ནི་གི་དུས་ཚོད་ཅིག་རན་ར་རན་ཆི་ཡི་ཟེར། ཏེ་ལགས། ག་ཅི་ཐད་ལས་འབད་རུང་ཕྱི་ལས་ནང་འདྲེན་འབད་དེ་ཡོདཔ་མས་ཟེར། ཕྱི་ལས་ནང་འདྲེན་འབདཝ་ད་ལུ་ང་བཅས་ཀྱིས་མ་དངུལ་གསོག་འཇོག་འབད་བཞག་མི་འདི་ཕྱི་ཁར་ཡར་འགྱོཝ་མས་ཟེར། ང་བཅས་ར་ལས་ཕྱི་ཁར་བཙོང་ནི་འདི་ཏེ་ཚད་ཅིག་གིས་མིན་ནུག་ལགས། གནམ་ལོ་2021ནང་ལུ་ཕྱི་ཁ་ལུ་གློག་མེ་བཙོང་བཙོངམ་གིས་ཐལ་འབུམ་13ཐོབ་ཅི་ལགས། ལགས། ད་འདི་ནང་ལས་ང་བཅས་ཀྱིས་ཕྱི་ཁ་ལས་ས་སྣུམ་མར་ཁུ་ཉོ་ཉོ་བ་གིས་ཐལ་འབུམ་11ཟད་འགྲོ་བཏང་གནང་ནུག་ལགས། ལགས། སྨོ་ཤིག་ལགས། ད་ཨ་ནི་འདི་ང་གིས་ད་མི་སེར་དང་གཅིག་ཁར་གསུང་གྲོས་རེ་གནང་འབདཝ་ད་ལུ་མནོ་བསམ་བཏང་ནི་དུས་ཚོད་ཅིག་རན་ཆི་ནུག་ཟེར། འདི་འཛོལ་བ་འདི་མི་སེར་ལུ་མེན། ད་ང་བཅས་སྲིད་བྱུས་བརྩམ་མི་མི་སེར་གྱིས་གནམ་མེད་ས་མེད་བློ་གཏད་དེ་སྦེ་ཐུགས་བཏང་མི་གི་ཏེ་ཆེ་མཐོའི་འཐུས་མི་འབད་རུང་འདྲ་གཞུང་སྐྱོང་འབད་རུང་འདྲ་འདི་གིས་སྦེ་ང་བཅས་ཀྱིས་དུས་ཡུན་ལོ་ངོ་ལྔ་གི་རིང་ལུ་མནོ་བསམ་བཏང་ནི་མེན་པར་ཞིནམ་ད་དུས་ཡུན་ང་བཅས་ཀྱིས་ཏེ་ནཱ་ལས་ཕར་ལོ་བཅུ་ཕྲག་དང་བཅུ་ཕྲག་གི་མནོ་བསམ་བཏང་ཤེས་པ་ཅིན་ཟེར། ལགས། རང་གི་ཚོགས་རྒྱན་ཐོབ་ནི་ལུ་རྐྱངམ་ཅིག་གཙོ་བོ་མ་བཏོན་པར་ཞིནམ་ད་རྒྱལ་ཁབ་ལུ་འཕྲལ་ཕུགས་གཉིས་ལུ་ཕན་མི་གི་མནོ་བསམ་ཅིག་བཏང་ཤེས་པ་ཅིན་ཨ་ནི་དཀའ་ངལ་འདི་མི་འོང་ནི་མས་པ་ཟེར་གྱི་ཏེ་མནོ་བསམ་ཅིག་བཏང་དགོཔ་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ར་གིས་འདི་ནང་ལུ་རྒྱབ་སྐྱོར་ཕུལ་དགོ་པས་ཟེར། ད་ང་བཅས་ཀྱི་དཀའ་ངལ་ཅིག་ད་ཨ་ནི་སྦེ་སོང་དགོ་པས་ལགས། ལགས། ཕྱི་ཁ་གི་ རྩིས་ཆ་འདི་སེལ་དགོ་སོང་དགོ་པ་ཅིན་ལགས། ནང་འཁོད་ནང་ལས་ག་དེ་དྲག་དྲག་ཅིག་རང་གིས་ཐོན་ཏེ་སྦེ་རང་མགོ་རང་འདྲོངས་སྦེ་བཟོ་དགོཔ་འདི་གལ་ཆེ་ཟེར། ལགས། ད་རྩིས་ཆ་གཅིག་འདི་ཕིསི་ཀཱལ་ཌེ་ཕི་སིཊ་འདི་ཨིན་ལགས། ང་བཅས་ར་གི་ཟད་འགྲོ་གཏོང་ནི་འདི་ནང་འཁོད་འོང་འབབ་འདི་གིས་ཟད་འགྲོ་གཏོང་ནི་འདི་མ་ལོངམ་འབདཝ་ད་ལུ་ཏེ་ཟད་འགྲོ་འདི་ཁུངས་ལྡན་བཟོ་དགོཔ་འདི་གལ་ཆེ་མེན་ན་ཟེར། དགོཔ་མ་དགོ་པའི་གི་ས་གོ་ནང་ང་བཅས་ཟད་འགྲོ་གཏོང་སྡོད་པ་ཅིན་འདི་གནས་གཞི་མི་འགྲིག་ནི་མས་ཟེར། ལགས། ཏེ་དཔེ་དང་དོན་སྦྲགས་ཀྱིས་ལགས་རྩིས་དང་སྦྲགས་ཏེ་སྦེ་ཞུ་གེ་ཟེར་ཞུ་ནི་ལགས། གནམ་ལོ་2019གི་སྔོན་མ་ང་བཅས་འཆར་གཞི་10པ་དང་11ནང་ལུ་སོལ་ཅིག་ག་དེ་སྦེ་ཤུགས་ཐལ་སོ་ནུག་ཟེར་བ་ཅིན་དེ་གོ་དཀའ་ངལ་མ་ཐོན། དེ་རུང་ཆུ་མ་སྐམ་ཉ་མ་ཤིཝ་ཅིག་སྦེ་སྡོད་པའི་ནམ་དུས་མས་པ་ལགས། ལགས། ད་ཤུགས་ཅིག་ག་ཅི་གུ་ཐོན་སོ་ནུག་ཟེར་བ་ཅིན་ང་བཅས་ཀྱི་གསར་སྒྲུབ་ཀྱི་ཟད་འགྲོ་འདི་དང་རྒྱུན་སྐྱོང་གི་ཟད་འགྲོ་འདི་འབདཝ་ད་ལུ་ལགས། ད་ང་བཅས་གསར་སྒྲུབ་ཀྱི་ཟད་འགྲོ་ག་དེམ་ཅིག་བཏངམ་ཅིག་འདི་གིས་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་GDPལུ་ཕན་ཐོགས་པ་ལགས། འདི་མ་དངུལ་གཞི་བཙུགས་སྦེ་འདི་ང་བཅས་ཀྱི་མ་རྩ་གཞི་བཙུགས་འབདཝ་འབད་ད་པ་ལགས། ལགས། ད་ཨ་ནི་འབདཝ་ད་ལུ་གནམ་ལོ་2019གི་སྔོན་མ་ལུ་འཆར་གཞི་10པ་དང་11ནང་ལུ་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་འདི་རྒྱུན་སྐྱོང་གི་མ་དངུལ་དང་ཕྱདཔ་ད་ལུ་རྒྱུན་སྐྱོང་གི་མ་དངུལ་མཐོ་ཡི་ལགས། ད་ལགས། འདི་ང་བཅས་མི་ནག་ཕལ་པའི་གི་ཁ་ནང་ལུ་སྦེ་ཁ་སྐད་ནང་ལུ་ཞུ་རོགས་ཞུ་བ་ཅིན་ང་བཅས་ཀྱིས་ཏི་རུ་50གི་ལཱ་འབད་ནི་གི་དོན་ལུ་ཏི་རུ་100ཅིག་ཟད་འགྲོ་གཏང་སྡོད་ནུག་ཟེར། ལགས། ད་ཨ་ནི་ཁུངས་ལྡན་སྦེ་བཟོ་བཟོ་གི་རྩིས་འདི་རྩ་དང་སྤུ་ལས་མེན་པས་པ་ལགས། ལགས་ལགས། ཨིན་མས་གོ་ཤིག་ལགས། ད་རྒྱུན་སྐྱོང་གི་ཟད་འགྲོ་འདི་ཐེར་འབུམ་38འབད་བ་ཅིན་གསར་སྒྲུབ་འདི་ཐེར་འབུམ་26སྦེ་སྡོད་ནུག་ཟེར་ཞུ་ནི་ལགས། ལགས། ཏེ་ལཱ་འདི་ཉུང་སུ་ཅིག་ཟད་འགྲོ་འདི་མང་སུ་ཅིག་ཟད་རྩིས་འདི་མང་སུ་ཅིག་བཏོན་འབདཝ་ད་ལུ་ཏེ་འདི་མ་པ་ཁ་དང་ལགཔ་ལྟག་མ་མཐུན་བཟུམ་ཅིག་སྦེ་སྦེ་ཏེ་འཆར་གཞི་ནང་ལུ་ཐང་ཐོད་ཤོར་སོང་བའི་གི་དཔེ་བཟུམ་ཅིག་སྦེ་ང་ར་དེ་སྦེ་མཇལ། འདི་ང་བཅས་གནམ་ལོ་2019དང་21གི་ནང་ལུ་ནད་ཡམས་མ་འོང་མི་སྔོན་མ་ལས་ར་འདི་ད་ང་བཅས་ཀྱིས་འབད་བ་ཅིན་ལེགས་སྒྱུར་འབད་ཞིནམ་ད་ཨིན་ཅི་མིན་ཅི་གསར་སྒྲུབ་ཀྱི་ཟད་འགྲོ་འདི་དང་རྒྱུན་སྐྱོང་གི་འབདཝ་ད་རྒྱུན་སྐྱོང་གི་འདི་ཉུངམ་སྦེ་དགོ་ཟེར་ཁུངས་ལྡན་བཟོ་ནི་འགོ་བཙུགས་ད་ཡི་ཟེར། ད་ཨ་ནི་ཅིག་ཞུ་ནི་སྦེ་ཟེར་ཞུ་གེ། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཕྱག་ལཱ་གནངམ་ད་ལུ་ད་དངུལ་རྩིས་ལྷན་ཁག་ངེས་ཏིག་དངུལ་རྩིས་ལྷན་ཁག་ཅིག་དང་ཏེ་གཞུང་གིས་སྦེ་རྐྱངམ་ཅིག་སྲིད་བྱུས་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་མེན་པར་ཞིནམ་ད་ང་བཅས་ཀྱི་མནོ་ཐངས་བསམ་ཐངས་ལས་འགོ་བཙུགས་ཏེ་སྦེ་སྦེ་ཞི་གཡོགཔ་ཟེར་ནི་མེད། འབྲུག་པའི་མི་སེར་ཆེ་འབྲིང་ཆུང་གསུམ་ཟེར་ནི་མེད། ཚོང་པ་ཟེར་ནི་མེད། ང་བཅས་ར་ག་ར་གིས་མནོ་ཐངས་བསམ་ཐངས་ལས་འགོ་བཙུགས་ཏེ་སྦེ་སྦེ་ཐུགས་བསམ་བཞེས་ཐངས་ལས་འགོ་བཙུགས་ཏེ་སྦེ་སྦེ་འདི་ནང་ལུ་འགྱུར་བ་ཆུང་ཀུ་རེ་དགོཔ་བཟུམ་སྦེ་ཏེ་ང་ར་གི་སྤྱིར་བཏང་གི་བསམ་འཆར་འདི་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ལགས། ལགས། ད་རྩིས་ཆ་གི་སྐོར་ལས་གསུངས་སྦེ་འབདཝ་ད་ལུ་ཏེ་དང་པ་ནང་འཁོད་ནང་ལས་ཕྱི་ཁ་ལུ་ཕྱི་ཁ་ལས་ནང་ན་ལུ་གནས་སྟངས་འདི་ཚུ་ཏེ་ག་ཅི་ར་འབད་དེ་འབད་སོང་ཅི་རུང་ནང་ན་ཅིག་སྦེ་ར་ལུསཔ་མས་ལགས། ད་དེ་འབདཝ་ད་ཧེ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་མི་རྗེ་བློན་པོ་གིས་རྒྱལ་ཁབ་འདི་ཆུང་ཀུ་ཅིག་འབད་ནི་འདི་གིས་འོང་འབབ་དང་གཞན་མི་ག་ཅི་ཐད་ལས་འབད་རུང་ཆུང་ཀུ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བུ་ལོན་གྱི་ཐད་ཁར་ཏེ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་བའི་གི་ཏེ་ལོ་རྒྱུས་སྦེ་ཏེ་དེ་སྦེ་གསུངས་བཞག་སྟེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ད་རེས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཀྱི་སྐོར་ལས་ནང་ན་གི་ཏེ་དབུལ་ཕོངས་ཀྱི་དཀའ་ངལ་འདི་ཡར་སེང་དང་དེ་བཟུམ་སྦེ་ར་དཔལ་འབྱོར་གྱི་དཀའ་ངལ་འདི་ཚུ་བྱུང་སྦེ་འབདཝ་ད་ལུ་བུ་ལོན་གྱི་ཐད་ཁར་ལུ་ཡང་ག་དེ་སྦེ་འབད་ཨིན་ན་ཟེར་བའི་གི་ཚ་གྱང་རང་མི་རེ་ཐོན་ཏེ་གི་སྐོར་ལས་ཅིག་ལགས། ད་དྲི་བ་ལེགས་ཤོམ་ཅིག་མས་ལགས། འདི་ད་ང་བཅས་ཀྱི་current account deficit ཟེར་ཕྱི་ཁ་གི་མ་དངུལ་གསོག་འཇོག་འདི་ད་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ཟླ་ངོ་12ཀྱི་ང་བཅས་ར་གི་དགོས་མཁོ་ཅན་གྱི་ཅ་ནམ་ཉོ་ནི་ལངམ་སྦེ་ཏེ་དུས་གཏན་འཇགས་དེ་སྦེ་བཞག་དགོ་ཟེར་ཡོད་ཟེར་ཞུ་ནི་ལགས། ལགས། ཏེ་ད་ལྟོ་འབད་བ་ཅིན་ཟླ་ངོ་13ལངམ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ད་ལྟོ་ང་བཅས་ཀྱིས་འདི་གནམ་མེད་ས་མེད་སེམས་རྩེ་གཅིག་གུ་བསྐྱེད་ཞིནམ་ད་སྦེ་སྦེ་ཏེ་ལག་པར་ཆུ་ཚོད་བླུག་རུང་མ་ཤོང་བའི་གི་གནས་སྟངས་གུ་སྦེ་སྦེ་བསྡམས་ཏེ་སྦེ་ཏེ་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་སྦེ་བཞགཔ་ད་ལུ་ད་ད་རུང་ང་བཅས་ར་གིས་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་ཟེརཝ་ད་ལུ་ཏེ་སྤྱིར་བཏང་ང་བཅས་ར་མི་སེར་མང་ཆེ་ཤོས་ཅིག་གིས་མ་མཁྱེན་པ་ལས་བརྟེན་ཏེ་སྦེ་འདི་ཐུགས་དང་མ་ལྡནམ་སྦེ་འོང་ཟེར་ཞུ་ནི་ལགས། ལགས། ཁྲེ་ཁྲེ་འདི་ཉོ་ཐག་ཆོད་ལོ། ཁྲེ་ཁྲེ་འདི་ཉོ་ཐག་མི་ཆོད་ལོ་ཟེརཝ་ད་ལུ་ལགས། ད་ཡོད་པ་ཅིན་འདི་ཏེ་ང་བཅས་ར་ག་དེམ་ཅིག་ཕྱིར་ཚོང་ནང་འདྲེན་འབད་དེ་འབད་དེ་འབད་ས་ཅིག་རུང་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ཏེ་རྩ་གོང་འཕེལ་འགྱོ་ནི་མ་གཏོགས་ཅིག་པོ་འདི་གིས་འདི་གནོད་པ་འདི་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ནཱ་ལས་ཕར་གོམ་པ་མདུན་དུ་སྤོ་འགྱོཝ་ད་ལུ་བསྐལ་པ་མ་སྟོང་གི་བར་དུ་ང་བཅས་ཀྱི་དཔལ་འབྱོར་འདི་རྩ་བརྟན་སྦེ་བཟོ་དགོ་པས་ཟེར་མནོ་བ་ཅིན་ཕྱིར་ཚོང་ལུ་ཕྱི་ལས་ནང་འདྲེན་འབད་ནི་ནང་ལུ་ཤུགས་ཐོན་ཡར་འགྱོ་བ་ཅིན་ཏེ་ཕྱི་ལས་ང་བཅས་ར་ཨ་ཙ་ར་གང་ཕོག་འཇོམས་འཇོམས་བཟུམ་གྱི་གནས་སྟངས་ཅིག་ཤར་ནི་གི་ཏེ་འོས་འབབ་གོ་སྐབས་སྦོམ་སྦེ་ར་འདུག་ཟེར། ལགས། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་ང་བཅས་ར་གིས་ཏེ་ཕྱི་གི་མ་དངུལ་འདི་ཏེ་གསོག་འཇོག་འབད་བཞག་ཡི་ལགས། ད་ལགས། གསོག་འཇོག་འབད་བཞགཔ་ད་ལུ་ད་འདི་ནང་ལུ་ད་ཕྱིའི་མ་དངུལ་འོང་ཐངས་འདི་འོང་སྲིད་ཀྱི་ལམ་ལུགས་འདི་ད་ཕྱིའི་མ་དངུལ་ཟེརཝ་ད་ལུ་གཅིག་འདི་ཀོན་ཝར་ཊི་བཱལ་ཀ་རེན་སི། ལགས། ཨ་མི་རི་ཀ་གི་ཌོ་ལར་འབད་རུང་འདྲ། ཡུ་རོ་འབད་རུང་འདྲ། ཇ་པ་ནིས་ཀྱི་ཡེན་འབད་རུང་འདྲ། པའུནཌ་སི་ཊར་ལིང་འབད་རུང་འདྲ། ཨ་ནི་ཚུ་ཨིན་ལགས། ད་གཅིག་འདི་ང་བཅས་ཀྱི་རྒྱ་གར་གྱི་ཏི་རུ་INRའདི་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཕྱི་ཁ་མ་དངུལ་འདི་ཨ་ནི་མས། ཕྱི་ཁ་གི་ཏི་རུ་འདི་ཨ་ནི་མས། ང་བཅས་གསོག་འཇོག་ནང་ལས་མར་ཉམས་འགྱོ་བའི་སྒང་ལས་ད་ང་བཅས་ཀྱིས་ཐབས་ཤེས་ཅིག་འདི་འབད་དགོ་པས་ལགས། ད་གསོག་འཇོག་ནང་ལས་མར་ཉམས་ཡར་སོངམ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱིས་ག་ནི་ཡང་འབད་མི་ཚུགས་ལགས། ནང་འདྲེན་ག་ནི་ཡང་འབད་མི་ཚུགས་ལགས་ང་བཅས་ཀྱིས། ལགས། ཏེ་ནང་འདྲེན་འབད་མ་ཚུགས་པའི་སྒང་ལས་ཏེ་ཧ་ལམ་ཅིག་ལས་འདི་ཏེ་གཞན་མི་ང་བཅས་དཔལ་འབྱོར་གྱི་གནས་སྟངས་འདི་རྩ་བརྟན་བཟོ་ནི་གི་དོན་ལུ་འདི་ ཏེ་བློ་འདི་རྒྱབ་ར་བཞག་ད་ཏེ་ལྟ་མ་ང་བཅས་ཀྱིས་ཏེ་ཕོཝ་ལྟོགས་སྦེ་སྡོད་དགོ་པའི་གནས་སྟངས་ལུ་ཡང་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག། དཔེ་འདི་དཔེ་མ་ཤེས་ཤྲི་ལང་ཀ་རྒྱལ་ཁབ་འདི་གནམ་ལོ་2021ནང་ལུ་དཀའ་ངལ་ག་དེ་སྦེ་ཐོན་ན་འདི་གཟིགས་ད་པ་ར་བཏུབ་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་ཚད་ཁར་ལུ་འདི་ད་ཐབས་ཤེས་གཉིས་ར་མ་པ་ལགས། རང་གི་ནང་ཡོད་མི་འདི་གྱངས་ཁ་ཆོདཔ་ཅིག་གིས་མི་ནོར་ཕྱི་ཁ་གི་མ་དངུལ་འདི་བདག་འཛིན་འབད་བཞག་མི་འདི་རྒྱལ་གཞུང་དངུལ་ལས་དབང་འཛིན་གཞུང་རབ་རུབ་བཏང་སྟེ་སྦེ་བདག་འཛིན་འབད་བཞག་མི་འདི། འདི་ང་བཅས་ར་གིས་བདག་འཛིན་འབད་མ་ཤེསཔ་འདྲཝ་ཅིག་འབད་འདི་ཟད་འགྲོ་ག་དགོཔ་ག་དེ་སྦེ་བཏང་དགོ་པ་ཅིན་ཏེ་ཕྱི་ལས་མ་དངུལ་འོང་སའི་ལམ་འདི་གྱངས་ཁ་ཆོདཔ་ཅིག་གིས་མི་ནོར། ཏེ་འབོར་ཆེ་ཏོག་ཏོ་དགོ་པ་ཅིན་ཏེ་ཕྱི་གི་མ་དངུལ་འདི་རོགས་ལས་བསྐྱི་དགོ་པས་ལགས། ང་བཅས་ཀྱིས་ད་སྐྱིན་འགྲུལ་འདི་ང་བཅས་ཀྱིས་ལེན་དཔ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་འདི་ལོག་བཏབ་ད་ལུ་ཏེ་ཡོདཔ་ཅིག་ལོ་ངོ་20དང་30གི་ནང་འཁོད་ནང་བཏབ་དགོ་པས། ལོ་ངོ་20དང་30གི་ནང་འཁོད་ནང་ལུ་ཁྲལ་ཁྲལ་ཌོ་ལར་གོ་ཡ་འདི་ཡར་འཛེགས་ཁྲལ་ཁྲལ་མར་བབས། དཔལ་འབྱོར་གྱི་དཀའ་ངལ་ཅིག་ཐོན་པའི་སྒང་ལས་ང་བཅས་ཡང་དཀོར་བཙོང་གི་རྒྱལ་ཁབ་ཅིག་འབད་འབད་ནི་འདི་གིས་དཔལ་འབྱོར་གྱི་ཉམས་རྒུད་ཕོག་མི་འདི་ངོ་མ་ར་ང་བཅས་ཆ་ཁྱབ་ཨིན་ལགས། ད་ཨ་ནི་འབད་འབདཝ་ད་ལུ་ཏེ་ཏི་རུ་གཅིག་བཏབ་དགོཔ་ས་གཉིས་བཏབ་དགོཔ་གཉིས་བཏབ་དགོཔ་ས་ལྔ་བཏབ་དགོཔ་འབད་འབད་འབད་སྒང་ལས་ཏེ་རྒུད་ཕོག་མི་འདི་ཏེ་ང་བཅས་ར་རྒྱལ་ཁབ་སྦེ་འགྱོ་འབདཝ་ད་ལུ་འདི་ནང་གནས་སྐབས་གནས་སྟངས་ཅིག་བལྟ་དགོ་པས་ཟེར། ད་རོགས་ལས་བསྐྱི་དགོཔ་མ་མནོ་རང་ནང་ཡོད་མི་འདི་ལེགས་ཤོམ་སྦེ་ཁུངས་ལྡན་སྦེ་སྤྱོད་ནི་འབད་བ་ཅིན་ང་བཅས་ར་བཟའ་ཚང་ནང་ར་འབད་རུང་དེ་སྦེ་ད་པ་ལགས། རོགས་ལས་བསྐྱི་བ་ཅིན་མི་ཐོབ་མས་ཟེར། བསྐྱི་བ་ཅིན་དྲིན་བཀལ་འོང་ཟེར། ཏེ་སྐྱིན་འགྲུལ་གྱི་སྐྱེད་མངམ་སྦེ་ལེན་འོང་ཟེར་བ་ཅིན་རང་གི་ནང་ཡོད་མི་འདི་ཨ་ཙི་ཅིག་འབོ་བཟོ་འབད་ཞིནམ་ད་བདག་འཛིན་འབད་ཞིནམ་ད་སྦེ་ལག་ལེན་འཐབ་པ་ཅིན་ཟེར། ད་ནཱ་ལས་ཕར་ང་བཅས་ཀྱི་རྒྱལ་ཁབ་ཀྱི་དཀའ་ངལ་ཨ་ནི་བཟུམ་ཅིག་ཐོན་མི་གི་ནམ་དུས་འདི་ནང་ལུ་འཛིན་སྐྱོང་འདི་འབདཝ་ད་ལུ་ཏེ་ང་བཅས་ར་གི་མི་ཚེ་སེམས་སེམས་མ་ནོར་བའི་གི་ལཱ། འདི་བཟུམ་ཅིག་སྦེ་ཏེ་ཨ་ཞང་པ་སངས་འགྱོ་འགྱོ་བའི་གི་ལཱ། ཏེ་ག་དགོཔ་ག་དེ་སྦེ་འབད་བཞག་དོ་འདྲཝ་ཅིག་འབད་བ་ཅིན་ཏེ་མི་ཚེ་གི་ཚོགས་ཚོགས་བར་ན་ལུ་ཏེ་རྒྱལ་ཁབ་ཀྱི་གནས་སྟངས་འདི་ཨ་ཙི་ཅིག་ཚབས་ཆེན་ཅིག་ལུ་འགྱུར་ནི་གི་གོ་སྐབས་འདུག། ད་ཨ་ནི་འབད་ནི་འདི་གིས་མཉམ་འབྲེལ་གྱི་ཐོག་ལས་མཉམ་རུབ་ཀྱི་ཐོག་ལས་སྦེ་ང་བཅས་ག་ར་གིས་ཏེ་བདག་འཛིན་འབད་དགོཔ་གལ་ཆེ་ཟེར་ཞུ་ནི་ལགས། ལགས། ད་བདག་འཛིན་འབད་དགོཔ་འདི་ང་བཅས་ར་མི་སེར་གྱིས་མཁྱེན་དགོཔ་སྦེ་ར་ལོག་ཅི་ར་ཏེ་གསུངས་གནང་སྟེ་མི་སེར་གྱིས་མཁྱེན་དགོ་པའི་གི་ནང་ལས་དེ་ནང་དོན་ཉིད་ལས་སྲིད་བྱུས་དང་གནས་སྟངས་ཅིག་གིས་སྦེ་ར་འགྱོ་དགོ་པས་ལགས། ད་ད་རིས་ད་ཕྱི་ཁ་ལུ་ཏེ་ཡོད་ཚད་མེད་ཚད་ནང་ན་ལས་མ་བཏོན་པར་ཕྱི་ཁ་ལས་ཉོ་སྡོད་དོ་ད་ལུ་ཏེ་དེ་ལས་བརྟེན་པའི་གི་བྱེམ་ཅིག་རྐྱབ་མས་ཟེར་ཞིནམ་ད་ལུ་ད་རིས་ཁྲལ་གྱི་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཕྱི་ལས་ཐོན་མི་ཚུ་ཁྲལ་བཀལ། ནང་ན་གི་འདི་ཚུ་གི་ཡང་ཆ་ཅིག་བཏང་སྟེ་གི་སྦེ་གནས་སྟངས་ཀྱི་སྲིད་བྱུས་འདི་ཚུ་འགྱུར་བཅོས་འབད་དེ་གི་སྦེ་ཡོད། ད་རིས་ཁྲོམ་ཁ་ལས་མར་བལྟཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཕྱི་ཁ་གི་འདི་ཁྲལ་ག་དེ་སྦེ་བཀལ་དོ་རུང་གོང་འདི་ཁེ་དོ་བཟུམ་མའི་གི་ཏེ་ཉམས་དང་དེ་བཟུམ་སྦེ་ར་ནང་འཁོད་ཀྱི་ཐོན་སྐྱེད་འདི་ཚུ་བཙོང་མ་ཚུགས་བཅའ་མ་ཚུགས་པའི་གི་ལོ་རྒྱུས་རེ་སླབ་སྦེ་འབདཝ་ད་ལུ་དཔལ་འབྱོར་གྱི་ཐད་ཁར་ནང་ན་ལས་ཡོད་པ་སྟོན་ད་གེ་ཟེར་བ་ཧ་ལས་པའི་ལམ་ཅིག་བདེ་ཏོག་ཏོ་མེདཔ་བཟུམ་སྦེ་མཐོངམ་མས་ལགས། ད་ང་བཅས་ར་རྒྱལ་ཁབ་འདི་མི་རློབས་པའི་ཉུང་། དཔལ་འབྱོར་གྱི་གཞི་རྟེན་འདི་ཏེ་ཁུངས་ལྡན་ཅིག་སྦེ་མེད། གནམ་མེད་ས་མེད་ཕོར་མཱལ་སེཀ་ཊར་སྦེ། ལགས། ཏེ་མེད་འབདཝ་ད་ལུ་ཏེ་ལཱ་ཁག་འདུག་ལཱ་ཁག་འདུག་ཟེར་ཞུ་ནི་ལགས། ག་དེ་མེནམ་ཅིག་སྦེ་འགྱོཝ་མས་ཟེར་ལགས། ལགས། ད་ཁྲལ་གྱི་ཐད་དུ་ལྷོདཔ་ད་ལུ་ད་མ་པ་རྒྱལ་སྤྱི་གི་ནང་ལུ་ད་ལྟོ་ཤེས་རྟོགས་ཅིག་ག་དེ་སྦེ་བྱུང་སྟེ་འདུག་ཟེར་བ་ཅིན་ཏེ་དཔལ་འབྱོར་གྱི་དཀའ་ངལ་འདི་ཐོན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་མ་ཉེན་ཏེ་ཨི་ཀོ་ནོ་མིཀ་རི་སེ་ཤཱན་ཟེར་ཏེ་དཔལ་འབྱོར་གྱི་ཉམས་རྒུད་སྦོམ་སྦེ་རྒྱལ་སྤྱི་གི་ནང་ལུ་འོང་ནི་གི་ཏེ་གོ་སྐབས་འདུག་ཟེར་ཉེན་བརྡ་ཡང་འོང་ཡི་ཟེར་ཞུ་ནི་ལགས། ང་བཅས་ལགས། གནམ་ལོ་2023དང་24ནང་ལུ་དཔལ་འབྱོར་གྱི་ཉམས་རྒུད་སྦོམ་སྦེ་ར་ཕོག་ནི་ཉེན་ཁ་འདུག་ཟེར། ལགས། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་དཀའ་ངལ་བྱུང་མི་འདི་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་དུས་ཕོག་གསུམ་གྱི་བཞེས་སྒོ་འདི་ཏེ་ད་རེས་ཉིན་མ་ལཱ་ཅིག་འབད་ནི་མེད་པ་ཅིན་དུས་ཕོག་གསུམ་གྱི་བཞེས་སྒོ་ཟ་ནི་མེད་པའི་གི་གནས་སྟངས་ཤར་མི་འདི་ཚུ་ལུ་ཏེ་གནམ་མེད་ས་མེད་ཅ་ནམ་གྱི་གོང་ཚད་འཛེགས་ཏེ་སྦེ་ཏེ་དཀའ་ངལ་གདུག་རྩུབ་བྱུང་ནི་མས། ད་ལགས། རང་སོ་རྒྱལ་ཁབ་ཀྱི་ཁ་ཐུག་ལས་སྲིད་བྱུས་འདི་འབད་བ་ཅིན་ཟེར་ཁོང་གི་ཁ་ཐུག་ལས་གྲོས་འདེབས་ག་ཅི་བཀོད་དེ་ཟེར་བ་ཅིན་འཛམ་གླིང་དངུལ་ཁང་དང་ཏེ་IMFདང་ཏེ་རུང་ཁོང་ར་གི་འཛམ་གླིང་གི་ཏེ་དཔལ་འབྱོར་མཁས་མཆོག་འདི་ཚུ་གིས་ཏེ་རྒྱལ་ཁབ་འདི་ཚུ་ལུ་ཏེ་གྲོས་འདེབས་ཅིག་ག་ཅི་བཀོད་དེ་ཟེར་བ་ཅིན་ཏེ་མི་སེར་ཉམ་ཆུང་འདི་ཚུ་ག་དེ་སྦེ་བདག་འཛིན་འབད་ན་ཨ་ནི་ཐབས་ཤེས་ཅིག་བརྩམ་དགོཔ་གལ་ཆེ་ཟེར། ཅ་ནམ་གོང་ཚད་འདི་ཡར་འཛེགསཔ་ད་ལུ། ལགས། ད་ཨ་ནི་ཨིནམ་ལས་བརྟེན་ད་ད་ལྟོ་ཚོགས་ཐེངས་བརྒྱད་པའི་ནང་ལུ་ང་བཅས་ཀྱི་མར་ཁུ་ཆུམ་ཨོབ་ཅིག་གི་གོང་ཚད་འདི་ཁྲལ་འདི་མར་ཕབ་ཅི་ཟེར་ཞུ་ནི་ལགས། ལགས། དང་པ་འདི་འདི་ཨིན་ལགས། ད་མི་ག་དེམ་ཅིག་མེད་རུང་མེད་དྲག་མི་འབད་རུང་དྲག་ཞན་མི་འབད་རུང་དྲག་ལགས། ང་བཅས་ཀྱིས་ཐད་ཀར་སྦེ་ང་བཅས་ར་ཕོཝ་བཀང་ནི་གི་དོན་ལུ་སྤྱོད་དགོ་མི་གི་ཅ་ནམ་འདི་ཁོང་གསུམ་འབད་དོ་བ་ཏེ། ལགས་ལགས། སྨོ་ཤིག་ལགས། ལགས། ང་བཅས་ར་གི་ཚོད་མེད་ཚོགས་ལྟོ་ཅ་བཀོལ་བ་ཅིན་ཨོམ་དགོ་པས། ཨོབ་ཅིག་དགོ་པས། ཏེ་ལྟོ་འདི་ཚུ་མ་པ་ལས་ང་བཅས་ར་འབྲུག་པའི་གི་ནང་ལུ་དགོ་རུང་དགོ་ཆུམ་འདི་ཨིན། ལགས། ཏེ་ཆུམ་ནང་འདྲེན་འདི་འབད་ར་འབདཝ་མས། ཨ་ནི་ཁྲལ་ཅིག་མར་ཕབ་ཅི་ཟེར་ཞུ་ནི་ལགས། འདི་དང་ཆ་སྟེ་སྦེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཅ་ནམ་འདི་ཚུ་ཏེ་ནང་འཁོད་ནང་ལུ་ཚོང་འབྲེལ་ཏེ་འགོ་བཙུགས་ཀྱི་ཚོང་འབྲེལ་CSI སེཀ་ཊར་སི་ཊཱརཊ་ཨཔ་འདི་ཚུ་གིས་ཏེ་ང་བཅས་ནང་འཁོད་ནང་ལུ་ཏེ་ག་ཅི་འབད་བ་ཏེ་ཕྱི་ཁ་གི་ཅ་ནམ་འདི་ཚུ་གོང་ཚད་གནམ་མེད་ས་མེད་ཉུངམ་སྦེ་འོང་མི་སྒང་ལས་ང་བཅས་ནང་གི་འདི་འགྲན་བསྡུར་འབད་ས་གི་ས་གོ་ར་མིན་འདུག་ཟེར། ཏེ་རབ་ཏུ་ར་བྱུང་པ་ཅིན་གཞུང་གི་ཁ་ཐུག་ལས་ཕྱི་ཁ་ལས་ནང་འདྲེན་འབད་མི་འདི་རྒྱ་གར་རྒྱལ་ཁབ་ནང་ནང་འདྲེན་འབད་མི་འདི་བཀག་དམ་འབད་དགོ་པས་སླབ་མས་ལགས། ཏེ་འདི་ང་བཅས་ར་གི་ཏེ་བཟའ་ཤེས་མཐུན་འབྲེལ་གྱི་ཐོག་ལས་འབད་ཏེ་ང་བཅས་ར་གི་ཏེ་གདམ་ཁ་ཅན་གྱི་ཚོང་འབྲེལ་གྱི་གན་ཡིག་ཅིག་ Preferential Trade Agreement ཅིག་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་Free Trade Agreement ཅིག་ཡོདཔ་ལས་བརྟེན་ཏེ་སྦེ་ཏེ་དེ་སྦེ་ད་དེ་མི་ཆོག་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་འབད་ཐབས་ཡོད་རུང་མེད་རུང་མནོ་བསམ་ཡར་བཏང་རུང་མར་བཏང་རུང་འབད་ཐབས་ཡོད་རུང་མེད་རུང་ཏེ་ཕྱི་ཁ་གི་ཅ་རྣམས་ཅོག་ར་གཅིག་འོང་མི་འདི་སྒོང་རྡོག་འབད་བ་ཅིན་སྒོང་རྡོག་ནང་འཁོད་ནང་ལུ་ལོངམ་སྦེ་ཕྱི་ཁ་ལས་བཏོན་དགོཔ་མིན་འདུག་ཟེར། སྒོང་རྡོག་གུ་ལུ་ང་བཅས་ཁྲལ་བརྒྱ་ཆ་20་ཡར་སེང་ཟེར་ཞུ་ནི་ལགས། དེ་བཟུམ་སྦེ་བྱ་ཤ་དང་ནོར་ཤའི་ནང་བྱ་ཤ་དང་ཕག་ཤའི་ནང་ན་ལས་ལོངམ་སྦེ་ཟེར་ཨིན་པས་ལགས། བྱ་ཤ་ཕག་ཤ་ནང་ན་ལས་ལོངམ་འདྲཝ་ཅིག་འབད་བ་ཅིན་དེ་ཕྱི་ལས་ཀྱི་དེ་གོང་ཚད་ཨ་ཙི་ཅིག་ཡར་སེང་འགྱོ་ནི་གི་དོན་ལུ་ཁྲལ་ཅིག་ཡར་སེང་ད་གེ་ཟེར། ད་འདི་ནང་ལུ་སྟབས་མ་བདེཝ་ཅིག་ག་ཅི་ཡོད་ཟེར་བ་ཅིན་ཉེན་ཁ་འབག་སྟེ་ར་ལཱ་འབད་དགོ་པས་ལགས། ཕོ་ཚོད་འདི་ང་བཅས་དཔག་མི་ཚུགས་པས་ལགས། ང་བཅས་ནང་ལུ་ཏེ་ང་བཅས་ར་གི་ཚུལ་མཐུན་སྦེ་མིན་འདུག་པ། ཚོང་ག་ཅི་རྐྱབ་སྟེ་འབད་དེ་འབད་ཟེར། ད་རེས་ཚོང་ཅིག་རྐྱབ་ནངས་པ་ག་ཏེ་མེད་པར་ཡར་འོང་ལགས། ཏེ་ཚོང་འདི་བཀོ་བཞག་རུང་འདི་ལུ་རྩིས་ཁྲ་བཏང་མི་ག་ཡང་མེད་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ནང་ལུ་བྱ་ཤ་ལོང་ནོར་ཤ་ལོང་ག་ཅི་ལོ་ཕག་ཤ་ལོང་ཟེར་སླབ་ཨིན། ད་ཕྱི་ལས་ཀྱི་ཏེ་བཅོས་མིན་བཅོས་མིན་ལེ་ཤ་ར་འདུག། ཏེ་ཤ་མ་བཞེས་པ་ཅིན་རབ་མེན་མ་པ་འདི། ཏེ་བཞེས་མིན་བཞེས་མི་ར་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཕྱི་ལས་ནང་འདྲེན་འདི་ཏེ་ནང་ན་ལས་ཕྱི་ལས་འབག་འོང་མི་འདི་ཁྲལ་ཡར་སེང་སྟེ། ཏེ་ནང་ན་ལས་ལོང་ཟེར་སླབ་མས་ད་ལྟོ། ཏེ་ལོང་ཟེར་སླབ་སྦེ་འབད་སྦེ་ནངས་པ་གནངས་ཚེ་མ་ལོང་སྦེ་ཡར་འོང་རོགས་ཞུ་སྦེ་རེ་རེ་ཚ་གཉིས་ཚ་གི་འདི་ལུ་ཏེ་དང་དོད་བསྐྱེད་མ་བཏུབ་པར་སྦེ་ཡར་སོང་པ་ཅིན་ཏེ་རྒུད་ཕོག་མི་ངོ་མ་འདི་ར་ཉམས་རྒུད་བྱུང་མི་འདི་ང་བཅས་བཅོས་མི་འདི་ཚུ་སྦེ་ད་པ་ཀོན་སུ་མར་འདི་ཚུ། ད་ཨ་ནི་ད་ང་བཅས་ཀྱིས་ད་ཨ་ནི་གི་ཐད་དུ་འདི་ཁྱོད་ཨིན་ཅི་མིན་ཅི་ལོ་ངོ་10་ད་ཁྱོད་ཀྱིས་སྒོང་རྡོག་ལཱ་འབད་བ་ཅིན་སྒོང་རྡོག་གི་ནང་ར་འབད་དགོ་མས་ཟེར་མི་གི་གན་ཡིག་ཅིག་ང་བཅས་ཀྱིས་ད་འདི་འབད་ས་གི་ས་གོ་ཡང་མེད། མི་རང་ཅག་གི་ཁེ་དབང་ཨིན་མས་ལགས། ད་ཨ་ནི་དཀའ་ངལ་ཅིག་ཡོད། ད་གཞུང་གི་ཁ་ཐུག་ལས་འབད་ཚུགས་མི་འདི་ད་རྩ་བ་ར་ང་བཅས་ཀྱིས་ཕྱི་ཁ་ལས་ཀྱི་ནང་འདྲེན་འདི་ག་དེ་དྲག་དྲག་ཚབ་འཛིན་འབད་གེ་ཟེར་མར་ཕབ་རྐྱབ་གེ་ཟེར། ད་ཨ་ནི་ཅིག་གཞུང་གི་ཁ་ཐུག་ལས་ཁྲལ་ཡར་སེང་སྟེ་སྦེ་ཕྱི་ལས་ནང་འདྲེན་འབད་མི་གི་ཅ་རྣམས་འདི་ཚུ་ཁྲལ་ཡར་སེང་ཚུགས་པ་ཅིན་ནང་འཁོད་ཀྱི་བློ་སྟོབས་ཐོབ་ནི་མས་ཟེར། ཨིན་མས་གོ་ཤིག་ལགས། ད་གཅིག་གི་ཐད་དུ་སྦེ་འབད་བ་ཅིན་ཏེ་ང་བཅས་ར་ནང་འཁོད་ནང་ལས་མ་པ་ལས་བཟོ་མ་ཚུགས་པའི་གི་ཅ་རྣམས། ནང་འཁོད་ནང་ལས་མ་པ་ལས་མ་ཐོན་མི་ཅ་རྣམས། འདི་མི་སྤྱིར་བཏང་ག་ར་གིས་སྤྱོད་དགོ་པའི་གི་ཅ་རྣམས་འབད་བ་ཅིན་འདི་ཚུ་ལུ་ཁྲལ་མར་ཕབ་གེ་ཟེར་སླབ་སྦེ་སྦེ་ཏེ་ཁ་ཙ་ཁ་ཉིནམ་ཁྲལ་གྱི་གཞི་འགྱུར་གྱི་ནང་ལུ་འགྱུར་བ་ཅིག་འདི་འདི་འོང་ཡི་ཟེར་ཞུ་གེ་ལགས། ལགས། ད་གནས་སྟངས་ཅིག་ད་ང་བཅས་ར་ཏེ་ད་རེས་ཏེ་ཡོདཔ་ཅིག་ད་ཁྲོམ་ཁ་ལས་མར་གྱི་གནས་སྟངས་ཅིག་བལྟ་སྦེ་འབད་བ་ཅིན་ཁྲལ་ལས་བརྟེན་པའི་གི་བཅའ་ཐབས་བདེཝ་མ་བདེཝ་འདི་ཚུ་གཞུང་གི་སྲིད་བྱུས་འདི་ཚུ་གུ་ཡང་ག་དེ་སྦེ་ཚུལ་མཐུན་ཅིག་ལྟ་རྟོག་འབད་དོ་ག་ཟེར་བའི་གི་དོགས་པ་རེ་ཟཝ་མས་ལགས། ཨིན་རུང་ཏེ་ད་དེ་ནང་གི་ད་ཡོདཔ་ཅིག་ལྟ་རྟོག་འབད་མི་གི་ཏེ་ད་ལས་ཁུངས་སྦེ་ར་སོ་སོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་རིགས་འདྲ་འོང་ཟེར་མནོཝ་མས་ལགས། ལགས། ད་གཅིག་འདི་ང་བཅས་ག་ཅི་འདུག་ཟེར་བ་ཅིན་ད་གཞུང་གི་ཟད་འགྲོ་ཨིན་རུང་བཏང་སའི་གི་ས་གོ་ཅིག་ནང་ལུ་བཏང་དགོ་པས་ཟེར། འབདཝ་ལས་བརྟེན་ཏེ་གིས་སྦེ་ཧོད་ད་ཧོད་ནང་ཡུན་ཧིང་བལྟ་ཞིནམ་ད་ལུ་བྱིན་ནི་འདི་ཨ་ནི་སྦེ་བྱིན་དགོ་པས་ཟེར་དུས་ཅི་དངུལ་ཕོགས་ཀྱི་ལོ་རྒྱུས་འདི་ཐོནམ་ད་ལུ་ཡང་ཏེ་ད་ཡོདཔ་ཅིག་དངུལ་ཕོགས་འདི་ཏེ་གནམ་མེད་ས་མེད་གནམ་མེད་ས་མེད་ཡར་སེང་བཏང་ད་གེ་ཟེར་རུང་ཏེ་སྟབས་མི་བདེ་ཟེར། ཧོད་ནང་ཡུན་ཧིང་བལྟ་དགོ་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ཏེ་ད་ང་བཅས་ར་ངལ་གསོ་གི་འཐུས་དང་འདི་ཚུ་ཡང་ཏེ་དངུལ་ཕོགས་ནང་བཀབ་སྟེ་གིས་སྦེ་བཏང་མི་གི་ལོ་རྒྱུས་ཏེ་འདི་ཚུ་ད་སྦེ་ཡོད་ལགས། དེ་ལས་གཅིག་ལས་གནས་ཚུལ་འདི་ཚུ་ད་རེས་ཏེ་ད་ང་བཅས་ར་རྒྱུགས་སྤྲོད་ཀྱི་དོན་ལུ་བྱོན་མི་གི་སློབ་དཔོན་འདི་ཚུ་ཡང་ཏེ་འགྲོ་འགྲུལ་གྱི་འཐུས་འདི་ཚུ་ཡང་ཏེ་ད་ཡོདཔ་ཅིག་ད་ལྟོ་ཨ་ཙི་བཞག་དགོ་པས་ཟེར་ཏེ་གིས་སྦེ་མཚམས་འཇོག་འབད་དེ་གིས་སྦེ་མ་བྱོན་པའི་གི་གནས་ཚུལ་ཡང་ལོག་ཅིག་ལས་གོཝ་མས་ལགས། གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་རེས་ཏེ་མི་རྗེ་བློན་ཆེན་གྱིས་ད་ཡོདཔ་ཅིག་ད་དུས་ཚོད་ཐེབས་སྦེ་ལཱ་འབད་མི་འདི་གི་འཐུས་སྤྲོད་ནི་གི་ལོ་རྒྱུས་དང་ཏེ་དེ་བཟུམ་སྦེ་ར་གཡོག་ནང་སྡོད་མི་ཚུ་གི་ལོ་ཚད་འདི་ཡར་སེང་ནི་གི་ལོ་རྒྱུས་སླབ་སྦེ་འབདཝ་ད་ལུ་ད་ཁ་ཙ་ཁ་ཉིནམ་གི་ནང་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་གནས་སྟངས་འདི་ལས་བརྟེན་ཏེ་གིས་སྦེ་ཡར་སེང་མེད་པའི་གི་ལོ་རྒྱུས་ཅིག་ད་རེས་ཀྱི་འདི་ནང་ལུ་ཏེ་ད་ཨོ་ཝར་ཊའིམ་ཟེར་མི་ཨ་ནི་གི་དོན་ལུ་ཡང་འཐུས་བྱིན་དགོ་པའི་གི་གནས་སྟངས་སྦེ་འབདཝ་ད་ཨ་ནི་གི་ད་ང་གི་དོགས་པ་ཅིག་ལགས། ད་འདི་ནང་ལུ་དངུལ་ཕོགས་ཀྱི་གཞི་འགྱུར་ད་ཁ་ཙ་ཁ་ཉིནམ་འདི་ཅིག་འདི་ང་འབད་གསལ་ཆ་ཅིག་འདི་ག་ཞུ་དགོཔ་ཡོད་ཟེར་བ་ཅིན་དངུལ་ཕོགས་ཀྱི་སྒྲིག་བཀོད་གཞི་འགྱུར་ཨིན་ཟེར་ཞུ་ནི་ལགས། Pay Structure Reform Bill Act། དངུལ་ཕོགས་སྒྲིག་བཀོད་ཀྱི་གཞི་འགྱུར་བཅའ་ཁྲིམས་ཨིན་ཟེར་ཞུ་ནི་ལགས། དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་མེན་ཟེར་ལགས། Pay Revision Act མེན་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ས་ཅིག་རུང་སྤྱིར་བཏང་ང་བཅས་ག་ར་གིས་མཁྱེན་དགོ་མི་འདི་ང་བཅས་ར་འདི་ནང་ལུ་ད་རེས་ནངས་པ་ཅ་རྣམས་ཀྱི་གོང་ཚད་ཡར་འཛེགས་གནས་སྟངས་སྡོད་པའི་གི་གནས་སྟངས་འདི་ཏེ་ཨ་ཙི་ཅིག་དུམ་གྲ་ཅིག་ཏེ་མངོན་པ་དང་ཕྱདཔ་ད་ལེ་ཤ་གིས་ར་གོང་ཚད་ཡར་འཛེགས་ཡར་སོང་པ་ལས་བརྟེན་ཏེ་འདི་ཚུ་ཉམས་རྒུད་འདི་ང་བཅས་ར་ཏེ་ཞི་གཡོགཔ་བཞུགས་སའི་ཁྲོམ་ཁ་ལས་ཕར་ཨིན་མས། ཉམས་རྒུད་འདི་ཞི་གཡོགཔ་ལུ་བཀལ་ནི་མེད་ཟེར་སླབ་སྦེ་སྦེ་བརྒྱ་ཆ་5་ང་བཅས་ཀྱིས་ད་ཨ་ནི་གོང་ཚད་ཡར་སེང་མི་གི་ཅ་རྣམས་འདི་ཚུ་ལུ་གདོང་ལེན་འབད་ནི་གི་དོན་ལུ་རང་གི་དངུལ་ཕོགས་ཐོབ་སྟེ་ཡོད་པའི་གི་ཏེ་ཉུང་མཐའ་དངུལ་ཕོགས་བེ་སིག་པེ་གུ་ལས་བརྒྱ་ཆ་15་ཡར་སེང་ཡི་ཟེར། འདི་གི་ཐོག་ཁ་ལུ་ང་བཅས་ཀྱི་ཡར་ལས་མར་གཙོ་འཛིན་འགོ་དཔོན་གྱི་འོག་འཇུག་འོག་ལས་མར་ཚུན་ཚོད་འདི་ཏི་རུ་1000་ལས་2000་ཚུན་ཚོད་ཡར་སེང་རྐྱབ་སྟེ་སྦེ་ཕུལ་ཡི་ཟེར། བརྒྱ་ཆ་5་འདི་གི་ཐོག་ཁ་ལུ། ད་ཨ་ནི་འབདཝ་ད་ལུ་དངུལ་ཕོགས་སྒྲིག་བཀོད་གཞི་འགྱུར་ར་འབད་དེ་འབད་ས་ཅིག་རུང་ད་ལྟོ་གི་གནས་སྟངས་ནང་ལུ་སྔོན་མ་ཐོབ་མི་འདི་ལས་མངམ་སྦེ་དུམ་གྲ་ཅིག་མངམ་སྦེ་ཐོབ་ནི་མ་གཏོགས་ཅིག་པོ་འདི་ལས་ཉུངམ་སྦེ་འདི་རྩ་དང་སྤུ་ལས་མེད་ཟེར། ད་ཡོད་དེ་སྦེ་བྱིན་དགོ་མ་མནོ་དོ་མེན་པ་ལགས། མེད་དེ་སྦེ་ཏེ་མ་པ་ལས་བྱིན་མ་ཚུགས་པ་ཨིན་ཟེར། ད་ཨ་ནི་འདི་ཏེ་ད་ གཞན་མི་གིས་ཞུ་བ་ཅིན་ཏེ་བློ་ལྷང་ལྷིང་དང་ཞུ་སྟེ་ར་འབད་རུང་ཨིན་པས། ཏེ་ང་གིས་ཞུ་དོ་དུ་རྩིས་འདི་ཧིང་སངས་ས་སྦེ་ང་ར་གིས་རྐྱབ་བལྟ་བ་ལས་བརྟེན་ཏེ་སྦེ། ལགས། ཏེ་ང་བཅས་ར་ཞི་གཡོགཔ་ཚུ་གིས་འབད་དེ་འབད་ས་ཅིག་རུང་ག་ཡང་མཁྱེན་པའི་བརྡ་འབད་ནི་འདི་གིས། ལགས། དུམ་གྲ་ཅིག་བློ་སྟོབས་ཅིག་བཙུགས་མི་ཚུགས་ག་ཟེར་གྱི་རེ་ཞིག་རྐྱབ་སྟེ་སྦེ་ཞུ་དོ། ད་ཁག་ཆེ་བ་ར་གནམ་ལོ་2021དང་22འཆར་ལོ་ནང་འབད་བ་ཅིན། ལགས། ང་བཅས་ནང་འཁོད་འོང་འབབ་འདི་འབད་བ་ཅིན་ནང་འཁོད་བསྡུ་ལེན་འབད་འབདཝ་གིས་ར་ང་བཅས་ཀྱི་ཁྲལ་དེ་ལས་ང་བཅས་ཀྱི་འབྲུག་རྒྱུ་ནོར་གཞི་བཟུང་གི་ཁེབ་ས་བགོ་བཤའ་འདི་ཚུ་ག་ར་བསྡུ་སྟེ་སྦེ་གློག་མེ་བཙོང་བཙོངམ་གིས་ག་ར་བསྡུ་སྟེ་སྦེ་འབདཝ་ད་ལུ་ཐེར་འབུམ་37དེ་ཅིག་ཐོབ་ཅི་ལགས། ལགས། ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་གཏོང་གཏོངམ་ར་ཐེར་འབུམ་37ཀྲིག་ཀྲི་ཡར་སོ་ལགས། འདི། ལགས། བདག་འཛིན་འབད་འབད་བཏང་བཏངམ་ཨིན་ལགས། ལགས། ད་ཨ་ནཱ་ལས་ཐེར་འབུམ་21འདི་དངུལ་ཕོགས་ནང་ར་ཡར་སོ་ནུག་ཟེར་ཞུ་ནི་ལགས། 37གྱི་ནང་ལས། ལགས། ཐེར་འབུམ་21འདི་དངུལ་ཕོགས་ནང་ར་ཡར་སོ་ནུག་ཟེར། ད་ཨ་ནི་འབདཝ་ད་ལུ་འདི་ནང་ལས་ང་བཅས་ར་གིས་ད་ག་ར་གིས་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ག་ར་གིས་ཁས་ལེན་འོང་ལགས། ང་ར་གིས་ཁས་ལེན་འོང་ཟེར་ཞུ་ནི། ད་ང་བཅས་ཀྱི་འཛམ་བུ་གླིང་གི་གནས་ཚད་ཁར་འབད་འབད་བ་ཅིན་འདི་ད་ང་བཅས་ཉུང་ཤོས་ཅིག་འདི་ང་བཅས་རྒྱལ་ཁབ་ནང་ཨིན་ཟེར། ལགས། ཨིནམ་ད་ལུ་ད་ང་བཅས་ར་གིས་རང་གི་འོང་འབབ་བཟོ་སྟེ་སྦེ་ཏེ་རང་གི་ཞི་གཡོགཔ་འདི་ཏོ་ལོབ་རྐྱབ་ནི་ལྷབ་དགོ་པས་ལགས། ལགས། ད་ཨ་ནི་འབདཝ་ད་ཕྱི་ལས་བསྐྱི་སྟེ་སྦེ་རྐྱབ་ད་འདི་གིས་སྦེ་གནམ་མེད་ས་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་འཁོད་ཀྱི་ཏེ་འོང་འབབ་ཡོད་མི་འདི་ཏེ་ཡོད་མི་འདི་ག་ར་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ང་རང་གི་གནས་རིམ་དང་ཏེ་ཐོབ་ཚད་དང་འཁྲིལ་ཏེ་སྦེ་འོས་འབབ་དང་འཁྲིལ་ཏེ་སྦེ་ག་ར་ཏེ་མ་ཐུབ་ཐུབ་སྦེ་ར་ཕུལ་ཏེ་སྦེ་ཡོད། ཏེ་ཕུལ་ཡི་ཟེར་གྱི་དྲིན་སྦེ་མེན་པར་ཞིནམ་ད། ལགས། སྤྱིར་བཏང་ཏེ་རྩིས་ཅིག་ནང་དྲག་དགོ་པས་ཟེར་མནོ་སྟེ་གོ་མི་འདུག། ད་རེས་སེལ་དགོཔ་འདི་ཏེ་ད་ཡོད་མི་འདི་ཡོད་དེ་འདི་སྦེ་ཕུལ་བ་ལས་བརྟེན་ཏེ་གིས་སྦེ་དེ་ཚུ་གསུང་གྲོས་རྒྱས་ཤིང་རྒྱས་པ་ར་གནང་ཡི། ད་རེས་ད་རུང་ད་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ཡོདཔ་ཅིག་ཏེ་ཨོ་ཝར་ཊའིམ་གྱི་འཐུས་འདི་ཚུ་ཏེ་འདི་ཚུ་ཡང་བྱིན་ནི་ཟེར་སྦེ་འབདཝ་ད་ལུ་གནས་སྟངས་ཅིག་འདི་གཉིས་ཀྱི་བར་ན་གི་ ད་ཨོ་ཝར་ཊའིམ་གྱི་འཐུས་ཅིག་བྱིན་ནི་ཟེརཝ་ད་ལུ་ད་མ་པ་ཐད་ཀར་ད་ལྟོ་གློག་གི་གཞི་འདི་ངོ་མ་ར་ད་ང་བཅས་ཞི་གཡོགཔ་ནང་ལས་མང་ཆེ་ཤོས་ཅིག་དགོངས་ཞུ་འབད་དེ་སྦེ་ཕྱི་ཁ་ལས་ཕར་གོ་སྐབས་སོ་སོ་ལེན་ཏེ་སྦེ་བྱོན་དེས་ཟེར། ལགས། ད་ཨ་ནི་གི་ས་ཐོག་ཅིག་ཐད་ཀར་སྦེ་བཙུགས་དགོཔ་འདྲཝ་ཅིག་འབད་འབད་བ་ཅིན་ཡོད་མི་འདི་ཚུ་ར་ད་ཕྱག་ལཱ་འདི་བསྐུལ་དགོཔ་གལ་ཆེ་ཟེར། ཏེ་ལགས། འདི་ནང་ལུ་ད་ཟད་འགྲོ་ཐེབས་སྦེ་དུ་མ་མཛད་པ་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་དགོངས་ཞུ་འབད་བྱོན་མི་འདི་གིས་ད་ང་བཅས་ཀྱིས་ད་ལྟོ་རྩིས་ཟད་རྩིས་ཕོགཔ་ད་ལུ་དགོངས་ཞུ་འབད་བྱོན་མི་འདི་ཚུ་ག་འདི་ནང་རྩིས་ནང་ཚུད་དེ་སྦེ་ཡོད་པ་ལགས། ད་དགོངས་ཞུ་འབད་བྱོན་མི་སྐོར་ལས་འདི་ཚུ་དངུལ་ཕོགས་ག་ཡི་ཏེ་འདི་ནང་ལུ་མཚམས་སྦྱོར་འབད་བཞག་འོང་པ། ད་ཨ་ནཱ་ལས་ད་ང་བཅས་འདི་རིགས་ཅིག་འབད་འབད་ནང་འཁོད་ནང་ཡོད་མི་འདི་ད་ང་བཅས་ར་ཨེཌ་ཇསི་མེནཊ་ཟེར། ལགས། འདི་རིགས་ཅིག་འབད་འབད་ཕུལ་གེ་ཟེར་གྱི་ཏེ་ཐུགས་བསམ་ཅིག་བཞེས་འབད་འབད་གསུངས་གསུངསམ་འོང་ནི་མས་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ད་རེས་ད་ང་བཅས་ར་དང་པ་ཟེརཝ་ད་ལུ་ཏེ་ལེགས་སྒྱུར་གྱི་ནང་ཨིན་པས། གཉིས་པ་ཟེརཝ་ད་དཔལ་འབྱོར་གྱི་གནས་ཚུལ་གུ་ལུ་ཏེ་རྒྱས་ཤིང་རྒྱས་པ་སྦེ་གསུངས་སྦེ་སྦེ་ཏེ་ད་ག་ར་ཁ་གསལ་ཧིང་གསལ་འགྱོ་འགྱོཝ་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས། ད་རེས་ཀྱི་ཏེ་ལས་རིམ་འདི་གཟིགས་སྦེ་འབད་ཞིནམ་ད་ལུ་གཙོ་བོ་ར་ཏེ་ང་བཅས་ཀྱིས་ལས་རིམ་འདི་ཚུ་ཕུལ་སྦེ་སྦེ་འབདཝ་ད་ལུ་འདི་ཚུ་ཨིན་ན་མེན་ན་ག་དེ་སྦེ་ཨིན་ན་བརྟག་དཔྱད་ཏེ་མཛད་མི་འདི་ཏེ་མི་མང་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ཏེ་ང་བཅས་ར་སྐྱིད་སྡུག་ཨིན་རུང་འདྲ་ལས་ངན་གྱི་སྟབས་བདེ་སྡུག་ཨིན་རུང་ཨིན་ཏེ་འབད་སོང་ཅི་རུང་འདྲ་འདི་ཚུ་མི་སེར་གྱི་ས་གོ་ནང་ཐོབ་གོ་ལས་བརྟེན་ཏེ་གིས་སྦེ་ལེགས་ཤོམ་སྦེ་ར་གཟིགས་ཞིནམ་ད་ལུ་དེ་ནང་ལས་ཨིནམ་མེནམ་འདི་ཚུ་ཡང་ཞིབ་དཔྱད་ལེགས་ཤོམ་སྦེ་ར་འབད་འབདཝ་འོང་ཟེར་མནོ་བའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་ཉིད་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གིས་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་ 662200 དང་17662200 ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱསི་གི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་བླ་པའི་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་ སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines. Dorji Lopen appoints three new Kudus. Detailed project report of multidisciplinary super specialty hospital submitted to Foreign Ministry. And Ugyen Academy win final of first ever Bhutan Higher Secondary School National Championship. The Dorji Lopen of Zhung Dratsa has appointed three new Kudus or discipline heads. The three new Kudus are the Dzogchen Kudu, which is for Thimphu region, Shar Kudu of Wangdue Phodrang, and the Paro Kudu. The Dorji Lopen conferred khatar to the new appointees at Punakha Dzong today, coinciding with the traditional day of offering. 49-year-old Hodo from Mewang in Thimphu has been appointed as the new Dzogchen Kudu. Prior to his present post, he served as a Khangchup at the Punakha Dzong. He joined the Zhung Dratsa at the age of 9 and graduated from the Nalanda Shedra in Punakha. He also completed his 3-year retreat from Thango Drupde. The new Kudu of Paro is 37-year-old Tsenchu Rinchen from Tsento in Paro. He served as a Kumbak Dodam at Zhung Budrel of the Punakha Dzong prior to his present post. He became a monk at the age of 7 and completed his 3-year retreat from Pangkha Gyomba in Punakha. And 42-year-old Ugyen Tenzin from Lingmukha in Punakha is the new Shar Kudu. Prior to his present post, he was a Khangchup at the Tashichhodzong in Thimphu. He began his monkhood from the Decha Phodrang Central Monastic School and served in the Budrel section of the Zhung Dratsa. He completed his Nyensam retreat from Lhazong Tashigang in Hongtso, Thimphu. According to the Zhung Dratsa official, Kudrungs are appointed annually on the traditional day of offering. For Changa Dorji in Wangdue Phodrang, Kinzang Lhaden, BBS News. The Prime Minister says all agencies have the responsibility to share information to the media. The PM was responding to a question asked by BBS regarding several public offices refusing to share information to the media. Rinchen said that offices must inform the people on matters of public concern and benefit, and that the only way to do it is through the media. If it is ACC or RAA or RCAC or whatever འབད་བ་ཅིན་ཏེ་ང་གིས་གནམ་མེད་ས་མེད་སླབ་ནི་དབང་ཚད་ཡོདཔ་བཟུམ་སྦེ་མི་མཐོང་མས། ཏེ་I only have a request to everyone that media is equally, if not more important. Whatever you say, if you mean it for the system, the system must know. Whatever we do, if it is for public benefit, public must know. For these important informations to go to public, media is the only way that we can ride on. ད་རུང་ང་བཅས་ཀྱིས་ཨ་ཙི་སླབ་མ་ཤེས་ཏེ་གིས་སྦེ་བློ་འཛུལ་ཏེ་ཡར་སོང་རུང་ཁྱེད་ཆ་ཁྱབ་ཀྱིས་གནམ་མེད་ས་མེད, you can value add to the information, raw information that we are giving you. While quantity is an issue in regard to teachers in a country, quality is an even bigger concern. This is according to the Prime Minister, who stated this during the recent Meet the Press session. He said the government is currently looking at the possibility of regularizing contract teachers. Rinchen said contract teachers can be as capable as a regularized teacher or even better. The Prime Minister added that the attrition rate for teachers right now is not higher than in the civil service. Talking on the shortage of teachers, he said the shortage has always been there, which has been covered by recruiting contract teachers. ནམ་བར་རྐྱངམ་ཅིག་ཕིལ་ཨཔ་འབད་བཞག་སྦེ་ཏེ་ཀོ་ལི་ཊི་འདི་ཧེམ་པར་ཡར་སོང་པ་ཅིན་ལེགས་ཤོམ་མི་འོང་ནི་མས་ཟེར་གྱི་ཚ་གྱང་གནམ་མེད་ས་མེད་ཡོད། But of course, shortage ཡང་གནམ་མེད་ས་མེད་ཡོད། So last week, I met the education ministry executives with under new leadership. They are also working on holistic workup of the number of teachers required. Overall ག་དེམ་ཅིག་དགོ་ག། Under that, subject wise སྦེ་ག་དེམ་ཅིག་དགོ་ག། ཨ་ནི་ག་ར་ཁོང་གིས་ད་exhaustive exercise ཅིག་འབད་གནང་ཟེར་ང་དེ་སྦེ་ཞུ་ཡི། Then I was sharing with them that we will negotiate with RCSC to allow Ministry of Education to employ. The seat of the Zhemgang Dzongda, which has remained vacant for more than a year now, may be filled soon. According to the Prime Minister, selection interviews are currently ongoing and will be done soon. The Prime Minister shared that after most of the senior executives left their offices as part of the civil service reforms, works to replace them were affected by the COVID pandemic. He added that there are currently 13 senior executive positions that are vacant and need to be filled. Now, moving on to the topic of health, the preliminary detailed project report of the Multidisciplinary Super Specialty Hospital, or MDSS Hospital, has been submitted to the Foreign Ministry, who will take it to the Indian government. The health minister said this during the Meet the Press session held on Friday. The proposed budget for the project is 5.6 billion ngultrum. The health minister added that the green hospital or sustainable eco design will be implemented in the MDSS hospital. The MDSS hospital is one of the pledges of the government and is expected to provide a host of medical services, some of which are currently not available in the country. We are really gearing towards making green hospital ལགས། ཨ་ནི་sustainable design གི་concept ལགས། Bringing in solar panels, generating on-site electricity, making it sustainable. ད་ལྟོ་ང་བཅས་we have started a small initiation with both Mongar and JDW right now. ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས the lesson we have learned is that ང་བཅས་ར་སས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རིས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། With many youth leaving the country for better opportunities, it has increased the stress on the nation's economic workforce. According to the Minister of Industry, Commerce and Employment, interventions such as the basic entrepreneur courses, Build Bhutan project and youth engagement and livelihood programs, as well as import of foreign workers, are expected to stabilize the country's economic workforce. He added the gap will also be filled over the years by more skilled people when youth in other countries come back with greater knowledge and skills. Even earlier, when the youths or young people were not leaving the country, we still had issues. So the local workforce were not able to contribute in all economic sectors. So that way we had the option to bring in foreign workers. So in that sense, the economic workforce sectors will not be hampered because young people are leaving, but we have an option to provide the foreign workers. So any economic activity that the Bhutanese are not there or not able to take, we provide this opportunity by allowing people to bring in cheap foreign workers. And now moving on to our other stories, the Farm Machinery Corporation Limited, or FMCL's mega farm at Nyasifo in Dobshari Gewog of Paro is targeting to produce up to 6 tons of cauliflower this winter. Officials said the target is achievable despite an extreme drop in temperature during the cold winter, especially at night. The farm was set up last year to produce off-season vegetables. Today, three members look after the farm. They are busy harvesting cauliflowers. It is expected to last till the end of March this year. The farm is equipped with modern facilities. Till now, we have harvested and sold 190 kilograms of cauliflowers. Our target is to produce 5 to 6 tons of cauliflowers this year. It is the first time that we are trying to produce cauliflowers on a trial basis. Before this, we cultivated tomatoes. Last year, the farm produced close to 10 tons of tomatoes, which exceeded the target of 8 tons. It was mostly sold in Paro, Thimphu, Chukha, and Samtse. ན་ཧིང་འབད་བ་ཅིན་ང་བཅས་ནཱ་ལས་ལམ་སྦེ་ད་བཙོང་སྟེ། Last year, we harvested and sold 9,700 kilograms of tomatoes, which is 9.7 tons. We earned over 600,000 ngultrum from the sale of tomatoes last year. We sold to hoteliers and vegetable vendors in Paro, Thimphu, Chukha and Samtse. We covered four districts. བཙོང་མ་ཚུགས་ནི་འདི་དཔེ་ར་མི་སྲིད་པ། The farm has been developed as a model farm to encourage youth and farming enthusiasts to take agriculture as a venture to achieve food self-sufficiency. For Namgyal Wangchuck in Paro, Tsering Deki for BBS News. Learning to drive has become a challenge for aspiring drivers in Tsirang. The district does not have any driving training institute, while the only such institute in Tsirang was suspended in October last year for failing to meet certain standards. Today, residents in the district visit the nearby districts to avail themselves of driving training classes. 21-year-old Dorji Khandu has been learning how to drive from one of his relatives. They spend at least an hour each day as Dorji's driving test is scheduled for next week. ད་ལྟོ་ང་འདི་ནཱ་ངལ་གསོའི་ནང་ཨིན། Currently, I'm on vacation and I'm learning how to drive. But without a driving training institute in Tsirang, I have to depend on my relatives and friends to learn the skill. Moreover, getting an introductory course certificate is difficult since we have to visit either Gelephu or Wangdue Phodrang to get one. ཨ་ནཱ་རྩི་རང་ནང་ཨིན་སི་ཊི་ཊུཊ་ཅིག་ཡོད་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི། A few other aspiring drivers shared the same view. འདི་ཚུ་འདི་འབད་བ་ཅིན་ནཱ་རྩི་རང་རྫོང་ཁག་ནང་འབདཝ་ལས་བརྟེན་ཏེ་གིས་གནམ་དགུན་གྱི་ངལ་གསོ་སྐབས་སུ། I stay here in Tsirang and had planned to learn how to drive, but I couldn't do it since there isn't any driving training institute in the district. So I'm hopeful of learning how to drive next time. ཨིན་དེ་ར་འབད་ས་ཅི་རུང་ལོག་ཤུལ་མའི་གི་ངལ་གསོ་སྐབས་སུ་ནཱ་འོང་སྟེ་གིས་སྦེ་འབད་ཚུགས་པའི་གི་རེ་བ། The only such training institute in the district was suspended after failing to meet the minimum 30 decimal land requirement for the driving training field or L box. The proprietor of the driving institute said they recently acquired a 50 decimal land located near Damphu town. He hopes to resume business in 3 to 4 months after developing the driving training field. ཧེ་མ་འབད་ནི་འདི་ང་བཅས་གརའུནཌ་ཆུང་ཀུ་ཅིག་ནང་བཏུབ་སྦེ་སྦེ། Earlier, even a small ground was okay for driving training field. But the new rule mandates a minimum of 30 decimal of land. Since then, we have been looking for land and we found one. Currently, we are in the process of negotiating with the owner. ས་འཚོལ་བའི་སྒང་ཡོད་དེ་ད་ལྟོ་ས་ཅིག་ཡང་ཐོབ་ཅི་ལགས། ད་ནེ་གོ་ཤི་ཨེཊ་འབད་བའི་སྒང་ཡོད་ལགས། He added that the driving institute has been conducting introductory courses on a need basis, deploying manpower from its nearby driving training schools. For Pema Tsewang in Tsirang, Sonam Pem for BBS News. It's winter season and all schools are closed, leaving children with a lot of leisure time. But making sure children spend their time meaningfully is a concern shared by all parents and guardians. One way children are kept meaningfully engaged is through winter camps such as the one organized in Gelephu. The camp, which ended on Friday, introduced children to various educational programs while keeping it fun and engaging. The children performed different skits based on current youth issues like bullying, addiction, and discrimination on the last day. The 10-day camp involved a series of activities such as leadership trainings, dance sessions, sports activities, and art and craft classes. I learned about environmental conservation and climate change. I also got to mingle with friends who came from other dzongkhags. I could showcase my talents to my friends. Diminishing Island, which taught me about the scarcity and human greed and the silent journey. I am more confident and bold in my opinion, self-aware and assured. I've learned so many colors signifies, what color signifies, and I've learned how we should make friends. 40 children between the ages of 10 and 18 took part in the camp. The program is organized annually by the Youth Development Fund. For Karma Wangdi in Sarpang, Kinzang Lhaden, BBS News. And in sports, Ugyen Academy are the winners of the first ever Bhutan Higher Secondary School National Football Championship. They defeated Yangchiphu Higher Secondary School in the finals of the competition with a score of 4 goals to 2 today. UA took the lead early on in the game, scoring the opening goal in the 4th minute. However, YHSS scored the equalizing goal in the 34th minute. UA scored another goal towards the end of the first half, but just a few minutes later, YHSS came back with another goal, ending the first half in a 2-2 draw. In the second half, UA took the lead yet again, scoring in the 75th minute, and their fourth goal in the dying minutes of the game sealed their victory. More than 70 schools from across the country took part in the competition, which began last year. And now a reminder of the headlines. Dorji Lopen appoints three new Kudus. Detailed project report of multidisciplinary super specialty hospital submitted to Foreign Ministry. And Ugyen Academy win final of first ever Bhutan Higher Secondary School National Football Championship. And now the weather update from the NCHM. The next 3 days will be mostly sunny with gusty winds likely over northern parts and isolated places in the west and east. And this is the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The National Pension and Provident Fund announces vacancy for the post of Deputy Manager, Portfolio Investment Division, Head Office in Thimphu. Interested applicants must have minimum qualification of bachelor's degree in commerce and should also have 5 years relevant work experience in managerial category in investments or loans or finance. Interested Bhutanese candidates meeting the above criteria are requested to fill in the NPPF online job application form on its website within 2nd of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Wangdue Dzong reconstruction project is trying to wrap up the project and will be disposing the labour camps through public auction. Interested bidders may inspect the sites and collect the TOR from the Dzong Construction Office from 25th till 31st of January 2023. For more details, please call 17111424 or 17640233. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. SAMU and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Dzongkhag administration in Samtse requests all the plot owners within local area Plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tsokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tsokbum Chenmo will end with Ngedrup Lawang in the morning of 29th January 2023. Therefore, all devotees are cordially requested to attend the event to receive the blessings. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to Bhutanese in Kuwait while on royal visit. More than 2,600 civil servants leave the civil service. And police and BICSI investigating how answer scripts of 40 students went missing. His Majesty the King was in the state of Kuwait on a royal visit from 16th to 19th January. His Majesty the King was received by the Crown Prince of Kuwait, His Highness Sheikh Mishal Al Ahmad Al Jaber Al Sabah, at the Bayan Palace. During the visit, His Majesty met the royal family and senior Kuwaiti government officials. His Majesty the King also granted an audience to Bhutanese living and working in Kuwait. This year marks the 40th anniversary of the diplomatic relations between Bhutan and Kuwait. There are over 3,500 Bhutanese living and working in Kuwait and approximately 5,300 Bhutanese in the Gulf countries. While in Kuwait, His Majesty met the royal family and senior government officials. Yesterday, His Majesty met the former Prime Minister of Kuwait, Sheikh Nasir Al Mohammed Al Ahmad Al Jaber Al Sabah, who is a long-time friend of Bhutan. Today, His Majesty met Sheikh Ahmad Mishal Al Ahmad Al Sabah, Chairman of the Government Performance Agency of Kuwait, and Sheikh Doctor Mishal Jaber Al Ahmad Al Sabah, Director General of the Kuwait Investment Agency. The royal visit to Kuwait concludes tomorrow. The 9-day Sangye Menlai Drupchen in Lhuentse concluded recently. His Holiness the Je Khenpo presided over the prayer ceremony at Autsho Namdrol Genzin Dratsa. The Drupchen ended with the unfurling of Sangye Menlai Thongdrel to the public. More than 200 monks from the Genzin Dratsa took part in the prayer ceremony. The people of Sha Dage organized the Drupchen this year to mark victory over the pandemic and for the well-being of all sentient beings. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. The upcoming National Council elections may not see all of the old faces. Only 10 of the current National Council members say they want to recontest in the upcoming NC elections. The Election Commission has yet to announce the exact dates for the National Council elections. There are only a few months left for the NC elections. The NC chairperson Tashi Dorji is among the 10 incumbent members who say they will not be recontesting in the NC elections. Although rumors are afloat that he is planning to take part in the NA elections, the NC chair said he has yet to decide on his future plans. The majority of those deciding to step out of the NC sphere are from the central region. Nima from Bumthang, Ugyen Namgyal from Haa, Pema Drakpa from Zhemgang, Tshewang Rinzin from Thimphu, and Tashi Samdrup from Trongsa have all decided not to recontest. The remaining four are Jigme Wangchuck from Samdrup Jongkhar, Lhatu from Trashigang, Tempa Dorjee from Lhuentse, and Dhan Kumar Sunuwar from Tsirang. Meanwhile, 10 members say they are planning to recontest the NC elections. From the west, Sangay Dorjee from Chukha and Ugyen Tshering from Paro have decided to recontest. Similarly, from the east, Sonam Pelzom from Mongar, Choning Dorjee from Pema Gatshel, and Karma Gyaltshen from Trashiyangtse are all planning to take part in the upcoming elections. From the central region, Lhakey Dolma from Punakha, Dorjee Khandu from Gasa also want to recontest. In the south, Anant Rai from Sarpang and Surjaman Thapa from Dagana will also recontest. Tirthaman Rai from Samtse said he also wants to recontest. But since he does not fulfill ECB's new rule on candidates requiring at least 10 years of experience by a few months, he said he has put an appeal letter to the commission. Meanwhile, the ECB has started its preparations. The commission recently completed conducting the voters' education and is currently updating the electoral roll and providing dispute settlement trainings as well. During a seminar for aspiring NC candidates held by the ECB in October last year, around 100 people attended the session. Devika Pradhan, BBS News. A record 2,612 civil servants left the civil service last year. This is an all-time high, surpassing 2021's record by more than 800. The RCSC also saw the highest number of voluntary resignations last year in nearly a decade. From the total number of people resigned, more than 60% resigned voluntarily. This is according to the latest records with the RCSC. Of the total number of employees leaving the civil service last year, 712 are from the erstwhile 10 ministries and the remaining 1,900 are from other agencies such as the constitutional bodies, the legislative, the judiciary, and autonomous agencies, among others. The number of separations from the civil service has been soaring over the years. For instance, over 1,200 civil servants left the civil service in 2020 and more than 1,700 in 2021. Separations from the civil service include compulsory retirement, contract completion, death, special retirement, superannuation, and voluntary resignations. At 199, the erstwhile Ministry of Agriculture and Forest in 2022 lost the most number of its employees to separations. In addition, over 110 civil servants left the Ministry of Finance and more than 100 separated from the Ministry of Health, followed by the Ministry of Economic Affairs at 67. Moreover, Ministry of Information and Communications and the Ministry of Home and Cultural Affairs each lost 50 staff. Similarly, 41 from the Ministry of Works and Human Settlements, 37 from the Ministry of Education, and 32 civil servants from the Ministry of Labour and Human Resources left the service. 22 from the erstwhile Ministry of Foreign Affairs is the least on the list. However, agencies delinking from the civil service also add up to the separation rate. With 64 employees affected, this contribute to a little over 2% of the total separations. Of 1,900 separations from other agencies, close to 1,100 civil servants left the service without early retirement schemes, while over 70 resigned with early retirement schemes. In addition, more than 600 civil servants left the service following superannuation, contract completion, death, and some were compulsorily retired. And 18 were terminated owing to administrative disciplinary issues, and only 22 retired with special retirement schemes. An additional 651 civil servants from 10 ministries and other agencies availed themselves of extraordinary leave or EOL last year. Meanwhile, the commission recently recruited more than 800 civil servants. Devika Pradhan, BBS News. The first ever India-Bhutan railway construction is expected to commence within the next 2 years. This is according to the Minister for Foreign Affairs and External Trade, who said the construction of the railway would take 2 to 3 years. The railway, which will become Bhutan's only such infrastructure, will connect Gelephu in Sarpang to Kokrajhar in Assam. The India-Bhutan railway plan was discussed during the Prime Minister's first visit to India, but the project was delayed due to the pandemic. However, a joint survey of the project was completed recently. The 57-kilometer route connecting Kokrajhar to Gelephu is expected to boost the country's foreign trade. This will reduce the cost of transportation by our exporters, especially in terms of boulders and chips. And so it will make it much more efficient. Not only that, many of our products, export products like ferrosilicon, et cetera, also being exported to all over India. So using the Indian railroad will make things much faster and much more efficient. Currently, our exporters face a lot of difficulties with the several restrictions that have been put in place while traveling through India by trucks. So having the railroad will make it much, much easier, cheaper and faster. He also added that the construction of the rail link will set off prospects of more railway construction in the southern and eastern parts of the country. A survey for a similar project connecting West Bengal to Samtse was carried out in 2020. However, land acquisition issues along several Indian tea estates made it difficult to start the project. Works on a detailed project report for the Kokrajhar-Gelephu railway construction project will begin soon. The budgetary details have yet to be finalized. Bhutan and India signed a memorandum of understanding in 2005 to link the bordering towns of the two countries by railway. Tashi Yangden, BBS News. Bhutan's economy is expected to grow by 4.1% in the current fiscal year. This is according to the World Bank's latest Global Economic Prospects report. According to the report, the growth forecast is helped by the opening of the borders in September last year, which will support growth in the industry and service sectors. Bhutan's GDP growth rate slowed down to negative 2.3% during the first year of the pandemic in 2020. A year later, it further slowed to negative 3.3%. The current forecast is 0.6% lower than the World Bank's projection in June last year. The report forecasts slow growth for Bhutan in the 2023 to 2024 fiscal year at 3.7%. Lower public investment and delays in several hydropower projects were cited as reasons for the slow growth projection. Meanwhile, Bhutan's growth projection is low compared to other South Asian nations. Only Sri Lanka and Pakistan, which is expected to grow at negative 4.2% and 2% respectively, are below Bhutan in the growth projections. The Maldives' GDP is expected to grow at 8.2%, followed by India at 6.9%. Bangladesh and Nepal's GDP are expected to grow at 5.2 and 5.1% respectively. With camera person Sonam Tashi, this is Tshering Deki for BBS News. 40 Class 12 students of Tarsitse Higher Secondary School in Trashigang are reappearing the board exam for four papers. The answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from this school for evaluation last Friday. The police, BICSI and the school authority are investigating how the examination envelopes for the four subjects that went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, All arrangements for re-examination have been made and full support is being extended to the affected students in terms of transportation, accommodation, meals and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. The Health Ministry is planning to roll out the Pfizer COVID-19 vaccines for children aged between 6 months and 5 years. However, the vaccine will be administered only for children with chronic medical conditions. According to the ministry, they came to this decision following consultation with the health experts. About 800 children aged 6 months to 5 years have underlying medical conditions. This is according to the Health Ministry. ད་རུང་ཚར་ཅིག་ང་བཅས་ཀྱིས་ལོག་སྟེ་རང་ད་ད་རིས་ཡང་ཞུ་དགོ་པས་ལགས། ད་གོ་སྐབས། We have not received many numbers of children between 6 months and 5 years with chronic medical conditions. Before we start with the vaccination for this group, we would like to again request parents to register with us if their children have chronic medical conditions. Chronic medical conditions does not mean sicknesses like the common cold and diarrhea, but children who have been sick for more than 6 months. ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། He added that although the COVID-19 pandemic has subsided, vaccinating this group of children is crucial. ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི། Vaccines for children are important because they are small and have weak immunity. Our country is small and has less population. We also have a low birth rate, so it is important for us to protect our children. We should not let our children fall sick. ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། The Health Ministry has ordered Pfizer pediatric vaccines worth about 6.9 million ngultrum. The vaccines will be purchased in phased manner after finalizing the number of children who needs to be vaccinated. Health officials said this is to reduce the wastage of the vaccines. About 3,000 doses of pediatric vaccines would be purchased in the first phase. With camera person Dorji Tshering, Kinley Dem, BBS News. The Ministry of Health has detected 39 new HIV cases in the last 6 months, from July to December 2022. In total, 79 cases were reported in 2022 alone, including the 40 cases detected from January to June 2022. According to the ministry, this is one of the highest annual total cases detected up until now. Of the 39 recently detected cases, 23 are between the age group of 25 to 49, 13 are above 50 years old, and the remaining three are below 25 years of age. While the majority of the cases contracted HIV through unsafe heterosexual practices, two cases were from mother-to-child transmission and one from blood donor screening. The total number of cases reported from 1993 until December 2022 is 874. At present, about 660 people are living with HIV in the country. Team Singye has won the Men's National Cricket Championship, which was held in Gelephu recently. The team defeated Team Chung by 135 runs in the final match. The first ever Men's National Cricket Championship was held to train and select the national players for an upcoming international tournament. 60 players from six districts participated in the week-long Men's National Cricket Championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. ཀེ་ལི་ཕུ་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་། We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ནཱ་ལས་འབད་ཚུགས། I tried my best, but I don't know whether I will be selected or not. There are many talented players. ད་ལྟ་སི་ཏོག་པ་ནི། Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness-wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. That's all for this week. Thank you for joining us. The National Pension and Provident Fund announces vacancy for the post of Deputy Manager, Portfolio Investment Division, Head Office in Thimphu. Interested applicants must have minimum qualification of bachelor's degree in commerce and should also have 5 years relevant work experience in managerial category in investments or loans or finance. Interested Bhutanese candidates meeting the above criteria are requested to fill in the NPPF online job application form on its website within 2nd of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Wangdue Dzong reconstruction project is trying to wrap up the project and will be disposing the labor camps through public auction. Interested bidders may inspect the sites and collect the TOR from the Dzong Construction Office from 25th till 31st of January 2023. For more details, please call 17111424 or 17640233. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. SAMU and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Dzongkhag administration in Samtse requests all the plot owners within Local Area Plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Chronically Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tshokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tshokbum Chenmo will end with Ngedrup Lhawang in the morning of 29th January 2023. Therefore, all devotees are cordially requested to attend the event to receive the blessings. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. empathy shall best this endeavor. Let's raise our hands for our children's sake. Let's all raise our hands together. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with Gezo Wangmo. In the headlines. Dorji Lopen appoints three new kudus. Detailed project report of multidisciplinary super specialty hospital submitted to Foreign Ministry. And Ugyen Academy win final of first ever Bhutan Higher Secondary School National Football Championship. The Dorji Lopen of Zhung Dratsa has appointed three new kudus or discipline heads. The three new kudus are the Dzogchen Kudu, which is for Thimphu region, Shar Kudu of Wangdue Phodrang, and the Paro Kudu. The Dorji Lopen conferred khada to the new appointees at Punakha Dzong today, coinciding with the traditional day of offering. 49-year-old Hodo from Mewang in Thimphu has been appointed as the new Dzogchen Kudu. Prior to his present post, he served as a Khangchup at the Punakha Dzong. He joined the Zhung Dratsa at the age of 9 and graduated from the Nalanda Shedra in Punakha. He also completed his 3-year retreat from Thango Drupde. The new Kudu of Paro is 37-year-old Tsencho Rinchen from Tsento in Paro. He served as a Kumbak Dodam at Zhung Budrel of the Punakha Dzong prior to his present post. He became a monk at the age of 7 and completed his 3-year retreat from Pangkha Gyomba in Punakha. And 42-year-old Ugyen Tenzin from Lingmukha in Punakha is the new Shar Kudu. Prior to his present post, he was a Khangchup at the Tashichhodzong in Thimphu. He began his monkhood from the Decha Phodrang Central Monastic School and served in the Budrel section of the Zhung Dratsa. He completed his Nyensam retreat from Lhazong Tashigang in Hongtso, Thimphu. According to the Zhung Dratsa official, Kudrungs are appointed annually on the traditional day of offering. For Changa Dorji in Wangdue Phodrang, Kinzang Lhaden, BBS News. The Prime Minister says all agencies have the responsibility to share information to the media. The PM was responding to a question asked by BBS regarding several public offices refusing to share information to the media. Lingchen said that officers must inform the people on matters of public concern and benefit, and that the only way to do it is through the media. If it is ACC or RAA or RCAC or whatever འབད་བ་ཅིན་ཏེ་ང་གིས་གནམ་མེད་ས་མེད་སླབ་ནི་དབང་ཚད་ཡོདཔ་བཟུམ་སྦེ་མི་མཐོང་མས། ཏེ་I only have a request to everyone that that media is equally, if not more important. Whatever you say, if you mean it for the system, the system must know. Whatever we do, if it is for public benefit, public must know. For these important informations to go to public, media is the only way that we can ride on. ད་རུང་ང་བཅས་ཀྱིས་ཨ་ཙི་སླབ་མ་ཤེས་པའི་གི་སྦེ་བློ་འཛུལ་ཏེ་ཡར་སོང་རུང་ཁྱེད་ཆ་ཁྱབ་ཀྱིས་གནམ་མེད་ས་མེད་ you can value add to the information, raw information that we are giving you. While quantity is an issue in regard to teachers in the country, quality is an even bigger concern. This is according to the Prime Minister, who stated this during the recent Meet the Press session. He said the government is currently looking at the possibility of regularizing contract teachers. Lonchen said contract teachers can be as capable as a regularized teacher or even better. The Prime Minister added that the attrition rate for teachers right now is not higher than in the civil service. Talking on the shortage of teachers, he said the shortage has always been there, which has been covered by recruiting contract teachers. ནམ་བར་རྐྱངམ་ཅིག་ཕིལ་ཨཔ་འབད་བཞག་སྦེ་ཏེ་ཀོ་ལི་ཊི་འདི་ཧེམ་པར་ཡར་སོང་པ་ཅིན་ལེགས་ཤོམ་མི་འོང་ནི་མས་ཟེར་གྱི་ཚ་གྱང་གནམ་མེད་ས་མེད་ཡོད། But of course, shortage གནམ་མེད་ས་མེད་ཡོད། So last week, I met the education ministry executives with under new leadership. They are also working on the holistic workup of the number of teachers required. Overall ག་དེམ་ཅིག་དགོ་ག། Under that, subject wise སྦེ་ག་དེམ་ཅིག་དགོ་ག། ཨ་ནི་ག་ར་ཁོང་གིས་ད་ exhaustive exercise ཅིག་འབད་གནང་ཟེར་ང་དེ་སྦེ་ཞུ་ཡི། Then I was sharing with them that we will negotiate with RCSC to allow Ministry of Education to employ. The seat of the Zhemgang Dzongda, which has remained vacant for more than a year now, may be filled soon. According to the Prime Minister, selection interviews are currently ongoing and will be done soon. The Prime Minister shared that after most of the senior executives left their offices as part of the civil service reforms, works to replace them were affected by the COVID pandemic. He added that there are currently 13 senior executive positions that are vacant and need to be filled. Now, moving on to the topic of health, the preliminary detailed project report of the Multidisciplinary Super Specialty Hospital, or MDSS Hospital, has been submitted to the Foreign Ministry, who will take it to the Indian government. The Health Minister said this during the Meet the Press session held on Friday. The proposed budget for the project is 5.6 billion ngultrum. The Health Minister added that the Green Hospital, or sustainable eco-design, will be implemented in the MDSS Hospital. The MDSS Hospital is one of the pledges of the government and is expected to provide a host of medical services, some of which are currently not available in the country. We are really gearing towards making green hospital ལགས། ཨ་ནི་ sustainable design གི་ concept ལགས། Bringing in solar panels, generating on-site electricity, making it sustainable. ད་ལྟོ་ང་བཅས་ we have started a small initiation with both Mongar and JDW right now. ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས་the lesson we have learned is that ང་བཅས་ར་སས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རིས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། With many youth leaving the country for better opportunities, it has increased the stress on the nation's economic workforce. According to the Minister of Industry, Commerce and Employment, interventions such as the Basic Entrepreneur Courses, Build Bhutan Project and youth engagement and livelihood programs, as well as import of foreign workers, are expected to stabilize the country's economic workforce. He added the gap will also be filled over the years by more skilled people when youth in other countries come back with greater knowledge and skills. Even earlier, when the youths or young people were not leaving the country, we still had issues. So the local workforce were not able to contribute in all economic sectors. So that way we had the option to bring in foreign workers. So in that sense, the economic workforce sectors will not be hampered because young people are leaving, but we have an option to provide the foreign workers. So any economic activity that the Bhutanese are not there or not able to take, we provide this opportunity by allowing people to bring in cheap foreign workers. And now moving on to our other stories, the Farm Machinery Corporation Limited or FMCL's mega farm at Nyasifo in Dopshari Gewog of Paro is targeting to produce up to 6 tons of cauliflower this winter. Officials said the target is achievable despite an extreme drop in temperature during the cold winter, especially at night. The farm was set up last year to produce off-season vegetables. Today, three members look after the farm. They are busy harvesting cauliflowers. It is expected to last till the end of March this year. The farm is equipped with modern facilities. Till now, we have harvested and sold 190 kilograms of cauliflowers. Our target is to produce 5 to 6 tons of cauliflowers this year. It is the first time that we are trying to produce cauliflowers on a trial basis. Before this, we cultivated tomatoes. Last year, the farm produced close to 10 tons of tomatoes, which exceeded the target of 8 tons. It was mostly sold in Paro, Thimphu, Chukha and Samtse. Last year, we harvested and sold 9,700 kilograms of tomatoes, which is 9.7 tons. We earned over 600,000 ngultrum from the sale of tomatoes last year. We sold to hoteliers and vegetable vendors in Paro, Thimphu, Chukha and Samtse. We covered four districts. The farm has been developed as a model farm to encourage youth and farming enthusiasts to take agriculture as a venture to achieve food self-sufficiency. For Namgyal Wangchuck in Paro, Tsering Deki for BBS News. Learning to drive has become a challenge for aspiring drivers in Tsirang. The district does not have any driving training institute, while the only such institute in Tsirang was suspended in October last year for failing to meet certain standards. Today, residents in the district visit the nearby districts to avail themselves of driving training classes. 21-year-old Dorji Khandu has been learning how to drive from one of his relatives. They spend at least an hour each day as Dorji's driving test is scheduled for next week. ད་ལྟོ་ང་འདི་ནང་ངལ་གསོའི་ནང་ཨིན། Currently, I'm on vacation and I'm learning how to drive. But without a driving training institute in Tsirang, I have to depend on my relatives and friends to learn the skill. Moreover, getting an introductory course certificate is difficult since we have to visit either Gelephu or Wangdue Phodrang to get one. ཨ་ནཱ་རྩི་རང་ནང་ཨིན་སི་ཊི་ཊིའུཊ་ཅིག་ཡོད་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི། A few other aspiring drivers shared the same view. འདི་ཚུ་འདི་འབད་བ་ཅིན་ནཱ་རྩི་རང་རྫོང་ཁག་ནང་འབད་བ་ལས་བརྟེན་ཏེ་གིས་གནམ་དགུན་གྱི་ངལ་གསོ་སྐབས་སུ། I stay here in Tsirang and had planned to learn how to drive, but I couldn't do it since there isn't any driving training institute in the district. So I'm hopeful of learning how to drive next time. ཨིན་དེ་ར་འབད་ས་ཅི་རུང་ལོག་ཤུལ་མའི་གི་ངལ་གསོ་སྐབས་སུ་ནཱ་འོང་སྟེ་གིས་སྦེ་འབད་ཚུགས་པའི་གི་རེ་བ། The only such training institute in the district was suspended after failing to meet the minimum 30 decimal land requirement for the driving training field, or L-box. The proprietor of the driving institute said they recently acquired a 50 decimal land located near Damphu town. He hopes to resume business in 3 to 4 months after developing the driving training field. ཧེ་མ་འབདན་ཏེ་ང་བཅས་གྲའུནཌ་ཆུང་ཀུ་ཅིག་ནང་བཏུབ་སྦེ་སྦེ། Earlier, even a small ground was okay for driving training field. But the new rule mandates a minimum of 30 decimal of land. Since then, we have been looking for land and we found one. Currently, we are in the process of negotiating with the owner. ས་འཚོལ་བའི་སྒང་ཡོད་དེ་ད་ལྟོ་ས་ཅིག་ཡང་ཐོབ་ཅི་ལགས། ད་ནེ་གོ་ཤི་ཨེཊ་འབད་བའི་སྒང་ཡོད་ལགས། He added that the driving institute has been conducting introductory courses on a need basis, deploying manpower from its nearby driving training schools. For Pema Tsering in Tsirang, Sonam Pem for BBS News. It's winter season and all schools are closed, leaving children with a lot of leisure time. But making sure children spend their time meaningfully is a concern shared by all parents and guardians. One way children are kept meaningfully engaged is through winter camps such as the one organized in Gelephu. The camp, which ended on Friday, introduced children to various educational programs while keeping it fun and engaging. The children performed different skits based on current youth issues like bullying, addiction, and discrimination on the last day. The 10-day camp involved a series of activities such as leadership trainings, dance sessions, sports activities, and art and craft classes. I learned about environmental conservation and climate change. I also got to mingle with friends who came from other dzongkhags. I could showcase my talents to my friends. Diminishing Island, which taught me about the scarcity and human greed and the silent journey. I am more confident and bold in my opinion, self-aware and assured. I've learned so many colors signifies, what color signifies, and I've learned how we should make friends. 40 children between the ages of 10 and 18 took part in the camp. The program is organized annually by the Youth Development Fund. For Karma Wangdi in Sarpang, Kinzang Lhaden, BBS News. And in sports, Ugyen Academy are the winners of the first ever Bhutan Higher Secondary School National Football Championship. They defeated Yangchiphu Higher Secondary School in the finals of the competition with a score of 4 goals to 2 today. UA took the lead early on in the game, scoring the opening goal in the 4th minute. However, YHSS scored the equalizing goal in the 34th minute. UA scored another goal towards the end of the first half, but just a few minutes later, YHSS came back with another goal, ending the first half in a 2-2 draw. In the second half, UA took the lead yet again, scoring in the 75th minute, and their fourth goal in the dying minutes of the game sealed their victory. More than 70 schools from across the country took part in the competition, which began last year. And now a reminder of the headlines. Dorji Lopen appoints three new Kudus. Detailed project report of multidisciplinary super specialty hospital submitted to Foreign Ministry. And Ugyen Academy win final of first ever Bhutan Higher Secondary School National Football Championship. And now the weather update from the NCHM. The next 3 days will be mostly sunny with gusty winds likely over northern parts and isolated places in the west and east. And this is the end of today's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The National Pension and Provident Fund announces vacancy for the post of Deputy Manager, Portfolio Investment Division, Head Office in Thimphu. Interested applicants must have minimum qualification of bachelor's degree in commerce and should also have 5 years relevant work experience in managerial category in investments or loans or finance. Interested Bhutanese candidates meeting the above criteria are requested to fill in the NPPF online job application form on its website within 2nd of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Wangdue Dzong reconstruction project is trying to wrap up the project and will be disposing the labour camps through public auction. Interested bidders may inspect the sites and collect the TOR from the Dzong Construction Office from 25th till 31st of January 2023. For more details, please call 17111424 or 17640233. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. SAMU and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Dzongkhag administration in Samtse requests all the plot owners within local area Plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tshokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tshokbum Chenmo will end with Ngedrup Lhawang in the morning of 29th January 2023. Therefore, all devotees are cordially requested to attend the event to receive the blessings. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to Bhutanese in Kuwait while on royal visit. More than 2,600 civil servants leave the civil service. And police and BICSI investigating how answer scripts of 40 students went missing. His Majesty the King was in the state of Kuwait on a royal visit from 16th to 19th January. His Majesty the King was received by the Crown Prince of Kuwait, His Highness Sheikh Mishal Al Ahmad Al Jaber Al Sabah, at the Bayan Palace. During the visit, His Majesty met the royal family and senior Kuwaiti government officials. His Majesty the King also granted an audience to Bhutanese living and working in Kuwait. This year marks the 40th anniversary of the diplomatic relations between Bhutan and Kuwait. There are over 3,500 Bhutanese living and working in Kuwait and approximately 5,300 Bhutanese in the Gulf countries. While in Kuwait, His Majesty met the royal family and senior government officials. Yesterday, His Majesty met the former Prime Minister of Kuwait, Sheikh Nasir Al Mohammed Al Ahmad Al Jaber Al Sabah, who is a long-time friend of Bhutan. Today, His Majesty met Sheikh Ahmad Mishal Al Ahmad Al Sabah, Chairman of the Government Performance Agency of Kuwait, and Sheikh Doctor Mishal Jaber Al Ahmad Al Sabah, Director General of the Kuwait Investment Agency. The royal visit to Kuwait concludes tomorrow. The 9-day Sangye Menlai Drupchen in Lhuentse concluded recently. His Holiness the Je Khenpo presided over the prayer ceremony at Autsho Namdrol Genzin Dratsa. The Drupchen ended with the unfurling of Sangye Menlai Thongdrel to the public. More than 200 monks from the Genzin Dratsa took part in the prayer ceremony. The people of Sha Dage organized the Drupchen this year to mark victory over the pandemic and for the well-being of all sentient beings. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. The upcoming National Council elections may not see all of the old faces. Only 10 of the current National Council members say they want to recontest in the upcoming NC elections. The Election Commission has yet to announce the exact dates for the National Council elections. There are only a few months left for the NC elections. The NC chairperson Tashi Dorji is among the 10 incumbent members who say they will not be recontesting in the NC elections. Although rumors are afloat that he is planning to take part in the NA elections, the NC chair said he has yet to decide on his future plans. The majority of those deciding to step out of the NC sphere are from the central region. Nima from Bumthang, Ugyen Namgyal from Haa, Pema Drakpa from Zhemgang, Tshewang Rinzin from Thimphu, and Tashi Samdrup from Trongsa have all decided not to recontest. The remaining four are Jigme Wangchuck from Samdrup Jongkhar, Lhatu from Trashigang, Tempa Dorjee from Lhuentse, and Dhan Kumar Sunuwar from Tsirang. Meanwhile, 10 members say they are planning to recontest the NC elections. From the west, Sangay Dorjee from Chukha and Ugyen Tshering from Paro have decided to recontest. Similarly, from the east, Sonam Pelzom from Mongar, Choning Dorjee from Pema Gatshel, and Karma Gyaltshen from Trashiyangtse are all planning to take part in the upcoming elections. From the central region, Lhakey Dolma from Punakha, Dorjee Khandu from Gasa also want to recontest. In the south, Anant Rai from Sarpang and Surjaman Thapa from Dagana will also recontest. Tirtha Man Rai from Samtse said he also wants to recontest. But since he does not fulfill ECB's new rule on candidates requiring at least 10 years of experience by a few months, he said he has put an appeal letter to the commission. Meanwhile, the ECB has started its preparations. The commission recently completed conducting the voters' education and is currently updating the electoral roll and providing dispute settlement trainings as well. During a seminar for aspiring NC candidates held by the ECB in October last year, around 100 people attended the session. Devika Pradhan, BBS News. A record 2,612 civil servants left the civil service last year. This is an all-time high, surpassing 2021's record by more than 800. The RCSC also saw the highest number of voluntary resignations last year in nearly a decade. From the total number of people resigned, more than 60% resigned voluntarily. This is according to the latest records with the RCSC. Of the total number of employees leaving the civil service last year, 712 are from the erstwhile 10 ministries and the remaining 1,900 are from other agencies such as the constitutional bodies, the legislative, the judiciary, and autonomous agencies, among others. The number of separations from the civil service has been soaring over the years. For instance, over 1,200 civil servants left the civil service in 2020 and more than 1,700 in 2021. Separations from the civil service include compulsory retirement, contract completion, death, special retirement, superannuation, and voluntary resignations. At 199, the erstwhile Ministry of Agriculture and Forest in 2022 lost the most number of its employees to separations. In addition, over 110 civil servants left the Ministry of Finance and more than 100 separated from the Ministry of Health, followed by the Ministry of Economic Affairs at 67. Moreover, Ministry of Information and Communications and the Ministry of Home and Cultural Affairs each lost 50 staff. Similarly, 41 from the Ministry of Works and Human Settlements, 37 from the Ministry of Education, and 32 civil servants from the Ministry of Labour and Human Resources left the service. 22 from the erstwhile Ministry of Foreign Affairs is the least on the list. However, agencies delinking from the civil service also add up to the separation rate. With 64 employees affected, this contribute to a little over 2% of the total separations. Of 1,900 separations from other agencies, close to 1,100 civil servants left the service without early retirement schemes, while over 70 resigned with early retirement schemes. In addition, more than 600 civil servants left the service following superannuation, contract completion, death, and some were compulsorily retired. And 18 were terminated owing to administrative disciplinary issues, and only 22 retired with special retirement schemes. An additional 651 civil servants from 10 ministries and other agencies availed themselves of extraordinary leave or EOL last year. Meanwhile, the commission recently recruited more than 800 civil servants. Devika Pradhan, BBS News. The first ever India-Bhutan railway construction is expected to commence within the next 2 years. This is according to the Minister for Foreign Affairs and External Trade, who said the construction of the railway would take 2 to 3 years. The railway, which will become Bhutan's only such infrastructure, will connect Gelephu in Sarpang to Kokrajhar in Assam. The India-Bhutan railway plan was discussed during the Prime Minister's first visit to India, but the project was delayed due to the pandemic. However, a joint survey of the project was completed recently. The 57-kilometer route connecting Kokrajhar to Gelephu is expected to boost the country's foreign trade. This will reduce the cost of transportation by our exporters, especially in terms of boulders and chips. And so it will make it much more efficient. Not only that, many of our products, export products like ferrosilicon, et cetera, also being exported to all over India. So using the Indian railroad will make things much faster and much more efficient. Currently, our exporters face a lot of difficulties with the several restrictions that have been put in place while traveling through India by trucks. So having the railroad will make it much, much easier, cheaper and faster. He also added that the construction of the rail link will set off prospects of more railway construction in the southern and eastern parts of the country. A survey for a similar project connecting West Bengal to Samtse was carried out in 2020. However, land acquisition issues along several Indian tea estates made it difficult to start the project. Works on a detailed project report for the Kokrajhar-Gelephu railway construction project will begin soon. The budgetary details have yet to be finalized. Bhutan and India signed a memorandum of understanding in 2005 to link the bordering towns of the two countries by railway. Tashi Yangden, BBS News. Bhutan's economy is expected to grow by 4.1% in the current fiscal year. This is according to the World Bank's latest Global Economic Prospects report. According to the report, the growth forecast is helped by the opening of the borders in September last year, which will support growth in the industry and service sectors. Bhutan's GDP growth rate slowed down to negative 2.3% during the first year of the pandemic in 2020. A year later, it further slowed to negative 3.3%. The current forecast is 0.6% lower than the World Bank's projection in June last year. The report forecasts slow growth for Bhutan in the 2023 to 2024 fiscal year at 3.7%. Lower public investment and delays in several hydropower projects were cited as reasons for the slow growth projection. Meanwhile, Bhutan's growth projection is low compared to other South Asian nations. Only Sri Lanka and Pakistan, which is expected to grow at negative 4.2% and 2% respectively, are below Bhutan in the growth projections. The Maldives' GDP is expected to grow at 8.2%, followed by India at 6.9%. Bangladesh and Nepal's GDP are expected to grow at 5.2 and 5.1% respectively. With camera person Sonam Tashi, this is Tshering Dicki for BBS News. 40 Class 12 students of Tarsitse Higher Secondary School in Trashigang are reappearing the board exam for four papers. The answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from this school for evaluation last Friday. The police, BICSI and the school authority are investigating how the examination envelopes for the four subjects that went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA, has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, all arrangements for re-examination have been made and full support is being extended to the affected students in terms of transportation, accommodation, meals, and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. The Health Ministry is planning to roll out the Pfizer COVID-19 vaccines for children aged between 6 months and 5 years. However, the vaccine will be administered only for children with chronic medical conditions. According to the ministry, they came to this decision following consultation with the health experts. About 800 children aged 6 months to 5 years have underlying medical conditions. This is according to the Health Ministry. ད་རུང་ཚར་ཅིག་ང་བཅས་ཀྱིས་ལོག་སྟེ་ར་ད་རེས་ཡང་ཞུ་དགོ་པས་ལགས། ད་གོ་སྐབས། We have not received many numbers of children between 6 months and 5 years with chronic medical conditions. Before we start with the vaccination for this group, we would like to again request parents to register with us if their children have chronic medical conditions. Chronic medical conditions does not mean sicknesses like the common cold and diarrhea, but children who have been sick for more than 6 months. ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། He added that although the COVID-19 pandemic has subsided, vaccinating this group of children is crucial. ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི། Vaccines for children are important because they are small and have weak immunity. Our country is small and has less population. We also have a low birth rate, so it is important for us to protect our children. We should not let our children fall sick. ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། The Health Ministry has ordered Pfizer pediatric vaccines worth about 6.9 million ngultrum. The vaccines will be purchased in phased manner after finalizing the number of children who needs to be vaccinated. Health officials said this is to reduce the wastage of the vaccines. About 3,000 doses of pediatric vaccines would be purchased in the first phase. With camera person Dorji Tshering, Kinley Dem, BBS News. The Ministry of Health has detected 39 new HIV cases in the last 6 months, from July to December 2022. In total, 79 cases were reported in 2022 alone, including the 40 cases detected from January to June 2022. According to the ministry, this is one of the highest annual total cases detected up until now. Of the 39 recently detected cases, 23 are between the age group of 25 to 49, 13 are above 50 years old, and the remaining three are below 25 years of age. While the majority of the cases contracted HIV through unsafe heterosexual practices, two cases were from mother-to-child transmission and one from blood donor screening. The total number of cases reported from 1993 until December 2022 is 874. At present, about 660 people are living with HIV in the country. Team Singye has won the Men's National Cricket Championship, which was held in Gelephu recently. The team defeated Team Chung by 135 runs in the final match. The first ever Men's National Cricket Championship was held to train and select the national players for an upcoming international tournament. 60 players from six districts participated in the week-long Men's National Cricket Championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. གེ་ལེ་ཕུ་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་། We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ནཱ་ལས་འབད་ཚུགས། I tried my best, but I don't know whether I will be selected or not. There are many talented players. Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. That's all for this week. Thank you for joining us. The National Pension and Provident Fund announces vacancy for the post of Deputy Manager, Portfolio Investment Division, Head Office in Thimphu. Interested applicants must have minimum qualification of bachelor's degree in commerce and should also have 5 years relevant work experience in managerial category in investments or loans or finance. Interested Bhutanese candidates meeting the above criteria are requested to fill in the NPPF online job application form on its website within 2nd of February 2023 before 12 noon. For complete details, please log on to www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Wangdue Dzong reconstruction project is trying to wrap up the project and will be disposing the labor camps through public auction. Interested bidders may inspect the sites and collect the TOR from the Dzong Construction Office from 25th till 31st of January 2023. For more details, please call 17111424 or 17640233. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. SAMU and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Dzongkhag administration in Samtse requests all the plot owners within local area Plan 2, Gurung Basti, Daragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors, for well-being of all sentient beings, Dungse Garab Rinpoche will preside over the recitation of 3 days Tsokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tsokbum Chenmo will end with Ngedrup Lawang in the morning of 29th January 2023. Therefore, all devotees are cordially requested to attend the event to receive the blessings. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ལགས་སོ། བཀའ་དྲིན་ཆེ། ཧིང་ཏོག་ཏོ་སྦེ་ར་འཐེན་གནང་སྟེ་གྲལ་ཁར་གཏོགས་མི་འདི་ལུ་དགའ་ཚོར་ཡོད་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། ག་སོང་དོ། པདྨ་དགའ་ཚལ་ལས་པདྨ་ཞུ་དོ་ལགས། པདྨ་དགའ་ཚལ་ལས་ཨིན་པས། ཞབས་ཁྲ་འགོ་བཙུགས་གནང་ཤིག་ལགས་པདྨ། ད་རིས་ག་ཅི་གི་ལས་རིམ་ལགས་སྨོ་ལགས། ཞབས་ཁྲ་ག་ཅི་ར་འཐེན་རུང་བཏུབ་ལགས། བོད་སྒྲ་གཞུང་སྒྲ་རིག་གསར་གསུམ་ལས་ཁྱོད་ར་གིས་ག་དགའཝ་ཅིག་འཐེན་ནི་བཏུབ་ག་པདྨ། ལགས་ལགས། ལགས། ལགས་བཀའ་དྲིན་ཆེ་པདྨ། ལགས་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སློབ་དཔོན་དབྱངས་ཅན་སངས་རྒྱས་ལྷ་མོ་ཞུ་དོ་ལགས། ལགས་སངས་རྒྱས་ཞབས་ཁྲ་འགོ་བཙུགས་ཤིག་ལགས་ད་ལྟོ་གི་དོན་ལུ། ལགས་སོ་ལགས་བཀའ་དྲིན་ཆེ། ལགས་ལགས། ལེགས་སྦེ་གོ་གནང་མཛད་བཀའ་དྲིན་ཆེ་ལགས། ལགས་སོ་ལགས། ད་དེ་དང་གཅིག་ཁར་ལུ་ཏེ་ད་རིས་ཀྱི་ཞབས་ཁྲ་འཐེན་ནི་གི་ལས་རིམ་དང་པ་འདི་དུས་ཚོད་དེམ་ཅིག་སྦེ་ཚང་སོ་ཡི་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ད་ལྟོ་ལེ་ཤ་ར་ཐོན་ཏེ་ཏེ་ཨིན་རུང་གོ་སྐབས་འཕྲོ་མཐུད་དེ་ཕུལ་མི་ཚུགས་པས། ཏེ་དུས་ཚོད་ཚང་སོང་སྟེ་གིས་ཏེ་དགོངསམ་མ་ཁྲེལ་ཟེར་ཞུ་ནི་ཨིན་ལགས། ཏེ་ད་མ་དོ་རུང་ར་ཆུ་ཚོད་ཕྱེད་དང་གསུམ་གྱི་ལས་རིམ་འདི་ནང་ལུ་གྲལ་ཁར་གཏོགས་གནང་ཟེར་ཞུ་ནི་ཨིན། ད་ལྟོ་གོ་སྐབས་མ་ཐོབ་མི་ཚུ་ལུ་ལགས། དེ་བཟུམ་སྦེ་ཏེ་ད་ལྟོ་གི་ལས་རིམ་ནང་ལུ་གྲལ་ཁར་གཏོགས་མི་ག་ར་ལུ་དགའ་ཚོར་ཡོད། ད་ལྟོ་གླུ་གཞས་འདི་འབད་བ་ཅིན་སེམས་ཉོབ་ཚོར་ཟེར་ཏེ་གློག་བརྙན་རྩིབས་ཆུ་ལོ་ནང་ལུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་འཐེན་ཏེ་ཡོད་མི་འདི་ཕུལ་དོ། ཏེ་དེ་གི་ཤུལ་ལས་ཆུ་ཚོད་ 2 ཀྱི་རྒྱལ་རབས་ཀྱི་ལས་རིམ་འདི་ཕུལ་འོང་ཟེར་ཞུ་ནི་ཨིན། ད་ལྟོ་གློག་བརྙན་རྩིབས་ཆུ་ལོ་ནང་ལས་སེམས་ཉོབ་ཚོར་ཟེར་མི་གི་གླུ་གཞས་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ཆུ་ཚོད་ 2 ཀྲིག་ཀྲི་དོ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཆུ་ཚོད་ 2 ཀྱི་རྒྱལ་རབས་ཀྱི་ལས་རིམ་འདི་ཕུལ་གེ། ཆུ་ཚོད་ 2 ཀྱི་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་གི་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་མཛད་རྣམ་ལས་རིམ་ལེའུ་ 29 པ་འདི་ཕུལ་དོ་ལགས། ག་ར་གིས་སྤྲོ་བ་ཆེ་ཏོག་ཏོ་སྦེ་ཉན་གསན་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་མཆོག་གིས་ད་རེས་འཛམ་གླིང་གཅིག་གྱུར་དང་དཔལ་འབྱོར་གྱི་དོ་འགྲན་བྱུང་བའི་གི་དུས་ཚོད་ལུ་འབྲུག་གི་དབུ་ཁྲིདཔ་དང་མི་མང་ན་གཞོན་དེ་ལས་སྒེར་སྡེ་ཚུ་གིས་ཁྱད་འཕགས་བཟོ་ནི་གི་དོན་ལུ་རྩ་འགེངས་དགོཔ་འདི་གལ་ཆེན་ཅིག་ཨིནམ་ད་ཏེ་འབྲུག་འདི་ཧེ་མ་དང་ད་རེས་ཀྱི་བར་ན་གི་ཁྱད་པར་ལུ་མ་བལྟ་བར་འཛམ་གླིང་ནང་ལུ་མཐར་འཁྱོལ་བྱུང་མི་རྒྱལ་ཁབ་ཚུ་དང་འབྲུག་འདི་ཏེ་ཁྱད་པར་ཕྱེ་དགོཔ་ཨིན་ཟེར་གསུངས་ཡི། ཏེ་ཞལ་འཛོམས་མཇུག་བསྡུ་རནམ་ཅིག་ཁར་ལུ་ རྩ་ཁྲིམས་འཛིན་སྐྱོང་ལྷན་ཚོགས་ཀྱི་ཁྲི་འཛིན་ཁྲིམས་སྤྱི་བློན་པོ་གིས་གསུངས་མི་ནང་ལུ་ཏེ་མི་ལོ་99གི་ཧེ་མ་འབྲུག་གི་རྒྱལཔོ་དང་པ་ཀྲོང་གསར་དཔོན་སློབ་ཨོ་རྒྱན་དབང་ཕྱུག་མཆོག་ཁྲི་མངའ་གསོལ་བའི་གི་ས་གནས་ཀྲོང་གསར་ལུ་རྩ་ཁྲིམས་ཀྱི་ཏེ་གྲོས་བསྟུན་ཞལ་འཛོམས་མཇུག་བསྡུ་གནང་མི་དེ་དམིགས་བསལ་ཅན་ཅིག་ཨིནམ་ད་བློན་པོ་བསོད་ནམས་སྟོབས་རྒྱས་ཀྱིས་འབྲུག་མི་ཚུ་ལུ་འབྲུག་གི་རྩ་ཁྲིམས་དེ་གཞན་དང་མ་འདྲཝ་ཅིག་ཨིན་མི་དེ་ཡང་མི་སེར་གྱི་རེ་འདུན་རྩ་ལས་མེད་རུང་མི་སེར་ལུ་དབང་ཚད་གནང་མི་དེ་དཔེ་སྟོན་བཟུམ་ཅིག་འབད་ནི་དེ་གིས་ཨིནམ་ད་རྩ་ཁྲིམས་ནང་ལུ་ཏེ་རྩ་ཚན་ཚུ་ཡང་མི་སེར་ཚུ་གིས་རང་སོའི་གི་མཁོ་གལ་དང་བསྟུན་ཏེ་ཐད་ཀར་དུ་བསྒྱུར་བཅོས་འབད་ཚུགསཔ་ལས་མི་སེར་ཚུ་ལུ་དབང་ཚད་སྦོམ་ཤོས་སྤྲོད་དེ་ཡོད་ཟེར་གསུངས་ཡི། ཁྲིམས་སྤྱི་བློན་པོ་གིས་མི་སེར་ཚུ་ལུ་གནས་ཚུལ་དང་འདྲཝ་སྦེ་གསུངས་མི་ནང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2001ལུ་རྩ་ཁྲིམས་འཛིན་སྐྱོང་གི་བཀའ་རྒྱ་གནང་བཞིན་དུ་མི་སེར་ལས་ཐད་ཀར་དུ་བཙག་འཐུ་འབད་མི་འཐུས་མི་20དང་བློ་གྲོས་ཚོགས་སྡེ་ལས་དྲུག་དེ་ལས་གཞན་ཁ་ལས་འཐུས་མི་13གྱིས་ཏེ་རྩ་ཁྲིམས་འཛིན་སྐྱོང་འབད་ཡོདཔ་ད་སྤྱི་ལོ་2005སྤྱི་ཟླ་ལྔ་པའི་གི་སྤྱི་ཚེས་26ལུ་རྩ་ཁྲིམས་འཛིན་སྐྱོང་དེ་ཁྱིམ་གུང་ནང་གི་ཏེ་བཟའ་ཚང་དང་འཐུས་མི་ཆ་མཉམ་དང་སློབ་ཕྲུག་རྒན་གཞོན་དང་གཞུང་གཡོགཔ་ཐ་ན་ཕྱི་ཁར་སྡོད་མི་འབྲུག་མི་ཚུ་ལས་བསམ་འཆར་ལེན་ནི་གི་དོན་ལུ་ཡོངས་འབྲེལ་ཨིན་ཊར་ནེཊ་ནང་ལུ་བཙུགས་ཅི་ཟེར་ཨིན་མས། མི་དབང་མཆོག་གིས་ཁྱད་དུ་འཕགས་པའི་གི་ཆབ་སྲིད་སྐྱོང་གནང་མི་དེ་ལུ་བཀའ་དྲིན་དགའ་ཚོར་ཞུ་ནི་དང་འབྲེལ་ཏེ་འབྲུག་རྒྱལ་ལྔ་པའི་གི་སྐབས་ལུ་ཡང་ལྷག་པར་དུ་རྒྱལ་སྲིད་ལེགས་ལམ་ལུ་སྐྱོང་གནང་བའི་གི་སྨོན་ལམ་བཏབ་ནི་ཨིན་ཟེར་ཞུ་ཡི། ཀྲོང་གསར་དཔོན་སློབ་མཆོག་གིས་འབྲུག་གི་མ་འོངས་པའི་གི་དོན་ལུ་རྫོང་ཁག་20ནང་རྩ་ཁྲིམས་ཀྱི་གྲོས་བསྟུན་གནང་མི་དེ་གིས་འབྲུག་མི་ཆ་མཉམ་གྱི་དོན་ལུ་རྒྱལ་རབས་ཅན་གྱི་འགན་ཁུར་རྩ་ཅན་ཅིག་གྲུབ་ཚུགས་ཅི་ཟེར་གསུངས་ཏེ་སྦེ་ཞལ་འཛོམས་དེ་མཇུག་བསྡུ་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་དབུ་ཁྲིད་བཟང་པོའི་གི་གཟིགས་རྒྱ་བཟང་པོ་དང་མ་འོངས་སྔོན་གཟིགས་ལུ་གུས་བཏུད་ཞུ་བའི་ཁར་ལུ་མི་དབང་མཆོག་གི་སྐོར་ལས་ཤེས་མ་ཚུགསཔ་བཟུམ་སྦེ་ཁྱོད་ག་གིས་ཡང་ཧ་མ་གོ་འོང་ཟེར་ཨིནམ་ད་འབྲུག་རྒྱལ་ཁབ་ཀྱི་ས་གནས་ག་ར་ནང་ལུ་རྒྱལཔོ་མཆོག་དང་གཅིག་ཁར་ཕྱག་ཞུ་སྟེ་སོང་མི་ཁར་ཕོ་བྲང་ནང་ཡང་ཏེ་ཕྱག་ཞུ་སྟེ་ཡོདཔ་ལས་ཉམས་མྱོང་ཚུ་ཐོབ་ཡོདཔ་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ཕྱག་ལཱ་རྩ་འགེངས་ཏེ་གནང་མི་དང་གྲུབ་འབྲས་མཐར་འཁྱོལ་བྱུང་མི་དེ་ཡང་ཐུགས་ཀྱི་དགོངས་པ་ནང་ལུ་ཏེ་མི་སེར་ཚུ་ལུ་ཐུགས་བྱང་ཆུབ་སེམས་ཀྱི་སྒོ་ལས་སྦེ་ཕྱག་ལཱ་གནང་མི་ཚུ་མ་གཏོགས་གཞན་རྩ་ལས་ར་མེད་ནི་དེ་གིས་ཨིན་ཟེར་གསུངས། མི་དབང་མཆོག་གིས་ཉེ་ཆར་དུ་གསུངས་མི་ནང་ལུ་འབྲུག་གི་ཧེ་མའི་གི་མི་རབས་ཚུ་གིས་རང་སོའི་བློ་ཡི་བཏང་ཐོག་ལས་རྒྱལ་ཁབ་བདག་འཛིན་འཐབ་ཡོད་པའི་ཁར་ལུ་རྒྱལ་ཁབ་འདི་རང་དབང་དང་རང་བཙན་བཟོ་གནང་མི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཨིནམ་ད་ང་བཅས་ཀྱིས་ཡང་དཔེ་སྟོན་བཟང་རྗེས་སུ་འཇུག་སྟེ་སྦེ་ང་བཅས་རའི་མ་འོངས་བུ་བརྒྱུད་ཚུ་གི་ལག་པར་ལུ་རྒྱལ་ཁབ་འདི་སྒྲིང་སྒྲིང་དང་ལེགས་ཤོམ་ཅིག་སྦེ་སྤྲོད་ཚུགས་པའི་གི་སྨོན་ལམ་ཡོད་ཟེར་གསུངས་གནང་ཡི། འབྲུག་གི་གྲོང་གསེབ་ནང་ལུ་སྡོད་མི་དང་ཞི་གཡོགཔ་བློན་པོ་སྒེར་སྡེ་སློབ་དཔོན་ཌོག་ཊར་ཆོས་ཕྱོགས་དམག་སྡེ་ཚུ་ག་ར་གིས་རང་སོའི་གི་ལམ་ལུགས་དང་བསྟུན་ཏེ་རྒྱལ་ཁབ་ལུ་ཕྱག་ཕྱི་ཞུ་མི་ལུ་ཐུགས་ངལ་རངས་བྱུང་ཡི་ཟེར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཡི། ཧེ་མའི་རྒྱལཔོ་དང་མི་རབས་ཚུ་གིས་འབད་རྩོལ་དང་སྲོག་བློ་ཡི་བཏང་ཐོག་ལས་ད་ལྟོ་སྒྲིང་སྒྲིང་སྦེ་ཡོད་མི་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ལོ་ངོ་33ལྷགཔ་ཅིག་གི་ནང་འཁོད་ནང་ལུ་བསམ་གྱིས་ལས་འདས་པའི་གི་འགྱུར་བ་དང་རྒྱལ་ཁབ་ལེགས་ལྡན་བཟོ་གནང་མི་དེ་ད་རེས་ནངས་པའི་གི་ན་གཞོན་ཚུ་གི་ལག་པར་གནང་བཞིན་དུ་ཏེ་མ་འོངས་པ་འདི་ཁྱོད་རའི་གི་ལག་པར་ཨིནམ་ལས་དེ་བཟུམ་མའི་གི་གོ་སྐབས་བཟང་པོ་འདི་བློ་གཏད་ཁེར་བུ་བསྐྱེད་ཐོག་ལས་ལེན་དགོ་ཟེར་གསུངས་གནང་ཡི། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ལོ་ངོ་གཉིས་ཀྱི་ཧེ་མ་ང་ནཱ་ཀྲོང་གསར་དཔོན་སློབ་སྦེ་བསྐོས་གནངམ་ད་ཏེ་ང་གིས་ཅིག་མ་གཏོགས་མནོ་བསམ་མ་བཏང་ཟེར་གསུངས་མི་དེ་ཡང་ཀྲོང་གསར་དཔོན་སློབ་ག་ར་གིས་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་རང་སོའི་བློ་ཡི་བཏང་སྟེ་བསམ་གྱིས་ལས་འདས་པའི་གི་ཕྱག་ལཱ་ཚུ་གནང་ཡོདཔ་བཟུམ་སྦེ་ངེ་གི་རེ་འདུན་དང་དམིགས་ཡུལ་ཡང་དེ་ར་ཨིན་ཟེར་གསུངས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་ནང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་རྩ་ཁྲིམས་ཆེན་མོ་བརྩམས་གནང་ཡོདཔ་བཞིན་དུ་མ་འོངས་རྒྱལ་ཁབ་འདི་ཏེ་ཁྱོད་རའི་གི་ལག་པར་ཨིནམ་ལས་བརྟེན་ཏེ་ཁྱོད་ཀྱིས་མནོ་བསམ་བཏང་དགོཔ་འདི་ཐབས་རིག་ལེགས་ལྡན་དང་ལག་ལེན་ལེགས་ཆར་ཁྲིམས་ལུགས་ག་ཅི་ར་འབད་རུང་རྩ་བརྟན་བཟོ་དགོཔ་ཨིན་ཟེར་གསུངས་ཡི། ཀྲོང་གསར་ལས་རྒན་ཤོས་ཚུ་གིས་བཤད་མི་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་24གི་ཉིནམ་འདི་རྒྱལ་རབས་ནང་ལུ་འཇུག་སྟེ་ཡོད་ཟེར་ཨིནམ་ད་ང་བཅས་རའི་གི་མ་འོངས་པའི་གི་ལས་དོན་ཚུ་ད་རིས་གསལ་སྟོན་འབདཝ་མས་ཟེར་སྟག་རྩེ་འབྲིང་རིམ་སློབ་གྲྭ་བར་མའི་ནང་ལས་བུམོ་ཀརྨ་གཡང་འཛོམས་ཀྱིས་བཤད་པའི་ཁར་ལུ་ཏེ་ང་བཅས་ཀྱིས་ད་ལྟོ་ལོ་ངོ་100གི་ཧེ་མ་ཀྲོང་གསར་དཔོན་སློབ་ཀྱིས་རྒྱལ་གཞིས་ཟིན་པའི་གི་སྐོར་ལས་ལྷབ་མི་འདི་ཏེ་ད་ལས་ཕར་ང་བཅས་ཀྱི་ཨ་ལུ་ཚུ་གིས་དམངས་གཙོའི་རིང་ལུགས་འགོ་བཙུགས་པའི་གི་སྐོར་ལས་ལྷབ་དགོ་ནི་ཨིན་པས་ཟེར་ཨིན་མས། བཀྲ་ཤིས་སྡིངས་ལས་སྐྱེས་ལོ་63འབད་མི་ཞིང་པ་ཅིག་གིས་བཤད་མི་ནང་ལུ་ཁོ་གཟུགས་སྟོབས་ཀྱིས་ལྕོགས་གྲུབ་མེད་རུང་ཁོ་རའི་གི་བུ་དང་གནས་ས་ཚུ་དང་གཅིག་ཁར་རྒྱལ་རབས་ཀྱི་སྐོར་ལས་ལྟ་བར་ངལ་གསོ་སྦེ་འོང་ཡི་ཟེར་ཨིནམ་ད་ང་གིས་ཏེ་དེ་བཟུམ་མའི་གི་རྒྱལ་རབས་གཞན་མི་ཚུ་ བལྟ་མི་ཚུགས་ནི་མས་ཟེར་ཕུརཔ་གི་མིག་ཏོ་ནང་ལས་མིག་ཆུ་ཐོན་ཏེ་སྦེ་བཤད་པའི་ཁར་ལུ་ཏེ་མ་འོངས་པའི་གི་རྒྱལཔོ་མཆོག་གིས་གསུང་བཤད་གནང་མི་ཚུ་གོ་སྐབས་ལེན་ཏེ་སྦེ་ཉན་ནི་ཨིན་ཟེར་ཨིན་མས། མང་ཤོས་ཅིག་གིས་ཏེ་མ་འོངས་པའི་གི་སྐོར་ལས་གསལ་བཤད་འབདཝ་ད་ལུ་འདས་པའི་གི་རིང་གི་ཚོར་སྣང་ཚུ་བྱུང་ཡོདཔ་ད་ནུབ་པའི་རྒེད་འོག་ལས་ཏེ་སངས་རྒྱས་རྡོ་རྗེ་གིས་བཤད་མི་ནང་ལུ་ཀྲོང་གསར་ལས་མཇུག་བསྡུ་རྟེན་འབྲེལ་གྱིས་ཏེ་འབྲུག་རྒྱལ་ཁབ་འདི་མ་འོངས་ལེགས་ལྡན་ནང་ལུ་གཟིགས་པའི་གི་རྟགས་མཚན་བཟངམ་ཅིག་ཨིན་ཟེར་ཨིནམ་ད་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་ཁོ་རའི་གི་དགྲ་བྱང་ཕྱད་ཚུ་ག་ར་བཅོམ་བཏང་ཞིནམ་ལས་ཚུར་འབྲུག་རྒྱལ་ཁབ་གཅིག་ཏུ་དབང་དུ་བསྡུ་ནུག་ཟེར་ཨིན་མས། རྟེན་འབྲེལ་གྱི་མཇུག་ར་ཀྲོང་གསར་རྫོང་ཁག་ཡར་རྒྱས་ཚོགས་སྡེ་གི་ཁྲི་འཛིན་དགའ་བསྟན་འཛིན་གྱིས་དམངས་གཙོའི་གཞུང་འདི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་སྤྱི་གི་རིང་ལུགས་བཟུམ་སྦེ་ར་ལེགས་ལྡན་འབྱུང་ཚུགས་པའི་གི་རྟགས་མཚན་སྟོནམ་མས་ཟེར་ཨིནམ་ད་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་མཛད་ས་འདི་ཀྲོང་གསར་ལུ་ཨིནམ་ད་ང་བཅས་ཀྱིས་ཏེ་ལོ་ངོ་100་གི་རིང་ལུ་ཁྲིམས་གཙང་སྒོ་ལས་རྒྱལ་པོའི་གི་འོག་ལུ་ཞི་བདེ་དང་བདེ་སྐྱིད་མི་སྡེ་གི་དཔལ་འབྱོར་གོང་འཕེལ་ཚུ་མགྱོགས་དྲགས་སོང་སྟེ་ཡོད་ཟེར་ཨིན་མས། རྟེན་འབྲེལ་བཟང་པོ་འདི་ལུ་བརྟེན་ཏེ་སྦེ་འབྲུག་གི་མ་འོངས་བུ་གཞི་ཚུ་གིས་ཡང་འཕྲོ་མཐུད་དེ་ར་དགའ་སྐྱིད་དང་དཔལ་ཡོན་གྱི་ལོངས་སྤྱོད་ཚུགས་པའི་གི་བརྡ་མཚོན་སྟོནམ་ཨིན་མས་ཟེར་ཨིན་མས། སྐྱེས་ལོ་70་འབད་མི་བསྟན་འཛིན་རྒྱ་མཚོ་གིས་བཤད་མི་ནང་ལུ་ཏེ་འབྲུག་ལུ་རྒྱལ་སྤྱི་གི་རིང་ལུགས་མི་ལོ་100་འཁོར་བའི་གི་དུས་ཚོད་ལུ་ཏེ་ཀྲོང་གསར་ལས་དེ་བཟུམ་མའི་གི་འགྱུར་བཅོས་འགྱོ་བའི་གི་མནོ་བསམ་བཏང་མ་ཚུགས་ཟེར་ཨིནམ་ད་གཅིག་ལས་འབད་བ་ཅིན་ཀྲོང་གསར་གྱི་མི་སེར་ཚུ་གིས་རྒྱལ་རབས་ཅན་གྱི་འགྱུར་བ་ཚུ་ལོག་མཐོང་ཚུགས་མི་འདི་སྐལ་བ་བཟང་ཤོས་ཅིག་ཨིན་མས་ཟེར་བཤད་ཡོདཔ་ཨིན་མས། ད་མི་དབང་མངའ་བདག་རིན་པོ་ཆེ་མཆོག་གིས་ཐའི་རྒྱལཔོ་མཆོག་གི་ཁྲི་ལོ་60་འཁོར་བའི་གི་དུས་སྟོན་བརྩི་སྲུང་ནང་ལུ་གྲལ་བཞུགས་མཛད་གནང་མི་གི་སྐོར་ལས་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་འཇིགས་མེད་རྒྱལ་མཚན་རྣམ་རྒྱལ་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་ལུ་ཐའི་གི་རྒྱལཔོ་བྷུ་མི་བོལ་ཨབ་དུལ་ཡ་དི་མཆོག་གི་ཁྲི་ལོ་60་འཁོར་བའི་གི་རྟེན་འབྲེལ་བརྩི་སྲུང་ནང་ལུ་ལེགས་སྨོན་ཞུ་ནི་གི་དོན་ལུ་འཛམ་གླིང་རྒྱལ་ཁབ་25་ལས་སྐུ་འཁོར་ལྷན་རྒྱས་ཚུ་དང་གཅིག་ཁར་བཅའ་མར་གཏོགས་གནང་ཡོདཔ་ད་སྤྱི་ལོ་2006་སྤྱི་ཟླ་དྲུག་པའི་སྤྱི་ཚེས་12་ལུ་འགོ་བཙུགས་མི་རྟེན་འབྲེལ་བརྩི་སྲུང་གི་རྒྱལཔོ་དེ་ཡང་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་ལྷན་འཛོམས་ཐོག་ལས་ཏེ་མཇུག་བསྡུ་ཡོདཔ་ཨིན་མས། ཐའི་གི་མི་དབང་རྒྱལཔོ་མཆོག་དང་རྒྱལ་བཙུན་དེ་ལས་སྐུ་འཁོར་ཚུ་གིས་ཏེ་རེས་གཟའ་མིག་དམར་གྱི་དྲོ་པ་ཨ་ནན་ཏ་ས་མ་ཁོམ་ཁྲི་ཁང་གི་གཙོ་ཁང་ནང་ལུ་སྦེ་རྒྱལ་པོའི་གི་སྐུ་མགྲོན་ཚུ་ལུ་ཏེ་ཕེབས་བསུ་ཞུ་ཡོདཔ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་མི་དབང་རྒྱལཔོ་དང་རྒྱལ་བཙུན་མཆོག་དང་གཅིག་ཁར་ཕྱག་མཐུད་དང་གསུང་གྲོས་ཚུ་གནངམ་མ་ཚད་ཐའི་གི་སྐུ་འཁོར་གཞན་མི་ཚུ་གིས་ཏེ་ཕེབས་བསུ་ཞུ་མི་ལུ་ཡང་ངལ་རངས་ཡོད་ལུགས་ཚུ་གསུངས་གནང་ཡི། དུས་སྟོན་བརྩི་སྲུང་ཞུ་ས་ལུ་གྲལ་བཞུགས་གནང་མི་ཏེ་སྐུ་འཁོར་ལྷན་རྒྱས་25་གི་གྲངས་སུ་ལུ་ཇ་པཱན་དང་དེ་ལས་ཌེན་མཱརཀ་དེ་བཟུམ་སྦེ་ཏེ་ལྷོ་ཀོ་རི་ཡ་དང་དེ་ལས་རྒྱལ་ཁབ་གཞན་གྱི་ཏེ་རྒྱལཔོ་དང་རྒྱལམོ་ཚུ་གིས་བཅའ་མར་གཏོགས་ཏེ་ཡོདཔ་ཨིན་མས། ཐའི་གི་བློན་ཆེན་ཐག་སིན་སི་ན་ཝ་ཏྲ་དང་དེ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཚོགས་སྡེ་གི་འཐུས་མི་དེ་ལས་ཐའི་ལེནཌ་གྱི་ཆེ་རིམ་འགོ་དཔོན་གཞན་ཚུ་གིས་དུས་སྟོན་བརྩི་སྲུང་ནང་ལུ་ཏེ་བཅའ་མར་གཏོགས་ཡོདཔ་ད་རྒྱལ་པོའི་སྐུ་མགྲོན་ཚུ་ཏེ་ཕྱི་རུ་གི་དུས་ཚོད་ལུ་རོ་ཡལ་ནེ་བི་ཞལ་འཛོམས་ཁང་ནང་ལུ་ཏེ་གདན་འདྲེན་ཞུ་ཐུག་ལས་སྦེ་ཅའོ་ཕ་ཡ་གཙང་ཆུ་གི་ནང་ལུ་ཏེ་མི་གྲངས་2200་གིས་རོ་ཡལ་བར་གིས་ཟེར་མི་གྲུ་52་གྲལ་སྒྲིག་སྟེ་སྦེ་བཏང་མི་གི་སྤྲོ་སྟོན་ལས་རིམ་ཚུ་སྤྱན་འབུལ་ཞུ་ཡོདཔ་ཨིན་མས། དེ་ཡང་ཆུ་ཚོད་2་ལྷགཔ་ཅིག་གི་རིང་ལུ་རྒྱལ་རབས་དང་ལྡན་པའི་གི་འགྲེམས་སྟོན་ལས་རིམ་སྤྱན་འབུལ་ཞུ་བའི་སྐབས་ལུ་གཙང་ཆུ་གི་ཕྱོགས་གཉིས་ཆ་ར་གི་མཐའམ་བདའ་སྟེ་ཏེ་གན་རྒྱ་སེརཔོ་གྱོན་མི་སྟོང་ཕྲག་ལས་བཅད་མི་ཚུ་གིས་ལྟདམོ་བལྟ་བར་འཛོམས་ཡོདཔ་ད་དེ་གི་ཤུལ་ལས་ཏེ་སྐུ་མགྲོན་ཚུ་གིས་ཏེ་མི་དབང་མཆོག་གིས་འདས་པའི་ལོ་ངོ་60་གི་ཧེ་མ་ཏེ་དབུ་བཙུགས་གནང་མི་ཏེ་ལས་འགུལ་འགྲེམས་སྟོན་འབད་མི་ཚུ་ཡང་གཟིགས་གནང་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་ནང་ལུ་ཏེ་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་གྱི་ལས་རིམ་འཕྲོ་མཐུད་དེ་དང་ཏེ་དེ་གི་ཤུལ་ལས་ར་རྒྱལ་ལོ་རྒྱལ་ལོ་འབྲུག་གི་རྒྱལ་པོ་རྒྱལ་ལོ་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི། ཏེ་ཆུ་ཚོད་2དང་སྐར་མ་15བདུན་དེ་གི་སྦེ་ཡོད་ཞུ་ནི། ཏེ་ད་ད་ལྟོ་ལས་འགོ་བཙུགས་ཏེ་གི་སྦེ་ཏེ་ཆུ་ཚོད་6ཚུན་ཚོད་ཀྱི་ལས་རིམ་ཚུ་གི་ལས་དཔལ་འབྱོར་ང་གིས་སྦེ་སྙན་གསན་པའི་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ། ཏེ་ད་ད་ལྟོ་ཆུ་ཚོད་2དང་སྐར་མ་15གི་རྩ་ཁྲིམས་ཆེན་མོའི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་34པ་རྒྱལ་ཡོངས་འོས་འདེམས་ཀྱི་སྐོར་ལས་ལས་རིམ་འདི་གསན་གནང་། རྩ་ཚན་34པ་རྒྱལ་ཡོངས་འོས་འདེམས། དང་པ། མི་སེར་གྱི་བསམ་འདུན་འདི་རྒྱལ་ཡོངས་འོས་འདེམས་ཅིག་ནང་གསལ་སྟོན་འབད་དགོ། རྒྱལ་ཡོངས་འོས་འདེམས་ཆ་འཇོག་གི་དོན་ལུ་ཚོགས་རྒྱན་10འདི་གྲངས་རྩིས་ཚར་བའི་ཡོངས་བསྡོམས་ལས་ཕྱེད་མང་ཞིག་དགོཔ་ཨིན། གཉིས་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་འོས་འདེམས་ཅིག་གི་བཀའ་རྒྱ་གནང་ཆོག་པ་འདི་ཡང་གལ་སྲིད་ཀ་སྐུ་ཉིད་ཀྱི་ཐུགས་དགོངས་ལུ་སྤྱི་ཚོགས་ལྷན་བཞུགས་ཅིག་ནང་ཆ་འཇོག་མ་གྲུབ་པའི་དཔྱད་ཡིག་ཅིག་རྒྱལ་ཡོངས་ལུ་གལ་ཆེན་ཨིནམ་སྦེ་འཆར་བ་ཡང་ན་ཁ་རྫོང་ཁག་ཚོགས་འདུ་ཆ་མཉམ་གྱི་འཐུས་མི་ཡོངས་བསྡོམས་ཀྱི་བརྒྱ་ཆ་50ལས་མ་ཉུངམ་ཅིག་གིས་མཐོ་གཏུགས་ཕུལ་བའི་གི་སྐབས། གསུམ་པ། སྤྱི་ཚོགས་ཀྱི་ཆེད་དུ་བསྐོས་པའི་གི་གཞི་གནས་གཞན་ཡང་ན་ཁྲལ་འབབ་བསྐྱལ་ནི་ཁྱད་པར་བཟོ་ནི་དང་ཆ་མེད་བཏང་ནིའི་སྐོར་ལས་རྒྱལ་ཡོངས་འོས་འདེམས་འབད་ནི་མེད། བཞི་པ། སྤྱི་ཚོགས་ཀྱིས་རྒྱལ་ཡོངས་འོས་འདེམས་འབད་ནིའི་དོན་ལུ་བྱ་བའི་གི་གནད་ཅིག་ཁྲིམས་ཐོག་ཆེད་དུ་བསྐྱལ་དགོ། ད་ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཆུ་ཚོད་2:15ཡི་རྩ་ཁྲིམས་ཆེན་མོའི་ལས་རིམ་ནང་ལུ་ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་34པ་རྒྱལ་ཡོངས་འོས་འདེམས་ཀྱི་སྐོར་ལས་དང་ཏེ་དེའི་ཤུལ་ལས་ར་གཞན་དང་མི་འདྲ་འབྲུག་གི་རྩ་ཁྲིམས་ཆེན་མོ་བྱིན་རླབས་ཆེ་བའི་རིན་ཆེན་གཏེར་དང་འདྲ་ཟེར་མི་གླུ་གཞས་དེ་དེ་ཅིག་སྦེ་གསན་ཚར་ཡི། ད་ཆུ་ཚོད་2ཕྱེད་དེ་སྦེ་སྐར་མ་22ལྷགཔ་ཅིག་ཐོན་ཏེ་སྦེ་ཡོད། ཆུ་ཚོད་2:30ལས་འབད་བ་ཅིན་ཞབས་ཁྲ་འཐེན་ནི་གི་ལས་རིམ་འདི་འཕྲོ་མཐུད་དེ་སྦེ་འགོ་འདྲེན་འཐབ་སྟེ་སྦེ་ཕུལ་འོང་། ཏེ་དེ་མ་རིང་ཚུན་ཚོད་ད་རུང་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་དེ་སྦེ་ཕུལ་ནི། ཏེ་ད་ལྟོའི་གླུ་གཞས་འདི་སེམས་ལུ་མནོ་བྱ་མང་པའི་སྟབས་ཀྱིས་ཟེར་ཀརྨ་ཕུན་ཚོགས་དང་ཡེ་ཤེས་བུ་དག་གིས་འཐེན་ཏེ་ཡོད་མི་འདི་གསན་གནང་། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ཟླཝ་གི་ལས་རིམ་ཚུ་དངོས་སུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་བའི་བསྒང་ཡོད་ལགས། དེ་དང་གཅིག་ཁར་ལུ་ཏེ་ད་ཆུ་ཚོད་ཕྱེད་དང་གསུམ་བསྟུན་ཏེ་ཡོད། ད་རང་རང་སོ་སོ་གི་ཏེ་སྤྲོ་བ་དང་འཁྲིལ་ཏེ་གི་སྦེ་ཞབས་ཁྲ་འཐེན་ནི་གི་ལས་རིམ་གྱི་སྐོར་ཏེ་གཉིས་པ་འདི་ཨིན། ཏེ་དེ་འབདཝ་ལས་ད་བརྒྱུད་འཕྲིན་གནང་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་བཟུམ་ཅིག་འབད་བ་ཅིན་མེ་རག་ཤིང་མཁར་ལམ་རིང་ལས་སངས་རྒྱས་ཆོས་རྡོར་ཨིན་པས། ཏེ་ག་དེ་སྦེ་ཡོད་གོ། ལེགས་ཤོམ་སྦེ་ར་ཡོད་ལགས། དེ་ནང་ལས་འབད་ཚུ་བཟང་སྦེ་ཡོད་ག་སྨོ་ལགས། ཡོད་ཡོད། ཏེ་ཏོག་ཏོ་སྦེ་ར་ཡོད་མས། ཏེ་སངས་རྒྱས་ད་རིས་ནངས་པ་ག་ཅི་ར་འབད་དོ། ནོར་གྱི་རྒྱང་ས་ཡོད་ལགས་དེ་སྦེ་ར། ཏེ་ད་རིས་ཉིམ་ཤར་ཏེ་ག་དེ། ཉིམ་ཨ་ཙི་མ་ཤར་ལགས་ད་ལྟོ་འདི། ལགས་སོ་ལགས། ད་དགུ་པའི་དེ་ནང་ལགས། ད་ཞབས་ཁྲ་ཅིག་འཐེན་ནི་སྦེ་ཨིན་པས་སྨོ། ཞབས་ཁྲ་ཅིག་ད་བཏང་དགོ་པས་ཟེར་མནོ་ཡི་ལགས་ལགས། ལགས་སོ། ད་ཞབས་ཁྲ་ག་ཅི་ཟེར་མི་འདི་ཨིན་ན་སྨོ་ལགས། རིག་གསར་གཞུང་སྒྲ་བོད་སྒྲ་ལགས། གཞུང་སྒྲ་ཨིན་རུང་ག་ཅི་ཨིན་རུང་ཐུགས་ཁུར་ཅིག་ཕུལ་ད་གེ་ལགས། ག་ཅི་ཨིན་ན། ཏེ་ག་ཅི་ཨིན་ན་མ་ཤེསཔ་འདྲས་མེན་ན་སྨོ་ལགས། མ་ཤེས་པས་ལགས། ག་ཅི་ཨིན་ན་མ་ཤེས་མི་ཞབས་ཁྲ་འདི་འབད་བ་ཅིན་ཏེ་ཚར་གཅིག་ཉན་ད་གེ་ནོ། འགོ་བཙུགས་གནང་། ལགས་སོ་ལགས། ལེགས་སྨོན་གསེར་གྱི་ཡང་ས་གཞི་ལུ་ལགས། དྭངས་བཀྲག་ཆེ་བའི་ཡང་མེ་ཏོག་འབུམ། ཡོམ་ཡོམ་རླུང་གིས་ཡང་ཚོགས་པའི་རྟེན་ལམ། ཨའི་ལྕགས་དང་ཅི་བྱུང་ལ་ཕོག་པའི་སྐྱེ་སྲིད་འདི་ལགས། ཡ་དགའ་སྟོན་ལྷ་ཡུལ་ལ་ཡོད་པ་ལ་འདྲ་སོང་། ཡ་ལྕགས་དང་ཅི་བྱུང་ལ་ཕོག་པའི་སྐྱེ་སྲིད་འདི་ལགས། ཡ་དགའ་སྟོན་ལྷ་ཡུལ་ལ་ཡོད་པ་ལ་འདྲ་སོང་། ལགས་སོ་ལགས། ལགས་སོ། ཧིང་སྟོང་ཏོ་སྦེ་ར་ཐོན་ཡི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་ཚུན་དོ་ལགས། སྤ་རོ་ལས་པདྨ་ཆོས་སྒྲོན་ཞུ་དོ་ལགས། པདྨ་བདེ་ཏོག་ཏོ་སྦེ་ར་ཡོད་ག། ཧ་ལམ་ཅིག་ཡོད་ལགས་ཇོ། ཚ་ཁྲིམས་ཅིག་ཐོབ་ཤུགས་འདྲ་མེན་ན་སྨོ། ཚ་ཁྲིམས་ཅིག་ཐོབ་སྟེ་ཡོད་ལགས་ཇོ། ནཱ་སྤ་རོ་ག་ཏེ་ཧོངས་ལས་སྨོ། སྤ་རོ་ཁྲོམ་ལས་ར་ཨིན་ལགས་ཇོ། ཁྲོམ་ཁ་ལས་ར་ཡ། ཨོ་ལགས་ཇོ། ལགས་སོ། ད་ད་རིས་ང་དང་གཅིག་ཁར་འདི་འགོ་དང་པ་འབྲེལ་བ་འཐབ་བཟུམ་ཅིག་འདུག་སྨོ་ཤིག་ལགས། ཏེ་ཏེ་ད་ཏེ་བླ་མ་ཏོ་ནི་ལགས་ཇོ། ཨ་ཏེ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 ་འགོ་དང་པ་འོང་ལགས་ཇོ། ཨིན་པས་ས་ལགས། ཏེ་ད་ང་བཅས་ལས་རིམ་བཀོད་ཁྱབ་འབད་ཏེ་ཏེ་གོ་རིམ་འཐབ་སྦེ་འབད་བའི་སྒང་ལས་ཏེ་འབྲེལ་བ་འཐབ་མ་ཚུགས་པ་ནི་མས། ཏེ་ད་ད་རིས་ཞབས་ཁྲ་འཐེན་ནི་གི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་བཏུབ་ག་ལགས། ལགས་སོ་ལགས་ཇོ། ད་རིས་ག་ཅི་འཐེན་ནི་གི་ལས་རིམ་ནང་སྨོ་ལགས་ཇོ། ད་ད་རིས་ག་ཅི་མ་གཏོགས་སོང་། ད་ད་རིས་ག་ཅི་ར་ཐོན་རུང་བཏུབ་ལགས། ལགས་སོ་ལགས་ཇོ། རུ་ས་སྟོང་འཁོར་ཅིག་འཐེན་གེ་ལགས་ཇོ། ལགས་སོ་ལགས། དམ་སེམས་ལས་མེད་ཀྱི་ང་གི་ར་ཡིད་ཀྱི་བདེ་ན་མེད། ང་ལུ་ཆ་ཅིག་ལྟ་ན་མེད། ཁམས་ཤིང་མེ་ཏོག་ཁྱོད་ཀྱི་རྩ་བ་ལུ། ཡ་ཏེ་མེ་ཏོག་རོ་ག་ནི་མེད། བསོད་ནམས་རྒྱ་ལས་གྲུབ་པའི་རྣམ་ཤེས་ཁྱོད་དང་ཡོད་པ་ཡིན། གསན་ཆ་ལགས་ཇོ། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཚུན་དོ་ལགས། ཐིམ་ཕུག་འཇིགས་མེད་ནང་ལས་ཉི་མ་ཞུ་དོ་ལགས། ཉི་མ་ད་ལྟོ་ག་ཅི་ར་འབད་དོ་གོ། ད་ལྟོ་འབད་བ་ཅིན་རྒྱང་བསྒྲགས་ནང་ལུ་བཅའ་མར་ཅིག་གཏོགས་སྦེ་སྡོད་ཡི་ལགས། ལགས་སོ། རྒྱང་བསྒྲགས་ལས་རིམ་ཚུ་ཉན་དོ་ག། ཉན་དོ་ལགས། ལགས་སོ། ད་ཏེ་ཉི་མ་གི་གླུ་གཞས་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་བཏང་ནི་ཡོད་དེ་སྨོ་ཤིག། ཏེ་སྙན་ཆ་ཅིག་དཀྲོག་ནི་ཡོད་མེན་ན་སྨོ། ད་ལྟོ་སྙན་ཆ་མེད་པར་ཐོན་གེ་ལགས། རིག་གསར་ཅིག་ཕུལ་ནི་ཨིན་ལགས། ལགས་སོ་ལགས། ཏེ་ཏེ་ཁྲེ་ཁྲེ་འབདཝ་ད་འདི་ཏེ་སྙན་ཆ་ཅིག་བཏང་སྦེ་དཀྲོག་སྦེ་ར་ཏེ་ཐོན་ནི་ཡོདཔ་ཏེ་སྨོ། སྤྲོ་བ་ཆེ་ཏོག་ཏོ་སྦེ་ལགས། ལགས་སོ། དེ་འགོ་བཙུགས་གནང་ལགས། ལགས་སོ། འབྲུག་མོ་ཤམ་གྱི་ར་གི་ཨའི་འུ་འཇུ་ཤ་ཀ་ལོ། ནམ་སེ་སེ་ཏའུ་ཏ་ལུ་ཉིན་མཚན་པེ་མི་ཤོ་མི་ཤོ། གཟུགས་ལོ་སེམས་གོ་ཅི་ཀེ་ནའི་ལ་ཀེ་ཀ་པེ་ལོ། ནམ་སེ་སེ་ཏའུ་ཏ་ལུ་ཉིན་མཚན་པེ་མི་ཤོ་མི་ཤོ། ཆེ་ཡེ་ད་ཁོ་བོའི་འཇིག་རྟེན་ཞིང་ཁམས་ནི། ཆེ་ཡེ་ད་ཁོ་བོའི་འཇིག་རྟེན་ཞིང་ཁམས་ནི། ཆེ་མེད་ད་ཉེ་བའི་གྲོང་ཁྱེར་མི། ལོ་རྒྱུས་སྣང་བ་ཧེ་མི་ཧེ། ཧིང་གཏམ་སེམས་ཁ་བ་མི་བ། ཉིན་མཚན་འདྲེ་མི་ཤོ་མི་ཤོ། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས་ཉི་མ། སྐུ་གཟུགས་བཟང་པོ་ལགས། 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 ནཱ་གི་ངོ་སྤྲོད་ཅིག་ལགས། མགོ་མ་ཁྲེལ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཁུ་སིམ་སིམ་སྦེ་སྡོད་མི་ཅིག་མེན། ད་ལྟོ་ག་ཨིན་ན་མ་ཤེས། གོ་སྐབས་གཞན་ལུ་ཕུལ་ད་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་གསུང་གནང་ལགས། མོང་སྒར་འགྱོཝ་མས། ཚེ་སྐྱིད་སྒྲོལ་མའི་ཞུ་དོ་ལགས། ཚེ་སྐྱིད་སྒྲོལ་མ་ཏེ་ལེགས་ཤོམ་སྦེ་ར་ཡོད་ག། ཡོད་ལགས། སློབ་དཔོན་ལེགས་ཤོམ་སྦེ་ར་བཞུགས་ནི་སྨོ། ཡོད་ཡོད། བདེ་ཏོག་ཏོ་སྦེ་ར་ཡོད་མས་ལགས། འགྱུར་མེད་ལས་ཨིན་པས་སྨོ། འགྱུར་མེད་ལྐོག་ནང་ལས་ཨིན་ལགས། ཨིན་ན། ད་རེས་ནངས་པ་ཏེ་གཡུས་ཁ་ལས་ཕར་ལཱ་ག་ཅི་ར་འབད་དོ། ག་ནི་མ་འབད། དེ་སྦེ་ར་སྡོད་ཡི་ལགས། ལགས་སོ་ལགས། ད་ད་རེས་ཞབས་ཁྲ་འཐེན་ནི་གི་ཏེ་ལས་རིམ་ནང་ལུ་བྱོན་པ་ལེགས་སོ་ཡོད། བཏུབ་ག་ལགས། ལགས་སོ་ལགས། གཞུང་སྒྲ་འབོད་སྒྲ་ག་འབད་རུང་བཏུབ་སྨོ་ལགས། བཏུབ་བཏུབ་ལགས། ད་རེས་གཞུང་སྒྲ་འབོད་སྒྲ་རིག་གསར་ག་ཅི་འབད་རུང་བཏུབ་ལགས། ལགས་སོ་ལགས། ཐུང་ཀུ་ཅིག་ཕུལ་གེ་ལགས། ལགས་སོ། ཆ་རོགས་བཟུམ་མའི་སྤུན་ཆ་བཟུམ་མའི་གིས་ར་སྙན་གསན་གནང་ཟེར་ཞུ་དོ་ལགས། ལགས་སོ་ལགས། བུང་ཐང་བདེ་ཆེན་ཆགས་པའི་ཡ་ལ་ན་ཞེས། ན་ལ་ང་བ་རྣམས་ཀྱིས་གསུང་གི་ཡ་ལ་ན་ཞེས། ལ་ང་བ་རྣམས་ཀྱིས་གསུང་གི་ཡ་ལ་ན། བུང་ཐང་བདེ་ཆེན་ཟ་ནི་ཡ་ལ་ཤོང་བ། མེ་ལ་ང་བ་རྣམས་ཀྱིས་ཟ་ནི་ཡ་ལ་ཡོང་བ། མེ་ལ་ང་བ་རྣམས་ཀྱིས་ཟ་ནི་ཡ་ལ་ཡོང་བ། ལོ་བྲག་མཁར་ཆུ་ཆགས་པའི་ཡ་ལ་ན་ཞེས། ན་ལ་རྣམས་ཀྱིས་ངེས་པོ་གསུང་གི་ཡ་ལ་ན་ཞེས། ན་ལ་ང་རྣམས་ཀྱིས་ངེས་པོ་གསུང་གི་ཡ་ལ་ན་ཞེས། ལོ་བྲག་མཁར་ཆུ་ཟ་ནི་ཡ་ལ་ཡོང་བ། མེ་ལ་རྣམས་ཀྱིས་ངེས་པོ་ཟ་ནི་ཡ་ལ་ཡོང་བ། མེ་ལ་རྣམས་ཀྱིས་ངེས་པོ་ཟ་ནི་ཡ་ལ་ཡོང་བ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། བཀྲ་ཤིས་བདེ་ལེགས་ལགས། ལགས་སོ། ནཱ་ལས་ཏེ་ནཱ་དང་ནཱ་གི་བཟའ་ཚང་ག་ར་ལུ་ཏེ་སྔ་སོ་འབདཝ་སྦེ་ཉིནམ་ལུ་བཀྲ་ཤིས་བདེ་ལེགས་ཡོད་ལགས། ལགས་སོ་ལགས། ལགས་སོ་ལགས། ད་ད་ལྟོ་ཏེ་གླུ་གར་མཆོད་པ་ཕུལ་གང་ར་ཡོད། ཏེ་དེ་འབདཝ་ལས་གླུ་གཞས་གླུ་གར་མཆོད་པ་མི་ཕུལ་ཟེར་འཇིགས་མེད་དངོས་གྲུབ་དང་ཕུརཔ་བཟངམོ་གིས་འཐེན་ཏེ་ཡོད་མི་འདི་ཕུལ་འོང་། གླུ་གཞས་འདི་ཕུལ་ཞིནམ་ལས་ད་རུང་བརྒྱུད་འཕྲིན་གནང་མི་ཚུ་དང་གཅིག་ཁར་འབྲེལ་བ་འཐབ་འོང་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཚུན་དོ་ལགས། བསམ་སྡིངས་སྒང་ལས་འབྲུག་བཙུན་ཆོས་འཕེལ་གྱིས་ཞུ་དོ་ལགས། བསམ་སྡིངས་སྒང་ཡ་ལགས། ཨོ་ལགས། བསམ་སྡིངས་སྒང་ལས་ལགས། ཏེ་ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ལགས། འབྲུག་བཙུན་ཆོས་འཕེལ་ཨིན་སྨོ་ལགས། འབྲུག་བཙུན་ཆོས་འཕེལ་ཨིན་ལགས། སློབ་དཔོན་ཀུན་ལེགས་ལགས། ཆོས་རྒྱལ་སྨོ་ལགས། ཨོ་ལགས། བསམ་སྡིངས་སྒང་གི་ར་པི་ལི་གི་རྩ་བ་ལས་ཕར་ཨིནམ་འདྲ་མེན་ན་སྨོ་ལགས། ཨིན་ལགས། ནཱ་བསམ་སྡིངས་སྒང་མཚོ་གི་མཐའ་མ་ལས་ཨིན་ལགས། མ་ཨིན་ལགས། ད་ད་རེས་མཚོ་མཇལ་སྦེ་ཏེ་རྫ་ཆུམ་རེ་ཟ་སྦེ་མེན་མི་ནུག་པ། འདུག་ལགས། ད་ད་རེས་རྫ་ཆུམ་ཟ་མི་དེ་ལས་ཁུ་རུ་རྩེ་མི་ལེ་ཤ་འདུག་ལགས། ཨིན་ན་ཏེ་ག་ཏེ་མ་འགྱོ་ལགས་ཁྱོད་ར། མ་འགྱོ་ལགས། ནཱ་ར་འདི་ལགས། ཏེ་དེ་སྦེ་ལེགས་ཤོམ་སྦེ་ར་བཞུགས་ཡི་ག་ལགས། ཡོད་ཡོད། ལེགས་ཤོམ་སྦེ་ར་ཡོད། ཏེ་མ་པ་ཁྱོད་ར་སྐྱིད་ཏོང་ཏོ་སྦེ་འདུག་སྨོ་ཤིག་ལགས། ཡོད་ལགས། སྐྱིད་ཏོང་ཏོ་དང་སྐབས་ཅིག་ཏེ་ད་རེས་སྨོ་ལགས་སློབ་དཔོན་ཨ་ནི་རིག་གསར་འབད་ད་བཏུབ་སྨོ་ལགས། ག་ཐོན་རུང་། ད་རེས་ག་ཅི་ཐོན་རུང་བཏུབ་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་ཏེ་ཆོས་རྒྱལ་ཁྱོད་ར་སྙན་ཆ་ཅིག་སྒྲ་སྙན་ཅིག་སླབ་པ་ཤེས་སྦེ་འདུག་མེན་ན་སྨོ་ཤིག། ཡོད་ལགས། ཨ་ནི་མ་པ་ཆ་རོགས་ཀྱི་ཆེ་ནི་ལུ་མ་པ་ང་གིས་སྒྲ་སྙན་དཀྲོག་བྱིན་དོ་ལགས། མ་པ་ང་ཁྲེ་ཁྲེ་ར་ཏེ་ནི་ལགས། ད་རེས་ཁོ་ལུ་སྤྲོད་དགོ་པས་ལགས། ལགས་སོ། ཨིན་པས། ང་ནི་ལྟཝ་ཅིག་ར་མཐོང་ཅི་པ་ལགས། སྒྲ་སྙན་ཅིག་ཏེ་སླབ་པ་ཤེས་སྦེ་ཞབས་ཁྲ་ཅིག་ཐོན་ས་ས་ཐོན་ས་ས་སྦེ་འདི་ནང་འགོ་བཙུགས་པ་ཆོག་ལགས། ཧིང་སངས་ས་གོ་ཡི་ག་ལགས། བ་ད་ལྟོ་འདི་ཧིང་སངས་ས་འདུག་ལགས། བཀའ་དྲིན་ཆེ་ལགས། ལེགས་པའི་ལགས། ལེགས་ཤོམ་སྦེ་ཧིང་སངས་ས་གོ་ཡི་ག་ལགས། པ་གནམ་མེད་ས་མེད་སྤྲོ་བ་བྱུང་། དེ་འབདཝ་ད་ད་སྙན་ཆ་འདི་སྐད་ཨ་ཙི་མཐོ་སུ་ཅིག་དེ་ལས་ཞབས་ཁྲ་འཐེན་མི་འདི་འབདན་སྐད་ཆུང་སུ་ཅིག་ཙམ་ཅིག་སྦེ་ཡར་སོ་ཡི་ལགས། ཏེ་ལོག་ཤུལ་ལས་འབད་བ་ཅིན་སྐད་ཀྲང་ཀྲང་སྦེ་ར་གོ་ཚུགས་པའི་རེ་བ་ཡོད་ལགས། ལགས་སོ་ལགས། སློབ་དཔོན་གོ་སྐབས་གནང་མི་འདི་བཀའ་དྲིན་ཆེ་ལགས། སེམས་དགའ་ཡི་ལགས། ལགས་སོ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། བཟང་པོ། འཇིགས་མེད་ནཱ་ལས་རྡོ་རྗེ་ཞུ་དོ་ལགས། འོ་རྡོ་རྗེ་བདེ་ཏོག་ཏོ་སྦེ་ཡོད་ག། ཨེ་ལགས། ལྟོ་ཟ་ཡི་ག་ཏེ་ལགས། ལྟོ་མ་ཟ་ལགས། ནཱ་ད་ཞབས་ཁྲ་གུ་གནམ་མེད་ས་མེད་ད་ཞབས་ཁྲ་ཅིག་འཐེན་ནི་ཟེར་མནོ་བསམ་བཏང་སྡོད་པས། ལྟོ་ཟཝ་བརྗེད་སོཔ་འདྲ་མེན་ན་སྨོ་ལགས། དེ་ལགས་ད་ལྟ་གོ་སྐབས་མི་ཐོབ་སྟེ་སོང་ལྟོ་ཡང་ཟ་ཤེས་འདི་ལགས། ལགས་སོ། ཏེ་ད་ཁྱོད་ར་གོ་སྐབས་ཐོབ་སྦེ་འབདཝ་ད་ལུ་ཞབས་ཁྲ་ག་ཅི་འཐེན་ནི་སྨོ་ལགས། ད་ཞབས་ཁྲ་ཧེ་མ་གི་ཚིག་ཁ་ཅིག་འཐེན་གེ་ལགས། ལགས་སོ་ལགས། འགོ་བཙུགས་གནང་ལགས་འོ་རྡོ་རྗེ། ལགས་སོ། བཀའ་དྲིན་ཆེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ད་ནུ་ཀརྨ་རིག་རྩལ་ལས་བདེ་ཆེན་ལྷ་མོ་ཞུ་དོ་ལགས། བདེ་ཆེན་ལེགས་ཤོམ་ར་འདུག་སྨོ། ཨའི་ཨ་ཅོ་ལེགས་ཤོམ་ར་ཡོད་ལགས། ཨ་ཅོ་ལེགས་ཤོམ་ར་ཡོད་ག་ཨ་ཅོ། ཡོད་ཡོད། ལེགས་ཤོམ་ར་ཡོད། ད་ད་རིས་ཞབས་ཁྲ་གི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་བདེ་ཆེན། ལགས་སོ་ལགས། བྱོན་པ་ལེགས་སོ་ཨ་ཅོ། ལགས་སོ། ཟླ་བ་12པ་ལུ་སོ་བཀྲ་ཤིས་བདེ་ལེགས་ལགས་ཨ་ཅོ། ཤར་ཕྱོགས་པ་ལུ། ནཱ་ལུ་ཡང་བཀྲ་ཤིས་བདེ་ལེགས་ཡོད་མས་ལགས། ལགས་སོ་ཨ་ཅོ། ལགས་སོ། ད་འབདན་ཞབས་ཁྲ་འདི་འགོ་བཙུགས་གནང་། ལགས་སོ་ལགས། ང་གིས་ཐུང་ཀུ་འཐེན་གེ་སྨོ་ཨ་ཅོ་ཞབས་ཁྲ་འདི། ལགས་སོ། བཀའ་དྲིན་ཆེ་ལགས་ཅོ། ལགས་སོ། ཧན་ཏོང་ཏོ་སྦེ་འཐེན། བཀའ་དྲིན་ཆེ་ལགས། ལགས་ལགས་སོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ག་ལགས། ང་འབད་བ་ཅིན་ནཱ་མོང་སྒར་ལས་ཟླ་བ་ཞུ་དོ་མས་ལགས། མོང་སྒར་ག་ཏེ་ལས་སྨོ་ཟླ་བ། མོང་སྒར་ཤེས་རིག་མོང་སྒར་ཨིན་ལགས། ཨིན་ན་ག་ར་སྐྱིད་ཏོང་ཏོ་སྦེ་ཡོད་ག་ལགས། ཡོད་ལགས། ད་རེས་སྐབས་སུ་ཏེ་ཕམ་སྤུན་ཆ་ཚང་ག་ར་ལེགས་ཤོམ་སྦེ་ར་ཡོད་ལགས། ཏེ་ནཱ་ལས་འབད་ཚེ་སྐུ་ཁམས་བཟང་ཏོག་ཏོ་སྦེ་ར་བཞུགས་ཡི་ག་ལགས། ཡོད་ལེགས་ཤོམ་སྦེ་ར་ཡོད། ད་ད་རེས་ཀྱི་ཞབས་ཁྲ་འཐེན་ནི་ལས་རིམ་ནང་གོ་སྐབས་མཇུག་ནཱ་ལུ་ཕུལ་དོ། ནཱ་གི་ཞབས་ཁྲ་འདི་འགོ་བཙུགས་གནང་ལགས་ཟླ་བ། ལགས་སོ་ལགས། ཐུང་ཀུ་ཅིག་འཐེན་ཕུལ་གེ་ལགས། ལགས་སོ། ཉམས་དགའ་དགའ་འདྲ་བའི་ཡུལ་ས་ལས། སེམས་ཁྲལ་འདི་སྐྱོ་བའི་བོད་ཁམས་ང་། ད་མ་བྱོན་གོ་མི་བཀའ་རྒྱ་མེད། ཨའི་ཇོ་ཚེ་ཁྲི་བའི་གཞི་ར་མེད། ཇུ་ཅི་ཇུ་ཅི་ད་གར་ལ། ཤོ་ཅི་ཤོ་ཅི་གླིང་ཟེར་ལ། དགའ་བའི་སྙིང་གྲོ་བརྩེ་བའི་བུ་གཞི་ཚུ། སེམས་ཀྱི་དུས་ཐ་མི་རུ་སྤང་འདི་གི། མི་མེད་ས་སྟོང་རི་ཚུ་ནང་ན་ལས། དུས་སྐབས་ང་ར་རྐྱངམ་ཅིག་ལ་རྒྱལ་དོ། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་འདི་དང་གཅིག་ཁར་ལུ་ཏེ་ད་རེས་ཀྱི་ཞབས་ཁྲ་འཐེན་ནི་གི་ལས་རིམ་གྱི་དུས་ཚོད་འདི་ཨ་ནི་ཅིག་སྦེ་ཚངམ་ཨིན། ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ལས་རིམ་ནང་ལུ་བཅའ་མར་གཏོགས་མི་ཚུ་ལུ་དགའ་ཚོར་ཡོད་ཞུ་ནི། ད་ཏེ་ཆུ་ཚོད་3་གྱི་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་འདི་མ་ཕུལ་ཧེ་མ་ཀླུ་ཆོས་རྗེ་ལྷ་དང་སྲུང་མ་མཆོད་ཟེར་ཀུན་ལེགས་དབང་ཕྱུག་དང་བསོད་ནམས་དབང་མོ་གིས་འཐེན་ཏེ་ཡོད་མི་འདི་གསན་གནང་། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་ཆུ་ཚོད་3་བསྡོམས་ཏེ་ཡོད། དེ་འབདཝ་ལས་ད་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་ཨིན། ཏེ་ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་ནང་ལུ་འབད་བ་ཅིན་ཏེ་གཞུང་སྒྲ་དང་བོད་སྒྲའི་གླུ་གཞས་འཐེན་ནི་ལུ་ཁྱད་ཆོས་ཨིན་མི་ལེའུ་འདྲེན་སྒོ་དང་སྦྲགས་ཏེ་ཏེ་དྲི་ལན་དང་ཐུགས་སྤྲོ་གི་ལས་རིམ་བཟོ་ཡོད་མི་གི་ནང་ལས་དང་པ་ར་ཏེ་ད་ལྟོ་ལེའུ་དང་པམ་འདི་གསན་གནང་། རྒྱང་བསྒྲགས་སྤྲོ་བ་གི་ལས་རིམ། ལས་རིམ་འདི་ཨ་རྟག་ར་རེས་གཟའ་ཕུརཔ་ཕྱི་རུ་ཆུ་ཚོད་5་དང་འབྲུག་གི་གནས་ཚུལ་དང་ཁྱབ་བསྒྲགས་ཀྱི་ཤུལ་ལས་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་རྒནམ་ཚུ་ཡང་སྤྲོ་བ་ཆེ་ཏོག་ཏོ་དང་ལྕོགས་གྲུབ་ཅན་ཙང་ཙ་བཞུགས་དོ་ཡོདཔ་ལས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་བརྒྱུད་འཕྲིན་ཨང་332351326862དང་326864། དེ་ལས་7719342དང་7719343གྱི་ཐོག་ལས་འབྲེལ་བ་འཐབ་གནང་། ཏེ་ལས་རིམ་འདི་གི་བསྐྱར་ཞུ་འདི་གཟའ་ཟླཝ་ཉིནམ་ཆུ་ཚོད་3་དང་ཕྱེད་དང་བཞི་ལུ་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་གནང་། ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ཉན་གསན་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ཀྱི་རྒནམ་འདི་མང་ཤོས་ཅིག་གིས་ར་མཁྱེན་འོང་ལགས། ཏེ་ཁོ་ར་གི་ཞབས་ཁྲ་འདི་ཚུ་ང་བཅས་རྒྱང་བསྒྲགས་ནང་ལས་ཡང་འཕྲལ་འཕྲལ་སྦེ་ར་བཏང་ནི་ཡོད། ཏེ་ཁོ་ར་ཞབས་ཁྲ་ལུ་སྤྲོ་བ་ཡོད་མི་ཅིག། དེ་ལས་ཏེ་ད་ང་བཅས་རང་ལུགས་ཀྱི་མདའ་རྩེད་ཨིན་མས་ལགས། འདི་ལུ་སྤྲོ་བ་ཡོད་མི་མི་ངོམ་ཅིག་ཨིན། ཏེ་ཁོ་ར་གི་མཚན་འདི་འབད་བ་ཅིན་སློབ་དཔོན་འདྲེན་སྒོ་རྒནམ་སྦེ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ཁོ་དང་གཅིག་ཁར་ཏེ་ང་བཅས་ར་གི་རང་ལུགས་ཞབས་ཁྲ་དང་འབྲེལ་བའི་དྲི་ལན་འདི་བཟུམ་སྦེ་མདའ་རྩེད་ཀྱི་ཐད་ཁར་ལུ་དྲི་ལན་འདི་ཚུ་ཞུ། དེ་ལས་ཏེ་ང་བཅས་ར་སྤྲོ་བ་གི་ལས་རིམ་ཅིག་འབད་འབདཝ་ད་ལུ་ཞབས་ཁྲ་རེ་ཡང་འཐེན་གནང་འོང་ཟེར་ཞུ་ནི་ལགས། ལགས་སོ། ད་དང་པ་ར་རྒནམ་ཁྱོད་རའི་ཁ་ཐུག་ལས་ངེའི་ད་ངོ་སྤྲོད་ནང་ལུ་མ་ཚུད་མི་ཏེ་ཁྱོད་ར་གི་འཁྲུངས་ཡུལ་ག་ཏེ་ལས་ཨིན་ན། ཏེ་ཧེ་མ་ཕྱག་ལཱ་ག་ཅི་གནང་ཞུ་ཡི་ག་འདི་ཚུའི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་རེས་རྒྱང་བསྒྲགས་འཕྲུལ་ཁང་གི་ཏེ་སྤྲོ་བ་གི་ལས་རིམ་ནང་ལུ་ཏེ་ང་རྒནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་རའི་ཡུལ་འདི་འབད་བ་ཅིན་སྐྱེས་ས་སྦོམ་ས་འདི་མ་པ་ཕར་ཀྲོང་གསར་གཙང་ཁ་ཟེར་མི་ནང་ལས་ཨིན། ཏེ་དེ་ལས་ད་རེས་ཀྱི་སྡོད་སའི་གི་གནས་འདི་སྤ་རོ་ལུ་སྦེ་ཡོད་ཟེར་ཞུ་ནི། ཏེ་ང་ར་ཆུང་ཀུ་སྒང་ལས་ར་ཞབས་ཁྲ་འཐེན་ནི་རྐྱབ་ནི་ཏེ་དེ་ལས་མདའ་རྐྱབ་ནི་ཏེ་ཨ་ནི་ཚུ་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ཆུང་ཀུ་སྒང་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མདའ་འདི་རྐྱབ་སྟེ་ར་ཡོད། ཏེ་ཞབས་ཁྲ་ང་ར་ཨ་ཙི་རེ་སྤྲོ་བ་གི་ཐོག་ལས་སྦེ་ཏེ་འཕྲལ་འཕྲལ་སྐབས་སྙན་ཆ་དང་མཉམ་སྟེ་འཐེན། འཕྲལ་འཕྲལ་སྐབས་སྙན་ཆ་མེད་པར་འཐེན་སྦེ་ཡོད་ཟེར་ཞུ་ནི། ལགས་སོ། ད་ང་བཅས་ངོ་སྤྲོད་འདི་ཚུ་ཞུཝ་ད་ལུ་སློབ་དཔོན་འདྲེན་སྒོ་གིས་འཐེན་ཏེ་ཡོད་མི་ཞབས་ཁྲ་ཟེར་ར་དེ་སྦེ་ར་འབད་དོ་ལགས། ཏེ་གཞན་མི་འདི་ཚུ་གིས་ཡང་སློབ་དཔོན་འདྲེན་སྒོ་ཟེར་ར་ཞུཝ་ཨིན་མས། ད་སློབ་དཔོན་ཟེརཝ་ད་ལུ་སྤྱིར་བཏང་གི་ང་བཅས་མི་ངོམ་ཚུ་གིས་སློབ་གྲྭ་གི་སློབ་དཔོན་ཅིག་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནངམ་མས་པ་ལགས་མངམ་གིས་ར། ད་ཨ་ནི་འབདཝ་ད་ལུ་ཁྱོད་ར་ཡང་ཅིན་སློབ་གྲྭ་གི་སློབ་དཔོན་རེ་ཨིན་ན་ཡང་ཅིན་ལས་ཁུངས་དང་ལས་སྡེ་གཞན་ཁ་ལས་ཕར་ཕྱག་ཞུ་ཞུཝ་ཨིན་ན་ག་དེ་སྦེ་ལགས། ད་སློབ་དཔོན་སློབ་དཔོན་ཟེར་སླབ་དགོ་མི་འདི་ར་ཁུངས་འདི་ཏེ་གཙོ་བོ་ ང་ར་གི་ཧེ་མ་ཨ་པ་འདི་ཕར་གཙང་ཁ་ལས་གཙང་ཁ་རིག་འཛིན་ཟེར་ཏེ་ཁོ་འབྲུག་རྒྱལ་གཉིས་པའི་གི་ཆང་ཁ་སྦེ་ཕྱག་ཞུ་སྟེ་སྦེ་སྡོད་སྡོདཔ་ཨིན། ད་ཨ་ནི་སྡོད་སྡོད་པའི་བར་ན་ལུ་ང་བཅས་ར་གི་ཚེ་ཡི་དུས་བྱ་འདི་ཏེ་མ་ཐོབ་པར་ཁོ་གྱོངས་སོངམ་ལས་བརྟེན་ཏེ་སྦེ་ཏེ་དང་ཕུ་གི་ལུགས་སྲོལ་ལས་འབད་བ་ཅིན་ཏེ་ཨ་པ་ལུ་བུ་ཡོད་པ་ཅིན་ཏེ་དེ་ལས་བུ་ཚབ་ཟེར་བུ་ཚབ་མ་སྦེ་ཨ་ནི་སྦེ་འབད་དགོ་པས། བུ་མེད་པ་ཅིན་གཞི་བསྡུ་ཟེར་ཨ་ནི་སྦེ་ཕུལ་ནི་འདུག། ཏེ་ཨ་ནི་གིས་སྦེ་ང་གཞི་བསྡུ་སྦེ་ཕུལ་མ་དགོ་པར་ང་བཅས་ར་རྒྱལ་ཚབ་རྣམ་རྒྱལ་དབང་ཕྱུག་གི་ཡུམ་པདྨ་བདེ་ཆེན་གྱིས་འབྲུག་རྒྱལ་གསུམ་པ་གི་ནང་ལུ་ཏེ་ཞུ་ཡིག་ཕུལ་ཏེ་སྦེ་ཏེ་གཙང་ཁ་རིག་འཛིན་གྱོང་མི་གི་བུ་འདྲེན་དགོ་ཟེར་མི་འདི་ནཱ་དབང་ཕྱུག་གིས་འདི་ག་ང་བཅས་རྒྱལ་ཚབ་རྣམ་རྒྱལ་དབང་ཕྱུག་ཁོ་སྲས་སྦེ་བཞུགས་པའི་སྒང་ལུ་རྒྱལ་ཚབ་དབང་ཕྱུག་གིས་བྱ་རོགས་སྦེ་བཞག་དགོ་ནི་མས། ཕར་ལས་བཀའ་ཤོག་ཅིག་གནང་བཀའ་དྲིན་ཆེ་ཟེར་ཕར་ཞུ་ཡིག་ཕུལ་བཏངམ་ད་ཏེ་ཕར་ལས་ཚུར་ལན་འདི་བཀའ་ཤོག་ནང་ལུ་ཏེ་བཏུབ་པས། ཕར་དབང་ཕྱུག་གིས་བྱ་རོགས་སྦེ་བཞག་ད་ཟེར་བཀའ་གནང་སྟེ་སྦེ་ཏེ་ང་དང་པ་ར་འབྲུག་རྒྱལ་གཉིས་པའི་གི་སྲས་རྒྱལ་ཚབ་རྣམ་རྒྱལ་དབང་ཕྱུག་གི་ཕྱག་ཞུ་སྟེ་སྦེ་ལྟོ་ཚང་བཏང་སྦེ་ཏེ་དང་པ་ར་ཏེ་ཨ་ནི་སྦེ་ཕྱག་ཞུ་སྡོད་སྡོདཔ་ཨིན་ལགས། ཏེ་འདི་གིས་མ་ཚད་ང་བཅས་རྒྱལ་ཚབ་ཏེ་ཨ་ཞེ་བདེ་སྐྱིད་ཏེ་ཁོ་ར་སྤུན་ཆ་གཉིས་ཕྱག་དཔེ་མར་ཀ་ལི་ཕུག་དང་དར་ཇི་ལིང་ལས་མར་གཟིགས། ལོག་མར་ལས་ཏེ་ཕྱག་དཔེ་འདི་ཚུ་ག་ར་མཇུག་བསྡུ་སྦེ་ཨ་ནི་སྦེ་གཟིགས་ཚརཝ་ད་འབྲུག་རྒྱལ་གསུམ་པ་གིས་ཏེ་དང་པ་ར་ཕྱག་ལཱ་འདི་སྤ་རོ་ཁྲིམས་དཔོན་གྱི་འགོ་ལེན་གནང་སྟེ་གི་སྦེ་ཏེ་ནཱ་སྤ་རོ་ལུ་ཁྲིམས་དཔོན་སྦེ་ཨ་ནི་བཞུགསཔ་ད་ལུ་ཏེ་ང་དྲུང་ཡིག་སྦེ་སྡོད་ནི་འདི་གིས་སློབ་དཔོན་སློབ་དཔོན་ཟེར་སླབ་མི་འདི་གཙོ་བོ་ར་གཅིག་འདི་ཨ་ནི་ལས་དར་ཁྱབ་འགྱོ་འགྱོཝ་ཨིན་ཟེར་ཞུ་ནི་ལགས། ལགས་ལགས། ད་ཧེ་མ་སྐུ་ན་ཆུང་ཀུའི་སྒང་ལུ་མ་པ་ནཱ་བུ་གི་སྐབས་ལུ་ཕྱི་པའི་ཤེས་ཡོན་སྦྱང་ནི་གི་ཏེ་གོ་སྐབས་དང་སློབ་གྲྭ་དེ་ཅིག་ར་མ་ཐོབ་འོང་། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་པ་གི་ཆོས་ཀྱི་ཁ་ཐུག་ལུ་ཏེ་ནཱ་གིས་གཟིགས་གཟིགསཔ་ཨིན་ན་ག་དེ་སྦེ་སྨོ་ལགས། ནཱ་གི་སྐུ་ཡོན་གྱི་ཐད་ཁར་གསུང་གནང་བ་ཅིན། ད་ང་གིས་དཔེ་ཆ་འདི་ཏེ་ག་དེ་སྦེ་བལྟ་ཡི་ཟེར་ཞུ་བ་ཅིན་ཏེ་ངེ་གི་ཨ་ཞང་འདི་མར་འབྲུག་རྒྱལ་གཉིས་པའི་གི་ཕྱག་ཞུ་སྟེ་སྡོད་སྡོདཔ་ཨིན། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ར་ཏེ་མར་བྱག་ཏེ་འབྲུམ་ཟེར་ངེ་གི་ཨ་ཞང་འདི་གི་མིང་འདི་གཡུས་འདི་མར་གཙང་ཁ་ལས་ར་ཨིན། ཏེ་ཨིན་མི་ནང་ལས་ཏེ་ང་བཅས་ཕ་རྒྱུད་བུ་རྒྱུད་ཀྱི་དགའ་བའི་གི་ཏེ་ཁྱིམ་ནང་ལས་ར་ཨིན། ཏེ་ཨ་ཞང་འདི་འབྲུག་རྒྱལ་གཉིས་པ་གིས་མར་གྱི་བྱག་ཏེ་འབྲུམ་སྦེ་སྐད་བཏང་ཞིནམ་ལས་ཏེ་དེ་ལས་ཨ་ཞང་དང་མཉམ་གཅིག་སྡོད་མི་ག་ཡང་མིན་འདུག་ཟེར་ཨ་ཞང་གིས་བྱ་རོགས་བཟུམ་ཅིག་སྦེ་ང་ཆུང་ཀུའི་སྒང་ལས་གཡུས་ཁ་ལས་ཏེ་མར་ཨ་ཞང་དང་མཉམ་གཅིག་སྡོད་འབདཝ་ད་ཏེ་དེ་ལས་དཔེ་ཆ་འདི་འགོ་དང་པ་ཧེ་མ་ང་ག་ཡང་མི་ཤེས། ཏེ་ལུག་དང་ནོར་འཚོ་སྦེ་གཡུས་ཁ་ལུ་ཨ་ཞང་དང་ཨ་ནེ་མཉམ་གཅིག་ཨ་ནི་སྦེ་སྡོད་དེ་སྦེ་དེ་གི་བར་ན་ཨ་ཞང་གིས་ཁོ་དང་མཉམ་གཅིག་བྱ་རོགས་སྦེ་དགོ་པས་ཟེར་ཏེ་མར་འཁྱིད་སོང་ཞིནམ་ལས་ཏེ་ཨ་ཞང་མཉམ་གཅིག་དྲུང་ཡིག་སླ་ང་ཟེར་ཅིག་འདུག། ཏེ་ཨ་ནི་ནང་ལས་དང་པ་ར་ཀ་ཁ་ལྷབ། དེ་ལས་ཨ་ནི་ལས་རྡོ་རྗེ་གཅོད་སྦྱོར་ཀློག་རྐྱབ་ཙི་ཙི་རྐྱབ་སྦེ་སྦྱང་ཞིནམ་ལས་ཏེ་དེ་ལས་ཨ་ནི་ལས་ང་ར་ཡི་གུ་ཤ་ཡིག་མ་ཡིག་རེ་འབྲི་ཚུགསཔ་ཅིག་ཨ་ནི་ལས་ལྷབ་ལྷབ་ཨིན་ཟེར་ཞུ་ནི་ལགས། ད་ཁྱོད་ར་གིས་གསུངས་མི་མས། ད་ཆུང་ཀུའི་སྒང་ལས་ར་ཏེ་ང་བཅས་ར་ཞབས་ཁྲ་དང་དེ་ལས་མདའ་རྩེད་ལུ་གནམ་མེད་ས་མེད་སྤྲོ་བ་ཡོད་མི་མི་ངོམ་ཅིག་ཨིན་ཟེར། ད་ཞབས་ཁྲ་གི་ཐད་ཁར་ད་ག་དེ་སྦེ་འགོ་བཙུགས་ཡི་ལགས་ཐོན་ནི་འདི། ད་ཞབས་ཁྲ་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་ར་ཆུང་ཀུའི་སྒང་ལས་ར་ཞབས་ཁྲ་ལུ་དགའ་ནི་འདི་གིས་ཏེ་ང་ར་ཨ་ནི་སྦེ་རོགས་དང་མཉམ་གཅིག་ཞབས་ཁྲ་རྐྱབ། ཏེ་ནེམ་སྦེ་སྦེ་ང་ལུ་ལོགས་སུ་སྦེ་སློབ་དཔོན་བསྟེན་ཏེ་མ་ལྷབ། ཏེ་རོགས་དང་མཉམ་གཅིག་རྐྱབ་སྦེ་སྦྱང་བ་སྦེ་ཨ་ནི་སྡོད་པའི་བར་ན་ཏེ་དེ་ལས་དང་པ་ར་ཏེ་ཡར་ལྟོ་ཚང་འདི་བུམ་ཐང་དབང་ཆེན་ལུ་ལུ་ཀ་བྲག་དགོན་པ་ཟེར་ཡོད། མ་ཡུམ་པདྨ་བདེ་ཆེན་འདི་ཡར་བུམ་ཐང་ཀ་བྲག་དགོན་པ་ལུ་བཞུགསཔ་ད་ལུ་ཏེ་དེ་ལས་ང་ཨ་པའི་ཚབ་མ་སྦེ་ཕར་འབོད་སྦེ་འཛུལ་ནི་སྦེ་ཧེ་མ་ལས་ཨ་རྒས་ཀྱིས་གོང་འོག་ཞུ་སྦེ་ཨ་ནི་སྦེ་ཀྲིག་ཀྲི་འབད་ནི་ཏེ་ཕྱི་རུ་དབང་ཆེན་ལུ་སྡོད་སྡོད་པ་ར་ཡར་ལས་མར་འབོ་བར་འོང་སྟེ་བྱ་རོགས་ཅིག་ཡར་ཤོག་ཟེར་གསུངས་དེས་ཟེར། ཏེ་དེ་ལས་ཡར་འགྱོ་བའི་སྒང་ལས་འདི་གང་གློག་མེ་ཟེར་མི་ང་བཅས་གེསི་པ་ཏི་འདི་འདུག། གེསི་པ་ཏི་ནེམ་སྦེ་སྦེ་ཡར་བཞུགས་འདུག། ད་ཨ་ནི་འབདཝ་ད་ང་ཡར་སྒོ་ཁར་ལྷོདཔ་ཅིག་ཏེ་རྒྱལ་ཚབ་རྣམ་རྒྱལ་དབང་ཕྱུག་རྒྱ་སྒོ་བཞེས་ཏེ་མས། ཁོང་ར་སྡོམ་མཁྱེན་ཅིག་བཞེས་ཏེ་ཕར་སྒོ་ཁར་ད་བྱོན་པའི་ཤུལ་ལས་ཏེ་ཨ་ནི་གཙང་ཁ་འདྲེན་དགོ་ཟེར་མི་འདི་མ་ལྷོད་ག་ཟེར་ཨ་ནི་སྦེ་གསུངས་ཏེ་ཏེ་དེ་ལས་ཕྱག་ཞུ་མི་ཚུ་གིས་ལྷོད་ཅི་ཟེར་ཞུ་སྟེ་ཏེ་ཁོང་ནང་ལས་ཤོག་ཟེར་སླབ་ཟེར་གསུངས་སྦེ་ཏེ་ལོག་ཕར་ནང་ལས་བྱོན་ཅི། ཏེ་ནང་ལས་བྱོན་སྦེ་ཏེ་ང་ཕར་སྐུ་མདུན་བཅར་སྦེ་ཕྱག་དབང་བཅར་སྦེ་ཨ་ནི་འབདཝ་ད་ལུ་འདི་ནང་ལུ་ཨ་ཞེ་བདེ་སྐྱིད་གཡང་འཛོམས་བཞུགས་ནུག། ཏེ་དེ་ལས་ཨ་ཞེ་པདྨ་བཞུགས་ནུག། ཡུམ་པདྨ་བདེ་ཆེན་བཞུགས་ནུག། དེ་ལས་རྒྱལ་ཚབ་རྣམ་རྒྱལ་དབང་ཕྱུག་ཁོ་ར་བཞུགས་ནུག། ཏེ་ཨ་ནི་འབདཝ་ཅིག་ཧེ་མ་ལས་ར་ཁོ་ཡར་གོང་འོག་ཞུ་སྒང་ལས་ང་ཞབས་ཁྲ་དང་མདའ་ལུ་སྤྲོ་བ་ཡོད་ཟེར་ཨ་ནི་ཞུ་ད་འདུག། ཁྱོད་ཞབས་ཁྲ་ཤེས་ཟེར་སླབ་སྟེ་ཞབས་ཁྲ་རྐྱབ་ཟེར་ཕྲང་ཕྲང་ར་ང་ཡར་སྐུ་མདུན་བཅརཝ་ཅིག་ར་ཞབས་ཁྲ་ལེའུ་ཐོག་གསུམ་དེ་ཅིག་ཨ་ནི་རྐྱབ་པ་ཐལ་སོ་ཡི། ཏེ་ཞབས་ཁྲ་ལེའུ་ཐོག་གསུམ་དེ་ཅིག་རྐྱབ་པའི་ཤུལ་ལས་དེ་ལས་ཏེ་ཨ་ཞེ་བདེ་སྐྱིད་གཡང་འཛོམས་ཀྱི་ཕྱག་གཡོག་ང་བཅས་གཡུས་ཁ་ལས་ར་ཨིན་ནི་སྨིན་དྲུག་ཟེར་མི་ཅིག་ཡོད། བདེ་སྐྱིད་གཡང་འཛོམས་ཀྱི་བྱ་རོགས་འདི་ཤོག་ཟེར་སླབ་ཟེར་ཨ་ནི་སྦེ་གསུངས་ཏེ་ཏེ་ང་ལེའུ་ཐོག་གསུམ་རྐྱབ་སྦེ་དེ་ལས་ཁོ་ཨ་ཞེ་བདེ་སྐྱིད་ཀྱི་ཕྱག་གཡོག་ཏེ་སྨིན་དྲུག་ཟེར་མི་འདི་ཕར་སྐུ་མདུན་བཙུགས་སྦེ་ཁོ་ཡང་ལེའུ་ཐོག་གསུམ་དེ་རྐྱབ་སྦེ་དེ་གི་བར་ན་ར་ཏེ་དང་ཕུ་འབད་བ་ཅིན་ང་བཅས་ར་མཚོན་རྩ་གཟུགས་ཐེབས་ཟེར་ ཚོགས་མ་རནམ་ཅིག་གི་བར་ན་ལུ་ཨ་ནི་སྦེ་ང་བཅས་སོན་རྩ་དེ་ལུ་སྤྲོ་ཚིགས་སྦེ་ཨ་ནི་སྦེ་བཞེས་ནི་ཡོད་པ། གསོལ་ཇ་འདྲཝ་ག་ཅི་ཅིག་ཨ་ནི་བཤམས་སྟེ་འདྲཝ་ཨ་ནི་བཟོ་སྦེ་ཨ་ནེམ་ཅིག་དྲང་ནི་སྦེ་ཏེ་ད་ལྟོ་ཨ་ཙི་གོ་ཁ་འདུག་ཟེར་གསུངས་ཏེ། ཏེ་དེ་ལས་ཕར་སྐུ་མདུན་ལུ་ཨ་ནི་སོན་རྩ་བཟོ་ཐེབས་འདི་དྲང་ནེམ་སྦེ་ཚར་དོ་རུང་ཨ་ནི་བཞེས་ཚརཝ་ཅིག་ཤོག་ཟེར་གསུངས་ཏེ། དེ་ལས་ཆ་ར་གཉིས་གཅིག་ཁར་སྦེ་རྐྱབ་ཟེར་གསུངས་ཏེ། ད་ཨ་ནི་འབདཝ་ཅིག་ཕྲང་ཕྲང་ཏེ་ང་བཅས་གཉིས་ལུ་ཏེ་བཞི་ལྔ་ཅིག་ཏེ་སྐུ་མདུན་ལུ་བསྐུལ་བཏང་ཡང་རྐྱབ། དེ་ལས་གཅིག་ཁར་སྦེ་རྐྱབ་ཅི་ལགས། ཨ་ནི་རྐྱབ་སྦེ་འབདཝ་ཅིག་ཏེ་མཇུག་བསྡུཝ་ད་ཏེ་ང་ལུ་ཡུམ་གྱི་གསེར་གྱི་མཛུབ་དཀྱི་ཨ་ནི་ང་བཅས་ར་དར་ནག་འབད་བ་ཅིན་ཤི་གི་གསུམ་གྱི་ལྗིད་ཁ་འབད་མི་གི་གསེར་གྱི་མཛུབ་དཀྱི་ཅིག་གནང་སྟེ་ངེའི་གསོལ་རས་ཨིན་སྨ་རེ་ཟེར་གསུངས་ཏེ། ཏེ་རྒྱལ་ཚབ་ཀྱིས་གསུངས་ཏེ་ཨ་མ་གིས་མེན་མས་ངེ་གི་གསོལ་རས་གསུངས་ཏེ། ཨ་ཞེ་དེ་གིས་གསུངས་ཏེ་ཨ་ཅོ་གིས་མེན་མས་ངེ་གི་གསོལ་རས་ཨིན་ཟེར། ཨ་ཞེ་པདྨ་གསུངས་ཏེ་ཨ་ཅོ་གིས་མེན་མས་ངེ་གི་ཨིན་ཟེར་གསུངས་ཏེ་གནང་ནི་ཡུམ་གྱིས་གནང་སྟེ་ཏེ་ང་དེ་ཚེ་ཕྱི་རུ་ཨ་ནི་གསེར་གྱི་མཛུབ་དཀྱི་ཅིག་ཏེ་ཨ་ནི་སྦེ་ཐོབ་ཅི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཞབས་ཁྲ་འདི་འགོ་དང་པ་འགོ་བཙུགསཔ་ད་ར་ཏེ་སྐུ་འཁོར་འདི་ཚུ་གིས་སྐུ་མདུན་ལུ་ཏེ་ད་ཞབས་ཁྲ་རྐྱབ་དེ་ལས་ཏེ་ད་གསོལ་རས་ཡང་ཞུ་ཡི་གི་ཏེ་གནམ་མེད་ས་མེད་ཏེ་ཚོགས་བསགས་པའི་གི་ཏེ་སྐལ་བ་དང་ལྡན་པའི་མི་ངོམ་ཅིག་ར་ཨིན་མས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཨིན་སྨོ་ཟེར་མནོཝ་མས་ལགས། ད་རེས་ནངས་པ་ཡང་ཏེ་ནཱ་གི་མིང་འདི་ཏེ་ཡོངས་གྲགས་ཐོན་ཏེ་གིས་སྦེ་ཡོད། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་ཧང་སྟོང་སྦེ་ཡར་སྐུ་མདུན་ལུ་རྐྱབ་དགོ་པའི་བཀའ་གནངམ་ད་ལུ་ད་ཞབས་ཁྲ་འགོ་དང་པ་ར་ག་ཅི་རྐྱབ་ཅི་ག་ད་ལྟོ་ཅིག་རེ་ཅིག་འདུག་ག་ལགས། ད་ཞབས་ཁྲ་འདི་ང་བཅས་ར་གི་ཨ་ནི་ཏེ་ཕོ་ལྷ་དགོན་པ་མེ་ཆ་དགོན་པ་ཆགས་ཟེར་ཏེ་གཞུང་གྲྭ་བཟུམ་སྦེ་བརྩིཝ་མས། ཏེ་ད་རེས་ནངས་པ་སྦེ་འབོད་སྒྲ་བཟུམ་ཅིག་བརྩིཝ་མས། ཏེ་ཕྲང་ཕྲང་ང་བཅས་ཨ་ནི་ཕོ་ལྷ་དགོན་པ་མེ་ཆ་ཟེར་མི་འདི་ཞི་འཇམ་ཏོག་ཏོ་སྦེ་འབད་ནི་འདི་གིས་ཨ་ནི་རྐྱབ་ཅི་ཟེར་ཞུ་ནི། ཏེ་གཞན་ཚུ་འདི་ད་ཏེ་ག་ཅི་རྐྱབ་ཅི་ག་དཔྱེ་ར་མི་འདུག། དང་པ་ར་ཨ་ནི་ཕོ་ལྷ་དགོན་པ་མེ་ཆ་དགོན་པ་ཆགས་ཟེར་མི་འདི་རྐྱབ་ཅི་ཟེར་ཞུ་ནི། ཏེ་ད་འཕྲོ་མཐུད་དེ་སྦེ་འདི་གི་ནངས་པ་དོ་རུང་དབང་ཆེན་ལུ་ཏེ་ད་ཨ་ཇོ་ཆོས་ཀྱི་བཞུགས་ནུག། དེ་ལས་ཕར་ལྷུན་རྩེ་གི་དྲག་ཤོས་ལྷུན་རྩེ་སྦེ་བཞུགས་ནུག། ཏེ་ཕྲང་ཕྲང་ར་ང་བཅས་ལྷོདཔ་ཅིག་རྒྱལ་ཚབ་ཀྱིས་ཨ་ཞེ་ལུ་ཞུ་ཞུ་ནི་མས། ངེའི་བྱ་རོགས་ཞབས་ཁྲ་རྐྱབ་མི་ཅིག་ཡོད་ཟེར། དང་ཕྱི་རུ་ཡར་ཞབས་ཁྲ་རྐྱབ་ཅི་ཟེར་ཞུ་ཞུ་ནི་མས། ཕྲང་ཕྲང་ཤོག་ཟེར་གསུངས་དོ་ལོ། ཏེ་ཕར་སྐུ་མདུན་ཨ་ཇོ་ཆོས་ཀྱི་ཕྱག་དབང་རྐྱབ་འབདཝ་ཅིག་ཞབས་ཁྲ་རྐྱབ་གསུངས་ཏེ་ཏེ་ཨ་ནཱ་ལས་ང་བཅས་ཞབས་ཁྲ་རྐྱབ་སྦེ་ཏེ་འདི་སྒང་ཨ་ཞེ་འདི་ཚུ་དང་ཡར་དགོངསམ་ཁྲེལ་རོགས་ཞབས་ཁྲ་དང་ཨ་ནི་ཚུ་ལུ་གནམ་མེད་ས་མེད་ཀྱི་ཐུགས་ཀྱི་སྤྲོ་བ་འདུག། ཏེ་ང་བཅས་ར་གཞོནམ་སྦེ་འབད་ནི་འདི་གིས་ཏེ་རྐྱབ་ནི་ལུ་གནམ་མེད་ས་མེད་ཀྱི་ཏེ་འགོ་དང་པ་ཚར་ཅིག་འབདཝ་ད་ཏེ་ཨ་ཙི་ཅིག་འདྲོག་ཡང་འདྲོགཔ་མས། སྐད་ཏེ་དག་སུ་ཅིག་སྦེ་འབདཝ་མས། ཏེ་དེ་ལས་ཡུདཔ་ཅིག་ལས་སྦྱང་བ་ཐོབ་སྦེ་ཏེ་དེ་ལས་ངོ་ཡང་མེད་ཟེར་རང་གིས་ཤེས་ཤེས་མཐོང་མཐོང་ཏེ་རང་གི་སྐད་ཡོད་མི་འདི་ཏེ་ལེགས་ཤོམ་སྦེ་ར་འཐེན་ཚུགས་པས། ཏེ་ང་འབུལ་འབདཝ་ད་ལུ་ཕྲང་ཕྲང་ར་ང་ཞབས་ཁྲ་རྐྱབ་སྟེ་སྦེ་འབུལ་ཨ་ནི་སྦེ་འཛུལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཉན་གསན་མི་ཚུ་སྤྲོ་བ་འབྱུང་ནི་གི་དོན་ལུ་ཞབས་ཁྲ་ཅིག་འཐེན་གནང་བ་ཅིན་ལགས། ལགས་སོ། ཏེ་དང་པ་ང་གིས་ཨ་ནི་གངས་ལ་འགྲིམ་པའི་སེང་ཆེན་དཀར་མོ་ཁྱོད་ཟེར་མི་འདི་ང་བཅས་གདོང་ཕུ་གི་གདངས་ནང་སྦེ་འཐེན་ཕུལ་གེ། ཏེ་མ་པ་ད་འཐེན་མ་ཚུགས་དོ་རུང་འབད་རུང་ཏེ་ད་སྤྲོ་བ་གི་ལས་རིམ་ཨིན་པས། ཏེ་ང་གིས་ཚར་ཅིག་འཐེན་ཏེ་ཕུལ་གེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། གངས་ལ་འགྲིམ་པའི་སེང་ཆེན་ཡ་ལ་དཀར་མོ་ཁྱོད་ལ་གངས་རི་དཀར་པོ་ང་ལུ་ཡ་ལ་མ་ཆགས། ཤེས་ལ་གངས་རི་དཀར་པོ་ང་ལུ་ཡ་ལ་མ་ཆགས་ཤིང་། ང་ལས་ལྷག་པའི་གངས་དཀར་ཡ་ལ་ཏི་སེ་ཡོད་ལ་གངས་རི་ང་ནི་ཉི་མའི་ཡ་ལ་བཞུགས་ནི་འདུག་ལ་གངས་རི་ང་ནི་ཉི་མའི་ཡ་ལ་བཞུགས་ནི་འདུག། ང་བཅས་གདོང་ཕུ་གི་གདངས་འདི་ཨ་ནི་སྦེ་འཐེན་མི་ལགས། ཏེ་ག་དེ་སྦེ་ད་རེས་ནངས་པ་གི་སོ་སོ་ཅིག་འདུག་ག་ལགས། འགྱུར་བཅོས། ད་རེས་ནངས་པ་གི་ཨ་ནི་སོ་སོ་སྦེ་འཐེན་ནི་འདུག་པ། དུམ་དུམ་སྦེ། ཏེ་གདོང་ཕུ་གི་འདི་འབད་བ་ཅིན་ད་ཚིག་འདི་རྫོགསཔ་སྦེ་འབད་བ་ཅིན་ཨ་ཙི་ལེ་ཤ་དགོ་ནི་མས། ཏེ་ཚིག་འདི་མ་ལས་མར་མཇུག་མཐའ་མཇུག་ལྷོདཔ་ད་ཨ་ཙི་ནགས་ཚལ་ཕྱོགས་ལུ་བྱོན་པའི་གི་སྐོར་ལས་ཅིག་ཨིན་མས་པ། ཏེ་མ་པ་ཨ་ནི་གི་གདོང་ཕུ་གདངས་སྣ་ཚོགས་ཅིག་སྦེ་ཨ་ནི་སྦེ་འཐེནམ་མས། ཏེ་ད་ལྟོ་ང་ཧང་སྟོང་པ་སྦེ་གནམ་མེད་ས་མེད་འཐེན་མི་ཚུགས་པས། ཏེ་འཐེན་མ་ཚུགས་མི་འདི་ལུ་སྙན་གསན་མི་ཚུ་དགོངསམ་མ་ཁྲེལ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དགུང་ལོ་འདི་ད་གི་15་དེ་ཅིག་བཞེས་ཏེ་སྦེ་ཞུ་རུང་ར་གསུང་སྐད་ལུ་ཏེ་འགྱུར་བ་མེདཔ་བཟུམ་སྦེ། ད་ལྟོ་འདི་གསུང་སྐད་འདི་དེ་སྦེ་ར་ཏེ་མ་འགྱུར་བ་འདུག་ཟེར་མནོཝ་མས་ལགས། ད་འཕྲོ་མཐུད་དེ་ར་དྲི་བ་ཞུ་བ་ཅིན་ད་ཁྱོད་ར་གིས་ད་ལྟོ་ཚུན་ཚོད་ཀྱི་རིང་ལུ་ཞབས་ཁྲ་བསྡོམས་ཀྱིས་ག་དེ་ཅིག་གི་རྩིས་འཐེན་འཐེན་འོང་ལགས། ད་ང་བཅས་རྒྱང་བསྒྲགས་ནང་ལས་ཕར་ལེ་ཤ་ཅིག་ར་བཀོད་ཚུགས་ཏེ་གི་སྦེ་འདུག། ད་འདི་ཚུ་ཡང་ཅིན་ཁྱོད་ར་གིས་སྦེ་ར་བརྩམས་བརྩམས་མི་ཞབས་ཁྲ་རེ་ཡང་ཡོད་ག། ཡང་ཅིན་གཞན་མི་གིས་བརྩམས་ཏེ་ཡོད་མི་ཚུ་འཐེན་ཏེ་གི་སྦེ་ཡོད་ག། ག་དེ་སྦེ་ལགས། ད་ཞབས་ཁྲ་འདི་མ་པ་བརྩམས་ནི་འདི་ང་ར་གིས་ཨ་ནི་འབོད་སྒྲ་ཏེ་ལེའུ་ཐེངས་12་ཚུ་དེ་ཅིག་བརྩམས་ཏེ་སྦེ་ཨ་ནི་སྦེ་ཡོད། ཏེ་ལ་ལུ་ང་བཅས་འབྲེལ་ལམ་གྱི་སྐོར་ལས་ལ་ལུ་ང་བཅས་ར་གི་རྒྱལཔོ་དང་བཙུནམོ་སྐྱབས་རྗེ་ཨ་ནི་ཚུ་གི་ཏེ་སྟོད་ལུང་བཟུམ་ཅིག་སྦེ་ཨ་ནི་སྦེ་བརྩམས་སྦེ་ཨ་ནི་སྦེ་ཡོད། ཏེ་གཙོ་བོ་ར་ང་བཅས་འཐེན་པའི་སྒང་ལུ་ཏེ་ང་བཅས་ར་ཞབས་ཁྲ་གཞུང་སྒྲ་འབོད་སྒྲ་ཟེར་རུང་དང་ཕུ་ལས་ར་ཏེ་ང་བཅས་ར་ཕམ་ཚུ་གི་སྐྱབས་སྲོལ་ཡོད་པའི་གི་ཏེ་ཞབས་ཁྲ་ལེ་ཤ་འདུག། ཏེ་ཨ་ནི་ཚུ་ང་ར་གིས་རོགས་དང་མཉམ་གཅིག་སྦྱང་སྦེ་རོགས་དང་མཉམ་གཅིག་རྐྱབ། ཨ་ནི་སྦེ་ཏེ་ར་ཏེ་མ་པ་ལོགས་སུ་སྦེ་ང་སློབ་དཔོན་བསྟེན་ཏེ་ཏེ་མ་ལྷབ་ཟེར་ཞུ་ནི། ཏེ་རོགས་དང་ང་ར་སྤྲོ་བ་ཡོད་ནི་འདི་གིས་གཅིག་ཁར་རྐྱབ་པའི་སྒང་ལས་ཚིག་འདི་ཚུ་ཤེས་འགྱོཝ་མས། ཨ་ནི་སྦེ་ར་ཏེ་ང་བཅས་ར་ཞབས་ཁྲ་གཞུང་སྒྲ་ལས་འབད་བ་ཅིན་ནམ་མཁའ་སྤྲིན་གྱི་སྡོང་པོ་ལོ། གསེར་གྱི་བླ་སྲོག་རྒྱལ་མཚན་ལོ། ཆོས་ཀྱི་རྩ་བ་མི་བཙུགས་ལོ། ལུང་པའི་བཀྲ་ཤིས་གཡང་ཆགས་ལོ། ང་བཅས་ར་གི་གཞུང་སྒྲ་མ་འདྲཝ་མ་འདྲཝ་ཏེ་ད་ཨ་ནི་སྦེ་སླབ་པ་ཅིན་ནི་གོངམ་མེདཔ་བཟུམ་སྦེ་མཐོངམ་མས། ཏེ་ད་ང་བཅས་ཀི་ཏབ་ནང་ལྟ་ད་ཨ་ནི་སྦེ་ནེམ་འབད་བ་གཞུང་སྒྲ་ཏེ་ཡོདཔ་ཅིག་ཚིག་60་ལྷགཔ་ཅིག་ཨ་ནི་ཐོནམ་མས་ལགས། དོ་རུང་ཨ་ནི་ཞབས་ཁྲ་ཏེ་ད་མང་ཤོས་ཅིག་གིས་གཞུང་སྒྲ་འབོད་སྒྲ་ཟེར་སླབ་སྟེ་དང་ཕུ་ལས་ར་གཞུང་སྒྲ་འབོད་སྒྲ་ཟེར་སླབ་འདྲས་མནོཝ་མས། ཏེ་ཨ་ནི་སྦེ་མེན་ཟེར་ཞུ་ནི། དང་ཕུ་འབད་བ་ཅིན་ཞབས་ཁྲ་གདངས་རིམ་ཅིག་རྐྱབ་ཟེར་བ་ཅིན་ད་རེས་ནངས་པ་འབད་བ་ཅིན་གཞུང་སྒྲ་འདི་ཨིན་ཟེར། ཏེ་གོ་གོམ་སྦེ་རྐྱབ་གོ་གོམ་སྦེ་རྐྱབ་ཟེར་བ་ཅིན་འབོད་སྒྲ་འདི་ཨིན། ད་ཨ་ནི་སྐབས་ཅིག་ལས་ང་བཅས་ར་གི་འབྲུག་རྒྱལ་གསུམ་པ་གིས་ཏེ་ང་བཅས་ར་ཕར་ཕྱོགས་པ་ཚུ་ལུ་ལམ་སྲོལ་གྱི་ཁོ་ར་གི་ཐུགས་ཀྱི་སྤྲོ་བ་དང་དེ་ལས་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་སྟེ་མགྱོནམ་རེ་ལེ་ཤ་འོང་འབདཝ་ད་ཨ་ནི་ཚུ་ལུ་ཏེ་ང་བཅས་ར་གི་སྤྲོ་བ་སྟོན་བཅུག་ནི་གི་དོན་ལས་ཞབས་ཁྲ་གི་སྡེ་ཚན་ཅིག་གསར་བཙུགས་གནང་། ད་ཨ་ནི་སྦེ་འབད་ཞིནམ་ལས་ཨ་ནཱ་ལས་ཚུར་ང་བཅས་ཞབས་ཁྲ་གདངས་རིམ་འདི་ལུ་གཞུང་སྒྲ་ཟེར་བཏགས། ཏེ་དེ་ལས་གོ་གོམ་འདི་ལུ་འབོད་སྒྲ་ཟེར་བཏགས་སྦེ་དར་ཁྱབ་ཨ་ནཱ་ལས་འགྱོ་ཅི་ཞུ་ནི། ཨ་ནི་སྐབས་ལུ་ང་བཅས་སྔོན་ཆད་སྒྲ་མི་པི་ཝང་གླིངམ་ཨ་ནི་ཚུ་མ་གཏོགས་ཅིག་པོ་ཏེ་གཞན་གནམ་མེད་ས་མེད་ཞབས་ཁྲ་མཉམ་གཅིག་ཚུན་ཚོད་ཀྱི་སྙན་ཆ་གཞན་མིན་འདུག། ཤུལ་མ་ཏེ་ཡར་བོད་ལས་མར་གཞས་མི་ཟེར་མི་ཅིག་ལྷོད་འབད་ཞིནམ་ལས་ཁོ་ར་ཡར་ལས་མར་དབྱངས་ཅན་ཅིག་འབག་ནི་འདུག། ད་ཨ་ནི་དབྱངས་ཅན་འདི་རྡོ་རིང་མི་ཕམ་ཨ་ནི་ཁོ་གནམ་མེད་ས་མེད་མཁས་མཆོག་ཅིག་ཨིན་པས། ད་ཨ་ནི་རྡོ་རིང་མི་ཕམ་ནང་སྦེ་ཏེ་ཁོང་ལྷབ། ཏེ་དེ་ལས་ཨ་ནི་ལས་ང་བཅས་དབྱངས་ཅན་འགོ་བཙུགས་སྦེ་ཏེ་ང་བཅས་ཞབས་ཁྲ་འདི་རུང་འབྲུག་རྒྱལ་གསུམ་པའི་སྐབས་ལས་ཡོད་ནི་འདི་དང་ཕུ་ལས་རྐྱབ་སྲོལ་འདུག། ང་བཅས་ཀྱི་དང་པའི་སྐབས་ལུ་ར་ཏེ་ང་བཅས་ལུང་ཕྱོགས་སོ་སོ་གི་ནང་ལས་ཕར་ཚེས་བཅུ་རེ་ལོ་ག་ཅི་ལོ་ཟེར་འབདཝ་ད་ལུ་ཏེ་ག་ར་རུང་ཞབས་ཁྲ་རྐྱབ། ཏེ་ང་བཅས་དགའ་སྤྲོ་ཟེར་བའི་སྒང་ལས་ཞབས་ཁྲ་ཅིག་མེད་པ་ཅིན་མ་པ་ར་དགའ་སྤྲོ་མིན་འདུག། ཏེ་དགའ་སྟོན་ཅིག་ཡོད་ཟེར་བའི་སྒང་ལས་ཞབས་ཁྲ་ཅིག་མ་པ་ར་འོང་ར་འོང་དགོ་པས། ཨ་ནི་འབད་ནི་འདི་གིས་ཡོད་ནི་རུང་ཧེ་མ་ལས་ར་འདུག། ཡོད་དེ་འབད་རུང་ང་བཅས་ར་ལམ་སྲོལ་འདི་ཉམས་མ་བཅུག་པར་ཨ་ནི་སྦེ་བཞག་མི་འདི་འབྲུག་རྒྱལ་གསུམ་པ་གི་སྐུ་དྲིན་འདྲེས་མ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་འབོད་སྒྲ་དང་གཞུང་སྒྲ་ཟེར་མི་འདི་ནམ་ལས་ཏེ་འགྱུར་བྱུང་ག། ཧེ་མ་འབད་བ་ཅིན་ད་ཞབས་ཁྲ་འདི་ཚུ་ལུ་ག་དེ་སྦེ་སླབ་ནི་ཡོད་ག། འདི་ཚུ་གི་སྐོར་ལས་ཁྱབ་ཁོངས་དང་བཅསཔ་སྦེ་ང་བཅས་མི་མང་གིས་མཁྱེན་དགོ་པའི་ཁག་ཆེ། ཏེ་གསལ་རི་རི་སྦེ་གསུངས་གནང་མི་མས་ལགས། ད་ནཱ་གི་ཞབས་ཁྲ་འཐེན་ནི་རྐྱངམ་ཅིག་མེན་པར་ཞིན་ན་ད་ལེའུ་འཁྲབ་ནི་རྣམ་འགྱུར་སྟོན་ནི་འདི་ཚུ་ནང་ལུ་ད་ག་དེ་སྦེ་ར་ཡོད་ལགས་སྤྲོ་བ། ཏེ་ད་རེས་ནངས་པ་ཡང་ག་དེ་སྦེ་ར་རྐྱབ་དོ་ག་ཟེར་ལགས། ད་མ་པ་ང་བཅས་དང་ཕུ་གི་རྐྱབ་ད་ལེའུ་ཡང་གནམ་མེད་ས་མེད་སོང་ནི་ཟེར་བ་མིན་འདུག། ལེའུ་གཉིས་དེ་ཅིག་སྦེ་གཉིས། གསུམ་དེ་ཅིག་སྦེ་གསུམ། ཞབས་ཁྲ་ཚིག་དང་ཧྲིལ་ཧྲིལ་ཨ་ནི་རྐྱབ་མས། ད་ད་རེས་ནངས་པ་འདི་གནམ་མེད་ས་མེད་འགྱུར་བཅོས་རུང་མི་རིག་པ་ཅན་ཏེ་ད་དཔེ་ཕར་དང་ཚུར་ལྟ་ནེམ་སྦེ་ཏེ་ཨ་ནི་འབད་བ་ཅིན་ཨ་ནི་བྱ་བས་ཟེར། ལ་ལུ་གིས་ཨ་ནི་འབད་བ་ཅིན་ཨ་ནི་བྱ་བས། ཁྱོད་ཨ་ནི་སྦེ་བཟོ་དགོ་པས། ཨ་ནི་འབད་དགོ་པས་ཟེར་མི་རང་རང་སོ་སོའི་རིག་པ་ལས་བརྟེན་ཏེ་གིས་སྦེ་ཞབས་ཁྲ་ལེའུ་གཅིག་གི་ནང་ལུ་ལེའུ་ཡང་མ་འདྲཝ་ལེ་ཤ་སྦེ་ཨ་ནི་བཙུགས་ཏེ་རྐྱབ་ནི་འདུག། ཏེ་ཧེ་མ་འབད་བ་ཅིན་ནི་ལེའུ་གཉིས་སྦེ་གཉིས་གསུམ་སྦེ་གསུམ་ཨ་ནི་ཅིག་ལས་བརྒལ་ཏེ་བཟོ་སྟེ་རྐྱབ་ནི་མེད། ད་རེས་ནངས་པ་འདི་ད་གནམ་མེད་ས་མེད་རྒྱལ་ཁབ་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ཏེ་ཞབས་ཁྲ་མ་འདྲཝ་སྦེ་མིག་ཏོ་ཁ་ལུ་ཏེ་ད་གནམ་མེད་ས་མེད་འཇའ་ཆི་ཆི་སྦེ་ཨ་ནི་སྦེ་མཐོངམ་མས་ཟེར་ཞུ་ནི་ལགས། ད་ག་དེ་སྦེ་ད་རེས་ནངས་པ་རྐྱབ་ནི་ཡོད་ག་ལགས། ནཱ་གི་ཞབས་ཁྲ་ད་དགུང་ལོ་འབད་བ་ཅིན་85་དེ་ཅིག་ལང་སོང་ནུག། ད་ལྟོ་ཡང་རྐྱབ་ཚུགས་པས་ག་ལགས། ནེ་མི་ལྟ་བུ་ཏེ་མ་པ་རོགས་དང་མཉམ་གཅིག་ཨ་ཙི་རེ་ཏེ་ད་ལྟ་བུ་ལ་རྐྱབ་པ་ཅིན་ནི་འབད་མི་ཚུགས་འོང་། ཏེ་ཨ་ཙི་རེ་ད་རྐྱབ་ད་མ་པ་ར་རོགས་ཀ་རི་ཕོགཔ་ཅིན་ཏེ་ད་འཆམ་ཟེར་རྐྱབ་དགོ་པས། ཏེ་ད་འཆམ་འདི་གཙང་ད་ཏེ་འདི་རྐྱབ་ནི་མིན་འདུག། ལེའུ་བསྒྱུར་ཏེ་རྐྱབ་དགོ་པས། ཏེ་ད་འཆམ་ཡང་དང་འཐེན་ཏེ་ར་རྐྱབ་དོ། ཞབས་ཁྲ་འདི་ཚུ་རོགས་དང་མཉམ་གཅིག་ཏེ་ཨ་ཙི་རེ་ཨ་ནེ་སྦེ་རྐྱབ། ཏེ་ཏེ་སྐབས་རང་གིས་རྐྱབ་ཟེར་རོགས་ཀྱིས་ཏེ་ཧེ་མ་ང་བཅས་ཞབས་ཁྲ་འཐེན་སྡོད་མི་ཅིག་འབད་ནི་འདི་གིས་ང་བཅས་ཏེ་འབད་ཚུགས་རུང་མ་ཚུགས་རུང་ཝའི་ད་ ཏེ་ཁྱོད་ཀྱིས་ཞབས་ཁྲ་ཅིག་རྐྱབ་དགོ་པས་རྐྱབ་ཟེར་འབད་བ་ལས་ཏེ་རང་ལུ་ཕར་ལས་ཚུར་ཨ་ནི་གསུང་ཐོན་འོངམ་ད་འདི་ང་མི་ཤེས་ཟེར་འབད་བ་མི་བཏུབ་པས། ཏེ་རྐྱབ་ར་རྐྱབ་དགོ་པས། ཨ་ནི་འབད་དེ་ད་ལྟོ་བར་ན་ཏེ་ཨ་ཙི་རེ་ལེའུ་མཇུག་འདི་ཡང་རྐྱབ་དོ། ཏེ་མདའ་རྐྱབ་ས་འདི་ཏེ་མ་པ་ལས་མདའ་འཆམ་འདི་སྐད་འཐེན་ལེའུ་མཇུག་འདི་ར་རྐྱབ་དོ་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་གི་ལས་རིམ་ནང་ལུ་དྲི་བ་མཇུག་ཅིག་ར་འདི་ཞུ་གེ་སྦེ། ད་ཁྱོད་ར་ཞབས་ཁྲ་ནང་ལུ་སྤྲོ་བ་ཡོད་མི་མི་ངོམ་ཅིག་ཨིན་མས། ཨ་ནི་འབདཝ་ད་ལུ་ཞབས་ཁྲ་དང་གཅིག་ཁར་ང་བཅས་ར་སྙན་ཆ་འདི་ཚུ་ཡང་ཏེ་ད་ཁག་ཆེ་སྨོ་ལགས། ཏེ་ཞབས་ཁྲ་ལྷན་ནི་གི་དོན་ལུ་ལྷན་ཐབས་བཟུམ་ཅིག་སྦེ་ཏེ་སྙན་ཆ་ཡང་མ་པ་ལས་དགོ་པས། ཁྱོད་རའི་ཁ་ཐུག་ལས་ང་བཅས་ར་རང་ལུགས་ཀྱི་སྙན་ཆ་འདི་ཚུ་དཀྲོལ་ནི་ནང་ལུ་ག་དེ་སྦེ་ལགས་རིག་རྩལ་ཅིག་ཏེ་སྙན་ཆ་གི་རིགས་སྟབས་ལེགས་འབད་བ་ཅིན་ག་ཅི་ར་མཁྱེན་ག་ལགས། ད་སྙན་ཆ་འདི་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་སྙན་ཆ་ཟེར་རུང་ཏེ་སྒྲ་མི་ཕིང་བ་གླིངམ་ཨ་ནི་ཚུ་ཨིན་པས། ཏེ་དེ་འབདཝ་ད་ང་ར་སྒྲ་མི་ཅིག་ཕྱེད་དང་ཀོ་ད་ཅིག་ཤེས། ཏེ་སྒྲ་མི་འདི་ཡང་དོ་རེ་མི་ཕ་ནང་ཡང་མ་ལྷབ་ང་ར། ཏེ་རོགས་མང་ཤོས་འདི་ད་བི་ཊ་འབདཝ་ད་དོ་རེ་མི་ཕ་ནང་སྦེ་ལྷབ། ད་རེས་ནངས་པ་རོགས་ཕྱི་པ་ཚུ་གཞུང་གི་ཞབས་ཁྲ་རྐྱབ་ས་འབད་བ་ཅིན་དོ་རེ་མི་ཕ་ནང་ལས་སྦེ་ར་ལྷབ་དགོ་པས། ལགས། ཏེ་ང་བཅས་ནེ་སྦེ་ར་རང་གིས་འཐེན་རྐྱབ་ད་མ་བཏུབ་སྟེ་དོ་རུང་ལོག་ནེ་སྦེ་དེ་ར་ཏེ་རང་གི་སྙིང་རུས་བསྐྱེད་དེ་ར་ལྷབ་སྦེ་ད་རེས་ཚུན་ཚོད་ར་ཨ་ནེ་སྦེ་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཁྱོད་ར་གིས་ཞབས་ཁྲ་ལེ་ཤ་ཅིག་ར་བརྩམས་ཏེ་ཡོད་པས་གསུངས་མི་མས། ད་ཁྱོད་ར་གིས་སྦེ་བརྩམས་འཐེན་ཏེ་ཡོད་པའི་གི་ཞབས་ཁྲ་ཅིག་ལས་རིམ་ང་བཅས་ཁག་གཉིས་འབདཝ་ད་ལུ་དང་པམ་འདི་ཞབས་ཁྲ་འདི་གིས་སྦེ་མཇུག་བསྡུ་ནི་ལགས། ད་ཞབས་ཁྲ་ག་སྦེ་དེ་སྦེ་ཞུ་རུང་ནཱ་གིས་བརྩམས་ཏེ་ཡོད་མི་ཅིག་འབད་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་ར་གིས་ཨ་ནི་ང་བཅས་ར་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་གྱི་ཞབས་ཁྲ་བཟུམ་ཅིག་སྦེ་མངའ་བདག་རིན་པོ་ཆེ་གི་བསྟོད་པ་བཟུམ་ཅིག་སྦེ་བརྩམས་ཏེ་སྦེ་ནེམ་ཅིག་ཨ་ནི་ཅིག་ང་ཕྲིམ་ཕུལ་གེ་ཟེར་ཞུ་ནི་ལགས། ལགས། དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ། བཀྲ་ཤིས་ཕྱོགས་དང་ཕྱོགས་སུ་རྒྱལ་ཏེ། རྒྱལ་ལོ་རྒྱལ་ལོ་ལྷ་རྒྱལ་ལོ། ཕྱོགས་ལས་རྣམ་པར་ལྷ་རྒྱལ་ལོ། ཆོས་སྲིད་ལྡན་པའི་འབྲུག་གི་ཡུལ་འདི། ལོངས་སྤྱོད་ནོར་དང་གཏེར་གྱིས་ཕྱུག་སྟེ། མི་དམངས་སྐུ་བསོད་གོང་དང་མཉམ་པའི། སྙན་གྲགས་ཕྱོགས་དང་ཕྱོགས་སུ་ཁྱབ་སོང་། དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ། བཀྲ་ཤིས་ཕྱོགས་དང་ཕྱོགས་སུ་རྒྱལ་ཏེ། རྒྱལ་ལོ་རྒྱལ་ལོ་ལྷ་རྒྱལ་ལོ། ཕྱོགས་ལས་རྣམ་པར་ལྷ་རྒྱལ་ལོ། ལགས་སོ། བཀའ་དྲིན་ཆེ་ལགས། ཏེ་ཞབས་ཁྲ་འདི་ཡང་ཏེ་ད་ང་བཅས་ར་རྒྱལ་ཁབ་ལུ་བསྟོད་པའི་ཞབས་ཁྲ་ཅིག་ཨིན་མས། ཏེ་ཚིག་འདི་ཚུ་ག་ནི་བ་ཧེམ་སྦེ་བརྩམས་གནང་ནུག་ལགས། ལགས་ད་ད་ལྟོ་གི་ལས་རིམ་ཞུ་ནི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། དོ་རུང་ར་ལྟ་མ་ང་བཅས་ཀྱི་ལས་རིམ་འདི་དེ་ལས་སྦེ་འདྲེན་དགོ་ད་ཅིག་ཁར་ཁོ་ར་གི་སྤྲོ་བ་ཅིག་འདི་ཆུང་ཀུ་སྒང་ལས་ར་ཏེ་མདའ་རྩེད་ནང་ལུ་ཡོད་ནི་འདི་གིས་ང་བཅས་འབྲུག་རྒྱལ་ཁབ་ཀྱི་རྩེདམོ་འདི་མདའ་རྩེད་ཨིན་ལགས། ཨ་ནི་འབདཝ་ད་ལུ་ཏེ་རྩེདམོ་རྩེད་ནི་ནང་ལུ་འགྱུར་བ་ག་དེ་སྦེ་འདུག་ག། དེ་ལས་མདའ་འཆམ་འདི་ཚུ་ཧེ་མ་ག་དེ་སྦེ་རྐྱབ་ནི་ཡོད་ག། ད་རེས་ནངས་པ་ག་དེ་སྦེ་རྐྱབ་ནི་འདུག་ག། འདི་ཚུ་གི་སྐོར་ལས་སྤྲོ་བ་ཆེ་ཏོག་ཏོ་སྦེ་ར་དྲིས་ལན་དང་དེ་ལས་ལས་རིམ་གྱི་བར་ན་ལུ་ཕར་ཉན་གསན་མི་ཚུ་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་ཚུ་ཕུལ་འོང་ཟེར་ཞུ་ནི། ད་ལྟོ་གི་དོན་ལུ་ཏེ་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱང་བསྒྲགས་སྤྲོ་བ་གི་ལས་རིམ། ལས་རིམ་འདི་ཨ་རྟག་ར་རེས་གཟའ་ཕུརཔ་ཕྱི་རུ་ཆུ་ཚོད་5དང་འབྲུག་གི་གནས་ཚུལ་དང་ཁྱབ་བསྒྲགས་ཀྱི་ཤུལ་ལས་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་རྒྱལམོ་ཚུ་ཡང་སྤྲོ་བ་ཆེ་ཏོག་ཏོ་དང་ལྕོགས་གྲུབ་ཅན་ཙང་ཙ་བཞུགས་དོ་ཡོདཔ་ལས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་འགུལ་འཕྲིན་ཨང་33235132དང་326862དང་326864། དེ་ལས་7719342དང་7719343གྱི་ཐོག་ལས་འབྲེལ་བ་འཐབ་གནང་། ཏེ་ལས་རིམ་འདི་གི་བསྐྱར་ཞུ་འདི་གཟའ་ཟླཝ་ཉིན་མ་ཆུ་ཚོད་3དང་ཕྱེད་དང་བཞི་ལུ་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་གནང་། ད་ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་ནང་ལུ་ཏེ་ང་བཅས་རའི་རྒྱལ་ཁབ་ནང་ལུ་གཞུང་སྒྲ་དང་བོད་སྒྲ་གི་ཏེ་གླུ་གཞས་འཐེན་ནི་ལུ་གནམ་མེད་ས་མེད་ད་ཁྱད་ཆོས་དང་མིང་གཏམ་ཡོད་མི་ སློབ་དཔོན་འདྲེན་སྒོ་དང་གཅིག་ཁར་ལུ་ཏེ་ཐུགས་སྤྲོ་བའི་ལས་རིམ་དང་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་ལེའུ་དང་པ་འདི་གསན་ཚར་ཡི་ལགས། ད་ལེའུ་གཉིས་པ་འདི་ཏེ་དུས་ཡུན་རིངམོ་ཅིག་གི་རྒྱབ་ཁ་ལུ་ཕུལ་འོང་། ཏེ་ད་ལྟོ་ཚར་གཅིག་ཐུགས་སྤྲོ་བའི་གི་གླུ་གཞས་ཏེ་སློབ་དཔོན་འདྲེན་སྒོ་གིས་འཐེན་ཏེ་ཡོད་མི་ལྷུན་གྲུབ་རྩེ་གི་རྫོང་གཞས་བུ་འདྲེ་ཆགས་པ་དགྲ་བཟློག་ཟེར་མི་འདི་གསན་གནང་། ད་ལྟོ་ལུ་འགྲན་བསྡུར་གྱི་དོན་དུ་ཡོད་མི་གི་ཞབས་ཁྲ་ལྷུན་གྲུབ་རྩེ་གི་རྫོང་ཆེན་ཕུག་ལས་ཆར་པ་དྲག་ཏུ་ཟེར་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ཆུ་ཚོད་3:37་འདི་ཡོད་ལགས། དེ་འབདཝ་ལས་ད་ལྟོ་ར་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་ཏེ་གཉིས་པའི་ནང་ལུ་འབད་བ་ཅིན་ཏེ་འཕྲོ་མཐུད་དེ་སྦེ་ད་ཅི་ལུས་པའི་འགྲན་བསྡུར་དང་ཆ་སྟེ་ཏེ་དྲི་ལན་དང་ཐུགས་སྤྲོ་གི་ལས་རིམ་ཚུ་ཡོད་མི་ལེའུ་གཉིས་པ་འདི་གསན་གནང་། རྒྱང་བསྒྲགས་སྤྲོ་བ་གི་ལས་རིམ། ལས་རིམ་འདི་ཨ་རྟག་ར་རེས་གཟའ་ཕུརཔ་ཕྱི་རུ་ཆུ་ཚོད་5་དང་འབྲུག་གི་གནས་ཚུལ་དང་ཁྱབ་བསྒྲགས་ཀྱི་ཤུལ་ལས་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་རྒནམ་ཚུ་ཡང་སྤྲོ་བ་ཆེ་ཏོག་ཏོ་དང་ལྕོགས་གྲུབ་ཅན་ཙང་ཙང་བཞུགས་དོ་ཡོདཔ་ལས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་བརྒྱུད་འཕྲིན་ཨང་33235132དང་326862དང་326864། དེ་ལས་7719342དང་7719343གྱི་ཐོག་ལས་འབྲེལ་བ་འཐབ་གནང་། ཏེ་ལས་རིམ་འདི་གི་བསྐྱར་ཞུ་འདི་གཟའ་ཟླཝ་ཉིན་མ་ཆུ་ཚོད་3:30ལུ་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་གནང་། རྒྱང་བསྒྲགས་སྤྲོ་བ་གི་ལས་རིམ་གཉིས་པམ་འདི་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ཉན་གཟིགས་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ཅི་གི་ལས་རིམ་ཉན་མ་གསན་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་གེམ་གྱི་ངོ་སྤྲོད་ཞུ་གེ་ལགས། ད་རེས་ཀྱི་ལས་རིམ་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་མི་ངོམ་ཅིག་ར་ཨིན། ཏེ་ཁོ་ར་ག་ཅི་ནང་ཡོངས་གྲགས་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་རང་ལུགས་ཀྱི་ཞབས་ཁྲ་འཐེན་ནི་དེ་ལས་དེ་བཟུམ་སྦེ་རང་ལུགས་ཀྱི་མདའ་རྩེད་ཀྱི་སྐོར་ལས་མཁྱེན་མི་ཁོ་ར་གི་མཚན་འདི་འབད་བ་ཅིན་སློབ་དཔོན་དྲན་གོ་ཟེར་ཞུ་ཡི་ལགས། ཏེ་ཁོ་ར་འཁྲུངས་ཡུལ་ངོ་མ་འདི་འབད་བ་ཅིན་ཀྲོང་གསར་རྫོང་ཁག་ནང་ལས་ཨིན་མས། ཏེ་ད་རེས་འབད་བ་ཅིན་སྤ་རོ་ལུ་ཏེ་ཁོ་ར་གི་གནསམོ་འདི་ནཱ་འབད་ནི་དེ་གིས་བཞུགསཔ་ཨིན་མས་ཟེར་ཞུ་ནི་ལགས། ད་ཁོ་དང་གཅིག་ཁར་ལུ་ཞབས་ཁྲ་དང་འབྲེལ་བའི་གི་དྲི་ལན་དེ་ལས་ང་བཅས་ར་རང་ལུགས་མདའ་རྩེད་ཀྱི་ཐད་ཁར་ལུ་ད་ཧེ་མ་ག་དེ་སྦེ་རྐྱབ་སྲོལ་ཡོདཔ་ཨིན་ན། ཏེ་ད་རེས་ནངས་པ་ག་དེ་སྦེ་རྐྱབ་ནི་འདུག་ག། མདའ་ཤམ་འདི་ཚུ་རྐྱབ་སྲོལ་ག་དེ་སྦེ་ཡོདཔ་ཨིན་ན། འདི་ཚུ་དང་འབྲེལ་བའི་དྲི་ལན་འདི་ཚུ་འབད་བའི་སྒང་ར་ཡོད། ད་ད་ལྟོ་གི་ལས་རིམ་བཟུམ་ཅིག་ནང་འབད་བ་ཅིན་དྲི་བ་དང་པ་ར་འདི་ཞུ་དགོ་པས། ད་ནཱ་ད་རེས་དགུང་ལོ་འབད་བ་ཅིན་85ལང་སོ་ནུག། ཨ་ནི་འབདཝ་ད་ལུ་དང་ཕུ་འཐེན་སྲོལ་ཡོད་པའི་གི་ང་བཅས་ར་གཞུང་སྒྲ་འབད་དེ་འབད་ཟེར་རུང་བོད་སྒྲ་འབད་དེ་འབད་ཟེར་རུང་ད་འདི་ཚུ་ད་རེས་ནངས་པ་འཐེན་མི་ཚུ་གིས་ད་ལ་ལུ་ཅིག་གིས་སླབ་ཨིན་མས་ལགས། མེདཔ་བཏང་དོ་ཟེར་ཞབས་ཁྲ་འདི་ཚུ་རོགས་ཧེ་མ་ག་ཨིནམ་སྦེ་འཐེན་ནི་མིན་ནུག་ཟེར། ད་ཨ་ནི་འབདཝ་ད་ལུ་ནཱ་ཡང་ཕམ་རྒས་ཤོས་ཅིག་སྦེ་ཏེ་ཞབས་ཁྲ་གི་སྐོར་ལས་མཁྱེན་མི་ཅིག་སྦེ་འབདཝ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་སོ། བཀའ་དྲིན་ཆེ། ད་ང་ར་གིས་ཤེསཔ་མཐོངམ་ཅིག་ཏེ་ང་བཅས་ར་ཞབས་ཁྲ་གི་སྐོར་ལས་ཅིག་ད་ཉན་གསན་མི་ཚུ་ལུ་དུམ་གྲ་ཅིག་ཏེ་ཞུ་གེ་ཟེར་ཞུ་ནི། ཏེ་མ་པ་ཞབས་ཁྲ་འདི་དང་ཅིག་གུ་ལུ་ར་ཆ་བཞག་སྟེ་སྦེ་ནཱ་སྦེ་ང་བཅས་སླབ་པ་འདི་ཨ་ཙི་ཅིག་སྟབས་བདེ་ཏོག་ཏོ་མིན་འདུག་ཟེར་ཞུ་ནི། ག་སྨོ་ཟེར་བ་ཅིན་ང་བཅས་ཞབས་ཁྲ་ལུ་ཡང་སྤ་རོ་པ་སྤ་རོ་སྦེ་གདོང་ཅིག་འདུག། མང་སྡེ་པ་མང་སྡེ་སྦེ་གདོང་ཅིག་འདུག། ཝང་གི་ཝང་གི་གདོང་ཅིག་འདུག། ཤར་གྱི་ཤར་གྱི་གདོང་ཅིག་འདུག། ཨ་ནི་འབདཝ་ད་ད་ཨ་ནི་སྤ་རོ་པའི་གདོང་འདི་ཨིན། མང་སྡེ་པའི་གདོང་འདི་མེན། ཕར་ཝང་གི་གདོང་འདི་མེན་ཟེར་ང་བཅས་ར་གིས་འདི་སླབ་མི་ཤེས་པས། ཏེ་འདི་རང་གཙོ་བོ་གཙོ་བོ་ར་གདོང་ཧན་ཏོག་ཏོ་ཚིག་ཧན་ཏོག་ཏོ་ཨ་ནི་བལྟ་ཞིནམ་ལས་སྦེ་ཨ་ནི་གི་གདོང་ནང་འཐེན་པ་ཅིན་འདི་མ་བཏུབ་ཅིག་ག་ཡང་མིན་འདུག་ཟེར་ཞུ་ནི། ཏེ་ལ་ལུ་གིས་ཏེ་ཨ་ནི་གདོང་མེདཔ་བཏངམ་མས་ཟེར་སླབ་མས། ཏེ་འདི་ནཱ་སྦེ་སླབ་པ་ཏེ་མ་པ་ཏེ་ཅིག་ཡོདཔ་དང་མེདཔ་གི་ཁྱད་པར་ཡང་འདུག་ཟེར་ཞུ་ནི། ཅིག་ཡོད་མི་འཐེན་པ་ཅིན་ནི་ཏེ་སྙན་ཁུང་མ་བཙུགས་ར་རོགས་སྐད་ཀྱིས་འབད་ཞིནམ་ལས་འཐེན་པས། ཅིག་མེད་མི་གི་སྙན་ཁུང་བཙུགས་ད་རོགས་མི་ཧན་པས། རྩ་བ་ར་སྐད་ཀྱི་གཞི་ཅིག་དགོ་པས་ཟེར་ཞུ་ནི་ལགས། ང་བཅས་ར་ཞབས་ཁྲ་འཐེན་མི་ཚུ་ག་ར་ཨིན་ཟེར་ཅི་རུང་ཏེ་དོ་རུང་སྐད་མིན་འདུག་ཟེར་ཞུཝ་མེན། ད་རེས་ནངས་པ་ཞབས་ཁྲ་འདི་སྤྲོ་བ་ཆེ་ཏོག་ཏོ་སྦེ་ར་ག་ར་གིས་ནཱ་སྦེ་འཐེན་གནང་སྟེ་ད་ཨ་ནི་འབད་ནི་འདི་ང་ར་ཞབས་ཁྲ་ལུ་དགའ་མི་གི་མི་ཅིག་སྦེ་ཏེ་ལོ་ན་ཆུང་ཀུ་སྒང་ལས་ར་ད་ལྟོ་ཚུན་ཞབས་ཁྲ་ཉན་འཐེན་སྦེ་སྡོད་སྡོད་པའི་མི་ཅིག་འབད་ནི་འདི་གིས་ང་ར་གནམ་མེད་ས་མེད་ད་ཞབས་ཁྲ་གི་ལས་རིམ་ཨིན་མདའ་རྩེད་ཀྱི་ལས་རིམ་ཨིན་ཟེརཝ་ཅིག་ཊི་ཝི་སྦོ་ལོགས་ཁར་བཞག་སྟེ་གིས་སྦེ་རྟག་པ་ར་ནཱ་སྦེ་བལྟ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ཙི་རེ་ལ་ལུ་གིས་གདོང་མི་འགྱོ་ཟེར་མི་འདི་སྙན་ཁུང་བཙུགས་ཐངས་འདི་ནང་ལས་འགྱོ་མ་བཏུབ་པས། སྐད་མེདཔ་ད་སྙན་ཁུང་བཙུགས་མི་ཚུགས་པས་ཏེ། ཏེ་སྐད་ཡོད་པ་ཅིན་རུང་སྙན་ཁུང་བཙུགས་སྡོད་ག་ལས་ཧན་ཏོག་ཏོ་སྦེ་མཐོངམ་མས། ད་ཨ་ནི་འབད་ནི་འདི་གིས་མ་པ་ད་ག་ར་གིས་ལེགས་ཤོམ་སྦེ་ར་འཐེན་གནང་དོ་ཟེར་ཞུ་ནི། ཏེ་ཨ་ཙི་རེ་འདི་ད་མང་སྡེ་པའི་གདོང་འབད་བ་ཅིན་རུང་མང་སྡེ་པའི་གདོང་ནང་ལས་མ་འདྲཝ་སྦེ་འཐེན་འགྱོ་མི་ཡང་འདུག། ད་དཔེ་འབད་བ་ཅིན་ཏེ་ང་ར་མང་སྡེ་པ་ཅིག་ཨིན། ཏེ་ད་སྤ་རོ་ལྷོད་ཤིག་ད་མང་སྡེ་པའི་གདོང་དང་སྤ་རོ་པའི་གདོང་སླ་བསྲེ་སྟེ་ར་ང་གིས་ཨ་ནི་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ཏེ་གཙོ་བོ་ར་ད་ང་གིས་ཞུ་དོ་བཟུམ་སྦེ་མ་ཧནམ་འདི་ཡོད་པ་ཅིན་ཧན་ཏོག་ཏོ་བཟོ། ད་ཨ་ནི་སྦེ་འཐེན་ད་པ་ཅིན་འདི་ཏེ་ང་བཅས་ར་མི་རྣམས་ཀུན་གྱི་དགའ་བའི་ལམ་སྲོལ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཞབས་ཁྲ་འདི་དང་མེ་ཏོག་འདི་ཅོག་འཐདཔ་ཟེར་ཞུ་ནི། མེ་ཏོག་འདི་ཡང་མི་རྒན་གཞོན་མེད་པར་གྱི་དགའ། མེ་ཏོག་འདི་ཐོམ་ཅིག་ཕི་ལུ་བཏགས་ཏེ་དྲི་ཞིམ་པ་ལུ་མེ་ཏོག་འདི་གི་མདངས་འདི་ལུ་བལྟ་སྟེ་སྦེ་མི་ག་ར་དགའ། ཏེ་ཞབས་ཁྲ་འདི་མི་རེ་རེ་གཉིས་གཉིས་མ་གཏོགས་ཅིག་པོ་མང་ཤོས་ཅིག་ག་ར་ཏེ་ང་བཅས་ར་གི་ཞབས་ཁྲ་འདི་ལུ་མ་དགའ་མི་ཆེམ་ཅིག་ཐོན་ནི་མེད། ག་ར་དགའ། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཁྲ་གི་ལས་རིམ་ནང་ལུ་ཏེ་མང་ཤོས་ཅིག་ག་ར་སྙན་གསན་སྦེ་ཨ་ནེ་སྦེ་བཞུགསཔ་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ཞབས་ཁྲ་འདི་ཧེ་མ་ད་ང་ར་རྐྱངམ་ཅིག་མེན། ང་བཅས་རའི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཨམ་འཕྲིན་ལས་ཨཔ་སྟོབས་དཔལ་དེ་ལས་ཡེ་ཤེས་དབང་ཕྱུག་ཨམ་ཉིམ་ཆུ་དཔལམོ་ཏེ་ང་བཅས་ཚུ་གིས་ཏེ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ད་ཧེ་རོགས་མ་ཧེ་རོགས་ང་བཅས་ཀྱིས་ཏེ་ཕི་ནང་ལུ་བཙུགས་ཏེ་སྦེ་ཏེ་འདི་གང་ང་བཅས་རེ་ཌིའོ་ཅིག་ལས་བརྒལ་ཉན་ནི་མིན་འདུག། ད་ཨ་ནི་འབདཝ་ད་ལུ་རྩ་བ་ར་རང་གི་དང་ཕུ་གི་ལམ་སྲོལ་འདི་ལུ་དང་དུ་ཚུ་ཨ་ཙི་ཅིག་མ་ཉམས་པར་སྦེ་ཨ་ནི་ལུ་གཞི་བཞག་ཞིནམ་ལས་ཨ་ཙི་རེ་བསྒྱུར་བཅོས་འབད་དེ་གིས་སྦེ་ལེགས་ཤོམ་སྦེ་ཨ་ནི་འཐེན་ད་པ་ཅིན་འདི་མ་བཏུབ་ཅིག་མིན་འདུག་ཟེར་ཞུ་ནི་ལགས། ད་སློབ་དཔོན་ཁྱོད་ར་ལོ་འབུ་ཤི་རེ་ཡོདཔ་འོང་། ད་ཁྱོད་ར་ཆུང་ཀུ་སྒང་ལས་ད་ཚུན་ཚོད་ར་ཏེ་ད་ཞབས་ཁྲ་ལུ་སྤྲོ་བ་སྐྱེ་སྐྱེ་ས་ར་འདུག། ད་ཁྱོད་རའི་འབུ་ཤི་ཚུ་གི་ཁ་ཐུག་ལས་ག་དེ་སྦེ་འདུག་ལགས། ང་བཅས་ར་རང་ལུགས་ཀྱི་ཞབས་ཁྲ་འཐེན་ནི་དེ་བཟུམ་ནང་ལུ་སྤྲོ་བ་ཅིག་འདུག་ག་ལགས། ད་ཨ་ལུ་ཚུ་ཡང་ཏེ་མ་པ་རུང་མ་དགའ་མི་འདི་མིན་འདུག། ཏེ་ཨིན་རུང་རང་རང་སོ་སོ་གི་སྤྲོ་བ་སྦེ་ཏེ་ད་རེས་ནངས་པ་ཁོང་གིས་ཉན་པའི་སྒང་ལས་ར་མང་ཤོས་ཅིག་ད་རེས་ནངས་པ་ང་བཅས་ཀྱི་རིག་གསར་གྱི་གདངས་འདི་ཚུ་ཏེ་སྙན་ཆ་འདི་ཚུ་རུང་པེ་ནོ་ལོ་གི་ཊར་ལོ་ཟེར་ཨ་ནི་མ་འདྲཝ་མ་འདྲཝ་ཐོན་ཏེ་གིས་མང་ཤོས་ཅིག་རིག་གསར་ལུ་དགའ་བས་ཟེར་ཞུ་ནི། ཏེ་མ་པ་ང་བཅས་ར་གི་དང་ཕུ་གི་འདི་ཨ་ནེ་སྦེ་ཨིན་ཟེར་ཏེ་ཨ་ཙི་རུང་ཁོང་ལུ་སླབ་ནི་སླབ་བྱིན་དོ། ཨིན་རུང་མང་ཤོས་ཅིག་རུང་ད་རིག་གསར་ལུ་དགའ་མི་འདི་ག་ཅི་སྨོ་ཟེར་བ་ཅིན་ཁོང་སྐྱེ་བའི་སྒང་ལུ་ཏེ་ཨ་ནི་ང་བཅས་ར་དང་ཕུ་གི་འདི་ཉན་ར་མ་ཉནམ་མས་པ། ཏེ་ཨ་ནི་འབད་ནི་འདི་གིས་ཁོང་ལུ་སྤྲོ་བ་མེདཔ་མེན་པ། ང་བཅས་ར་གིས་ཕར་ཤེས་ཏེ་བྱིན་དགོཔ་མས། སློབ་སྦྱོང་བྱིན་དགོཔ་མས། ཏེ་སློབ་སྦྱོང་བྱིན་འབད་བ་ཅིན་ད་རེས་ནངས་པ་ན་གཞོན་འདི་ཚུ་རུང་མ་དགའ་མི་མིན་འདུག། ཏེ་ང་བཅས་ར་ལམ་སྲོལ་ཨིན། ཁུངས་ཨ་ནེ་སྦེ་ཨིན་ཨ་ནེ་སྦེ་ཨིན་ཟེར་ལེགས་ཤོམ་སྦེ་སླབ་སྟོན་བྱིན་སྦེ་འབད་བ་ཅིན་མ་དགའ་མི་འདི་མིན་འདུག། ང་བཅས་དང་ཕུ་ལ་ལུ་སླབ་མས། ད་རེས་ནངས་པ་ན་གཞོན་ཚུ་ང་བཅས་གཞུང་ར་ལུ་སྤྲོ་བ་མིན་འདུག་ལོ་ཟེར་ཁ་བཏངམ་མས་པ། ཏེ་ཁ་བཏང་ནི་གི་རྩ་ལས་མེན་པས་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གཞུང་གིས་འབད་རུང་འདྲ། ཏེ་ང་བཅས་ར་རྒྱང་བསྒྲགས་འཕྲུལ་ཁང་ནང་ལས་རུང་ཡར་ལས་ཏེ་མ་བཏུབ་བཏུབ་སྦེ་ར་གོ་བ་སྤྲོད་དེ་ཏེ་ཨ་ནེ་སྦེ་ཨ་ནེ་སྦེ་ཟེར་ར་མ་བཏུབ་བཏུབ་སྦེ་ར་རྒྱང་བསྒྲགས་འཕྲུལ་ཁང་འདི་འགོ་བཙུགས་ཞིནམ་ལས་ཚུར་ཡར་ལས་གནམ་མེད་ས་མེད་ལེགས་ཤོམ་སྦེ་ར་དྲི་བ་དྲིས་ལན་འབད་ལ་ལུ་ཡར་ལས་མར་ཁྱབ་བསྒྲགས་འབད་འབད་ར་མཛད་དེ་ད་ཨ་ནི་ཚུ་མ་ཉམས་པར་སྦེ་ཧེ་མ་ཡང་འབད་བའི་ཁར་ལུ་ད་ལས་ཕར་འབད་ས་ཅིག་རུང་ཨ་ནི་ཚུ་ཁྱབ་བསྒྲགས་རྒྱང་བསྒྲགས་འཕྲུལ་ཁང་ནང་ལས་འབད་ཚུགས་པ་ཅིན་ཁུངས་དང་བརྒྱུད་པ་ཚུ་ཨ་ཙི་རེ་ཤེས་སྦེ་ཡར་ལས་གསུང་གནང་པ་ཅིན་ཏེ་ཁོང་ཡང་རུང་སྤྲོ་བ་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་གི་ལས་རིམ་ནང་ལུ་གཞུང་ར་གི་གླུ་གཞས་ཅིག་འབུལ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས་སོ། ཨ་ནི་ཞབས་ཁྲ་འདི་དགུང་གི་གོང་ས་མཐོན་པོ་དགུང་ལས་ཁྲི་གདུགས་ཉི་མ་ཁྲི་གདུགས་དགྱེས་པའི་མཆོད་པ་ཉི་ཟེར་ཡོངས་ཀྱིས་ཕུལ་གེ་ཟེར་མི་འདི་ང་བཅས་ར་དགུང་ཧིང་ལས་དཔེ་བཞག་སྟེ་སྦེ་ཞབས་ཁྲ་གཞུང་ཁྲ་ཅིག་ཨིན་ཟེར་ཞུ་ནི། ཏེ་ང་གིས་ཨ་ནི་ཐུང་ཀུ་ཅིག་འཐེན་ཏེ་ཕུལ་གེ་ཟེར་ཞུ་ནི་ལགས། དགུང་གི་གོང་ས་མཐོན་པོ་དགུང་གི་གོང་ས་མཐོན་པོ་དགུང་ལས་ཁྲི་གདུགས་ཉི་མ་ཡར་ལ་སོང་ཡ། དགུང་ལས་ཁྲི་གདུགས་ཉི་མ་ཡར་ལ་སོང་། ཁྲི་གདུགས་དགྱེས་པའི་མཆོད་པ་ཁྲི་གདུགས་དགྱེས་པའི་མཆོད་པ་ཉི་ཟེར་ཡོངས་ཀྱིས་ཕུལ་གེ་ཡར་ལ་སོང་ཡ། ཉི་ཟེར་ཡོངས་ཀྱིས་ཕུལ་གེ་ཡར་ལ་སོང་ཡ། ལགས་སོ། བཀའ་དྲིན་ཆེ་ལགས། ཏེ་གཞུང་ར་གི་གླུ་གཞས་ཡང་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་འཐེན་གནངམ་ཨིན་མས། ཏེ་དྲི་བ་འཕྲོ་མཐུད་ནང་ལུ་འདི་ཞུ་དགོ་པས། ད་ང་གིས་གོ་དོ་བཟུམ་འབད་བ་ཅིན་ཏེ་སློབ་དཔོན་དྲན་དགའ་ཁྱོད་རའི་ཁ་ཐུག་ལས་སྤ་རོ་ཁྲོམ་ཁ་ལུ་གླུ་གཞས་ཀྱི་སྡེ་ཚན་ཅིག་ཡང་གཞི་བཙུགས་འབད་དེ་ཡོད་ཟེར་དེ་སྦེ་གོ་ཡོད་པ་ལགས། ད་འདི་གཞི་བཙུགས་འབད་དགོ་པའི་ཏེ་ཁུངས་ག་ཅི་ཨིན་ན་འདི་ག་དེ་སྦེ་འགྱོ་དོ་ག་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ། གླུ་གཞས་ཀྱི་སྡེ་ཚན་ཅིག་འགོ་བཙུགས་དགོ་མི་འདི་ གཅིག་འདི་ང་ར་ང་བཅས་ལམ་སྲོལ་དང་གླུ་རྩེད་ལུ་དགའ་མི་གི་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལ་ལུ་གིས་ཏེ་ནང་ན་ཕྱག་ཞུ་ལ་ལུ་ཕྱི་ཁར་ཕྱག་ཞུ་ཟེར་སླབ་དོ་བཟུམ་ཨིན་མས། ཏེ་ད་ང་བཅས་ར་གི་སྐྱེས་ལོ་འདི་ཚང་ས་ཏེ་གཞུང་གི་ཕྱག་ཞུ་སྟེ་སྡོད་དེ་འབད་རུང་དེ་ལས་འབད་ཞིནམ་ལས་ཏེ་ཕྱག་ཞུ་དགོཔ་ལེ་ཤ་འདུག། ག་ཅི་སྨོ་ཟེར་བ་ཅིན་རང་ལུགས་ཟེར་བའི་སྒང་ལས་ང་བཅས་ར་འབྲུག་རྒྱལ་ཁབ་འདི་ད་རེས་ཚུན་ཚོད་ཕར་སྡོད་ས་བུ་སྡོད་མི་ཡོད་མི་འདི་མི་དབང་རིམ་བྱོན་ཚུ་གི་སྐུ་དང་འབྲེལ་མ་དང་སྐྱབས་རྗེ་རིན་པོ་ཆེ་གི་ཐུགས་སྨོན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་རུང་རྒྱལ་ཁབ་ག་དེ་ཁྲིད་མ་དགོ་པར་ཏེ་རྒྱལ་ཁབ་གཞན་གྱི་འོག་ལུ་མ་ཚུད་པར་སྡོད་མི་འདི་ང་བཅས་ལམ་སྲོལ་ལས་བརྟེན་ཏེ་གིས་སྦེ་གཙོ་བོ་ར་ཨ་ནི་ཨིན་པས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་ཞབས་ཁྲ་གི་སྡེ་ཚན་ཅིག་བཙུགས་པ་ཅིན་དང་པ་ཅིག་ལུ་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ཀྱི་ལྟ་བཤལ་ལས་མང་རབས་ཅིག་ར་འོང་ནི་འདུག། ད་ཨ་ནི་འོངམ་འབདཝ་ད་ལུ་ཁོང་ལུ་ཡང་ང་བཅས་ཀྱི་ལམ་སྲོལ་ལས་འཆམ་ཞབས་ཁྲ་སྙན་ཆ་ཨ་ནི་ཚུ་ལེགས་ཤོམ་སྦེ་སྟོན། ཨ་ནེ་སྦེ་སྟོན་སྦེ་འབདཝ་ད་ཁོང་སེམས་དགའ། ང་བཅས་ར་གི་ལམ་སྲོལ་འདི་ལས་མ་ཉམས་པར་ཏེ་ལམ་སྲོལ་འདི་ལས་ཕྱག་ཞུ་དོ་བཟུམ་ཅིག་གི་མནོ་བསམ་བཏངམ་མས། ཨ་ནི་འབད་ནི་འདི་གིས་ཏེ་ང་ར་གཞུང་ལས་དགོངསམ་ཞུ་སྟེ་འབད་རུང་ང་བཅས་འཆམ་དང་ཞབས་ཁྲ་གི་ལམ་སྲོལ་ཅིག་བཙུགས་དགོ་མི་འདི་གཅིག་ཨ་ནི་ལས་བརྟེན་ཏེ་ཨིན། ཏེ་གཅིག་ང་བཅས་ར་གི་གཞུང་གི་དགའ་སྟོན་འདྲཝ་དེ་ལས་སྒེར་གྱི་དཔེར་ན་ཁྱིམ་མི་རྒྱུདཔ་ལོ་གཉེན་གྱི་གོ་ས་ཡར་སེང་གི་དགའ་སྟོན་ལོ་ཟེར་འབདཝ་ད་ཏེ་ང་བཅས་ཞབས་ཁྲ་འདི་མེད་པ་ཏེ་མ་པ་ར་སྤྲོ་བ་ར་མིན་འདུག། ཏེ་ཨ་ནི་འབདཝ་ད་ཨ་ནི་ཚུ་ནང་ལས་རོགས་ཀྱིས་བཀའ་གནངམ་ད་རང་གིས་ཏེ་ཕར་ཕྱག་ཞུ་སྦེ་ཨ་ནི་འབདཝ་ད་ང་བཅས་ལམ་སྲོལ་ལས་ཡར་རྒྱས་བཏང་ཚུགས་པའི་ཁར་ལུ་ཏེ་ག་ར་ལུ་ཐུགས་ཡང་དག་བཟུམ་སྦེ་ཏེ་ཨ་ནི་འབད་ནི་ཞབས་ཁྲ་གི་སྡེ་ཚན་ཅིག་བཙུགས་དགོ་མི་འདི་གནད་དོན་ནང་ལས་བརྟེན་ཏེ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ལགས། ད་ལྟོ་ཚུན་ཚོད་ཏེ་མང་ཤོས་ཅིག་ར་དྲི་བ་ཏེ་ང་བཅས་ར་ཞབས་ཁྲ་དང་འབྲེལ་བའི་སྐོར་ལས་ཞུ་ཡི་ལགས། ད་འབདན་ད་ང་བཅས་རྒྱལ་ཁབ་ཀྱི་རྩེདམོ་ཏེ་མདའ་རྩེད་འདི་ཨིན་མས་ལགས། ད་འདི་ནང་ལུ་ཡང་ནཱ་ཡོངས་གྲགས་ཐོན་ཏེ་འདུག་པ་ལགས། ད་ཁྱོད་ར་གིས་གསུངས་མི་མས། ཆུང་ཀུ་སྒང་ལས་ར་སྤྲོ་བ་སྐྱེས་ཏེ་ཡོད་ཟེར། ད་མདའ་རྩེད་ལུ་སྤྲོ་བ་ག་དེ་སྦེ་འགོ་བཙུགས་ཅི་ལགས་དང་པ། ད་མདའ་རྩེད་ཀྱི་སྐོར་ལས་ཞུ་བ་ཅིན་ད་མདའ་རྩེད་འདི་རོགས་སྦོམ་སྦེ་ཏེ་མ་ཚུད་པར་ང་བཅས་ཆུང་ཀུ་སྦེ་སྡོདཔ་ད་ར་ང་བཅས་ཆུང་ཀུ་ཚུ་འབག་སོ་སོ་སྦེ་ཏེ་སྦེ་རྐྱབ་སྡོད་ཅི། ཏེ་ཡུདཔ་ཅིག་ལས་སྦོམ་སྦེ་ཏེ་རྐྱབ་ཚུགས་ཞིནམ་ལས་ཏེ་རོགས་དང་མཉམ་གཅིག་རྐྱབ་སྦེ་སྦེ་ཏེ་ཨ་ནེ་སྦེ་འགོ་བཙུགས། ང་བཅས་ར་འབྲུག་རྒྱལ་ཁབ་ལུང་ཕྱོགས་སོ་སོ་གི་ནང་ལུ་ཏེ་མདའ་རྩེད་ཆོས་དར་ཟེར་ཕྱེ་ནི་འདུག། ཏེ་རྡོ་དུམ་ཟེར་རྐྱབ་ནི་འདུག། ད་མདའ་གི་སྐོར་ལས་ཨ་ཙི་ཅིག་ང་ར་གིས་ཤེས་ཤེསཔ་མཐོང་མཐོངམ་ཞུ་བཞག་དགོ་པས། ཏེ་ཆོས་དར་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མདའ་འདི་ཆོས་དར་མ་ཕྱེ་བའི་གོང་ལས་ད་དཔེ་འབད་བ་ཅིན་སྤ་རོ་དང་ཐིམ་ཕུག་བཟུམ་ཅིག་ཆོས་དར་ཕྱེ་ནི་སྦེ་ཏེ་ཁོང་ཨ་ནེ་སྦེ་འབད་བ་ཅིན་དང་པ་ར་ཏེ་ཕར་ཆོས་དར་ནེམ་འབད་མི་གི་འགོ་ཁྲིདཔ་ཁོང་ར་གཉིས་བསྟུན་གྲོས་རྐྱབ། རྩིགཔ་བཏོན་ཆོག་ག་མི་ཆོག་ག། འབད་ཆོག་མ་ཆོག་ག་ར་ཧེ་མ་ལས་བསྟུན་གྲོས་ཏེ་སྦོ་ལོགས་བཙུགས་ཏེ་སྦེ་ལེགས་ཤོམ་སྦེ་བསྟུན་གྲོས་རྐྱབ་འབད་ཞིནམ་ལས་ཏེ་མདའ་རྩེད་ཆོས་དར་གྱི་སྐབས་ལུ་འབད་བ་ཅིན་ང་བཅས་མི་གྲངས་འདི་ད་རེས་ནངས་པ་ང་བཅས་གཞུང་གིས་འབད་བ་ཅིན་མི་11ལས་རྐྱབ་མི་ཆོག་པས། ཏེ་ང་བཅས་ཆོས་དར་གྱི་སྐབས་ལུ་འབད་བ་ཅིན་ཏེ་ད་མི་15སྦེ་རྐྱབ་ནི་ཡོད། ཁལ་གཅིག་སྦེ་རྐྱབ་ནི་ཡོད། 18སྦེ་རྐྱབ་ནི་ཡོད། ཏེ་མི་ག་དེ་མང་མང་ཅིག་རྐྱབ་མ་བཏུབ་པས། ཨ་ནི་སྦེ་རྐྱབ་སྲོལ་ཡོད། ད་ཨ་ནི་འབདཝ་ད་ཏེ་མནན་སྲེག་འཕང་གསུམ་འདི་མ་པ་ར་འབད་མི་ཆོག་པས། ང་བཅས་ར་ཨ་ནི་རོགས་ལུ་གྲིབ་ཁ་འབད་ནི་འདི་འབད་མི་ཆོག་པས། ཏེ་རང་གི་སྐྱེས་ལྷ་ཡུལ་ལྷ་ཨ་ནི་ཚུ་ལུ་གསོལ་ཁ་ཕུལ་འབད་ནི་གི་རྩིགཔ་རེ་མདའ་རྩེད་ཀྱི་ཨ་ནི་ལམ་བཟུམ་ཅིག་སྦེ་སྟོན་མི་དགོ། ཏེ་འདི་འབད་ཆོག་ཟེར་འབད་བ་ཅིན་འདི་ཡང་བསྟུན་གྲོས་རྐྱབ་སྦེ་རང་གི་རྩིགཔ་འབད་རུང་རོགས་ཀྱི་རྩིགཔ་འབད་རུང་འདི་གི་ལམ་སྲོལ་ནེམ་སྦེ་འབད་ཞིནམ་ལས་ཏེ་དེ་ལས་གཙོ་བོ་ར་ཁོང་ར་མདའ་རྩེདཔ་ཚུ་བསྟུན་གྲོས་རྐྱབ་འབད་ཞིནམ་ལས་དེ་ལས་ང་བཅས་ར་གི་རྩིགཔ་འདི་ཚུ་གིས་ཏེ་དགྲ་ཆས་བཏགས། དགྲ་ཆས་ག་ཏེ་ལས་ཨིན་ན་ཨ་ནི་ཚུ་ལེགས་ཤོམ་སྦེ་བཏགས་ཏེ་ཕར་འཛུལ་ཏེ་ཏེ་རང་གི་དགྲ་ཆས་དེ་ཁྲིག་ཏེ་མ་ནི་འཛུལ་སྦེ་བསྟུན་གྲོས་ཀྱི་ཐོག་ལས་སྦེ་ཨ་ནེ་སྦེ་འབད་ནི་ཡོད། ཏེ་འདི་གི་ནང་དོན་ལས་ཁོང་ར་མདའ་རྩེད་འདི་ནེམ་འབད་བའི་སྐབས་ལུ་ཏེ་ཞབས་ཁྲ་རྐྱབ་མི་ཅིག་མ་པ་ར་དགོ་ར་དགོ་པས། ད་ཨ་ནི་འབད་ནི་འདི་ཞབས་ཁྲ་རྐྱབ་མི་ཡོད་པ་ཅིན་གཡུས་ཁ་གི་མི་འདི་ཚུ་ཨ་རྒས་ཨང་རྒས་ཏེ་ན་གཞོན་ག་ར་འདི་ནང་ལུ་ལྟདམོ་ལྟ་བར་འོངམ་མས། ཏེ་ཞབས་ཁྲ་ཅིག་མེད་པ་ཅིན་ཏེ་ཨ་རྒས་ཨང་རྒས་ཚུ་གིས་གནམ་མེད་ས་མེད་ལྟ་ནི་མིན་འདུག། གནམ་མེད་ས་མེད་འོང་ཡང་མི་འོང་པས། ཏེ་མ་པ་བཞེས་སྒོ་རེ་འབག་འོང་མི་ཚུ་ཨ་ཙི་རེ་འོང་མ་ཤེས། ཏེ་རྩ་བ་ར་ཞབས་ཁྲ་འདི་རྐྱབ་འབད་བ་ཅིན་སྤྲོ་བ་ཅིག་འདུག། ཏེ་ཨ་ནི་འབད་ནི་རོགས་ཞབས་ཁྲ་རྐྱབ་མི་བཙུགས་སྦེ་ཏེ་ང་བཅས་ད་ཆོས་དར་ཟེར་ཨ་ནི་ཕྱེ་སྲོལ་ཡོད། ད་འདི་སྒང་ལུ་སྐུ་འདི་གཏུམ་རིམ་མི་རྐྱབ་མས། ཏེ་ད་རེས་ནངས་པ་འབད་བ་ཅིན་རོགས་གཞུང་གིས་ཏེ་སྐུ་གཏུམ་རིམ་གསུམ་སྦེ་བཟོ་སྟེ་རྐྱབ་མས། ཁལ་གཅིག་ལྔམ་གསུམ་སྦེ། ཏེ་ང་བཅས་ཀྱི་དང་ཕུ་གི་ལམ་སྲོལ་ལུ་འབད་བ་ཅིན་ཏེ་ང་བཅས་སྐུ་འདི་མ་བ་ངོ་གསུམ་ཟེར་སླབ་ཨིན། མ་བུ་ངོ་ཟེར། ད་དཔེ་འབད་བ་ཅིན་མ་དང་བུ་འདི་གཅིག་གིས་ཆོད། ངོ་འདི་གཅིག་གིས་ཆོད་པ་ཅིན་རྒྱལ་ཕམ་འདྲན་འདྲ་ཨིན་དོ་རུང་། ཏེ་གཞན་འདི་རེ་གཉིས་ཆོད་མི་འདི་རྒྱལ་དགོ་ནི་མས། དེ་འབདཝ་ད་དང་ཕུ་ལུགས་སྲོལ་ལས་རོགས་མ་དང་བུ་གཅིག་གིས་ཆོད་ངོ་གཅིག་གིས་ཆོད་པ་ཅིན་ཏེ་འདི་འདྲན་འདྲ་སྦེ་རྩིཝ་མས། ཏེ་དེ་ད་དཔེ་འབད་བ་ཅིན་ཆོས་དར་རྐྱབ་ད་མི་མང་ནི་འདི་གིས་མ་འདི་སྐུ་50འབད་བ་ཅིན་ཏེ་བུ་འདི་སྐུ་40དེ་ཅིག་ཨ་ནི་མ་མང་སུ་བུ་འདི་ཨ་ཙི་ཉུང་སུ་འབད་དོ། མ་འདི་མཐོ་སུ་འབད་དོ། དེ་ལས་ངོ་འདི་ ད་དཔེ་འབད་བ་ཅིན་45དེ་ཅིག། ཏེ་ངོ་འདི་ཨ་ཙི་མཐོ་སུ་ཅིག་སྦེ་མཐོ་ཤོས་ར་མ་འདི་མཐོ་དགོ། ཏེ་དེ་ལས་བུ་འདི་དམའ་དགོ། དེ་ལས་འདི་གི་བར་ན་གུ་ལུ་ངོ་ཟེར་མི་འདི་ཨ་ནི་སྦེ་སྐུ་འདི་ཨ་ནི་སྦེ་བཟོ་སྟེ་སྦེ་ཨ་ནི་སྦེ་འབད་སྲོལ་འདུག། ཏེ་འདི་གི་སྐབས་ལུ་རྩ་བ་ར་ཏེ་ང་བཅས་ར་བསྟུན་གྲོས་འདི་རྐྱབ་དགོ་པས་པ། བསྟུན་གྲོས་རྐྱབ་སྦེ་འདི་གིས་འབད་བ་ཅིན་ཏེ་འདི་ནང་ལུ་འཐབ་རྩོད་ཡང་མི་འབྱུང་པས། ཏེ་དེ་ལས་ང་བཅས་ར་གིས་མདའ་འདི་རྐྱབ་ད་ལུ་ཡང་ད་དཔེར་ན་ད་ཅི་ཞུ་དོ་བཟུམ་སྦེ་ད་རོགས་ཀྱི་བང་ཤེད་ཀྱི་འབའ་འདི་ད་ཨ་ནི་ཁར་རྐྱབ་ནི་ཟེར་འབའ་ཅོ་འདི་ག་ཨ་ནི་སྦེ་ཐེམ་ཐེ་ཁར་ལེ་ཤ་མེད་པ་ཏེ། འབའ་ཅོ་ཨ་ནི་ངོ་མ་འདི་ནང་ལུ་སྦེ་འདི་འོང་། ད་ནཱ་ལས་ས་ཅིག་འོག་པ་འོང་སྟེ་དང་པ་ར་རྩིགཔ་ཚུ་གིས་མདའ་གིས་བལྟ་འོང་མས། གཡུས་བདའ་ཧིང་ག་དེ་སྦེ་ཡོད་ག་ཨ་ནི་བལྟ་སྦེ་ཞིནམ་ལས་ཏེ་དེ་ལས་གཡུས་འདི་བདའ་བ་ཅིན་རྩིགཔ་ཚུ་གིས་སླབ་དོ། ཨ་ད་ཅི་གཡུས་བདའ་སྦེ་འགྱོ་བཏུབ་པས། གཡུས་བརྒྱུད་པ་ཅིན་ཨའུ་ལཱ་ཁག་འདུག་མས། ད་ཅི་འབད་ནི་ལཱ་ཁག་འབད་ནི་མས་ཟེར་ཨ་ནི་སྦེ་སླབ་མས། ཏེ་རོགས་ཀྱིས་ས་འདི་འོག་རང་གིས་ནཱ་བལྟ་མདའ་གིས་བལྟ། ཏེ་ཨ་ནི་སྦེ་སྦེ་ཏེ་མདའ་འདི་ང་བཅས་ར་རྒྱལ་ཕམ་བཞུགས་འབད་བ་ཅིན་རྒྱལ་མི་འདི་ཁ་ཐུག་རོགས་ག་ཡང་མེད་པས། ཏེ་རྒྱུ་མི་འདི་ཁ་ཐུག་ན་ཚ་ཡང་རེ་ཨ་ཙི་རེ་བྱུང་དོ་བཟུམ་སྦེ་ཚོརཝ་མས། ཏེ་ག་མ་ས་ཅིག་གཡུས་བརྒྱུད་དེ་འདི་ནང་ལུ་ཨ་ཙི་རེ་བཏུབ་མ་བཏུབ་རེ་འབད་འབད་ནི་འདི་གིས་དུམ་གྲ་འདི་ཨ་ནི་བརྒྱུད་པའི་གུ་ལུ་བརྒྱུད་བཟུམ་ཅིག་ཨ་ནི་སྦེ་འགྱོཝ་མས། ཏེ་ཨིན་རུང་ཏེ་རོགས་མ་པ་ར་ང་བཅས་ར་ཕོ་རྒྱས་འདི་ཚུ་གི་སྤྲོ་བ་ར་མདའ་འདི་ཨིན་པས། ད་ནཱ་གིས་འདི་ད་ཆུང་ཀུ་སྒང་ལས་ར་མདའ་རྩེད་འདི་གནང་ནི་ཡོད་ཟེར། ད་ནཱ་གིས་མདའ་རྩེདཔ་ད་ལུ་ཚད་ཅིག་ག་དེ་སྦེ་ཡོད་ག་ལགས། ནཱ་ལས་ཕར་ཏེ་བལྟ་ས་ག་ར་རྐྱབ་ནི་ཡོད་ག་ག་དེ་སྦེ་སྨོ་ལགས། གཙོ་བོ་ར་གཞོནམ་སྦེ་ཡོད་སྒང་འདི་ཏེ་རང་གི་མདའ་གཞུ་འདི་ལེགས་ཤོམ་སྦེ་ཡོད། ལེགས་ཤོམ་སྦེ་སྒྲིག་ནེམ་སྦེ་འབདཝ་ད་ཏེ་ང་བཅས་ར་གི་གཟུགས་ཁེ་ཁོ་ཡོད། ཏེ་ཞོ་ཡང་ལེགས་ཤོམ་སྦེ་འཐེན་ཚུགས་འབད་ནི་འདི་གིས་ད་ཕར་ལོགམ་འདི་གིས་ཕར་ག་ར་ཅིག་ཡོད་པ་ཅིན་འདི་ང་ཕྱེད་ཀ་མནོཝ་མ་གཏོགས་ཅིག་འབདཝ་ཨའུ་ད་ཕི་ག་ཏེ་གཏོགས་ཚུགས་ག་མནོ་མནོ་ས་རྩ་ལས་བཏང་མི་ཚུགས་པས། ད་རེས་ནངས་པ་འབད་བ་ཅིན་མེན། ཏེ་ལོ་ཨ་ཙི་ཅིག་རྗེས་སུ་འགྱོ་བའི་བ་ལས་ཝའི་ད་འཇའ་ཟེར་མི་ལུས་ག་མནོ་ཨ་ནི་སྦེ་མནོ་ས་བཏངམ་མས། ཏེ་མ་པ་འདི་ཅིག་ཆོས་དད་རྐྱབ་ཅི། ང་ར་གཞོནམ་སྦེ་སྡོད་པའི་སྒང་ཏེ་མང་ཤོས་ར་ང་བཅས་རྡོ་དུམ་སྦེ་རྐྱབ་ཅི། དོ་རུང་མང་ཤོས་ཅིག་གིས་ཨ་ནི་མི་མཁྱེན་སྨོ་ལགས། ད་ང་བཅས་དང་ཕུ་ཏི་རུ་མེད་ནི་འདི་གིས་མང་ཤོས་རྫ་ཆུང་བུ་རྐྱབ་ཨིན་ལགས། མི་མང་ཉུང་འདི་ཏེ་མི་10དེ་ཅིག་ཡོད་པ་ཅིན་ལྔ་ལྔ་ལྔ་སྦེ་ཨ་ནི་རྐྱབ། མི་བརྒྱད་ཡོད་པ་ཅིན་བཞི་བཞི་སྦེ་རྐྱབ། མི་12ཡོད་པ་ཅིན་དྲུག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 ་སྦེ་ཨ་ནི་སྦེ་རྐྱབ་སྦེ་ཏེ་ཚབ་སྦེ་སྦེ་ཨ་ནི་རྐྱབ་སྦེ་ད་རྫ་ཆུང་བུ་རྐྱབ། ཏེ་ད་དཔེར་ན་རྫ་ཆུང་འདི་ཤོར་སོང་པ་ཅིན་འདི་གི་ནངས་པ་ཟ་ལོ་ཟེར་རྐྱབ་དགོ། ཏེ་ཨ་ནི་ཟ་ལོ་རྐྱབ་ད་ད་སྐུ་འདི་འདི་ཨ་ནི་འབད་བ་ཅིན་སྐུ་གཏུམ་རིམ་ཟེར་སླབ་ཨིན་ལགས། སྐུ་གཏུམ་རིམ་འདི་ག་ཅི་སྨོ་ཅིག་མི་མང་སུ་ཡོད་པ་ཅིན་སྐུ་མང་སུ་ཅིག། སྐུ་ཉུང་སུ་ཡོད་པ་ཅིན་ཨ་ནི་མ་བུ་ཟེར་སླབ་ནི་མེད། ཨ་ནི་འདི་སྐུ་གཏུམ་རིམ་ད་རེས་གཞུང་གི་བཟུམ་སྦེ་ར་སྐུ་དགུ་འབདན་དགུ། 15འབདན་15། 11འབདན་11། ཏེ་མི་མང་ཉུང་དང་བསྟུན་ཏེ་སྐུ་འདི་ཨ་ནི་བཟོ་སྦེ་རྐྱབ་ཨིན། ད་ཨ་ནི་འབདཝ་ད་ད་དཔེར་ན་རྫ་ཆུང་འདི་ཕར་གཅིག་གིས་ཐོབ་ཆི་བ་ཅིན་འདི་གི་ནངས་པ་ཟ་ལོ་ཟེར་རྐྱབ་དགོ། ཏེ་ཟ་ལོ་འདི་རྐྱབ་ད་ཟ་ལོ་ཡང་སོ་སོ་འབད་བ་ཅིན་ཟ་ལོ་འདི་ནང་ལུ་ལྷང་ཆུང་ཟེར་སྐུ་གཅིག་ལྷང་རྐྱབ་དགོ་ལགས། སྐུ་གཏུམ་རིམ་ཅིག། ད་ཨ་ནི་ཕམ་མི་འདི་གིས་ཆོད་ད་པ་ཅིན་དོ་རུང་རྫ་ཆུང་འདི་མི་ཐོབ། ཏེ་དེ་ཕར་ཤོར་སོང་པ་ཅིན་རྫ་ཆུང་མེ་ཤོར་སོང་། དེ་ལས་ཟ་ལོ་འདི་འགྲིག་བྱིན་དགོ། ཏེ་ད་ཟ་ལོ་འདི་ཤོར་ཏེ་རྫ་ཆུང་འདི་ཤོར་འབད་བ་ཅིན་དེ་ལས་འདི་གི་ཤུལ་མམ་འདི་སྐུ་གསུམ་མམ་འདི་འབདཝ་ད་པག་ལོ་ཟེར་སླབ་ཨིན་ལགས། པག་ལོ། ད་ཨ་ནི་ག་ད་ཨིན་ཡང་པག་ཏོག་ཅིག་ར་བྱིན་དགོ། ད་དེ་སྐུ་འདི་ཏེ་གོང་ལུ་ཞུ་དོ་བཟུམ་སྦེ་ར་འབད་ཞིནམ་ལས་སྐུ་གཉིས་ཆོད་མི་འདི་གིས་ཐོབ་ཨིན། ཏེ་གཅིག་ཆོད་མི་འདི་གིས་མི་ཐོབ། སྐུ་གཉིས་ཆོད་མི་འདི་གིས་ཐོབ་ཆི་བ་ཅིན་དོ་རུང་པག་ལོ་འདི་ཁ་ལུ་ཏེ་ལྷང་ཆུང་ཅིག་གཅིག་ཐོབ། དེ་ཤོར་སོང་པ་ཅིན་ཨིན་ཅི་མིན་ཅི་རྫ་ཆུང་འདི་འདི་ཨ་ནི་ཤོར་མི་འདི་གིས་པག་ཏོག་ཅིག་ར་བྱིན་དགོ། ག་དེམ་ཅིག་སྦེ་ཨ་ས་སྟབས་ལེགས་སྟེས་དབང་གིས་སྦེ་རྫ་ཆུང་མེ་ཤོར་ཟ་ལོ་ཡང་ཤོར་འབད་མི་འདི་གིས་ཏེ་སྐུ་གཅིག་ཆོད་ད་པ་ཅིན་ཁོ་སྐུ་གཉིས་ཆོད་རུང་ཁུངས་མེད། ལྷང་ཆུང་འདི་ཁོང་ཆོད་ད་པ་ཅིན་དཔེར་ན་སྐུ་གཅིག་ར་ཐོབ་ཡར་སོང་རུང་ཨ་ནི་ཟ་ལོ་དང་རྫ་ཆུང་ཐོབ་མི་འདི་གིས་པག་ལོ་འདི་རུང་ཨ་ནི་ཕམ་མི་འདི་ལུ་འགྲིག་བྱིན་དགོ་དང་ཕུ། ཨ་ནི་ག་གིས་མི་ཤེས། ང་བཅས་ཆུང་ཀུ་སྒང་ཨ་ནི་བཟུམ་སྦེ་རྐྱབ་སྟེ་སྡོད་སྡོདཔ་ཨིན། ཏེ་མང་ཤོས་ཅིག་ཨ་ནི་ཧ་ར་མི་གོ། ད་ཨ་ནི་ བཀའ་དྲིན་ཆེ། ད་ང་བཅས་ར་ཅིག་ཨ་ནི་མདའ་འཆམ་གྱི་ཐད་ཁར་གསུང་དགོ་པས་ལགས། མདའ་འཆམ་འབད་བ་ཅིན་ག་དེ་སྦེ་རྐྱབ་ནི་ཡོད་གོ་ལགས། ཧེ་མ་ད་ད་རེས་ནངས་པ་འབདཝ་ད་ལུ་འགྱུར་བ་ཅིག་ག་དེ་སྦེ་འདུག་ག། ཏེ་ད་རེས་ནངས་པ་འབད་བ་ཅིན་ཀ་རི་འགོ་དང་པ་ཕོགཔ་ཅིག་ཕྲང་ཕྲང་བཞུགས་གྲལ་བཞེས་པ་དགའཝ། སྟེང་ཕྱོགས་ལྷ་ལུ་ཡོད་པ་ལྷའི་དབང་པོ་བརྒྱ་བྱིན་བཞུགས་གྲལ་བཞེས་པ་བྱོན་ཟེར། ད་ཨ་ནི་སྐབས་ཅིག་ལས་དར་ཁྱབ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི། ཏེ་དང་ཕུ་འབད་བ་ཅིན་ང་བཅས་མདའ་འདི་ཀ་རི་ཕོགཔ་འདི་དང་པ་ར་ཏེ་གོང་ས་གི་ཐིམ་ཕུག་བྱ་གཞུང་དང་འདྲ་དོ། གུང་ལས་ཁྲི་གདུགས་ཉི་མ་གྲིབ་བསིལ་ནང་ལས་བཞུགས་གེ་ཟེར་དང་ཕུ་འབདན་ཏེ་ཨ་ནི་རྐྱབ་མས་དང་པ་ར། ཏེ་ད་རེས་ནངས་པ་ད་ཨ་ནི་བཞུགས་གྲལ་བཞེས་པ་དགའཝ་ཟེར་མི་འདི་གནམ་མེད་ས་མེད་ཀྱི་དར་ཁྱབ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི། ད་འདི་ང་གིས་ད་དཔེ་བཟུམ་ཅིག་སྦེ་གདངས་ཅིག་འཐེན་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། དང་ཕུ་གི་གདངས་ནང་སྦེ། ལགས། གོང་ས་གི་ཐིམ་ཕུག་ ཆ་ཤོ་ད་འདྲ་དོ། དགུང་ལས་ཁྲི་གདོང་ཉི་མ་གྱིབ་སེ་ནང་ལ་བཞུགས་གེ་ཟེར། ང་བཅས་ཀ་རི་སྒོ་དང་མ་ཕབ་ད་ཨ་ནི་ཐོན་མི། ཏེ་དེ་ལས་ཏེ་དོ་རུང་རོགས་ཀྱི་ཆོས་མདའ་གཏོགཔ་ལ་སོགས་པ་རང་གི་ཆོས་མདའ་རྐྱབ་ལ་སོགས་པ་འབད་བ་ཅིན་ཏེ་དེ་ལས་ཨ་ནི་ནང་ལུ་ཡང་ཕར་སྦ་མདའ་རྐྱབ་སའི་ཁ་ཐུག་དང་སྦ་སྟེར་སའི་ཁ་ཐུག་ལས་ཀྱི་མི་བགོ་བཤའ་རྐྱབ་ཞིནམ་ལས་རོགས་ཀྱི་ཆོས་མདའ་གཏོགས་རུང་འདྲ་རང་གི་ཆོས་མདའ་རྐྱབ་རུང་འདྲ་སྦ་འགྱོ་སྦུག་ལུ་སོང་འབད་ཞིནམ་ལས་དེ་ལས་ང་བཅས་རྒྱལ་སྒོ་སྒོམ་བཟོ་སྦེ་གདུང་རལ་སྒོ་སྦེ་ཨ་ནི་སྒོ་སྒོམ་བཟོ་སྦེ་ད་ཨ་ནཱ་ལུ་ཞབས་ཁྲ་ཚིག་ལེགས་ཤོམ་ཏེ་གདངས་ལེགས་ཤོམ་འབད་ཞིནམ་ལས་ཏེ་ཨ་ནཱ་སྤྲོ་བ་ཆེ་ཏོག་ཏོ་སྦེ་ཏེ་ཨ་ནི་སྦེ་རྐྱབ་སྲོལ་ཡོད་ཟེར་ཞུ་ནི་ལགས། ང་བཅས་ད་རེས་ནངས་པ་ཏེ་རྐྱབ་ནི་རྐྱབ་སྟེ་ཁོང་གིས་མ་པ་ལུགས་སྲོལ་མ་ཉམས་པར་ཨ་ཙི་རེ་འདི་འབད་དེ་འབད་ནི་འདི་ད་སྙན་གསན་མི་འདི་ཚུ་ལ་ལུ་མཁྱེན་མི་འོང་ལ་ལུ་མ་མཁྱེན་མི་འོང་། ད་མ་མཁྱེན་པ་ཅིན་ང་བཅས་ར་གིས་ཨ་ནི་ཆོས་མདའ་གཏོགས་པ་གིས་གཅིག་ཆོས་མདའ་རྐྱབ་པ་གིས་གཉིས་ཨ་ནི་བཟུམ་འབད་བ་ཅིན་མདའ་རྩེད་ཐོན་པ་སྦ་འགྱོ་སྦུག་ལུ་སོང་འབད་ཞིནམ་ལས་རྒྱལ་སྒོ་སྒོམ་བཟོ་སྦེ་ཞབས་ཁྲ་རྐྱབ་དང་ཕུ་ཨ་ནི་རྐྱབ་སྲོལ་ཡོད། ཏེ་ད་རེས་ནངས་པ་ཡང་རྐྱབ་ནི་རྐྱབ་སྟེ་ཨ་ནི་ཚུ་མ་ཉམས་པར་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ཟེར་ཞུ་ནི། ཏེ་མདའ་འཆམ་འདི་ཡང་ད་ད་རེས་ནངས་པ་མདའ་རྐྱབ་སའི་ཁ་ཐུག་ལས་ཀ་རི་ཕོགཔ་ད་མདའ་རྐྱབ་སའི་ཁ་ཐུག་ལས་ཞབས་ཁྲ་རྐྱབ་ནི་མེད་ལགས། དང་ཕུ་འབད་བ་ཅིན་ཏེ་ནཱ་མདའ་ཕོག་སའི་ས་གོ་འདི་ནང་ལས་འབདན་གདོང་ཡར་འབག་སྟེ་བསྒོར་སྦེ་ཏེ་དེ་ལས་ཏེ་ཝ་ཧ་ཝ་ཧ་ཟེར་རྐངམ་གཡསཔ་འདི་ཧེ་མ་ཐུག་ཏེ་གཡསཔ་དང་གཡོནམ་ཐུག་སྦེ་ལས་ཏེ་གདོང་ལོག་སྟེ་མདའ་རྐྱབ་སའི་ཁ་ཐུག་བསྒོར་སྦེ་ལས་ཏེ་ཝ་ཧ་ཝ་ཧ་ཟེར་རྐངམ་གཡོནམ་ཐུག་སྦེ་ལས་པད་ཀོ་བརྒྱུད་སྦེ་རྐྱབ་སྲོལ་ཨ་ནི་སྦེ་ཡོད། ཏེ་ད་རེས་ནངས་པ་མར་མདའ་རྐྱབ་སའི་ཁ་ཐུག་ལས་འཆམ་རྐྱབ། དེ་ལས་དཔེར་ན་ཀ་རི་རྐྱབ་མི་འདི་ང་འབད་བ་ཅིན་ཀ་རི་ང་ར་རྐྱབ་འཆམ་ཡང་ང་ར་རྐྱབ་སྦེ་ཏེ་དང་ཕུ་འབད་བ་ཅིན་རོགས་ཀྱིས་ཁ་བཏང་མི་ཨ་ནི་འབད་ཤུགས་མི་དཔའ་རྟགས་ཤིག་ཤིག་ཨིན་པས་ཟེར། ཀ་རི་ཁོ་ར་རྐྱབ་འཆམ་ཁོ་ར་རྐྱབ་མས་ཟེར་ཨ་ནི་སྦེ་ཁ་བཏང་མི་ཡོད། ཏེ་ད་ཨ་ནི་ག་དེ་སྦེ་སོང་སོངམ་སྨོ་ཟེར་བ་ཅིན་ཡང་ཕར་གྱི་མདའ་འདི་རྐྱབ་ད་ལུ་མི་ཉུང་ནི་འདི་གིས་ད་མི་ཉུངམ་ད་ཨ་ནི་སྦེ་ཏེ་ཀ་རི་ཕོག་རུང་རང་ཡང་རྐྱབ་འབད་མི་འདི་མ་པ་མང་ཤོས་ཅིག་འགྱུར་བཅོས་འདི་ཨ་ནི་ཡང་ཕར་གྱི་མདའ་རྩེད་ལས་བརྟེན་ཏེ་སྦེ་ཏེ་མི་ཉུང་ནི་འདི་གིས་ཨ་ནི་སྦེ་སོང་སོང་མི་མ་པ་ཡང་ཕར་གྱི་ཏེ་ཨ་ནི་སྦེ་ང་བཅས་ལམ་ལུགས་འདི་མེདཔ་བཏང་ད་མི་ཅིག་རྩ་ལས་མེན། དང་ཕུ་འབད་བ་ཅིན་ཀ་རི་རང་གིས་རྐྱབ་འཆམ་འདི་རང་རྐྱབ་ནི་མེད། ཨ་ནི་ད་ལྟོ་མང་ཤོས་ཅིག་ཧ་མི་གོ་དོ་འོང་། ད་སྙན་གསན་མི་ཚུ་མདའ་རྩེད་ལུ་སྤྲོ་བ་ཡོད་འབད་བ་ཅིན་ཨ་ནི་ཚུ་ང་བཅས་ཞུ་མི་འདི་ཤོབ་མེན་མས། བདེན་ལས་ར་ཨིན། ང་བཅས་ཨ་ནི་ཤོབ་འདི་དང་ཕུ་ལས་རྐྱབ་རྐྱབ་མེད་ནི་འདི་ཤོབ་འདི་ཐོན་ར་མི་བཏུབ་པས། ང་འདི་ཨིནམ་ཨིནམ་དང་མེནམ་མེནམ་འདི་ཏེ་ཕྲང་སྟེ་ར་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལས་རིམ་མཇུག་བསྡུ་དང་འབྲེལ་ཏེ་གིས་སྦེ་ད་ང་བཅས་སྙན་གསན་མི་ཚུ་སྤྲོ་བ་འབྱུང་ནི་གི་དོན་ལུ་ཏེ་བཀྲ་ཤིས་ཀྱི་གླུ་གཞས་བཟུམ་ཅིག་སྦེ་ཏེ་ཞབས་ཁྲ་ག་ཅི་ཕུལ་ཏེ་འབད་ས་ཅི་རུང་གོ་སྐབས་ཕུལ་གེ་ལགས། ལགས་སོ་བཀའ་དྲིན་ཆེ། ད་ང་འབོད་སྒྲ་ཅིག་འཐེན་ཕུལ་གེ་ཟེར་ཞུ་ནི། འབོད་སྒྲ་འདི་ཏེ་ང་བཅས་ར་གི་འབྲུག་རྒྱལ་གཉིས་པ་གི་སྲིངམོ་ཨིན་མས་ལགས་སྐུ་མཆེད། ཏེ་ཨ་ཞེ་དབངམོ་ཟེར་ཏེ་ང་བཅས་ར་གི་ནང་པའི་གི་ཆོས་འབད་དེ་སྦེ་རྩ་བའི་བླམ་འདི་བླམ་ཀརྨ་པ་ཨིན། ཨ་ཞེ་དབངམོ་གི་རྩ་བའི་བླམ་འདི་བླམ་ཀརྨ་པ་ཨིན། ཏེ་ཞབས་ཁྲ་ག་ཅི་ར་བརྩམས་ཏེ་འབད་རུང་ཆོས་ཀྱི་སྐོར་ལས་དེ་ལས་བླ་མ་ལུ་བསྟོད་པ་ད་ཨ་ནི་འབདཝ་ད་འཛམ་གླིང་ཡངས་པའི་གླིང་ལ་མི་ལུས་གསེར་གྱི་རིན་ཆེན། ད་རེས་དོན་དང་ལྡན་པ་མཚན་ལྡན་བླ་མའི་ཐུགས་རྗེ་ཟེར་མི་འདི་ཏེ་ང་འཐེན་ཕུལ་གེ་ཟེར་ཞུ་ནི། ང་བཅས་ཞབས་ཁྲ་ཨ་ནི་འབྲུག་རྒྱལ་གསུམ་པ་བཞུགས་པའི་སྒང་ལུ་ཏེ་འབྲུག་རྒྱལ་གསུམ་པའི་གི་ཆང་ཁབ་ཕྱི་ལ་ཟེར་མི་ཅིག་ཡོད་ལགས། ཕྱི་ལ་ཨ་ནི་འཛམ་གླིང་ཡངས་པའི་གླིང་ལ་འཐེན་ཟེར་བ་ཅིན་ཁོ་ཨ་ནི་ཁྲེ་ཁྲེ་ར་རྐྱབ་དགོ། འབྲུག་རྒྱལ་གསུམ་པའི་སྐུ་མདུན་ལུ་འབྲུག་རྒྱལ་གསུམ་པ་གནམ་མེད་ས་མེད་ཐུགས་མཉེས་མི་ཞབས་ཁྲ་ཅིག་ཨིན་ཟེར་ཞུ་ནི་ལགས། འཛམ་གླིང་ཡངས་ལ་ཡངས་པའི་གླིང་ལ་སོགས། མི་ལུས་ཡངས་ལ་གསེར་གྱི་ལ་རིན་ཆེ་སོགས། མི་ལུས་ཡངས་ལ་གསེར་གྱི་ལ་རིན་ཆེ། ད་རེས་ཡངས་ལ་དོན་དང་ལ་ལྡན་པ་སོགས། མཚན་ལྡན་ཡངས་ལ་བླ་མའི་ལ་ཐུགས་རྗེ་སོགས། མཚན་ལྡན་ཡངས་ལ་བླ་མའི་ལ་ཐུགས་རྗེ། ཨ་ནི་ཨ་ཞེ་དབངམོ་གིས་བརྩམས་གནང་གནངམ་ཨིན་ཟེར་ཞུ་ནི་ལགས། མ་པ་ཚིག་འདི་ལེ་ཤ་ཡོད་ནཱ་ལས་མར། ལགས་བཀའ་དྲིན་ཆེ་ལགས། ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་ཞུ་ནིའི་དུས་ཚོད་དེ་དེ་ཅིག་སྦེ་ཚངམ་ཨིན། དེ་ལས་སྦེ་མགྲོན་ཁང་གི་སྐུ་འོ་བརྒྱལ་ལུ་མ་གཟིགས་པར་ཏེ་ང་བཅས་ཀྱིས་གེམ་སྦེ་ཞུ་བ་འབདཝ་བཞིན་དུ་བྱོན་གནང་མི་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་དང་གཅིག་ཁར་ས་གནས་ཐེམ་ཐེ་ཁ་ལས་ཕར་ཏེ་ང་བཅས་རྒྱང་བསྒྲགས་ཀྱི་ལས་རིམ་ཉན་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་ཤུལ་མ་གི་བདུན་ཕྲག་ནང་ལུ་རྒྱང་བསྒྲགས་སྤྲོ་བ་གི་ལས་རིམ་ཞུཝ་དང་གཅིག་ཁར་ལོག་སྟེ་ར་གཟུགས་བཟང་སྦེ་མཇལ་འོང་ལགས། རྒྱང་བསྒྲགས་སྤྲོ་བ་གི་ལས་རིམ། ལས་རིམ་འདི་ཨ་རྟག་ར་རེས་གཟའ་ཕུརཔ་ཕྱི་རུ་ཆུ་ཚོད་5་དང་འབྲུག་གི་གནས་ཚུལ་དང་ཁྱབ་བསྒྲགས་ཀྱི་ཤུལ་ལས་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་གེམ་ཚུ་ཡང་སྤྲོ་བ་ཆེ་ཏོག་ཏོ་དང་ལྕོགས་གྲུབ་ཅན་ཙང་ཙང་ཞུ་དོ་ཡོདཔ་ལས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་བརྒྱུད་འཕྲིན་ཨང་33235132དང་326862དང་326864་དེ་ལས་77193042དང་77193043གྱི་ཐོག་ལས་འབྲེལ་བ་འཐབ་གནང་། ཏེ་ལས་རིམ་འདི་གི་བསྐྱར་ཞུ་འདི་གཟའ་ཟླཝ་ཉིན་མ་ཆུ་ཚོད་3་དང་ཕྱེད་དང་བཞི་ལུ་རྒྱང་བསྒྲགས་ཞུཝ་ཨིན། རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཐུགས་སྤྲོ་བའི་སྒོ་ལས་གསན་གནང་། རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་བསྐྱར་ཞུ་འདི་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་གཞུང་སྒྲ་དང་བོད་སྒྲ་གི་ཏེ་ཞབས་ཁྲ་འཐེན་ནི་ལུ་མཁས་མཆོག་ཨིན་མི་སློབ་དཔོན་འདྲེན་སྒོ་དང་གཅིག་ཁར་དྲི་ལན་དང་ཏེ་ཐུགས་སྤྲོ་གི་ལས་རིམ་བཟོ་ཡོད་མི་འདི་ཏེ་དེ་ཅིག་སྦེ་གསན་ཚར་ཡི། ད་ཆུ་ཚོད་4་ལུ་ཏེ་རྣམ་ཐར་གྱི་ལས་རིམ་བསྐྱར་ཞུ་འདི་ཕུལ་འོང་། དེ་མ་ཕུལ་ཧེ་མ་འདྲེན་སྒོ་གིས་འཐེན་ཏེ་ཡོད་མི་ཞབས་ཁྲ་ཏེ་བཀྲ་ཤིས་འོ་མའི་ཞིང་ལ་ཟེར་མི་འདི་གསན་གནང་། ད་ལྟོ་གི་གླུ་གཞས་འདི་དང་གཅིག་ཁར་ལུ་ཏེ་ཆུ་ཚོད་4་ཀྲིག་ཀྲི་ཐོན་ཏེ་ཡོད། དེ་འབདཝ་ལས་རྣམ་ཐར་གྱི་ལས་རིམ་བསྐྱར་ཞུ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱི་ཏེ་རྣམ་ཐར་ལས་རིམ་འཕྲོ་མཐུད་དེ་གསན་གནང་ཞུ་ནི། སྐུ་གཟུགས་བཟང་པོ། ད་རིས་ཞབས་དྲུང་རིན་པོ་ཆེའི་རྣམ་ཐར་གྱི་ལས་རིམ་ནང་ལུ་ཡབ་བསྟན་པའི་ཉི་མ་དགོངས་པ་རྫོགས་པའི་སྐོར་ལས་དང་གདན་ས་ལྕགས་རི་རྡོ་རྗེ་གདན་བཞེངས་གནང་བའི་སྐོར་ལས་སྙན་གསན་ཚུགས་ཟེར་ཞུ་ནི། ཞབས་དྲུང་རིན་པོ་ཆེ་རྟ་མགོ་ལུ་བཞུགས་བཞུགས་པ་ར་ཡུན་མ་རིངམ་ཅིག་ཁར་བོད་ལུ་ཡབ་བསྟན་པའི་ཉི་མ་གཤགས་ཡོད་པའི་ལོ་རྒྱུས་སྙན་གསནམ་ལས་ཐུགས་ཐུན་འགྱོ་དོ་བཟུམ་མའི་གི་ཐུགས་ངལ་བཞེས་ཏེ་དེ་འཕྲོ་ལས་སྐུ་གདུང་གསང་ཐབས་ཀྱི་གདན་འདྲེན་ཞུ་བར་བཏང་ནུག། ཞབས་དྲུང་ཁོ་ར་བཞུགས་སའི་བྲག་ཕུག་འདི་ནང་ལུ་དཀྱིལ་འཁོར་བྲིས་ཏེ་དཀྱིལ་འཁོར་གྱི་སྦུག་ལུ་བཞག་གནང་སྟེ་ཕྱི་ནང་གསང་གསུམ་གྱི་མཆོད་སྤྲིན་ཚོགས་འཁོར་དཔག་ཏུ་མེད་པ་བསྐོར་ཏེ་དགོངས་རྫོགས་ཀྱི་གསུང་ཆོག་ཚུ་རྒྱུན་ཆད་མེད་པར་གནང་ནུག། དེ་ལས་ཡབ་ཀྱི་སྐུ་གདུང་དེ་ཡང་བྲག་ཕུག་དེ་ནང་གསང་བའི་ཐོག་ལས་དཔལ་འཁོར་ལོ་སྡོམ་པའི་དཀྱིལ་འཁོར་ནང་ལུ་ཞུགས་འབུལ་ཞུཝ་ད་ཕྱི་ཁ་གི་ནམ་མཁའི་མཐོངས་ལུ་བྱ་སྤྲིན་གྱི་དུ་འཁྱིལ་ནི་དང་མེ་ཏོག་གི་ཆརཔ་འབབ་ལ་སོགས་པའི་རྟགས་མཚན་བཟང་པོ་མང་རབས་ཅིག་བྱུང་ནུག། སྐུ་གདུང་གི་དབུ་ཐོད་ལུ་མེ་མཆོད་མ་བཞེསཔ་མ་ཚད་གདུང་རུས་ཚུ་ཡི་དམ་ལྷའི་ས་བོན་གྱི་ཡིག་འབྲུ་རང་བྱོན་མང་རབས་ཅིག་བྱོན་ནུག། དེ་ཚུ་ག་ར་ཤུལ་ལས་སྐུ་གདུང་མཆོད་རྟེན་བཞེངས་ནི་གི་ཡེ་ཤེས་སེམས་དཔའི་རྒྱུ་འབད་དེ་ཡི་དམ་གྱི་ལྷ་སྐུ་མང་རབས་ཅིག་བཞེངས་གནང་ནུག། གཞན་ཞལ་གདུང་ཚུ་ཞབས་དྲུང་རིན་པོ་ཆེ་རང་གི་དྲན་རྟེན་དང་མ་འོངས་འགྲོ་བའི་བསོད་ནམས་ཀྱི་ཞིང་ལུ་སྦེ་ཡབ་བསྟན་པའི་ཉི་མའི་སྐུ་འདྲ་རིན་པོ་ཆེ་བཞེངས་ནུག། ཞལ་ལུ་ཞལ་རྒྱན་ཚུ་ཡང་བཙུགས་ཏེ་སྐུ་དངོས་དང་མ་འདྲཝ་འདྲ་བར་ཡོད་པའི་སྐུ་གདུང་ལུ་ཡབ་ཤུལ་མ་ལུས་ཏེ་ཞལ་མ་མཇལ་བར་གཤགས་སོང་མི་དེ་ལུ་འགྱོད་བཤགས་སྦོམ་མཛད་དེ་ཨ་རྟག་ར་ཕྱག་མཆོད་དང་སྐུ་བསྟོད་ཡིག་བརྒྱ་ལ་སོགས་པ་ཕུལ་ཕུལ་ས་ར་བཞུགས་ནུག། ཡུདཔ་ཅིག་ཁ་ལས་ཐུགས་ཀྱི་ཉམས་སྣང་ལུ་བཤགས་པ་དག་པའི་རྟགས་མཚན་བྱུངམ་མ་ཚད་སྐུ་འདྲ་རིན་པོ་ཆེ་གིས་བུ་ཆུང་ད་འགྱོད་བཤགས་དེ་ཅིག་གིས་བཏུབ་པས་ཟེར་གསུང་ཡང་བྱོན་ཡོདཔ་ཨིན་མས། དེ་ཡང་རྒྱལ་སྲས་གདུང་འཛིན་སྤྲུལ་སྐུའི་རྣམ་ཐར་ནང་ལས། གཞོན་དུས་གདུང་ལས་སྐུ་འདྲ་རིན་པོ་ཆེ། ཤིན་ཏུ་མཚར་ཞིང་བརྩོན་པར་བཞེངས་ནས་སུ། ཡབ་ཁྱོད་རྗེས་སུ་ལུས་པའི་འགྱོད་བཤགས་ལ། ཉིན་མཚན་མེད་པར་འབད་པའི་ཐུགས་ཉམས་ལ། ཡབ་ཁྱོད་བྱོན་ནས་ཚངས་པའི་སྣང་བ་ཅན། བུ་ཆུང་ཉེས་བྱས་ཐམས་ཅད་དག་གོ་གསུངས། ཟེར་གསུངས་ཡོད་མི་ལྟར་དུ་བྱུང་ནུག། དེ་མ་ཚད་ཡབ་ཀྱི་དགོངས་རྫོགས་ལུ་དབུས་གཙང་གི་ཆོས་སྡེ་ཡོངས་ལུ་མང་ཇ་དང་ཕྱག་འགྱེད་བླ་ཆེན་ཁག་ལུ་འབུལ་ངོ་། ལྷོ་མོན་ཁ་ཤས་ཀྱི་དགོན་གནས་ས་སྐྱ་དགེ་ལུགས་རྙིང་མ་བཀའ་བརྒྱུད་ལ་སོགས་པའི་རིས་མེད་ཀྱི་སྒྲུབ་སྡེ་དང་ཆོས་སྡེ་ཁག་ཚུ་ལུ་ཡང་མང་ཇ་དང་ཕྱག་འགྱེད་ཚུ་བཀྲམ་གནང་ནུག། ཞབས་དྲུང་རིན་པོ་ཆེ་རང་གི་ཡབ་དགོངས་པ་རྫོགས་པའི་ལོ་དང་ཚེས་གྲངས་སོ་སོའི་སྐུ་ཚེ་རིམ་པ་བཞིན་དུ་བཟུང་གནངམ་མ་ཚད། ད་ལྟོ་ཡང་གཞུང་དགེ་འདུན་གྲྭ་ཚང་གིས་གཙོས་པའི་འབྲུག་གི་ཆོས་སྡེ་ཚུ་ནང་རང་ཟླ་གསུམ་པའི་གི་ཚེས་21ལུ་ཡབ་བསྟན་པའི་ཉི་མའི་སྐུ་མཆོད་ཨ་རྟག་ར་བཟུང་ནི་ཡོདཔ་ཨིན་པས། ཡབ་བསྟན་པའི་ཉི་མ་དགུང་ལོ་51ལུ་ཞབས་དྲུང་རིན་པོ་ཆེ་ཆིབས་ཁ་ལྷོ་ལུ་བསྒྱུར་ནུག། དེ་ལས་ལོ་གསུམ་ལང་མ་ལངམ་ཅིག་ཁར་དགུང་ལོ་54ནང་མཇུག་ཅིག་སྤྱི་ལོ་1619གནམ་ལོ་ས་ལུག་ཟླ་གསུམ་པའི་ཚེས་21ལུ་དགོངས་པ་རྫོགས་སོང་ནུག། དེ་ཡང་བྱ་བཏང་པད་དཀར་བཀྲ་ཤིས་ཀྱི་རྣམ་ཐར་ཞབས་དྲུང་རིན་པོ་ཆེ་ལྷོ་ལུ་བྱོན་ཚར་བའི་ཤུལ་ལས་མཁས་གྲུབ་ལྷ་དབང་བློ་གྲོས་ཡང་ར་ལུང་གི་དྲན་གླིང་ལུ་བརྟེན་ཏེ་གཞིས་ཀ་རྩེ་ལུ་འབོཝ་ད་ཕྱག་ཞུ་སྟེ་བྱ་བཏང་པད་དཀར་བཀྲ་ཤིས་ཁོ་ར་ཡང་ཡོད་པའི་ལོ་རྒྱུས་དང་། དེ་སྒང་ཁོང་དཔོན་གཉིས་ཀྱིས་གཞིས་ཀ་རྩེ་བཞུགས་རིང་བསྟན་པའི་ཉི་མ་ཡང་གཞིས་ཀ་རྩེ་འབོ་སྟེ་བཞུགས་ནུག་ཟེར་བའི་ལོ་རྒྱུས་འཁོད་དེ་ཡོད་མི་དེ་ཚུ་ལུ་བལྟཝ་ད་ཞབས་དྲུང་རིན་པོ་ཆེ་གྲོས་ཚོགས་ལུ་བྱོན་ཏེ་སྡེ་སྲིད་གཙང་པ་གིས་བདག་མ་བཟུང་བའི་ཤུལ་ལས་ཞབས་དྲུང་རིན་པོ་ཆེ་གིས་བཀའ་ཤོག་རྩུབ་དྲགས་གནང་ཡོད་མི་ཚུ་ལུ་བརྟེན་ཡབ་བསྟན་པའི་ཉི་མ་ལ་སོགས་པ་ཞབས་དྲུང་རིན་པོ་ཆེའི་ཕྱོགས་གཏོགས་ཚུ་ལུ་སྡེ་སྲིད་གཙང་པ་གིས་ག་ཅི་མཛད་ཅི་ག་ག་གིས་ཡང་མ་ཤེས་པར་ཡོདཔ་ཨིན་མས། དེ་གུ་རྒྱལ་སྲས་གདུང་འཛིན་སྤྲུལ་སྐུའི་རྣམ་ཐར་ནང་ཞབས་དྲུང་རིན་པོ་ཆེ་གིས་ཡབ་ཤུལ་མ་ལུས་མི་ལུ་ཐུགས་རྗེ་གཞན་དང་མ་འདྲ་བ་གནང་ཡོད་ཚུལ་དང་ཡབ་ཀྱི་པུར་གདན་འདྲེན་ཞུ་ནི་དང་པུར་སྦྱང་གནང་ས་ཡང་གནམ་མེད་ས་མེད་གསང་སྟེ་བྲག་ཕུག་གི་ནང་ན་སྦེ་གནང་མི་འདི་ཚུ་ག་ཅི་ལུ་མནོ་བསམ་བཏང་སྟེ་འབད་རུང་མི་ཚུ་གིས་ཡབ་བསྟན་པའི་ཉི་མ་སྡེ་པ་གཙང་པ་གིས་བཀྲོངས་པའི་ལོ་རྒྱུས་ཅིག་ཡོད་མི་དེ་བདེན་མི་བདེན་ག་དེ་སྦེ་ཨིན་རུང་ཡབ་བསྟན་པའི་ཉི་མ་གཤགས་དགོ་པའི་རྐྱེན་དེ་སྡེ་པ་གཙང་པ་ལས་བརྟེན་ཏེ་བྱུང་བྱུངམ་མེན་ན་མནོ་བའི་དོགས་པ་ཆགས་དགོཔ་ཐོན་ནུག། ཞབས་དྲུང་རིན་པོ་ཆེ་ཡབ་གཤགས་པའི་དགོངས་རྫོགས་ཚུ་གྲུབ་སྟེ་ཐུགས་མྱ་ངན་ནང་བཞུགས་པའི་སྐབས་ལུ་ཡབ་བསྟན་པའི་ཉི་མའི་སྦྱིན་བདག་འབད་མི་སྐྱབས་ཆེན་རིན་ཐང་ཁ་ཡི་ཕྱུགཔོ་དར་ཕྱུག་རྒྱལ་མཚན་གྱིས་སྐྱབས་ཆེན་ལུ་གདན་འདྲེན་ཞུ་ནུག། དར་ཕྱུག་རྒྱལ་མཚན་ཟེར་མི་དེ་དུས་སྐབས་དེ་སྒང་ལུང་ཕྱོགས་དེ་ནང་ལུ་ཕྱུག་ཤོས་ཅིག་ཨིནམ་མ་ཚད་ཁྱིམ་ཚང་གི་རྒྱལ་ཁབ་ག་དེ་ཁ་ཡི་རྒྱལཔོ་དེ་ཡང་ཁོའི་ལྟོ་ས་སྦེ་ཚོང་འབྲེལ་དང་གཅིག་གིས་གཅིག་ལུ་ སེམས་ཐག་ཉེ་ཏོག་ཏོ་སྦེ་སྡོད་དོ་ཡོདཔ་ཨིན་མས། མི་ཚུ་གི་ཁ་གཏམ་ལུ་དར་ལྕོག་རྒྱལ་མཚན་གྱི་བུམོ་འདི་གནམ་མེད་ས་མེད་འཇའ་རིསམོ་ཡོདཔ་ལས་གཡུས་བཙན་མདའ་ལ་ཇོ་བོ་རྒྱལ་མཚན་ཡང་སེམས་ཤོར་ཏེ་ཁོའི་མནའ་མ་ལུ་དགོ་ནི་སྦེ་ལྷངམ་ད་ཨཔ་དར་ལྕོག་རྒྱལ་མཚན་གྱིས་མི་རྒྱུད་ནི་ཐབས་ལུ་དར་དཀར་གསེར་མཚོ་གཡུ་མཚོ་གི་ཆུ་རྒྱུན་འདི་ཁོའི་འཐུང་ཆུ་སྦེ་བཏོན་ཚུགས་པ་ཅིན་མནའ་མ་བཏང་གེ་ཟེར་སླབ་ལས་ཇོ་བོ་གིས་རི་ཁ་ལས་ཆུ་ཁ་ཡར་བལྟ་སྟེ་དྲངས་པའི་ཡུར་བ་གི་ཤུལ་དང་རི་ཐང་ཁའི་ཕྱུག་པོའི་ཁྱིམ་གྱི་སྦོ་ལོགས་ཁ་ལུ་ཆུ་འཁྱིལ་བའི་ས་གཞོང་ཧོ་ཀ་ཚུ་ད་ལྟོ་ཡང་ཡོདཔ་ཨིན་མས། འདི་ཚུ་ལུ་བལྟཝ་ད་ཕྱུགཔོ་དར་ལྕོག་རྒྱལ་མཚན་འདི་གཞན་དང་མ་འདྲ་བའི་སྟོབས་ཅན་ཅིག་བྱུང་འོང་ནི་ཨིན་མས། ད་རེས་ནངས་པ་དར་ལྕོག་རྒྱལ་མཚན་གྱི་མི་རྒྱུད་ཡོད་རུང་ཁྱིམ་འདི་ཉམས་ཆག་ཤོར་ཏེ་ཁྱིམ་གཞིས་ཅིག་ལས་མེདཔ་མ་ཚད་ནང་རྟེན་ཆོས་འབུམ་བྲིས་མི་འདི་ད་ལྟོ་རིན་ཐང་ཁའི་ལྷ་ཁང་འདི་ནང་ལུ་བཞུགས་ཏེ་ཡོདཔ་ཨིན་མས། ཞབས་དྲུང་རིན་པོ་ཆེ་རྟ་མགོ་ལུ་ཡུན་རིང་བཞུགས་པའི་སྐུ་ཁམས་གསོ་ནི་དང་འབྲེལ་ཏེ་སྐྱབས་ཆེན་ལུ་བྱོན་ནི་ཞལ་བཞེས་གནང་། ཞབས་དྲུང་པ་ཚུ་དང་བཅས་སྐྱབས་ཆེན་ལུ་བྱོན་ཏེ་སྦྱིན་བདག་དར་ལྕོག་རྒྱལ་མཚན་གྱི་རྩ་བའི་བླམ་སྦེ་བཞུགསཔ་ད་སྐྱབས་ཆེན་པའི་སྦྱིན་བདག་དམངས་ཀྱིས་གསོལཝ་བཏབ་བཞིན་དུ་སྤང་ནང་མཆོད་ཁྲི་བརྩིགས་ཏེ་ཁྲོམ་དབང་གནང་ནུག། འབུལ་བ་དང་དབང་ཡོན་ཡང་དངུལ་ཀྲམ་རེ་ཆུ་ཐོག་མའི་ལྟོ་རེ་གང་གམ་དང་མར་དང་ཟོང་ཆ་དང་འབྲུ་ནོར་བསམ་གྱིས་མི་ཁྱབ་པ་སྤུངས་ཏེ་ཕུལ་ནུག། ཞབས་དྲུང་གིས་མར་ཐང་ཚུ་ལུ་སྤྱན་ཟུར་ཅིག་གཟིགས་ཏེ་ཁོ་རའི་ཕྱག་ཞུ་མི་བསྟན་འཛིན་རྣམ་རྒྱལ་ལུ་མར་ཐང་160ཡོད། བདག་འཛིན་ལེགས་ཤོམ་སྦེ་འབད་སྨ་རེ་ཟེར་གསུངས་ནུག། བསྟན་འཛིན་རྣམ་རྒྱལ་གྱིས་ཤུལ་མ་རེ་རེ་སྦེ་གྱངས་ཁ་རྐྱབ་བལྟཝ་ད་ཅི་ཡང་ལྷག་ཆད་མེད་པར་ཀྲིག་ཀྲི་ཐོནམ་ལས་མངོན་ཤེས་ཀྱིས་མཁྱེན་མཁྱེནམ་མས་མནོ་སྟེ་ཧ་ལས་པའི་དད་པ་སྐྱེ་དགོཔ་བྱུངམ་མ་ཚད་སྐུ་ཆས་ཚུ་བདག་འཛིན་འབད་ནི་ལུ་ཚ་གྱང་ཐེབས་སྐྱེ་དགོཔ་ཡང་བྱུང་ནུག། འབུལ་བ་དེ་ཚུ་ལུ་སྐྱབས་ཆེན་པའི་སྦྱིན་བདག་ཁོང་ར་ཚུ་ཡང་ཧ་ལས་ཏེ་གཅིག་གིས་འབྲུག་པ་གདུང་བརྒྱུད་ཁྱོད་སངས་རྒྱས་ཨིན་པ་ཅིན་ང་བཅས་ཁྱེར། སངས་རྒྱས་མེན་པ་ཅིན་ཁྱོད་ཁྱེར་ཟེར་ཞུ་མི་ཡང་བྱུང་ནུག། ཞབས་དྲུང་གིས་དབང་གནང་སའི་བཞུགས་ཁྲི་དང་སྦྱིན་བདག་ཚུ་གིས་དབང་ཡོན་སྤུངས་སའི་གི་ཐང་དེ་ད་ལྟོ་རིན་ཐང་གི་ལྷ་ཁང་དེ་གི་སྦོ་ལོགས་ཁར་ཡོདཔ་ཨིན་མས། ཞབས་དྲུང་རིན་པོ་ཆེ་རིན་ཐང་ཁར་བཞུགས་བཞུགས་པ་ར་སྦྱིན་བདག་ཕྱུགཔོ་དར་ལྕོག་རྒྱལ་མཚན་གྱིས་ཁོ་རའི་ལྟོ་ཚང་རྒྱ་གར་འབྲི་ཁའི་རྒྱལཔོ་རཱ་ཛ་པདྨ་ནཱ་ར་ཡན་ལུ་ཧེ་མ་ར་ལུང་ལས་བྱོན་མི་གུ་རུ་བསྟན་པའི་ཉི་མའི་གི་སྲས་སྐུ་གཞོན་ཅིག་ང་འབད་སར་གདན་དྲངས་ཏེ་བཞུགས་ཏེ་ཡོད། ཁྱོད་ར་ཡང་དེ་ལུ་བསྙེན་བཀུར་ཞབས་ཏོག་ཞུ་བ་ཅིན་ལེགས་ཤོམ་འོང་ཟེར་ངོམ་རྐང་བཙུགས་སླབ་པར་བཏང་ནུག། དེ་བཟུམ་སྦེ་རཱ་ཛ་གིས་ཡང་ཁོ་རའི་བློན་པོ་ཅིག་རྐང་བཙུགས་སྦེ་ཁྱོད་ང་གི་གུ་རུ་འདིའི་གདུང་སྲས་ཨིན་པ་ཅིན་འབྲེལ་བ་འབད་ཚུགས་མི་འདི་ལུ་སྤྲོ་བ་དང་མགུ་བ་སྦོམ་བྱུང་ཡོདཔ་ལས་འབུལ་བ་འདི་ཚུ་ཕུལ་ཡོད། ང་བཅས་ལུ་སྐྱབས་འཇུག་གང་དྲག་གནང་ཅིག་ཟེར་བའི་ཞུ་ཡིག་དང་སྦྲགས་ཏེ་དངུལ་གྱི་འཁར་བ། དངུལ་གྱི་བྱ་དུང་ཆ་གཅིག། དངུལ་ཀྲམ་དང་གསེར་ཀྲམ་གྱི་ཐུམ། གླངམོ་ཆེའི་མཆེཝ། ཆིབས་རྡོར་གྱི་རས་ཟུང་གི་དོ་མང་རབས་ཅིག་དང་བཅས་སྦེ་ཕུལ་བཏང་ནུག། ཞབས་དྲུང་རིན་པོ་ཆེ་གིས་དེའི་ལན་ལུ་ཚེ་སྔོན་སྨོན་ལམ་བཏབ་པའི་གྲོགས་པོ་ཁྱོད། སྐྱེ་ནས་ཡུལ་གྱིས་བསྐལ་ཡང་ཐུགས་ཡིད་འདྲེས། ལུས་བཟང་ཚུལ་ཁྲིམས་འབྱོར་བས་བདག་ཀྱང་སྤྲོ། བསྔོ་སྨོན་དཔག་མེད་བཏབ་པས་དེ་ཕྱིར་དེ། གྲོགས་པོ་ཁྱོད་ལྷ་དབང་ཕྱུག་ལས་དཀོན་མཆོག་གསུམ་བསྟེན་པ་བཟང་ཟེར་བའི་བཀའ་ཤོག་དང་ཕྱག་རྟགས་གོས་ཆེན་གྱི་གོས་དང་ཆིབས་ཀྱི་འཁོར་དང་བཅས་པ་གནང་བཏང་ནུག། རཱ་ཛ་དེ་ཡང་དུས་དེ་ཁ་ལས་འགོ་བཙུགས་ཏེ་ཞབས་དྲུང་རིན་པོ་ཆེའི་སྦྱིན་བདག་འབད་དེ་ལྷ་དཀོན་མཆོག་གསུམ་མ་སྤང་ཟེར་བའི་རྟགས་ལུ་ཞབས་དྲུང་རིན་པོ་ཆེ་ལུ་ཏཱ་ལའི་ལོ་མར་བྲིས་པའི་བརྒྱད་སྟོང་པ་ཚུ་གིས་གཙོས་པའི་འབུལ་ཆེན་ཚར་གསུམ་གྱི་རིང་རིམ་པ་བཞིན་དུ་ཕུལ་ནུག། བརྒྱད་སྟོང་པ་དེ་སྤུ་ན་ཁ་རྫོང་ནང་བོད་པའི་ལྷ་ཁང་ནང་བཞུགས་ཡོད་རུང་ཤུལ་ལས་རྫོང་མེ་མཆོད་བཞེསཔ་དང་གཅིག་ཁར་མེ་ལྷའི་ཞལ་ལུ་ཐིམ་སོཔ་ཨིན་པས། ཞབས་དྲུང་རིན་པོ་ཆེ་ལུ་དེ་སྒང་སྐྱབས་ཆེན་ཁ་ཐུག་ལས་དད་པ་ཅན་གྱི་སྦྱིན་བདག་མང་རབས་ཐོན་ཏེ་བསྙེན་བཀུར་ཞབས་ཏོག་ཞུ་མི་ལེགས་ཤོམ་སྦེ་བྱུངམ་ལས་ཐུགས་མཉེས་པའི་ཐོག་ལས་སྐྱབས་ཆེན་གཡུས་ཕྱོགས་ཚུ་ག་ར་ནང་བྱོན་གནང་སྟེ་མི་མང་གི་བསམ་པའི་རེ་བ་བསྐངས་ཏེ་ལོག་བྱོནམ་ད་རྒྱུ་དངོས་ཀྱི་འབུལ་བ་བསམ་གྱིས་མི་ཁྱབ་པ་དང་བཅས་སྦེ་བྱོན་ནུག། ཞབས་དྲུང་རིན་པོ་ཆེ་སྐྱབས་ཆེན་ཁ་ཐུག་ཚར་གཉིས་བྱོན་པའི་ཤུལ་མམ་དེ་འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པའི་བསྟན་པ་བཙུགས་ཚར་ཏེ་ཤར་འོག་སྤ་གསུམ་གྱི་འགག་སྒོ་ལུ་བྱོནམ་དང་གཅིག་ཁར་བྱོན་བྱོནམ་ཨིན་མས། དུས་ཚོད་ཨ་ནེམ་ཅིག་ཁར་ཞབས་དྲུང་རིན་པོ་ཆེ་ལུ་ཧེ་མ་བོད་ལས་མར་ཕྱག་ཞུ་སྟེ་འོང་མི་ཚུ་གི་ཁ་ལུ་འབྲུག་རྒྱལ་ཁབ་ནང་ལས་ཡང་ཆོས་ལུང་དབང་ཁྲིད་ཞུ་སྟེ་སྡོད་མི་སློབ་མ་གིས་རིམ་པ་བཞིན་དུ་སྤུངས་ཏེ་ཡོདཔ་ལས་སྐུ་འཁོར་མང་སུ་ཅིག་ཡང་སོང་ནུག། དེ་གིས་སྦེ་སྤྱིར་ཞབས་དྲུང་རིན་པོ་ཆེ་ཁོ་རའི་གདན་ས་ལྷོ་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་བཙུགས་སའི་ཆོས་ཀྱི་ཕོ་བྲང་ཅིག་ལོགས་སུ་བཞེངས་ནི་གི་ཐུགས་བཞེད་དང་ལྷག་པར་ཡབ་བསྟན་པའི་ཉི་མའི་སྐུ་གདུང་མཆོད་རྟེན་བཞེངས་ཏེ་བཞུགས་གསོལ་འབད་སའི་གཙུག་ལག་ཁང་ཅིག་བཞེངས་ནི་གི་ཐུགས་བཞེད་གནང་སྟེ་ས་གནས་དེ་ག་ཏེ་བཞེངས་པ་ཅིན་དྲག་ག་ཟེར་རང་བྱུང་ཁརྶ་པཱ་ཎི་གི་སྐུ་མདུན་ལུ་ཐུགས་དམ་བརྟག་པ་ཞུཝ་ད་ལན་གསུམ་ཆ་ར་ལྕགས་རི་ལུ་བཟངམ་སྦེ་བབས། ཡེ་ཤེས་མགོན་པོ་གིས་ཡང་ བྲག་བྱ་རོག་གི་མཆུ་འདྲ་བའི་སྟེང་དུ་སྒྲུབ་པ་བྱས་ན་བསྟན་པ་མཐའ་རྒྱས་སུ་འགྱུར་རོ་ཟེར་བའི་ལུང་བསྟན་ཐོབ་ནུག། དེ་བཞིན་དུ་གུ་རུ་རིན་པོ་ཆེའི་ལུང་བསྟན་ནང་ལུ་ཡང་ཆུ་གཉིས་དབོར་དུ་གྲུབ་པའི་གསོ་སྦྱོང་བྱ་ཟེར་གསུངས་གནང་མི་ས་གཞི་དང་འཁྲིལ་བའི་གནས། མདོ་སྡེ་ནང་གི་ཐིམ་ཕུའི་ཆུ་དང་ལྕགས་རི་གཡས་ཀྱི་གཟར་ཆུ་གཉིས་འཛོམས་ཀྱི་ས་གྲུ་གསུམ་གནམ་གྲུ་གསུམ་གྱི་སྦུག་ལུ་དོན་ཧིང་ཁ་ཡར་ལྷོངས་ཏེ་ཞག་ཞབས་དང་འདྲ་བའི་རི་དེ་བསྟན་པའི་སྲོག་ཤིང་གི་སྙིང་པོ་ཆགས་སའི་གནས། རྡོ་རྗེ་གདན་དང་མཚུངས་པར་གཟིགས་ཏེ་དེ་ནང་ལུ་ཞབས་དྲུང་རིན་པོ་ཆེའི་གདན་ས་དང་པ་ལྕགས་རི་བདུད་འདུལ་ཕོ་བྲང་འདི་སྤྱི་ལོ་1620་གནམ་ལོ་ལྕགས་སྤྲེལ་ཟླ་ལྔ་པའི་གི་ཚེས་21་གཟའ་སྐར་འཕྲོད་སྦྱོར་ཤིས་པའི་ཉིནམ་འདི་ཁར་ལུ་བྱམས་བཙུགས་གནང་ནུག། གདན་ས་ལྕགས་རི་བདུད་འདུལ་ཕོ་བྲང་བཞེངས་ནི་གི་ལཱ་འདི་གཙོ་བོ་ར་རྟ་མགོ་ཆོས་རྗེ་མི་ཕམ་ཚེ་དབང་བསྟན་འཛིན་གྱིས་རྩ་བའི་ཐུགས་འགན་བཞེས། ཞབས་དྲུང་རིན་པོ་ཆེའི་ཕྱག་ཞུ་སྟེ་ཆོས་ཞུ་བར་འོང་མི་གྲྭ་བཙུན་ཆོསཔ་མང་རབས་ཅིག་ཡོད་པའི་ཁར་བཀའ་བརྒྱུད་པའི་སྦྱིན་བདག་ཚུ་གིས་ཉི་མ་གཙུག་ལག་ཁང་གི་ལཱ་འབད་ཕྱི་རུ་བླ་སྒྲུབ་ཕྱག་ཆེན་ལ་སོགས་པའི་ཉམས་ལེན་ཞུ་བཞིན་པའི་ཐོག་ལས་ཞབས་ཏོག་ཞུ་སྟེ་བཞེངས་གནང་ནུག། གཙུག་ལག་ཁང་འདི་བཞེངས་ནི་གི་ཕྱག་རྫས་ཡང་གཙོ་བོ་སྐྱབས་ཆ་དང་བྱ་ག་ཏི་ཁའི་སྦྱིན་བདག་ཚུ་ལས་བྱུང་མི་ལུ་བརྟེན་ཏེ་གཙུག་ལག་ཁང་ཐོག་གསུམ་པ་ཟུར་12པ་འཁོར་ས་ལྕགས་རི་དང་བཅས་པའི་ཞབས་དྲུང་རིན་པོ་ཆེའི་གདན་ས་དང་པ་ལྕགས་རི་བདུད་འདུལ་ཕོ་བྲང་འདི་ལྷོ་འབྲུག་པ་བཀའ་བརྒྱུད་ཀྱི་བསྟན་པའི་ཆུ་བོ་འབབ་ས་ཕ་ཡུལ་གྱི་རྡོ་རྗེ་གདན་དང་དབྱེ་བ་མེད་པའི་བཞེངས་ནི་འགོ་བཙུགས་གནང་ནུག། ད་ལྟོ་ཆོས་ལས་རིམ་སྙན་གསན་གནང་མི་ཚུ་གིས་ཞབས་དྲུང་རིན་པོ་ཆེའི་རྣམ་ཐར་གྱི་ལས་རིམ་ནང་ལུ་ཡབ་བསྟན་པའི་ཉི་མ་དགོངས་པ་རྫོགས་པའི་སྐོར་ལས་དང་གདན་ས་ལྕགས་རི་རྡོ་རྗེ་གདན་བཞེངས་པའི་སྐོར་ལས་གསན་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་བཟོ་སྟེ་རྒྱང་བསྒྲགས་ཞུ་མི་ཀརྨ་བསྟན་འཛིན་ཨིན། བཀའ་དྲིན་ཆེ། ད་ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་རྣམ་ཐར་གྱི་ལས་རིམ་ནང་ལུ་ཏེ་ཞབས་དྲུང་ངག་དབང་རྣམ་རྒྱལ་གྱི་རྣམ་ཐར་ལས་རིམ་འཕྲོ་མཐུད་དང་ཏེ་དེ་གི་ཤུལ་ལས་ཞབས་དྲུང་གསོལ་འདེབས་འཇིག་རྟེན་དབང་ཕྱུག་འདི་དེ་ཅིག་སྦེ་གསན་ཚར་ཡི། ད་ཆུ་ཚོད་ཏེ་ཕྱེད་དང་ལྔ་ལུ་འབད་བ་ཅིན་དམིགས་བསལ་གྱི་ལས་རིམ་འདི་ཏེ་ལོག་རྒྱང་བསྒྲགས་ཞུ་འོང་། ཏེ་དེ་མ་རིང་པའི་ཧེ་མ་ཐུགས་སྤྲོ་བའི་གླུ་གཞས་འཕྲོ་མཐུད་དེ་སྦེ་ཕུལ་གེ། ཏེ་ད་ལྟོའི་གླུ་གཞས་འདི་བླ་མ་ཞབས་དྲུང་འབྲུག་ལུ་བྱོན་བསྟན་པའི་དགྲ་བོ་ཐལ་བར་བརླག་ཟེར་པདྨ་ལྷ་མོ་དང་ཆ་རོགས་ཚུ་གིས་སྦེ་བཏོན་ཡོད་མི་གླུ་གཞས་འདི་གསན་གནང་ཟེར་ཞུ་ནི། ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་འཇིགས་མེད་དངོས་གྲུབ་དང་བདེ་སྐྱིད་དཔལམོ་གིས་འཐེན་མི་ཞབས་ཁྲ་ཧ་ལས་པའི་གཏམ་མས་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ཆུ་ཚོད་ཕྱེད་དང་ལྔ་བདུན་དེ་ཡོད། ཏེ་དེ་འབདཝ་ལས་ད་ཏེ་མ་གཞི་གི་གཞན་དུས་ཚོད་ཨ་ནི་ཅིག་ཁར་ལུ་ཏེ་ཀམ་ལུང་ལུང་ཕྱོགས་ཀྱི་ལས་རིམ་འདི་ཨིན། ཏེ་ཨིན་རུང་ད་ད་རིས་རང་ཟླ་12པའི་ཚེས་1ཏེ་སྔ་སོར་འབུལ་བ་འབུལ་བའི་གི་ཏེ་ཉིནམ་དང་འབྲེལ་ཏེ་གིས་སྦེ་ཏེ་ད་རིས་ཀྱི་ཉིནམ་འདི་སྔ་སོར་འབུལ་བ་འབུལ་བའི་གི་ཏེ་ཉིནམ་སྦེ་བརྩི་སྲུང་ཞུ་དགོ་པའི་སྐོར་ལས་དམིགས་བསལ་གྱི་ལས་རིམ་འདི་གསན་གནང་ཞུ་ནི། ལོ་ལྟར་རང་ཟླ་12པའི་ཚེས་1དེ་12པའི་ལོ་གསར་ཟེར་རྒྱལ་ཁབ་ནང་ལུ་སྤྲོ་སྣང་ཆེ་བའི་དུས་སྟོན་ཅིག་ཨིནམ་ལས་ནངས་པ་གི་ཉིནམ་གི་སྐོར་ལས་དམིགས་བསལ་གྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བྱམས་པ་རྒྱལ་མཚན་གྱི་ཁ་ཐུག་ལས་དང་པ་ར་12པའི་ལོ་གསར་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་འདི་ནང་སྔོན་བྱོན་རྒྱལ་བ་གོངམ་དང་ཕམ་བཟངམ་ཚུ་གིས་ལུང་ཕྱོགས་དང་གཡུས་སྒོ་ཁ་ལས་ཕར་རང་རང་སོ་སོའི་གོམས་གཤིས་དང་བསྟུན་པའི་ལུགས་སྲོལ་མ་འདྲཝ་ལེ་ཤ་ཅིག་བརྩམས་གནང་ཡོད་པའི་གྲས་ལས་ལོ་ལྟར་ལོ་དུས་ཀྱི་དུས་སྟོན་ཉིན་ལོ་དང་ལོ་གསར་ལོ་འབག་དང་ཟླ་གསར་ཟེར་ཁག་ལེ་ཤ་བརྩི་སྲོལ་ཡོདཔ་ཨིན། ཤར་གའུ་ལྷ་དབོན་ཝང་གའུ་ཉིན་ལོ་སྤ་རོཔ་གའུ་ལོ་འབག་ཟེར་སླབ་སྲོལ་ཡོད་དོ་བཟུམ་སྦེ་ལུང་པ་སོ་སོའི་ལུགས་སྲོལ་དང་འཁྲིལ་ཏེ་ཤར་ཕྱོགས་རྫོང་ཁག་ཚུ་ནང་ལུ་བཟུམ་ཅིག་འབད་བ་ཅིན་ཟླཝ་12པའི་ལོ་གསར་དང་ཉིན་འབག་དགུ་འཛོམས་འདི་སྤྲོ་སྣང་ཆེ་བའི་དུས་སྟོན་ཁྱད་པར་ཅན་ཅིག་སྦེ་བརྩི་སྲོལ་ཡོདཔ་ཨིན། སྤྱིར་བཏང་ཟླཝ་12པའི་ལོ་གསར་འདི་ཡོངས་གྲགས་ལུ་ཤར་ཕྱོགས་པའི་ལོ་གསར་དང་སྔར་སྲོལ་འབུལ་བ་འབུལ་བའི་ལོ་གསར་ཟེར་སླབ་སྲོལ་ཡོདཔ་མ་ཚད་གནམ་ལོ་གསརཔ་ཚེས་པའི་ལོ་འགོ་འདི་ཡང་འདི་ཁ་ལས་འགོ་བཙུགས་དོ་ཡོདཔ་ལས་མི་མང་ག་ར་གིས་ལོ་གསར་གྱི་དགའ་སྟོན་འདི་རྒྱས་ཤིང་རྒྱསཔ་སྦེ་ར་བརྩི་སྲུང་འབདཝ་མ་ཚད་འབྲུག་ཤར་ཕྱོགས་ཁ་ཐུག་གི་མི་སེར་ཚུ་གིས་ཉིནམ་འདི་དུས་སྟོན་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོདཔ་ཨིན་པས། ཏེ་ཟླཝ་12པའི་ལོ་གསར་འདི་སྔར་སྲོལ་འབུལ་བའི་ལོ་གསར་ཟེར་ཞབས་དྲུང་ཞལ་བཞུགས་པའི་སྐབས་ལས་ར་དར་ཏེ་ཡོད་པའི་ལོ་གསར་ཁྱད་པར་ཅན་ཅིག་ཨིན་རུང་ད་རེས་ནངས་པ་ཡོངས་གྲགས་ལུ་ཤར་ཕྱོགས་པའི་ལོ་གསར་ཟེར་དར་ཁྱབ་སོང་སྟེ་ཡོད་རུང་འདི་རྒྱལ་ཁབ་ཀྱི་སྔར་སྲོལ་དུས་སྟོན་ཁྱད་པར་ཅན་ཅིག་འབདཝ་ལས་གཞུང་འབྲེལ་གྱི་ངལ་གསོ་བཞག་གནང་དོ་ཡོདཔ་ཨིན། འདི་ཡང་རྒྱུ་མཚན་དོན་གྱིས་མ་ཤེས་ན་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་སྦེ་རྩིས་ཀྱི་ཁ་ཐུག་ལས་རང་ཟླ་12པའི་ཚེས་1འདི་ལོ་གསར་ཨིན་པའི་ཁུངས་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭའི་སློབ་དཔོན་སྲི་ཐར་རྒྱལ་མཚན་གྱིས་གསུངས་མི་ནང་། ང་བཅས་ར་ཟླཝ་12པའི་གི་ཚེས་1འདི་ཏེ་ལོ་གསར་བརྩི་དགོ་པའི་ཁུངས་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ང་བཅས་རྩིས་གཞུང་ནང་ལས་འབད་བ་ཅིན་ཏེ་ལོ་གསར་འདི་ད་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་བླ་མ་དགོངས་པ་འདུས་པ་གི་ཏེ་ལོ་འགོ་ཏེ་འཁྲུལ་མེད་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ལོ་གསར་འདི་བརྩི་དགོ་མི་ཁུངས་ངོ་མ་འདི་ཨ་ནི་སྦེ་ཨིན་མས་ཞུ་གེ་ལགས། ཏེ་འདི་ནང་དེ་གཉིས་ལས་ང་བཅས་ར་ད་ཞབས་དྲུང་རིན་པོ་ཆེ་གིས་ལོ་གསར་འདི་ཏེ་ང་བཅས་ར་རྫོང་ཁག་20ནང་ལུ་ག་ཅི་ཐད་ལས་འབད་ས་ཅི་རུང་ཡང་འདི་ནང་ལུ་ལས་འགན་འདི་ཚུ་དེ་ལས་ང་བཅས་ར་སྐུ་སྲོག་གསར་སྐྱེས་འབད་ནི་འབད་ས་ཅི་རུང་འདྲ་ག་ར་ཏེ་ཨ་ནི་ཁར་ལུ་ཏེ་ཨ་ནི་སྦེ་བརྩི་སྲུང་ཞུ་ཡི་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ང་བཅས་ར་གི་ཟླཝ་12པའི་ལོ་གསར་འདི་ཏེ་སྔར་སྲོལ་འབུལ་བའི་གི་ལོ་གསར་ཨིན་ཟེར་ཨ་ནི་སྦེ་བཤད་སྲོལ་འདུག་ལགས། ཏེ་མང་ཤོས་ཅིག་གིས་ད་རེས་ནངས་པ་ང་བཅས་ར་གི་ད་རྒན་ཤོས་འདི་ཚུ་གི་ཁ་རྒྱུན་དང་ཨ་ནི་ཚུ་ལས་ཏེ་ཨ་ནི་སྦེ་འདི་ལྟཝ་ད་ལུ་འདི་སྔར་སྲོལ་འབུལ་བའི་གི་ལོ་གསར་འདི་མེན། ཏེ་མང་ཤོས་ཅིག་གིས་ར་ཤར་ཕྱོགས་པའི་ལོ་གསར་ཟེར་ཨ་ནི་སྦེ་བརྩིཝ་མས། འདི་ང་གིས་ནཱ་དེ་སྦེ་ཨ་ནི་སྦེ་མནོ་བསམ་བཏང་སྦེ་བལྟ་བ་ཅིན་ཏེ་མ་པ་ཤར་ཕྱོགས་པའི་ལོ་གསར་འདི་མེན་མས་ལགས། ང་བཅས་ར་ཞབས་དྲུང་རིན་པོ་ཆེ་གིས་ཏེ་དཔལ་ལྡན་འབྲུག་པ་གི་མི་བརྒྱུད་འབད་ཞིནམ་ལས་གཞུང་འབྲེལ་དུ་འབད་བ་ཅིན་ཏེ་ཟླཝ་12པའི་ལོ་གསར་འདི་ར་བརྩི་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཞུ་དོ་ལགས། ཏེ་ཟླཝ་12པའི་ཚེས་1འདི་སྔར་སྲོལ་འབུལ་བ་ཕུལ་བའི་ལོ་གསར་སྦེ་བརྩི་དགོ་མི་འདི་ཡང་སྔོན་མ་འབྲུག་རྒྱལ་ཁབ་ཀྱི་ཆོས་སྲིད་ཀྱི་སྐྱབས་མགོན་ཞབས་དྲུང་རིན་པོ་ཆེ་ཞལ་བཞུགས་པའི་སྐབས་ལུ་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་མོན་རྟ་དབང་ཚུ་གཅིག་གི་འབངས་མི་སེར་ཚུ་གིས་རྒྱལ་ས་སྤུ་ན་ཁ་ལུ་ཕྱོགས་ཀྱི་སྤྱི་བླ་ཚུ་གིས་འབུལ་བ་ཕུལ་བའི་དུས་ཚོད་དང་གདན་ས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གཞུང་གྲྭ་ཚང་གིས་གཙོས་པའི་རྫོང་ཁག་སོ་སོའི་རབ་སྡེ་ཁག་འདི་ཚུ་ལུ་ཆོས་ཁྲིམས་གསར་བསྐྱེད་དང་ལས་ཚན་གསར་པའི་རིགས་ག་ར་ཟླཝ་12པའི་ཚེས་1ལུ་འགོ་ནི་གི་བརྡ་གནང་དོ་ཡོདཔ་མ་ཚད་སྤུ་ན་ཁ་ལུ་བདེ་མཆོག་འཁོར་ལོ་སྡོམ་པའི་སྒྲུབ་ཆེན་འདི་ཡང་ཉིནམ་འདི་ཁར་གནང་དོ་ཡོདཔ་ཨིན་པས། ང་ར་གི་ཏེ་བསམ་འཆར་བཟུམ་ཅིག་སྦེ་ཏེ་ཞུ་བ་ཅིན་12པའི་གི་ཏེ་ལོ་གསར་འདི་སྤྱིར་བཏང་ནང་འདི་ཏེ་རུང་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞགཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་རུང་12པའི་གི་ལོ་གསར་འདི་ཏེ་རུང་ད་མི་གིས་སླབ་མས་ཏེ་རུང་ཤར་ཕྱོགས་ཀྱི་ལོ་གསར་ཨིན་ཟེར། ཏེ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་འདི་ག་ར་རུང་སྤྱིར་བཏང་བཟུམ་ཅིག་ལུ་ར་ཏེ་ལོ་གསར་འདི་ཏེ་ག་གིས་ར་ཏེ་ད་བརྩིཝ་མས། ང་ར་བཟུམ་ཅིག་འབད་བ་ཅིན་ང་ར་ཡུལ་སྤ་རོ་ལས་ཨིན། ཏེ་རུང་གཞུང་ལས་ངལ་གསོ་འདུག་རུང་གཡུས་ཁ་ལས་ཕར་བཞུགས་མི་འདི་ཚུ་གིས་རུང་ཏེ་གནམ་མེད་ས་མེད་12པའི་གི་ལོ་གསར་ལུ་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཁུ་རུ་རྐྱབ་མི་གིས་ཁུ་རུ་སྡོད་སྒོ་རྐྱབ་མི་གིས་སྡོད་སྒོ་དེ་ལས་མདའ་རྐྱབ་མི་གིས་མདའ་རྐྱབ་སྟེ་ར་ཏེ་སྤྲོ་བ་སྟོནམ་མས་ཟེར་ཞུ་ནི་སྦེ་ཨིན་ལགས། ངེའི་མིང་མཁའ་འགྲོ་པདྨ་ཨིན། ང་ཡུལ་དབང་འདུས་རྫོང་ཁག་ཡུལ་ཧེ་བི་ས་ལས་ཨིན་ལགས། ངེའི་བསམ་འཆར་ལས་འབད་བ་ཅིན་མ་པ་ང་བཅས་སྔ་ལོགས་པའི་ལུགས་སྲོལ་ལས་ཏེ་བརྩི་ནི་མེད་ཟེར་སླབ་ནི་འདུག་ལགས། ཏེ་ལོ་གསར་འདི་ངོ་མ་ར་ཤར་ཕྱོགས་ཚུ་གི་དོན་ལས་ཨིན་ཟེར་ཨིན་པས། ཏེ་ང་བཅས་ཀྱིས་དེ་སྦེ་བལྟ་སྟེ་འབདཝ་ད་ཏེ་མང་ཤོས་ར་ཤར་ཕྱོགས་ཚུ་གིས་བརྩི་ས་མཐོངམ་མས་ལགས། དང་ཕུ་ལས་ར་སྔར་གོང་ལས་ར་ཏེ་བརྩི་སྲོལ་ཅིག་མེདཔ་འོང་ནི་མས་ལགས། ཏེ་ཨ་ནི་འབད་ནི་དེ་གིས་ད་ལྟོ་ང་བཅས་ཀྱིས་ཏེ་ང་བཅས་ཕམ་འདི་ཚུ་གིས་12པའི་ལོ་གསར་འདི་ལོ་གསར་ཨིན་ཟེར་བརྩི་ས་མ་མཐོང་ཟེར་ཞུ་ནི་ཨིན་ལགས། ངེའི་མིང་འདི་རྡོ་རྗེ་གྲགས་པ་ཨིན་ལགས། ཏེ་ང་ར་ཡུལ་འབད་བ་ཅིན་ཕར་བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་བྱང་ཆུབ་གླིང་ལས་ཨིན་ཟེར་ཞུ་དོ་ལགས། མ་པ་12པའི་ལོ་གསར་ཟེར་མི་འདི་ཏེ་འདི་དང་ཕུ་ལས་ར་ང་བཅས་ཀྱི་ཕམ་གྱི་སྐབས་ལས་ར་ཤར་ཕྱོགས་པའི་ལོ་གསར་ཟེར་མ་པ་ད་རྩིས་ཏེ་ནུག་ཟེར་ཞུ་དོ་ལགས། ད་ལྟོ་ཚུན་ཚོད་རོགས་ཕམ་གྱིས་མཛད་བཞག་མི་གི་ལམ་ལུགས་སྲོལ་འདི་ཚུ་ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ང་བཅས་ཀྱིས་ད་བརྩི་སྲུང་འབད་འབད་འདི་བཟུམ་སྦེ་ར་འབད་དོ་ཟེར་ཞུ་དོ་ལགས། ཏེ་ང་བཅས་ཀྱི་མ་པ་སྤྲོ་བ་ཆེ་ཤོས་འདི་ར་ཏེ་ཤར་ཕྱོགས་པའི་ཁ་ཐུག་ལུ་ཏེ་12པའི་ལོ་གསར་ལུ་རྩིས་དོ་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་རྩེདམོ་གི་རིགས་ཀྱི་མདའ་ཨིན་རུང་འདེད་སྐོར་ཨིན་རུང་ག་ཅི་ར་ང་བཅས་ཀྱི་ཕར་ལས་ཕར་ཤར་ཕྱོགས་ཀྱི་སོ་གསུམ་ཟེར་རྐྱབ་ནི་འདུག། ཏེ་དེ་ལས་འདི་གིས་མ་དོ་བར་ང་བཅས་ཀྱི་ཨམ་སྲུ་ཚུ་ཆ་ཁྱབ་ཀྱིས་ཀོ་ལོག་པ་ཟེར་མི་འདི་རྩེ་ནི་ཨིན་ལགས། ད་འདི་ཚུ་གིས་གནམ་མེད་ས་མེད་བདེ་ཤོས་སྦེ་རྩིཝ་ཨིན་ཟེར་ཞུ་དོ་ལགས། མ་པ་ང་བཅས་ནཱ་རྒྱལ་གཞུང་འཆམ་འཐབ་ཟློས་གར་ལྟེ་བ་ནང་ལུ་མི་རློབས་ལས་རྩེ་བ་ཅིན་མང་ཤོས་ར་རོགས་ཤར་ཕྱོགས་ཁ་ཐུག་ལས་ཀྱི་བུཚ་དང་བུམོ་འདི་ཚུ་ཡོད་ལགས། དེ་འབདཝ་ལས་ཁོང་འདི་ཚུ་རུ་རྩེ་ནི་འདུག་ལགས། ཏེ་ཨ་ནི་བཟུམ་རྩེ་བའི་སྐབས་སུ་ཁོང་གིས་དྲོ་པ་ཐིབས་ལས་ར་འགོ་བཙུགས་ཏེ་ང་བཅས་ཚུ་ལུ་གནང་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ཁོང་འབད་སར་འགྱོ། ང་བཅས་ཀྱིས་ཏེ་ཁོང་གི་ལོ་གསར་ཨིནམ་ད་ལུ་ཁོང་གིས་ང་བཅས་མགྱོནམ་སྦེ་འབོཝ་ད་ཏེ་ང་བཅས་ཀྱིས་རག་རོག་རེ་ཉོ་འབག། ཏེ་དེ་ལས་ཁོང་གིས་རུ་ཁོང་གི་ལོ་གསར་ཨིན་ཟེར་རྒྱས་ཤིང་རྒྱས་པའི་བཞེས་སྒོ་འདི་ཚུ་རྣམ་པ་སྣ་ཚོགས་སྦེ་བཟོ། ཏེ་ཨ་ནི་སྦེ་ང་བཅས་ལུ་བྱིནམ་ད་ཏེ་ང་བཅས་བཅའ་མར་གཏོགས་སྦེ་ཏེ་སྤྲོ་བ་འདི་ཐོནམ་མས་ཟེར་ཞུ་ནི་ལགས་སྨོ། 12པའི་ལོ་གསར་ཁར་ར་ཏེ་ང་ར་མདའ་རྐྱབ་མི་ཅིག་སྦེ་འབད་ནི་འདི་གིས་ཏེ་མདའ་འདི་ཚུ་སྒྲིག་སྟེ་སྦེ་མདའ་རྐྱབ་དོ་ཟེར་ཞུ་ནི་སྦེ་ལགས། ལོ་གསར་ཁར་ལགས། ཏེ་རོགས་ཧེ་མ་གི་གཉེན་བཟང་པོ་རོགས་ཕམ་ཚུ་གི་སྐབས་ལས་ར་ཏེ་འདི་རྩི་སྲོལ་འདུག་ཟེར་ཞུ་ནི་སྦེ་ལགས། ཉི་མ་འདི་དེ་སྦེ་མིན་འདུག་ལགས། ཏེ་ཉི་མ་འདི་བཞེས་སྒོ་རེ་འཛོམས་ས་ཏེ་ཕྱི་རུ་ཁམས་ཅིག་ལས་ཆང་གི་ལས་རིམ་ཨིན་ཟེར་ཏེ་ཁོང་ར་ལ་ལུ་གིས་ཨ་རག་བསྐོལ། ཏེ་ལ་ལུ་གིས་རྒྱ་གར་གྱི་ཆང་འདི་ཚུ་ཉོ། ཏེ་དེ་ལས་སྦུག་ན་བཙུགས། ཆང་པ་འདི་ཚུ་བཟོ་སྦེ་ཏེ་ང་བཅས་ཆང་འཐུང་། དེ་ལས་ཞབས་ཁྲ་རེ་འཐེན། ཏེ་ཨ་ནི་སྦེ་སྤྲོ་བ་སྟོན་ནི་ཡོད་ཟེར་ཞུ་ནི་ལགས། ད་དཔེར་ན་ད་དུས་ཅི་གི་ལོ་གསར་འདི་12པའི་ལོ་གསར་ལུ་འབད་བ་ཅིན་ཏེ་ད་ང་བཅས་ར་གི་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད་པར་རྐྱེན་དང་བར་ཆད་འདི་ཚུ་ག་ར་ཏེ་ལེགས་ཤོམ་སྦེ་བྱ་བ་ལམ་འགྲོ་ལས་འབད་དེ་འབད་ཟེར་ཅི་རུང་ང་བཅས་ར་གི་ག་ཅི་ར་ཐད་དེ་འབད་ཟེར་ཅི་རུང་ལེགས་ཤོམ་སྦེ་འགྱོ་བཅུག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་སྟེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། སང་ཕོད་ཀྱི་ནང་འཁོད་ནང་སོ་སོ་ནཝ་ཚཝ་ག་ཅི་མེད་པར་ཚེ་ལུ་བར་ཆད་འབྱུང་མ་བཅུག་པར་ཟེར་ཨ་ནི་སྦེ་ར་སྨོན་ལམ་བཏབ་སྟེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ཕམ་གྱི་སྐབས་ལུ་ཏེ་ང་ཆུང་ཀུ་སྦེ་སྡོད་པའི་ནམ་དུས་ལས་ར་ཏེ་ཕམ་འདི་ཚུ་གིས་འབད་ནི་འདུག་ལགས། ཏེ་དང་པ་ར་ང་བཅས་ཀྱིས་དྲོ་པ་ལོང་སྦེ་ཏེ་ཁ་ལག་རི་ཆུ་ཏེ་ཧིང་སངས་ས་སྦེ་བཟོ། ཏེ་དང་པ་ར་ཏེ་མཆོད་བཤམ་གུ་ཏེ་ང་བཅས་ཀྱིས་ག་ཅི་ཏེ་བཅའ་སྒྲིག་རྐྱབ་དོ་ག་ལོ་གསར་གྱི་སྐབས་ལུ་འདི་ཚུ་ག་ར་ཡར་མཆོད་བཤམ་ལུ་ཕུལ་ཏེ་གིས་སྦེ་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་རང་གི་ཕམ་བུ་ཚུ་བུ་གཞི་འདི་ཚུ་ཏེ་ནཱ་ལས་ཕར་ཏེ་རྐྱེན་བར་ཆད་མེད་པར་སང་ཕོད་ཚུན་ཚོད་ནི་ལེགས་ཤོམ་སྦེ་རྐྱེན་བར་ཆད་མེད་པར་འགྱོ་བཅུག་ཟེར་ཏེ་སྨོན་ལམ་བཏབ་སྟེ་གིས་ཕམ་འདི་ཚུ་གིས་དེ་སྦེ་ར་གནངམ་མས་ཟེར་ཞུ་དོ། ཨིན་དེ་འབད་རུང་ང་བཅས་ཀྱི་ཁ་ཐུག་ལས་འབད་རུང་ཕམ་གྱིས་བཏབ་དོ་བཟུམ་སྦེ་ར་མནོ་བསམ་དེ་སྦེ་ར་བཏང་སྦེ་ཕམ་གྱིས་ག་འབད་མི་དེ་ར་ང་བཅས་ཀྱིས་འབད་དོ་ཟེར་ཞུ་དོ་ལགས། ཏེ་མ་པ་འདི་ང་བཅས་རྩི་སྲོལ་མེད་དེ་འབད་རུང་ང་གིས་རོགས་ཁོང་རྩེ་མི་འདི་ཚུ་ལུ་གནམ་མེད་ས་མེད་ཉེས་ཆད་ཉེ་རང་ཡོད་ནི་འདི་གིས་ཏེ་ང་གིས་ཁོང་ལོ་གསར་རྩེ་བའི་སྐབས་སུ་དུས་ཅི་ང་ཁོང་གི་ལོ་གསར་ནང་ལུ་དེ་སྦེ་ང་འབོ་སྦེ་ང་ཡང་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་སེམས་དགའ་ཡི། དེ་འབད་ནི་འདི་གིས་སང་ཕོད་ང་ཡང་ཁོང་གི་ཨ་ནི་ལོ་གསར་འདི་ནང་ལུ་དོ་རུང་ཁོང་གིས་ང་འབོ་འོང་ཟེར་མནོ་བའི་རེ་བ་བསྐྱེད། ཏེ་དེ་ལས་ཨ་ནེམ་ཅིག་ནང་འཁོད་ནང་ལུ་ཁོང་ལུ་རྐྱེན་དང་བར་ཆད་ཚུ་ག་ནི་ཡང་མ་བྱུང་པར་དུས་ཅི་བཟའ་མི་ལོ་གསར་འདི་སང་ཕོད་ཨ་ནི་བཟུམ་ཅོག་ར་འཐདཔ་ར་བཟའ་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། སྔོན་མ་འབད་བ་ཅིན་12པའི་ལོ་གསར་འདི་ཤར་ཕྱོགས་རྫོང་ཁག་གི་མི་སེར་ཚུ་གིས་རྐྱངམ་ཅིག་མ་གཏོགས་ཤར་ཝང་སྤ་གསུམ་གྱི་མི་སེར་ཚུ་གིས་བརྩི་སྲོལ་མེདཔ་ཨིན་རུང་ད་རེས་ནངས་པ་དུས་ཚོད་ཀྱི་འགྱུར་བ་དང་འཁྲིལ་གཞུང་གི་ཁ་ཐུག་ལས་ཡང་ངལ་གསོ་གནང་སྟེ་རྒྱལ་ཁབ་ཀྱི་མི་སེར་ཆ་མཉམ་གྱིས་ལོ་གསར་འདི་ས་ས་དེ་དེ་འབད་དེ་དྲོ་པ་ཐིབས་ལས་འགོ་བཙུགས་ཏེ་དེ་ཚེ་ཉིནམ་གཅིག་འདི་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་ཏེ་ལྟོ་ཁ་སྤགས་ཀྱིས་བརྒྱན་ཇ་ཁ་ཆང་གིས་བརྒྱན་ཟེར་སླབ་དོ་བཟུམ་སྦེ་ཉིནམ་འདི་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོད་པའི་ཁར་ཕོ་སྐྱེས་ཚུ་གིས་རྩེདམོ་མདའ་རྩེད་འདོད་སྒོ་ཚུ་བརྡུངས་ཏེ་སྤྲོ་སྟོན་པའི་སྲོལ་གཞན་དང་མ་འདྲཝ་ཅིག་ཡོདཔ་ཨིན། པ། ཐོབ་བྱེད་སྐྱབས་ནོར་སེལ་མེད་སྣང་གསལ་མ། ཐོབ་བྱེད་སྐྱབས་ནོར་སེལ་མེད་སྣང་གསལ་མ། ཧོ་ཐོབ་བྱེད་སྐྱབས་མེད་ཚེ་ཡ། རིན་ཆེན་སློབ་དཔོན་སེལ་མེད་སྣང་གསལ་མ། རིན་ཆེན་སློབ་དཔོན་སེལ་མེད་སྣང་གསལ་མ། ཧོ་ཝ་ཧ་ཝ་ཧ་ཝ་ཧ་ཧ། ཏེ་ནངས་པ་གི་ཉིནམ་འདི་སྤྱིར་བཏང་སྤྲོ་སྟོན་གྱི་ཉིནམ་ཅིག་ཨིན་རུང་མཁས་མི་དང་ཤེས་མི་ཚུ་གིས་འབད་བ་ཅིན་ཉིནམ་འདི་ཁར་རང་གི་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་ཏེ་སྦེ་དྲོ་པ་ཐུགཔ་ལས་འགོ་བཙུགས་ཏེ་ལས་རིམ་ཚུ་སྒྲིག་དོ་ཡོད་པའི་ཁར་ཕམ་རྒན་ཤོས་ཚུ་ལུ་དུས་ཅི་དགའ་ས་སང་ཕོད་ཀྱི་ལེ་ལོ་ནཝ་ཚཝ་དང་རྐྱེན་བར་ཆད་ཚུ་ག་ནི་ཡང་མེད་པར་སང་ཕོད་ཡང་དུས་ཚོད་ཨ་ནི་བཟུམ་ཅིག་ཁར་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་བཅུག་ཟེར་སྨོན་ལམ་ཚུ་ཡང་བཏབ་དོ་ཡོདཔ་ཨིན་མས། ད་ལོ་གསར་གྱི་སྐབས་སུ་ལུ་ང་བཅས་ར་ད་འབད་དགོཔ་བཟང་ངན་འདི་ཚུ་ག་ཅི་ར་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ང་བཅས་ར་གི་ལོ་གསར་སྐབས་སུ་ལུ་ཏེ་ལོ་གསར་ཟེར་སླབ་དགོ་མི་ཁུངས་ངོ་མ་འདི་ང་བཅས་ར་གི་ལོ་རྙིངམ་འདི་རྫོགས་ཞིནམ་ལས་གསརཔ་ཐོན་མི་སྐབས་སུ་ལོ་གསར་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་རིས་ཀྱི་འདི་ཟླཝ་12པ་འདི་ཡང་ད་ཟླཝ་12རྫོགས་པའི་གི་ཚུལ་སྦེ་ཨ་ནི་སྦེ་འོང་ནི་མས་ལགས། ད་ཨ་ནི་འབདཝ་ད་ལཱ་བཟང་ངན་འདི་ད་ང་བཅས་ར་གི་བཟང་པོ་གི་ལཱ་རྐྱངམ་ཅིག་འབད་ནི་མ་གཏོགས་ཏེ་ང་བཅས་ར་གི་ད་ངན་པ་གི་ལཱ་ད་འདི་ནང་ལུ་སེམས་ཅན་སྲོག་བཅད་སྦེ་དེ་ལས་ཏེ་ཤ་ཆང་ལ་སོགས་པ་གི་ཚོགས་འཁོར་བསྐོར་ཏེ་ཨ་ནི་སྦེ་སྡོད་ནི་མེན་པར་ང་བཅས་ར་གི་ད་རེས་ནངས་པ་ད་སླབ་སྲོལ་ཅིག་འདུག་ལགས། དཀར་རྫས་ཟེར། ད་ཨ་ནི་ལུ་ཤུགས་བཏོན་སུ་ཅིག་སྦེ་ཏེ་ཨ་ནི་སྦེ་བརྩོན་པ་ཅིན་ཏེ་འདི་ར་ལེགས་ཤོམ་འོང་ཞུ་དོ་ལགས། ད་ང་བཅས་ར་གི་ལོ་གསར་སྐབས་སུ་ལུ་སྨོན་འདེབས་འདི་ཚུ་ག་དེ་སྦེ་ར་བཏབ་དགོཔ་སྨོ་ཟེར་བ་ཅིན་ད་ལོ་གསར་གྱི་སྐབས་སུ་ལུ་ང་བཅས་ར་ལོ་གསར་ཉིནམ་འདི་ལས་སྲུང་ཞུ་ཞིནམ་ལས་ད་རིས་ཀྱི་གནམ་ལོ་མེ་བྱ་གི་ཏེ་ཨ་ནི་ལས་འགོ་བཙུགས་ཞིནམ་ལས་སང་ཕོད་ཀྱི་ལོ་མ་རྫོགས་ཚུན་ཚོད་ནང་འཁོད་ནང་ལུ་ཏེ་འདི་ནང་ལུ་ནཝ་ཚཝ་དང་རྐྱེན་བར་ཆད་འདི་ཚུ་ག་ནི་ཡང་འབྱུང་མ་བཅུག་པར་ཏེ་ལེགས་ཤོམ་སྦེ་ཏེ་ང་བཅས་ར་བཟའ་ཚང་ནང་འཁོད་ནང་ལུ་ཏེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་ཏེ་ཨ་ནི་སྦེ་སྡོད་བཅུག་ཟེར་བའི་གི་སྨོན་ལམ་འདི་ཨ་ནི་སྦེ་བཏབ་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། འབྲུག་པའི་ལོ་གསར་ལུ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། འབྲུག་པའི་ལོ་གསར་ལུ་བཀྲ་ཤིས་བདེ་ལེགས། ལོ་གསརཔ་ཚེས་པའི་སྐབས་ལུ་རོགས་ལུ་མ་ཧན་པའི་གཏམ་ངན་སླབ་ནི་དང་གནོད་པའི་ལཱ་འབད་ནི་ཚུ་སྤང་སྟེ་རང་ལུ་ཡོད་པའི་ཟས་ཀྱི་ཕུད་དང་གོ་ལ་གསརཔ་ཡོད་མི་ཚུ་གྱོན་ཏེ་རབ་བྱུང་པ་ཅིན་དྲོ་པ་ལས་ར་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་ཚུ་བརྩིས་ཏེ་སྦེ་ལོ་ན་ཧིང་ལས་དུས་ཅི་ཚུན་ཚོད་ལུ་རྐྱེན་བར་ཆད་མེད་པའི་དགའ་ཚོར་གྱི་རྟེན་འབྲེལ་དང་ད་རུང་སང་ཕོད་ཀྱི་གནམ་ལོ་གསརཔ་འདི་ལུ་ཡང་ད་རིས་བཟུམ་སྦེ་ཕམ་གཉིས་ཀྱིས་གཙོས་པའི་བཟའ་ཚང་ག་ར་ལུ་རྐྱེན་བར་ཆད་ག་ནི་ཡང་འབྱུང་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་སྦེ་དྲོ་པ་མཆོད་བཤམས་ནང་དཀར་མེ་དང་བཟའ་འཐུང་གི་རིགས་ཚུ་ཡང་ཕུད་གཙང་ཏོག་ཏོ་སྦེ་ཕུལ་ཏེ་བཟའ་ཚང་འདི་ནང་འབྱུང་བཞི་ཆ་སྙོམས་མཐུན་རྐྱེན་ཕུན་སུམ་ཚོགས་པར་ཤོག་ཅིག་ཟེར་སྨོན་ལམ་བཏབ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་དང་གཅིག་ཁར་ལས་རིམ་བཟོ་མི་བྱམས་པ་རྒྱལ་མཚན་གྱིས་ནངས་པ་གི་ཉིནམ་འདི་ལུ་ལོ་གསར་གྱི་བཀྲ་ཤིས་བདེ་ལེགས་དང་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་ད་རིས་ཀྱི་དམིགས་བསལ་གྱི་ལས་རིམ་ནང་ལུ་ཏེ་ད་རིས་རང་ཟླ་12པའི་ཚེས་1་ཏེ་སྔ་སོར་འབུལ་བ་འབུལ་བའི་གི་ཏེ་ཉིནམ་གྱི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ས་གནས་ཁ་ལས་ཕར་བཞུགས་མི་ཏེ་མི་མང་ཡོངས་ལུ་ཏེ་ད་རིས་སྔ་སོར་འབུལ་བ་འབུལ་བའི་གི་ཉིནམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་གཅིག་ཁར་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་ནང་ལུ་དགའ་བའི་མོ་སྐྱིད་པའི་མོ་ཟེར་གྱི་ལེ་ཚན་གྱི་ཐོན་ཏེ་ཡོད་མི་འདི་གསན་གནང་། ཕྱོགས་ལས་རྣམ་པར་རྒྱལ་བའི་དཔུང་དང་བདེ་བ་ཆེན་པོའི་ཕོ་བྲང་། དྲིན་ཅན་བླ་མ་ངག་དབང་རྣམ་རྒྱལ་ཞེས་གནང་ནོ། ཕྱོགས་ལས་རྣམ་པར་རྒྱལ་བའི་དཔུང་དང་བདེ་བ་ཆེན་པོའི་ཕོ་བྲང་། དྲིན་ཅན་བླ་མ་ངག་དབང་རྣམ་རྒྱལ་ཞེས་གནང་ནོ། དགའ་བའི་མོ་སྐྱིད་པའི་མོ། དགའ་བའི་མོ་སྐྱིད་པའི་མོ། ད་ད་ལྟོ་གི་གླུ་གཞས་དགའ་བའི་མོ་སྐྱིད་པའི་མོ་ཟེར་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ཆུ་ཚོད་5་དུམ་པ་ལུ་སྐར་མ་11་དེ་ཅིག་བརྩིས་འདུག། ཆུ་ཚོད་5འི་གནས་ཚུལ་དང་མེནམ་ཟེར་ར་སོ་རྒྱང་བསྒྲགས་མ་ཞུ་ཧེ་མ་ལུ་ཏེ་ད་རུང་ར་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོའི་གླུ་གཞས་འདི་ངེའི་ཧིང་གི་སྟག་ཤར་ཟེར་འཇིགས་མེད་དངོས་གྲུབ་དང་བདེ་ཆེན་དཔལ་གྱིས་འཐེན་ཏེ་ཡོད་མི་འདི་གསན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་ཀུན་ལེགས་དཔལ་འབྱོར་གྱིས་ཕྱི་རུ་ཆུ་ཚོད་5འི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤ་རོ་ཚུ་བསྐོ་བཞག་གནང་སྟེ་ལེགས་དར་གནང་ཡི། ཨོསི་ཊེ་ལི་ཡ་ལུ་ཡོད་མི་འབྲུག་མི་མང་ཤོས་ཅིག་གིས་ར་ཏེ་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྔར་སྲོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་ཏེ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་མཚོ་ཆེན་དང་དབང་འདུས་ཀྱི་སྐུ་དྲུང་ཤར་དེ་ལས་སྤ་རོ་གི་སྐུ་དྲུང་སྤ་རོ་ཚུ་ཨིན་མས། དེ་གི་སྐོར་ལས་ཕུརཔ་གིས་སྙན་ཞུ་འབད་མི་ནང་། ཐིམ་ཕུག་སྨད་ཝང་ལས་སྐྱེས་ལོ་49ལང་མི་ཧོ་རྡོ་འདི་སྐུ་དྲུང་མཚོ་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་སྐུ་འབག་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུག་ཁ་ལས་སྐྱེས་ལོ་42ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུགས་སྔར་སྲོལ་འབུལ་བ་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ཏེ་ས་ཁྲ་གི་ཁ་གསལ་སྙན་ཞུ་ཚུ་བཟོ་ཚར་ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཕུལ་ཡོད་མི་འདི་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་མས། དེ་གཟའ་སྤེནམ་གི་ཚེ་གསོ་བའི་བློན་པོ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་སུ་ཨིན། ཏེ་སྨན་ཁང་རྐྱབ་ནི་གི་ལས་འགུལ་འདི་གི་དོན་ལུ་མ་དངུལ་གྲོས་འཆར་འདི་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་མས། ད་རུང་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་གསརཔ་འདི་ནང་སྐྱེ་ལྡན་དང་མཐུན་པའི་མཐུན་རྐྱེན་ཚུ་བཙུགས་ཏེ་སྦེ་རྐྱབ་འོང་ཟེར་ཨིན་མས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་འདི་ཏེ་ད་རེས་གཞུང་གི་ཁས་བླངས་ཚུ་གི་གྲས་ལས་གཅིག་ཨིནམ་ད་ཏེ་སྨན་ཁང་འདི་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་གསོ་བའི་ཞབས་ཏོག་ཚངམ་སྦེ་ཐོབ་མ་ཚུགས་མི་འདི་བྱིན་ཚུགས་པའི་རེ་བ་ཡོདཔ་ཨིན་མས། དེ་གི་སྐོར་ལས་ཏེ་གསོ་བའི་བློན་པོ་བདེ་ཆེན་དབངམོ་གིས་གསུངས་མི་ནང་། We are really gearing towards making green hospital ལགས། ཨ་ནི་སོས་ཊེ་ནེ་བཱལ་ཌི་ཛའིན་གྱི་ཀོན་སེཔཊ་ལགས། ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས the lesson we have learned is that ཏེ་ང་བཅས་ར་སོས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་སྙན་ཞུ་དང་འཁྲིལཝ་ད་ད་རེས་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་གི་གྲས་ལས་མང་ཤོས་ར་ཨོསི་ཊྲེ་ལི་ཡ་ལུ་ཡོདཔ་ཨིན་མས། ཏེ་འབྲུག་མི་མང་ཤོས་ཅིག་གིས་ར་ཨོསི་ཊྲེ་ལི་ཡ་ལུ་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ད་དེ་སྦེ་ཏེ་གཏན་འཇགས་སྡོད་ནི་གི་གོ་སྐབས་ཐོབ་ཚུགས་པ་ཅིན་ཏེ་མི་ངོམ་འདི་གིས་རྒྱལ་ཁབ་འདི་ནང་ནམ་ར་སྡོད་རུང་སྡོད་ཆོག་ནི་དང་ཏེ་ཁོང་རའི་བཟའ་ཚང་གི་འཐུས་མི་ཚུ་ཡང་ཨོསི་ཊྲེ་ལི་ཡ་ལུ་འཁྱིད་ནི་དང་དེ་ལས་རྒྱལ་ཁབ་འདི་ནང་གི་རྒྱལ་ཡོངས་གསོ་བའི་ལམ་ལུགས་ནང་འཛུལ་ཆོག་ནི་ཨིནམ་མ་ཚད་ཏེ་རྒྱུ་དངོས་ཚུ་ཉོ་ནིའི་དོན་ལས་སྐྱིན་འགྲུལ་ཡང་ཐོབ་ཚུགས་ནི་ཨིན་མས། ཏེ་དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། འདས་པའི་ལོ་ཚུ་ནང་འབྲུག་མི་ལེ་ཤ་ཅིག་ར་ཨོསི་ཊྲེ་ལི་ཡ་ལུ་ཆོས་ལྟ་བ་དང་ལཱ་འབད་ནི་གི་དོན་ལས་འགྱོ་འགྱོ་ས་ར་ཡོདཔ་ཨིན། ཨིན་རུང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་རྒྱལ་ཁབ་འདི་ནང་ལུ་ར་སྡོད་ཆོག་པའི་ཆོག་ཐམ་ལེན་ནི་གི་གདམ་ཁ་རྐྱབ་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་གི་དོན་ལས་འབྲུག་མི་མང་ཤོས་ཅིག་གིས་ར་གསོ་བ་དང་བཟོ་རིག་དེ་ལས་འཕྲུལ་རིག་དང་འབྲེལ་བའི་གཞན་མི་ཆོས་ཚན་ཚུ་ནང་དཔེ་ཆ་ལྟ་མི་གི་གྱངས་ཁ་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། The Bhutanese who are on PR would rather like to invest in Australia, not because འབྲུག་མི་ནང་ལུ་ཁྱིམ་ཉོ་མི་འདི་ཡང་བདུན་ཕྲག་ཨ་རྟག་ར་ཁྱིམ་གྱི་ཁང་གླ་སྤྲོད་མི་འདི་བ་ཁྱིམ་ཉོ་མི་འདི་དྲག་པས། དེ་ཡང་ཁྱིམ་ཉོ་ད་པ་ཅིན་ཁྱིམ་གྱི་ཁང་གླ་སྤྲོད་མ་དགོ་པའི་ཁར་ཤུལ་ལས་རང་དགོངས་ཞུ་འབད་བའི་སྐབས་ལུ་དང་ལོག་འབྲུག་ལུ་འོང་དགོ་པ་ཅིན་ཁྱིམ་འདི་བཙོང་སྟེ་དེ་ནང་ལས་ཐོབ་པའི་མ་དངུལ་འདི་བསགས་བཞག་ཚུགས་པས། The mortgage payment would be around $400. So considering the rental, it's kind of rental savings. ཡར་ལས་འོང་མི་འདི་ཚུ་གིས་ད་ག་ར་ཁོང་ར་གི་ལཱ་གཡོག་འདི་ཚུ་བཀོ་བཞག་སྦེ་ནཱ་ལུ་ཏེ་གཙོ་ར་ཏེ་ཨིང་སྐད་ནང་འབད་བ་ཅིན་པི་ཨར་སླབ་མི་སྨོ། པི་ཨར་ཐོབ་ནི་གི་དོན་ལུ་ཏེ་ནཱ་འོང་། དེ་ལས་ཁོང་འདི་ཚུ་གིས་ད་ཡར་ལས་དཔེ་ཆ་ལྟ་ནི་འདི་ཚུ་ཡང་ག་ར་པི་ཨར་གྱི་ནང་ཨ་ནི་པི་ཨར་གྱི་ལིསཊ་ནང་ཚུད་མི་འདི་ཚུ་ལྟ་བར་འོང་མས་པ། ཏེ་དེ་ཡང་དང་པ་ཟེརཝ་ད་ཁོང་ར་གི་མི་ཚེ་འདི་ཏེ་ཨ་ནི་ཡར་འབྲུག་རྒྱལ་ཁབ་དང་གཅིག་ཁར་ཕྱདཔ་ད་ནཱ་ཧེང་སྐལ་ཏེ་ཨ་ཙི་ཨ་ནི་ལག་ཤ་རི་ལའིཕ་འདི་ཚུ་དགོ་ནི་གི་དོན་ལུ་སྦེ་ཨིན་མས་པ། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་འབྲུག་མི་གཏན་འཇགས་ཨོསི་ཊེ་ལི་ཡ་ལུ་སྡོད་ནི་གི་དཔའ་བཅམ་པ་ཅིན་དངུལ་གྱི་དཀའ་ངལ་ཐོན་འོང་ཟེར་གསུངས་ཡི། ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་གཟའ་ཉིམ་སྦེ་ཡར་འགྱོ། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་མི་དེ་སྦེ་འགྱོ་མི་འདི་བཀག་ནི་གི་ཐབས་ཤེས་ཟེར་རུང་ད་རིས་གཞུང་གི་ཁ་ཐུག་ལས་ལེགས་བསྒྱུར་འབད་མི་འདི་ཨིནམ་སྦེ་གསུངས་ཡི། ཏེ་ད་རིས་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ཐོ་བཀོད་འབད་དེ་ཡོད་མི་དང་འཁྲིལཝ་ད་རྒྱལ་ཁབ་113ནང་ལུ་འབྲུག་མི་332,200ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་འབྲུག་མི་མཐོ་ཤོས་ར་ཨོསི་ཊེ་ལི་ཡ་ལུ་11000དེ་ཅིག་དང་དེ་གི་འོག་ལས་ར་རྒྱ་གར་ལུ་འབྲུག་མི་9500ལྷགཔ་ཅིག་ཡོད་མི་འདི་ཨིན་མས། དེ་ལས་འབྲུག་མི་ཉུང་ཤོས་ར་འཇར་མ་ནི་ལུ་ཨིནམ་ད་དེ་ཡང་རྒྱལ་ཁབ་དེ་ནང་འབྲུག་མི་100ལྷགཔ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་སྟོབས་ཤར་རི་རྒེད་འོག་ནང་ལུ་ཏེ་སོ་ནམ་འཕྲུལ་ཆས་ལས་འཛིན་གྱི་སོ་ནམ་གྱི་ལས་འགུལ་འདི་ནང་ལས་ད་རིས་དགུན་ལུ་མེ་ཏོག་ཀོ་བི་ཀེ་ཇི་6000དེ་ཅིག་བཏོན་ཚུགས་པའི་དམིགས་གཏད་བསྐྱེད་དེ་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་གནམ་དགུན་ཏེ་དགུན་གནམ་གཤིས་བསིལ་དྲགས་འབད་རུང་ཏེ་ཁོང་གིས་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཟེར་མས། ཏེ་སྔོ་ཚལ་ཤེལ་ཞིམ་ཚུ་ཡང་ཚོད་བསྲེ་མ་ཐོན་པའི་དུས་ཚོད་ཁར་ལུ་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་ཡོདཔ་ད་ཏེ་ད་རིས་སྔོ་ཚལ་ཤེལ་ཞིམ་འདི་འཐུས་མི་གསུམ་གྱིས་བལྟ་དོ་ཡོདཔ་ཨིན་མས། ཏེ་སྔོ་ཚལ་ཤེལ་ཞིམ་འདི་ནང་ད་རིས་ནཱ་སྦེ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་ཚུ་སྤྱི་ཟླ་གསུམ་པ་ཚུན་ཚོད་ལང་ཚུགས་པའི་རེ་བ་ཡོདཔ་ཨིན་མས། ན་ཧིང་ལས་འགུལ་འདི་ནང་ལས་ལམ་འབདན་ད་ཀེ་ཇི་8000བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་10000མ་ལངམ་ཅིག་བཏོན་ཚུགས་ནུག། ཏེ་ལམ་འབདན་ད་ཚུ་ཡང་མང་ཤོས་ཅིག་སྤ་རོ་དང་ཐིམ་ཕུ་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་མས། ཏེ་སོ་ནམ་ལས་འགུལ་འདི་ཡང་ད་རིས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་འདོད་བསྐྱེད་བཅུག་ནི་དང་ཧེ་མ་ལས་ཏེ་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། པདྨ་དགའ་ཚལ་འདི་འཕྲལ་མགྱོགས་ར་ལྟ་བཤལ་འོང་སའི་ས་གོ་ཅིག་སྦེ་བཟོ་ནི་ཨིན་མས། ཏེ་རྫོང་ཁག་འདི་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་གནང་མི་ཏེ་གནས་ཀྱི་ས་གོ་འདི་ཡར་དྲག་བཏང་པའི་སྒང་ཡོད་ནི་འདི་གིས་ཨིན་མས། ཏེ་གནས་ཡར་དྲག་བཏང་ནི་གི་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ས་གནས་ནང་སྡོད་མི་ཚུ་གིས་དངུལ་གྱི་འོང་འབབ་བཟོ་ནི་གི་གོ་སྐབས་ཡང་ཐོབ་ཚུགས་ནི་ཨིན་མས། ཨིན་རུང་ཏེ་ད་རིས་གནས་ཀྱི་ས་གོ་འདི་ལེགས་ཤོམ་སྦེ་ཏེ་གོང་འཕེལ་མ་བཏང་པར་ཡོད་ནི་འདི་གིས་གནས་མཇལ་མི་དེ་ཅིག་ར་འོང་མི་མེདཔ་ཨིན་མས། ཏེ་གུ་རུའི་གནས་འདི་ཡང་ངང་ལམ་ཁྲོམ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཆོས་འཁོར་གླིང་རྒེད་འོག་ལྟེ་བའི་གི་ལམ་དང་ཆགས་ཏེ་ཡོད་རུང་ཏེ་ད་རིས་མི་མང་ཤོས་ཅིག་གིས་ར་གནས་འདི་ཡོདཔ་མ་ཤེསཔ་ལས་གནས་མཇལ་མི་མི་དེ་ཅིག་ར་འོང་མི་མེདཔ་ཨིན་མས། ཏེ་གནས་འདི་ཡང་སྤྱི་ལོ་2006ལུ་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་ངོས་འཛིན་གནང་ནུག། ད་རིས་ཆོས་འཁོར་གླིང་ལས་ཏེ་སློབ་དཔོན་ནོར་བུ་རྒྱལ་མཚན་གྱིས་གནས་མཇལ་བར་འོང་མི་ཚུ་ལུ་དམིགས་ཏེ་གནས་ཀྱི་ཏེ་ས་གོ་རྒྱ་སྐྱེད་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་རུང་ཁོ་གིས་དམིགས་བསལ་གྱིས་གནས་མཇལ་བར་འོང་མི་རྒན་ཤོས་དང་ཨ་ལུ་ཚུ་བྱག་གུ་ལས་འབབ་རིལ་ནི་གི་ཉེན་ཁ་མེདཔ་སྦེ་ཏེ་ཨེ་ཁུ་ཚུ་ཡང་བཙུགས་ཏེ་འདུག། ཏེ་གནས་ཀྱི་ས་གོ་ནང་སྐྱེ་ལྡན་གནས་སྟངས་ཡང་ལེགས་ཤོམ་ཡོདཔ་ལས་ཏེ་ད་རིས་གནས་ཀྱི་ས་གོ་རྒྱ་སྐྱེད་འབད་མི་འདི་གིས་ཏེ་སྐྱེ་ལྡན་ལྟ་བཤལ་གོང་འཕེལ་བཏང་ནི་ལུ་ཡང་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྐུ་དྲུང་ཚོགས་ཆེན་དང་སྐུ་དྲུང་ཤར་དེ་ལས་སྐུ་དྲུང་སྤ་རོ་ཚུ་བསྐོ་བཞག་གནང་སྟེ་ལེགས་དར་གནང་ཡི། ཨོསི་ཊེ་ལི་ཡ་ལུ་ཡོད་མི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་དང་ཏེ་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། གནས་ཚུལ་དང་གནམ་བཟང་ངན་ཚུ་དེ་ཅིག་ཞུ་ཚར་ཡི། དོན་གྲུབ་དང་གཅིག་གི་རྒྱབ་ཁ་ལས་མི་མང་གསལ་བསྒྲགས་ཚུ་བཅར་ནི་ཞུ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ཏེ་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་མི་ངོམ་གཞན་གྱི་དོན་ལུ་ཏེ་རང་གི་ངོ་སྤྲོད་ལག་ཁྱེར་སྤྲོད་དེ་སིམ་ཤོག་ལེན་བྱིན་ནི་མི་འོང་ཟེར་ཨིན་པས། དེ་ཏེ་རང་གི་མིང་ཐོག་ཁར་སིམ་ཤོག་གཞན་གྱིས་ལེན་ཏེ་སྦེ་ཏེ་ཁྲིམས་འགལ་གྱི་བྱ་ངན་ཚུ་འབད་ནི་ཉེན་ཁ་ཡོདཔ་ལས་ག་དེ་ཅིག་སྦེ་ཁྱོད་རའི་མིང་ཐོག་ཁར་ཏེ་གཞན་གྱིས་སིམ་ཤོག་ཚུ་ལེན་ཏེ་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ནང་ལུ་བྱོན་ཏེ་སྙན་ཞུ་འབད་ནི་དང་ཡང་ཡོངས་འབྲེལ་འཆར་སྒོ་ www.tashicell.com/onlineservices/update-customer-information གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེ་ནང་གཅིག་ ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཚུགས་ནིའི་དོན་ལུ་གློག་རིག་རིམ་ལུགས་ནང་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་ཏེ་སྨན་ཁང་ནང་གསོ་བའི་ཞབས་ཏོག་ཚུ་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་སྨི་ཁུ་ངོ་སྤྲོད་ལག་ཁྱེར་དང་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་དང་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་ཏེ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ཚུ་ལས་ག་ཅི་འབད་རུང་ཏེ་གཅིག་བསྣམས་བྱོན་གནང་ཟེར་ཨིན་པས། ཨིན་རུང་ཏེ་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ལུ་ཡང་ཏེ་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི་དང་མི་མང་གིས་ཏེ་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་གསོལ་འདེབས་ཞུཝ་ཨིན་མས། མཇུག་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཏེ་ཨིང་སྐད་ལས་རིམ་བཟོ་མི་དང་ཨིང་སྐད་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་29་གཟའ་ཉིམ་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིནམ་ལས་ཏེ་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་5འི་གནས་ཚུལ་དང་གནམ་བཟང་ངན་ཏེ་མི་མང་གསལ་བསྒྲགས་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གསན་གནང་། འབྲུག་ལུ་ཨ་ལུ་ཉེན་སྐྱོབ་ཀྱི་ཁྲིམས་ལུ་ཚུད། དང་པ་འབྲུག་པའི་ཁྲིམས་ཀྱི་མ་རྩ་ཁྲིམས་ཆེན་མོའི་རྩ་ཚན་བརྒྱད་པ། གཞི་རྟེན་འགན་ཁུར་གྱི་རྩ་ཚན་ལྔ་པའི་དགོངས་དོན་དང་འཁྲིལ་མི་ངོ་གཅིག་གིས་གཞན་ལུ་གནོད་འཚེའམ་མནར་གཅོད་སྲོག་གཅོད་ཡང་ན་དྲག་ཐོག་དབང་བཙོང་ཨམ་སྲུའམ་ཨ་ལུ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་འབྲེལ་བའི་བྱ་བ་ཚུ་ལུ་བཟོད་སེམས་བསྐྱེད་ནི་མེད་པར་ཡང་ན་གཏོགས་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་སྔོན་འགོག་གི་མཁོ་བའི་ཐབས་ཤེས་ཚུ་སྒྲིག་དགོ། རྩ་ཚན་དགུ་པ། རྒྱལ་ཁམས་ཀྱི་སྲིད་བྱུས་གཞི་རྩའི་དོན་ཚན་16པའི་ནང་རྒྱལ་ཁམས་ཀྱི་སློབ་གྲྭ་འཛུལ་རན་པའི་ལོ་ཚད་ལོན་པའི་ཨ་ལོ་ཆ་མཉམ་ལུ་སློབ་རིམ་10པ་ཚུན་ཤེས་ཡོན་སྟོང་པ་བྱིན་ནི་དང་བཟོ་རིག་དང་མཁས་རིག་གི་ཤེས་ཡོན་འདི་སྤྱིར་བཏང་གི་ཡོདཔ་ངེས་གཏན་བཟོ་ནི་དང་མཐོ་རིམ་ཤེས་ཡོན་འདི་གཟེངས་ཐོན་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ། དོན་ཚན་18པ། རྒྱལ་ཁམས་ཀྱི་ཨ་ལོ་ཚུ་ནག་ཚོང་དང་སྨད་འཚོང་ལོག་སྤྱོད་འཚེ་བ་དམའ་འབེབས་ཀྱི་བཀོལ་སྤྱོད་དང་དཔལ་འབྱོར་གྱི་སྐྱོན་ཉེས་བརྩི་བའི་ཕྱོགས་རིས་དང་སྐྱོན་ཉེས་ཀྱི་རྣམ་པ་མ་འདྲཝ་ཚུ་ལས་ཉེན་སྐྱོབ་ངེས་གཏན་བཟོ་ནིའི་དོན་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་འཁྲིལ་ཁྲིམས་ལུགས་ཀྱི་ལཱ་གཡོག་གི་དོན་ལུ་ཉུང་མཐའི་ལོ་ཚད་གསལ་སྟོན་འབདཝ་ཨིན། ལཱ་གཡོག་གི་དོན་ལུ་ལོ་ཚད་དམའ་ཤོས་སྐྱེས་ལོ་18ཨིན། ཨིན་རུང་སྐྱེས་ལོ་13ལས་བཅའ་ཁྲིམས་འདི་བཅའ་ཡིག་དང་སྒྲིག་གཞི་ནང་བཀོད་དེ་ཡོད་མི་དང་འཁྲིལ་ཏེ་ལཱ་འབད་ཆོག། ག་གིས་ཨ་ལོ་ཚུ་ནག་ཚོང་དང་དབང་བཙོང་ལཱ་གཡོག་སྨད་འཚོང་འདོད་པའི་གློག་བརྙན་ལ་སོགས་པའི་ཨ་ལོའི་གཟུགས་ཁམས་དང་ཉེན་སྲུང་ལུ་གནོད་པའི་ལཱ་ཚུ་ཉེན་ཁ་ཅན་གྱི་མཐོ་ཚད་ས་ཁོངས་དོ་ཁ་ཁ་ཉེན་ཁ་ཆེ་བའི་འཕྲུལ་ཆས་གནོད་ཉེན་ཅན་གྱི་རྒྱུ་རྫས་ལ་སོགས་པ་འབད་བཅུག་ནི་མི་འོང་། འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཨ་ལོ་དེ་བཟའ་ཚང་གི་འཐུས་མི་ཅིག་ཨིནམ་ལས་ནང་འཁོད་རྩུབ་སྤྱོད་ཀྱི་གནོདཔ་ཨིན། གནོད་པ་དེ་ངོས་འཛིན་འབད་ཡོད་བཞིན་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་ནང་ཨ་ལོའི་ཉེན་སྲུང་གི་སྐོར་དོན་ཚན་ཚུ་ཡོདཔ་ཨིན། ཉེན་སྲུང་གི་ཐབས་ལམ་ནང་ཉེས་འཛུགས་ཅན་གྱི་དངུལ་འབྲེལ་ལ་སོགས་པའི་རྒུད་གསོའི་མ་དངུལ་སྤྲོད་དགོཔ་དང་གནས་སྐབས་ཅིག་གི་དོན་ལུ་ཨ་ལོ་ཚུ་བདག་འཛིན་འཐབ་དགོཔ་ཡོདཔ་ཨིན། འབྲུག་གི་སྨྱན་སྦྱོར་བཅའ་ཁྲིམས་1980དང་འབྲུག་གི་འཕྲི་སྣོན་སྨྱན་སྦྱོར་བཅའ་ཁྲིམས་1996ཅན་མ་དང་འཁྲིལ་ཨམ་སྲུའི་སྨྱན་སྦྱོར་ལོ་ཚད་ཉུང་མཐའ་དེ་16དང་ཕོ་སྐྱེས་ཀྱི་ལོ་ཚད་དེ་18ཨིན། གོང་གསལ་ལོ་ཚད་ལས་དམའ་བའི་ཨ་ལོ་གཉེན་སྦྱོར་འབད་བ་དང་ཡང་ན་གཉེན་སྦྱོར་སྒྲིག་བྱིན་མི་ལུ་ཉེས་ཁྲིམས་ཕོག། སྐྱེས་ལོ་9་དང་ཡན་ཆད་ལང་མི་ཨ་ལོ་ཕམ་ཡ་བྲལ་འགྱོ་བ་ཅིན་ཨ་ལོ་དེ་ལུ་ཨ་པ་དང་གཅིག་ཁར་སྡོད་ནི་ཨིན་ན་དང་ཨའི་དང་གཅིག་ཁར་སྡོད་ནི་ཨིན་ན་གདམ་ཁ་རྐྱབ་ནི་ཐོབ་དབང་ཡོད། ཨ་ལོ་དེ་སྐྱེས་ལོ་9་མན་ཆད་ཨིན་པ་ཅིན་ཨའི་བདག་དབང་གི་ཐོབ་དབང་ཡོད། ཕམ་གཉིས་ཀྱི་བར་ན་ཕན་ཚུན་མཐུན་འབྲེལ་ཐོག་གི་གན་ཡིག་མེད་པར་ཉེས་འཛུགས་ཁྲིམས་སར་བཀལ་བ་དང་ཨའི་ལོག་གཉེན་མ་རྐྱབ་པ་ཅིན་ཨ་པ་དེ་གིས་ཨ་ལོ་ལུ་ལོ་གཅིག་ཏི་རུ་ཚར་གཅིག་སྤྲོད་དགོ། ཨ་ལོ་ཚུ་གིས་ཨ་པ་དང་གཅིག་ཁར་སྡོད་ནི་གདམ་ཁ་རྐྱབ་པ་ཅིན་ཨའི་གི་ཁ་ཐུག་ལས་འཐུས་སྤྲོད་མི་དགོ། ཨ་ལོ་སྐྱེས་ལོ་9་མ་ལངམ་ལས་ཨའི་ཤི་སོང་པ་ཅིན་ཨ་ལོའི་བདག་དབང་དེ་ཨ་པ་གིས་ལེན་དགོ། གལ་སྲིད་ཨ་པ་གིས་ཨ་ལོའི་བདག་དབང་ལེན་མ་བཏུབ་པ་ཅིན་ཨ་ལོ་བདག་འཛིན་འབད་མི་ལུ་ད་རིམ་འཐུས་སྤྲོད་དགོ། འཛམ་གླིང་སྤྱི་ཚོགས་ཨ་ལོའི་ཐོབ་དབང་ལྷན་འཛོམས་ UNCRC་1989ཅན་མ་དང་འཁྲིལ་ཨ་ལོ་ག་ར་ལུ་ཐོབ་དབང་ཡོད། ཐོབ་དབང་འདི་ཨ་ལོ་གིས་འབད་ཚུགས་མི་དང་ཐོབ་དགོ་པའི་གནད་དོན་ཚུ་ལུ་གོཝ་ཨིན། ཐོབ་དབང་ཚུ་འཛམ་གླིང་སྤྱི་ཚོགས་ཨ་ལོའི་ཐོབ་དབང་ཞལ་འཛོམས་ཟེར་མི་ནང་གསལ་བཀོད་འབད་དེ་ཡོདཔ་ཨིན། རྒྱལ་ཁབ་མང་ཤོས་ཅིག་གིས་ཐོབ་དབང་འདི་ཚུ་ལུ་ཁ་འཆམ་ཡོདཔ་ཨིན། ཐོབ་དབང་ཚུ་གཅིག་གིས་གཅིག་ལུ་འབྲེལ་བ་ཡོདཔ་མ་ཚད་འདྲན་འདྲ་ར་གལ་ཆེ། ཨ་ལོ་ཚུ་སྦོམ་ལང་པའི་སྒང་ལས་ཁོ་ཡང་ན་མོ་ལུ་གདམ་ཁ་རྐྱབ་སྟེ་ཐོབ་དབང་སྤྲོད་ནིའི་འགན་ཁུར་མངམ་ཡོད། ཨ་ལོ་ཚུ་ལུ་རྩུབ་སྤྱོད་དང་ལོག་སྤྱོད་དེ་ལས་བདག་མེད་བཞག་ནི་ལས་སྲུང་སྐྱོབ་ཀྱི་ཐོབ་དབང་ཡོད། རང་གི་ལྕོགས་གྲུབ་སྟོན་ཚུགསཔ་བཟོ་ནིའི་ཤེས་ཡོན་གྱི་ཐོབ་དབང་ཡོད། ཕམ་གྱི་ལྟ་སྐྱོང་དང་འབྲེལ་མཐུན་གྱི་ཐོབ་དབང་ཡོད། རང་གི་བསམ་འཆར་བཤད་ནི་གཞན་ལུ་ཉན་ནིའི་ཐོབ་དབང་ཡོད། འཛམ་གླིང་སྤྱི་ཚོགས་ཨ་ལོའི་ཐོབ་དབང་ལྷན་འཛོམས་འདི་མི་རིགས་དང་ཆོས་ལུགས་དེ་ལས་ལྕོགས་གྲུབ་ཀྱི་གནད་དོན་ལུ་མ་བརྩི་བར་ཁྲིམས་མཐུན་དུ་ཨ་ལོའི་ཐོབ་དབང་བཟོ་མི་ཅིག་ཨིན། འབྲུག་གཞུང་གིས་སྤྱི་ལོ་1990ལུ་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ད་དེ་གི་ཤུལ་ལས་ཨ་ལོ་ཉོ་ཚོང་དང་ཨ་ལོའི་སྨད་འཚོང་དེ་ལས་ཨ་ལོའི་འདོད་སྤྱོད་ཨ་ལོའི་དམག་སྡེ་འཛིང་འཁྲུག་ཚུ་དང་འབྲེལ་བའི་སྒྲིག་གཞི་དང་འབྲེལ་བའི་ལག་ལེན་ལམ་ལུགས་ཚུ་སྤྱི་ལོ་2009དང་2010ལུ་དག་བཅོས་འབད་ཡི། ཨ་ལུ་ཚུ་ལུ་འདོད་སྤྱོད་རྩུབ་སྤྱོད་ཟེར་མི་འདི་མི་ཚུ་གིས་ཨ་ལུ་ཚུ་ལུ་འདོད་སྤྱོད་ཀྱི་བྱ་ངན་ནང་འབྲེལ་གཏོགས་འབད་བཅུག་མི་ལུ་སླབ་ཨིན། དཔེར་ན་དབང་བཙོང་འདོད་སྤྱོད་དང་ལོ་ན་མ་སྨིན་མི་དང་གཅིག་ཁར་དབང་བཙོང་གཉེན་སྦྱོར། འདོད་སྤྱོད་ཉེས་བཀོལ་དང་ཚུལ་མིན་གྱི་ཐོག་ལས་གཟུགས་ཁར་དཀྲོག་ནི། དེ་ལས་ཨ་ལུ་ཚུ་ལུ་བློ་ཁམས་ལོག་སི་སི་སླབ་ནི་དང་འདོད་པའི་གློག་བརྙན་སྟོན་ནི་ཚུ་ཚུདཔ་ཨིན། དེ་བཟུམ་གྱི་འདོད་སྤྱོད་རྩུབ་སྤྱོད་རྩ་མེད་གཏང་དགོ་པ་ཅིན་དང་པ་ར་ཨ་ལུ་རང་རང་སོ་སོ་གིས་འབད་དགོཔ་འདི་ནམ་ར་འབད་རུང་རང་ལུ་གནོད་ནི་གི་གནད་དོན་ཅིག་ཨིན་པ་ཅིན་མི་བཏུབ་མི་འབད་ཟེར་སླབ་དགོཔ་མ་ཚད་རང་གི་བློ་གཏད་ཚུགས་པའི་མི་ཚུ་ལས་གྲོགས་རམ་ལེན་དགོ། ཨ་ལུ་ཚུ་དང་འབྲེལ་བའི་སྲིད་བྱུས་དང་ཐོབ་དབང་ཚུ་གི་སྐོར་ལས་ཤེས་དགོ་པའི་ཁར་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་འབྲེལ་བ་བཞག་ཞིནམ་ལས་ག་དེ་ཅིག་སྦེ་རྩུབ་སྤྱོད་རེ་བྱུང་པ་ཅིན་སྙན་ཞུ་འབད་དགོ། དེ་ལས་ཕམ་དང་གཅེས་སྐྱོང་པ་ཚུ་གི་ཁ་ཐུག་ལས་འབད་དགོཔ་འདི་འབད་བ་ཅིན་ཨ་ལུ་ཚུ་དང་གཅིག་ཁར་མཐུན་ལམ་ལེགས་ཤོམ་སྦེ་བཞག་སྟེ་ལོ་ན་ཆུང་ཀུའི་སྒང་ལས་རང་གིས་རང་ཉེན་སྲུང་དང་ལྡནམ་སྦེ་སྡོད་དགོ་པའི་སྐོར་ལས་བཤད་བྱིན་དགོ། ཨ་ལུ་ཚུ་གིས་ཁོང་རའི་སེམས་ཁར་ཡོད་མི་ཚུ་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཉིན་ལྟར་བཞིན་དུ་དུས་ཚོད་དུམ་གྲ་རེ་བཏོན་ཏེ་ཨ་ལུ་ཚུ་ག་དེ་སྦེ་ཡོདཔ་ཨིན་ནའི་སྐོར་ལས་དྲི་དཔྱད་འབད་བལྟ་དགོ། ཨ་ལུ་ཚུ་ལུ་འདོད་སྤྱོད་དང་འབྲེལ་བའི་རྩུབ་སྤྱོད་ཀྱི་ཉེན་ཁ་དང་སྟབས་མ་བདེཝ་ཚུ་གི་སྐོར་ལས་སླབ་བྱིན་དགོཔ་མ་ཚད་ཁོང་རའི་ཐོབ་དབང་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་བཅུག་དགོ། ཨ་ལུ་ཚུ་སྣང་མེད་སྦེ་བཀོ་མ་བཞག་པར་བདག་འཛིན་འཐབ་དགོ་པའི་ཁར་འགྲིག་ཚུགས་པའི་སྐབས་ཞི་བའི་ཐོག་ལས་འབད་དགོ། དེ་བཟུམ་སྦེ་ཞབས་ཏོག་ཕུལ་མི་ཚུ་གིས་འབད་བ་ཅིན་ཨ་ལུ་དང་གཞོན་སྐྱེས་ཚུ་ལུ་ཉེན་སྲུང་དང་ལྡན་པའི་ས་གོ་སྤྲོད་དགོཔ་མ་ཚད་ཨ་ལུ་ག་ར་དང་དམིགས་བསལ་ཉེན་ཁ་བྱུང་མི་ཚུ་ལུ་འོས་འབབ་ཡོད་པའི་ཞབས་ཏོག་ཚུ་དུས་ཚོད་ཁར་བྱིན་དགོ། ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་ད་ལྟོ་ཡོད་པའི་ཨ་ལུའི་རྒྱབ་སྐྱོར་དང་གྲོགས་རམ་བརྒྱུད་ལམ་ཚུ་གི་སྐོར་ལས་གོ་བརྡ་སྤྲོད་དགོ། ཏེ་མི་སྡེ་ནང་དབང་ཚད་ཅན་གྱི་འཐུས་མི་ཚུ་གིས་འབད་དགོཔ་འདི་ཡང་ནམ་ར་འབད་རུང་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དགོ། མི་སེར་ཚུ་ལུ་ཨ་ལུའི་རྩུབ་སྤྱོད་རྩ་མེད་བཏང་ནི་དང་སྙན་ཞུ་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་དགོ། ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་རྒྱབ་སྐྱོར་དང་གྲོགས་རམ་བརྒྱུད་ལམ་ཚུ་གི་སྐོར་ལས་བཤད་བྱིན་དགོ། ཆོས་ལུགས་དང་ལམ་སྲོལ་གྱི་རྒྱབ་ཁུངས་ཕོ་མོའི་དབྱེ་བ་དང་དེ་ལས་མི་རིགས་ལ་སོགས་པའི་ཁྱད་པར་ཡོད་རུང་མི་སྡེ་ནང་ག་ར་མཐུན་ཏོག་ཏོ་སྦེ་སྡོད་ནི་གྲོགས་རམ་འབད་དགོ། མཇུག་ར་གྲོས་ཐག་བཅད་མི་ཆ་ཁྱབ་ཀྱིས་འབག་དགོ་པའི་འགན་ཁུར་ཚུ་འབད་བ་ཅིན་ཨ་ལུ་ཚུ་སྡོད་སའི་ས་གོ་ག་ཏེ་ཨིན་རུང་སྡོད་བཅུག་ལོག་སྤྱོད་དང་འབྲེལ་བའི་གནད་དོན་རེ་ཐོན་པ་ཅིན་དེ་ལུ་འཛོལ་སོན་མེདཔ་འབད་དགོ་པའི་ཁར་སྲིད་བྱུས་དང་ཁྲིམས་ལུགས་ག་ཅི་བརྩམ་རུང་ཨ་ལུ་བདེ་སྐྱིད་འདི་གཙོ་རིམ་བཟུང་དགོ། སློབ་གྲྭའི་ཁ་ཐུག་ལས་ཨ་ལུ་ཚུ་ལུ་རྩུབ་སྤྱོད་ངོས་འཛིན་འབད་ནིའི་སྐོར་ལས་ཤེས་ཡོན་བྱིན་དགོ། དེ་ལས་ཨ་ལུ་དང་གཅེས་སྐྱོང་པ་ཚུ་སྲིད་བྱུས་གོང་འཕེལ་དང་གྲོས་ཐག་བཅད་ནིའི་གནས་ཚད་ནང་བཅའ་མར་གཏོགས་ནི་སེམས་ཤུགས་བསྐྱེད་བཅུག་དགོ། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་2 གཟའ་མིག་དམར་སྐར་མ་གྲོ་བཞིན་དོན་གྲུབ་རྡོ་རྗེ་འཕྲོད་སྦྱོར་བསམ་ཡས་འཕྲད་པ་ཉིནམ་ས་བྱ་ཨིན་པས། ནངས་པ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ལུ་ས་བདག་ངན་པ་དབྱིབས་ལ་གདོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐྱོན་ནི་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྒྱུ་ནོར་ཕྱི་ཁར་བརྗེ་ནི་ཚུ་མི་བཏུབ་པས། བགེགས་ཀྱི་རྒྱུ་ལམ་འདི་ལྷོ་ལུ་དང་ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་བུམ་པ་གང་བ་བྱང་དང་ཡར་འཕེལ་འདི་ཤར་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་3 སྤྱི་ཟླ་དང་པའི་སྤྱི་ཚེས་24 གཟའ་ལྷགཔ་སྐར་མ་མེ་འབྲས་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་གཉིས་འཕྲད་པ་ཉིནམ་ལྕགས་ཁྱི་ཨིན་མས། གནངས་ཚེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་ལྷ་གསོལ་གསོལ་ནི་བྱ་སྒོ་རྐྱབ་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། དུས་ཚོད་དྲོ་པ་ཆུ་ཚོད་7ལས་8ཚུན་ཚོད་དང་10ལས་12ཀྱི་བར་ན་བཟང་པས། བགེགས་ཀྱི་རྒྱུ་ལམ་བྱང་དང་ཕྱི་རུ་ཆུ་ཚོད་3དང་སྐར་མ་37ལས་ཤར་ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དེ་བཟུམ་སྦེ་བུམ་པ་གང་བ་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་མས། མཇུག་ར་གཞེས་ཚེ་རང་ཟླ་12པའི་ཚེས་4 གཟའ་ཕུརཔ་སྐར་མ་མེ་འབྲུག་རྟེན་འབྲེལ་མིང་གཟུགས་འཕྲོད་སྦྱོར་ས་རླུང་འཕྲད་པ་ཉིནམ་ཆུ་ཕག་ཨིན་པས། དེ་གཞེས་ཚེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཏེ་གལ་ཆེ་བའི་གི་ལཱ་དང་བྱ་བ་ཚུ་ག་ནི་ཡང་འབད་མི་བཏུབ་པས། ཏེ་བགེགས་ཀྱི་རྒྱུ་ལམ་ཤར་དང་ཉི་མ་ཆུ་ཚོད་1དང་སྐར་མ་13ལས་ནུབ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་བུམ་པ་གང་བ་བྱང་དང་ཡར་འཕེལ་འདི་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི་ལགས། ད་ལྟོ་ར་ཐུགས་སྤྲོ་བའི་གི་གླུ་གཞས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་ཚུ་གི་གྲས་ལས་གཅིག་ཨ་ལུ་ནང་འཁོད་ཀྱི་རྩུབ་སྤྱོད་འདི་ཨིནམ་ད་ཨ་ལུ་རྩུབ་སྤྱོད་ཀྱི་ཞིབ་འཇུག་2016དང་འཁྲིལཝ་ད་འབྲུག་ལུ་བུཚ་བརྒྱ་ཆ་24.2དང་བུམོ་བརྒྱ་ཆ་21.8ལུ་ཨ་ལུ་ནང་འཁོད་ཀྱི་རྩུབ་སྤྱོད་འདི་བྱུང་ཡོདཔ་ཨིན་མས། ཏེ་ཨ་ལུ་ནང་འཁོད་ཀྱི་རྩུབ་སྤྱོད་བྱུང་དགོ་པའི་གནད་དོན་གཙོ་བོ་འདི་ར་གཉེན་འབྲེལ་དང་ཚད་ལས་བརྒལ་ཏེ་ཡོངས་འབྲེལ་ལག་ལེན་འཐབ་མི་ཆང་དང་སྨྱོ་རྫས་དབུལ་ཕོངས་དང་དགའ་མཐུན་ཕོ་མོའི་དབྱེ་བ་དང་དེ་ལས་སྣང་མེད་སྦེ་བཞག་ནི་དང་དབང་པོ་སྐྱོན་ཅན་གྱི་གནད་དོན་ཚུ་ལས་བརྟེན་ཏེ་བྱུངམ་ཨིན་མས། ཏེ་ཨ་ལུ་ཚུ་ལུ་ནང་འཁོད་རྩུབ་སྤྱོད་བྱུང་མིའི་སྐབས་ཀྱི་རྟགས་མཚན་འདི་ཡང་སློབ་གྲྭ་ནང་ཆད་ལུས་ནི་དང་སློབ་གྲྭའི་ལཱ་ཚུ་ནང་ལུ་གྲལ་ཁར་མ་གཏོགས་པར་སྡོད་ནི། གཟུགས་ཁར་རྨ་སྐྱོན་ཡོདཔ་དང་དེ་ལས་སེམས་ཁམས་དང་སེམས་ཚོར་དང་འབྲེལ་བའི་གནད་དོན་ཚུ་ཐོན་ནི། ཨ་ལུ་ཚུ་གིས་ཁོང་ར་རྐྱངམ་གཅིག་སྦེ་ཕྱི་ཁར་ཐོན་སྡོད་ནི་དང་ཁོང་ར་གིས་ཁོང་ར་ལུ་ཡིད་ཆེས་དང་ངལ་རངས་མེདཔ་འགྱོ་ནི། དེ་ལས་གཉིད་ལེགས་ཤོམ་སྦེ་ལོག་མ་ཚུགས་མི་དང་ཆང་དང་སྨྱོ་རྫས་ཚུ་ལོག་སྤྱོད་འབད་ནི། དེ་ལས་ཁོང་ར་གི་བྱ་སྤྱོད་ལུ་འགྱུར་བ་དང་ལོ་ཚད་དང་མ་བསྟུན་པའི་གི་བྱ་སྤྱོད་སྟོན་ནི། དེ་ལས་མི་གཞན་ལུ་གནོདཔ་བཀལ་ནི་ཚུ་ཚུདཔ་ཨིན། ཏེ་ཨ་ལུ་ཚུ་ལུ་ནང་འཁོད་རྩུབ་སྤྱོད་འདི་བྱུང་མ་བཅུག་པར་བཞག་ནིའི་དོན་ལུ་ཕམ་དང་གཅེས་སྐྱོང་པ་ཚུ་གིས་སློབ་ཕྲུག་ཚུ་གྲུབ་འབྲས་ཅན་གྱི་ལཱ་ཚུ་ནང་འབྲེལ་གཏོགས་འབད་བཅུག་དགོ། དེ་ལས་རྩུབ་སྤྱོད་སྔོན་འགོག་འབད་ཐངས་ཀྱི་སྐོར་ལས་ཞལ་འཛོམས་ཚུ་ཚོགས་དགོ། ཏེ་ཆ་རོགས་ནང་འཁོད་ལུ་ཁ་བཏང་ནི་དང་སྐྱོན་བཏང་ནི་ཚུ་འབད་བཅུག་ནི་མི་འོང་། དེ་ལས་འདྲ་མཉམ་ནང་འཁོད་ལྷབ་སྦྱང་འབད་ནི་སེམས་ཤུགས་བསྐྱེད་བཅུག་དགོ། ཨ་ལུའི་སྐོར་ལས་ཤེས་དགོ་པའི་ཁར་ལུ་ཉེན་བརྡའི་སྐོར་ལས་ཡང་ཤེས་དགོཔ་ཁག་ཆེ། ཏེ་དོགས་པ་ཅན་གྱི་རྩུབ་སྤྱོད་ཚུ་སྙན་ཞུ་འབད་དགོ། དེ་ལས་ཨ་ལུ་ཚུ་ལུ་ཕན་ནུས་ཅན་གྱི་ཐོག་ལས་འདྲིས་ཚུགས་དགོ། ཏེ་ག་ཅི་གི་ཐད་ལས་འབད་རུང་མཚམས་ཚོད་དང་གོམས་གཤིས་བཙུགས་དགོཔ་ཨིན། དེ་ལས་གཞན་ཨ་ལུའི་སློབ་གྲྭ་གི་གནད་དོན་ནང་ལུ་འབྲེལ་གཏོགས་འབད་དགོཔ་ཨིན། བཟུམ་སྦེ་ཞབས་ཏོག་སྤྲོད་མི་ཚུ་གིས་འབད་དགོཔ་འདི་ཡང་ཨ་ལུ་ཚུ་ལུ་ཉེན་སྲུང་དང་ལྡན་པའི་ས་ཁོངས་ཚུ་སྤྲོད་དགོཔ་ཨིན། ཨ་ལུ་ཚུ་གི་དོན་ལུ་རྩུབ་སྤྱོད་མེད་པའི་ས་གོ་བཟོ་དགོ། གཅེས་སྐྱོང་པ་ཚུ་ལུ་ཕན་ནུས་ཅན་གྱི་ཕ་མའི་སྐྱོང་བཞག་གལ་ཆེ་བའི་སྐོར་ལས་གོ་བ་བརྡ་སྤྲོད་འབད་དགོ། ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་ད་ལྟོ་ཡོད་པའི་རྒྱབ་སྐྱོར་གྱི་ཞབས་ཏོག་དང་གྲོགས་རམ་བརྒྱུད་ལམ་ཚུ་གི་སྐོར་ལས་གོ་བརྡ་སྤྲོད་དགོ། དེ་ལས་མི་སྡེ་ནང་དབང་ཚད་ཅན་གྱི་འཐུས་མི་ཅིག་འབད་བ་ཅིན་ག་ར་གིས་དཔྱད་བལྟ་སའི་ཡུལ་ཅིག་སྦེ་སྡོད་དེ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དགོ། ལོག་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དགོཔ་དང་རྩུབ་སྤྱོད་རྩ་མེད་གཏང་དགོཔ་ཁག་ཆེ་བའི་སྐོར་ལས་གོ་བ་བརྡ་སྤྲོད་འབད་དེ་མི་ཚུ་ལུ་སེམས་ཤུགས་བསྐྱེད་བཅུག་དགོ། ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་ད་ལྟོ་ཡོད་པའི་རྒྱབ་སྐྱོར་གྱི་ཞབས་ཏོག་དང་གྲོགས་རམ་བརྒྱུད་ལམ་ཚུ་གི་སྐོར་ལས་གོ་བརྡ་སྤྲོད་དགོ། ཆོས་ལུགས་དང་ལམ་སྲོལ་གྱི་རྒྱབ་ཁུངས་ཕོ་མོའི་དབྱེ་བ་དང་དེ་ལས་མི་རིགས་ལ་སོགས་པའི་ཁྱད་པར་ཡོད་རུང་མི་སྡེའི་འཐུས་མི་ཚུ་ཕན་ཚུན་གུས་ཞབས་ཀྱི་ཐོག་ལས་མཐུན་ཏོག་ཏོ་སྦེ་སྡོད་ཚུགས་ནི་ལུ་གྲོགས་རམ་འབད་དགོ། དེ་ལས་གྲོས་ཐག་བཅད་མི་ཚུ་གིས་འབད་བ་ཅིན་གནོད་པ་ཡོད་པའི་སྒྲིག་ཁྲིམས་དང་བཀོད་རྒྱ་ལུ་འཛོལ་སོན་མེདཔ་འབད་དགོ། སློབ་གྲྭ་དང་སྤྲོ་གསེང་གི་ས་གོ་ཚུ་ནང་ལུ་རྩུབ་སྤྱོད་མེད་པའི་སྲིད་བྱུས་དམ་དམ་གཞི་བཙུགས་འབད་དགོཔ་ཨིན། གཅེས་སྐྱོང་པ་ཚུ་གིས་ཨ་ལུའི་སེམས་ཁམས་འཕྲོད་བསྟེན་དང་བདེ་སྐྱིད་ཀྱི་དོན་ལུ་དུས་རྒྱུན་ལྟ་རྟོག་འབད་དགོ། སློབ་གྲྭ་ནང་སློབ་དཔོན་དང་གཅེས་སྐྱོང་པ་ལེགས་ཤོམ་ཡོད་མི་ཚུ་བཙུགས་དགོ། ཨ་ལུའི་བདེ་སྐྱིད་འདི་གཙོ་རིམ་ཅན་སྦེ་བཞག་ཚུགས་པའི་ཁྲིམས་དང་སྲིད་བྱུས་ཀྱི་དོན་ཚན་ཚུ་བརྩམ་དགོ། ཨ་ལུ་དང་གཅེས་སྐྱོང་པ་ཚུ་གྲོས་ཆོད་བཟོ་ནི་དང་སྲིད་བྱུས་གོང་འཕེལ་གྱི་ལས་སྣ་ནང་ལུ་བཅའ་མར་གཏོགས་བཅུག་ནི་གི་སེམས་ཤུགས་བསྐྱེད་དགོ། གྲོས་ཆོད་ག་ར་གི་ནང་ལུ་ཨ་ལུའི་བདེ་སྐྱིད་འདི་གཙོ་རིམ་བཟུང་དགོ། ཁྲིམས་ལུགས་དང་སྲིད་བྱུས་དེ་ལས་ལས་རིམ་ཚུ་གཞི་བཙུགས་འབད་དགོཔ་ཨིན། དེ་ལས་ཨ་ལུ་ཆ་ཁྱབ་ཀྱིས་རང་ལུ་ནང་འཁོད་རྩུབ་སྤྱོད་འདི་བྱུང་མ་བཅུག་པར་བཞག་ནིའི་དོན་ལུ་ཨ་ལུ་གཞན་མི་ཚུ་གི་བྱ་སྤྱོད་ཀྱི་སྐོར་ལས་ལེགས་ཤོམ་སྦེ་ཤེས་དགོ། ཏེ་གཞན་མི་ལུ་རྩུབ་སྤྱོད་འབད་ནི་གྲོགས་རམ་འབད་ནི་མི་འོང་། ག་དེ་ཅིག་སྦེ་རང་དང་རང་གི་ཆ་རོགས་ཚུ་ལུ་རྩུབ་སྤྱོད་རེ་བྱུང་པ་ཅིན་རང་གི་བློ་གཏད་ཚུགས་པའི་ཆ་རོགས་དང་ཡང་ཅིན་བཟའ་ཚང་སློབ་དཔོན་ཚུ་འབད་སར་འགྱོ་དགོ། ཏེ་རྒྱབ་སྐྱོར་གྱི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་སྙན་ཞུ་འབད་དགོཔ་ཁག་ཆེ། དེ་ལས་རང་དང་མཉམ་པའི་ཨ་ལུ་ཚུ་གིས་མཛའ་མཐུན་གྱི་སྐོར་ལས་དཀྲོགཔ་ཨིན་ན་དབང་བཙོག་འབདཝ་ཨིན་ན་གཉིས་ཀྱི་བར་ན་ཁྱད་པར་ཕྱེ་ཤེས་དགོ། སེམས་ཁམས་རྩུབ་སྤྱོད་ཟེར་མི་འདི་ཨ་ལུ་ཚུ་ལུ་དམའ་ཕབ་རྐྱབ་ནི་དང་བརྩི་མཐོང་ཆུང་བའི་སྐྱོང་བཞག་འབད་མི་འདི་ལུ་གོཝ་ཨིན། དཔེར་ན་མིང་ངན་བཏགས་ནི་དང་སྐྱོན་བཏགས་ནི་དེ་ལས་ངོ་ཚ་བཅུག་ནི་ཚུ་ཨིན། ཨ་ལུ་ཚུ་ལུ་སེམས་ཁམས་རྩུབ་སྤྱོད་རྩ་མེད་གཏང་ཐབས་ལུ་དང་པ་ར་ཨ་ལུ་ཁོང་ར་ཆ་ཁྱབ་ཀྱིས་འགན་ཁུར་འབད་བ་ཅིན་ཨ་ལུ་ཚུ་གིས་རང་སོའི་སེམས་ཁམས་དང་སེམས་ཁམས་འཁྲུག་ནི་གི་རྒྱུ་རྐྱེན་ཚུ་ཤེས་དགོ། ནམ་ར་འབད་རུང་སེམས་ཁམས་རྩུབ་སྤྱོད་བྱུང་པ་ཅིན་རྒས་འཁོགས་དང་འཁྲིལ་སྨན་བཅོས་ལེན་དགོཔ་མ་ཚད་རང་གི་བློ་གཏད་ཚུགས་པའི་གི་ཆ་རོགས་དང་བཟའ་ཚང་ཚུ་ལུ་སླབ་དགོ། དེ་ལས་དམིགས་བསལ་ཨ་ལུ་དང་འབྲེལ་བའི་སྲིད་བྱུས་དང་ཐོབ་དབང་ཚུ་གི་སྐོར་ལས་ཤེས་དགོ། གཉིས་པ་ཕམ་དང་གཅེས་སྐྱོང་པ་ཚུ་གིས་འབད་དགོཔ་འདི་ཨ་ལུ་ཚུ་གིས་བཟོ་བ་འབད་སྲིད་ཟེར་མི་འདི་སེམས་ཁར་བཞག་ཞིནམ་ལས་འདི་དང་བསྟུན་པའི་གི་ལམ་སྟོན་འབད་དགོ། ཨ་ལུའི་སེམས་ཁམས་ལུ་སྙིང་ཉེ་ཉེན་ཁ་ཅན་གྱི་གནས་སྟངས་ཚུ་གི་སྐོར་ལས་ཧ་གོ་དགོ་པའི་ཁར་བྱམས་བརྩེའི་སྒོ་ལས་གཅེས་སྐྱོང་འབད་དགོཔ་ཨིན། ཨ་ལུ་ཚུ་དང་གཅིག་ཁར་ཁ་སླབ་ཐངས་དང་གཞན་འབད་བཞག་བཅའ་བཞག་ཚུ་ལེགས་ཤོམ་སྦེ་སྟོན་དགོ་པའི་ཁར་ནམ་ར་འབད་རུང་ཨ་ལུ་གིས་བློ་གཏད་ཚུགསཔ་སྦེ་འབད་དགོ། ཨ་ལུ་ཚུ་གི་དཀའ་ངལ་དང་གདོང་ལེན་གནས་སྟངས་ཚུ་ཧ་གོ་ཞིནམ་ལས་དེ་ཚུ་སེལ་ནི་གི་ཐབས་ལམ་སྟོན་བྱིན་དགོ། ཨ་ལུ་ཚུ་གི་ཐོབ་དབང་དང་སྲིད་བྱུས་ཚུ་ཧ་གོ་ཞིནམ་ལས་ཁྱིམ་དང་སློབ་གྲྭ་ནང་ཉེན་སྲུང་ཡོདཔ་སྦེ་བཞག་དགོ་པའི་ཁར་ཨ་ལུ་བདག་མེད་སྦེ་བཞག་ནི་མི་འོང་། ཨ་ལུ་འདྲིས་རྐྱབ་པའི་སྐབས་ཐབས་ལམ་ལེགས་ཤོམ་སྟོན་དགོཔ་མ་ཚད་ཨ་ལུ་ཁོང་རའི་སྐོར་ལས་བློ་ལེགས་ཤོམ་སླབ་ནི་སེམས་ཤུགས་བསྐྱེད་བཅུག་དགོ། ཨ་ལུ་ཚུ་ལུ་སེམས་ཁམས་བདག་འཛིན་འབད་དགོཔ་དང་དཀའ་ངལ་སེལ་ཐབས་དེ་ལས་མི་སྡེའི་རིག་རྩལ་ཚུ་སྟོན་བྱིན་དགོ། གསུམ་པ་ཞབས་ཏོག་ཕུལ་མི་ཚུ་གིས་འབད་དགོཔ་འདི་ཨ་ལུ་ཚུ་ལུ་ཉེན་སྲུང་ཡོད་པའི་ས་ཁོངས་སྤྲོད་ཞིནམ་ལས་ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་ཕ་མའི་སྐྱོང་བཞག་ཁག་ཆེ་བའི་སྐོར་ལས་དང་ཨ་ལུའི་རྒྱབ་སྐྱོར་ཞབས་ཏོག་གྲོགས་རམ་བརྒྱུད་ལམ་གྱི་སྐོར་ལས་དང་ཨ་ལུའི་ལོག་སྤྱོད་ཀྱི་གནད་དོན་ཚུ་སྙན་ཞུ་འབད་དགོཔ་དང་རྩ་མེད་གཏང་དགོ་པའི་གི་སྐོར་ལས་གོ་བ་བརྡ་སྤྲོད་འབད་དགོ། བཞི་པ་མི་སྡེའི་དབང་ཚད་ཅན་གྱི་འཐུས་མི་ཚུ་གིས་འབད་དགོཔ་འདི་ཡང་ནམ་ར་འབད་རུང་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་དགོ། མི་སེར་ཚུ་ལུ་ཨ་ལུའི་རྩུབ་སྤྱོད་རྩ་མེད་བཏང་ནི་དང་སྙན་ཞུ་འབད་དགོཔ་ཁག་ཆེ་བའི་སྐོར་ལས་གོ་བ་སྤེལ་དགོ། ཨ་ལུ་དང་གཅེས་སྐྱོང་པ་དེ་ལས་མི་མང་ལུ་རྒྱབ་སྐྱོར་དང་གྲོགས་རམ་བྱིན་ལམ་ཚུ་གི་སྐོར་ལས་བཤད་བྱིན་དགོ། ཆོས་ལུགས་དང་ལམ་སྲོལ་གྱི་རྒྱབ་ཁུངས་ཕོ་མོའི་དབྱེ་བ་དེ་ལས་མི་རིགས་ལ་སོགས་པའི་ཁྱད་པར་ཡོད་རུང་མི་སྡེ་ནང་ག་ར་མཐུན་ཏོག་ཏོ་སྦེ་སྡོད་ནི་གི་གྲོགས་རམ་འབད་དགོ། ལྔ་པ་གྲོས་ཐག་བཅད་མི་ཚུ་གིས་ཨ་ལུ་ཚུ་ལུ་གནོད་པ་ཡོད་པའི་སྒྲིག་ཁྲིམས་དང་བཀོད་རྒྱ་ཚུ་ལུ་བཟོད་བསྲན་མེདཔ་འབད་དགོ། སློབ་གྲྭ་དང་ཁྱིམ་ནང་ཕན་ནུས་ཅན་གྱི་སྒྲིག་ཁྲིམས་ཀྱི་ཐབས་ལམ་སྒྲིག་དགོཔ་མ་ཚད་ཨ་ལུའི་བདེ་སྐྱིད་གཙོ་རིམ་བཟུང་ནི་གི་སྲིད་བྱུས་དང་ཁྲིམས་ཚུ་བརྩམ་ནི་དང་ཨ་ལུ་གཅེས་སྐྱོང་པ་ཚུ་གྲོས་ཐག་བཅད་ནི་དང་སྲིད་བྱུས་གོང་འཕེལ་གྱི་ལཱ་ཚུ་ནང་བཅའ་མར་གཏོགས་བཅུག་ནི་གི་སེམས་ཤུགས་བསྐྱེད་དགོ། གྲོས་ཆོད་ག་རའི་ནང་ལུ་ཨ་ལུའི་བདེ་སྐྱིད་གཙོ་རིམ་བཟུང་ཞིནམ་ལས་ཁྲིམས་ལུགས་དང་སྲིད་བྱུས་དེ་ལས་ལས་རིམ་ཚུ་གཞི་བཙུགས་འབད་དགོཔ་ཨིན། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཨ་ལུ་དང་སྙན་ཆ་གི་ལས་རིམ་ཕུལ་ནི་གི་དུས་ཚོད་འདི་རན་ཏེ་སྦེ་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ཨ་ལུ་དང་སྙན་ཆ་གི་ལས་རིམ་འདི་ས་གནས་ཁ་ལས་ཕར་རྒྱང་བསྒྲགས་ཉན་གསན་མི་ཚུ་དང་ཨ་ལུ་ན་ཆུང་ཏེ་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་གི་དོན་ལུ་དམིགས་ཏེ་གིས་སྦེ་ཏེ་ལས་རིམ་ཉན་གསན་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་སྦེ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ཏེ་ད་རེས་ཨ་ལུ་དང་སྙན་ཆ་གི་ལས་རིམ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་ག་ར་གིས་བརྒྱུད་འཕྲིན་ཨང་3323513268623268647 དང་771934དང77193423གྱི་ཐོག་ལས་སྦེ་བརྒྱུད་འཕྲིན་གནང་སྟེ་གིས་སྦེ་ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་གྲལ་ཁར་གཏོགས་གནང་ཟེར་ཞུ་ནི་ཨིན་ལགས། ལས་རིམ་འདི་ཏེ་ང་བཅས་ར་ན་གཞོན་ཨ་ལུ་ཚུ་གི་དོན་ལུ་སྦེ་ཏེ་ཁོང་ར་གི་ལྕོགས་གྲུབ་དང་རིག་རྩལ་སྟོན་ནི་གི་དོན་ལུ་ཏེ་ང་བཅས་ཀྱིས་དམིགས་བསལ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། ཏེ་ཨ་ལུ་ཆ་ཁྱབ་ཀྱིས་ཏེ་ཁོང་ར་གི་ལྕོགས་གྲུབ་ཡོད་མི་འདི་ཚུ་ཨ་ནི་བཟུམ་མའི་གི་ལས་རིམ་ཚུ་ནང་ལས་ཕར་གྲལ་ཁར་གཏོགས་ཏེ་གིས་སྦེ་སྟོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཁོང་ར་ཏེ་མི་གྲལ་ཁར་ཚུད་ཚུགས་པའི་གི་ཏེ་ལམ་སྟོན་ཅིག་འབདཝ་ལས་བརྟེན་ཏེ་གིས་སྦེ་ཁོང་ར་ཆ་ཁྱབ་ཏེ་ནམ་ར་འབད་དེ་འབད་ཞུ་རུང་ཏེ་ཨ་ནི་བཟུམ་གྱི་ལས་རིམ་ནང་ལས་ཕར་གྲལ་ཁར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་སྤྱིར་བཏང་ལས་མི་ཆུང་བ་ཆུང་ལས་རྟ་ཆུང་བ་རྟེའུ་ལས་ཟེར་སླབ་དོ་བཟུམ་སྦེ་ཆུང་ཀུ་སྒང་ལས་ར་ཨ་ནི་བཟུམ་མའི་གི་ལང་ཤོར་འདི་ཚུ་བཙུགས་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཨ་ལུ་དང་སྙན་ཆ་གི་ལས་རིམ་ནང་ལུ་ཏེ་ཨ་ལུ་ཚུ་གི་ཁ་ཐུག་ལས་ཞབས་ཁྲ་འཐེན་ཏེ་འབད་དེ་འབད་ཞུ་རུང་ཏེ་མ་བཏུབ་ཅིག་མེད་ལགས། ཏེ་དེ་བཟུམ་སྦེ་ཏེ་བློ་གཟི་གཙང་མོ་དེ་བཟུམ་སྦེ་ཏེ་ཁོང་ར་གི་སྤྲོ་བ་དང་བསྟུན་ཏེ་གིས་སྦེ་ཏེ་གསུང་འདི་ཚུ་ཡང་བཏང་སྟེ་འབད་དེ་འབད་ཞུ་རུང་ཏེ་ང་བཅས་ཀྱི་ཁ་ཐུག་ལས་གོ་སྐབས་རིམ་པ་བཞིན་དུ་སྦེ་ར་ཕུལ་ཏེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་དུས་ཡུན་དུམ་གྲ་ཅིག་གི་ཤུལ་ལས་ག་ར་གིས་གྲལ་ཁར་གཏོགས་འོང་ཟེར་མནོ་བའི་གི་རེ་བ་ཡོད། ཏེ་ད་ལྟོ་ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་མེད་པ་ལས་བརྟེན་ཏེ་སྦེ་ལས་རིམ་ཉན་གསན་མི་ཚུ་དང་ཏེ་ཨ་ལུ་དང་འདོད་བསྐྱེད་དེ་གིས་སྦེ་སྤྲོ་བ་བསྐྱེད་མི་ཚུ་གི་དོན་ལུ་སྦེ་ཏེ་ཨ་ལུ་ཚུ་དང་འབྲེལ་བའི་གི་གླུ་གཞས་འདི་ཚུ་གོ་རིམ་བཞིན་དུ་སྦེ་ཕུལ་ཏེ་གིས་སྦེ་ཏེ་དུས་ཡུན་དུམ་གྲ་ཅིག་གི་ཤུལ་ལས་ག་དེམ་ཅིག་སྦེ་སྤྲོ་བ་བསྐྱེད་མི་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས། ད་ད་ལྟོ་ཨ་ལུ་དང་སྙན་ཆ་གི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཅིག་ཐོན་ཡི་ལགས། ཏེ་དེ་ལུ་ཚར་གཅིག་གོ་སྐབས་ཕུལ་ད་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཁྱོད་ཀྱི་མིང་ག་ཅི་སྨོ། ས་སྟེང་ལས་རིན་ཆེན་མཚོ་མོ་ཨིན་ལགས། ས་སྟེང་ལས་རིན་ཆེན་མཚོ་མོ་ཨིན་ན། ཨིན་ལགས། རིན་ཆེན་མཚོ་མོ་ཁྱོད་ལོ་ག་དེམ་ཅིག་ཡར་སོ་ཡི། བཞི་ལང་སོ་ཡི་ལགས། བཞི་ཡ། ཨང་ལགས། ཏེ་ཁྱོད་སློབ་གྲྭ་ནང་ལུ་མ་འགྱོ་སྨོ། ད་ལྟོ་ག་ཅི་འབད་དོ་ད་རེས། དེ་སྦེ་ཡང་དེ་ལགས། ཏེ་ད་རེས་ཨ་ལུ་དང་སྙན་ཆ་གི་ལས་རིམ་ནང་ལུ་ཁྱོད་གྲལ་ཁར་གཏོགས་སྦེ་ཞབས་ཁྲ་ཅིག་འཐེན་ནི་སྨོ། མནོ་རྫས་འགྱོ་ནི་སྨོ། གཙང་མོ་འཐེན་ནི་སྨོ། ཡང་ཅིན་གསུང་བཏང་ནི་སྨོ་རིན་ཆེན། ཞབས་ཁྲ་ཅིག་འཐེན་ནི། ཡ་ཡ་འགོ་བཙུགས་ཤིག་རིན་ཆེན། ཡ། དགུ་ཏོ་ཆོ་ཏོ་དགུ་ཏོ་ཆོ་ཏོ། བུ་མོ་དང་ལྷ་མོ་བུ་མོ་དང་ལྷ་མོ། མི་ཏ་རྣམ་ཅོ་ཧ་པ་ཁ་མི་ཏ་རྣམ་ཅོ་ཧ་པ་ཁ། བུ་མོ་དང་ལྷ་མོ་བུ་མོ་དང་ལྷ་མོ་ཀ་ཨིན་ས་ལགས། ལགས་བཀའ་དྲིན་ཆེ། ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་དགའ་ཚོར་ཡོད་མས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཡ་ཡ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཁྱོད་ཀྱི་མིང་ག་ཅི་སྨོ། དང་པ་ར་ངོ་སྤྲོད་ཅིག། སངས་རྒྱས། སངས་རྒྱས་ཁྱོད་སློབ་གྲྭ་ནང་ལུ་ཨིན་ན་སློབ་ཕྲུག་ཨིན་ན། སློབ་ཕྲུག་མེན་ལགས། ཁྱོད་ལོ་ག་དེམ་ཅིག་ཡར་སོ་ཡི་ཏེ་སངས་རྒྱས། ལོ་11་ཡར་སོ་ཡི་ལགས། 11། ཏེ་སློབ་གྲྭ་ནང་ལུ་མ་འཛུལ། ཁོམ་ད་ཅི་ག་ཆ་ར་འབད་དེ་ལགས། ཡ་ཡ་བཏུབ་བཏུབ། ཏེ་དེ་དང་གཅིག་ཁར་ད་རིས་ཁྱོད་ཞབས་ཁྲ་ཅིག་འཐེན་ནི་སྦེ་འོང་ཨིན་ན། གླུ་དང་སྙན་ཆ་གི་ལས་རིམ་ནང་ལུ་གྲལ་ཁར་གཏོགས་སྦེ་ཡང་ཅིན་བློ་གཟི་ཅིག་བྱུང་ན་སངས་རྒྱས། བློ་གཟི་ཅིག་བྱུང་ན་ལགས། ཡ་ཡ་འགོ་བཙུགས་ཤིག་ཡ་སངས་རྒྱས། དུ་མ་ཁམ་ད་སི་ཏི་མོ་ཡ། ཡ་ན་ཡ་ཡ་མ་ལ་མོ་ཡ། ཡ་ན་ཅི་ཡ་ལོ་ཡོ་མོ་ཡ། མ་ཅི་ཡི་ཡེ་ར་ཡེ་མོ། ཡ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཁྱོད་ཀྱི་མིང་ག་ཅི་སྨོ། དང་པ་ར་ངོ་སྤྲོད་ཅིག་འབད་ཤིག། རིན་ཆེན་མཚོ་མོ་ཞུ་དོ་ལགས། ལོག་སྟེ་ར་རིན་ཆེན་མཚོ་མོ་ཨིན་ན། ཨིན་ལགས། ཏེ་ད་ལྟོ་འབད་བ་ཅིན་ཁྱོད་ཞབས་ཁྲ་འཐེན་ནི་ཨིན་ན། ཨིན་ལགས། ཡ་ཡ་འགོ་བཙུགས་ཤིག་རིན་ཆེན། ཡ་ཡ་འགོ་བཙུགས་ཤིག་རིན་ཆེན་མཚོ་མོ། བཀའ་དྲིན་ཆེ་ལགས། བཀའ་དྲིན་ཆེ་རིན་ཆེན། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཡ་ཡ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། དང་པ་ར་ཁྱོད་ཀྱི་ངོ་སྤྲོད་ཅིག། ཁྱོད་ཀྱི་མིང་ག་ཅི་སྨོ། སག་སྟེང་ལས་རྡོ་རྗེ་མཚོ་མོ་ཞུ་དོ་ལགས། རྡོ་རྗེ་མཚོ་མོ་སག་སྟེང་ལས་མེན་སྨོ། འོ་ལགས། ཏེ་ད་རིས་ལོ་གསར་བརྩི་སྲུང་ག་དེ་སྦེ་ར་ཞུ་ཡི་ཁྱོད་ཡར་ལུ། ལེགས་ཤོམ་སྦེ་ར་ཞུ་ཡི། ཏེ་རྡོ་རྗེ་མཚོ་མོ་ཁྱོད་ལོ་ག་དེམ་ཅིག་ཡར་སོ་ཡི། ལོ་12་ཡར་སོ་ཡི་ལགས། 12། འོ་ལགས། ཨོ་ཏེ་ཁྱོད་སློབ་ཕྲུག་ཨིན་ན། ཨིན་ལགས། སློབ་རིམ་ག་དེམ་ཅིག་ཨིན་ན་སྨོ། སློབ་རིམ་གསུམ་པ་ཨིན་ལགས། ཡ་ཡ། ཏེ་རྡོ་རྗེ་མཚོ་མོ་ཁྱོད་ཁ་ཐུག་ལས་ཞབས་ཁྲ་འཐེན་ནི་བློ་གཟི་འགྱོ་ནི་ལྕང་མོ་འཐེན་ནི་ཡང་ཅིན་སྲུང་བཏང་ནི་སྨོ། ལྕང་མོ་ཅིག་འཐེན་ནི་ལགས། ཡ་ཡ་འགོ་བཙུགས་ཤིག་རྡོ་རྗེ། ཁྱེད་ནི་རྒྱ་མཚོ་ཕ་ཁ་ང་ནི་རྒྱ་མཚོ་ཚུ་ཁ། ལས་དང་སྨོན་ལམ་ཡོད་ན་རྒྱ་མཚོ་བུ་ལུ་འཛོམས་ཤོག། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་ཡི་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་དགའ་ཚོར་ཡོད། རྡོ་རྗེ་མཚོ་མོ་གིས་ལྕང་མོ་ལེགས་ཤོམ་སྦེ་ར་འཐེན་ཏེ་ག་གིས་སྟོན་ཅི། སློབ་གྲྭ་ནང་ལས་ལྷབ་ལྷབ་ཨིན་ན། ང་ལྷབ་ཅི་ལགས། ཡ་ཡ་བཏུབ་བཏུབ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། དང་པ་ར་ངོ་སྤྲོད་ཅིག། ཁྱོད་ཀྱི་མིང་ག་ཅི་སྨོ། བཀྲ་ཤིས་དབྱངས་མཚོ་ལགས། མུ་དུམ་ལས་རྟ་མགྲིན་རྡོ་རྗེ་དོ་ལགས། རྟ་མགྲིན། ཨིན་ན། དོ་ལགས། རྟ་མགྲིན་ག་ཏེ་ལས་ཨིན་ལོ་ཁྱོད་ས་གནས། བཀྲ་ཤིས་དབྱངས་མཚོ་ལགས། མུ་དུམ་ལས་ཞུ་དོ་ལགས། བཀྲ་ཤིས་དབྱངས་མཚོ་ལགས། ཨོ། ཏེ་རྟ་མགྲིན་ད་རིས་ཁྱོད་ག་ཅི་ར་འབད་ཡི་ཏེ་ལོ་གསར་གྱི་ཉིནམ་འདི་ལུ། ཁུ་རུ་རྐྱབ་པར་མ་འགྱོ་ག། རྟ་མགྲིན། ཁྱོད་ད་རིས་ལོ་གསར་གྱི་ཁུ་རུ་རྐྱབ་པར་མ་འགྱོ་ག། ཏེ་རྩེདམོ་རྩེ་བར་མ་འགྱོ་ག། ག་ཏེ་ལུ་ཡོད། མ་འགྱོ་ལགས། ཁྱིམ་ནང་ཡོད་དེ་ཨིན་ལགས། ཏེ་རྟ་མགྲིན་གྱི་ཁ་ཐུག་ལས་ཞབས་ཁྲ་འཐེན་ནི་སྨོ། བློ་གཟི་འགྱོ་ནི་སྨོ། ལྕང་མོ་འཐེན་ནི་སྨོ་ཡ། ཞབས་ཁྲ་འཐེན་ནི་ཨིན་ལགས། ཡ་ཡ་བཏུབ། འགོ་བཙུགས་ཤིག་ལགས་རྟ་མགྲིན། ལ་མོ་རེ་རེ་གེ་སེ་སོ་ཡ་ལ་ད་ལ་རེ་རེ་ཅ་སོ་སིང་མེ་སོ། སོ་ཡ་ལ་ད་ལ་རེ་ བཟང་པོ། སྐུ་གཟུགས་བཟང་པོ་ལགས་སོ། སྐུ་གཟུགས་བཟང་པོ། དང་པ་ར་ངོ་སྤྲོད་ཅིག། ཁྱོད་ཀྱི་མིང་ག་ཅི་སྨོ། རོང་ཐོག་ནོར་གྱི་བྱང་ས་ལས་ཀརྨ་དབང་འདུས་ཞུ་དོ་ལགས་སོ། རོང་ཐོག་ནོར་གྱི་བྱང་ས་ལས་ཀརྨ་དབང་འདུས། ཀརྨ་དབང་འདུས་ཁྱོད་ལོ་ག་དེམ་ཅིག་ཡར་འོང་། ལོ་13དེ་ཅིག་ཡར་སོ་ཡི་ལགས་སོ། ལོ་13དེ་ཅིག་ཡ། ཏེ་སློབ་རིམ་ག་དེམ་ཅིག་ནང་ལྷབ་སྟེ་སློབ་ཕྲུག་འོང་སྟེ་སྨོ་ཤིག་ཀརྨ། སློབ་ཕྲུག་མེན་ལགས་སོ། མེན་པས་སྨོ། མེན་ལགས། ཏེ་ཨའི་དང་ཨ་པ་ཆ་ད་ར་སྡོད་པས་ན་ཁྱོད། ཨ་པ་དང་ཆ་སྟེ་སྡོད་པའི་ཨིན་ལགས། ཡ་ཡ་བཏུབ་བཏུབ། ཏེ་ད་རིས་ཀརྨ་དབང་འདུས་ཀྱིས་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་སེམས་དགའ་ཡི། ཏེ་ཁྱོད་ཁ་ཐུག་ལས་གཙང་མོ་འབད་རུང་། ད་རིས་ལོ་གསར་ལུ་བཀྲ་ཤིས་བདེ་ལེགས་ཡོད་མས་ལགས། བཀའ་དྲིན་ཆེ་ཀརྨ། ཏེ་དེ་བཟུམ་སྦེ་ཁྱོད་དང་ཁྱོད་ཀྱི་ཨ་པ་ལུ་ཡང་ཏེ་བཀྲ་ཤིས་བདེ་ལེགས་ཡོད་མས། ལགས་སོ་ལགས། ནཱ་ཨ་ཅག་གི་སྤུན་ཆ་དང་ག་ར་ལུ་བཀྲ་ཤིས་བདེ་ལེགས་ཡོད་མས་ལགས། ལགས་སོ་བཀའ་དྲིན་ཆེ། ཏེ་ད་ཅི་ཁ་ཁྱོད་ཁ་ཐུག་ལས་ཞབས་ཁྲ་འཐེན་ནི་ཨིན་ན། ཞབས་ཁྲ་འཐེན་ནི་ཨིན་ལགས། ཡ་ཡ་འགོ་བཙུགས་ཤིག། ཕ་མ་མ་མཐོང་ཁྱོད་བཟུམ་ཅིག། བུམོ་ཁྱོད་ཨིན་ག་ཚེ་འདི་བུམོ། མི་འདྲ་ཁྱོད་ཀྱི་ཞལ་རས་ཀྱི། བུ་ནི་མེན་པ་ཞིག་ད་ཡི། ཁྱོད་ཀྱིས་ང་ལུ་དགའ་མི་འདི། ཁྱོད་ཀྱིས་བསྟན་འདི་འབད་ཅི་ནོ། དགའ་བའི་གླུ་སྦེ་བསྟན་འདི་གིས། རེ་བ་འགྲུབ་པའི་དགའ་ཚོར་ཆེ། རང་གི་བུམོ་སྦེ་བཞུགས་རུང་། མི་གཞན་ལ་ཡིད་ལ་བཞུགས་ནི། ཀླུ་ཡི་བུམོ་སྦེ་བཞུགས་རུང་། མི་གཞན་ཀླུ་ཡི་ལ་བཞུགས་ནི། རེ་བ་ཁྱོད་ར་ཨིན། ངེའི་མི་ཚེ་ཁྱོད་ར་ཨིན། བཀའ་དྲིན་ཆེ་ལགས་སོ། ལགས་བཀའ་དྲིན་ཆེ་མས་ཀརྨ། ལགས་སོ་ལགས། ལགས་སོ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། དང་པ་ར་ཁྱོད་ངོ་སྤྲོད་ཅིག། ལོག་སྟེ་ར་སངས་རྒྱས་ཞུ་དོ་ལགས། ལོག་སྟེ་ར་སངས་རྒྱས། སངས་རྒྱས་ཀྱི་ཁ་ཐུག་ལས་ཞབས་ཁྲ་འཐེན་ནི་འོང་སྟེ་སྨོ་ད་ལྟོ་ཨིན་ན། ཨིན་ལགས། ཡ་ཡ་འགོ་བཙུགས་སངས་རྒྱས། ཨོ་ལགས། འཛུམ་མདངས་ཆེ་བ་ཅིག་གི་དོ། ཡན་པའི་ངོ་ཆུ་ཡི་ལུ་དྲན་ཤོག། ལ་བ་ཧེམ་པ་ཅིག་གི་གཏམ་ཡིན། ལགས་བཀའ་དྲིན་ཆེ། ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་དགའ་ཚོར་ཡོད་མས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཡ་ཡ་དེ་དང་གཅིག་ཁར་ལུ་ཏེ་ད་ཁྱོད་ཀྱི་ཁ་ཐུག་ལས་ཏེ་གཙང་མོ་ལས་ཞབས་ཁྲ་འདི་ག་གི་ལུ་འཐེནམ་སྨོ། ཏེ་ཁྱོད་ར་གི་ཁ་ཐུག་ལས་ཨའི་དང་ཨ་པ་ལུ་ཨིན་ན། ཨིན་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག། སག་སྟེང་ལས་ཉི་མ་རྡོ་རྗེ་ཞུ་དོ་ལགས། སག་སྟེང་ལས་ཉི་མ་རྡོ་རྗེ་ཡ། འོང་ལགས། ཏེ་ཉི་མ་རྡོ་རྗེ་ད་རིས་ག་ཅི་ར་འབད་དོ་ཁྱོད། དེ་སྦེ་ར་སྡོད་ཡི་ལགས། དེ་སྦེ་ར་སྡོད་ཡི་ཟེར་ཨིན་ན། ཨིན་ལགས། ཏེ་ལོ་གསར་སྦེ་འབད་ནི་དེ་གིས་ཟླ་ཚེས་འདི་གུ་ར་དུ་མ་མ་འགྱོ་བས་ཏེ། ཟླ་མ་རྐྱབ་ག། མ་འགྱོ་ལགས། ཏེ་ཁྱོད་ལོ་ག་དེམ་ཅིག་སྨོ་ཉི་མ། 10ཨིན་ལགས། 10། སློབ་ཕྲུག་ཨིན་ན་ཁྱོད། ཨིན་ལགས། སློབ་རིམ་ག་དེམ་ཅིག་ནང་ལྷབ་སྨོ། གསུམ་པ་ནང་ལྷབ་དོ་ལགས། གསུམ་པ་ནང་ཡ། འོང་ལགས། ཏེ་དེ་དང་གཅིག་ཁར་ཁྱོད་ཁ་ཐུག་ལས་ཞབས་ཁྲ་འཐེན་ནི་སྨོ། བློ་གཟེར་འགྱོ་ནི་སྨོ། གཙང་མོ་འཐེན་ནི་སྨོ། ཞབས་ཁྲ་འཐེན་ནི་ལགས། ཡ་ཡ་བཏུབ་བཏུབ་འགོ་བཙུགས་ཤིག། ངེའི་སེམས་སྤྲོ་མི་བུམོ་བུམོ་བུམོ་ཨའུ་ས། ཕ་ཆུ་མི་བུམོ་ངེ་གི་ཁ་ཏེན་ཁ་ཏེན་ཅིག་ལས་ནམ། ཨ་ནི་ཅིག་ར་ཨིན་ལགས། བཀའ་དྲིན་ཆེ་མས། ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ། ལགས་སོ་ལགས། ལགས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། དང་པ་ར་ངོ་སྤྲོད་ཅིག། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། དང་པ་ར་ཁྱོད་ངོ་སྤྲོད་ཅིག། མིང་ག་ཅི་སྨོ། སག་སྟེང་ལས་རིན་ཆེན་དབང་མོ་ཞུ་དོ་ལགས། རིན་ཆེན་དབང་མོ། འོང་ལགས། རིན་ཆེན་དབང་མོ་གི་ཁ་ཐུག་ལས་ཞབས་ཁྲ་འཐེན་ནི་སྨོ། བློ་གཟེར་འགྱོ་ནི་སྨོ། ག་ཅི་འབད་ནི་སྨོ་རིན་ཆེན་དབང་མོ། ཞབས་ཁྲ་འཐེན་གེ་ལགས། ཡ་ཡ་འགོ་བཙུགས་ཤིག། ཡ་ཡ་བཀའ་དྲིན་ཆེ། མ་ཡི་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་དགའ་ཚོར་ཡོད། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། བཟང་པོ་ལགས། སྐུ་གཟུགས་བཟང་པོ། ཁྱོད་ཀྱི་ངོ་སྤྲོད་ཅིག། དཔའ་ཡུལ་ལས་གཞན་ཕན་ཞུ་དོ་ལགས། ག་ལོ། དཔའ་ཡུལ་ལས་གཞན་ཕན་ཞུ་དོ་ལགས། རིན་ཆེན། ཞུ་དོ་ལགས། སྤ་རོ་ལས་ཡ། ཨོ་ལགས། ཏེ་རིན་ཆེན་ཁྱོད་ལོ་ག་དེམ་ཅིག་སྨོ། གསུམ་ལགས། གསུམ་ཨིན་ན། ཨོ་ལགས། ཡ་ཡ་བཏུབ། ཏེ་རིན་ཆེན་གྱི་ཁ་ཐུག་ལས་ཞབས་ཁྲ་འཐེན་ནི་འོང་སྟེ་སྨོ་ཤིག། ཨིན་ན་ཁྱོད་ཞབས་ཁྲ་འཐེན་ནི་ཨིན་ན་ད་རིས། ཞབས་ཁྲ་ཆུང་ཀུ་ཅིག་འཐེན་ནི་ལགས། ཡ་ཡ་འགོ་བཙུགས་ཤིག། ཚར་གཅིག་ཉན་ད་གེ་བཏུབ་ག། ལགས་སོ་ལགས། ཨ་ནེམ་ཅིག་ར་ཨིན་མས་སྨོ། བཀའ་དྲིན་ཆེ་རིན་ཆེན། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། དང་པ་ར་ཁྱོད་ཀྱི་ངོ་སྤྲོད་ཅིག། ཁྱོད་ཀྱི་མིང་ག་ཅི་སྨོ། ཏོག་ཙེ་ལས་ལེགས་སྐྱིད་མཁའ་འགྲོ་ཞུ་དོ་ལགས། ལེགས་སྐྱིད་མཚོ་མོ། ལེགས་སྐྱིད་མཁའ་འགྲོ་ལགས། ལེགས་སྐྱིད་མཁའ་འགྲོ། ཨོ་ལགས། ལེགས་སྐྱིད་མཁའ་འགྲོ་ཏེ་ཁྱོད་ག་ཅི་ར་འབད་ཡི་ཏེ་ད་རིས་ལོ་གསར་ག། ད་དེ་སྦེ་ར་འབད་ཡི་ལགས། ཁུ་རུ་རེ་རྐྱབ་སྟེ། ཁུ་རུ་རྐྱབ་ཅི་ག། ཏེ་དཀར་རིས་ཕོག་ཅི་ག་ཏེ་ཁྱོད། དཀར་རིས་ཅིག་མ་ཤེས་ལགས། ཕོག་ག་མ་ཕོག་ག་ཅིག་ར་མིན་འདུག་ལགས། ཅིག་ར་མིན་འདུག་ཡ། ཨོ་ལགས། ཝའི་ཏེ་དཀར་རིས་ཕོག་ཡི་ཅིག་འདི་ཤེས་དགོ་ས་མེན་ན་སྨོ། ཁྱོད་ག་དེམ་ཅིག་ཕོག་ཅི་ག་ཤེས་དགོ་ཏེ། གྱངས་ཁ་རྐྱབ་མ་བཞག་བོ། མ་བཞག། ཨ་ནི་གསུམ་དེམ་ཅིག་ཕོག་ཅི་ལགས། ཏེ་ད་ཁྱོད་ར་ཁུ་རུ་དཀར་རིས་ཕོག་པའི་དགའ་ཚོར་སྦེ་ཞབས་ཁྲ་འཐེན་ནི་འོང་སྟེ་ཨིན་ན་ད་ལྟོ་རྒྱང་བསྒྲགས་ནང་། ཞབས་ཁྲ་འདི་ལགས་སོ། ཆུང་ཀུ་ཆུང་ཀུ་ཅིག་འཐེན་གེ་ལགས། ཡ་ཡ་འགོ་བཙུགས་ཤིག། ལགས་སོ། དགུང་མཐའི་ཐག་རིང་སོང་བའི་ཚེ། མནོ་བསམ་བརྒྱ་དང་དུང་སྦེ་བཏང་། མནོ་བསམ་བརྒྱ་དང་དུང་གི་སྦུག་ལས། དགའ་བའི་མནོ་བསམ་ཕྱི་ཐལ་མིན་འདུག། དགའ་བའི་མནོ་བསམ་ཕྱི་ཐལ་མིན་འདུག། ལགས་སོ་ལགས། ལགས་སོ་བཀའ་དྲིན་ཆེ་མ་ཡ། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཡ་ཡ་བཀའ་དྲིན་ཆེ། ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་ཡང་སེམས་དགའ་ཡི། ལགས་སོ། ལགས་སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག། ཀྲོང་གསར་ནོར་བུ་རྒེད་འོག་ལས་ཟླ་བ་དཔལ་འབྱོར་ཞུ་དོ་ལགས། ཟླ་བ་དཔལ་འབྱོར་ཀྲོང་གསར་ནོར་བུ་རྒེད་འོག་ལས་ཡ། ཨིན་ལགས། ཨིན་ན། ཟླ་བ་དཔལ་འབྱོར་ག་ཅི་ར་འབད་དོ་ཏེ། ཁྱིམ་ནང་ཡོད་ལགས། ཁྱིམ་ནང་ཡ། ཨོ་ལགས། ཏེ་ག་ཅི་ར་འབདཝ་ཁྱོད་ཁྱིམ་ནང་ལུ་ད་རིས། ལྟདམོ་རྩེ་ཡོད་དེ་ལགས། ཏེ་ཟླ་བ་གི་ཁ་ཐུག་ལས་ཞབས་ཁྲ་འཐེན་ནི་ཨིན་ན་ད་རིས། ལྟདམོ་ཅིག་འཐེན་ནི་ལགས། ཡ་ཡ་འགོ་བཙུགས་ཤིག། ལགས་སོ་བཀའ་དྲིན་ཆེ་མ་ཡ་ཟླ་བ། ལགས་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཁྱོད་ཀྱི་ངོ་སྤྲོད་ཅིག་དང་པ་ར། ལགས། རིན་ཆེན་ཕུན་ཚོགས། རིན་ཆེན་ཕུན་ཚོགས་ཁྱོད་བརྒྱུད་འཕྲིན་ལེགས་ཤོམ་ཅིག་སྦེ་བདའ་མི་ཚུགས་མས། རིན་ཆེན་ཕུན་ཚོགས་ཀྱི་ཁ་ཐུག་ལས་ཞབས་ཁྲ་འཐེན་ནི་ཨིན་རུང་ག་ཅི་འབད་རུང་ཚར་གཅིག་འགོ་བཙུགས་ཤིག་ཡ། ཡ་ཡ་འགོ་བཙུགས་ཤིག། ལགས་སོ་བཀའ་དྲིན་ཆེ་མ་ཡ། ཡ་ཡ་སྐུ་གཟུགས་བཟང་པོ། སྐུ་བཟང་པོ་ཡ། སྐུ་གཟུགས་བཟང་པོ། ངོ་སྤྲོད་ཅིག། ཤག་ཚུ་ལོག་ཅི་ར་ལོག་ཅི་ར་རིན་ཆེན་མཚོ་མོ་ཞུ་དོ་ལགས། རིན་ཆེན་མཚོ་མོ་ད་རིས་ལེ་ཤ་ར་གོ་སྐབས་ཐོབ་ཅི་སྨོ་ཁྱོད། ཐོབ་ཅི་ལགས། རིན་ཆེན་མཚོ་མོ་གི་ཁ་ཐུག་ལས་ཞབས་ཁྲ་འཐེན་ནི་འོང་སྟེ་ད་རུང་ཨིན་ན། ཨིན་ལགས། ཡ་ཡ་འགོ་བཙུགས་ཤིག། ལ་ཏུ་དགའ་བ་འདི་བཟུམ་ནང་ལུ་ལེགས་བཞུགས་ཀྱི་རྣམ་ཐར་ཡིན་པ། གནམ་ས་གནམ་ལ་ཆེ་མོ་ཨང་ག་མོ། ས་ཆ་ལས་ཁོ་བི་ཡམ་ལུ་ཏུ་རུ་ཆ་འདྲ་བི་ལམ་ཆེ་ཨི་ཀོ་བི་ནི་ཡ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། མ་ཡ་རིན་ཆེ། ལགས་སོ། ལགས་སོ། སྐུ་གཟུགས་བཟང་པོ་ལགས། བཟང་པོ་ལགས། ངོ་སྤྲོད་ཅིག། སག་སྟེང་ལས་པདྨ་ལེགས་གྲུབ་ཞུ་དོ་ལགས། པདྨ་ལེགས་གྲུབ་སག་སྟེང་ལས་ཨིན་ན། ལགས། པདྨ་ལེགས་གྲུབ་ཀྱི་ཁ་ཐུག་ལས་ད་རེས་ཞབས་ཁྲ་འཐེན་ནི་ཟེར་སླབ་འོང་དེ་སྨོ། ཨིན་ལགས། ཡ་ཡ་འགོ་བཙུགས་ཤིག། གཙང་མོ་ཅིག་འཐེན་གེ་ལགས། གཙང་མོ་ཅིག་ཡ། ཨིན་ལགས། ཡ་ཡ་བཏུབ་བཏུབ་འགོ་བཙུགས་ཤིག། ལགས་སོ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ངོ་སྤྲོད་ཅིག་དང་པ་ར་ཁྱོད་ཀྱི། སག་སྟེང་ལས་ཉི་མ་རྡོ་རྗེ་ལགས། སག་སྟེང་ལས་ཉི་མ་རྡོ་རྗེ་ཡ། འོང་ལགས། ཉི་མ་རྡོ་རྗེ་གི་ཁ་ཐུག་ལས་ཏེ་ཞབས་ཁྲ་འཐེན་ནི་འོང་དེ་སྨོ་ཤིག། ཨིན་ལགས། ཡ་ཡ་འགོ་བཙུགས་ཤིག། ཨ་མ་ལས་ཚུ་མི་ཆོ་མོ་ང་སྦེ་ལུ་དགའ་ནི་མས། ཁ་སྐོམ་འདི་སྡུག་བསྔལ་མི་ཁུག་གི་འདི། ལགས་སོ། ཏེ་ད་སག་སྟེང་ལས་ན་ཆུང་ང་ལུ་འདི་གིས་ཏེ་འདྲོག་ཆེ་ཏོག་ཏོ་སྦེ་འཐེན་པ་ན་ར་ཏེ་བརྒྱུད་ལམ་ཐོག་ཡར་སོ་དགོ་མ་ཁྲིད་ཟེར་ཞུ་ནི་ཨིན་ལགས། ཏེ་ཧ་ལམ་ཅིག་ཏེ་ད་ད་རིས་ཀྱི་ཨ་ལུ་དང་གནས་ཆ་གི་དུས་ཚོད་འདི་ཏེ་རྫོགས་སུ་རྫོགས་སུ་འགྱོ་དོ། ཏེ་དུས་ཡུན་སྐར་མ་གཉིས་དེ་ཅིག་གི་ནང་གི་ཨ་ལུ་ཚུ་ལུ་གོ་སྐབས་འཕྲོ་མཐུད་དེ་ཕུལ་གེ་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ང་གིས་ཧ་ལས་པའི་མ་ལགས་ཀྱི་ཚེ་བརྟན་ཞུ་དོ་ལགས། ག་ལོ་ལགས། ལེགས་སྐྱེས་ཆོས་སྒྲོན་ག་ཏེ་ལས་ལོ། ཧ་ལས་ལོ། ཧ་ལས། ཧ་ལས་ལགས། ཏེ་ལེགས་སྐྱེས་ཆོས་སྒྲོན་ཧ་ག་ཏེ་ལས་སྨོ་ཁྱོད། འདམ་ཐང་ལས་ཨིན་ལགས། འདམ་ཐང་ལས་ཡ། ཏེ་ཁྱོད་ཞབས་ཁྲ་འཐེན་ནི་སྨོ་བློ་རྩེ་འགྱོ་ནི་སྨོ། ཁྱོད་ལོ་ག་དེམ་ཅིག་ཡར་སོ་དང་པ་ར་ཨ་ནི་སླབ་དགོ་པས། ལོ་བཞི། ལོ་བཞི་ཡ། ཏེ་ཞབས་ཁྲ་འཐེན་ནི་ཨིན་ནོ། ཁྱོད་ཞབས་ཁྲ་འཐེན་ནི་ཟེར་སླབ་འོང་སྨོ་ལེགས་སྐྱེས། གནམ་ལས་ཉི་མ་ཤར་སོང་ཨ་པ་པ། ང་གཅིག་པུ་སྡོད་ནི་མེད་ཨ་ལ་ལ། གྱི་མ་ན་ལུ་གཟིགས་ཀྱི་ཆ་རོགས་ཚུ། ཤི་ཀ་ལུ་མ་ཕུར་ཏེ་སི་རི་རི། ང་གཅིག་ཤི་ཀ་འགྱོ་མི་ཨ་ཆུ་ཆུ། གློག་ཁང་ནང་ལུ་གཟིགས་ཀྱི་ཆ་རོགས་ཚུ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལེགས་སྐྱེས་ཁྱོད་ཞབས་ཁྲ་ག་གིས་སྟོན་ཅི། མེ་ཌམ་གིས་སྟོན་ཅི་ལགས། ཏེ་ཁྱོད་སློབ་གྲྭ་ནང་ཨིན་ན་ཏེ། པི་སྐུལ་ནང་ཨིན་ལགས། ཨ་ལུ་ཆེ་ཆུང་ལྟེ་བ་ནང་ལུ་ཨིན་དོ་འོང་ནི་མས་སྨོ་ཤིག། སྦུག་ཁུག་ནང་། བཀའ་དྲིན་ཆེ་ལགས། ཡ་ཡ་བཀའ་དྲིན་ཆེ། ཏེ་ད་རིས་ལོ་གསར་འདི་ལེགས་ཤོམ་སྦེ་བརྩི་སྲུང་ཞུ་ཡི་གོ་ཤིག། ཏེ་ཁྱོད་ཨའི་དང་པ་ཆ། ཞུ་ཡི་ལགས། དགའ་ཚོར་ཡོད་མ་ཡ་བཏུབ་ག། ལས་རིམ་ནང་ལུ་གྲལ་ཁར་གཏོགས་མི་འདི་ལུ་སེམས་དགའ་ཡི། ལགས་སོ་ལགས་སོ་ལགས། ཡ་ཡ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས་དང་པ་ར། པདྨ་ལེགས་གྲུབ་ཁྱོད་ཀྱི་བརྒྱུད་ལམ་འདི་ལེགས་ཤོམ་ཅིག་མིན་ནུག། དགོངསམ་མ་ཁྲེལ་བཏུབ་ག། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ངོ་སྤྲོད་ཅིག། བདག་ལས་ཚེ་རིང་མཚོ་མོ་ཞུ་དོ་ལགས། ག་ཏེ་ལས་ལོ་ལགས། བདག་ལས་ཚེ་རིང་མཚོ་མོ་ཞུ་དོ་ལགས། ཚེ་རིང་མཚོ་མོ། ཚེ་རིང་མཚོ་མོ་ཁྱོད་ཁ་མཇུག་འདུག། ཏེ་ད་རིས་ཀྱི་ལས་རིམ་འདི་གོ་སྐབས་མཇུག་ཁྱོད་ལུ་བཞག་ཡི་བཏུབ་ག། ལགས་ལགས། ཡ་ཡ། ཏེ་དེ་དང་གཅིག་ཁར་ཁྱོད་ཁ་ཐུག་ལས་ཞབས་ཁྲ་འཐེན་ནི་སྨོ། བློ་རྩེ་འགྱོ་ནི་སྨོ། ཡང་ཅིན་གཙང་མོ་འཐེན་ནི་སྨོ། ཞབས་ཁྲ་ཅིག་འཐེན་གེ་ལགས། ཡ་ཡ་འགོ་བཙུགས་ཤིག། རྡོ་ཆུ་ལ་ལས་སེམས་དགའ་བའི་ཨེ་ཙོ་མེན་ཏོ་བྱ་དེ་གི་དམ་ཚིག་དམ་མི་སེམས་ཀྱི་མེན་ཏོ་ཨིན། ཤ་ར་མི་ཤ་ཅི་ར་ཏ་ན། ལེན་ན་མི་ལེན་ཅི་ར་ཏ་ན། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། ཏེ་གློག་བརྙན་ནང་གི་ཞབས་ཁྲ་ཅིག་སྤྲོ་བ་ཆེ་ཏོག་ཏོ་སྦེ་འཐེན་གནང་མི་འདི་ལུ་དགའ་ཚོར་ཡོད་མས། བཀའ་དྲིན་ཆེ། ཡ་ཡ། ད་དེ་དང་གཅིག་ཁར་ལུ་ཏེ་ད་རིས་ཨ་ལུ་དང་གནས་ཆ་གི་ལས་རིམ་གྱི་དུས་ཚོད་དེ་ཏེ་དེམ་ཅིག་སྦེ་ཚང་སོ་ཡི་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་ལས་རིམ་ནང་ལུ་ཏེ་ཨ་ལུ་མང་ཤོས་ཅིག་གིས་ར་གྲལ་ཁར་གཏོགས་སྦེ་ཞབས་ཁྲ་འདི་ཚུ་ག་ནི་བ་ཧན་ཏོང་ཏོ་སྦེ་འཐེན་གནང་ཡི། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་མི་སྤྱི་དབང་ཆུང་ལས་རྟ་སྤྱི་དབང་ཏེའུ་ལས་ཟེར་སླབ་དོ་བཟུམ་སྦེ་ཏེ་རང་རང་སོ་སོ་གི་ ཕམ་གྱི་ཁ་བཀོད་བསླབ་བྱ་དང་འཁྲིལ་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་ནང་ལས་ཕར་གྲལ་ཁར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ནངས་པ་གནངས་ཚེ་ཏེ་ཁོང་ར་སྦོམ་འགྱོཝ་ད་ཏེ་ཁོང་ར་རང་མགོ་རང་འདྲོངས་སྦེ་མི་སྦུག་ལུ་ཐོན་སྡོད་ནི་གི་ཏེ་བློ་སྤོབས་འདི་ཚུ་ལྕོགས་གྲུབ་གོང་འཕེལ་བཏང་ནི་གི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས། ཏེ་ལོག་ཤུལ་མ་གི་ལས་རིམ་ཚུ་ནང་ལས་ཕར་དེ་སྦེ་གྲལ་ཁར་གཏོགས་བཅུག་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ང་བཅས་ར་ཕམ་ཚུ་གི་ཁ་ཐུག་ལས་རྒྱབ་སྐྱོར་དང་ཏེ་བློ་སྤོབས་འདི་ཚུ་བཙུགས་དགོཔ་འདི་ག་ནི་བ་ཁག་ཆེ། ཏེ་ཨ་ལུ་ཚུ་གིས་ཨ་ནི་བཟུམ་མའི་གི་ཡོན་ཏན་འདི་ཚུ་སྦྱང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་ཏེ་ད་རེས་ནངས་པ་ཁག་ཆེ་ཤོས་ར་མི་གདོང་ཁར་ཐོན་ཏེ་གིས་སྦེ་རང་གི་ལམ་བཟང་ནི་འདི་ཨིན་པས། ཏེ་ཨ་ནི་འབདཝ་ད་རྒྱང་བསྒྲགས་ཀྱིས་ཨ་ནི་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཏེ་གོ་སྐབས་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རེས་ཀྱི་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་དགའ་ཚོར་ཡོད། ཏེ་ཨ་ལུ་ཚུ་གིས་ཏེ་ཞབས་ཁྲ་ཧིང་ཏོག་ཏོ་སྦེ་འཐེན་གནང་མི་འདི་ལུ་ཡང་དགའ་ཚོར་ཡོད་ལགས། ཏེ་ལ་ལུ་ཅིག་གོ་སྐབས་མ་ཐོབ་པར་འོང་། ཏེ་དེ་ཚུ་དགོངསམ་མ་ཁྲེལ་ཟེར་ཞུ་ནི། ད་ད་ལྟོ་ལས་འགོ་བཙུགས་ཏེ་གིས་ཆུ་ཚོད་6་གི་གནས་ཚུལ་འདི་མ་ཕུལ་ཚུན་ཚོད་ཀྱི་ནང་འཁོད་དུས་ཡུན་སྐར་མ་3་དེ་ཅིག་གི་ནང་འཁོད་ཨ་ལུ་དང་འབྲེལ་བའི་གི་གླུ་གཞས་འདི་ཚུ་ལེ་ཤ་ར་ཕུལ་འོང་ལགས། ཏེ་ཨ་ནི་ཚུ་ལེགས་ཤོམ་སྦེ་ཉན་གསན་སྦེ་ཏེ་དེ་ནང་ལས་ཡོན་ཏན་ལེགས་ཤོམ་སྦེ་ཐོབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཀུན་བཟང་སྟོབས་རྒྱས་ཀྱིས་རྒྱང་བསྒྲགས་ཞུ་གེ། ད་དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤོ་རོགསཔ་ཚུ་བསྐོ་བཞག་གནང་སྟེ་ལས་དར་གནང་ཡི། ཨོསི་ཊེ་ལི་ཡ་ལས་ལྷོད་མི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་ས་གི་སྦྱོང་བརྡར་ལྟེ་བ་ཅིག་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་མངའ་གསོལ་འབུལ་བ་ཕུལ་བའི་གི་ཉིནམ་13་དང་འབྲེལ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་ཚོགས་ཆེན་དང་དབང་འདུས་ཀྱི་སྐུ་དྲུང་ཤར་དེ་ལས་སྤ་རོ་གི་སྐུ་དྲུང་སྤ་རོ་ཚུ་ཨིན་པས། ཏེ་དེ་གི་སྐོར་ལས་ཕུརཔ་གིས་སྙན་ཞུ་འབད་མི་ནང་། ཐིམ་ཕུག་སྨད་ཝང་ལས་སྐྱེས་ལོ་49་ལང་མི་ཧོ་རྡོ་འདི་སྐུ་དྲུང་ཚོགས་ཆེན་པའི་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9་ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37་ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7་ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་དགོན་པ་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུ་ཁ་ལས་སྐྱེས་ལོ་42་ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུ་མངའ་གསོལ་འབུལ་བ་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་ས་ཁྲ་གི་ཁ་གསལ་སྙན་ཞུ་ཚུ་བཟོ་ཚར་ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཕུལ་ཡོད་མི་དེ་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། དེ་ཡང་གཟའ་སྤེན་པའི་ཚེ་གསོ་བའི་བློན་པོ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ཡི། ཏེ་སྨན་ཁང་རྐྱབ་ནི་གི་ལས་འགུལ་གྱི་དོན་ལས་མ་དངུལ་གྲོས་འཆར་དེ་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་པས། ཏེ་ད་རུང་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་གསརཔ་དེ་ནང་ལུ་སྐྱེལ་འདྲེན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་ཏེ་རྐྱབ་འོང་ཟེར་ཨིན་པས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་དེ་ད་རེས་གཞུང་གི་ཁས་བླངས་ཚུ་གི་གྲས་ལས་གཅིག་ཨིནམ་ད་སྨན་ཁང་དེ་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་ཚངམ་སྦེ་ཐོབ་མ་ཚུགས་མི་དེ་ཚུ་བྱིན་ཚུགས་པའི་གི་རེ་བ་བསྐྱེདཔ་ཨིན་པས། ཏེ་དེ་གི་སྐོར་ལས་གསོ་བའི་བློན་པོ་བདེ་སྐྱིད་དབང་མོ་གིས་གསུངས་མི་ནང་། We are really gearing towards making green hospital ལགས། ཨ་ནི་སཱས་ཊེ་ནེ་བཱལ་ཌི་ཛའིན་གྱི་ཀོན་སེཔཊ་ལགས། ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས the lesson we have learned is that ཏེ་ང་བཅས་ར་སཱས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། བློན་ཆེན་བློ་གྲོས་ཚེ་རིང་གིས་གཟའ་སྤེན་པ་གི་ཚེ་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་པའི་ཁར་དེའི་ནང་ལས་ཡང་ཤེས་རིག་གི་སྤུས་ཚད་ཀྱི་ཐད་ཁར་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། ཏེ་དེ་གིས་སྦེ་ད་རེས་གཞུང་གི་ཁ་ཐུག་ལས་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་ཐབས་ལམ་ཚུ་བལྟ་བའི་བསྒང་ར་ཡོདཔ་སྦེ་གསུངས་ཡི། ཏེ་ད་རུང་བློན་ཆེན་གྱིས་གསུངས་མི་ནང་ཁག་འབག་གི་སློབ་དཔོན་ཚུ་གིས་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ལྕོགས་གྲུབ་སྟོན་དགོ་པའི་ཁར་ཁོང་བ་དྲགཔ་སྦེ་འོང་དགོ་ཟེར་ཨིན་པས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཚད་གཞི་དེ་ཞི་གཡོགཔ་དགོངས་ཞུ་འབད་མི་དང་ཕྱདཔ་ད་ལུ་ཉུང་སུ་ཡོད་ཟེར་གསུངས་ཡི། ཏེ་ཨིན་རུང་སློབ་དཔོན་མ་ལང་པའི་དཀའ་ངལ་དེ་ཨ་རྟག་བཟུམ་སྦེ་ར་ཁག་འབག་གི་སློབ་དཔོན་ཚུ་བརྩིས་ཏེ་བཙུགས་ཏེ་གིས་སྦེ་སེལ་ཡོདཔ་ཨིན་པས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་སྙན་ཞུ་དང་འཁྲིལཝ་ད་ད་རེས་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་གི་གྲས་ལས་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལུ་ཡོདཔ་ཨིན་པས། ཏེ་ད་རེས་འབྲུག་མི་མང་ཤོས་ཅིག་གིས་ར་ཨོསི་ཊྲེ་ལི་ཡ་ལུ་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ད་དེ་སྦེ་གཏན་འཇགས་སྡོད་ནི་གི་གོ་སྐབས་ཐོབ་ཚུགས་པ་ཅིན་མི་ངོམ་དེ་གིས་རྒྱལ་ཁབ་འདི་ནང་ནམ་ར་སྡོད་དགོ་རུང་སྡོད་ཆོག་ནི་ཨིནམ་ད་ཁོ་རའི་བཟའ་ཚང་གི་འཐུས་མི་ཚུ་ཡང་ཨོསི་ཊྲེ་ལི་ཡ་ལུ་ལེན་ནི་དེ་ལས་རྒྱལ་ཁབ་འདི་ནང་གི་རྒྱལ་ཡོངས་གསོ་བའི་ལམ་ལུགས་ཀྱི་ནང་ལས་འཛུལ་ཆོག་ནི་དང་རྒྱུ་དངོས་ཚུ་ཉོ་ནི་གི་དོན་ལས་སྐྱིན་འགྲུལ་ཚུ་ཡང་ཐོབ་ཚུགས་ནི་ཨིན་པས། ཏེ་དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། འདས་པའི་ལོ་ཚུ་ནང་འབྲུག་མི་ལེ་ཤ་ཅིག་ར་ཨོསི་ཊྲེ་ལི་ཡ་ལུ་ཆོས་ལྟ་བ་དང་ལཱ་འབད་ནི་གི་དོན་ལས་འགྱོ་འགྱོ་ས་ར་ཡོདཔ་ཨིན། ཨིན་རུང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་རྒྱལ་ཁབ་འདི་ནང་ལུ་ར་སྡོད་ཆོག་པའི་ཆོག་ཐམ་ལེན་ནི་གི་གདམ་ཁ་རྐྱབ་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་གི་དོན་ལས་འབྲུག་མི་མང་ཤོས་ཅིག་གིས་ར་གསོ་བ་དང་བཟོ་རིག་དེ་ལས་འཕྲུལ་རིག་དང་འབྲེལ་བའི་གཞན་མི་ཆོས་ཚན་ཚུ་ནང་དཔེ་ཆ་ལྟ་མི་གི་གྱངས་ཁ་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། The Bhutanese who are on PR would rather like to invest in Australia, not because འབྲུག་མི་ནང་ལུ་ཁྱིམ་ཉོ་མི་འདི་ཡང་བདུན་ཕྲག་ཨ་རྟག་ར་ཁྱིམ་གྱི་ཁང་གླ་སྤྲོད་མི་འདི་བ་ཁྱིམ་ཉོ་མི་འདི་དྲག་པས། དེ་ཡང་ཁྱིམ་ཉོ་ད་པ་ཅིན་ཁྱིམ་གྱི་ཁང་གླ་སྤྲོད་མ་དགོ་པའི་ཁར་ཤུལ་ལས་རང་དགོངས་ཞུ་འབད་བའི་སྐབས་ལུ་དང་ལོག་འབྲུག་ལུ་འོང་དགོ་པ་ཅིན་ཁྱིམ་འདི་བཙོང་སྟེ་དེ་ནང་ལས་ཐོབ་པའི་མ་དངུལ་འདི་བསགས་བཞག་ཚུགས་པས། The mortgage payment would be around $400. So considering the rental, it's kind of rental savings. ཡར་ལས་འོང་མི་འདི་ཚུ་གིས་ད་ག་ར་ཁོང་ར་གི་ལཱ་གཡོག་འདི་ཚུ་བཀོ་བཞག་སྦེ་ནཱ་ལུ་ཏེ་གཙོ་ར་ཏེ་ཨིང་སྐད་ནང་འབད་བ་ཅིན་PR སླབ་མས་སྨོ། PR ཐོབ་ནི་གི་དོན་ལུ་ཏེ་ནཱ་འོང་། དེ་ལས་ཁོང་འདི་ཚུ་གིས་ད་ཡར་ལས་དཔེ་ཆ་ལྟ་ནི་འདི་ཚུ་ཡང་ག་ར་PR གི་ནང་ཨ་ནི་PR གི་ལིསཊ་ནང་ཚུད་མི་འདི་ཚུ་ལྟ་བར་འོང་མས་པ། ཏེ་དེ་ཡང་དང་པ་ཟེརཝ་ད་ཁོང་ར་གི་མི་ཚེ་འདི་ཏེ་ཨ་ནི་ཡར་འབྲུག་རྒྱལ་ཁབ་དང་གཅིག་ཁར་ཕྱདཔ་ད་ནཱ་ཧིང་གིས་ཏེ་ཨ་ཙི་ཨ་ནི་ལག་ཤ་རི་ལའིཕ་འདི་ཚུ་དགོ་ནི་གི་དོན་ལུ་སྦེ་ཨིན་མས་པ། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་འབྲུག་མི་གཏན་འཇགས་ཨོསི་ཊེ་ལི་ཡ་ལུ་སྡོད་ནི་གི་དཔའ་བཅམ་པ་ཅིན་དངུལ་གྱི་དཀའ་ངལ་ཐོན་འོང་ཟེར་གསུངས་ཡི། ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་སྦེ་ཡར་འགྱོ་འོང་། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་མི་དེ་སྦེ་འགྱོ་མི་འདི་བཀག་ནི་གི་ཐབས་ཤེས་ཟེར་རུང་ད་རིས་གཞུང་གི་ཁ་ཐུག་ལས་ལེགས་སྒྱུར་འབད་མི་འདི་ཨིནམ་སྦེ་གསུངས་ཡི། ཏེ་ད་རིས་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ཐོ་བཀོད་འབད་དེ་ཡོད་མི་དང་འཁྲིལཝ་ད་རྒྱལ་ཁབ་113ནང་ལུ་འབྲུག་མི་322,200ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་འབྲུག་མི་མཐོ་ཤོས་ར་ཨོསི་ཊེ་ལི་ཡ་ལུ་11000དེ་ཅིག་དང་དེ་གི་འོག་ལས་ར་རྒྱ་གར་ལུ་འབྲུག་མི་9500ལྷགཔ་ཅིག་ཡོད་མི་འདི་ཨིན་མས། དེ་ལས་འབྲུག་མི་ཉུང་ཤོས་ར་འཇར་མ་ནི་ལུ་ཨིནམ་ད་དེ་ཡང་རྒྱལ་ཁབ་དེ་ནང་འབྲུག་མི་100ལྷགཔ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་དོབ་ཤར་རི་རྒེད་འོག་ནང་ལུ་སོ་ནམ་འཕྲུལ་ཆས་ལས་འཛིན་གྱི་སོ་ནམ་གྱི་ལཱ་གི་ལས་འགུལ་འདི་གི་ནང་ལས་ད་རེས་དགུན་ལུ་མེ་ཏོག་ཀོ་པི་ཀེ་ཇི་6000དེ་ཅིག་བཏོན་ཚུགས་པའི་གི་དམིགས་གཏད་བསྐྱེད་དེ་འབད་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ད་རེས་གནམ་དགུན་གནམ་གཤིས་བསིལ་དྲགས་སྦེ་ཡོད་དེ་ར་འབད་རུང་ཁོང་གིས་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ཚེམ་ཚུ་ཡང་ཚོད་བསྲེ་མ་ཐོན་མི་གི་དུས་ཚོད་ཁར་ལུ་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་སྟེ་ཡོདཔ་ད་ད་རེས་སྔོ་ཚལ་ཤེལ་ཚེམ་འདི་འཐུས་མི་གསུམ་གྱིས་སྦེ་བལྟ་དོ་ཡོདཔ་ཨིན་པས། ཏེ་སྔོ་ཚལ་ཤེལ་ཚེམ་འདི་ནང་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་ཚུ་ཡང་ཟླཝ་གསུམ་ཚུན་ཚོད་ལུ་ལང་ཚུགས་པའི་གི་རེ་བ་ཡོདཔ་ཨིན་པས། ཏེ་དེ་བཟུམ་སྦེ་ན་ཧིང་ལས་འགུལ་འདི་གི་ནང་ལས་གླང་བེན་དང་ཀེ་ཇི་8000བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་10000མ་ལངམ་ཅིག་བཏོན་ཚུགས་ཏེ་འབད་འདུག། ཏེ་གླང་བེན་དང་ཚུ་ཡང་མང་ཤོས་ཅིག་ར་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་སྟེ་ཡོདཔ་ཨིན་པས། ཏེ་སོ་ནམ་གྱི་ལས་འགུལ་འདི་ཡང་ད་རེས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་དོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གི་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལུ་གཞི་བཙུགས་འབད་དེ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་གི་ལྷབ་སའི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་དོད་བསྐྱེད་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་རེས་རྫོང་ཁག་འདི་ནང་གི་མི་ཚུ་སྣུམ་འཁོར་ལྷབ་པར་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་འགྱོ་དགོ་དོ་ཡོདཔ་མ་ཚད་ལ་ལུ་ཅིག་ཁོང་རའི་ནང་མི་བཟའ་ཚང་དང་ལྟ་རྟོག་ས་ཚུ་ལས་ལྷབ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མི་ནང་རྫོང་ཁག་ནང་ལུ་དེ་བཟུམ་མའི་གི་མཐུན་རྐྱེན་མེད་པའི་སྒང་ལས་སྣུམ་འཁོར་ལྷབ་པར་ལཱ་ཁག་སྦེ་དགེ་ལེགས་ཕུག་དང་ཡང་དབང་འདུས་ཕོ་བྲང་ལུ་འགྱོ་དགོཔ་ལས་དེ་གི་དོན་ལས་ཟད་འགྲོ་ཡང་མཐོ་སུ་ཅིག་སྦེ་གནསཔ་མས་ཟེར་ཨིན་པས། ཏེ་ད་རུང་མི་ལ་ལུ་ཅིག་གིས་རྫོང་ཁག་འདི་ནང་དེ་བཟུམ་མའི་གི་མཐུན་རྐྱེན་ཚུ་མེད་པའི་སྒང་ལས་ཁྲོམ་སྦོམ་ས་གནས་སྤོ་འགྱོ་དོ་ཡོདཔ་ལས་རྫོང་ཁག་འདི་ནང་ལུ་ར་ཁག་ཆེ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་རྩི་རང་ལུ་སྣུམ་འཁོར་སྦྱོང་བརྡར་བྱིན་མི་སྤེལ་ཁང་ཅིག་ཡོད་དེ་ར་འབད་རུང་སྤེལ་ཁང་འདི་གིས་སྦྱོང་བརྡར་འབད་སའི་ས་གོ་ས་ཆ་ཌེ་སི་མཱལ་39པའི་ཁྱད་ཚད་ཚང་དགོཔ་ཡོད་མི་འདི་སྒྲུབ་མ་ཚུགསཔ་ལས་ཆ་མེད་བཏང་སྟེ་འབད་འདུག། ཨིན་རུང་སྦྱོང་བརྡར་སྤེལ་ཁང་གི་ཇོ་བདག་དེ་གིས་འཕྲལ་ཁམས་ཅིག་ཁར་དམ་ཕུ་ཁྲོམ་གྱི་སྦོ་ལོགས་ཁ་ལས་ཕར་ས་ཆ་ཌེ་སི་མཱལ་50ལེན་ཏེ་སྦེ་ཡོདཔ་ཨིན་པས། ཏེ་ད་རུང་སྤེལ་ཁང་དེ་གིས་ཁོང་གི་ཚོང་འབྲེལ་དེ་ཟླ་ངོ་དག་པ་ཅིག་ནང་ལུ་ས་གོ་ཚུ་ཐང་སྦེ་བཅད་པའི་གི་ཤུལ་ལུ་ལོག་སྟེ་ར་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་ཨིན་པས། ཏེ་དེ་འབདཝ་ལས་དེ་བཟུམ་སྦེ་ད་རེས་བཟུམ་སྦེ་ཟླཝ་དག་པ་ཅིག་གི་རྒྱབ་ལས་རྩི་རང་ལུ་སྣུམ་འཁོར་ལྷབ་ནི་གི་དང་འདོད་ཡོད་མི་ཚུ་སྣུམ་འཁོར་ལྷབ་པར་ལཱ་ཁག་སྦེ་གཞན་མི་རྫོང་ཁག་ཚུ་གི་ནང་ལུ་འགྱོ་དགོཔ་མི་ཐོན་ནི་ཨིན་པས། པདྨ་དགའ་ཚལ་ལུ་འཕྲལ་མགྱོགས་ར་ལྟ་བཤལ་འོང་སའི་ས་གོ་ཅིག་སྦེ་བཟོ་ནི་ཨིན་པས། ཏེ་དེ་ཡང་རྫོང་ཁག་འདི་ནང་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོད་པའི་གི་གནས་ཀྱི་ས་གོ་འདི་ཡར་དྲག་བཏང་བའི་སྒང་ཡོད་ནི་དེ་གིས་ཨིན་པས། ཏེ་གནས་ཡར་དྲག་བཏང་ནི་གི་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ས་གནས་ནང་ལུ་སྡོད་མི་ཚུ་གི་དངུལ་གྱི་འོང་འབབ་བཟོ་ནི་གི་གོ་སྐབས་ཐོབ་ཚུགས་ནི་ཨིན་པས། ཨིན་རུང་ད་རེས་གནས་ཀྱི་ས་གོ་འདི་ལེགས་ཤོམ་སྦེ་གོང་འཕེལ་མ་བཏང་པར་ཡོད་ནི་དེ་གིས་གནས་མཇལ་མི་དེ་ཅིག་ར་མི་འོང་དོ་ཡོདཔ་ཨིན་པས། ཏེ་གུ་རུའི་གནས་འདི་ཡང་ངང་ལམ་ཁྲོམ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཆོས་འཁོར་གླིང་རྒེད་འོག་ལྟེ་བའི་གི་ལམ་བདའ་ཆགས་ཏེ་ཡོད་རུང་ད་རེས་མི་མང་ཤོས་ཅིག་གིས་ར་གནས་འདི་ཡོདཔ་མེདཔ་ར་མ་ཤེས་པར་ཡོདཔ་ལས་གནས་མཇལ་མི་དེ་ཅིག་ར་འོང་ནི་མེདཔ་ཨིན་པས། ཏེ་གནས་འདི་སྤྱི་ལོ་2006ལུ་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་ངོས་འཛིན་གནང་སྟེ་གི་སྦེ་འདུག། ཏེ་དེ་དང་གཅིག་ཁར་ད་རེས་གནས་མཇལ་བར་འོང་མི་ཚུ་ལུ་དམིགས་ཏེ་ཆོས་འཁོར་གླིང་ལས་སློབ་དཔོན་ནོར་བུ་རྒྱལ་མཚན་གྱིས་འགོ་འདྲེན་འཐབ་སྟེ་གནས་ཀྱི་ས་གོ་རྒྱ་སྐྱེད་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ད་རུང་ཁོ་གིས་གནས་མཇལ་བར་འོང་མི་དམིགས་བསལ་གྱིས་མི་རྒན་ཤོས་དང་ཨ་ལུ་ཚུ་བྱག་གུ་ལས་འབོབ་འགྲིལ་ནི་གི་ཉེན་ཁ་མེདཔ་སྦེ་གཡས་ཁུག་ཚུ་བཙུགས་ཏེ་འབད་འདུག། ཏེ་གནས་ཀྱི་ས་གོ་འདི་ནང་སྐྱེལ་འདྲེན་གནས་སྟངས་ཡང་ལེགས་ཤོམ་སྦེ་ཡོདཔ་ལས་ད་རེས་གནས་ཀྱི་ས་གོ་རྒྱ་སྐྱེད་འབད་མི་འདི་སྐྱེལ་འདྲེན་ལྟ་བཤལ་གོང་འཕེལ་བཏང་ནི་གི་ནང་ལུ་ཡང་ཕན་ཐོགས་ཚུགས་པའི་གི་རེ་བ་འདུག། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་བ་ཅིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྦེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤར་དེ་ལས་སྐུ་དྲུང་སྤོ་རོགསཔ་ཚུ་བསྐོ་བཞག་གནང་སྟེ་ལས་དར་གནང་ཡི། ཨོསི་ཊྲེ་ལི་ཡ་ལུ་ཡོད་མི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་སའི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་པས། ད་འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་རུང་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་ཕྱོགས་ཀྱི་ས་གནས་ཚུ་གི་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་སྦེ་འདུག་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་ར་གསན་ཚུགས་ཟེར་ཞུ་ནི། ས་གནས་ཐེམ་ཐེ་ཁ་ལས་ཕར་རྒྱང་བསྒྲགས་གསན་མི་ཚུ་གིས་ད་ལྟོ་ཆུ་ཚོད་6གི་གནས་ཚུལ་གྱི་ཤུལ་ལས་ར་རྒྱལ་གཞུང་ཟློས་གར་སྡེ་ཚན་གྱིས་སྦེ་ཐོན་ཏེ་ཡོད་པའི་གི་ཞབས་ཁྲ་གནས་བཟང་འདི་ནས་བཀྲ་ལ་ཤིས་ཟེར་མི་གི་གླུ་གཞས་འདི་དེ་ཅིག་སྦེ་ཉན་གསན་ཚར་ཏེ་ཡོད། གླུ་གཞས་འདི་ང་བཅས་ར་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་མཆོག་གིས་སྦེ་གསུང་རྩོམ་བྱིན་ཅན་སྦེ་མཛད་གནང་གནང་བའི་གི་བྱིན་རླབས་ཅན་གྱི་གསུང་རྩོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་ཉན་གསན་པའི་ཁར་ལུ་ཏེ་ཐུགས་ལུ་བྱིན་རླབས་འཇུག་ཚུགས་པའི་གི་སྨོན་ལམ་ཚུ་ཡང་བཏབ་གནང་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན། ཏེ་དེ་དང་གཅིག་ཁར་ད་རུང་ར་ས་གནས་ཁ་ལས་ཕར་རྒྱང་བསྒྲགས་ཉན་གསན་མི་ཚུ་ལུ་ཐུགས་སྤྲོ་བ་འཇུག་ནི་གི་དོན་ལས་གླུ་གཞས་ཚུ་གི་གྲས་ལས་ཨ་རྟག་པ་སངས་གིས་སྦེ་འཐེན་ཏེ་ཡོད་མི་དགོང་གི་ཁྲི་གདུགས་ནེམ་པ་གུང་ལུ་བཞུགས་ཟེར་མི་གི་གླུ་གཞས་འདི་ཉན་གསན་གནང་། དེ་གི་ཤུལ་ལས་ཆུ་ཚོད་6དང་སྐར་མ་21གི་ཉིནམ་གསུམ་གྱི་གཟའ་སྐར་འཕྲོད་སྦྱོར་འདི་རྒྱང་བསྒྲགས་ཞུ་གེ་ཟེར་ཞུ་ནི། དགོང་གི་ཁྲི་གདུགས་ཉི་མ་ལ་འདི་གུང་ལུ་བཞུགས་ལ། ཚེས་གཅིག་ཉིན་ཟླ་བ་ལ་འདི་ལ་ལས་ཤར། ལེགས་བཤད་གསལ་བའི་ཉི་ཟླ་ལ་ནི་བཞུགས་ཡོད་རུང་ལ། སྐར་བཟང་15ཚེས་ཉུལ་ལ་ནི་ལས་རང་མེད། ཡུལ་གྱི་དྲིན་ཅན་ཕ་མ་ལ་ནི་ཡུལ་ལུ་བཞུགས་ལ། བྱམས་བརྩེ་ཅན་གྱི་སྤུན་ཆ་ལ་ནི་མང་པོ་འཛོམས། ཕམ་དང་སྤུན་ཆ་མང་པོ་ལ་ནི་འཛོམས་ཡོད་རུང་ལ། བུ་ཆུང་15ཚེས་ཉུལ་ལ་ནི་ལས་རང་མེད། ཡོན་ཏན་མཁས་པའི་སློབ་དཔོན་ལ་ནི་དགུང་ལུ་བཞུགས་ལ། དག་སྣང་ཅན་གྱི་ཆོས་གྲོགས་ལ་ནི་མང་པོ་འཛོམས། སློབ་དཔོན་སློབ་ཕྲུག་མང་པོ་ལ་ནི་འཛོམས་ཡོད་རུང་ལ། བུ་ཆུང་15ཚེས་ཉུལ་ལ་ནི་ལས་རང་མེད། འཕྲུལ་ཁང་འདི་ནང་ལུ་ཆུ་ཚོད་དྲུག་དང་སྐར་མ་ཁལ་གཅིག་ཏིག་ཏིག་བཟུམ་དང་ཆ། ནངས་པ་དང་གནངས་ཚེ་གཞི་ཚེས་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ་ལགས། དང་པ་ར་ནངས་པ་ཆུ་ཡོས་ཟླཝ་12པའི་ཚེས་2གཟའ་མིག་དམར་སྐར་མ་གྲོ་བཞིན་ཉིམ་ས་བྱ་རྟེན་འབྲེལ་དུས་བྱེད་འཕྲོད་སྦྱོར་བསམ་མེད་འཕྲད་པ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་ངན་པའི་སྒང་ལུ་ས་དང་ངན་པ་དབྱིབས་ལ་དོ་ཕོགཔ་ལས་བརྟེན་ཏེ་གིས་སྦེ་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩལ་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་བུའི་བསྟུན་གྲོས་འབད་ནི་དང་རྒྱུ་ནོར་ཕྱི་ཁར་བརྗེ་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་ཆུ་ཡོས་ཟླཝ་12པའི་ཚེས་3གཟའ་ལྷགཔ་སྐར་མ་མུན་འདྲེས་ཉིམ་ལྕགས་ཁྱི་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་ནི་འཕྲད་པ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་གིས་སྦེ་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་ཡོད་དེ་འབད་རུང་གཞན་ཨ་ལུ་གསར་སྐྱེས་ཆེ་ཐོན་འབད་ནི་དང་ཨ་ལུའི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་དུས་ཚོད་འདི་དྲོ་པ་ཆུ་ཚོད་7ལས་8ཚུན་ཚོད་དང་10ལས་12ཚུན་ཚོད་ཀྱི་ནང་འཁོད་ལུ་དུས་ཚོད་ལེགས་ཤོམ་འདུག་ཟེར་ཞུ་ནི། དེ་ལས་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ཨིན་རུང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། མཇུག་ར་གཞི་ཚེས་ཆུ་ཡོས་ཟླཝ་12པའི་ཚེས་4གཟའ་ཕུརཔ་སྐར་མ་སྨིན་དྲུག་ཉིམ་ཆུ་ཕག་རྟེན་འབྲེལ་མིང་གཟུགས་འཕྲོད་སྦྱོར་ས་རླུང་འཕྲད་པ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩལ་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལས་བུའི་བསྟུན་གྲོས་འབད་ནི་འདི་ཚུ་འཛེམ་དགོ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཉིན་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་པ་ནི་སམ་བྷ་རྩིས་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་འཕྲུལ་ཁང་འདི་ནང་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་ཉན་གསན་གནང་མི་ཚུ་ལུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་འཕྲོ་མཐུད་དེ་གིས་གླུ་གཞས་ཅིག་ཕུལ་ཏེ་གིས་སྦེ་དེ་གི་ཤུལ་ལས་ཆུ་ཚོད་6དང་སྐར་མ་30གི་ཤེས་རིག་གི་ལས་རིམ་འདི་ཕུལ་གེ་ཟེར་ཞུ་ནི། ཏེ་ད་རེས་ཤེས་རིག་གི་ལས་རིམ་ནང་ལུ་སློབ་ཕྲུག་ཨ་ལུ་ཚུ་གིས་གནམ་དགུན་གྱི་ངལ་གསོའི་སྐབས་ལུ་ཏེ་ལས་ཁུངས་དང་ལས་སྡེ་ཁག་ལས་ཕར་གནས་སྐབས་ཀྱི་ལཱ་གཡོག་འབད་མི་འདི་གིས་ཁོང་རའི་མི་ཚེ་ནང་ལུ་ཉམས་མྱོང་ལེགས་ཤོམ་ཐོབ་དོ་ཡོད་པའི་གི་སྐོར་ལས་ལས་རིམ་ཅིག་གསན་ཚུགས་ཟེར་ཞུ་ནི། ཏེ་ད་ལྟོ་ལས་རིམ་ཉན་གསན་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་གླུ་གཞས་ཚུ་གི་གྲས་ལས་ལྷུན་གྲུབ་རྩེ་གི་རྫོང་ཆེན་ཟེར་མི་འདི་ཉན་གསན་གནང་། པ་རྟེན་འབྲེལ་བཟང་། ང་བ་ཡོང་ལོ་སྐྱིད་པའི་ཟླ་བ་ཤར། སྐྱིད་པའི་ཟླ་བ་ཚེ་འདི་མེད་པར་ཤོག། སྐྱིད་པའི་ཟླ་བ་ཚེ་འདི་མེད་པར་ཤོག། འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་ཅན། བོད་ལྗོངས་གོང་འཕེལ་ཆ་ཅིག་རྟེན་འབྲེལ་བཟང་། ང་བ་ཡོང་ལོ་བདེ་སྐྱིད་ཕུན་སུམ་ཚོགས། ཕུན་སུམ་ཚོགས་པ་གོང་དུ་འཕེལ་བར་ཤོག། ཕུན་སུམ་ཚོགས་པ་གོང་དུ་འཕེལ་བར་ཤོག། འབྲུག་རྒྱལ་བཞི་པ་འཇིགས་མེད་སེང་གེ་ཅན། རྒྱལ་ཡོངས་དགའ་སྐྱིད་དཔལ་འཛོམས་རྟེན་འབྲེལ་བཟང་། རྒྱལ་ཁབ་མི་མཐུན་ནད་པའི་ཕྱོགས་ལས་རྒྱལ། ཆོས་རྒྱལ་རྒྱལ་པོ་སྐུ་ཚེ་རིང་བར་ཤོག། ཆོས་རྒྱལ་རྒྱལ་པོ་སྐུ་ཚེ་རིང་བར་ཤོག། འབྲུག་རྒྱལ་ལྔ་པ་འཇིགས་མེད་གེ་སར་ཅན། མ་བཙུན་རིང་ལུགས་ཚུགས་པ་རྟེན་འབྲེལ་བཟང་། ཕན་བདེ་ཡོན་ཏན་གྱི་དཀར་གསུམ་ཚོགས། ཡིད་འོང་འཛམ་གླིང་ཡོངས་ལ་ཁྱབ་པར་ཤོག། ཡིད་འོང་འཛམ་གླིང་ཡོངས་ལ་ཁྱབ་པར་ཤོག། ལྷུན་གྲུབ་རྩེ་རྒྱལ་རྫོང་ཆེན་ཕོ་བྲང་ཁྱབ་པ་འདྲ། ལོ་ཕོ་བྲང་ཁྱབ་པ་འདྲ། ལོ་ཕོ་བྲང་ཁྱབ་པ་འདྲ། ལོ་རྟེན་འབྲེལ་བཟང་པོ་འདུག། ལོ་རྟེན་འབྲེལ་བཟང་པོ་འདུག། ད་ལྟོ་གི་གླུ་གཞས་འདི་དང་ཆ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཆུ་ཚོད་ཕྱེད་དང་བདུན་ཀྲིག་ཀྲི་དུམ་གྲ་ཅིག་ཁར་ལུ་ད་རིས་གཟའ་ཟླཝ་གི་ལས་རིམ་ཚུ་གི་གྲས་ལས་ཆུ་ཚོད་ཕྱེད་དང་བདུན་གྱི་ཤེས་རིག་གི་ལས་རིམ་ཕུལ་ནི་གི་དུས་ཚོད་རན་ཏེ་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཤེས་རིག་གི་ལས་རིམ་ནང་ལུ་གནམ་དགུན་གྱི་ངལ་གསོའི་སྐབས་ལུ་ལས་ཁུངས་དང་ལས་སྡེ་ཁག་ལས་ཕར་ཏེ་གནས་སྐབས་ཀྱི་ལཱ་གཡོག་འབད་མི་འདི་ཚུ་གིས་ཏེ་ཁོང་རའི་མི་ཚེ་ནང་ལུ་ཏེ་ཉམས་མྱོང་ལེགས་ཤོམ་སྦེ་ར་ཐོབ་དོ་ཡོད་པའི་གི་སྐོར་ལས་སློབ་ཕྲུག་ཨ་ལུ་ཚུ་དང་ཆ་སྟེ་དྲི་ལན་འབད་དེ་ཡོད་པའི་གི་ལས་རིམ་ཅིག་གསན་གནང་ཟེར་ཞུ་ནི། ཤེས་རིག་ཡོན་ཏན་འཛམ་གླིང་ལྟ་བའི་མིག་ཏོ་ཨིན་ཟེར་སླབ་སྲོལ་ཡོད་དོ་བཟུམ་སྦེ་ད་རིས་ཤེས་རིག་གི་ལས་རིམ་ནང་ལུ་གནམ་དགུན་ངལ་གསོ་གི་སྐབས་ལུ་དུས་ཚོད་འཕྲོ་བརླག་མ་བཏང་པར་སྦྱོང་བརྡར་གྱི་ལས་རིམ་ནང་ལུ་བཅའ་མར་གཏོགས་པའི་གི་སྐོར་ལས་སྦེ་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་སློབ་ཕྲུག་གསུམ་དང་གཅིག་ཁར་ལུ་ ལས་རིམ་ཅིག་གསན་ཚུགས་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་འབད་བ་ཅིན་སྐད་ཡིག་དང་རྩོམ་རིག་ལོ་ངོ་གསུམ་པའི་གི་སློབ་ཕྲུག་གསུམ་ཡོད་ཟེར་ཞུ་ནི་ལགས། ཏེ་ཁོང་གསུམ་གྱི་ངོ་སྤྲོད་ཞུ་འགྱོ་ཅིག་འབད་བ་ཅིན་ཚེ་རིང་དབྱངས་སྒྲོན་དང་ལུང་བསྟན་ནོར་དེ་ལས་བསྟན་འཛིན་གཡུ་སྒྲོན་གསུམ་ཨིན་ཟེར་ཞུ་ནི། ཁྱེད་གསུམ་གྱིས་ཏེ་ང་བཅས་ཀྱིས་ཞུ་འབདཝ་བཞིན་དུ་ལས་རིམ་ནང་ལུ་བཅའ་མར་གཏོགས་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ་ལགས། ཁྱེད་ར་ཕར་སྡོདཔ་ད་ལུ་སྐད་ཡིག་དང་རྩོམ་རིག་གི་སྦྱོང་ཚན་འདི་ལྷབ་ཨིན་མས་པ་སྨོ། ཏེ་ཨ་ནི་སྦེ་འབདཝ་ད་སྐད་ཡིག་དང་རྩོམ་རིག་གི་སྦྱོང་ཚན་འདི་འབད་བ་ཅིན་ད་རེས་ཁྱེད་ཀྱིས་སྦྱོང་བརྡར་འབད་མི་འདི་དང་གཅིག་ཁར་འབྲེལ་བ་ག་དེ་སྦེ་ར་འདུག་ག། ཨ་ནི་གི་སྐོར་ལས་ཅིག་སླབ་ན། དང་པ་ར་ལུང་བསྟན་དབང་གིས་འབད་བ་ཅིན། ད་ནཱ་སྦྱོང་བརྡར་འབད་བའི་གི་སྐབས་དང་ཕར་ང་བཅས་ཀྱི་མཐོ་རིམ་སློབ་གྲྭ་ནང་ལུ་སློབ་སྦྱོང་འབད་བའི་གི་སྦྱོང་ཚན་གཉིས་ཀྱི་བར་ན་ལུ་ག་དེ་སྦེ་འབྲེལ་བ་ཡོདཔ་ཨིན་ན་གི་སྐོར་ལས་ཏེ་ནཱ་ལུ་མར་ཞུ་བ་ཅིན། ད་ང་བཅས་ཕར་མཐོ་རིམ་སློབ་གྲྭ་ནང་ལུ་ཡང་སློབ་སྦྱོང་འབད་བའི་སྐབས་ཆོས་ཚན་མང་ཤོས་ཅིག་རྫོང་ཁ་དང་ཨིང་སྐད་ཀྱི་ཐོག་ལུ་སྦེ་ཏེ་ཨ་ནི་སྦེ་སློབ་སྦྱོང་འབདཝ་ཨིན། ཏེ་ནཱ་སྦྱོང་བརྡར་འབད་བའི་གི་སྐབས་ལུ་ཡང་ཏེ་མང་ཤོས་ཅིག་རྫོང་ཁ་དང་ཨིང་སྐད་ནང་ལུ་ར་རྫོང་ཁ་དང་ཨིང་སྐད་འདི་ལག་ལེན་འཐབ་འབད་འོང་ནི་འདི་གིས་ཏེ་འདི་གཉིས་ཀྱི་བར་ན་ལུ་ཏེ་ང་བཅས་ཕར་མཐོ་རིམ་སློབ་གྲྭ་ནང་ལུ་སློབ་སྦྱོང་འབད་མི་གི་ཆོས་ཚན་དང་ཏེ་ནཱ་སྦྱོང་བརྡར་འབད་ས་གི་ས་གོ་གི་ལཱ་འབད་ཐངས་འདི་ཚུ་གཉིས་ཆ་ར་རྫོང་ཁ་དང་ཨིང་སྐད་ནང་ལུ་ལཱ་འབད་དགོ་ནི་འདི་གིས་ཏེ་འདི་གཉིས་གནམ་མེད་ས་མེད་འབྲེལ་བ་འདུག་ཟེར་ཞུ་ནི། ད་ད་ལྟོ་ལུང་བསྟན་དབང་གིས་འབད་བ་ཅིན་ཁྱོད་ར་ཕར་མཐོ་རིམ་སློབ་གྲྭ་ནང་ལུ་ལྷབ་མི་དང་ད་རེས་ནཱ་སྦྱོང་བརྡར་འབད་སའི་གི་ས་གོ་ནང་ལུ་ལཱ་འབད་ཐངས་དང་དེ་ནང་ལུ་ག་ཅི་གི་ཐད་ལས་འབད་རུང་འབྲེལ་བ་འདུག་ཟེར་གསུངས་ཏེ་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་བསྟན་འཛིན་གཡུ་སྒྲོན་གྱིས་འབད་བ་ཅིན་ད་རེས་ཁྱོད་ར་སྨོ་ནམ་རྒྱུན་སྦྱོང་བརྡར་གྱི་ལས་རིམ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ག་ཅི་ཨིན་ན་ཨ་ནི་གི་སྐོར་ལས་ཅིག་སླབ་ན། ང་ནཱ་སྦྱོང་བརྡར་ནང་འཛུལ་དགོ་པའི་དམིགས་ཡུལ་ངོ་མ་ར་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་སྦྱོང་བརྡར་ནང་མ་འཛུལ་ཧེ་མ་ང་ར་ལྟ་ར་ཤེས་ཏེ་དེ་ལས་ལཱ་ག་ནི་ཡང་མེད་པར་ཁྱིམ་ནང་ཨ་ནི་སྦེ་ཉལ་ཟ་ཨ་ནི་སྦེ་བཟོ་སྦེ་བཞུགས་ནི། ཏེ་ད་ལྟོ་ལོ་ངོ་གསུམ་པ་སྦེ་ཏེ་རང་ཨ་ཙི་ལོ་ན་ཚོད་ཡང་ཡར་འགྱོ་སྦེ་འབད་བའི་སྐབས་ང་བཅས་ལུ་གཡོག་གི་སྦྱོང་བརྡར་ཨ་ནི་བཟུམ་གཡོག་གི་ཉམས་མྱོང་ཡང་དགོ་པས་ཟེར་ནི། ཏེ་ཨ་ནི་གི་དོན་ལུ་ཏེ་ད་ལྟོ་ང་བཅས་ལོ་ངོ་གསུམ་པ་དེ་ལས་ད་ལྟོ་སློབ་དེབ་མཇུག་འབད་ནི་འདི་གིས་དེ་ལས་ང་ར་དུས་ཚོད་ཨ་ཙི་འདུག་མནོ་སྟེ་དེ་ལས་ཨ་ནི་སྦྱོང་བརྡར་ནང་ཨ་ཙི་འཛུལ་ཡི་ཟེར་ཞུ་ནི། ཏེ་ཨ་ནི་སྦྱོང་བརྡར་ནང་འཛུལ་དགོ་མི་འདི་ཡང་ཏེ་ང་ར་དུས་ཚོད་ཅིག་འཕྲོ་བརླག་མི་འགྱོ་ནི་གི་དོན་ལུ་དང་དེ་ལས་ཏེ་ང་ར་ལུ་ཡོན་ཏན་དང་ཉམས་མྱོང་ལེ་ཤ་ཐོབ་ནི་དོན་ལུ་འཛུལ་ཡི་ཟེར་ཞུ་ནི་ཨིན་ལགས། ད་ད་ལྟོ་བསྟན་འཛིན་གཡུ་སྒྲོན་གྱིས་འབད་བ་ཅིན་ཏེ་མོ་ར་ནམ་རྒྱུན་གྱི་ངལ་འཚོ་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་སྦྱོང་བརྡར་གྱི་ལས་རིམ་ཅིག་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་མོ་གི་མཐོ་རིམ་ཤེས་ཚད་འདི་མཐར་འཁྱོལ་བའི་གི་ཤུལ་ལུ་མོ་ར་དགོ་པའི་གི་ཏེ་ཉམས་མྱོང་དང་ཡོན་ཏན་འདི་ཚུ་ཐོབ་ཅི་ཟེར་ཨིན་པས། ཏེ་ཨ་ནི་འབདཝ་ད་ཚེ་རིང་དབྱངས་སྒྲོན་གྱིས་འབད་བ་ཅིན་ཁྱོད་ད་རེས་ནཱ་ཟླ་ངོ་གཅིག་གི་རིང་ལུ་ཏེ་སྦྱོང་བརྡར་གྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོན་ཏན་དང་ཉམས་མྱོང་ག་དེ་སྦེ་ར་ཐོབ་ཅི་ག་ཨ་ནི་གི་སྐོར་ལས་ཅིག་སླབ་ན། ནཱ་རྒྱང་བསྒྲགས་ཀྱི་ནང་ལུ་ལཱ་གི་སྦྱོང་བརྡར་འབད་དེ་ཟླཝ་གཅིག་གི་རིང་ལུ་ཉམས་མྱོང་འདི་ཚུ་ག་དེ་སྦེ་ཐོབ་ཅི་ཟེར་ཞུཝ་ད་ཅིག་འབད་བ་ཅིན་ལགས། ཏེ་ནཱ་རྒྱང་བསྒྲགས་ཀྱི་ནང་ལུ་ལས་རིམ་འདི་ཚུ་བཟོ་ཐངས་དང་དེ་ལས་དེ་ནང་ལུ་ང་བཅས་ཀྱི་འཁྲབ་སྲུང་འདི་ཚུ་འབྲི་ཐངས་འདི་ཚུ་ག་དེ་སྦེ་འབྲིཝ་ཨིན་ན་ཏེ་འདི་ཚུ་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་ཧེ་མ་འགོ་དང་པ་ནཱ་འཛུལཝ་ད་ལུ་ཏེ་ད་ཉམས་མྱོང་འདི་ཚུ་ག་དེ་སྦེ་ཐོབ་ཚུགས་ག་ཟེར་མནོ་ཨ་ཙི་ཚ་གྱང་ཅིག་འདི་ལང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་སྡོད་ཅི་སྡོད་ཅི་འབདཝ་ལས་ནཱ་གི་རྒྱང་བསྒྲགས་ནང་ལུ་ལཱ་འབད་མི་གི་ཕོ་རྒནམ་དང་ཨ་ཞེམོ་འདི་ཚུ་གིས་ལེགས་ཤོམ་སྦེ་སྟོན་བྱིན་སྦེ་ཏེ་ང་བཅས་ཉམས་མྱོང་འདི་ཚུ་ལེགས་ཤོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ནཱ་ལས་རིམ་བཟོ་བའི་སྐབས་སུ་ལུ་ཡང་ཏེ་ང་བཅས་ཕྱི་ཁ་ལས་ཕར་འགྱོ་མི་དང་གཅིག་ཁར་འབྲེལ་བ་འཐབ་དེ་ལས་ཨ་ནི་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཧ་གོ་ཚུགས་པས་ཟེར་ཞུ་ནི་ལགས། ཏེ་དེ་མ་ཚད་ཧེ་མ་ང་བཅས་འགོ་དང་པ་ནཱ་འཛུལཝ་ད་ལུ་འབད་བ་ཅིན་ཏེ་ང་བཅས་ཀྱི་རྒྱང་བསྒྲགས་ཟེར་བའི་སྐབས་སུ་ལུ་རྒྱང་མཐོང་འདི་རྐྱངམ་གཅིག་གི་མནོ་བསམ་བཏང་སྡོད་ནུག་པ་ལགས། ཏེ་ནཱ་འཛུལ་བའི་སྒང་ལས་རྒྱང་བསྒྲགས་དང་རྒྱང་མཐོང་ཟེར་གཉིས་སྦེ་ཁག་དབྱེ་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གི་སྐོར་ལས་ཁོང་གཉིས་ཀྱི་བར་ན་ལུ་ཁྱད་པར་འདི་ཚུ་ག་དེ་སྦེ་འབདཝ་ཨིན་ན། དེ་ནང་ལུ་ལཱ་འདི་ཚུ་ག་དེ་སྦེ་འབདཝ་ཨིན་ན། རྒྱང་བསྒྲགས་དང་རྒྱང་མཐོང་གཉིས་ཀྱི་བར་ན་ལུ་ལཱ་འབད་ཐངས་ཀྱི་ཁྱད་པར་འདི་ཚུ་ག་དེ་སྦེ་ཡོད་ག་འདི་ཚུ་མ་བཏུབ་བཏུབ་སྦེ་ཧ་གོ་ཚུགས་ཅི་ཟེར་ཞུ་ནི་ལགས། ད་ད་ལྟོ་ཚེ་རིང་དབྱངས་སྒྲོན་གྱིས་འབད་བ་ཅིན་ཏེ་ཁྱོད་ར་ནཱ་ཟླ་ངོ་གཅིག་གི་རིང་སྦྱོང་བརྡར་འབད་བའི་གི་ནམ་དུས་ལུ་ཏེ་ཡོན་ཏན་དང་ཉམས་མྱོང་འདི་ཚུ་མ་བཏུབ་བཏུབ་སྦེ་ཐོབ་ཅི་ཟེར་ཨ་ནི་སྦེ་སླབ་དེས་པ་སྨོ། དེ་བཟུམ་སྦེ་ལུང་བསྟན་དབངམོ་གིས་ཏེ་ཁྱོད་ར་ནཱ་སྡོད་པའི་གི་རིང་ཁར་ལུ་ཉམས་མྱོང་དང་ཡོན་ཏན་འདི་ཚུ་མ་བཏུབ་བཏུབ་སྦེ་ར་ཐོབ་ཐོབ་འོང་སྨོ། ཨ་ནི་སྦེ་འབདཝ་ད་ལུ་ནཱ་ལས་ཐོབ་མི་གི་ཡོན་ཏན་དང་ཉམས་མྱོང་འདི་ཚུ་ཏེ་ལོག་ཁྱོད་ར་ཕར་མཐོ་རིམ་སློབ་གྲྭ་ནང་ལུ་ལྷོད་པའི་གི་ནམ་དུས་ལུ་ཁྱོད་ར་གི་ཆ་རོགས་འདི་ཚུ་ལུ་ག་དེ་སྦེ་ར་སྤེལ་ནི་གི་མནོ་བསམ་ཡོད་ག། ང་བཅས་ར་སླབ་སྲོལ་འདུག་པ་སྨོ། འབད་བྱིནམ་འདི་བསྟན་བྱིནམ་དགའ་ཟེར། ཏེ་ཁྱོད་ཕར་འགྱོ་བའི་སྒང་ལས་ཁྱོད་ར་ཆ་རོགས་འདི་ཚུ་ལུ་ཏེ་ག་དེ་སྦེ་ར་སྟོན་ནི་གི་མནོ་བསམ་ཡོད་ག། ཨ་ནི་གི་སྐོར་ལས་ཅིག་སླབ་ན། ད་ནཱ་སྡོད་པའི་གི་རིང་ཁར་ལུ་ང་བཅས་ཀྱིས་ཡོན་ཏན་འདི་ཚུ་མ་བཏུབ་བཏུབ་སྦེ་ཐོབ་ཅི་ལགས། སྦྱོང་བརྡར་འབད་བའི་གི་སྐབས་ནཱ་ལུ་ལཱ་འབད་ཐངས་བཅའ་ཐངས་འདི་ཚུ་གི་སྐོར་ལས་ག་དེ་སྦེ་ར་འབདཝ་ཨིན་ན་འདི་ཚུ་གི་སྐོར་ལས་ཏེ་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ནཱ་ལས་ཐོབ་མི་གི་ཡོན་ཏན་ལོག་སྟེ་ར་ཕར་མཐོ་རིམ་སློབ་གྲྭ་ནང་ལུ་འགྱོ་སྟེ་གི་སྦེ་ཕར་ཡོད་མི་གི་ཆ་རོགས་འདི་ཚུ་ལུ་ང་གིས་ག་དེ་སྦེ་སྤེལ་ནི་སྨོ་ཟེར་ཞུ་བ་ཅིན་མཐོ་རིམ་སློབ་གྲྭ་ནང་ལུ་ཏེ་དྭངས་གསལ་ཚོགས་ཕྲེང་ཟེར་ཡོད་ལགས། ཏེ་ཨ་ནཱ་ལུ་ང་ར་དྭངས་གསལ་ཚོགས་ཕྲེང་གི་འཐུས་མི་ཅིག་ཨིན། ཏེ་ཨ་ནི་འབདཝ་ད་ལུ་ དེ་གཉིས་ཀྱི་བར་ན་ལུ་ཁྱད་པར་འདི་ཚུ་གནམ་མེད་ས་མེད་འདུག་ལགས། ཏེ་རོགས་ནཱ་འབྲུག་རྒྱང་བསྒྲགས་ཀྱི་འབད་བ་ཅིན་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཨིན་པས། ཏེ་ནཱ་གི་ལཱ་འབད་ཐངས་བཅའ་ཐངས་འདི་ཚུ་ག་དེ་སྦེ་ར་འབདཝ་ཨིན་ན་དེ་ནང་ལས་ཐོབ་པའི་གི་ཉམས་མྱོང་དང་ཡོན་ཏན་འདི་ཚུ་ཏེ་ལྷབ་འགྱོ་མི་འདི་ཏེ་ང་རའི་ལོག་སྟེ་ཕར་དྭངས་གསལ་ཚོགས་ཆེན་གྱི་འཐུས་མི་ཆ་ཁྱབ་ལུ་ཡང་ཏེ་སྟོན་བྱིན་ནི་གི་རེ་བ་དང་དེ་ལས་དེ་མ་ཚད་སློབ་གྲྭ་ནང་ལུ་ཡོད་མི་གི་ཆ་རོགས་འདི་ཚུ་ལུ་ཡང་ཏེ་ང་ར་གིས་ག་དེ་ཅིག་འབད་ཚུགས་ཚུགསཔ་ཅིག་འབད་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས། ལུང་བསྟན་དབངམོ་གིས་འབད་བ་ཅིན་མོ་ར་གིས་ཐོབ་མི་གི་ཡོན་ཏན་དང་དེ་ལས་ཉམས་མྱོང་འདི་ཚུ་ད་ཁྱོད་རའི་དྭངས་གསལ་ཚོགས་ཐེངས་ཟེར་འདི་ནང་ལུ་ད་གི་ཚོགས་ཐེངས་ཅིག་མེན་པ་སྨོ། ཏེ་འདི་ནང་ལུ་ད་ང་བཅས་ནཱ་འབྲུག་རྒྱང་བསྒྲགས་ནང་ལུ་ལཱ་ག་དེ་སྦེ་ར་འབད་ཨིན་ན་ཏེ་ཅོག་ར་གཅིག་སྦེ་ཏེ་ཕར་ལུ་ཡང་དེ་སྦེ་འབད་སྲོལ་ཡོདཔ་འོང་ནི་མས། ཨིན་དེ་འབད་ཟེར་ཞུ་རུང་ཏེ་ད་རེས་ང་བཅས་ནཱ་གི་འདི་རྒྱལ་ཡོངས་ཀྱི་གནས་ཚད་ཁར་སྦེ་ཏེ་ཁྱོད་ར་ཕར་ཏེ་མཐོ་རིམ་སློབ་གྲྭ་གི་ཏེ་གནས་ཚད་ཁར་སྦེ་འབདཝ་ད་ལུ་འདི་ནང་ལུ་ཁྱད་པར་ཡང་ཡོད་དོ་འོང་ནི་མས་ལགས། ཏེ་ཨ་ནི་སྦེ་འབདཝ་ད་ནཱ་ལས་ཐོབ་མི་གི་ཡོན་ཏན་འདི་ཚུ་ཕར་ག་དེ་སྦེ་ར་སྤེལ་ནི་ཨིན་ན་ཁྱོད་ར་མ་ད་ལྟོ་མ་བཏུབ་བཏུབ་སྦེ་ར་གསུང་གནང་། ཏེ་འདི་དང་གཅིག་ཁར་ད་ལྟོ་ཚུན་ཚོད་ཟླ་ངོ་གཅིག་གི་རིང་ལུ་ཁྱོད་ཀྱིས་འཁྲབ་གཞུང་འབྲི་ནི་དེ་ལས་མི་དང་གཅིག་ཁར་འབྲེལ་བ་འཐབ་ནི་འདི་གཉིས་ཀྱིས་མ་དོ་བར་ཏེ་གཞན་མི་གི་ཉམས་མྱོང་ག་ཅི་ར་ཐོབ་ཅི་ག། ད་ཡིག་ཚང་ནང་ལུ་དགོ་པའི་གི་ཁྱད་ཆོས་འདི་ཚུ་འདུག་པ་སྨོ། འདི་ཚུ་གི་སྐོར་ལས་ག་དེ་སྦེ་ར་ཧ་གོ་ཡི་ག། ད་ད་རེས་ཁྱོད་ར་མཐོ་རིམ་ཤེས་ཡོན་སྦྱང་མི་གི་ནང་ལས་ཏེ་ད་ལོ་ངོ་གསུམ་པ་ཨིན་མས་པ། ཕར་ལས་ཚང་མི་ག་ལས་ཁྱོད་ནཱ་འོང་ཞིནམ་ལས་ཞི་གཡོག་གི་ཆོས་རྒྱུགས་འདི་རྐྱབ། དེ་ནང་ལུ་ཏེ་གཡོག་གི་གོ་སྐབས་འཚོལ་འོང་པ་སྨོ། ཨ་ནི་སྦེ་འབདཝ་ད་ལུ་ཁྱོད་ཀྱིས་ད་ཕར་ལས་མཐར་འཁྱོལ་ཞིནམ་ལས་ཏེ་ནཱ་འོང་སྟེ་གིས་སྦེ་གཡོག་གི་གོ་སྐབས་འདི་ཚུ་འཚོལ་ནི་གི་ནང་ལུ་བློ་སྟོབས་འབད་རུང་འདྲ་སྨོ། དེ་ནང་ལུ་ད་འབད་ཐངས་བཅའ་ཐངས་ཀྱི་སྐོར་ལས་ཅིག་ཧ་གོ་དགོ་འོང་པ། ད་ད་རེས་ནཱ་ཡིག་ཚང་ནང་ལུ་སྡོད་པའི་གི་ནམ་དུས་ལུ་ཏེ་ཨ་ནི་འབདཝ་ད་ག་ཅི་ར་ཧ་གོ་ཡི། ག་དེ་སྦེ་ར་འབད་དགོཔ་བཟུམ་སྦེ་མཐོངམ་མས་ག། ཨ་ནི་གི་སྐོར་ལས་ཅིག་སླབ་གནང་། ལགས་ལགས། ད་ཨ་ནི་གི་ལན་འདི་ཞུ་དོ་ཅིག་འབད་བ་ཅིན་ད་ང་བཅས་ནཱ་ལུ་སྦྱོང་བརྡར་འབད་བའི་གི་སྐབས་ལུ་ཡིག་ཚང་གི་ལས་རོགསཔ་གཞན་ཚུ་བཟུམ་སྦེ་ར་ཏེ་ཡིག་ཚང་གི་སྒྲིག་གཞི་འདི་གུ་གནས་ཏེ་གིས་སྦེ་དྲོ་པ་དུས་ཚོད་ཁར་འོང་ཕྱི་རུ་དུས་ཚོད་ཁར་འགྱོ། ཏེ་ནཱ་ལཱ་འབད་བའི་གི་སྐབས་ལུ་ཡང་ཏེ་ཡིག་ཚང་གི་སྒྲིག་གཞི་འདི་གུ་གནས་ཏེ་གིས་སྦེ་ལཱ་འདི་ཚུ་ཏེ་དེ་སྦེ་འབད་འབདཝ་ད་ལུ་ཏེ་ང་བཅས་ད་ལྟོ་དཔེ་ཆ་ལྟ་མ་ཚར་ཏེ་གིས་ར་འབད་རུང་ཡང་ཏེ་ང་བཅས་དཔེ་ཆ་ལྟ་ཚར་ཏེ་གིས་སྦེ་ཏེ་གཡོག་ནང་འཛུལ་འཛུལ་བའི་གི་ཉམས་ཅིག་ཤརཝ་མས་ཟེར་ཞུ་ནི་ཨིན་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱིས་ནཱ་ལུ་འཛུལ་ཏེ་གིས་སྦེ་ཏེ་རོགས་ནཱ་གི་ཡིག་ཚང་གི་སྒྲིག་གཞི་འདི་ཚུ་གནས་ལཱ་འདི་ཚུ་སྦྱོང་བརྡར་འབད་བའི་གི་སྐབས་ང་བཅས་ཀྱི་སེམས་ཁ་ལུ་ཏེ་ལཱ་འདི་འབད་ཚུགས་པས་ག་མི་ཚུགས་པས་ག་ཨ་ནི་བཟུམ་གྱི་ཚོར་སྣང་ཅིག་ཤརཝ་མས་ཟེར་ཞུ་ནི་ལགས། ཡིག་ཚང་གཞན་ཁར་འབད་བ་ཅིན་ཏེ་རོགས་ལས་གཡོགཔ་འདི་ཚུ་ཏེ་དྲོ་པ་ཆུ་ཚོད་9ལས་ཏེ་ཕྱི་རུ་ཆུ་ཚོད་5ཚུན་ཚོད་ཏེ་ཨ་ནི་སྦེ་ལཱ་འབད་དེ་གིས་སྦེ་ཏེ་ཕྱི་རུ་ཆུ་ཚོད་5ལང་མི་ག་ལས་ཁྱིམ་ནང་འགྱོ་ཨ་ནི་སྦེ་སྡོད་མི་འདུག་ལགས། ཏེ་ནཱ་འབྲུག་རྒྱང་བསྒྲགས་ནང་བཟུམ་ཅིག་འབད་བ་ཅིན་ཏེ་དྲོ་པ་ལོངམ་ཧ་ཤོས་དང་ཕྱི་རུ་ཉལཝ་ཕྱི་ཤོས་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་རོགས་ནཱ་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་གིས་སྦེ་ཏེ་ནུབ་མོ་ཆུ་ཚོད་9ཚུན་ཚོད་ལཱ་དང་ལས་རིམ་འདི་ཚུ་ཏེ་བཟོ་སྟེ་གིས་སྦེ་ཏེ་དེ་སྦེ་རྒྱང་བསྒྲགས་ཞུ་ས་མཐོངམ་ད་ལུ་ཏེ་ང་བཅས་ནཱ་སྦྱོང་བརྡར་འབད་མི་ང་བཅས་ཀྱི་སེམས་ཁ་ལུ་ཡང་ནཱ་འཛུལ་ཞིནམ་ལས་ཏེ་དེ་བཟུམ་མའི་གི་ལཱ་འདི་ཚུ་འབད་ཚུགས་ག་མི་ཚུགས་ག་ཟེར་བའི་གི་སེམས་ཁ་ལུ་ཏེ་ཚ་གྱང་ཡང་འོངམ་མས་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གཞུང་གི་ཡིག་ཚང་དང་དེ་ལས་སྒེར་གྱི་ཡིག་ཚང་ཨ་ནི་བཟུམ་སྦེ་ཏེ་ལས་སྡེ་ལེ་ཤ་ཡོདཔ་སྨོ། ཏེ་ལས་སྡེ་ལེ་ཤ་ཡོད་པའི་གི་ནང་ལས་ཏེ་ཁྱོད་ཀྱིས་ད་གནམ་དགུན་གྱི་སྐབས་ལུ་དུས་ཚོད་འཕྲོ་བརླག་མ་བཏངམ་འབད་ཞིནམ་ལས་ཏེ་སྦྱོང་བརྡར་གྱི་ལས་རིམ་ཅིག་ནང་ལུ་བཅའ་མར་གཏོགས་དགོ་པས་ཟེར་ཨ་ནི་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ར་སྦྱོང་བརྡར་འདི་འབད་དགོ་པའི་གི་དོན་དག་ཅིག་ཡོདཔ་འོང་པ། ག་ཅི་སྦེ་འབྲུག་རྒྱང་བསྒྲགས་འདི་ར་གདམ་ཁ་རྐྱབ་ཅི་ག། བསྟན་འཛིན་གཡུ་སྒྲོན་གྱིས་འབད་བ་ཅིན། ང་འབྲུག་རྒྱང་བསྒྲགས་ར་གདམ་ཁ་རྐྱབ་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཧེ་མ་ཆུང་སུ་ཅིག་སྦེ་སྡོདཔ་ད་ར་ང་ཨ་ནི་བཟུམ་རྒྱང་མཐོང་ལས་ཕར་བལྟ་སྟེ་འབདཝ་ད་གནམ་མེད་ས་མེད་ཨ་ནི་ང་ར་འབད་དགོ་མནོ། དེ་ལས་ཁོང་བཟུམ་སྦེ་གི་ཨ་ནི་བཟུམ་ཉམས་མྱོང་འདི་ཚུ་ཐོབ་དགོ་མནོ་སྦེ་སྡོད་དགོ་མནོ་མི་ཅིག་ཨིན། ཨ་ནི་བཟུམ་ང་བཅས་ར་གནམ་དགུན་ནང་དུས་ཚོད་ཐོབ་པའི་སྐབས་ང་ར་གི་ཧེ་མ་ཆུང་སུ་ཅིག་གི་རེ་བ་འདི་ད་ལྟོ་འགྲུབ་མི་ཚུགས་ག་མནོ་སྟེ་གནམ་དགུན་ནང་ལུ་ང་ར་བཅའ་མར་གཏོགས་དགོ་མི་འདི་ཨ་ནི་ཨིན་ཟེར་ཞུ་ནི། ཤུལ་ལས་ང་ར་མཐོ་རིམ་སློབ་གྲྭ་མཇུག་བསྡུ་ཐོབ་མ་ཚུགས་ཏེ་འབད་རུང་ང་ར་གི་རེ་བ་ཧེ་མ་ཆུང་ཀུ་ལས་ར་ཨིན་མི་འདི་ད་ལྟོ་ཟླཝ་གཅིག་གི་དོན་ལུ་ཨ་ཙི་ཅིག་འགྲུབ་ཚུགས་དོ་འོང་ཟེར་མནོ་སྟེ་ཨིན། དེ་ལས་དེ་མ་ཚད་ད་རུང་ང་བཅས་ཤུལ་ལས་ལཱ་གཡོག་ནཱ་རྒྱང་བསྒྲགས་རྐྱངམ་ཅིག་ནང་མེན་རུང་ལཱ་གཡོག་སོ་སོ་གཞན་ལས་སྡེ་སོ་སོ་ལས་ཕར་ཐོབ་སྟེ་འབད་རུང་ང་ར་གིས་མི་དང་གཅིག་ཁར་འབྲེལ་བ་འཐབ་ཐངས་ཏེ་ང་ར་ནཱ་ལས་ཐོབ་མི་ཤེས་ཚད་དང་ཉམས་མྱོང་འདི་ཚུ་ཡང་ང་ར་ལས་སྡེ་སོ་སོ་ལས་ཕར་འགྱོ་སྟེ་འབད་རུང་ར་ལག་ལེན་འཐབ་ནི་དང་དེ་ལས་ད་ལྟོ་ང་གིས་ཐོབ་སྟེ་ཡོད་མི་ཨ་ནི་ཉམས་མྱོང་དང་ཏེ་ཤེས་ཚད་འདི་ཚུ་ང་ར་ནངས་པ་ལས་སྡེ་སོ་སོ་ལས་ཕར་ཐོབ་ད་ལུ་ལག་ལེན་འཐབ་བཏུབ་ནི་མས་ཟེར་མནོ་སྟེ་ཨིན་ཟེར་ཞུ་ནི་ལགས། ད་ལྟོ་བསྟན་འཛིན་གཡུ་སྒྲོན་གྱིས་འབད་བ་ཅིན་མོ་ར་ནཱ་ལས་ཐོབ་མི་གི་ཉམས་མྱོང་དང་ཡོན་ཏན་འདི་ཚུ་ཏེ་ལས་སྡེ་གཞན་ཁ་ལས་ཕར་ལུ་བཅའ་མར་གཏོགས་པའི་གི་ནམ་དུས་ལུ་གཡོག་བཀོལ་ནི་ཟེར་མས་པ་སྨོ། ཏེ་ཨ་ནི་སྦེ་འབདཝ་ད་ད་ལུང་བསྟན་གྱིས་འབད་བ་ཅིན་ཁྱོད་ར་ནཱ་འབྲུག་རྒྱང་བསྒྲགས་ནང་ལུ་ར་གནམ་དགུན་གྱི་སྐབས་ལུ་སྦྱོང་བརྡར་འབད་དགོ་པའི་གི་དོན་དག་ག་ཅི་ཨིན་ན་ཨ་ནི་གི་སྐོར་ལས་ཅིག་སླབ་གནང་། ལགས་སོ་ལགས། ད་ང་བཟུམ་ཅིག་འབད་བ་ཅིན་མ་པ་ནཱ་གིས་གསུངས་དོ་བཟུམ་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཡིག་ཚང་དང་ལས་སྡེ་ལེ་ཤ་འདུག། ཏེ་འདི་ཚུ་ནང་མ་འགྱོ་བར་ཏེ་ནཱ་འབྲུག་རྒྱང་བསྒྲགས་ནང་ར་འོང་དགོ་མི་གི་དམིགས་ཡུལ་འདི་འབད་བ་ཅིན་ ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ང་ར་དྭངས་གསལ་ཚོགས་ཆེན་གྱི་འཐུས་མི་ཅིག་འབད་འབདཝ་ད་ལུ་ཏེ་ཕར་ལས་ཉམས་མྱོང་ཐོབ་ནི་འདི་ཐོབ་ཅི། ཏེ་ཐོབ་སྟེ་གི་ར་འབད་རུང་ཏེ་ཨ་ཙི་ཅིག་ག་དེ་སྦེ་ཟེར་སླབ་རུང་ཏེ་ནཱ་རྒྱལ་ཡོངས་ཀྱི་གནས་ཚད་དང་ད་ཕར་ང་བཅས་ཀྱི་མཐོ་རིམ་སློབ་གྲྭ་གི་གནས་ཚད་འབདཝ་ད་ལུ་ཏེ་ཨ་ཙི་མི་འདྲ་ལགས། ཏེ་ཨ་ནི་འབདཝ་ད་ལུ་ཕར་ལས་ཐོབ་ནི་གི་ཡོན་ཏན་འདི་བ་མངམ་ཅིག་ནཱ་མི་ཐོབ་ག་ཟེར་བའི་གི་ཏེ་རེ་བ་ཅིག་བསྐྱེད་དེ་གི་སྦེ་ཏེ་ནཱ་འཛུལ་འཛུལཝ་ཨིན་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ཅིག་ཏེ་ནཱ་འབྲུག་རྒྱང་བསྒྲགས་ནང་ལུ་དུས་ནམ་དང་ནམ་འབད་དེ་གི་ར་འབད་ཟེར་རུང་ཏེ་རུང་མི་འདི་ཚུ་དང་གཅིག་ཁར་ལུ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལཱ་དང་ལས་རིམ་འདི་ཚུ་དེ་སྦེ་བཟོཝ་ཨིན་མས། ཏེ་ཨ་ནི་འབདཝ་ད་ལུ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་རུང་ལཱ་དང་ལས་རིམ་འདི་ཚུ་ཨ་ནི་སྦེ་བཟོ་ས་མཐོངམ་ད་ལུ་ཏེ་ང་བཅས་ཀྱིས་ཏེ་ནཱ་ལུ་གོ་སྐབས་ཅིག་ལེན་ཏེ་གི་སྦེ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་ཐངས་ག་དེ་སྦེ་ར་ཡོདཔ་ཨིན་ན། དེ་ལས་འདི་ཚུ་ལས་ཡོན་ཏན་ག་དེ་སྦེ་ར་ཐོབ་དོ་ཡོདཔ་ཨིན་ན། ཏེ་ཨ་ནི་འདི་ཚུ་ཤེས་ནི་གི་རེ་བ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་ལས་སྡེ་གཞན་ཁར་མ་འགྱོ་བར་ཏེ་ནཱ་འབྲུག་རྒྱང་བསྒྲགས་ནང་ར་འོང་དགོ་མི་གི་དོན་དག་འདི་དེ་ཨིན་ཟེར་ཞུ་ནི་ཨིན་ལགས། ཚེ་རིང་དབང་འདུས་ཀྱིས་འབད་བ་ཅིན་ཁྱོད་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ར་གནམ་དགུན་གྱི་སྐབས་ལུ་དུས་ཚོད་འཕྲོ་བརླག་མ་བཏང་མ་འབད་ཞིནམ་ལས་སྦྱོང་བརྡར་ནང་ལུ་བཅའ་མར་གཏོགས་དགོ་མི་གི་དོན་དག་ཅིག་ག་ཅི་ཨིན་ན། ད་ཁྱོད་ར་གི་ཆ་རོགས་གཉིས་ཀྱིས་སླབ་དོ་བཟུམ་སྦེ་ར་མི་དང་གཅིག་ཁར་འབྲེལ་བ་འཐབ་སྟེ་ནཱ་ལས་ཉམས་མྱོང་ཐོབ་ནི་འདི་ཨིན་ན། ད་ཁྱོད་ཀྱིས་འདི་སོ་སོ་ཅིག་སྦེ་ར་ཡོད་ག་ག་དེ་སྦེ་ཡོད་ག་ཨ་ནི་སྐོར་ལས་ཅིག། ཏེ་ད་ལྟོ་ཨ་ཞེམོ་གིས་གསུངས་དོ་བཟུམ་སྦེ་ལཱ་གི་སྦྱོང་བརྡར་འབད་ས་འདི་ད་ནཱ་རྒྱང་བསྒྲགས་ལས་འཛིན་ནང་རྐྱངམ་ཅིག་མེན་པར་སོ་སོ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་སོ་སོ་ནང་ཕར་མེན་པར་ཏེ་ནཱ་ར་གདམ་ཁ་རྐྱབ་སྟེ་རྒྱང་བསྒྲགས་ལས་འཛིན་ནང་ར་འོང་དགོ་མི་དམིགས་ཡུལ་གཙོ་བོ་ར་ཏེ་ད་ལྟོ་ཚུན་ཚོད་ངེ་གི་མི་ཚེ་ནང་ལུ་ཕྲང་སྟེ་ར་ཞུ་བ་ཅིན་ཨའི་གི་སྐད་འདི་ད་ལྟོ་ཚུན་ཚོད་ཨམ་ཅིག་སྦོམ་འགྱོ་ནུག་སྨོ་ལགས། ཏེ་དེ་འབདཝ་ད་ལུ་ཁྱིམ་ནང་ར་འཛུལ་ཏེ་སྦེ་ཕྱི་ཁ་ལུ་མི་དང་གཅིག་ཁར་འབྲེལ་བ་འཐབ་ནི་གི་ཉམས་མྱོང་འདི་ཚུ་གནམ་མེད་ས་མེད་ཅིག་མིན་ནུག་པ་ལགས། ལས་སྡེ་སོ་སོ་ནང་ཕར་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ཉིནམ་གཅིག་ཁོང་རྐང་མཐིལ་གུ་འཛེགས་སྦེ་དེ་སྦེ་ར་སྡོད་ནི་ཨིན་མས་པ་ལགས། དེ་འབདཝ་ད་ལུ་ནཱ་རྒྱང་བསྒྲགས་ལས་འཛིན་གྱི་ཐད་ཁར་ལུ་ལྷོདཔ་འདྲཝ་ཅིག་འབད་བ་ཅིན་ལགས། ཕྱི་ཁ་ལས་ཕར་འགྱོཝ་ད་ཨིང་སྐད་ནང་ཞུཝ་མས་ལགས། ཨིན་ཊར་བིའུ་ཟེར། ཨིན་ཊར་བིའུ་འབད་བའི་སྐབས་སུ་ལུ་མི་དང་གཅིག་ཁར་འབྲེལ་བ་ག་དེ་འཐབ་ནི་ཨིན་ན་འདི་ཚུ་ལེགས་ཤོམ་སྦེ་ར་ཤེས་ཚུགས་པས་ཟེར་མནོ་སྦེ་ཏེ་ནཱ་འོངམ་འདྲཝ་ཅིག་འབད་བ་ཅིན་ང་གིས་མི་དང་གཅིག་ཁར་འབྲེལ་བ་འཐབ་དེ་ལས་བློ་སྤོབས་འདི་ཚུ་ཡར་རྒྱས་འགྱོ་མི་ཚུགས་ག་ཟེར་མནོ་སྦེ་རེ་བ་ཨ་ནི་བཟུམ་ཅིག་བསྐྱེད་སྦེ་ནཱ་ལུ་འཛུལ་ཡི་ཟེར་ཞུ་ནི་ལགས། ད་ད་ལྟོ་ལས་རིམ་གསན་མི་ཡོངས་ཀྱིས་ད་ལྟོ་གི་ལས་རིམ་འདི་འབད་བ་ཅིན་ཏེ་གནམ་དགུན་གྱི་ངལ་འཚོ་གི་སྐབས་ལུ་སློབ་ཕྲུག་འདི་ཚུ་གིས་ཁོང་ར་གི་དུས་ཚོད་འདི་འཕྲོ་བརླག་མ་བཏང་མ་འབད་ཞིནམ་ལས་གཞུང་གི་ཡིག་ཚང་དང་སྒེར་གྱི་ལས་སྡེ་འདི་ཚུ་ནང་ལས་ཕར་ལུ་ཏེ་གཡོག་གི་སྦྱོང་བརྡར་འདི་ཚུ་འབད་བའི་གི་སྐོར་ལས་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཁྱེད་གསུམ་ནཱ་ལུ་ཏེ་ཟླ་ངོ་གཅིག་གི་རིང་ལུ་གནམ་དགུན་གྱི་སློབ་སྦྱོང་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་ཡོན་ཏན་དང་འདི་ནང་ལུ་ཏེ་ཁྱེད་ར་གི་ཧེ་མ་མེད་པའི་གི་བློ་སྤོབས་འདི་ཚུ་ཨ་ནི་སྦེ་ཐོབ་ཅི་ཟེར་ཨ་ནི་སྦེ་སླབ་དེས་པ་སྨོ། ཨ་ནི་སྦེ་འབདཝ་ད་ལུ་ཁྱེད་ར་བཟུམ་གྱི་སློབ་ཕྲུག་ལེ་ཤ་ཅིག་ར་ད་རེས་ལས་རིམ་ཉན་ཏེ་སྦེ་ཡོདཔ་འོང་པ། ཏེ་ཨ་ནི་འདི་ཚུ་ལུ་གནམ་དགུན་གྱི་ངལ་འཚོ་འབད་རུང་འདྲ་གནམ་བྱཱར་གྱི་ངལ་འཚོ་འབད་རུང་འདྲ་དུས་ཚོད་ནམ་ཐོབ་སྟེ་འབད་སོང་ཅི་རུང་དུས་ཚོད་འདི་ཚུ་འཕྲོ་བརླག་མ་བཏང་པར་སྦེ་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་དགོཔ་འདི་ག་དེ་ཅིག་ཁག་ཆེཝ་ཨིན་ན་ཨ་ནི་གི་སྐོར་ལས་ཅིག་སླབ་གནང་། ལུང་བསྟན་དབངམོ་གིས་འབད་བ་ཅིན། ད་ང་བཅས་ད་ལྟོ་སློབ་ཕྲུག་སྦེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ཀྱི་གནམ་བྱཱར་དང་དགུན་གྱི་ངལ་འཚོ་ཟེར་ཏེ་དེ་སྦེ་ཐོབ་ནི་ཡོད་ལགས། ཏེ་ཨ་ནི་ཐོབ་པའི་གི་སྐབས་ལུ་ཏེ་ང་བཅས་སློབ་ཕྲུག་འདི་ཚུ་གིས་དུས་ཚོད་འདི་ཚུ་ཏེ་དེ་སྦེ་ག་མནོ་འབད་དེ་གི་སྦེ་དུས་ཚོད་འཕྲོ་བརླག་མ་བཏང་པར་ཞིནམ་ང་བཅས་ཀྱིས་ཨ་ནི་བཟུམ་གྱི་ཡིག་ཚང་དང་ལས་སྡེ་འདི་ཚུ་ནང་ལས་ཕར་དེ་བཟུམ་གྱི་སྦྱོང་བརྡར་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་དང་པ་རང་ལུ་ཡོན་ཏན་འདི་ཚུ་མ་འདྲཝ་ལེ་ཤ་ཅིག་ར་ཐོབ་ཚུགས་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ཀྱི་དུས་ཚོད་འདི་འཕྲོ་བརླག་མི་འགྱོ་བས་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ཏེ་རང་ལུ་ཁག་ཆེ་བའི་གི་ཏེ་ཉམས་མྱོང་འདི་ཚུ་ཏེ་ལེ་ཤ་ཅིག་ར་ཐོབ་ཚུགས་པས། ད་ལྟོ་འབད་བ་ཅིན་ཏེ་ང་བཅས་ལོ་ངོ་གསུམ་པ་མཇུག་བསྡུ་ནི་གི་དུས་ཚོད་ཁར་ཨིན་པས་ཟེར་ཞུ་ནི་ལགས། ཏེ་ལོ་ངོ་གསུམ་པ་འདི་མཇུག་བསྡུ་བའི་གི་ཤུལ་ལས་ཏེ་ང་བཅས་འདི་ཚུ་ཡང་ཏེ་ལཱ་གཅིག་མེན་གཅིག་འདི་འབད་དེ་གི་ར་ཟ་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་མ་འོངས་པ་གི་དོན་ལུ་ཡང་ཏེ་གནམ་མེད་ས་མེད་ཀྱི་ཡོན་ཏན་དང་ཏེ་མ་འོངས་པ་གི་ལམ་བཟང་དོ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་བཟུམ་ནང་ལུ་སྦྱོང་བརྡར་འདི་ཚུ་འབད་དེ་གི་སྦེ་བཞགཔ་འདྲཝ་ཅིག་འབད་བ་ཅིན་ཏེ་རང་ལུ་གནམ་མེད་ས་མེད་ཀྱི་ཕན་ཐོགས་འབྱུང་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་ད་རེས་ལས་རིམ་ཉན་གསན་མི་ཏེ་སློབ་ཕྲུག་ཆ་རོགས་གཞན་འདི་ཚུ་ལུ་ཏེ་ང་གིས་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ཏེ་ན་བུ་ཡང་ཏེ་མ་པ་དུས་ཚོད་འདི་ལག་ལེན་འཐབ་ཐངས་འདི་ག་གིས་ཡང་མ་ཤེསཔ་མི་འོང་ལགས། ཨིན་དེ་གི་ར་འབད་རུང་ཤེས་མི་འདི་ཚུ་ལུ་དྲན་གསོ་བཟུམ་ཅིག་དང་ཏེ་མ་ཤེས་མི་འདི་ཚུ་ལུ་བསླབ་བྱ་བཟུམ་ཅིག་སྦེ་ཞུ་བ་ཅིན་གནམ་བྱཱར་དང་དགུན་གྱི་དུས་ཚོད་འདི་ནང་ལུ་དུས་ཚོད་འཕྲོ་བརླག་མ་བཏང་པར་ཏེ་ང་བཅས་ཀྱིས་ལཱ་དང་ལས་རིམ་འདི་ཚུ་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་སྦྱོང་བརྡར་འབད་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་གི་དོན་ལུ་ཏེ་རང་ལུ་གནམ་མེད་ས་མེད་ཀྱི་ཁེ་ཕན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ན་བུ་ཡང་ཏེ་དེ་སྦེ་མ་བཞུགས་པར་ཞིནམ་ཏེ་ལཱ་དང་ལས་རིམ་འདི་ཚུ་ནང་ལུ་ག་དེ་དྲག་དྲག་བཅའ་མར་གཏོགས་ཏེ་གི་སྦེ་ཉམས་མྱོང་དང་ཡོན་ཏན་འདི་ཚུ་ ཐོབ་ཚུགསཔ་སྦེ་འབད་གནང་ཟེར་ཞུ་ནི་ཨིན་ལགས། ལགས་ལགས། ད་འདི་དང་གཅིག་ཁར་ཤེས་རིག་ཡོན་ཏན་འཛམ་གླིང་ལྟ་བའི་མིག་ཏོ་ཨིན་ཟེར་བའི་ཤེས་རིག་གི་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེ་ཅིག་སྦེ་ཚངམ་ཨིན་མས་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་གནམ་དགུན་ངལ་གསོ་གི་སྐབས་དུས་ཚོད་འཕྲོ་བརླག་མ་བཏང་པར་སློབ་ཕྲུག་ཚུ་གིས་སྦྱོང་བརྡར་གྱི་ལས་རིམ་ནང་ལུ་བཅའ་མར་གཏོགས་པའི་གི་སྐོར་ལས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་འབྲུག་རྒྱང་བསྒྲགས་ལས་འཛིན་ནང་ལུ་གནམ་དགུན་གྱི་ངལ་གསོ་གི་སྐབས་སྦྱོང་བརྡར་གྱི་ལས་རིམ་ནང་བཅའ་མར་གཏོགས་མི་སློབ་ཕྲུག་ཚེ་རིང་དབྱངས་སྒྲོན་དང་ལུང་བསྟན་དབངམོ་དེ་ལས་བསྟན་འཛིན་ཨི་ཏི་གསུམ་དང་གཅིག་ཁར་ལུ་གྲོས་བསྡུར་གྱི་ལས་རིམ་ཅིག་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ས་གནས་ཐིམ་ཐེ་ཁ་ལས་ཕར་ཤེས་རིག་གི་ལས་རིམ་ཉན་གསན་མི་སློབ་ཕྲུག་ཚུ་གིས་དུས་ཚོད་འདི་ཚུ་འཕྲོ་བརླག་མ་བཏང་པར་འབད་ཞིནམ་ལས་རང་ལུ་དགོ་པའི་གི་ཡོན་ཏན་འདི་ཚུ་དུས་དང་དུས་སུ་ལྷབ་འགྱོ་ཅིག་འབད་བ་ཅིན་མི་ཚེ་ནང་ལུ་ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་འགྱོ་བཏུབ་པའི་ཁར་དུས་ཚོད་འདི་ཚུ་ཨོ་ཏོག་ཏོ་སྦེ་ལག་ལེན་འཐབ་ཚུགས་ནི་མས་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་འདི་གིས་ཕན་ཐོགས་ཐོགས་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་ཤེས་རིག་གི་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རྣམ་རྒྱལ་ཆོས་སྒྲོན་གྱིས་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་ས་གནས་ཁ་ལས་ཕར་རྒྱང་བསྒྲགས་ཉན་གསན་མི་ཚུ་གིས་ད་རེས་ཤེས་རིག་གི་ལས་རིམ་ནང་ལུ་སློབ་ཕྲུག་ཨ་ལུ་ཚུ་གིས་གནམ་དགུན་གྱི་ངལ་གསོའི་སྐབས་ལུ་ལས་ཁུངས་དང་ལས་སྡེ་ཁག་ལས་ཕར་གནས་སྐབས་ཀྱི་ལཱ་གཡོག་འབད་མི་དེ་གིས་ཁོང་རའི་མི་ཚེ་ནང་ལུ་ཉམས་མྱོང་ལེགས་ཤོམ་ཐོབ་དོ་ཡོད་པའི་གི་སྐོར་ལས་སྦེ་ལས་རིམ་ཅིག་བཟོ་སྟེ་རྒྱང་བསྒྲགས་ཞུ་མི་དེ་དེ་ཅིག་སྦེ་ཉན་གསན་ཚརཝ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ཆུ་སྦོམ་ལས་གཡུར་བ་དང་ཉི་སྦོམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་སློབ་ཕྲུག་ཨ་ལུ་ཁོང་ར་ཆ་ཁྱབ་ཏེ་ཤེས་རིག་ཡོན་ཏན་ལྷབ་པའི་གི་དུས་ཚོད་ཀྱི་ནང་ལས་ར་ཏེ་གཡོག་གི་སྦྱང་བ་འབད་མི་དེ་གིས་ཏེ་ཤུལ་ལས་ཁོང་ར་གཡོག་ནང་ལུ་འཛུལ་ནི་གི་གྲ་སྒྲིག་འབད་ཚུགས་ནི་གི་ཏེ་ཁེ་ཕན་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་སློབ་ཕྲུག་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཁོང་ར་གི་ཁ་ཐུག་ལས་ཏེ་ད་གཡོག་གི་ཉམས་མྱོང་དེ་ཚུ་ཐོབ་མི་དེ་གིས་ཏེ་ཁོང་ར་ལུ་ག་དེ་སྦེ་ར་ཕན་ཐོགས་ནི་མས་ག་གི་བསམ་འཆར་བཤད་དེ་ཡོད་མི་དེ་དེ་ཅིག་སྦེ་ཉན་གསན་ཚར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་སློབ་ཕྲུག་ཨ་ལུ་ཚུ་གིས་ཏེ་ལས་རིམ་ནང་ལས་ཕར་ཐོན་དོ་བཟུམ་སྦེ་ཨིན་པས་ཟེར་ཞུ་ནི། ད་ང་བཅས་ར་དཔེ་ཆ་ལྷབ་པའི་གི་དུས་ལས་འགོ་བཙུགས་ཏེ་གིས་སྦེ་ཏེ་གཡོག་མ་འཚོལ་ཚུན་ཚོད་ཀྱི་ནང་འཁོད་ལུ་ཏེ་ག་ཅི་ར་འབད་དེ་འབད་ཞུ་རུང་ཡོན་ཏན་ཨིན་པས་ཟེར་ཞུ་ནི། ཡོན་ཏན་སྣ་གཅིག་ཨིན་ཏེ་ཐེ་དང་ཐེ་ཁོག་པའི་ནང་གི་གཟུགས་ཟེར་སླབ་དོ་བཟུམ་སྦེ་ཏེ་རང་ལུ་ཉམས་མྱོང་དང་ཏེ་ལཱ་གི་ཤེས་ཚད་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རང་ཤུལ་ལས་གཡོག་ནང་ལུ་འཛུལཝ་ད་ལུ་གྲ་སྒྲིག་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་སློབ་ཕྲུག་ཨ་ལུ་ཆ་ཁྱབ་ཀྱིས་ཏེ་ཨ་ནི་བཟུམ་མའི་གི་གཡོག་གི་གོ་སྐབས་ཏེ་ཉམས་མྱོང་ཐོབ་ནི་གི་དོན་ལུ་ཏེ་གནམ་དགུན་གྱི་ངལ་གསོ་དང་དེ་བཞིན་དུས་ཚོད་ཡོད་པའི་གི་སྐབས་ལུ་ལཱ་གི་སྦྱང་བ་དེ་ཚུ་འབད་དགོཔ་ག་ནི་བ་ཁག་ཆེཝ་ཏེ་ག་ར་གིས་ཐུགས་ཁར་ལུ་བསྣམས་གནང་ཟེར་ཞུ་ནི། ཏེ་དེ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཆུ་ཚོད་7གྱི་གནས་ཚུལ་འདི་ཕུལ་རནམ་ལུ་དུས་ཡུན་སྐར་མ་13དེ་ཅིག་འདུག། ཏེ་དེ་གི་ནང་འཁོད་ལས་རིམ་ཉན་གསན་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་གླུ་གཞས་འདི་ཚུ་འཕྲོ་མཐུད་དེ་ར་ཕུལ་ཏེ་གིས་སྦེ་ཆུ་ཚོད་7གྱི་གནས་ཚུལ་འདི་ཕུལ་གེ་ཟེར་ཞུ་ནི། ཏེ་ད་ལྟོ་ཨེ་མོ་ཅིག་ལས་ཟེར་མི་གི་གླུ་གཞས་འདི་ཉན་གསན་གནང་ཟེར་ཞུ་ནི། རིག་པའི་ རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། ད་དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤོ་རོགས་ཚུ་བསྐོ་བཞག་གནང་སྟེ་ལས་དར་གནང་ཡི། ཨོསི་ཊེ་ལི་ཡ་ལུ་ཡོད་པའི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་སའི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་མངའ་གསོལ་འབུལ་བ་ཕུལ་བའི་གི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་ལུ་བཀྲ་ཤིས་ལས་དར་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་ཚོགས་ཆེན་དང་དབང་འདུས་ཀྱི་སྐུ་དྲུང་ཤག་དེ་ལས་སྤོ་རོགས་ཀྱི་སྐུ་དྲུང་སྤོ་རོགས་ཚུ་ཨིན་པས། ཏེ་དེ་གི་སྐོར་ལས་ཕུརཔ་གིས་སྙན་ཞུ་འབད་མི་ནང་། ཐིམ་ཕུག་སྨད་ཝམ་ལས་སྐྱེས་ལོ་49ལང་མི་ཧོ་རྡོ་དེ་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་དགོན་པ་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུག་ཁ་ལས་སྐྱེས་ལོ་42ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུ་མངའ་གསོལ་འབུལ་བའི་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་སབ་ཁྲ་གི་ཁ་གསལ་ཚུ་སྙན་ཞུ་བཟོ་ཚར་ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཕུལ་ཏེ་ཡོད་མི་འདི་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། ཏེ་དེ་ཡང་གཟའ་སྤེན་པ་གི་ཚེ་གསོ་བའི་བློན་པོ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་གནང་ཡི། ཏེ་སྨན་ཁང་རྐྱབ་ནི་གི་ལས་འགུལ་འདི་གི་དོན་ལུ་མ་དངུལ་གྲོས་འཆར་འདི་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་པས། ཏེ་ད་རུང་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་གསརཔ་འདི་ནང་ལུ་སྐྱེལ་འདྲེན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་འོང་ཟེར་ཨིན་པས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་འདི་ད་རེས་གཞུང་གི་ཁས་བླངས་ཀྱི་ གྲས་ལས་གཅིག་ཨིནམ་ད་སྨན་ཁང་འདི་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་ཚངམ་སྦེ་ཐོབ་མ་ཚུགས་མི་ཚུ་བྱིན་ཚུགས་པའི་གི་རེ་བ་ཡོདཔ་ཨིན་པས། དེ་གི་སྐོར་ལས་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་། We are really gearing towards making green hospital ལགས། ཨ་ནི་སཱས་ཊེ་ནེ་བཱལ་ཌི་ཛའིན་གྱི་ཀོན་སེཔཊ་ལགས། ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས the lesson we have learned is that ང་བཅས་ར་སཱས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། བློན་ཆེན་བློ་གྲོས་ཚེ་རིང་གིས་གཟའ་སྤེནམ་གི་ཚེ་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་པའི་ཁར་ལུ་དེའི་ནང་ལས་ཡང་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། ཏེ་དེ་གིས་སྦེ་ད་རེས་གཞུང་གི་ཁ་ཐུག་ལས་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་ཐབས་ལམ་ཚུ་བལྟ་བའི་སྒང་ར་ཡོདཔ་སྦེ་གསུངས་ཡི། ཏེ་ད་རུང་བློན་ཆེན་གྱིས་གསུངས་མི་ནང་ཁག་འབག་གི་སློབ་དཔོན་ཚུ་གིས་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ལྕོགས་གྲུབ་སྟོན་དགོ་པའི་ཁར་ཁོང་ཡང་དྲག་སྦེ་འོང་དགོ་ཟེར་ཨིན་པས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཚད་གཞི་འདི་ཞི་གཡོག་དགོངས་ཞུ་འབད་མི་དང་ཕྱདཔ་ད་ལུ་ཉུང་སུ་ཡོད་ཟེར་གསུངས་ཡི། ཨིན་རུང་སློབ་དཔོན་མ་ལང་པའི་དཀའ་ངལ་འདི་ཨ་རྟག་བཟུམ་སྦེ་ར་ཁག་འབག་གི་སློབ་དཔོན་ཚུ་བཙུགས་ཏེ་སེལ་དོ་ཡོདཔ་ཨིན་པས། ཕྱི་འབྲེལ་དང་ཕྱི་ཚོང་ལྷན་ཁག་གི་སྙན་ཞུ་དང་འཁྲིལཝ་ད་ད་རེས་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་གི་གྲས་ལས་མང་ཤོས་ར་ཨོསི་ཊེ་ལི་ཡ་ལུ་ཡོདཔ་ཨིན་པས། ཏེ་ད་རེས་འབྲུག་མི་མང་ཤོས་ཅིག་གིས་ར་ཨོསི་ཊེ་ལི་ཡ་ལུ་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ད་དེ་སྦེ་གཏན་འཇགས་ར་སྡོད་ནི་གི་གོ་སྐབས་ཐོབ་ཚུགས་པ་ཅིན་མི་ངོམ་དེ་གིས་རྒྱལ་ཁབ་འདི་ནང་ནམ་ར་སྡོད་དགོ་རུང་སྡོད་ཆོག་ནི་ཨིནམ་ད་ཁོང་རའི་བཟའ་ཚང་ཚུ་གི་འཐུས་མི་ཚུ་ཡང་ཨོསི་ཊེ་ལི་ཡ་ལུ་ལེན་ནི་དེ་ལས་རྒྱལ་ཁབ་འདི་ནང་གི་རྒྱལ་ཡོངས་གསོ་བའི་ལམ་ལུགས་ཚུ་ནང་ལུ་འཛུལ་ཆོག་ནི་དང་རྒྱུ་དངོས་ཚུ་ཉོ་ནི་གི་དོན་ལས་སྐྱིན་འགྲུལ་ཡང་ཐོབ་ཚུགས་ནི་ཨིན་པས། དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། འདས་པའི་ལོ་ཚུ་ནང་འབྲུག་མི་ལེ་ཤ་ཅིག་ར་ཨོསི་ཊེ་ལི་ཡ་ལུ་ཆོས་ལྟ་བ་དང་ལཱ་འབད་ནི་གི་དོན་ལས་འགྱོ་འགྱོ་ས་ར་ཡོདཔ་ཨིན། ཨིན་རུང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་རྒྱལ་ཁབ་འདི་ནང་ལུ་ར་སྡོད་ཆོག་པའི་ཆོག་ཐམ་ལེན་ནི་གི་གདམ་ཁ་རྐྱབ་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་གི་དོན་ལས་འབྲུག་མི་མང་ཤོས་ཅིག་གིས་ར་གསོ་བ་དང་བཟོ་རིག་དེ་ལས་འཕྲུལ་རིག་དང་འབྲེལ་བའི་གཞན་མི་ཆོས་ཚན་ཚུ་ནང་དཔེ་ཆ་ལྟ་མི་གི་གྱངས་ཁ་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། The Bhutanese who are on PR would rather like to invest in Australia, not because འབྲུག་མི་ནང་ལུ་ཁྱིམ་ཉོ་མི་འདི་ཡང་བདུན་ཕྲག་ཨ་རྟག་ར་ཁྱིམ་གྱི་ཁང་གླ་སྤྲོད་མི་འདི་བ་ཁྱིམ་ཉོ་མི་འདི་དྲག་པས། དེ་ཡང་ཁྱིམ་ཉོ་ད་པ་ཅིན་ཁྱིམ་གྱི་ཁང་གླ་སྤྲོད་མ་དགོ་པའི་ཁར་ཤུལ་ལས་རང་དགོངས་ཞུ་འབད་བའི་སྐབས་ལུ་དང་ལོག་འབྲུག་ལུ་འོང་དགོ་པ་ཅིན་ཁྱིམ་འདི་བཙོང་སྟེ་དེ་ནང་ལས་ཐོབ་པའི་མ་དངུལ་འདི་བསགས་བཞག་ཚུགས་པས། The mortgage payment would be around $400. So considering the rental, it's kind of rental savings. ཡར་ལུ་འོང་མི་འདི་ཚུ་གིས་ད་ག་ར་ཁོང་ར་གི་ལཱ་གཡོག་འདི་ཚུ་བཀོ་བཞག་སྦེ་ནཱ་ལུ་དེ་ཚུ་ར་ཏེ་ཨིང་སྐད་ནང་འབད་བ་ཅིན་པི་ཨར་སླབ་མི་སྨོ། པི་ཨར་ཐོབ་ནི་གི་དོན་ལུ་ཏེ་ནཱ་འོང་། དེ་ལས་ཁོང་འདི་ཚུ་གིས་ད་ཡར་ལས་དཔེ་ཆ་ལྟ་ནི་འདི་ཚུ་ཡང་ག་ར་པི་ཨར་གྱི་ནང་ཨ་ནི་པི་ཨར་གྱི་ལིསཊ་ནང་ཚུད་མི་འདི་ཚུ་བལྟ་བར་འོང་མས་པ། ཏེ་དེ་ཡང་དང་པ་ཟེརཝ་ད་ཁོང་ར་གི་མི་ཚེ་འདི་ཏེ་ཨ་ནི་ཡར་འབྲུག་རྒྱལ་ཁབ་དང་གཅིག་ཁར་ཕྱདཔ་ད་ནཱ་ཧེང་སྐལ་ཏེ་ཨ་ཙི་ཨ་ནི་ལག་ཤ་རི་ལའིཕ་འདི་ཚུ་དགོ་ནི་གི་དོན་ལུ་སྦེ་ཨིན་མས་པ། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་འབྲུག་མི་གཏན་འཇགས་ཨོསི་ཊེ་ལི་ཡ་ལུ་སྡོད་ནི་གི་དཔའ་བཅམ་པ་ཅིན་དངུལ་གྱི་དཀའ་ངལ་ཐོན་འོང་ཟེར་གསུངས་ཡི། ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་འབད་འབད་ཡར་འགྱོ། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་མི་དེ་སྦེ་འགྱོ་མི་འདི་བཀག་ནི་གི་ཐབས་ཤེས་ཟེར་རུང་ད་རིས་གཞུང་གི་ཁ་ཐུག་ལས་ལེགས་བསྒྱུར་འབད་མི་འདི་ཨིནམ་སྦེ་གསུངས་ཡི། ཏེ་ད་རིས་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ཐོ་བཀོད་འབད་དེ་ཡོད་མི་དང་འཁྲིལཝ་ད་རྒྱལ་ཁབ་113ནང་ལུ་འབྲུག་མི་332,200ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་འབྲུག་མི་མཐོ་ཤོས་ར་ཨོསི་ཊེ་ལི་ཡ་ལུ་11000དེ་ཅིག་དང་དེ་གི་འོག་ལས་ར་རྒྱ་གར་ལུ་འབྲུག་མི་9500ལྷགཔ་ཅིག་ཡོད་མི་དེ་ཨིན་མས། དེ་ལས་འབྲུག་མི་ཉུང་ཤོས་ར་འཇར་མ་ནི་ལུ་ཨིནམ་ད་དེ་ཡང་རྒྱལ་ཁབ་དེ་ནང་འབྲུག་མི་100ལྷགཔ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་དོབ་ཤར་རི་རྒེད་འོག་ནང་ལུ་སོ་ནམ་འཕྲུལ་ཆས་ལས་འཛིན་གྱི་སོ་ནམ་གྱི་ལཱ་གི་ལས་འགུལ་གྱི་ནང་ལས་ད་རེས་དགུན་ལུ་མེ་ཏོག་ཀོ་པི་ཀེ་ཇི་6000དེ་ཅིག་བཏོན་ཚུགས་པའི་གི་དམིགས་གཏད་བསྐྱེད་དེ་འབད་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ད་རེས་གནམ་དགུན་གནམ་གཤིས་བསིལ་དྲགས་སྦེ་ཡོད་དེ་ར་འབད་རུང་ཁོང་གི་དམིགས་གཏད་བསྐྱེད་མི་དེ་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ཁྱིམ་ཚུ་ཡང་ཚོད་བསྲེ་མ་ཐོན་པའི་གི་དུས་ཚོད་ཁར་ལུ་ཚོད་བསྲེ་བཏོན་ནི་གི་དོན་ལུ་ན་ཧིང་ལས་རྐྱབ་ཡོདཔ་ད་ད་རེས་སྔོ་ཚལ་ཤེལ་ཁྱིམ་དེ་འཐུས་མི་གསུམ་གྱིས་སྦེ་བལྟ་དོ་ཡོདཔ་ཨིན་པས། ཏེ་སྔོ་ཚལ་སེར་ཆེམ་འདི་ནང་ད་རེས་ནངས་པའི་ཐོན་སྐྱེད་ཚུ་བཙུགས་ཏེ་ཡོདཔ་ལས་ཚོད་བསྲེ་ཚུ་ཡང་ཟླཝ་གསུམ་ཚུན་ཚོད་ར་ལང་ཚུགས་པའི་གི་རེ་བ་ཡོདཔ་ཨིན་པས། དེ་བཟུམ་སྦེ་ན་ཧིང་ལས་འགུལ་འདི་གི་ནང་ལས་གླང་བེན་དང་ཀེ་ཇི་ 8000 བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་ 10000 མ་ལངམ་ཅིག་བཏོན་ཚུགས་ནུག། ཏེ་གླང་བེན་དང་ཚུ་ཡང་མང་ཤོས་ཅིག་ར་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་པས། ཏེ་སོ་ནམ་ལས་འགུལ་འདི་ཡང་ད་རེས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་འདོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་གཞི་བཙུགས་འབད་དེ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་ས་གི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་རེས་རྫོང་ཁག་འདི་ནང་གི་མི་ཚུ་སྣུམ་འཁོར་ལྷབ་པར་ཉེ་འདབས་ཀྱི་རྫོང་ཁག་ཚུ་གི་ནང་ལས་ཕར་འགྱོ་དོ་ཡོདཔ་མ་ཚད་ལ་ལུ་ཅིག་ཁོང་རའི་ནང་མི་བཟའ་ཚང་དང་ལྟ་རྟོག་ས་ཚུ་ལས་ལྷབ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མི་ནང་རྫོང་ཁག་འདི་ནང་དེ་བཟུམ་མའི་མཐུན་རྐྱེན་མེད་པའི་སྒང་ལས་སྣུམ་འཁོར་ལྷབ་པར་ལཱ་ཁག་སྦེ་དགེ་ལེགས་ཕུག་དང་ཡང་དབང་འདུས་ཕོ་བྲང་ལུ་འགྱོ་དགོཔ་ལས་དེ་གི་དོན་ལུ་ཟད་འགྲོ་ཡང་མཐོ་སུ་སྦེ་གནསཔ་མས་ཟེར་ཨིན་པས། ཏེ་ད་རུང་མི་ལ་ལུ་ཅིག་རྫོང་ཁག་ནང་ལུ་དེ་བཟུམ་མའི་གི་མཐུན་རྐྱེན་ཚུ་མེད་པའི་སྒང་ལས་ཁྲོམ་སྦོམ་སར་གཉེར་སྤོ་འགྱོ་དོ་ཡོདཔ་ལས་རྫོང་ཁག་འདི་ནང་ལུ་ར་ཁག་ཆེ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་རྩི་རང་ལུ་སྣུམ་འཁོར་གྱི་སྦྱོང་བརྡར་བྱིན་མི་སྤེལ་ཁང་ཅིག་ཡོད་དེ་ར་འབད་རུང་སྤེལ་ཁང་དེ་གིས་ཏེ་སྦྱོང་བརྡར་འབད་སའི་ས་གོ་ས་ཆ་ཌེ་སི་མཱལ་ 30 དགོ་པའི་ཁྱད་ཚད་ཚང་དགོཔ་ཡོད་མི་དེ་སྒྲུབ་མ་ཚུགསཔ་ལས་ཆ་མེད་བཏང་སྟེ་གི་སྦེ་འདུག། ཨིན་རུང་སྦྱོང་བརྡར་སྤེལ་ཁང་དེ་གིས་ཇོ་བདག་དེ་གི་འཕྲལ་ཁམས་ཅིག་ཁར་དམ་ཕུ་ཁྲོམ་གྱི་སྦོ་ལོགས་ཁར་ས་ཆ་ཌེ་སི་མཱལ་ 50 ལེན་ཏེ་ཡོད་ཟེར་ཨིན་པས། ཏེ་ད་རུང་སྤེལ་ཁང་དེ་གིས་ཁོང་གི་ཚོང་འབྲེལ་འདི་ཟླ་ངོ་དག་པ་ཅིག་ནང་ལུ་ས་གོ་ཚུ་ཐང་སྦེ་བཅད་པའི་ཤུལ་ལུ་ལོག་སྟེ་ར་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་ཨིན་པས། ཏེ་དེ་འབདཝ་ལས་ད་རེས་བཟུམ་སྦེ་ཟླཝ་དག་པ་ཅིག་གི་རྒྱབ་ལས་རྩི་རང་ལུ་སྣུམ་འཁོར་ལྷབ་ནི་གི་དང་འདོད་ཡོད་མི་ཚུ་སྣུམ་འཁོར་ལྷབ་པར་ལཱ་ཁག་སྦེ་གཞན་མི་རྫོང་ཁག་ཚུ་ནང་ལུ་འགྱོ་དགོཔ་མི་ཐོན་ནི་ཨིན་པས། པདྨ་དགའ་ཚལ་ལུ་འཕྲལ་མགྱོགས་ར་ལྟ་བཤལ་འོང་སའི་ས་གོ་ཅིག་སྦེ་བཟོ་ནི་ཨིན་པས། ཏེ་དེ་ཡང་རྫོང་ཁག་འདི་ནང་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོད་པའི་གི་གནས་ཀྱི་ས་གོ་འདི་ཡར་དྲག་བཏང་མི་ག་ཡོད་ནི་དེ་གིས་ཨིན་པས། ཏེ་གནས་ཡར་དྲག་བཏང་ནི་གི་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ས་གནས་ནང་ལུ་སྡོད་མི་ཚུ་གིས་དངུལ་གྱི་འོང་འབབ་བཟོ་ནི་གི་གོ་སྐབས་ཐོབ་ཚུགས་ནི་ཨིན་པས། ཨིན་རུང་ད་རེས་གནས་ཀྱི་ས་གོ་འདི་ལེགས་ཤོམ་སྦེ་གོང་འཕེལ་མ་བཏང་པར་ཡོད་ནི་དེ་གིས་གནས་མཇལ་མི་དེ་ཅིག་ར་མིན་འདུག་ཡོདཔ་ཨིན་པས། ཏེ་གུ་རུའི་གནས་འདི་ཡང་ངང་ངམ་ཁྲོམ་ཁ་ལས་ཀི་ལོ་མི་ཊར་ 20 ལྷགཔ་ཅིག་གི་ས་ཁར་ཆོས་འཁོར་གླིང་རྒེད་འོག་ལྟེ་བའི་གི་ལམ་དང་ཆགས་ཏེ་ཡོདཔ་ད་ད་རེས་མི་མང་ཤོས་ཅིག་གིས་ར་གནས་འདི་ཡོདཔ་མེདཔ་ར་མ་ཤེསཔ་ལས་གནས་མཇལ་མི་དེ་ཅིག་ར་མི་འོང་པས་ཟེར་ཨིན་པས། ཏེ་གནས་འདི་ཡང་སྤྱི་ལོ་ 2006 ལུ་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་ངོས་འཛིན་མཛད་གནང་ནུག། ཏེ་དེ་དང་གཅིག་ཁར་ད་རེས་གནས་མཇལ་བར་འོང་མི་ཚུ་གི་ལུ་དམིགས་ཏེ་གིས་སྦེ་ཆོས་འཁོར་གླིང་ལས་སློབ་དཔོན་ནོར་བུ་རྒྱལ་མཚན་གྱིས་འགོ་འདྲེན་འཐབ་སྟེ་གནས་ཀྱི་ས་གོ་རྒྱ་སྐྱེད་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ད་རུང་ཁོ་གིས་གནས་མཇལ་བར་འོང་མི་དམིགས་བསལ་གྱིས་མི་རྒན་ཤོས་དང་ཨ་ལུ་ཚུ་བྱག་གུ་ལས་འབོབ་རིལ་ནི་གི་ཉེན་ཁ་མེདཔ་སྦེ་ཨེ་ཁུ་ཚུ་བཙུགས་ཏེ་སྦེ་འདུག། ཏེ་གནས་ཀྱི་ས་གོ་འདི་ནང་སྐྱེལ་འདྲེན་གནས་སྟངས་ལེགས་ཤོམ་ཡོདཔ་ལས་བརྟེན་ད་རེས་གནས་ཀྱི་ས་གོ་རྒྱ་སྐྱེད་འབད་མི་དེ་གིས་སྐྱེལ་འདྲེན་ལྟ་བཤལ་གོང་འཕེལ་བཏང་ནི་གི་ནང་ལུ་ཡང་ཕན་ཐོགས་ཚུགས་པའི་གི་རེ་བ་ཡོདཔ་ཨིན་པས། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་བ་ཅིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤོ་སྒྲུབ་ཚུ་བསྐོ་བཞག་གནང་སྟེ་གིས་སྦེ་ལས་དང་གནང་ཡི། ཨོསི་ཊེ་ལི་ཡ་ལུ་ཡོད་མི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་སའི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་པས། ད་འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་གི་ནང་ལས་ཕར་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་ 7 གྱི་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཏེ་ཡོད། ལས་རིམ་སྙན་གསན་གནང་མི་ཚུ་ལུ་ཐུགས་སྤྲོ་གླུ་གཞས་ཚུ་དུས་ཡུན་དུམ་གྲ་ཅིག་གི་ཤུལ་ལས་འཕྲོ་མཐུད་དེ་ར་ཕུལ་ཏེ་གིས་སྦེ་ཆུ་ཚོད་ 6 དང་སྐར་མ་ 20 ལུ་འབད་བ་ཅིན་ཉིནམ་གསུམ་གྱི་གཟའ་སྐར་འཕྲོད་སྦྱོར་འདི་ཚུ་སྙན་གསན་ཚུགས་ཟེར་ཞུ་ནི། ཞུ། པདྨ་བསམ་གྲུབ་དང་པདྨ་ལྷམོ་གིས་སྦེ་འཐེན་ཡོད་པའི་གླུ་གཞས་སྒོ་ངའི་དབྱིངས་ལ་འཁོར་བའི་ཁྲི་གདུགས་ང་ཟེར་མི་གི་གླུ་གཞས་སྤྲོ་བ་ཆེ་ཏོག་ཏོ་ཅིག་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ར་དེ་ཅིག་སྦེ་སྙན་གསན་ཚུགསཔ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་དུས་ཡུན་དུམ་གྲ་ཅིག་གི་ཤུལ་ལས་ནངས་པ་དང་གནངས་ཚེ་གཞེས་ཚེས་3གྱི་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་གེ། ག་ར་གིས་རྒྱང་བསྒྲགས་ཀྱི་ལས་རིམ་ཚུ་གསན་ཏེ་ར་བཞུགས་གནང་ཟེར་ཞུ་ནི། གཟའ་སྐར་འཕྲོད་སྦྱོར་ཚུ་གི་གྲས་ལས་དང་པ་ར་ནངས་པ་ཆུ་ཡོས་ཟླཝ་12པའི་ཚེས་2གཟའ་མིག་དམར་སྐར་མ་གྲོ་བཞིན་ཉིམ་ས་བྱ་རྟེན་འབྲེལ་དུས་བྱའི་འཕྲོད་སྦྱོར་བསམ་ཡས་འཕྲལ་བ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་དང་ངན་པ་དབྱིབས་ལ་ཐོ་ཕོགཔ་ལས་བརྟེན་ཏེ་གིས་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་རིག་གནས་རྩལ་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཆུ་བོ་འདི་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་ཟེར་ཞུ་ནི། དེ་ལས་གནངས་ཚེ་ཆུ་ཡོས་ཟླཝ་12པའི་ཚེས་3གཟའ་ལྷགཔ་སྐར་མ་མོན་གྲེ་ཉིམ་ལྕགས་ཁྱི་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་ནི་འཕྲལ་བ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་གིས་སྦེ་གོ་གནས་གསརཔ་བཀོད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་ཡོད་དེ་འབད་རུང་གཞན་ཨ་ལུ་གསར་སྐྱེས་མཆོད་རྟེན་འབད་ནི་དང་ཨ་ལུའི་རྩོད་རྟེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་འདི་དྲོ་པ་ཆུ་ཚོད་7ལས་8ཚུན་ཚོད་དང་10ལས་12ཚུན་ཚོད་ཀྱི་ནང་འཁོད་ལུ་དུས་ཚོད་ལེགས་ཤོམ་ཕོགཔ་ཨིན་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཆུ་བོ་འདི་འབད་བ་ཅིན་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་ཟེར་ཞུ་ནི། དེ་ལས་མཇུག་ར་གཞེས་ཚེ་ཆུ་ཡོས་ཟླཝ་12པའི་ཚེས་4གཟའ་ཕུརཔ་སྐར་མ་མོན་གྲུ་ཉིམ་ཆུ་ཕག་རྟེན་འབྲེལ་མིང་གཟུགས་འཕྲོད་སྦྱོར་ས་རླུང་འཕྲལ་བ་ཕོགཔ་ཨིན་པས། གཟའ་སྐར་འཕྲོད་སྦྱོར་ངན་ནི་འདི་གིས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩལ་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལས་འབད་བསྟུན་གྲོས་འབད་ནི་འདི་ཚུ་འཛེམ་དགོ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཉིན་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་བའི་ཆུ་བོ་འདི་བྱང་དང་ཡར་འཕེལ་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་ཐིམ་ཕུག་སྤང་རི་ཟམ་པ་རྩེ་གཞུང་མཐོ་རིམ་སློབ་གྲྭ་གིས་ཕྱོགས་སྒྲིག་འབད་དེ་ཡོད་པའི་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་འཕྲུལ་ཁང་འདི་ནང་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཏེ་ཡོད་ཟེར་ཞུ་ནི། ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེས་ཟེར་སླབ་དོ་བཟུམ་སྦེ་འབྲུག་པའི་གི་མི་སེར་ཆ་ཁྱབ་ཀྱིས་ལཱ་དང་བྱ་བ་ག་ཅི་ར་བརྩམས་ཏེ་འབད་དེ་འབད་ཞུ་རུང་གཟའ་སྐར་འཕྲོད་སྦྱོར་འདི་ཚུ་བལྟ་སྟེ་གིས་སྦེ་རྟེན་འབྲེལ་བརྩི་དོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་རྒྱང་བསྒྲགས་ཀྱི་གཟའ་སྐར་འཕྲོད་སྦྱོར་དུས་མཐུན་འབད་དེ་གིས་སྦེ་རྒྱང་བསྒྲགས་ཞུ་མི་དེ་གིས་ཕན་ཐོགས་བྱུང་དོ་ཡོདཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་དེ་དང་གཅིག་ཁར་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་ཚུ་གིས་འབད་དེ་འབད་ཞུ་རུང་ནམ་ལུ་འབད་དེ་འབད་ཞུ་རུང་ཏེ་རང་གི་ལཱ་དང་ཏེ་ལས་རིམ་འདི་ཚུ་བརྩམས་ཏེ་འབད་བའི་སྐབས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བལྟ་དགོཔ་འདི་ག་ནི་བ་ཁག་ཆེཝ་ཏེ་ཐུགས་ཁར་ལུ་བསྣམ་གནང་ཟེར་ཞུ་ནི། ཏེ་རྟེན་འབྲེལ་རྩིས་གདབ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རང་གི་བྱ་བ་ལམ་འགྲོ་དང་ཏེ་ལཱ་ག་ཅི་ར་བརྩམས་ཏེ་འབད་དེ་འབད་ཞུ་རུང་ཏེ་ལེགས་ཤོམ་སྦེ་འགྱོ་ཚུགས་པའི་གི་ཁེ་ཕན་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་གཟའ་སྐར་འཕྲོད་སྦྱོར་འདི་ཚུ་ལེགས་ཤོམ་སྦེ་ར་གསན་དོ་འོང་ཟེར་མནོ་བའི་གི་རེ་བ་ཡོད། དེ་དང་གཅིག་ཁར་ལུ་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ཆུ་ཚོད་7དང་སྐར་མ་23ལྷགཔ་ཅིག་འདུག་ནི་གི་སྦེ་ཡོད་ལགས། ཏེ་ལས་རིམ་ཉན་གསན་མི་ཚུ་ལུ་ད་རིས་ཆུ་ཚོད་7དང་སྐར་མ་30གི་ཨ་ལུ་གི་ལས་རིམ་འདི་ནང་ལུ་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་བྱུང་མི་འདི་གི་གནོད་པ་དང་དེ་ལུ་ཕམ་ཚུ་གི་ཚ་གྱང་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་མ་གསན་མི་གི་ཧེ་མ་གླུ་གཞས་ཚུ་གི་གྲས་ལས་ཡེ་ཤེས་དབང་ཕྱུག་གིས་སྦེ་འཐེན་ཏེ་ཡོད་མི་ཤར་ཕྱོགས་གུང་ཐང་ལྷམོ་འདི་སྤྲོ་བ་ཆེ་ཏོག་ཏོ་སྦེ་གསན་གནང་ཟེར་ཞུ་ནི། ད་ལྟོ་གི་གླུ་གཞས་འདི་དང་གཅིག་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་ཕྱེད་དང་བརྒྱད་ཀྲིག་ཀྲི་འདུག་ཨིན་ཟེར་ཞུ་ནི་ཨིན་ལགས། ཏེ་ད་རིས་ཕྱི་རུ་ཆུ་ཚོད་ཕྱེད་དང་བརྒྱད་ཀྱི་ལས་རིམ་འདི་འབད་བ་ཅིན་ཨ་ལུ་གི་ལས་རིམ་འདི་ཨིན་པས། ཏེ་འདི་ནང་ལུ་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་བྱུང་མི་འདི་གི་གནོད་པ་དང་དེ་ལུ་ཕམ་ཚུ་གི་ཚ་གྱང་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་གནང་ཟེར་ཞུ་ནི། ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རིག་འཛིན་དབང་མོ་གིས་སྐུ་གཟུགས་བཟང་པོ། ད་རིས་རང་གི་བུ་གཞི་རང་གི་ནོར་བུ་ཟེར་མི་ལས་རིམ་ནང་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་བྱུང་ཡོད་པའི་སྐོར་ལས་ལས་རིམ་འདི་གསན་ཚུགས། ད་རེས་ནངས་པ་གནས་སྟངས་དང་བསྟུན་རྒྱལ་ཁབ་ག་ཏེ་འབད་རུང་མི་རྒས་གཞོན་མེདཔ་ག་ར་ལུ་ཡོངས་འབྲེལ་འདི་མཁོ་ཆེཝ་སྦེ་གྱུར་ཏེ་འདུག། ཏེ་འབྲུག་རྒྱལ་ཁབ་ནང་སྤྱི་ལོ་1999ལུ་ཡོངས་འབྲེལ་འདི་གཞི་བཙུགས་གནང་ཞིནམ་ལས་རྒྱལ་ཁབ་གཞན་ཁར་བཟུམ་སྦེ་ཡོངས་འབྲེལ་ལག་ལེན་འཐབ་ནི་འདི་གནམ་མེད་ས་མེད་དར་ཁྱབ་སོང་སྟེ་ཡོད། ཏེ་བརྡ་དོན་དང་བརྒྱུད་འབྲེལ་ལྷན་ཁག་དང་འཁྲིལ་བ་ཅིན་སྤྱི་ལོ་2003ལས་འབྲུག་ལུ་འགྲུལ་འཕྲིན་གྱི་ཞབས་ཏོག་འགོ་བཙུགས་ཞིནམ་ལས་མི་མང་གིས་མི་སྡེ་བརྡ་བརྒྱུད་ཀྱི་ཞབས་ཏོག་མ་འདྲཝ་ཚུ་གཡོག་བཀོལ་མི་ལོ་གཅིག་བ་ལོ་གཅིག་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་ཡོངས་འབྲེལ་ནང་ལས་གནད་དོན་ག་ཅི་གི་སྐོར་ལས་དགོ་རུང་དེ་ཚུ་ཁ་གསལ་སྦེ་ཐོབ་ཚུགསཔ་ལས་དེ་གིས་ཕན་ཐོགས་རྒྱ་ཆེཝ་སྦེ་ར་ཡོདཔ་ཨིན། ཏེ་དེ་མ་ཚད་འབྲུག་པའི་མི་སེར་ཚུ་གིས་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱི་རྒྱལ་ལུ་བཞུགས་པའི་ཕམ་སྤུན་ཆ་གཉེན་ཉེ་འཁོར་ཚུ་སྦོ་ལོགས་ཁར་ཡོད་དོ་བཟུམ་སྦེ་འབྲེལ་བ་འཐབ་ཚུགས་པའི་ཕན་པ་དང་དེའི་ནང་དོན་ཉིད་ལས་ཨ་ལུ་ཚུ་ལུ་ཡོན་ཏན་དང་རིག་པ་གསརཔ་རིག་རྩལ་མ་འདྲཝ་དང་ལྟ་རྒྱ་མཐོང་རྒྱ་ཐོབ་ནི་ལུ་ཕན་ཐོགས་བྱུང་སྟེ་ཡོདཔ་ཨིན། ཨིན་རུང་ཕན་པ་དང་གཅིག་ཁར་གནོད་པ་ཅིག་ཡང་འོང་དོ་ཡོདཔ་ལས་ཡོངས་འབྲེལ་འདི་ཡང་ཚུལ་མཐུན་སྦེ་ལག་ལེན་མ་འཐབ་པ་ཅིན་ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་རྩུབ་སྤྱོད་བྱུང་ནིའི་ཉེན་ཁ་ཡང་སྦོམ་སྦེ་ར་ཡོདཔ་ག་ར་གིས་མཁྱེན་ཟེར་ཞུ་ནི། ཏེ་ང་བཅས་ག་ར་གིས་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་འདི་བྱུང་མ་བཅུག་པར་ཉེན་སྲུང་འབད་ཐབས་ལུ་དེ་ག་ཅི་བཟུམ་ཅིག་ལུ་སླབ་ཨིན་ན་ཧ་གོ་དགོཔ་ཁག་ཆེཝ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་གིས་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན་གི་སྐོར་ལས་བཤད་མི་ནང་། ད་ང་བཅས་ར་གི་ཨ་ལུ་རྩུབ་སྤྱོད་ཀྱི་རིགས་རྣམས་ནང་ལས་ཏེ་གཅིག་འདི་ང་བཅས་ཡོངས་འབྲེལ་གྱི་རྩུབ་སྤྱོད་ཅིག་ཨིན་ཟེར་ཞུ་ནི་ལགས། ད་ད་རེས་ང་བཅས་རྒྱལ་ཁབ་ཡར་རྒྱས་འགྱོ་བའི་གི་ནམ་དུས་ལུ་ཏེ་ང་བཅས་རའི་ཨ་ལུ་འདི་ཚུ་གིས་ཏེ་ཡོངས་འབྲེལ་གྱི་ལག་ལེན་འཐབ་ནི་ནང་ལུ་ཏེ་གནམ་མེད་ས་མེད་ཡར་འཕར་འགྱོ་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རའི་ཨ་ལུ་འདི་ཚུ་གིས་འདི་ནང་ལུ་གོ་སྐབས་གནམ་མེད་ས་མེད་གྱངས་ཁ་མ་ཆོདཔ་ཅིག་ཏེ་ཁོང་ལུ་ཐོབ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡོངས་འབྲེལ་ལག་ལེན་འཐབ་པའི་གི་སྐབས་ལུ་ཏེ་འདི་ཚུ་ཡང་ག་ར་ང་བཅས་ཀྱིས་ཚུལ་དང་མཐུནམ་སྦེ་འབད་ཚུགས་པ་ཅིན་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ད་འདི་མེན་པར་ང་བཅས་ར་གི་ཏེ་ཡོངས་འབྲེལ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་དཀའ་ངལ་ལས་མང་ཆེ་ཤོས་ཅིག་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་ང་བཅས་ཀྱིས་ག་ཅི་ལུ་གོ་དོ་ཟེར་ཞུ་བ་ཅིན་ལགས། ཏེ་ཨིང་སྐད་ནང་འབད་བ་ཅིན་སའི་བར་བུ་ལིང་། དེ་ལས་འདི་དང་འདྲཝ་གི་ཨ་ལུ་འདི་ཚུ་གི་བར་ན་གི་རྩུབ་སྤྱོད་ཡོངས་འབྲེལ་གྱི་ཐོག་ལས་ཀྱི་སྦེ་བྱུང་མི་འདི་ཚུ་ལུ་ཏེ་ང་བཅས་ཀྱིས་ཡོངས་འབྲེལ་གྱི་རྩུབ་སྤྱོད་ཟེར་ཏེ་ཨ་ནི་སྦེ་ཧ་གོཝ་མས་ཟེར་ཞུ་ནི། ད་འདི་ནང་ལུ་ཡང་ང་བཅས་ར་གི་ཏེ་ཨ་ལུ་འདི་ཚུ་ཏེ་ཡོངས་འབྲེལ་གྱི་ནང་ལུ་ལག་ལེན་འཐབ་ནི་གི་ས་གོ་འདི་ཚུ་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ཝི་ཅེཊ་ལོ་ཕེསི་བུཀ་ལོ་མེ་སེན་ཇར་ལོ་ཨིནས་ཊ་གརམ་ལོ་འདི་དང་མ་འདྲཝ་སྦེ་ཏེ་ང་བཅས་ཀྱིས་རྩེདམོ་རྩེ་ནི་གི་ས་གོ་འདི་ཚུ་ནང་ལུ་ཕར་ལུ་ཏེ་ཨ་ནི་བཟུམ་གྱི་ནང་ལུ་ཏེ་ང་བཅས་ར་ཨ་ལུ་འདི་ཚུ་ལུ་དཀའ་ངལ་འདི་ཚུ་མང་ཆེ་ཤོས་སྦེ་བྱུང་མི་གི་ཞིབ་འཚོལ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ག་ར་ང་བཅས་ཀྱི་ཨ་ལུ་གི་འདི་ལས་བརྟེན་པའི་གི་གནད་དོན་འདི་ཚུ་ཏེ་ཨ་ལུ་འདི་ཚུ་ལུ་སེམས་ཁམས་དང་གཟུགས་ཁམས་འདི་ཚུ་ལུ་གནོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ལུ་ང་བཅས་ཀྱིས་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་ཟེར་ཏེ་ཨ་ནི་སྦེ་ཧ་གོཝ་ཨིན་པས་ཟེར་ཞུ་ནི་ལགས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ནེ་རུ་ལ་དང་འཁྲིལཝ་ད་ཨ་ལུ་ཚུ་གིས་འགྲུལ་འཕྲིན་དང་ཡོངས་འབྲེལ་ལག་ལེན་འཐབ་མི་འདི་གིས་གནོད་པ་ལེ་ཤ་ཡོདཔ་ཨིན་མས། དེ་ཡང་ཨ་ལུ་ཚུ་གིས་ཡོངས་འབྲེལ་ལག་ལེན་འཐབ་མི་འདི་གིས་དཔེ་ཆ་ལྟ་བའི་སྐབས་འགྲེམས་སྟོན་ལྟ་མི་ཚུགས་ནི་དང་ཨ་ལུ་ཚུ་གིས་བཟང་ངན་གྱི་དབྱེ་བ་ཕྱེ་མ་ཤེས་ནི་འདི་གིས་ངན་པའི་དབང་ལུ་ཞུགས་ནིའི་ཉེན་ཁ། དེ་ལས་རེ་ཌི་ཨེ་ཤཱན་ལས་བརྟེན་ཏེ་ཀླདཔ་དང་མིག་ཏོ་རྣམ་ཅོ་ལུ་ཐོ་ཕོག་ནི་གི་ཉེན་ཁ་ཚུ་ཡོདཔ་སྦེ་བཤདཔ་ཨིན་མས། ད་རུང་དྲུང་འཚོ་གིས་འབད་བ་ཅིན་འགྲུལ་འཕྲིན་ལུ་ལང་ཤོར་ཐལ་མི་འདི་ཆང་དང་སྨྱོ་རྫས་ལུ་ཤུགས་ཐལ་མི་དང་ཅོག་ར་འཐདཔ་ལས་ཨ་ལུ་ཚུ་ལུ་འགྲུལ་འཕྲིན་གསང་ནི་ལང་ཤོར་ཐལ་བ་ཅིན་ཁོང་གི་བྱ་སྤྱོད་ཚུ་ག་དེ་སྦེ་ར་སྟོནམ་ཨིན་ན་དང་ཆུ་མ་འོངམ་ལས་གཡོལ་བ་ནད་མ་འོངམ་ལས་རིམ་གྲོ་ཟེར་དོ་བཟུམ་སྦེ་བྱ་སྤྱོད་འདི་ཚུ་སྟོན་པ་ཅིན་གསོ་བའི་ཞབས་ཏོག་ལེན་དགོ་པའི་སྐོར་ལས་བཀོད་མི་ནང་། བི་ཧེ་བི་ཡར་འདི་ཨ་ནེ་སྦེ་ཨིན་ལགས། ད་དཔེ་འབད་བ་ཅིན་ང་བཅས་ཨེ་ཌིག་ཤཱན་འདི་ད་ཌྲག་ལུ་ལང་ཤོར་ཐལ་མི་ཡོད་པ་ཅིན་ག་དེ་སྦེ་འོང་། ད་ཁོ་གི་ཨིན་ཊ་རེསཊ་འདི་ར་ཌྲག་གི་དྲོ་པ་ལས་ཕྱི་རུ་ཚུན་ཚོད་ར་ཁོ་ཌྲག་ཆད་དེ་འོང་པ། སྨྱོ་རྫས་མེདཔ་ད་གཉིད་ལོག་མི་བཏུབ་པས། སེམས་འཚབ་འཚུབ་འགྱོཝ་མས། བག་ཆགས་མི་བཏུབ་པས། དེ་ལས་གནམ་མེད་ས་མེད་ཙིགཔ་ཟ་ལྕི་མོ་ལང་ནི་འབདཝ་འདུག། ག་དེམ་ཅིག་སྦེ་མེད་པ་ཅིན་ཙིགཔ་ཟ་ནི་ལྕི་མོ་ལང་ནི་གནས་མ་ཚུགས་མི་ཨ་ནི་ག་ར་ཝིད་ཌོ་ཝལ། ཨ་ནི་ར་ཆད་དེ་མི་ཨ་ནི་ག་ར་བསྡོམས་ད་ཨེ་ཌིག་ཤཱན་སྦེ་ཡོད། དེ་ཅོག་ར་འཐདཔ་སྦེ་ཨིན་ཊར་ནེཊ་འབད་དེ་འབད་རུང་མོ་བཱའིལ་ཕོན་ཨེ་ཌིག་ཤཱན་འབད་དེ་འབད་རུང་ད་ཨ་ལོ་ད་མོ་བཱའིལ་མེད་པ་ཅིན་མ་པ་ལས་ར་མ་ཚར་བ་ཅིན་ཏེ་དེ་འདི་རྟགས་མཚན་ཅིག་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ང་བཅས་ཀྱིས་བཅོ་ཐབས་འབད་ར་འབད་དགོ། དེ་མེད་པ་ཅིན་ད་རུང་ཧེང་སྐལ་འགྱོ་བའི་སྒང་ལས་བཅོ་ཁ་རྐྱབ་པར་ལཱ་ཁག་ཡོད། ད་ལྟོ་ལས་ར་ཁོང་གིས་ཨ་ནི་འདི་ཨ་ལོ་འདི་མི་ཚར་ཡི་སྨ་རེ། ད་མོ་བཱའིལ་མེད་པ་ཅིན་ཁོ་སྡོད་ར་མི་ཚུགས་པས། ག་ཅི་གུ་ཅི་མ་འདྲཝ་ཅིག་འགྱོ་ནུག། ད་ཚར་ཅིག་ཐབས་ཤེས་གནས་སྐབས་ཅིག་སྟོན་དགོ་པས་ཟེར་ཁོང་ཁོ་ར་གིས་ཨ་ཙི་ཅིག་སེམས་ཁར་དྲན་མ་བཏགས་དགོ་ལགས། ང་གིས་འབད་བ་ཅིན་འདི་ཨ་ནི་བཟུམ་ན་མི་འདི་ཡོདཔ་འོང་། དེ་འབདཝ་ད་མི་འདི་ཚུ་གིས་མ་ཤེསཔ་འོང་། ང་བཅས་ཀྱི་འགན་ཁུར་འདི་ད་མི་འདི་ཚུ་ལུ་ཨ་ནི་འདི་སེལ་བ་འདི་ལེགས་ཤོམ་སྦེ་གོ་བ་སྤྲོད་དེ་ཁོང་ལུ་ཨ་ནི་སྦེ་ཨ་ནི་གི་ཡང་བཅོ་ཐབས་ཡོད་ཟེར། ད་ད་ལྟོ་ལས་ར་ང་བཅས་ཀྱིས་ཨ་ཙི་ཅིག་གནས་སྐབས་སྟོན་སྦེ་ང་བཅས་ར་གིས་འབད་བཞག་བྱ་བཞག་འདི་ང་བཅས་ར་གིས་གསོ་སྦེ་ཨ་ལོ་འདི་ཚུ་ལུ་ཡང་དཔེ་སྟོན་སྦེ་ཨ་ནི་འབད་ཞིནམ་ལས་དེ་ལས་ག་དེམ་ཅིག་སྦེ་ཁོ་ར་གི་ཁྱིམ་ནང་ཁོང་གིས་བདག་འཛིན་འབད་མ་ཚུགས་པ་ཅིན་ང་བཅས་ཀྱིས་བསླབ་སྟོན་རེ་འབད་སྦེ་ཆ་ཅིག་ཆ་རོགས་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། ཨིན་ཊར་ནེཊ་འབད་དེ་འབད་རུང་ད་མོ་བཱའིལ་ཕོན་ཨེ་ཌིག་ཤཱན་འབད་དེ་འབད་རུང་ད་ཁོང་གིས་མོ་བཱའིལ་འདི་མེད་པ་ཅིན་དེ་ལས་འབག་མི་ཚར་བ་ཏེ། ད་འདི་ཨིན་ཅི་མིན་ཅི་ཡོད་ར་ཡོད་གོ། དེ་མེད་པ་ཅིན་ཁོ་གནམ་མེད་ས་མེད་ཊེན་ཤཱན་ཕོག། ཙིགཔ་ཟ། དེ་ལས་ཨེང་གར་འབད་ཨ་ནི་བཟུམ་འབད་ནི་གི་གནས་ཁག་ཡོད། ད་ཨ་ནི་འདི་ཚུ་འབད་བཞག་བྱ་བཞག་འདི་ཨ་ནི་སྦེ་ཐོན། དེ་ལས་ང་བཅས་ཀྱིས་ག་དེམ་ཅིག་སྦེ་ཁོང་ལས་མོ་བཱའིལ་འདི་ལེན་སྦེ་ག་ཏེ་གུ་ཏེ་ང་བཅས་ཀྱིས་ཡིབ་བཞག་པ་ཅིན་དེ་ལས་ཁོང་འབག་མི་ཚར་བ་ཏེ། དེ་ལས་ཕར་རྒྱུག་ཚུར་རྒྱུག། དེ་ལས་རེསཊ་ལེསི་ཏེ་ད་ཨ་ནི་ར་ཆད་དོ། ཨ་ནི་བཟུམ་གྱི་འབད་བཞག་བྱ་བཞག་ང་བཅས་ཀྱིས་མཐོང་པ་ཅིན་དེ་འདི་རྟགས་མཚན་ཨིན། མ་གཞི་ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་རྩུབ་སྤྱོད་འདི་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་བྱུང་དོ་ཡོདཔ་ལས་དེ་ཚུ་ག་ར་ལུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་ང་བཅས་ར་རྒྱལ་ཁབ་ནང་ཡང་དུས་ཚོད་མ་ཕྱིསཔ་ལས་དེ་བཟུམ་གྱི་རྩུབ་སྤྱོད་འདི་རྩ་མེད་བཏང་ནིའི་དོན་ལུ་ག་ར་གིས་ཚ་གྱང་དང་འགན་ཁག་འབག་སྟེ་ལཱ་འབད་དོ་ཡོདཔ་ལས་འབྲེལ་ཡོད་ལས་སྡེ་ཚུ་གིས་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་ཀྱི་གནས་ཚད་འདི་ག་དེ་སྦེ་ཡོདཔ་ཨིན་ནའི་སྐོར་ལས་ ཞིབ་འཚོལ་འབད་ཡོད་པའི་སྐོར་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་ལས་རིམ་འགོ་དཔོན་ཀུན་ལེགས་རྡོ་རྗེ་གིས། ད་ང་བཅས་རྒྱལ་སྤྱི་གི་ཨ་ལུ་གི་ཡོངས་འབྲེལ་གྱི་ཏེ་ཉེན་སྲུང་གི་ཞིབ་འཚོལ་ཅིག་འབད་སྦེ་ཏེ་2019ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཡང་ང་བཅས་ཀྱིས་ཏེ་ཨ་ལུ་ལོ་12ལས་17ཡན་ཆད་ཀྱི་ཨ་ལུ་ཚུ་ལུ་ཏེ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་འདི་ནང་ལུ་གྲུབ་འབྲས་ག་དེ་ཐོན་ནུག་ཟེར་བ་ཅིན་ཨ་ལུ་བརྒྱ་ཆ་ལས་81དེ་ཅིག་ལྷག་པའི་ནང་ཅིག་གིས་ཏེ་ཨ་ལུ་འདི་ཚུ་གིས་བརྒྱུད་འཕྲིན་དང་ཏེ་ཡོངས་འབྲེལ་འདི་ཚུ་ནང་ལུ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། འདི་ནང་ལས་ལག་ལེན་འཐབ་ད་ལུ་ཡང་ཏེ་ཁོང་གིས་ཉིནམ་གཅིག་ནང་ལུ་གྷན་ཊ་1ལས་2ཚུན་ཚོད་དེ་ཅིག་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གིས་ད་རུང་ཅིག་ག་ཅི་མཇལ་ཡི་ཟེར་ཞུ་བ་ཅིན་ཏེ་ང་བཅས་ར་གི་བརྒྱ་ཆ་ལས་འབད་བ་ཅིན་57དེ་ཅིག་གིས་ཨ་ལུ་བུམོ་ཚུ་གིས་ཁོང་གིས་ག་ཅི་སླབ་ནུག་ཟེར་ཞུ་བ་ཅིན་ལགས། ཁོང་ཆ་ཁྱབ་ཀྱིས་ཏེ་མང་ཆེ་ཤོས་ཅིག་ར་མི་ངོ་མ་ཤེས་མི་འདི་ཚུ་དང་གཅིག་ཁར་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་འཁྱིད་ནི་འདུག་ཟེར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་གི་མི་ངོ་མ་ཤེས་མི་ཕྱདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་ཅི་བྱུང་སོ་ཡོད་ག་འདི་ཚུ་ཡང་ང་བཅས་ཀྱིས་དེ་ལས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཏེ་འདི་ནང་དེ་ཉིད་ལས་དོ་རུང་ང་བཅས་ར་གི་ཏེ་བརྒྱ་ཆ་ལས་འབད་བ་ཅིན་38དེ་ཅིག་འདུག་ལགས། ཏེ་ཨ་ལུ་བུ་ཚུ་འདི་ཚུ་ད་ཨ་ནི་བཟུམ་གྱི་ཏེ་ཡོངས་འབྲེལ་འདི་ཚུ་ལུ་ལག་ལེན་འཐབ་སྦེ་སྦེ་ཏེ་འཕྲུལ་ཆས་འདི་ཚུ་ཡང་ལག་ལེན་འཐབ་སྦེ་སྦེ་འབདཝ་ད་ལུ་ཏེ་འདི་ནང་ལུ་ཡང་ཁོང་གིས་ཏེ་གནམ་མེད་ས་མེད་ཅིག་ཁྱིམ་ནང་ལུ་ཕམ་སྤུན་ཆ་འདི་ཚུ་གིས་འབད་དེ་འབད་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་ཚད་འཛིན་འབད་ནི་འདི་ཚུ་ཏེ་གནམ་མེད་ས་མེད་མེད་ཟེར་བའི་གི་སྙན་ཞུ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་ཨ་ནི་བཟུམ་གྱི་ཏེ་ང་བཅས་ཀྱིས་ཚད་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་ག་ཅི་ལུ་འགྱུར་སོ་ཡོད་ག་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། ད་དོ་རུང་ང་བཅས་ཀྱིས་2016ལུ་ཞིབ་འཚོལ་ཅིག་འབད་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་ཨ་ནི་སྦེ་ཐོན་ནུག་ལགས། ང་བཅས་ར་གི་ཨ་ལུ་འདི་ཚུ་མངམ་ར་ཏེ་ཁོང་གི་ལུས་འབྲེལ་ལས་བརྟེན་པའི་གི་པར་དང་དེ་ལས་གློག་བརྙན་འདི་ཚུ་ཁོང་ཨ་ལུ་འདི་ཚུ་གིས་ལྟ་ནི་གི་གོ་སྐབས་ཐོབ་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་འདི་ང་བཅས་ཀྱིས་ཏེ་ཨ་ནི་བཟུམ་གྱི་ཏེ་ཐོབ་ནི་གོ་སྐབས་འདི་ཏེ་ས་གོ་ག་ཏེ་ལས་ཕར་ཨིན་མས་ཟེར་བ་ཅིན་ཏེ་གྲོང་གསེབ་ནང་ལས་ཕར་ཨིན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་གྲོང་གསེབ་ནང་ལས་ཕར་ཨིན་ཟེར་ཞུ་བ་ཅིན་ཕམ་འདི་ཚུ་ཡོན་ཏན་ཡོད་མི་ཨིན་ན་མེན་ན་ཡང་ང་བཅས་ཀྱི་འཕྲུལ་ཆས་ཀྱི་ཐད་ཁར་ལུ་ལྷོད་འབདཝ་ད་ལུ་འདི་ནང་ལུ་ཚད་འཛིན་འདི་ཚུ་བརྒྱུད་འཕྲིན་མོ་བཱའིལ་ནང་ལུ་བཞག་དགོ་པའི་རྣམ་པ་འདི་ཚུ་མ་མཁྱེན་མི་གི་ཏེ་ལོ་རྒྱུས་ཅིག་མེན་ག་ཟེར་མནོ་བའི་གི་ང་གི་སེམས་ཀྱི་དོགས་པ་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ཏེ་ག་དེ་དྲག་དྲག་ཨ་ལུ་གི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་ཞིནམ་ད་ལུ་ཏེ་དེང་སང་གི་ང་བཅས་ཀྱི་གནས་སྟངས་འདི་ནང་ལུ་ལྷོད་སྦེ་འབད་ནི་འདི་གིས་འབད་ཐབས་ཟེར་རུང་ཏེ་གོ་བ་བརྡ་སྤྲོད་སྤྲོད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ཡོངས་འབྲེལ་དང་འབྲེལ་བའི་ཕྱག་ལཱ་གནང་མི་འདི་བརྡ་དོན་དང་བརྒྱུད་འབྲེལ་ལྷན་ཁག་འབདཝ་ལས་ཁོང་གི་ཁ་ཐུག་ལས་ཡང་རྒན་གཞོན་བར་གསུམ་ག་ར་ཡོངས་འབྲེལ་འདི་ཉེན་སྲུང་ཡོདཔ་སྦེ་ལག་ལེན་འཐབ་བཅུག་ནིའི་དོན་ལས་ཐབས་ལམ་ལེ་ཤ་ར་སྟོན་དོ་ཡོད་པའི་སྐོར་ལས་བརྡ་དོན་འཕྲུལ་རིག་འགོ་དཔོན་བསོད་ནམས་རྡོ་རྗེ་གིས་བཤད་མི་ནང་། བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་ལགས། ཏེ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་འདི་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་ཅིག་སྦེ་གཞི་བཙུགས་གནང་སྟེ་ཡོད་ལགས། མ་གཞི་གི་ཨ་ནི་ཡོངས་འབྲེལ་གྱི་ཐོག་ལས་བྱ་ངན་ག་ཅི་ར་འབད་དེ་ར་འབད་རུང་སྙན་ཞུ་འདི་ང་བཅས་ལུ་ལྷོདཔ་འབད་དེ་འབད་ལགས། ཏེ་ད་ལྟོ་ཚུན་ཚོད་འདི་ཨ་ལུ་བཙུགསཔ་ཅིག་གི་སྙན་ཞུ་འདི་ཕུལ་དོ་ཅིག་ལྷོད་ལྷོདཔ་མེད་ལགས། ཏེ་སྙན་ཞུ་ལྷོད་ལྷོདཔ་མེད་ཟེར་ང་བཅས་ཁ་ཐུག་ལས་ཏེ་བདག་མེད་སྦེ་བཞག་པ་ཡང་མི་བཏུབ་པས་ལགས། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་གཙོ་བོ་ཤུགས་ཅིག་ག་ཅི་གུ་བཏོན་དོ་ཟེར་བ་ཅིན་གོ་བརྡ་སྤེལ་ནི་ནང་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ག་ཅི་ར་འབད་འབདཝ་ཡོད་ཟེར་ཞུ་བ་ཅིན་གོ་བ་བརྡ་སྤྲོད་ཀྱི་ང་བཅས་གློག་བརྙན་འདི་ཚུ་བཟོ་སྐྲུན་འབད་དེ་ཡོད་ལགས། ཏེ་གློག་བརྙན་འདི་ཚུ་མི་སྡེ་བརྡ་བརྒྱུད་དང་དེ་ལས་ང་བཅས་རྒྱང་མཐོང་ནང་ལས་ཕར་ཡང་སྟོན་ཏེ་གི་ཡོད་ལགས། དེ་ལས་ང་བཅས་ཀྱི་སློབ་གྲྭ་ནང་ལས་ཕར་ཨ་ལུ་གི་ལོ་ཚད་དང་མཐུན་པའི་གི་པར་སྲུང་འདི་ཚུ་དང་དེ་ལས་བརྡ་བྱང་འདི་ཚུ་ཡང་ང་བཅས་ཀྱིས་ཁྱབ་སྤེལ་འབད་དེ་གི་སྦེ་ཡོད་ལགས། དེ་ལས་ང་བཅས་ཀྱི་སྡེ་ཚན་འདི་རྒྱལ་ཡོངས་ཡོངས་འབྲེལ་གྱི་ཉེན་སྲུང་གི་ལྟེ་བ་ཅིག་འབདཝ་ད་ལུ་མང་ཤོས་ཀྱིས་ར་ང་བཅས་ལས་རེ་ཆེ་ཅིག་ག་ཅི་བསྐྱེདཔ་མས་ཟེར་བ་ཅིན་ཡོངས་འབྲེལ་གྱི་ཐོག་ལས་འཕྲུལ་ཆས་ཀྱི་ཐོག་ལས་སྦེ་ང་བཅས་ཀྱིས་འདི་ཚུ་ག་ར་བཀག་མི་ཚུགས་ག་ཟེར་བའི་དོགས་པ་ཅིག་སོང་ནུག་པ། ཏེ་ང་བཅས་འཕྲུལ་ཆས་ཀྱི་ཁ་ཐུག་ལས་འདི་རྩུབ་སྤྱོད་འདི་ཚུ་མང་ཤོས་ར་ག་ཏེ་ལུ་འབྱུངམ་མས་ཟེར་བ་ཅིན་ཡོངས་འབྲེལ་གྱི་རིམ་ལུགས་འདི་ཚུ་ནང་ལས་ཕར་འབྱུངམ་མས་པ་ལགས། ཏེ་རིམ་ལུགས་འདི་ཚུ་འདི་རོགས་མང་ཤོས་ར་ཕྱི་རྒྱལ་གྱི་ལས་སྡེ་སྦོམ་སྟོབས་ཤུགས་ཡོད་པའི་གི་ལས་སྡེ་འདི་ཚུ་གི་སྦྱིན་བདག་ཁོང་འབདཝ་ལས་ང་བཅས་ཁ་ཐུག་ལས་འདི་ཚུ་བཀག་ནི་གི་ནུས་པ་ཅིག་མིན་འདུག་ཟེར་ཞུ་གེ་ལགས། ད་འཕྲུལ་རིག་གི་ཉེན་སྲུང་གི་ཁ་ཐུག་ལས་ཅིག་ག་ཅི་ཧ་གོ་དགོ་པས་ཟེར་བ་ཅིན་ཅིག་ཧོངས་ལས་ག་དེ་ཅིག་དམ་དམ་འབད་དེ་ར་འབད་རུང་ གཅིག་ཧོངས་ལས་ཁྱབ་འགྱོ་ཡི་ཟེར་བའི་གི་ང་བཅས་ཀྱིས་ཧ་གོ་དགོཔ་འདི་གལ་ཆེ་ཟེར་ཞུ་གེ་ལགས། ཅིག་ཅིག་སྦེ་ཞུ་བ་ཅིན་ང་བཅས་ཀྱི་མར་ཁྱིམ་མཚེས་རྒྱལ་ཁབ་ཚུ་ནང་ལུ་ཕར་ཚུལ་མིན་གྱི་གློག་བརྙན་སྟོན་པའི་གི་ཡོངས་འབྲེལ་འཆར་སྒོ་འདི་ཚུ་ཁོང་གིས་བཀག་སྟེ་ཡོད་ལགས། ཨིན་དེ་ར་བཀག་སྟེ་ར་ཡོད་རུང་མི་སེར་འདི་ཚུ་ད་འདི་གཅིག་བ་གཅིག་ཁྱབ་གཅིག་བ་གཅིག་དྲག་སྦེ་ཐོན་ནི་འདི་གིས་ཁོང་གིས་ཨིང་སྐད་ནང་འབད་བ་ཅིན་བི་པི་ཨེན་ཟེར་སླབ་མས་པ་ལགས། བི་པི་ཨེན་གྱི་ལག་ལེན་གྱི་ཐོག་ལས་ཁོང་གིས་ཚུལ་མིན་གྱི་གློག་བརྙན་གྱི་ཡོངས་འབྲེལ་འཆར་སྒོ་ཚུ་ཨ་ནི་སྦེ་ལག་ལེན་འཐབ་མས་ཟེར་ཞུ་གེ་ལགས། ད་ང་བཅས་ཀྱི་མ་འོངས་པའི་གི་འཆར་གཞི་གི་སྐོར་ལས་ཞུ་བ་ཅིན་ལགས། འཛམ་གླིང་སྤྱི་ཚོགས་ཀྱི་ལས་སྡེ་རུ་ITU ཟེར་འདུག་པ་ལགས། ཏེ་ITU གིས་ Child Online Protection ཟེར་ཁོང་ར་གི་ཡོངས་འབྲེལ་ཨ་ལུ་ཉེན་སྲུང་གི་ལམ་སྟོན་ཅིག་ཁོང་གིས་གཞི་བཙུགས་ཏེ་འདུག་པ་ལགས། ཏེ་ང་བཅས་ཀྱིས་ཨ་ནཱ་ལས་མཇལ་བལྟཝ་ད་ལུ་ཁོང་གི་ལམ་སྟོན་འདི་ནང་ལུ་ལེའུ་ཡོདཔ་ཅིག་70ལྷགཔ་ཅིག་འདུག་ལགས། ཏེ་འདི་ཚུ་ག་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དགོཔ་འདུག་ག་ཟེར་བ་ཅིན་ནང་ལུ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་འཆར་གཞི་ནང་ལུ་ག་དེ་སྦེ་ཟེར་བ་ཅིན་དུས་ཅི་གི་ལོ་མཇུག་བསྡུ་ཁམས་ཅིག་ཁར་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་དེ་ལས་ITU གི་མི་ངོམ་འདི་ཚུ་དང་གཅིག་ཁར་ང་བཅས་གྲོས་བསྟུན་འབད་ཞིན་ན་ང་བཅས་འབྲུག་རྒྱལ་ཁབ་ནང་ལུ་དགོཔ་ག་ཅི་འདུག་ག་ཕན་ག་ཅི་གི་ཐོགས་ནི་མས་ག་ཟེར་ཁོང་གི་ལམ་སྟོན་འདི་ནང་ལས་འཐུ་དེ་ལས་ང་བཅས་ཀྱི་ལམ་སྟོན་འདི་ང་བཅས་ཀྱི་ནང་ལུ་ལག་ལེན་འཐབ་ནི་གི་འཆར་གཞི་ཡོད་ལགས། ཏེ་ལམ་སྟོན་འདི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ང་བཅས་ལམ་སྟོན་འདི་དབྱེ་བ་གསུམ་སྦེ་ཡོད་ལགས། ལམ་སྟོན་གཅིག་ང་བཅས་སྲིད་བྱུས་བརྩམ་མི་འདི་ཚུ་ལུ། ལམ་སྟོན་གཉིས་འདི་ང་བཅས་ཕམ་འདི་ཚུ་ལུ། ཏེ་ལམ་སྟོན་གསུམ་པ་འདི་ང་བཅས་ཨ་ལུ་འདི་ཚུ་ལུ་ཨ་ནི་སྦེ་ཡོད་ལགས། ད་རེས་ནངས་པ་ཨ་ལུ་ཚུ་གིས་དཔེ་ཆ་ལྟ་བའི་སྐབས་ཡོངས་འབྲེལ་ལག་ལེན་འཐབ་དགོཔ་ཐོན་དོ་ཡོདཔ་ལས་ཨ་ལུ་ཚུ་གིས་དཔེ་ཆ་ལྟ་བའི་ཞོར་ཁར་གཞན་མི་གནོད་པ་ཡོད་པའི་འཆར་སྒོ་ཚུ་ལྟ། དེ་ལས་རྩུབ་སྤྱོད་བྱུང་ནི་གི་ཉེན་ཁ་ཡང་སྦོམ་སྦེ་ར་འདུག་ཟེར་ཞུ་ནི། ཨིན་རུང་སློབ་ཕྲུག་ཚུ་ལུ་ལམ་བཟང་མི་འདི་སློབ་དཔོན་ཚུ་འབདཝ་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འོག་གི་ན་གཞོན་དང་རྩེད་རིགས་ལས་ཁུངས་ནང་ལས་བསླབ་སྟོན་པ་ཟླ་བ་གྲགས་པ་གིས་འབད་བ་ཅིན་སློབ་གྲྭ་ཁག་ལས་ཕར་ཡང་ཨ་ལུ་ཚུ་ལུ་ཡོངས་འབྲེལ་ལས་བརྟེན་པའི་རྩུབ་སྤྱོད་དང་དེ་གི་ཉེན་ཁའི་སྐོར་ལས་གོ་བརྡ་སྤེལ་དོ་ཟེར་ཨིན་མས། མ་པ་ད་དཔེ་ཆ་ལྟ་བའི་གནས་སྐབས་ནང་ལུ་ད་ཡོངས་འབྲེལ་གྱི་ཞབས་ཏོག་ལག་ལེན་འཐབ་པའི་སྒང་ལས་ཏེ་དེ་ནང་ལུ་ད་ཡོངས་འབྲེལ་ལས་བརྟེན་པའི་གི་ད་རྩུབ་སྤྱོད་འདི་ཏེ་འོང་སྲིད། ད་ག་ཅི་སྨོ་ཟེར་བ་ཅིན་ད་ལཱ་མང་སུ་ཅིག་ཡོངས་འབྲེལ་གྱི་ཐོག་ལས་འབད་དགོ་ནི་དེ་གིས་ད་དཔེ་ཆ་ལྟ་ནི་གི་ཐད་ལས་འབད་རུང་རྩེདམོ་རྩེ་ནི་གི་ཐད་ལས་འབད་རུང་ག་ཅི་འབད་རུང་ད་མང་ཆེ་ཤོས་ཅིག་ད་ཞབས་ཏོག་འདི་སྤྱོད་ས་འདི་ཕར་ཡོངས་འབྲེལ་གྱི་ཐོག་ཁ་ལས་སྦེ་འབད་ནི་དེ་གིས་ད་རྩུབ་སྤྱོད་འདི་དེ་ནང་ལས་འོང་མ་པ་ལས་སྲིད་ཟེར་ཞུ་ནི་ལགས། ད་དེ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ཀྱིས་ད་དེ་བཟུམ་གྱི་ཡོངས་འབྲེལ་ལས་བརྟེན་མི་གི་རྩུབ་སྤྱོད་བྱུང་འབད་བ་ད་ཡང་ཅིན་ད་ཡོངས་འབྲེལ་གྱི་ཞབས་ཏོག་འདི་ར་མི་དགོ་པས་ཟེར་མི་གི་མནོ་བསམ་ཅིག་བཏང་འགྱོཝ་མས་ལགས། ཏེ་ཨིན་རུང་ད་ད་ལྟོ་རྒྱལ་ཁབ་རྣམས་ལ་ད་ཡར་རྒྱས་འགྱོ་བའི་གི་དུས་སྐབས་ནང་ལུ་ད་རུང་ལཱ་ག་ར་དེ་ཁར་མི་གསུམ་དང་བཞི་དེ་ཅིག་ལཱ་འབད། དེ་ཁར་ཡང་ཏེ་བདུན་ཕྲག་འགོར་མི་ལཱ་འདི་ད་ལྟོ་དུས་ཚོད་ཐུང་ཀུ་ཅིག་གི་ནང་ལུ་ཚར་མི་འདི་ག་ར་ཡོངས་འབྲེལ་ལས་བརྟེན་ཏེ་ཨིན་པས། ད་ཨ་ནི་འབདཝ་ད་ཡོངས་འབྲེལ་གྱི་ཞབས་ཏོག་ཚུ་ཡང་ང་བཅས་ཀྱིས་ད་སྤྱོད་ནི་འདི་སྤྱོད་དགོཔ་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཡོངས་འབྲེལ་འདི་ད་མེད་ཐབས་མེདཔ་ཅིག་ཨིན་པས། དེ་དང་གཅིག་ཁར་ལུ་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་དང་གཅིག་ཁར་ལུ་ད་ང་བཅས་ཀྱིས་ཨ་ལུ་ཚུ་ཡོངས་འབྲེལ་གྱི་རྩུབ་སྤྱོད་ལས་སྔོན་འགོག་འབད་ཞིནམ་ལས་ཡོངས་འབྲེལ་གྱི་རྩུབ་སྤྱོད་ལས་ཉེན་སྲུང་འབད་དེ་ཨ་ལུ་འདི་ང་བཅས་ཀྱིས་ད་ཉེན་སྲུང་ལྡན་པའི་བཞག་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ད་བཞག་ནི་གི་དོན་ལས་ང་བཅས་ཀྱིས་ད་རང་རང་སོ་སོའི་ཕམ་ད་ཨ་ལུ་གི་ཕམ་ག་ར་གིས་ད་རང་རང་སོ་སོའི་ཨ་ལུ་འདི་ཡོངས་འབྲེལ་གྱི་འཆར་སྒོ་འབད་བ་ཅིན་ག་ཅི་ར་ལྟ་དོ་ག་ད་ཨ་ནི་འབད་འབདཝ་ད་ཨ་ནི་ཚུ་ཁག་ཆེ་ཟེར་ཞུ་ནི་ལགས། ད་དེ་ལས་ཨ་ལུ་གིས་ད་ཡོངས་འབྲེལ་གྱི་ཐོག་ལས་འབྲེལ་བ་འཐབ་ས་གི་ཆ་རོགས་འདི་ཚུ་ག་དང་ག་འདུག་ག། ད་མི་ངོ་མ་ཤེསཔ་དང་གཅིག་ཁར་ག་ཅི་ར་འབྲེལ་བ་འཐབ་པ་ཅིན་སྟབས་མ་བདེཝ་ག་དེ་སྦེ་ཐོན་འོང་ག་ཨ་ནི་ཚུ་ད་གོ་བརྡ་སྤེལ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་སྦེ་ད་ལྟོ་ང་བཅས་ཀྱིས་ད་ཤེས་རིག་ལྷན་ཁག་གི་ཁ་ཐུག་ལས་འདི་ད་མ་པ་ཡོངས་འབྲེལ་ལས་བརྟེན་པའི་གི་ད་ང་བཅས་ཀྱི་ཉེན་སྲུང་དང་ལྡན་པའི་གི་ད་ཐབས་ལམ་འདི་ཚུ་ག་ར་ཨ་ནི་སྦེ་བསྟེན་དགོ་ཨ་ནི་སྦེ་འབད་དགོ་ཟེར་མི་ད་ལམ་ལུགས་སྦེ་ཚུད་དེ་ཡོད། ད་ནཱ་སློབ་གྲྭ་ནང་ལས་ཨ་ལུ་འདི་ཚུ་ལུ་ད་ཆོས་ཚན་གྱི་ཐོག་ལས་འབད་འབད་རུང་འདྲ། ཐུན་ཚོད་རེ་རེ་ནང་ལུ་ད་སློབ་དཔོན་རེ་རེ་གིས་ད་ཡོདཔ་ཅིག་ཏེ་འདི་ད་མཚན་མོ་ཟླཝ་མཇུག་མཇུག་ད་སླབ་སླབ་ས་ར་ཡོད་ཟེར་ཞུ་ནི། ཏེ་ཨ་ལུ་ཚུ་གིས་ཡོངས་འབྲེལ་འདི་ཁག་ཆེ་བའི་ཤེས་ཡོན་གྱི་དོན་ལུ་ལྷགཔ་སྦེ་རྩེདམོ་རྩེ་ནི་དང་ཆ་རོགས་ཚུ་དང་གཅིག་ཁར་འབྲེལ་བ་འཐབ་ནི་ནང་ལག་ལེན་འཐབ་ཨིན་མས། དེ་ཡང་ཨ་ལུ་ཚུ་གིས་སློབ་གྲྭ་ནང་ལས་ཁྱིམ་ནང་ལྷོདཔ་ཅིག་ར་འགྲུལ་འཕྲིན་ཚུ་ལག་ལེན་འཐབ་ས་མཐོང་ཚུགས་པའི་ཁར་ངལ་གསོའི་སྐབས་འབདན་དུས་ཚོད་མང་ཤོས་ཅིག་ར་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་ས་མཐོང་ཚུགས་པས། ཏེ་ཁོང་ཨ་ལུ་ཚུ་ལུ་འགྲུལ་འཕྲིན་ལག་ལེན་འཐབ་སྟེ་ཡོངས་འབྲེལ་ཚུ་ནང་ལས་ཕར་ག་ཅི་ར་བལྟ་དོ་ག་ཟེར་བའི་དྲི་བ་དྲི་བའི་སྐབས་ཨ་ལུ་ཚུ་གིས་བསམ་འཆར་མ་འདྲཝ་སྦེ་བཤད་ནི་འདུག། ངེའི་མིང་མཚོ་སྐྱིད་མཚོ་མོ་མཚོ་རྒྱལ། ལོ་འདི་འབད་བ་ཅིན་12ཟེར་ཞུ་ནི་ལགས། འགྲུལ་འཕྲིན་ནུབ་ཕྱོགས་དང་གཅིག་ཁར་ཞབས་ཁྲ་འཐེན་སྦེ་སྡོད་ནི་ལགས། གེམ་འདི་ཚུ་ཐེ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 ་རྩེ་ནི་ལགས། མའིན་ཀྲཱཕ་རྩེ་ནི་ལགས། ངེའི་མིང་བསྟན་འཛིན་བཟང་མོ་ཨིན། ང་ཅོག་ལྟ་ས་འབད་ལྕང་ཟམ་ཏོག་འབྲིང་རིམ་སློབ་གྲྭ་བར་མ་ནང་ཨིན། དེ་ལས་ཁྲིད་སྐབས་གེམ་རྩེད་དེ་ལས་མུ་བི་འདི་ཚུ་བལྟ་འོང་ལགས། གེམ་འདི་ML དང་པབ་ཇི་རྐྱངམ་ཅིག་ཨིན་ལགས། ངེའི་མིང་ཡེ་ཤེས་སྒྲོལ་དཀར་ཨིན་ལགས། ང་ལོ་13ཨིན་ལགས། བརྒྱུད་འཕྲིན་འདི་གེམ་འདི་ཚུ་རྩེད་སྦེ་ལག་ལེན་འཐབ་འོང་ལགས། དེ་ལས་ཨ་ཙི་རེ་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ་འོང་ལགས། ཨ་ཞིམ་ཅིག་ཁར་ཨ་ནི་ཁྲིད་སྐབས་གོ་ལ་འདི་ཚུ་མ་རུང་མ་རུང་གེམ་འདི་ཊིཀ་ཊོཀ་འདི་བཟོ་ནི་ཨིན་ལགས། ངེའི་མིང་བསྟན་འཛིན་ཆོས་སྐྱིད་ཨིན་ལགས། ང་ཨ་རྟག་མོ་བཱའིལ་ནང་ལུ་ཅེམ་ལ་ས་བཏང་ནི་ཨིན་ལགས། དེ་ལས་མོ་ཊིཀ་ཊོཀ་བལྟ་ནི། དེ་ལས་ཨ་རྟག་མོ་བཱའིལ་ཐུག་ན་ཐེ་ཐེ་ཨ་པ་ཨའི་ཁོལ་རྐྱབ་ནི་ཨིན་ལགས། རྒྱབ་ཐག་མ་འདྲཝ་མ་འདྲཝ་བལྟ་ནི་ཨིན། དེ་ལས་ཅེམ་མ་འདྲཝ་མ་འདྲཝ་བལྟཝ་སྦེ་ཟ་ཡི། ངེའི་མིང་སོ་ལོ་མོན་ཏེ་ཨིན་ལགས། ང་སློབ་རིམ་བཞི་པ་ནང་བཏང་ཨིན་ལགས། ང་གིས་བརྒྱུད་འཕྲིན་ནང་གེམ་རེ་རྩེདཔ་ཨིན། དེ་ལས་ཨོམ་ཉོ་ད་ང་ར་ཡུ་ཊུབ་ནང་ལས་ཕར་ཨ་ནི་གེམ་རེ་བལྟ་སྡོདཔ་ཨིན། ངེའི་མིང་བདེ་སྐྱིད་ལེགས་དབྱངས་སྒྲོན་ཨིན་ལགས། ང་ལོ་འབད་བ་ཅིན་12ཨིན་ལགས། ཐེ་ཐེ་ཡུ་ཊུབ་རེ་བལྟ། ཐེ་ཐེ་ཕེསི་བུཀ་ནང་ལས་ཕར་བལྟ། ཐེ་ཐེ་མེ་སེན་ཇར་འདི་ཚུ་ནང་ཅེཊ་འབད། དེ་ལས་ཐེ་ཐེ་གེམ་རྩེད་སྦེ་སྡོད་དོ་ལགས། ང་ར་གི་མིང་འདི་འབད་བ་ཅིན་སྐལ་བཟང་འཆི་མེད། ང་ར་བརྒྱུད་འཕྲིན་འདི་ག་དེ་སྦེ་ར་ལག་ལེན་འཐབ་ནི་ཡོད་ཟེར་བ་ཅིན་ཆ་རོགས་འདི་ཚུ་གིས་ཕར་ལས་མེ་སེཇ་བསྐྱལ། དེ་ལས་མི་སྡེ་བརྡ་བརྒྱུད་ནང་ལས་ཕར་ང་ར་དགའ་མི་པར་འདི་ཚུ་བལྟ། དེ་ལས་གློག་བརྙན་འདི་ཚུ་བལྟ་འབདཝ་ད་ལུ་བརྒྱུད་འཕྲིན་འདི་ལག་ལེན་འཐབ་དོ། སློབ་གྲྭ་ནང་འགྱོཝ་ད་འདི་བརྒྱུད་འཕྲིན་འདི་སྤྲོ་ནི་ར་མེད་ལགས། ངེ་གི་མིང་འདི་འབད་བ་ཅིན་ནོར་བུ་བཟང་མོ་ཨིན། ཏེ་ང་གི་ལོ་འདི་འབད་བ་ཅིན་13ལང་ཅི་ལགས། ཏེ་ང་གིས་འབད་བ་ཅིན་བརྒྱུད་འཕྲིན་ནམ་ར་ལག་ལེན་འཐབ་སྨོ་ཟེར་བ་ཅིན་ཁ་སླབ་འདི་ནང་ཨ་ཙི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཁྲིད་སྐབས་འདི་མི་སྡེ་བརྡ་བརྒྱུད་ནང་ལུ་ཆ་རོགས་ཚུ་དང་ནམ་ཅིག་ཅེཊ་འབད་པར་འདི་ཚུ་བལྟ། དེ་ལས་རོགས་ཀྱི་གནས་ཚུལ་འདི་ཚུ་ཨ་ཙི་བལྟ་སྦེ་ཧིང་ཏེ་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ངེའི་མིང་འདི་འབད་བ་ཅིན་བསོད་ནམས་ངག་སྒྲོན། ལོ་འདི་འབད་བ་ཅིན་13། ཏེ་ང་གིས་བརྒྱུད་འཕྲིན་ནང་ག་ཅི་ར་བལྟ་ནི་ཡོད་ཟེར་བ་ཅིན་དཔེ་ཆ་མ་ཤེསཔ་ད་ལུ་གུ་གཱལ་ནང་ལས་ཕར་འཚོལ་ནི་ཡོད་ལགས། དེ་ལས་མི་སྡེ་བརྡ་བརྒྱུད་ནང་ལས་ཕར་ཨ་ཙི་བལྟ་སྡོདཔ་ཨིན་ལགས། ཆ་རོགས་ཚུ་དང་ཨ་ཙི་བློ་སླབ་སྡོདཔ་ཨིན་ལགས། ངེ་གི་མིང་ཀུན་བཟང་ཚེ་རྒྱལ་ཨིན། ང་ཕོན་ནང་བི་ཌི་ཡོ་གེམ་རྩེད་འོང་། ཡུ་ཊུབ་བལྟ་འོང་། ཡེ་ཤེས་ལུ་ཀོལ་རྐྱབ་འོང་། ས་བང་གི་མི་མེད་ན་བི་ཌི་ཡོ་ཀོལ་རྐྱབ་འོང་། ཏེ་དེ་སྦེ་ཨ་ལུ་ཚུ་གིས་བསམ་འཆར་བཀོད་མི་དང་འཁྲིལ་བ་ཅིན་འགྲུལ་འཕྲིན་འདི་ལྷབ་སྦྱང་གི་དོན་ལུ་ལག་ལེན་འཐབ་ནི་འདི་དཀོན་སུ་ཅིག་ར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་གཞན་ཨ་ལུ་གི་ཡོངས་འབྲེལ་དང་འགྲུལ་འཕྲིན་ལག་ལེན་འཐབ་མིའི་སྐོར་ལས་ཞིབ་འཚོལ་འབད་ཡོད་མི་ཚུ་དང་འཁྲིལ་བ་ཅིན་ཨ་ལུ་ལོ་ཕྱེད་དང་གཉིས་འོག་འཇུག་འབད་མི་ཚུ་ལུ་འགྲུལ་འཕྲིན་འདི་མ་པ་ལས་སྤྲོད་ནི་མི་འོང་ཟེར་ཨིནམ་ད་ཨ་མེ་རི་ཀ་གི་ཨ་ལུའི་སྨན་བཅོས་རིག་པའི་ཚོགས་སྡེ་གིས་འབད་བ་ཅིན་ཨ་ལུ་ལོ་2ལས་5འི་བར་ན་འབད་མི་ཚུ་གིས་ཉིནམ་གཅིག་ལུ་འགྲུལ་འཕྲིན་འདི་དུས་ཡུན་ཆུ་ཚོད་1ལས་ལྷག་སྟེ་ལག་ལེན་འཐབ་བཅུག་ནི་མི་འོང་ཟེར་ཨིན་མས། ཏེ་སྤྱིར་བཏང་ཨ་ལུ་ག་ར་དང་ཐ་ན་ཨ་ལུ་ཁ་སླབ་ཤེསཔ་མ་ཤེསཔ་ཚུ་གིས་ཡང་ཉིན་ནུབ་མེད་པར་འགྲུལ་འཕྲིན་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་གིས་ཨ་ལུ་ཆ་ཁྱབ་མེདཔ་མི་ཐལ་ག་མནོ་བའི་ཚ་གྱང་འདི་ཕམ་ག་ར་གིས་ལང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ག་ཏེ་འབད་རུང་ཕམ་ཆ་ཁྱབ་ཨ་ལུ་ཚུ་གིས་མི་སྡེ་བརྡ་བརྒྱུད་ཚུ་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་དོ་ག་ཟེར་བའི་ཚ་གྱང་ཚུ་ཡོད་པའི་ཁར་ཨ་ལུ་ཁོང་རའི་དབང་པོ་ལུ་སྐྱོན་མི་ཞུགས་ག་མནོ་བའི་ཚ་གྱང་། འགྲུལ་འཕྲིན་གྱི་ཐོག་ལས་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་ག་ཧེ་གུ་ཧེ་སྦེ་རང་གི་སྒེར་གྱི་ལོ་རྒྱུས་དང་པར་ཚུ་གཞན་མི་ལུ་སྤེལ་མི་ད་ག་མནོ་བའི་གི་མནོ་བསམ། དེ་ལས་བལྟ་མ་བཏུབ་པའི་པར་དང་གློག་བརྙན་ཚུ་བལྟ་སྟེ་དེ་དང་འབྲེལ་བའི་རྩུབ་སྤྱོད་རེ་མི་འབྱུང་ག་ཟེར་བའི་ཚ་གྱང་ཡོདཔ་ཨིན་མས། ཕོན་འདི་ཁོང་གིས་སྤྲོད་པ་ཅིན་འདི་དྲོ་པ་ལས་ཕྱི་རུ་ཚུན་ཚོད་ར་མ་པ་ལས་བཞག་ནི་ར་མེད་པར་བལྟཝ་མས། ཏེ་བཞག་སོང་ད་འདི་ཁྲིག་ཁྲི་ཨ་ཙི་རེ་སླབ་ད་ཉན་བཏུབ་པས། ཁྲིག་ཁྲི་འདི་ཉན་མི་བཏུབ་པས། ད་བལྟ་མི་མེད་པས། ཏེ་ཨ་ནི་ཕོན་འདི་ད་གཅིག་ཁར་ར་སྡོད། ཕོན་ནང་ལུ་འདི་པབ་ཇི་རྩེདཔ་མས། དེ་ལས་ཨ་ནི་སོ་སོ་གེམ་ལེ་ཤ་འདུག། ཨ་ནི་ར་རྩེདཔ་མས། ཕོན་བལྟ་སྟེ་ར་སྡོདཔ་ད་འདི་དང་པ་ཅིག་ལུ་མིག་ཏོ་མེདཔ་འགྱོཝ་མས། དེ་ལས་གཉིས་པ་ཅིག་ལུ་ཁོང་ལུ་ག་ཅི་སླབ་རུང་ཁོང་རྣམ་ཅོ་ར་མི་གོ་ཡ། ང་བཅས་ཀྱིས་ལྟོ་ཟ་གེ་སླབ་རུང་མི་གོ་ཡ། དཔེ་ཆ་ལྟ་སླབ་རུང་ཉན་མི་བཏུབ་པས། ག་ཅི་སླབ་རུང་མི་ཉན་པར་ཨ་ནི་ཕོན་འདི་ར་བལྟ་སྡོད་པས། ཏེ་ལེགས་ཤོམ་མིན་འདུག་ལགས། ཤུལ་ལས་མེདཔ་འགྱོ་ནི་མས། ཏེ་ཁོང་གི་མིག་ཏོ་མི་མཐོང་པས། མགུ་ཏོ་ནཝ་མས་ཟེར་སླབ་མས། དེ་ལས་ཕྱི་རུ་བཞག་མི་ཉན་པར་ཨ་ནི་སྦེ་ར་སྡོད་པའི་སྒོ་ལས་ཏེ་མེདཔ་འགྱོ་ནི་མས། ཏེ་ང་བཅས་ཕམ་ཅིག་འབདཝ་ད་ཏེ་གནམ་མེད་ས་མེད་ཚ་གྱང་ལང་སྦེ་སྦེ་སྡོད་དགོ་པས། ད་མ་པ་ད་ལྟོ་ཨ་ལུ་ཆུང་ཀུ་འབད་ནི་འདི་གིས་ད་ཁོང་གིས་གནང་ཟེརཝ་ད་བྱིན་དགོ་པས་སྨོ་ཤིག་ལགས། ད་བྱིན་པའི་སྒང་ལས་ཏེ་ལེནམ་ད་ངུ་དཔ་མས། རང་དྲག་དྲག་འདི་ར་སོ་སོ་བ་ཅིན་ཏེ་ཁོང་གིས་ད་ཉིན་མ་ནུབ་མོ་མེད་པར་ར་གཉིད་མ་ལོག་ཚུན་ཚོད་ར་བལྟ་སྡོདཔ་མས་ཟེར་དེ་སྦེ་ཞུ་ནི། སྦོམ་འགྱོ་ད་འགྱོ་འགྱོ་འགྱོ་སོང་མ་ཤེས། ད་ལྟོ་འདི་ཁོང་གི་གནས་སྟངས་ལུ་བལྟ་བ་ཅིན་ཏེ་ད་མ་པ་ང་བཅས་མཐོང་ཡང་མཐོང་པས་སྨོ་ལགས། ལ་ལུ་ལགཔ་ཁར་འགྲུལ་འཕྲིན་མེད་པ་ཅིན་ཨ་ལུ་འདི་སེམས་མེད་བརྟན་ཏོག་ཏོ་མེདཔ་སོང་པས། ཏེ་སླབ་སླབ་རུང་ཉན་མ་བཏུབ། ཏེ་སེམས་ར་ལང་ཤོར་འགྲུལ་འཕྲིན་འདི་གུ་འགྱོ་སྡོད་པས། འདི་བཟུམ་མེདཔ་ཐལ་མི་ལེ་ཤ་འདུག། ད་ང་བཅས་ཀྱིས་འདི་མ་པ་ད་ལྟོ་ཆུང་མས་མནོ་ནི་མ་བཏུབ་པས་ཟེར་མནོ་བྱིན་ད་མ་གཏོགས་ཅིག་པོ་ད་ཡར་སྦོམ་ཅིག་སྦོམ་ཅིག་འདི་ད་དུམ་གྲ་རེ་འདྲིས་ཚུགས་དགོཔ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ང་ར་ལུ་ཨ་ལུ་བཞི་ཡོད་ལགས། ད་ཨ་ལུ་ལུ་ཕོན་འདི་ངེའི་ཁ་ཐུག་ལས་འདི་ཁོང་ དཔེར་ན་དཔེ་ཆ་ལྷབ་དགོ་མི་རིགས་དེ་ལས་ད་ཕར་དང་ཚུར་འགྱོཝ་ད་ལུ་ཏེ་ཨ་ཙི་ཙི་ཁོང་ལུ་སྤྲོདཔ་བཞག་པས་ལགས། དེ་ག་ཅི་སྦེ་བྱིནམ་སྨོ་ཟེར་བ་ཅིན་ཕར་དང་ཚུར་འགྱོཝ་ད་ཨ་ལུ་ཚུ་ཨ་ཙི་ཁྱིམ་ནང་སྡོད་པ་ཅིན་ཉེན་སྲུང་ཨ་ཙི་ལེགས་ཤོམ་སྦེ་སྡོད་ཚུགས་པས་ལགས། ཨ་ནི་འབད་ནི་གིས་བྱིན་མས་ལགས། ཨ་ལུ་ལུ་ཕོན་བྱིནམ་ད་འདི་ལཱ་འདི་ཆུང་ཀུ་འདི་ཚུ་འབད་བ་ཅིན་ཁྱིམ་ནང་ལུ་ཨ་ཙི་ཙི་སྡོད་བཏུབ་པས་ཟེར་མང་ཤོས་ར་ཨ་ནི་སྦེ་བྱིན་དོ་ནི་མས། ལྟཝ་ད་འདི་ལཱ་འདི་འཇམ་ནི་འཇམ་ནི་བཟུམ་ཅིག་འདུག། སྟབས་མ་དགོ་པར་ཁྱིམ་ནང་སྡོད་ནི་འདུག་པ་ཏེ་སྨོ་ཤིག་ལགས། ཏེ་ད་ཨ་ལུ་གིས་ཕོན་ལག་ལེན་འཐབ་ད་འདི་ཚ་གྱང་ལེ་ཤ་ར་ཡོད་ལགས། ད་ག་ཅི་སྦེ་ཟེར་བ་ཅིན་ད་ཨ་ལུ་ཁོང་ར་ལུ་ཕོན་སྤྲོད་བཞག་སྦེ་འབད་ནི་ལས་ཨ་ལུ་གིས་ད་ང་བཅས་ད་རེས་ནངས་པ་སློབ་གྲྭ་ནང་ལྟ་རུང་ཁྱིམ་ནང་ལྟ་རུང་རང་གི་ཨ་ལུ་འབད་རུང་མ་པ་ལས་ར་ཕར་ཨ་ནི་དཔེ་ཆ་ནང་ལུ་སེམས་འཛུལ་ར་མི་བཏུབ་པས་ལགས། ད་ལཱ་ཅིག་གིས་ར་ཡང་འདི་ཕོརཔ་ཐ་ལི་འཁྱུ་ནི་ཅིག་ཞུ་ཟིན་སྦེ་ཕོན་འདི་ལུ་འདི་ཨ་ལུ་ཅིག་མ་གཞི་གནམ་མེད་ས་མེད་ཚ་གྱང་སྦོམ་འདུག་ཟེར་ཞུ་ནི། ཤེས་ཡོན་འདི་ཤེས་ནི་འདི་ཤེས་པས་ལགས། ད་ཨ་ལུ་གིས་ཁོང་ར་ཁྲིད་ཁྲིད་པའི་གི་རུང་ཨ་ནི་བཟུམ་སྟོན་བཞགཔ་ད་འདི་ཤེས་ཡོན་འདི་ད་ཧབ་སྦྱང་གི་འདི་ཚུ་འདི་ཡར་རྒྱས་འགྱོ་ཡི། ཨིན་རུང་ཉེན་སྲུང་འདི་ཨ་ཙི་ཙི་མེདཔ་བཟུམ་སྦེ་ཚོར་ཡི་ལགས། ག་ཅི་སྦེ་ཟེར་བ་ཅིན་ད་ཨ་ལུ་ལོ་15་མན་ཆད་འབད་བ་ཅིན་ཉེན་སྲུང་འདི་མ་པ་ལས་མེདཔ་བཟུམ་སྦེ་ཚོར་ཡི་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ད་ཨ་ལུ་འདི་མནོ་མ་ཤེས་པར་འབད་ནི་འདི་གིས་ཏེ་རོགས་ག་ཅི་སླབ་པའི་གི་རྗེས་སུ་འབྲང་སྦེ་འགྱོ་ནི་གི་ཉེན་ཁ་ཡང་འདུག། དེ་ལས་རོགས་བུམོ་འབད་བ་ཅིན་ཉེན་ཁ་འདུག་སྨོ་ཤིག་ལགས། ཧེང་སྐལ་ར་དེ་ལས་ཕྱོགས་གཅིག་ཁར་ཏེ་བུ་ཚ་མ་གཞི་དེ་ལས་འདི་ནང་ལུ་ཏེ་ད་རེས་ནངས་པ་གི་ད་ག་ཅི་སྨོ་ལགས་རྩེད་ཆས་མ་འདྲཝ་ལེ་ཤ་འདུག། དེ་ཚུ་ལུ་ཡེངས་མི་ག་ལས་དེ་ལས་དེ་གི་ལྟ་བ་དང་དེ་ནང་གི་འབད་ཐངས་བཅའ་ཐངས་ཚུ་སེམས་ལུ་ང་བཅས་ཨ་ནི་སྒོམ་རྐྱབ་དོ་བཟུམ་སྦེ་ནཱ་སེམས་ལུ་གོམས་ཞིནམ་ལས་ཏེ་ཕམ་ལུ་ཡང་སྟབས་བདེཝ་མ་བདེཝ་ལེ་ཤ་འབྱུང་ནི་གི་ཉེན་ཁ་ལེ་ཤ་འདུག་ལགས། ཉེན་སྲུང་འདི་ཏེ་གནམ་མེད་ས་མེད་ཚ་གྱང་སྦོམ་ཡོད་ཟེར་ཞུ་ནི། བརྒྱུད་འཕྲིན་འདི་ཨ་ལུ་ལུ་མང་ཆེ་ཤོས་ར་ག་ཅི་སྦེ་སྤྲོདཔ་སྨོ་ཟེར་བ་ཅིན་ཨ་ལུ་ངུ་དེ་ལས་རང་ལཱ་གིས་རྩ་མ་ཚུགས་པར་སྡོདཔ་ད་ལུ་ཨ་ལུ་འདི་ཡེངས་ཏེ་གི་སྦེ་བརྒྱུད་འཕྲིན་དང་གཅིག་ཁར་སྦེ་ཨ་ནི་སྦེ་བཞག་པས་ལགས། ཨ་ལུ་དང་གཅིག་ཁར་བརྒྱུད་འཕྲིན་ཅིག་སྤྲོད་ཚུགས་པ་ཅིན་དེ་གིས་ང་བཅས་ལུ་འདི་སྟབས་བདེ་ལགས། ག་ཅི་སྦེ་ཟེར་བ་ཅིན་རང་དང་ཨམ་སྲུ་གཉིས་ཆ་ར་ཡིག་ཚང་ནང་འགྱོ་དགོ་མི་ཅིག་སྦེ་དེ་ལས་ཁྲིད་ཁྲིད་ཡིག་ཚང་གི་ལཱ་མ་རྫོགས་པར་ཁྱིམ་ནང་ཡང་འབག་འོང་དགོཔ་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ཨ་ལུ་ལུ་བརྒྱུད་འཕྲིན་ཅིག་བྱིན་པ་ཅིན་འདི་རང་ལུ་འདི་སྟབས་བདེ་ལགས། ལཱ་འདི་ཚུ་དུས་ཚོད་ཁར་བཟོ་ཚུགས་པས། རང་གི་ལཱ་འདི་ཚུ་ཀྲིག་ཀྲི་སྦེ་འབད་ཐོབ་པས་ལགས། དེ་མེན་ཨ་ལུ་བལྟ་མི་མེད་སྦེ་འབད་སྦེ་ཨ་ལུ་བལྟ་ནི་གི་དོན་ལུ་རང་གི་ལཱ་རྒྱབ་ཁར་བཀོ་བཞག་དགོཔ་ཐོནམ་མས་ལགས། ཨ་ནི་འབད་ནི་འདི་གིས་ང་བཅས་བརྒྱུད་འཕྲིན་འདི་ཨ་ལུ་ལུ་སྤྲོད་པས་ལགས། ཏེ་དུས་དང་བསྟུན་པའི་ཟས་བཟའ་ཟེར་དོ་བཟུམ་སྦེ་དུས་དང་བསྟུན་ཨ་ལུ་ཚུ་ལུ་ཡོངས་འབྲེལ་ལག་ལེན་འཐབ་དགོཔ་འདི་ཡང་ཁག་ཆེཝ་ལས་དེ་ཚུ་དུས་ཚོད་བཟོ་བྱིན་པ་ཅིན་ཕན་ཐོགས་ནི་མས་ཟེར་མནོཝ་མས། ཏེ་ཨ་ལུ་ཚུ་གིས་ཡོངས་འབྲེལ་ལག་ལེན་འཐབ་སྟེ་སྡོདཔ་ད་ཕམ་དང་རྒན་ཤོས་ཚུ་གིས་ལྟ་རྟོག་མ་འབད་བར་སྣང་མེད་སྦེ་བཞག་པ་ཅིན་ཨ་ལུ་ཚུ་གིས་ག་ཐོབ་འབད་དེ་རྩུབ་སྤྱོད་བྱུང་། དེ་ལས་བརྟེན་པའི་ཨ་ལུའི་སེམས་ཁམས་ལུ་ཡང་གནོད་པ་སྦོམ་ཡོདཔ་ལས་ང་བཅས་ར་ག་ར་གིས་ཚ་གྱང་ཐེབས་བཞེས་ཏེ་དེ་བཟུམ་གྱི་རྩུབ་སྤྱོད་འདི་རྩ་མེད་གཏང་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ཨ་ལུ་ཚུ་གིས་ར་འབད་རུང་ཡོངས་འབྲེལ་ལས་བརྟེན་པའི་ཉེན་ཁ་དང་དེ་གི་ཉེན་སྲུང་འབད་དགོ་པའི་སྐོར་ལས་རྒན་ཤོས་ཚུ་ལུ་དྲི་ཞིནམ་ལས་དབྱེ་བ་དཔྱད་ནི་འགན་ཁག་འབག་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དེ་དང་གཅིག་ཁར་ལས་རིམ་གསན་མི་ཡོངས་ལུ་བཀའ་དྲིན་ཆེ། རང་གི་ནོར་བུ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་ཀུན་བཟང་སྟོབས་རྒྱས་ཀྱིས་རྒྱང་བསྒྲགས་ཞུ་གེ། ད་དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྦེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤོ་རོགསཔ་ཚུ་བསྐོ་བཞག་གནང་སྟེ་ལས་དང་གནང་ཡི། ཨོསི་ཊེ་ལི་ཡ་ལུ་ལྷོད་མི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་ས་གི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་བསྐྱེད་མི་ཚུ་ལུ་དཀའ་ངལ་བྱུང་སྟེ་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྦེ་མངའ་གསོལ་འབུལ་བ་ཕུལ་བའི་ཉིནམ་བརྩི་སྲུང་དང་འབྲེལ་སྐུ་དྲུང་གསརཔ་གསུམ་བཀྲ་ཤིས་ལས་དང་གནང་ཡི། ཏེ་སྐུ་དྲུང་ཚུ་ཡང་ཐིམ་ཕུག་ལུང་ཕྱོགས་ཀྱི་སྐུ་དྲུང་ཚོགས་ཆེན་དང་དབང་འདུས་ཕོ་བྲང་གི་སྐུ་དྲུང་ཤག་དེ་ལས་སྤོ་རོགས་ཀྱི་སྐུ་དྲུང་སྤོ་རོགསཔ་ཚུ་ཨིན་པས། དེ་གི་སྐོར་ལས་ཕུརཔ་གིས་སྙན་ཞུ་འབད་མི་ནང་། ཐིམ་ཕུག་སྨད་ཝང་ལས་སྐྱེས་ལོ་49ལང་མི་ཧོ་རྡོ་དེ་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་སྟེ་སྦེ་ལེགས་དར་གནང་ཡི། ཏེ་ཁོ་གིས་སྐྱེས་ལོ་9ལུ་གཞུང་གྲྭ་ཚང་ནང་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྤུ་ན་ཁ་ནཱ་ལེནྡྲ་བཤད་གྲྭ་ནང་ལས་སྦེ་མཐར་འཁྱོལ་ནུག། དེ་གི་ཤུལ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་རྟ་མགོ་སྒྲུབ་སྡེ་ནང་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་བཙན་ཏོ་ལས་སྐྱེས་ལོ་37ལང་མི་བཙན་སྐྱོགས་རིན་ཆེན་ཨིནམ་ད་ཁོ་ཡང་སྐྱེས་ལོ་7ལས་དགེ་སློང་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་གྱི་སྐུ་མཚམས་འདི་སྤུ་ན་ཁ་སྤང་ཁ་དགོན་པ་ལུ་བཅད་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་ཁར་མ་བསྐྱོད་པའི་ཧེ་མ་སྤུ་ན་ཁ་གཞུང་སྦུག་གྲལ་ནང་དགོན་པ་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཤར་གྱི་སྐུ་དྲུང་འདི་སྤུ་ན་ཁ་གླིང་ཕུ་ཁ་ལས་སྐྱེས་ལོ་42ལང་མི་ཨོ་རྒྱན་བསྟན་འཛིན་ཨིན་མས། ཁོ་གིས་སྐྱེས་ལོ་ཆུང་ཀུའི་སྒང་ལས་ར་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་བའི་ཤུལ་གཞུང་གྲྭ་ཚང་གི་སྦུག་གྲལ་ནང་ལུ་ཕྱག་ཞུ་ཡོདཔ་ཨིན་མས། ཁོ་གིས་བསྙེན་མཚམས་ཚུ་ཐིམ་ཕུག་ཧུན་སུར་བཀྲ་ཤིས་སྒང་དགོན་པ་ལུ་བཅད་དེ་ད་རེས་ཀྱི་གོ་གནས་འདི་མ་བསྐྱོད་པའི་ཧེ་མ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རྐང་མགྱོགས་སྦེ་ཕྱག་ཞུ་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལཝ་ད་སྐུ་དྲུང་ཚུ་ཡང་ལོ་ཨ་རྟག་ར་རང་ལུགས་སྔར་སྲོལ་སྦེ་སྦེ་ཕུལ་བའི་ཉིནམ་དེ་ཁར་བསྐྱལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་སྨན་ཁང་རྐྱབ་ནི་གི་དོན་ལས་སབ་ཁྲ་གི་ཁ་གསལ་སྙན་ཞུ་ཚུ་བཟོ་ཚར་ཏེ་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕུལ་ཡོད་མི་འདི་རྒྱ་གར་གཞུང་ལུ་བཏང་ནི་སྦེ་ཡོདཔ་ཨིན་པས། དེ་ཡང་གཟའ་སྤེན་པའི་གི་ཚེ་གསོ་བའི་བློན་པོ་གིས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ཡི། ཏེ་སྨན་ཁང་རྐྱབ་ནི་གི་ལས་འགུལ་འདི་གི་དོན་ལས་མ་དངུལ་གྲོས་འཆར་འདི་དངུལ་ཀྲམ་ཐེར་འབུམ་དྲུག་ཕྱེད་དང་དྲུག་ལྷགཔ་ཅིག་གི་རྩིས་ཨིན་པས། ཏེ་ད་རུང་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་གསརཔ་འདི་ནང་ལུ་སྐལ་ལྡན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་ཏེ་རྐྱབ་འོང་ཟེར་ཨིན་པས། ཏེ་དམིགས་བསལ་གྱི་གསོ་བའི་ཞབས་ཏོག་ཡོད་པའི་གི་སྨན་ཁང་རྐྱབ་ནི་འདི་ད་རེས་གཞུང་གི་ཁས་བླངས་ཚུ་གི་གྲས་ལས་གཅིག་ཨིནམ་ད་སྨན་ཁང་འདི་གྲུབ་པའི་སྒང་ལས་ད་རེས་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚངམ་སྦེ་ཐོབ་མ་ཚུགས་མི་ཚུ་བྱིན་ཚུགས་པའི་གི་རེ་བ་ཡོདཔ་ཨིན་པས། དེ་གི་སྐོར་ལས་གསོ་བའི་བློན་པོ་འདི་ཤོ་ཨམ་གྱིས་གསུངས་མི་ནང་། We are really gearing towards making green hospital ལགས། ཨ་ནི་སཱས་ཊེ་ནེ་བཱལ་ཌི་ཛའིན་གྱི་ཀོན་སེཔཊ་ལགས། ཏེ་ང་བཅས་ཀོ་བིཌ་གི་ཊའིམ་ནང་ལུ་ང་བཅས་ར་ག་ར་གིས་མཁྱེན་ལགས། ཨོག་སི་ཇེན་གྱི་དཀའ་ངལ་འདི་ག་དེམ་ཅིག་ཐོན་ཡི་ག། ཏེ་ཕྱི་ཁ་ལས་འབག་འོང་དགོ་ནི་འདི་གིས་ང་བཅས་ཨོག་སི་ཇེན་ག་དེམ་ཅིག་ང་བཅས་གནམ་མེད་ས་མེད་སི་ཊོག་ཨཔ་འབད་དགོཔ་ཐལ་སོ་ཡི་ལགས། ད་ཨ་ནི་འབད་ནི་འདི་གིས the lesson we have learned is that ཏེ་ང་བཅས་ར་སཱས་ཊེ་ནེ་བཱལ་དགོ་པས་ཟེར། སོ་ང་བཅས་ད་རེས་ཨ་ནི་རྒྱལ་ཡོངས་ནང་སྨན་ཁང་དང་ཕར་ལུང་ཕྱོགས་ཀྱི་སྨན་ཁང་ནང་ལུ་ང་བཅས་ཀྱིས་ཨོག་སི་ཇེན་པི་ལེནཊ་འགོ་བཙུགས་དོ་ལགས། བློན་ཆེན་བློ་གྲོས་ཚེ་རིང་གིས་གཟའ་སྤེན་པའི་གི་ཚེ་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་པའི་ཁར་དེའི་ནང་ལས་ཡང་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། ཏེ་དེ་གིས་སྦེ་ད་རེས་གཞུང་གི་ཁ་ཐུག་ལས་ཁག་འབག་གི་སློབ་དཔོན་ཚུ་གཏན་འཇགས་སློབ་དཔོན་གྱི་གྲངས་སུ་བཙུགས་ནི་གི་ཐབས་ལམ་ཚུ་བལྟ་བའི་བསྒང་ར་ཡོདཔ་སྦེ་གསུངས་ཡི། ཏེ་ད་རུང་བློན་ཆེན་གྱིས་གསུངས་མི་ནང་ཁག་འབག་གི་སློབ་དཔོན་ཚུ་གིས་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ལྕོགས་གྲུབ་སྟོན་དགོ་པའི་ཁར་ཁོང་བ་དྲགཔ་སྦེ་ཡང་འོང་དགོ་ཟེར་ཨིན་པས། ཏེ་བློན་ཆེན་གྱིས་གསུངས་མི་ནང་ད་རེས་སློབ་དཔོན་དགོངས་ཞུ་འབད་མི་གི་ཚད་གཞི་འདི་ཞི་གཡོགཔ་དགོངས་ཞུ་འབད་མི་དང་ཕྱདཔ་ད་ལུ་ཉུང་སུ་སྦེ་ཡོད་ཟེར་གསུངས་ཡི། ཨིན་རུང་སློབ་དཔོན་མ་ལང་པའི་དཀའ་ངལ་འདི་ཨ་རྟག་བཟུམ་སྦེ་ར་ཁག་འབག་གི་སློབ་དཔོན་ཚུ་བཙུགས་ཏེ་སེལ་དོ་ཡོདཔ་ཨིན་པས། ཕྱི་འབྲེལ་དང་ཕྱི་ཚོང་ལྷན་ཁག་གི་སྙན་ཞུ་དང་འཁྲིལཝ་ད་ད་རེས་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་གི་གྲས་ལས་མང་ཤོས་ར་ཨོསི་ཊྲེ་ལི་ཡ་ལུ་ཡོདཔ་ཨིན་པས། ཏེ་ད་རེས་འབྲུག་མི་མང་ཤོས་ཅིག་གིས་ར་ཨོསི་ཊྲེ་ལི་ཡ་ལུ་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ད་དེ་སྦེ་གཏན་འཇགས་སྡོད་ནི་གི་གོ་སྐབས་ཐོབ་པ་ཅིན་མི་ངོམ་དེ་གིས་རྒྱལ་ཁབ་འདི་ནང་ནམ་ར་སྡོད་དགོ་རུང་སྡོད་ཆོག་ནི་དང་ཁོང་རའི་བཟའ་ཚང་གི་འཐུས་མི་ཚུ་ཡང་ཨོསི་ཊྲེ་ལི་ཡ་ལུ་ལེན་ནི་དེ་ལས་རྒྱལ་ཁབ་འདི་ནང་གི་རྒྱལ་ཡོངས་གསོ་བའི་ལམ་ལུགས་ནང་ལུ་འཛུལ་ཆོག་ནི་དང་རྒྱུ་དངོས་ཚུ་ཉོ་ནི་གི་དོན་ལས་སྐྱིན་འགྲུལ་ཚུ་ཡང་ཐོབ་ཚུགས་ནི་ཨིན་པས། དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། འདས་པའི་ལོ་ཚུ་ནང་འབྲུག་མི་ལེ་ཤ་ཅིག་ར་ཨོསི་ཊྲེ་ལི་ཡ་ལུ་ཆོས་ལྟ་བ་དང་ལཱ་འབད་ནི་གི་དོན་ལས་འགྱོ་འགྱོ་ས་ར་ཡོདཔ་ཨིན། ཨིན་རུང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་རྒྱལ་ཁབ་འདི་ནང་ལུ་ར་སྡོད་ཆོག་པའི་ཆོག་ཐམ་ལེན་ནི་གི་གདམ་ཁ་རྐྱབ་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་གི་དོན་ལས་འབྲུག་མི་མང་ཤོས་ཅིག་གིས་ར་གསོ་བ་དང་བཟོ་རིག་དེ་ལས་འཕྲུལ་རིག་དང་འབྲེལ་བའི་གཞན་མི་ཆོས་ཚན་ཚུ་ནང་དཔེ་ཆ་ལྟ་མི་གི་གྱངས་ཁ་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། The Bhutanese who are on PR would rather like to invest in Australia, not because འབྲུག་མི་ནང་ལུ་ཁྱིམ་ཉོ་མི་འདི་ཡང་བདུན་ཕྲག་ཨ་རྟག་ར་ཁྱིམ་གྱི་ཁང་གླ་སྤྲོད་མི་འདི་བ་ཁྱིམ་ཉོ་མི་འདི་དྲག་པས། དེ་ཡང་ཁྱིམ་ཉོ་ད་པ་ཅིན་ཁྱིམ་གྱི་ཁང་གླ་སྤྲོད་མ་དགོ་པའི་ཁར་ཤུལ་ལས་རང་དགོངས་ཞུ་འབད་བའི་སྐབས་ལུ་དང་ལོག་འབྲུག་ལུ་འོང་དགོ་པ་ཅིན་ཁྱིམ་འདི་བཙོང་སྟེ་དེ་ནང་ལས་ཐོབ་པའི་མ་དངུལ་འདི་བསགས་བཞག་ཚུགས་པས། The mortgage payment would be around $400. So considering the rental, it's kind of rental savings. ཡར་ལས་འོང་མི་འདི་ཚུ་གིས་ད་ག་ར་ཁོང་ར་གི་ལཱ་གཡོག་འདི་ཚུ་བཀོ་བཞག་སྦེ་ནཱ་ལུ་དེ་ཚུ་ར་ཏེ་ཨིང་སྐད་ནང་འབད་བ་ཅིན་པི་ཨར་སླབ་མི་སྨོ། པི་ཨར་ཐོབ་ནི་གི་དོན་ལུ་ཏེ་ནཱ་འོང་། དེ་ལས་ཁོང་འདི་ཚུ་གིས་ད་ཡར་ལས་དཔེ་ཆ་ལྟ་ནི་འདི་ཚུ་ཡང་ག་ར་པི་ཨར་གྱི་ནང་ཨ་ནི་པི་ཨར་གྱི་ལིསཊ་ནང་ཚུད་མི་འདི་ཚུ་བལྟ་བར་འོང་མས་པ། ཏེ་དེ་ཡང་དང་པ་ཟེརཝ་ད་ཁོང་ར་གི་མི་ཚེ་འདི་ཏེ་ཨ་ནི་ཡ་འབྲུག་རྒྱལ་ཁབ་དང་གཅིག་ཁར་ཕྱདཔ་ད་ནཱ་ཧེང་སྐལ་ཏེ་ཨ་ཙི་ཨ་ནི་ལག་ཤ་རི་ལའིཕ་འདི་ཚུ་དགོ་ནི་གི་དོན་ལུ་སྦེ་ཨིན་མས་པ། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་འབྲུག་མི་གཏན་འཇགས་ཨོསི་ཊྲེ་ལི་ཡ་ལུ་སྡོད་ནི་གི་དཔའ་བཅམ་པ་ཅིན་དངུལ་གྱི་དཀའ་ངལ་ཐོན་འོང་ཟེར་གསུངས་ཡི། ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་འབད་འབད་ཡར་འགྱོ། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་མི་དེ་སྦེ་འགྱོ་མི་འདི་བཀག་ནི་གི་ཐབས་ཤེས་ཟེར་རུང་ད་རིས་གཞུང་གི་ཁ་ཐུག་ལས་ལེགས་སྒྱུར་འབད་མི་འདི་ཨིནམ་སྦེ་གསུངས་ཡི། ཏེ་ད་རིས་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ཐོ་བཀོད་འབད་དེ་ཡོད་མི་དང་འཁྲིལཝ་ད་རྒྱལ་ཁབ་113ནང་ལུ་འབྲུག་མི་32,200ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་འབྲུག་མི་མཐོ་ཤོས་ར་ཨོསི་ཊེ་ལི་ཡ་ལུ་11000་དེ་ཅིག་དང་དེ་གི་འོག་ལས་ར་རྒྱ་གར་ལུ་འབྲུག་མི་9500་ལྷགཔ་ཅིག་ཡོད་མི་འདི་ཨིན་མས། དེ་ལས་འབྲུག་མི་ཉུང་ཤོས་ར་འཇར་མ་ནི་ལུ་ཨིནམ་ད་དེ་ཡང་རྒྱལ་ཁབ་དེ་ནང་འབྲུག་མི་100་ལྷགཔ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་དོབ་ཤར་རི་རྒེད་འོག་ནང་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་གྱི་ལཱ་གི་ལས་འགུལ་གྱི་ནང་ལས་ད་རེས་དགུན་ལུ་མེ་ཏོག་ཀོ་པི་ཀེ་ཇི་6000་དེ་ཅིག་བཏོན་ཚུགས་པའི་གི་དམིགས་གཏད་བསྐྱེད་དེ་འབད་འདུག། ཏེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ད་རེས་དགུན་གནམ་གཤིས་བསིལ་དྲགས་ཡོད་དེ་འབད་རུང་ཁོང་གིས་དམིགས་གཏད་བསྐྱེད་མི་ཚུ་འགྲུབ་ཚུགས་ཟེར་ཨིན་པས། ཏེ་སྔོ་ཚལ་ཤེལ་ཚེམ་ཚུ་ཡང་ཚོད་བསྲེ་མ་ཐོན་པའི་གི་དུས་ཚོད་ཁར་ལུ་ཚོད་བསྲེ་བཏོན་ནི་གི་དོན་ལས་ན་ཧིང་ལས་རྐྱབ་ཡོདཔ་ད་ད་རེས་སྔོ་ཚལ་ཤེལ་ཚེམ་འདི་འཐུས་མི་གསུམ་གྱིས་བལྟ་དོ་ཡོདཔ་ཨིན་པས། ཏེ་སྔོ་ཚལ་ཤེལ་ཚེམ་འདི་ནང་ད་རེས་ནངས་པ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་ཏེ་ཚོད་བསྲེ་ཚུ་ཡང་སྤྱི་ཟླ་གསུམ་པ་ཚུན་ཚོད་ལུ་ལང་ཚུགས་པའི་གི་རེ་བ་ཡོདཔ་ཨིན་པས། དེ་བཟུམ་སྦེ་ན་ཧིང་ལས་འགུལ་འདི་གི་ནང་ལས་རླངས་བུན་དང་ཀེ་ཇི་8000་བཏོན་ནི་སྦེ་དམིགས་གཏད་བསྐྱེད་ས་ལས་ཀེ་ཇི་20000་མ་ལངམ་ཅིག་བཏོན་ཚུགས་ཏེ་འབད་འདུག། ཏེ་རླངས་བུན་དང་ཚུ་ཡང་མང་ཤོས་ཅིག་ར་སྤ་རོ་དང་ཐིམ་ཕུག་དེ་ལས་ཆུ་ཁ་དང་བསམ་རྩེ་ལུ་བཙོང་ཡོདཔ་ཨིན་པས། ཏེ་སོ་ནམ་གྱི་ལས་འགུལ་འདི་ཡང་ད་རེས་ནངས་པ་ན་གཞོན་ཚུ་སོ་ནམ་གྱི་ལཱ་ལུ་དང་དོད་བསྐྱེད་བཅུག་ནི་དང་ཧེ་མ་ལས་སོ་ནམ་གྱི་ལཱ་འབད་མི་ཚུ་གིས་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཧེང་སྐལ་ར་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་གཞི་བཙུགས་འབད་དེ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་ལྷབ་ས་གི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་དོད་བསྐྱེད་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་རེས་རྫོང་ཁག་འདི་ནང་གི་མི་ཚུ་སྣུམ་འཁོར་ལྷབ་པར་ཉེ་འདབས་ཀྱི་རྫོང་ཁག་ཚུ་གི་ནང་ལས་ཕར་འགྱོ་དོ་ཡོདཔ་མ་ཚད་ལ་ལུ་ཅིག་ཁོང་རའི་ནང་མི་བཟའ་ཚང་དང་ལྟ་རྟོག་ས་ཚུ་ལས་ཡང་ལྷབ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མི་ནང་རྫོང་ཁག་ནང་ལུ་དེ་བཟུམ་མའི་གི་མཐུན་རྐྱེན་མེད་པའི་སྒང་ལས་སྣུམ་འཁོར་ལྷབ་པར་ལཱ་ཁག་སྦེ་དགེ་ལེགས་ཕུག་དང་ཡང་དབང་འདུས་ཕོ་བྲང་ལུ་འགྱོ་དགོཔ་ལས་དེ་གི་དོན་ལུ་ཟད་འགྲོ་ཡང་མཐོ་སུ་སྦེ་གནསཔ་མས་ཟེར་ཨིན་པས། ཏེ་ད་རུང་མི་ལ་ལུ་ཅིག་རྫོང་ཁག་འདི་ནང་དེ་བཟུམ་མའི་གི་མཐུན་རྐྱེན་ཚུ་མེད་པའི་སྒང་ལས་ཁྲོམ་སྦོམ་སར་གནས་སྤོ་འགྱོ་དོ་ཡོདཔ་ལས་རྫོང་ཁག་འདི་གི་ནང་ལུ་ཁག་ཆེ་བའི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་བས་ཟེར་བཤད་ཅི། ཏེ་རྩི་རང་ལུ་སྣུམ་འཁོར་སྦྱོང་བརྡར་འབད་མི་པད་ཁ་ཅིག་ཡོད་དེ་འབད་རུང་པད་ཁ་འདི་གིས་སྦྱོང་བརྡར་འབད་ས་གི་ས་གོ་ས་ཆ་ཌེ་སི་མཱལ་39པའི་ཁྱད་ཚད་ཚང་དགོཔ་ཡོད་མི་འདི་ཚུ་སྒྲུབ་མ་ཚུགསཔ་ལས་ཆ་མེད་བཏང་ནུག། ཨིན་རུང་སྦྱོང་བརྡར་པད་ཁ་གི་ཇོ་བདག་དེ་གིས་འཕྲལ་ཁམས་ཅིག་ཁར་དྲང་ཕུ་ཁྲོམ་གྱི་སྦོ་ལོགས་ཁ་ལུ་ས་ཆ་ཌེ་སི་མཱལ་50་ལེན་ཏེ་སྦེ་ལྷོད་ཡི་ཟེར་ཨིན་པས། ཏེ་ད་རུང་པད་ཁ་དེ་གིས་ཁོང་གི་ཚོང་འབྲེལ་འདི་ཟླ་ངོ་དག་པ་ཅིག་ནང་ས་གོ་ཚུ་ཐང་སྦེ་བཅད་པའི་ཤུལ་ལུ་ལོག་སྟེ་ར་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་ཨིན་པས། ཏེ་དེ་འབདཝ་ལས་ཏེ་ད་རེས་བཟུམ་སྦེ་ཟླཝ་དག་པ་ཅིག་གི་རྒྱབ་ལས་རྩི་རང་ལུ་སྣུམ་འཁོར་ལྷབ་ནི་གི་དང་འདོད་ཡོད་མི་ཚུ་སྣུམ་འཁོར་ལྷབ་པར་ལཱ་ཁག་སྦེ་བཞེས་མི་རྫོང་ཁག་ཚུ་གི་ནང་ལུ་འགྱོ་དགོཔ་མི་ཐོན་ནི་ཨིན་པས། པདྨ་དགའ་ཚལ་ལུ་འཕྲལ་མགྱོགས་ར་ལྟ་བཤལ་འོང་ས་གི་ས་གོ་ཅིག་སྦེ་བཟོ་ནི་སྦེ་ལྷོདཔ་ཨིན་པས། ཏེ་དེ་ཡང་རྫོང་ཁག་འདི་ནང་ལུ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཡོད་པའི་གི་གནས་ཀྱི་ས་གོ་འདི་ཡར་དྲག་བཏང་མི་ག་ཡོད་ནི་དེ་གིས་ཨིན་པས། ཏེ་གནས་ཡར་དྲག་བཏང་ནི་གི་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ས་གནས་ནང་ལུ་སྡོད་མི་ཚུ་གིས་གནས་ཀྱི་འོང་འབབ་བཟོ་ནི་གི་གོ་སྐབས་ཐོབ་ཚུགས་ནི་ཨིན་པས། ཨིན་རུང་ད་རེས་གནས་ཀྱི་ས་གོ་འདི་ལེགས་ཤོམ་སྦེ་གོང་འཕེལ་མ་བཏང་པར་ཡོད་ནི་དེ་གིས་གནས་མཇལ་མི་དེ་ཅིག་ར་འོང་ནི་མེདཔ་ཨིན་པས། ཏེ་གུ་རུ་རིན་པོ་ཆེ་གི་གནས་འདི་ཡང་ངམ་ངམ་ཁྲོམ་ཁ་ལས་ཀི་ལོ་མི་ཊར་21་ལྷགཔ་ཅིག་གི་ས་ཁར་ལུ་ཆོས་འཁོར་གླིང་རྒེད་འོག་ལྟེ་བའི་གི་ལམ་བདའ་ཆགས་ཏེ་ཡོད་རུང་ད་རེས་མི་མང་ཤོས་ཅིག་གིས་ར་གནས་འདི་ཡོདཔ་མེདཔ་ར་མ་ཤེསཔ་ལས་གནས་མཇལ་མི་དེ་ཅིག་ར་མེདཔ་ཨིན་པས། ཏེ་གནས་འདི་སྤྱི་ལོ་2006་ལུ་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་ངོས་འཛིན་མཛད་གནང་ནུག། ཏེ་དེ་དང་གཅིག་ཁར་ད་རེས་གནས་མཇལ་བར་འོང་མི་ཚུ་གི་དོན་ལུ་དམིགས་ཏེ་ཆོས་འཁོར་གླིང་ལས་སློབ་དཔོན་ནོར་བུ་རྒྱལ་མཚན་གྱིས་འགོ་འདྲེན་འཐབ་སྟེ་གནས་ཀྱི་ས་གོ་རྒྱ་སྐྱེད་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ད་རུང་ཁོ་གིས་གནས་མཇལ་བར་འོང་མི་དམིགས་བསལ་གྱི་རྒས་ཤོས་དང་ཨ་ལུ་ཚུ་བྱག་གུ་ལས་འབོ་འགྲིལ་ནི་གི་ཉེན་ཁ་མེདཔ་སྦེ་ཨེ་ཁུ་ཚུ་བཙུགས་ཏེ་འབད་འདུག། ཏེ་གནས་ཀྱི་ས་གོ་འདི་ནང་སྐྱེལ་འདྲེན་གནས་སྟངས་ཡང་ལེགས་ཤོམ་ཡོདཔ་ལས་ད་རེས་གནས་ཀྱི་ས་གོ་རྒྱ་སྐྱེད་འབད་མི་དེ་གིས་སྐྱེལ་འདྲེན་ལྟ་བཤལ་གོང་འཕེལ་བཏང་ནི་གི་ནང་ལུ་ཡང་ཕན་ཐོགས་ཚུགས་པའི་གི་རེ་བ་ཡོདཔ་ཨིན་པས། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་ལུ་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་བ་ཅིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་སྐུ་དྲུང་ཚོགས་ཆེན་དང་སྐུ་དྲུང་ཤག་དེ་ལས་སྐུ་དྲུང་སྤོ་སྒྲུབ་ཚུ་བསྐོ་བཞག་གནང་སྟེ་ལས་དར་གནང་ཡི། ཨོསི་ཊེ་ལི་ཡ་ལུ་ཡོད་པའི་འབྲུག་མི་མང་ཤོས་ཅིག་གིས་ར་འོང་འབབ་ཀྱི་ཁེ་ཕན་ལུ་བལྟ་སྟེ་རྒྱལ་ཁབ་འདི་ནང་གཏན་འཇགས་སྡོད་ནི་གི་གདམ་ཁ་རྐྱབ་དོ་ཡོདཔ་ཨིན་པས། རྩི་རང་ལུ་སྣུམ་འཁོར་བཏང་ནི་གི་ལྷབ་སའི་སྦྱོང་བརྡར་ལྟེ་བ་མེད་ནི་དེ་གིས་སྣུམ་འཁོར་ལྷབ་ནི་གི་དང་འདོད་ཡོད་མི་ཚུ་དཀའ་ངལ་བྱུང་དོ་ཡོདཔ་ཨིན་པས། ད་འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་ཕྱོགས་དང་བྱང་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་གི་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་དེ་འབད་འདུག་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་ཤུལ་ལས་རྒྱང་བསྒྲགས་ཀྱི་ལས་རིམ་ཚུ་འཕྲོ་མཐུད་དེ་གསན་ཚུགས་ཟེར་ཞུ་ནི། བཀྲ་ཤིས་ཕུན་